ལགས། ད་ད་རིས་ང་བཅས་མི་མང་རྩོད་འགྲན་གྱི་ལས་རིམ་ལགས། རྒྱལ་ཡོངས་ཚོགས་འདུ་གི་ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཏེ་འགོ་ཐོག་བཙག་འཐུ་གི་དོན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་འགོ་འདྲེན་འཐབ་སྟེ་སྦེ་ཏེ་ད་ཕུལ་དོ་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་ཏེ་ང་བཅས་ནཱ་ཧཱ་རྫོང་ཁག་ནང་ལུ་ཏེ་འདེམས་ཁོངས་གཉིས་འདུག་ལགས། འདེམས་ཁོངས་གཉིས་ཡོད་པའི་གི་གྲས་ལས་བྱི་དཀར་མཚོ་དབུས་གསུམ་འདེམས་ཁོངས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ནཱ་ཨོ་རྒྱན་རྡོ་རྗེ་འབྲིང་རིམ་སློབ་གྲྭ་ཏེ་བར་མའི་གི་སྤྱི་དོན་ཁང་ནང་ལུ་སྦེ་ཕུལ་དོ་ཞུ་གེ་ལགས། ད་ཨ་ནི་ལས་རིམ་འདི་ཏེ་ནཱ་ལས་མར་ལུ་ཕུལ་ནི་འགོ་བཙུགསཔ་དང་གཅིག་ཁར་སྦེ་ལས་རིམ་གཟིགས་པ་ལུ་ནཱ་དངོས་སུ་སྦེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་མི་གི་འགོ་དཔོན་ཚུ་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་བྱི་དཀར་མཚོ་དབུས་གསུམ་དང་དེ་ལས་གཞན་མི་གི་སྤྲོ་བ་ཡོད་མི་གི་ཏེ་མི་སེར་ལེ་ཤ་ཅིག་ར་ཏེ་དོན་རྐང་ཚུ་སྦེ་ར་ཏེ་གནམ་གཤིས་བསིལ་ཏེ་སྦེ་དེ་འབད་རུང་ཏེ་དེ་ལུ་མ་འཚེར་བར་ཞིནམ་ལས་སྤྱི་དོན་ཁང་འདི་ནང་ལུ་ཏེ་ད་བྱོན་གནང་མི་ལུ་ང་རའི་ཁ་ཐུག་ལས་དགའ་ཚོར་སྦོམ་ཡོད། བྱོན་པ་ལེགས་སོ་ཞུ་ནི། དེ་དང་འབྲེལ་ཏེ་སྦེ་ང་བཅས་ཀྱི་ལས་རིམ་འདི་དངོས་མཐོང་སྦེ་རྒྱང་མཐོང་དང་པ་རྒྱང་མཐོང་གཉིས་པ་རྒྱང་བསྒྲགས་རེ་ཌི་ཡོ་དང་པ་རྒྱང་བསྒྲགས་རེ་ཌི་ཡོ་གཉིས་པ་དེ་གིས་མ་ཚད་པར་ཞིནམ་ལས་དེ་གི་ཡོངས་འབྲེལ་དེ་གི་བརྒྱུད་ལམ་ཆ་མ་ཚུགས་པའི་ས་གོ་ནང་ཕར་ལུ་སྟབས་བདེ་ཏོག་ཏོ་སྦེ་གཟིགས་ཚུགས་ནི་གི་དོན་ལུ་སྟབས་བདེ་ཏོག་ཏོ་སྦེ་མཁྱེན་ཚུགས་ནི་གི་དོན་ལུ་གསན་ཚུགས་ནི་གི་དོན་ལུ་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ཕར་ལུ་ཕུལ་དོ་ཞུ་གེ་ལགས། ཡུ་ཊུབ་ནང་ལུ་ཕུལ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་གི་བརྒྱུད་ལམ་ཚུ་ག་ར་ལག་ལེན་འཐབ་སྟེ་གི་སྦེ་ལག་ལེན་མཛད་དེ་གི་སྦེ་ཏེ་ད་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་ནཱ་བྱི་དཀར་མཚོ་དབུས་གསུམ་གྱི་མི་མང་རྩོད་འགྲན་གྱི་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ཏེ་ད་ལཱ་འབད་དེ་ཕྱེད་ཀ་ཡོདཔ་ད་ལུ་འགོ་བཙུགསཔ་འདྲཝ་ཅིག་འབད་བ་ཅིན་མཛེས་ཏོག་ཏོ་ཅིག་མི་མཐོང་མས། ལོགས་སུ་སྦེ་ག་ནི་ཡང་མི་ཞུ་ལགས། ང་རའི་ཁ་ཐུག་ལས་ང་རའི་ཁ་ཐུག་ལས་ཞུ་དགོཔ་འདི་ར་ནཱ་ངོ་ཚབ་འདི་ཚུ་ལུ་ངོ་ཚབ་འདི་ཚུ་ལུ་ད་ཅི་ལས་ང་ར་གིས་ཧིང་སངས་ས་སྦེ་ཞུ་ཚར་ཡི། ག་དེམ་ཅིག་ང་ལས་དྲག་སྦེ་ད་རུང་ནཱ་ངོ་ཚབ་འདི་ཚུ་གིས་ལེགས་ཤོམ་སྦེ་མཁྱེན་མས་ལགས། ག་ར་ཐུགས་ལུ་ཚ་གྱང་བསྣམས་ཞིནམ་སྦེ་ཏེ་ལས་རིམ་འདི་ཚུ་ཧེ་མ་ལས་གཟིགས་ཏེ་སྦེ་བཞུགས་ནུག། དེ་འབདཝ་ལས་བརྟེན་ཏེ་སྦེ་ནཱ་བུ་ག་ར་བཀའ་དྲིན་ཆེ་ཞུ་ནི་ལགས། ང་ར་གིས་ནཱ་ལས་ཟུར་བཏོནམ་ཅིག་ནཱ་བུ་ལེགས་ཧ་གོ་ཚུགས་པའི་བཀའ་དྲིན་ཆེ་ཞུ་ནི། ད་འདི་དང་འབྲེལ་ཏེ་གི་སྦེ་ཏེ་ད་ལས་རིམ་གྱི་སྒྲིག་བཀོད་དང་འཁྲིལ་སྦེ་འབདཝ་ད་ལུ་ཁོང་ར་ངོ་ཚབ་ལྔ་སྲིད་ཚོགས་ལྔ་གི་ངོ་ཚབ་ལྔ་ནཱ་ལུ་བཞུགས་ཏེ་སྦེ་ཡོད། རྒྱལ་གྱི་རིམ་པ་སྤྱིར་བཏང་གི་ལམ་ལུགས་དང་འཁྲིལ་ཏེ་གི་ར་ཏེ་ཕུལ་ཏེ་ཡོད། ཏེ་དེ་ཚུ་གི་ངོ་སྤྲོད་ཅིག་ང་ར་གིས་ཕུལ་དགོཔ་ཡོད་ལགས། ད་ཨ་ནི་ཚུ་ང་ནཱ་མར་ལྷག་སྟེ་སྦེ་ཕུལ་གེ་ཞུ་ནི། རྒྱལ་གྱི་རིམ་པ་དང་པ་ནང་ལུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལྷུན་གྲུབ་དབང་འདུས། ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་ཏེ་ལས་སྦྱོར་བ་སྦེ་ཕྱག་ཞུ་སྟེ་ཡོད་པའི་ཁར་ལུ་ཞིབ་རོགས་ལས་སྦྱོར་བ་སྦེ་ཕྱག་ཞུ་སྟེ་ཡོད་པའི་ཁར་ལུ་ཏེ་ཚོང་ལཱ་འཐབ་སྟེ་གི་སྦེ་ནཱ་ཧཱ་ཁྲོམ་ཁ་ལུ་སྡོད་ནུག་ཟེར་ཞུ་ནི་ལགས། རྒྱལ་གྱི་རིམ་པ་གཉིས་པ་ནང་ཡོད་མི་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཚེ་རིང་རྡོ་རྗེ། ཤེས་ཚད་འདི་མཐའ་འཁོར་གནས་སྟངས་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་མཇུག་འདི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཁྲི་འཛིན་འོགམ་སྦེ་ལོ་ལྔ་ཕྱག་ཞུ་ནུག་ཞུ་ནི། རྒྱལ་གྱི་རིམ་པ་གསུམ་པ་ནང་བཞུགས་མི་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཟླ་བ་རྒྱལམོ། ཏེ་མོ་གི་ཤེས་ཚད་འདི་འབད་བ་ཅིན་བརྡ་བརྒྱུད་ནང་ལུ་པོསཊ་གྲེ་ཇུ་ཨེཊ་ཀྱི་ཤེས་ཚད་འདུག་ཞུ་ནི་ལགས། དེ་ལས་ཉམས་མྱོང་འདི་བརྡ་བརྒྱུད་སྦེ་ཕྱག་ཞུ་སྟེ་ཡོད་པའི་གི་ཉམས་མྱོང་འདུག་ཞུ་ནི། རྒྱལ་གྱི་རིམ་པ་བཞི་པ་ནང་ལུ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཉིམ་སྒྲོལམ། ཤེས་ཚད་འདི་འབྲུག་དང་ཧི་མ་ལ་ཡ་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་སློབ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། རྒྱལ་གྱི་རིམ་པ་ལྔ་པ་ནང་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨོ་རྒྱན་བསྟན་འཛིན། ཤེས་ཚད་འདི་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་ཧཱ་རྫོང་ཁག་བྱི་དཀར་མཚོ་དབུས་གསུམ་གྱི་འདེམས་ཁོངས་ཀྱི་ནང་ལས་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ལོ་ལྔ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། ཨ་ནི་ནཱ་གི་ཁོང་གི་ངོ་ཚབ་འདི་ཚུ་གི་མཚན་སྐུ་ཡོན་མཐོ་ཤོས་འདི་དེ་ལས་དེ་བཟུམ་སྦེ་མཇུག་གི་ཕྱག་ལཱ་གནང་སྟེ་ཡོད་པའི་གི་ཉམས་མྱོང་འདི་གཞི་བཞག་སྟེ་སྦེ་ང་བཅས་ཞུ་དགོ་པའི་སྒྲིག་གཞི་ནང་ཡོད་ལགས། ཨ་ནི་ང་གིས་ནཱ་ལུ་ཞུ་མི་ཨིན་ཞུ་ནི། ད་རིམ་པ་དང་པ་ནང་ལུ་ལས་རིམ་རིམ་པ་དང་པ་འདི་ནང་ལུ་ཏེ་སྐར་མ་བཞི་གི་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་གསལ་བཤད་གནང་ནི་གི་གོ་སྐབས་འདི་རྒྱལ་གྱི་རིམ་པ་དང་འཁྲིལ་ཏེ་གི་སྦེ་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཕུལ་གེ། སྐར་མ་བཞི་གི་གོ་སྐབས་བཞེས་གནང་ལགས། ད་རེས་ཚོགས་ཁང་འདི་ནང་ཚོགས་གནང་མི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་ལས་ཁུངས་ཁག་གི་འགོ་དཔོན་རྣམས་དང་ཉེ་ཧཱ་པའི་གི་ཕམ་སྤུན་ཆ་གཉེན་ཉེཝ་ལྟ་རྟོག་ཚ་འདི་གིས་མ་ཚད་རྒྱལ་ཁབ་ཕྱི་ནང་མེད་པ་ལས་རྒྱང་མཐོང་གཟིགས་བཞུགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། སྐྱིད་པོ་དབང་ཆེ་མི་ཅིག་ལུ་བལྟ་བ་ཅིན་གཅིག་བ་གཅིག་དབང་ཆེཝ། བསོད་ནམས་ཆེ་མི་ཅིག་ལུ་བལྟ་བ་ཅིན་གཅིག་བ་གཅིག་བསོད་ནམས་ཆེ་བའི་གི་སྦུག་ན་ལས་གང་ཟག་ཕལ་པ་ང་ར་བཟུམ་ཅིག་གི་གདོང་ཁ་ལུ་ཐོན། ཐོན་པའི་གི་མཐའ་མ་ལུ་ངེད་ཚོགས་པའི་གི་ཁས་བླངས་གསལ་བསྒྲགས་བཀོད་བསྒྲགས་འབོད་ཚིག་སྔར་ལས་དྲག་པའི་གི་འབྲུག་ཡུལ་དམངས་གཙོ་ཚོགས་པའི་གི་དམ་བཅའ་ཟེར་མི་འདི་བརྗོད་ཐོག་ལས་བསོད་ནམས་ཅན་གྱི་སྐྱེས་བུ་ཡོངས་ཀྱི་ཐོས་བསམ་སྒོམ་གསུམ་ཚུ་ང་གིས་བཀུག་ནི་ཟེརཝ་ད་ལུ་ག་དེ་སྦེ་བཀུག་ཚུགས་འོང་ག་ཟེར་མནོ་སྟེ་གི་ཐེ་ཚོམ་ཟཝ་མས་ཟེར་ཞུ་དོ། འདི་འབདཝ་ལས་བརྟེན་ཏེ་གི་བཀུག་མ་ཚུགས་པའི་གི་བྱ་བ་ལུ་ཡར་སོངམ་བཟུམ་ཅིག་འབད་བ་ཅིན་མཛད་པ་རྒྱ་མཚོ་ལྟ་བུ་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཐུགས་ཀྱི་ཚ་གྱང་མི་སེར་གྱི་ཞི་བདེ་དང་བདེ་སྐྱིད་ཀྱི་ ཐབས་བྱུས་དང་ཐབས་ལམ་ག་དེ་སྦེ་སྟོན་པ་ཅིན་དྲག་ག་ཟེར་མནོ་བའི་གི་ཐུགས་ཀྱི་ཚ་གྱང་རི་བཟུམ་སྦེ་དུས་དང་ཉིན་མཚན་མེད་པར་གནམ་གནམ་ས་ར་བཞུགས་ཏེ་ཡོད་མི་མི་དབང་མངའ་བདག་རིན་པོ་ཆེ་མཆོག་གི་ཞལ་ལས་ཡང་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ལམ་ཁ་བརྗེ་ཅིག་ནང་ལྷོད་དེ་ཡོད། ད་ཚར་གཅིག་འཛོལ་སོངམ་བཟུམ་ཅིག་འབད་བ་ཅིན་ལོག་བཅོ་ཁ་རྐྱབ་ཚུགས་པར་ལཱ་ཁག་འོང་། དེ་འབདཝ་ལས་བརྟེན་ཏེ་གིས་ང་བཅས་ར་མི་སེར་ག་ར་གིས་རིགཔ་བསྒྲིམས་ཏེ་གིས་དྲནམ་བཏོན་ཏེ་གིས་རྒྱབ་ཁ་ལས་འདྲེ་གིས་རྟིང་བདའ་འོང་དོ་བཟུམ་སྦེ་སྒྲུབ་དགོ་ཟེརཝ་ད་ལུ་སྒྲུབ་ཚུགསཔ་བཟུམ་ཅིག་འབད་བ་ཅིན་གོང་འཕེལ་གྱི་གོམ་པ་འདི་མདུན་དུ་སྤོ་ནི་ལུ་ཐེ་ཚོམ་མེད་ཟེར་གསུངམ་ད་ལུ་དུས་ཀྱི་འཕོ་འགྱུར་དང་བསྟུན་པའི་གི་སྐྱེས་བུ་ཚུ་ང་བཅས་ཆ་ཁྱབ་འབདཝ་ལུ་བརྟེན་ཏེ་གིས་ང་ར་ཡང་མི་ཆུང་གི་སེམས་ཆུང་མནོ་སེམས་ཆུང་པ་ར་རྐྱབ་སྟེ་གིས་སྡོད་པ་མི་བཏུབ་པས་ཟེར་མནོ་སྟེ་གིས་ང་ར་མི་སེར་དམངས་ཀྱི་སྐུ་མདུན་ལུ་ལོ་ན་རྒསཔ་ཟེར་སླབ་མ་ཐལ་གཞོན་ཟེར་མར་མ་ལུས་པར་སྡོད་པའི་གི་གནས་སྐབས་འདི་ནང་ལུ་དང་པ་དཔལ་ལྡན་འབྲུག་པའི་གི་རྒྱལ་ཁབ་དང་གཉིས་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་གསུམ་པ་ཧཱ་པའི་གི་མི་སེར་ཡོངས་ཀྱི་མི་སྡེ་ལུ་ཕནམ་ཅིག་འབད་མི་ཚུགས་ག་ཟེར་མནོ་སྟེ་གིས་གདམ་འཐུ་གི་དོན་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་དོ། ད་ཁས་བླངས་གསལ་བསྒྲགས་ཀྱི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་དཔལ་འབྱོར་གྱི་གནས་ཚད་འདི་ཉམས་སུ་ཅིག་སྦེ་ཡོདཔ་ལུ་བརྟེན་ཏེ་གིས་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དཔལ་འབྱོར་ལེགས་བཅོས་འབད་དེ་སྒྲིང་སྒྲིང་བཟོ་ནི་ལུ་གྲ་སྒྲིག་འདུག་ཟེར་ཞུ་གེ། ཤེས་རིག་གི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་སློབ་དཔོན་འདི་ཚུ་ལཱ་འབདཝ་ད་ལུ་སྟབས་མ་བདེ་སི་སི་ང་བཅས་ར་སློབ་དཔོན་གྱི་བློ་སྤོབས་འདི་ཡར་སེང་འགྱོ་མ་ཚུགས་པར་ཨ་ལུ་གི་སེམས་ཤུགས་ལུ་ཡང་ཉམས་ཨ་ལུ་གི་སྤུས་ཚད་འདི་ཡང་ཉམས་སུ་ཅིག་འགྱོཝ་མེན་ན་ཟེར་མནོ་ང་ར་གི་སེམས་ཁ་ལུ་འཆརཝ་མས་ཟེར་ཞུ་གེ། དེ་འབདཝ་ལུ་བརྟེན་ཏེ་གིས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཐབས་ལམ་དང་ཐབས་བྱུས་བརྩམ་ཐོག་ལས་ང་བཅས་ར་ཤེས་རིག་གི་སྤུས་ཚད་འདི་ལེགས་བཅོས་འབད་དེ་ཡར་དྲག་བཏང་ནི་ལུ་གྲ་སྒྲིག་འདུག་ཟེར་ཞུ་གེ། འཚོ་བ་སོ་ནམ་དང་སྒོ་ནོར་ལུ་བཅང་སྟེ་སྡོད་མི་ཡང་ལེ་ཤ་ཡོདཔ་ལས་བརྟེན་ཏེ་གིས་དེའི་ཐོན་ཁུངས་ཚུ་ཡར་དྲག་བཏང་ནི་དང་དེ་ཚུ་བཙོང་ས་གི་ཡུལ་ཚུ་བརྟན་ཏོག་ཏོ་སྦེ་བཟོ་ནི་གི་ཆེད་དུ་དམིགས་ཏེ་གིས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཐབས་ལམ་སྒྲིག་སྟེ་གྲ་སྒྲིག་འདུག་ཟེར་ཞུ་གེ། བརྟག་ཞིབ་ཀྱི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་མི་འབུམ་ལྷག་ཙམ་ཅིག་ཡོདཔ་ལུ་བརྟེན་ཏེ་གིས་མི་འབུམ་ལྷག་ཙམ་ཅིག་ཡོདཔ་ལུ་བརྟེན་ཏེ་གིས་ད་ལྟོ་བརྟག་ཞིབ་ཀྱི་སྲིད་བྱུས་དང་སྲིད་བྱུས་ལུ་བརྟེན་ཏེ་གིས་མི་འབུམ་ལྷག་ཙམ་ཅིག་ལུ་སྟབས་མ་བདེཝ་བྱུང་སྟེ་ཡོད་མི་འདི་སེལ་ནི་གི་ཆེད་དུ་དམིགས་ཏེ་གིས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཐབས་ལམ་དང་ཐབས་བྱུས་ཚུ་གྲ་སྒྲིག་འདུག་ཟེར་ཞུ་གེ། ཚོང་ལཱ་ཆུང་ཀུ་འབད་དེ་ཟ་མི་མི་འབུམ་ལྷག་ཙམ་ཅིག་ཡོདཔ་ལུ་བརྟེན་ཏེ་གིས་ཚོང་གི་ཁྲལ་དང་ཚོང་གི་འོང་འབབ་ཀྱི་བར་ན་ལུ་སྟབས་བདེཝ་མ་བདེཝ་གི་དཀའ་ངལ་ལེ་ཤ་ཅིག་ར་ཐོན་ཏེ་ཡོདཔ་ལུ་བརྟེན་ཏེ་གིས་དེ་ཚུ་བསྐྱར་ཞིབ་འབད་དེ་གིས་ལེགས་བཅོས་འབད་དེ་མི་སེར་དམངས་ཀྱི་ཐུགས་དོན་ཚུ་སྒྲུབ་ནི་ལུ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་གྲ་སྒྲིག་འདུག་ཟེར་ཞུ་གེ། ཞི་གཡོགཔ་ལེགས་བཅོས་འབད་དེ་གིས་ཞི་གཡོགཔ་ནང་ལུ་ཡང་ང་བཅས་ར་ཞི་གཡོགཔ་གི་སྟབས་བདེཝ་མ་བདེཝ་ཚུ་ཡང་སེལ་ནི་གི་དོན་ལས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་གྲ་སྒྲིག་འདུག་ཟེར་ཞུ་གེ། ད་གྲ་སྒྲིག་ཡོད་པའི་གི་ཚོགས་པ་དེའི་འདེམས་ངོ་སྦེ་ང་ར་འཛུལ་ཞུགས་འབད་དེ་ཡོདཔ་ལུ་བརྟེན་ཏེ་གིས་གྲ་སྒྲིག་ཡོད་པའི་ཚོགས་པ་དེའི་ལོངས་སྤྱོད་དེ་ཀུན་གྱིས་སྤྱོད་དགོ་མནོ་བའི་གི་ཐུགས་བསམ་རེ་ཡོད་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་ལུ་ག་དེ་དྲག་དྲག་རྒྱབ་སྐྱོར་མཛད་དང་མཛད་བཞིན་པ་ཡོད། ནཱ་ལས་ཕར་འབད་དེ་གིས་ར་འབད་ས་ཅི་རུང་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནི་ད་ལྟོ་གསལ་བཤད་གནང་སྟེ་ཡོད་མི་གུ་ལུ་སྐར་མ་6་གི་ནང་འཁོད་ལུ་ནཱ་བུ་གི་ནང་འཁོད་ལུ་ད་རྩོད་བསྡུར་འབད་རུང་དྲི་བཀོད་འབད་རུང་འགོ་འདྲེན་འཐབ་ནི་ཕྱག་ཡར་ག་གསལ་མི་འདི་ལུ་དྲི་བ་གོ་སྐབས་ཕུལ་ལགས། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་དྲི་བ་དང་པ་ར་གོ་སྐབས་ང་ལུ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ད་རིས་ལས་རིམ་གཟིགས་ཏེ་བཞུགས་མི་གི་ཏེ་འབྲུག་མི་ཡོངས་དང་ཐད་ཀར་ཏེ་ང་བཅས་རའི་བཞེས་དཀར་སོ་ཨི་ཚུ་གི་མི་སེར་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་ང་རའི་ཁ་ཐུག་ལས་ད་ནི་མཉམ་རོགས་ཏེ་ལྷུན་གྲུབ་ཀྱི་ཁ་ཐུག་ལས་ནཱ་ལུ་མ་བཏུབ་བཏུབ་སྦེ་གསལ་གནང་སྟེ་ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཡོདཔ་ཅིག་ང་བཅས་དང་ཁྱེད་ཀྱི་ཁས་བླངས་འདི་ཚུ་ཡང་འདྲ་སེ་ཚར་ཅིག་ཨིན་པས་ཟེར་ཞུ་ནི་ལགས། དེ་ལས་ད་ཞི་གཡོགཔ་གི་ནང་བཟུམ་ཅིག་འབད་དེ་འབད་རུང་ད་ལྟོ་ཁྱོད་ར་ནཱ་བཅུད་བསྡུ་སྟེ་གིས་སྦེ་ཞུཝ་ད་ལུ་ཏེ་འདི་གིས་མ་ཚུདཔ་ཅིག་འདི་ད་ང་བཅས་ནཱ་བཟུམ་ཅིག་འབད་བ་ཅིན་ཞི་གཡོགཔ་འདི་ཚུ་ཏེ་ནཱ་བཞུགས་ཏེ་གིས་སྦེ་ཧ་ལམ་ཏེ་ལོ་30་ལྷགཔ་ཅིག་སྡོད་མི་འདི་ཚུ་ད་རུང་བཙན་ཚབ་བཀལ་ཏེ་གིས་སྦེ་འདི་ནང་ལུ་བློ་སྟོབས་སྦོམ་སྦེ་བསྐྱེད་ཚུགས་ནི་གི་དོན་ལུ་ཁོང་ལུ་ང་བཅས་ཀྱིས་ཏེ་ཁང་ཁྱིམ་གྱི་ཀོ་ཊ་ཟེར་ཧའུ་སིང་ཀོ་ཊ་ཟེར་མི་ཅིག་ཕུལ་ནི་གི་ཏེ་ཁས་བླངས་ནང་དེ་སྦེ་ཚུད་དེ་ཡོད་ལགས། ཏེ་ནཱ་བུ་གིས་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་ཁྱོད་ར་ལུ་ཏེ་ཁ་གསལ་འདི་ཞུ་ནི་གི་གོ་སྐབས་ཅིག་སྦེ་ཕུལ་ཡི་ལགས། ལགས་སོ་ལགས། འབྲུག་རྟེན་འབྲེལ་ཚོགས་པའི་གི་འཐུས་མི་གི་ཁ་ཐུག་ལས་ང་ར་ལུ་འདི་བཟུམ་མའི་གི་དྲི་བ་བཀོད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་ཁས་བླངས་གསལ་བསྒྲགས་ཀྱི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་འབྲུག་རྟེན་འབྲེལ་ཚོགས་པའི་གི་ཁས་བླངས་གསལ་བསྒྲགས་དང་ང་བཅས་ར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་འདྲ་ཟེར་གསུང་མི་འདི་མི་བདེནམ་འོང་ཟེར་མནོ་བཏངམ་མས་ལགས། ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་འདི་སྤྱི་ལོ་2018བཙག་འཐུ་མཇུག་བསྡུ་ཚར་བའི་གི་ཤུལ་ལས་ར་འགོ་བཙུགས་ཏེ་གིས་ང་བཅས་ར་ཚོགས་པའི་གི་ཁ་ཐུག་ལས་ཁས་བླངས་གསལ་བསྒྲགས་ཀྱི་ལཱ་ཚུ་འབདཝ་འབད་ས་ར་ཡོདཔ་མཇལ་ཡི་ཟེར་ཞུ་གེ་ལགས། ད་གཞུང་གཡོགཔ་གི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་གཡོགཔ་ནང་ལུ་ད་ལྟོ་སྟབས་བདེཝ་མ་བདེཝ་མང་ཤོས་ཅིག་ང་བཅས་ར་གཞུང་གཡོགཔ་གི་ལཱ་འབདཝ་ད་ལུ་ལཱ་འབད་ཐངས་ནང་ལུ་སྟབས་མ་བདེཝ་ལེ་ཤ་ཅིག་ར་ཚུད་དེ་ཡོདཔ་ལས་བརྟེན་ཏེ་གིས་འདི་ཚུ་ ལེགས་བཅོས་འབད་དེ་གིས་སྲིད་བྱུས་སོ་སོ་སྦེ་བསྐྱར་ཞིབ་འབད་དེ་གིས་འབད་ནི་ལུ་གྲ་སྒྲིག་འདུག་ཟེར་ཞུ་གེ་ལགས། འདི་ནང་ཏེ་ཉིད་ལས་ང་བཅས་ར་གཞུང་གཡོགཔ་ལ་ལུ་ཅིག་ཏེ་ཁང་ཁྱིམ་གྱི་དཀའ་ངལ་ཁང་ཁྱིམ་ཁང་གླ་སྤྲོདཔ་ད་ལུ་འདི་ནང་ལུ་ཡང་དཀའ་ངལ་ཐོན་ཏེ་ཡོདཔ་ལས་བརྟེན་ཏེ་གིས་ཁང་ཁྱིམ་ཁང་གླ་ལས་ཏེ་རང་དབང་བདག་དབང་བྱིན་ནི་ལུ་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། ལགས། གཞན་མི་གི་ཡོད་ག་ལགས། དྲི་བ་ལགས། སྐུ་གཟུགས་བཟང་པོ་ལགས། ད་རིས་གཟའ་སྐར་ཕུན་སུམ་ཚོགས་པའི་ཉིནམ་འདི་ལུ་དེ་སྦེ་ང་བཅས་རྗེ་བཀའ་ཟུར་ཨི་སུ་གི་འཐུས་མི་ལྔ་ནཱ་གདོང་ཁར་ཐོན་ཏེ་ནཱ་བུ་ཡོངས་ཀྱི་གདོང་ཁར་ཐོན་ཏེ་དེ་སྦེ་གསལ་བཤད་འབད་ནི་ཐོབ་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེའི་དྲི་བ་འདི་ལགས། མི་སེར་དམངས་གཙོ་ཚོགས་པ་གིས་ཧེ་མ་གི་གཞུང་སྐྱོང་བའི་སྐབས་ལུ་ཡང་སེན་ཊར་སི་ཀུལ་འདི་གནམ་མེད་ས་མེད་རྩ་བོ་བཏོན་ཏེ་སྦེ་འདུག་ལགས། ད་རིས་ཀྱི་ཁས་བླངས་ནང་ལུ་ཡང་ང་བཅས་ཀྱིས་མཇལ་བལྟཝ་ད་ལུ་ལོག་སྟེ་ར་བཙུགས་ནུག་ཟེར་ཞུ་ནི་ལགས། ད་ཁས་བླངས་ག་ཅི་ལོ་སེན་ཊར་སི་ཀུལ་འདི་གིས་ད་ལྟོ་ཚུན་ཚོད་ག་དེམ་ཅིག་ལུ་ཕན་ཐོགས་ཡི་ག་ལགས། དཔེར་ན་འབད་བ་ཅིན་ཧཱ་ལུང་པ་ལུ་སེན་ཊར་སི་ཀུལ་ག་དེམ་ཅིག་ཡོད་ག་ལགས། ཏེ་མེད་མི་འདི་ཚུ་ལུ་ག་དེ་སྦེ་ཐོབ་ཐོབཔ་ཨིན་ན། ཡོད་མི་འདི་ཚུ་ལུ་ག་དེ་སྦེ་ཕན་ཐོགསཔ་ཨིན་ན། འདི་གིས་འདྲ་མཉམ་དྲང་བདེན་འདི་ག་དེ་སྦེ་འདྲོངས་ཚུགས་པས་ག། ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ལུ་ཡང་དེ་བཟུམ་མའི་གི་དྲི་བ་བཀོད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་སེན་ཊར་སི་ཀུལ་སློབ་གྲྭ་ལྟེ་བའི་གི་དྲི་བ་འདི་སྲིད་ཚོགས་ཀྱི་དབང་དུ་ཐལ་ཏེ་གིས་མང་ཤོས་ཅིག་གིས་བཀོད་བཀོད་ས་ར་ཡོདཔ་ལས་བརྟེན་ཏེ་གིས་ད་ནཱ་ལས་ཕར་དེ་བཟུམ་མའི་གི་དྲི་བ་ཚུ་མ་འོང་ནི་གི་ཆེད་དུ་དམིགས་ཏེ་གིས་ད་རིས་ང་ར་གིས་ཁ་གསལ་ལེགས་ཤོམ་སྦེ་ཞུ་དགོཔ་ཅིག་འབད་བ་ཅིན་སློབ་གྲྭ་ལྟེ་བ་གཞི་བཙུགས་འབད་དེ་གིས་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཚུ་ལུ་ག་དེམ་ཅིག་ཕན་ཐོགས་ཡི་ག་ཀུན་གྱིས་མཁྱེན་ས་ཨིན་ཟེར་ཞུ་དོ་ལགས། སྤྱི་ལོ་2013ལས་འགོ་བཙུགས་ཏེ་གིས་སྤྱི་ལོ་2018ཀྱི་བར་ན་ལུ་མི་སེར་དམངས་གཙོ་ཚོགས་པའི་གི་གཞུང་སྐྱོང་སྟེ་སྡོད་པའི་གི་གནས་སྐབས་འདི་ནང་ལུ་སློབ་གྲྭ་ལྟེ་བ་63དེ་ཅིག་གཞི་བཙུགས་འབད་མི་དེ་གིས་མི་མང་ལུ་ཕན་ཐོགས་ཐོགསཔ་འོང་ཟེར་ང་ར་གིས་ཤེས་ས་དང་ང་བཅས་ར་ག་ར་གིས་གཟིགས་ས་དང་མཇལ་ས་འདུག་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་སེན་ཊར་སི་ཀུལ་སློབ་གྲྭ་ལྟེ་བ་བཙུགས་མི་དེ་གིས་མི་མང་ལུ་ཕན་པ་ཡོད་ག་མེད་ག་དེ་ང་བཅས་ར་མི་སེར་ཀུན་གྱིས་མཁྱེན་ས་ཨིན། མི་སེར་ཚུ་གིས་གཟིགས་ཏེ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ནཱ་ལས་ཕར་འབད་དེ་གིས་ར་འབད་ས་ཅིག་རུང་མི་སེར་གྱི་གཞུང་སྐྱོང་ནི་གི་གོ་སྐབས་ཅིག་གནངམ་བཟུམ་ཅིག་འབད་བ་ཅིན་སེན་ཊར་སི་ཀུལ་ཟེར་སློབ་གྲྭ་ལྟེ་བ་དེ་ད་རུང་ར་འཕྲོ་མཐུད་དེ་ར་ང་བཅས་ར་གིས་ག་དེ་དྲག་དྲག་བསྐྱར་ཞིབ་འབད་དེ་ལེགས་བཅོས་འབད་དེ་སྒྲིང་སྒྲིང་སྦེ་མི་མང་ལུ་དེ་བཟུམ་མའི་གི་ཞབས་ཏོག་ཚུ་ཐོབ་བཟོ་ནི་ལུ་གྲ་སྒྲིག་ཡོད་ཟེར་ཞུ་དོ་ལགས། གཞན་གྱི་ཡོད་ག་ལགས། དྲི་བ་ཡོད་ག་ལགས། འབྲུག་ཕུན་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ཅི་དམངས་གཙོ་ཚོགས་པ་གི་འདེམས་ངོ་གིས་གསུངས་སྡོད་པ་ལགས། དཔལ་འབྱོར་ལེགས་བཅོས་འདི་དཔལ་འབྱོར་འདི་ལེགས་བཅོས་འབད་ནི་ཟེར་ལགས། ད་དཔལ་འབྱོར་འདི་ག་དེ་སྦེ་འདི་ལེགས་བཅོས་འབད་ནི་ཨིན་ན་ཅིག་སྐོར་ལས་གསུང་གནང་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་གི་འཐུས་མི་གི་ཁ་ཐུག་ལས་འདེམས་ངོ་གི་ཁ་ཐུག་ལས་དེ་བཟུམ་མའི་གི་དྲི་བ་བཀོད་གནང་མི་དེ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་དཔལ་འབྱོར་ལེགས་བཅོས་ཀྱི་ཐད་ཁར་ལྷོདཔ་ད་ལུ་སྤྱི་ལོ་2013ལུ་ད་ལྟོ་བཟུམ་མའི་གི་གནས་སྟངས་ཤར་ཡི་ཟེར་ཞུ་གེ་ལགས། ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཚོགས་པ་དེ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་སུ་ལུ་གཙོ་འཛིན་གྱིས་གཙོས་པའི་གི་འདེམས་ངོ་ག་ར་མཁས་རིག་ཅན་འཇོན་ཐང་ཅན་ཙང་ཙ་ར་ཡོད་པ་ལུ་བརྟེན་ཏེ་གིས་སྤྱི་ལོ་2013ལུ་གཞུང་སྐྱོང་བའི་གི་སྐབས་སུ་ལུ་དཔལ་འབྱོར་གྱི་གནས་ཚུལ་དེ་ད་ལྟོ་བཟུམ་ཅིག་སྦེ་ཉམས་སུ་སྦེ་ཡོད། ང་བཅས་ར་ས་གོ་རྒྱ་གར་ལས་མར་རྒྱུག་འབད་བའི་གི་སྐབས་སུ་ལུ་འབྲུག་པའི་གི་དངུལ་གྱི་ཚད་གཞི་དང་རྒྱ་གར་གྱི་དངུལ་གྱི་ཚད་གཞི་གི་བར་ན་ལུ་ཡང་ཁྱད་པར་ཆགས་སྦེ་སྡོད་པའི་གི་གནས་སྐབས་འདི་ནང་ལུ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཐེར་འབུམ་ལྔ་འབད་མི་ཅིག་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་བཙུགས་ཐོག་ལས་འདི་ཚུ་མི་སེར་གྱིས་བྱིན་ར་མ་ཚོར་བར་བསལ་ཡི་ཟེར་ཞུ་གེ་ལགས། འདི་ཅོག་ར་འཐདཔ་སྦེ་ད་རུང་ར་ནཱ་ལས་ཕར་འབད་དེ་གིས་ར་འབད་ས་ཅིག་རུང་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15བཙུགས་ཐོག་ལས་ང་བཅས་ར་སྐུལ་འདྲིལ་འདི་ཚུ་ཐོབ། དེ་ལས་གཞི་རྟེན་མཁོ་ཆས་ཚུ་མ་ཚང་ཚངམ་སྦེ་བཙུགས་ནི་ལུ་རྒྱབ་སྐྱོར་འབད་ནི་དང་ལྷག་པར་དུ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་ར་གཞུང་དབུ་བརྙེས་པའི་གི་ཉིནམ་ལས་འགོ་བཙུགས་ཏེ་གིས་བཙུགས་ནི་གི་གྲ་སྒྲིག་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། གཞན་གྱི་ཡོད་ག་དྲི་བ་ཐུང་ཀུ་ཅིག་གསུང་ནི་གོ་སྐབས། ལགས། ཚང་གི་དོན་སུ་ཅིག་སྦེ་ཞུ་གེ་ལགས། ང་ངེའི་ཁ་ཐུག་ལས། ད་ཨིན་རུང་ད་འདི་ནང་ལས་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གཞུང་གཡོགཔ་འདི་ཚུ་ལུ་སྟབས་བདེཝ་དང་མ་བདེཝ་ཐོན་ཐོནམ་གི་ཨིན་ཟེར་མི་གི་བློ་ཨིན་པས། ང་རའི་ཁ་ཐུག་ལས་ཚིག་ཐོ་ཅིག་ཞུ་བ་ཅིན་དུས་ཅི་གཞུང་གི་ཁ་ཐུག་ལས་ང་བཅས་ར་ཊེ་རནསི་ཕོར་མེ་ཤཱན་ཟེར་བསྒྱུར་བཅོས་འདི་ཨིན་པས། འདི་ཕྱག་ལཱ་ག་དེ་སྦེ་མཛད་བཅུག་གོ། ཧེང་ཁ་10ནང་ལས་དགུ་ནང་བཟོ་མི་འདི་ལགས། ཏེ་ཨ་ནི་གི་ཕན་པ་ཅིག་ག་དེ་སྦེ་ཡོད་ག་མེད་ག་ཟེར་མི་ཅིག་གི་ཞུ་ནི་ཨིན་ལགས། ཨ་ནི་གི་ཕན་པ་ཅིག། གཞི་བསྒྱུར་ཊེན་སི་ཕོར་མེ་ཤཱན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་གཞི་བསྒྱུར་གྱི་འཆར་གཞི་བརྩམ་ནི་འདི་རན་ར་རན་ཆི་ལགས། འདི་གིས་གནམ་མེད་ས་མེད་ཕན་པ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་ཅིག་ཡོད། ཨ་ནི་ཞུ་གེ་ཞུ་ནི་ལགས། ནཱ་གིས་གསུངས་ནི་ལགས། ཤེས་རིག་གི་སྤུས་ཚད་འདི་མར་ཉམས་ཡར་སོ་ནུག་ཟེར། དེ་ཞིབ་འཚོལ་ག་ཅི་བཟུམ་ཅིག་མཛད་མཛདཔ་ཡོད་མེད་ལོ་རྒྱུས་བཞག་སྟེ་སྦེ་གསུངམ་མེན་ན་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ཧེ་མ་སྐུགས་ཚད་མཐོ་ཤོས་འདི་70ལས་མ་ཐོབ་པ་ཅིན་ད་རེས་ནངས་པ་ཨ་ལུ་ཚུ་གི་སྐུགས་ཚད་ལ་ལུ་གིས་བརྒྱ་ཆ་ལས་100ཡང་འབག་འོང་མས། ལ་ལུ་གིས་90ལས་ཐོབ་མི་འདི་ཚུ་ཡོདཔ་ཅིག། ཏེ་ཨང་དང་པ་དང་ཨང་དང་པ་ནང་ཐོབ་ཚུགས་པར་ལཱ་ཁག་འདུག་ལགས། བཞི་པ་ལྔ་པ་ནང་ཕར་ཐོནམ་མས། ཨ་ནི་འབདཝ་ད་ལུ་ཤེས་རིག་གི་སྤུས་ཚད་མར་ཉམས་ཡར་སོ་ནུག་ཟེར་བའི་གི་ཞིབ་འཚོལ་འདི་གཞི་རྩ་ཅིག་ག་ཅི་ལུ་བཞག་སྟེ་སྦེ་གསུངས་གསུངམ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཤེས་རིག་གི་སྤུས་ཚད་ཀྱི་དབང་དུ་བཏང་སྟེ་གི་ཞུ་འདྲཝ་ཅིག་འབད་བ་ཅིན་ང་ར་གིས་ཤེས་པའི་གི་དབང་དུ་བཏང་སྟེ་གི་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་ཧཱ་རྫོང་ཁག་འདི་ནང་གི་སློབ་དཔོན་སློབ་དཔོན་ཚུ་གིས་ལཱ་འབད་ཐངས་ལུ་སྟབས་མ་བདེཝ་ལུ་བརྟེན་ཏེ་གི་ག་དེ་སྦེ་འདུག་ཟེར་བ་ཅིན་ IWP གི་ད་ལྟོ་ང་བཅས་ར་IWP གི་སྲིད་བྱུས་འདི་ལས་བརྟེན་ཏེ་གི་ཧཱ་རྫོང་ཁག་འདི་ནང་ལུ་སྤྱི་ལོ་2021ནང་ལུ་ཏེ་ང་བཅས་ར་སློབ་དཔོན་11དགོངསམ་ཞུ་སྟེ་འགྱོ་ནུག་ཟེར་ཞུ་གེ་ལགས། སྤྱི་ལོ་2022ནང་ལུ་ང་བཅས་ར་སློབ་དཔོན་22དགོངསམ་ཞུ་སྟེ་འགྱོ་ནུག་ཟེར་ཞུ་གེ་ལགས། སྤྱི་ལོ་2023ནང་ལུ་སློབ་དཔོན་31དགོངསམ་ཞུ་སྟེ་གི་འགྱོཝ་ད་ལུ་སློབ་དཔོན་དགོངསམ་ཞུ་བའི་གི་བརྒྱ་ཆ་གི་ཚད་གཞི་འདི་བརྒྱ་ཆ་བ་ཡང་ལྷགཔ་སྦེ་འགྱོཝ་ད་ལུ་ང་བཅས་ར་སློབ་གྲྭ་ལུ་མི་གནས་ག་ལགས། སློབ་གྲྭ་གི་སྤུས་ཚད་ལུ་མི་གནས་ག་ཟེར་ཞུ་ནི་འབདཝ་ཨིན་ལགས། IWP ལས་བརྟེན་ཏེ་སྦེ་སློབ་དཔོན་དགོངསམ་ཞུ་འགྱོ་སྟེ་གི་སྦེ་ད་སློབ་དཔོན་དགོངསམ་ཞུ་འགྱོ་མི་ཚུ་བཀག་ནི་གི་དོན་ལུ་IWP འདི་མེདཔ་སྦེ་བཟོ་ནི་སྦེ་ཨིན་ན་ལགས། ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལུ་མི་སེར་དམངས་གཙོ་ཚོགས་པ་ལུ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་མི་སེར་གྱིས་གཞུང་སྐྱོང་ནི་གི་གོ་སྐབས་འདི་གནངམ་བཟུམ་ཅིག་འབད་བ་ཅིན་IWP གི་ཐབས་ལམ་སོ་སོ་སྦེ་སྟོན་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། དེ་ནང་དེ་ཉིད་ལས་ང་བཅས་ར་སློབ་དཔོན་ཆ་ཁྱབ་གཟའ་ཉིམ་དང་ཟླཝ་ལུ་སློབ་གྲྭ་ཆུ་ཊི་སྦེ་བཞག་ནི་གི་ཏེ་ངལ་གསོ་སྦེ་བཞག་ནི་གི་དེ་མི་ཡོད་ཟེར་ཞུ་དོ། གཟའ་ཉིམ་དང་ཟླཝ་ངལ་གསོ་སྦེ་བཞག་མི་འདི་IWP ནང་མི་ཚུད་འོང་ལགས། ཐབས་ལམ་སོ་སོ་འདི་ག་ཅི་ནང་ཚར་ཅིག་ལགས། ཐབས་ལམ་སོ་སོ་གི་ཐད་ཁར་ལྷོདཔ་ད་ལུ་ད་ལྟོ་ཐབས་ལམ་འདི་ཨིན་ཟེར་མི་འདི་ང་བཅས་ར་གིས་ཚུད་ཚུདཔ་མེད་ཟེར་ཞུ་དོ་ལགས། དེ་འབདཝ་ད་ལུ་IWP ཅོག་ར་འཐདཔ་གི་ཐབས་ལམ་སོ་སོ་ང་བཅས་ར་གིས་ད་ལྟོ་IWP ནང་ལུ་ཡོད་མི་གི་སྟབས་མ་བདེཝ་ཚུ་ཕར་སྤང་། འདི་ནང་ལུ་ཕནམ་ཡོད་མི་ཚུ་ང་བཅས་ར་གིས་བཙུགས་ཞིནམ་ད་ལུ་ལེགས་བཅོས་འབད་ནི་ལུ་གྲ་སྒྲིག་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་གསལ་བཤད་གནང་ཚར་ཡི། དྲི་བཀོད་འགོ་འདྲེན་འཐབ་ཚར་ཡི་ལགས། ད་བར་ན་ཀོ་ལས་ང་ར་གི་ཐུགས་ཀྱི་དྲན་གསོ་སྦེ་ཞུ་དགོ་ནི་མས། ཨ་ནི་སྒྲ་དུང་འདི་ག་ནི་བསྒྱུར་བཅོས་མཛད་མི་དགོ་ལགས། སྐད་ག་ར་ངེའི་ཆ་རོགས་མར་སྒྲ་ཡིག་མཁས་མཆོག་མར་ཡོད། ཁོ་ཁ་ཐུག་ལས་ཚིག་ཟིན་ཁོ་གིས་འབད་འོང་ལགས། ཨ་ནི་འབདཝ་ད་ལུ་མར་ཁྲིད་དེ་མར་སྒུག་ཁྲིད་དེ་ཨ་ཟེར་འབདཝ་ད་འབོག་འབོག་ཟེར་སྐད་རྐྱབ་ད་ལུ་ཡུདཔ་ཅིག་རྒྱང་མཐོང་གཟིགས་མི་ཚུ་གིས་ཨ་ནི་རྒྱང་མཐོང་བཀག་ས་ས་གི་སྐད་སྦེ་གོ་ནི་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་ར་གིས་དེ་ཅིག་ཐུགས་ལུ་བསྣམས་ཏེ་བཀའ་དྲིན་བསྐྱང་གནང་། ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་གེ་ཞུ་ནི་ལགས། ལགས། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་རྟེན་འབྲེལ་ལགས། དགོངསམ་མ་ཁྲེལ། བྷུ་ཊཱན་རྟེན་འབྲེལ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་སྐར་མ་4གི་གོ་སྐབས་ཕུལ་ནི་ལགས། ལགས་སོ་ལགས། ད་ཡང་ཅིན་དུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་གསེར་ཁྲི་གི་རྩ་བ་ལས་ཏེ་མི་སེར་ཡོངས་ལུ་ཏེ་ལོ་15གི་ནང་ན་ལུ་འགན་ཁུར་ཁག་ཆེ་ཏོག་ཏོ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་དམངས་གཙོ་གི་ལམ་ལུགས་འདི་ཨིན་ལགས། ད་དམངས་གཙོ་གི་ལམ་ལུགས་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཕར་སྤང་དགོ་པའི་གི་སྐྱོན་ནི་ལེ་ཤ་ར་བྱུང་སྟེ་ཡོད། ཚུར་སྒྲུབ་དགོ་པའི་གི་ཡོན་ཏན་ལེ་ཤ་ར་ཡོད་ཟེར་ཞུ་ནི་ལགས། འབྲུག་རྟེན་འབྲེལ་ལུ་མངའ་བརྙེས་ཟེར་སླབ་དོ་བཟུམ་སྦེ་ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་གིས་འདི་ཚུ་ག་ར་སེམས་ཁར་བཞག་ཞིནམ་ད་ལུ་རྒྱལ་ཁབ་ཀྱི་ཏེ་གཅིག་སྒྲིལ་དང་གཅིག་མཐུན་རྒྱལ་ཡོངས་ཀྱི་དམིགས་ཡུལ་ལུ་གཟིགས་ཏེ་གིས་སྦེ་ཏེ་ང་བཅས་རའི་ཁ་ཐུག་ལས་མི་སེར་ལུ་ཏེ་གདམ་ཁ་སྦེ་ཕུལ་དོ་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་ཏེ་ང་བཅས་རའི་རྒྱལ་ཁབ་དང་རྒྱལ་ཁབ་སྤྱི་མཐུན་གྱི་བརྡ་མཚོན་ཨིནམ་ལས་བརྟེན་ཏེ་གིས་སྦེ་ཏེ་དུས་དང་རྣམ་པ་ཀུན་ཏུ་ནི་རྒྱལ་ཁབ་འདི་ནི་མི་སེར་འདི་ཟེར་ཉག་ཕྲ་སི་སི་སྦེ་ལུས་མི་འོང་ག་ཟེར་མནོ་སྟེ་གིས་སྦེ་བཀའ་སློབ་བཟང་པོ་འདི་ཚུ་ཏེ་གཏིང་ཟབ་དྲགས་སྦེ་ཏེ་གཞན་རྒྱལ་ཁབ་ནང་ལུ་འདི་བཟུམ་མའི་གི་སེམས་ཤུགས་མ་དགོ་པའི་གནང་བ་གནང་བཞིན་དུ་ཡོད་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་བཀའ་སློབ་ཨ་ནི་བཟུམ་འདི་ཚུ་ཏེ་མ་མི་སེར་རེ་རེ་བཞིན་དུ་ལུ་ཕན་ཐོགས་ནི་དང་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་གི་དོན་ལུ་ཏེ་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་འབདཝ་ད་ལུ་འགན་ཁུར་ཁག་པ་རི་པ་འདི་ཏེ་གཞུང་སྲིད་ཚོགས་ལས་གྲུབ་པའི་གི་ཏེ་བཙག་འཐུ་ལས་གྲུབ་པའི་གི་སྲིད་ཚོགས་ཀྱི་གཞུང་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ད་ང་བཅས་རའི་གི་ཏེ་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་མའི་གི་སྒྲུབ་ཚུགས་པའི་གི་ཏེ་ཡ་བཀའ་སློབ་བཟང་པོ་གནང་མི་འདི་ང་བཅས་རའི་མི་སེར་རེ་རེ་བཞིན་དུ་གི་མཐའ་དོན་སྒྲུབ་ཚུགསཔ་དང་རྒྱལ་ཁབ་ཀྱི་མཐའ་དོན་སྒྲུབ་ཚུགས་པའི་གི་དོན་ལུ་དམིགས་ཏེ་གིས་སྦེ་ཏེ་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གཙོ་འཛིན་ལས་འགོ་བཙུགས་ཏེ་གིས་སྦེ་འདི་ནང་ལུ་བཅའ་མར་གཏོགས་མི་གི་འདེམས་ངོ་ག་ར་ཏེ་མི་སེར་སོ་ནམ་པ་གི་བུ་ཚུ་འབདཝ་ལས་བརྟེན་ཏེ་གིས་སྦེ་མ་སོ་ནམ་པ་གི་སྟབས་བདེཝ་མ་བདེཝ་དང་སྐྱིད་སྡུག་ག་ཅི་དང་ང་བཅས་ཀྱིས་ཧ་གོ་སྦེ་ཡོད་ཟེར་ཞུ་ནི་ཨིན་ལགས། ལོ་ན་ཚ་ལས་འདེམས་ལས་ཡོད་མི་གི་འདེམས་ངོ་འབདཝ་ལས་བརྟེན་ཏེ་གིས་སྦེ་འཛུལ་ས་ལས་འཛུལ་ཐོན་ས་གི་ཐོན་མི་གི་ཏེ་མི་ཙང་ཙ་ཡོདཔ་ལས་བརྟེན་ཏེ་གིས་བར་ན་ལས་ཕར་གྱི་འབྲེལ་བ་དེ་ལས་གཞུང་སྒེར་བར་གསུམ་དང་གཅིག་ཁར་ལུ་འབྲེལ་བ་འཐབ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་འདི་སེལ་ཚུགས་པའི་གི་ཁྱད་ཆོས་དང་ཏེ་ཉམས་མྱོང་ཡོད་མི་གི་འདེམས་ངོ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ནང་ན་ལས་ར་རྒྱལ་ཁབ་ལུ་ཤ་ཞེན་ཡོདཔ་ལས་བརྟེན་ཏེ་གིས་སྦེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ག་ཅི་ཨིན་ན་ཐུགས་ཀྱི་ཚ་གྱང་འདི་ག་ཅི་ཨིན་ན་འདི་ང་བཅས་རའི་སེམས་ཁ་ལས་རིག་ཚུགས་པའི་གི་འདེམས་ངོ་ཡོད་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཞུང་ཞབས་དང་མི་སེར་གྱི་བར་ན་ལུ་ཏེ་ཟམ་བརྟན་ཏོག་ཏོ་ཅིག་ཟམ་ཏེ་ཟབ་ཏོག་ཏོ་ཅིག་འབད་ནི་གི་དོན་ལུ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་ནཱ་བུ་གིས་བློ་གཏད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་རེས་ནངས་པ་ཏེ་ད་ཁས་བླངས་གསལ་བསྒྲགས་ཟེར་ང་བཅས་ར་སྲིད་ཚོགས་འདི་ཚུ་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ནཱ་ད་ལྟོ་ང་རའི་གི་ཏེ་མཉམ་རོགས་ལྷུན་གྲུབ་ཀྱི་ཁ་ཐུག་ལུ་ཞུ་དེས་ལགས། ཁོང་གིས་འདི་ད་ཡོདཔ་ཅིག་ལོ་5གི་སྔོན་མ་ལས་ར་ཏེ་བཞག་བཞག་པའི་གི་ཁས་བླངས་ཨིན་ཟེར། ཏེ་ལོ་5གི་སྔོན་མ་ལས་གྲུབ་གྲུབཔ་ཨིན་པ་ཅིན་ཁས་བླངས་འདི་ཡོདཔ་ཅིག་ཁ་ལས་ཏེ་ཨིང་སྐད་ནང་འབད་བ་ཅིན་ཨའུཊ་ཌེ་ཊེཌ་ཟེར་ཐོན་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། འདི་ཚུ་ཡང་ ཏེ་ད་ལེགས་བཅོས་འབད་དེ་གིས་སྦེ་མི་སེར་དང་མཐུནམ་སྦེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་ར་གིས་ཞུ་དགོཔ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཁས་བླངས་འདི་བལྟཝ་འདྲཝ་ཅིག་འབད་བ་ཅིན་ལམ་མེད་ས་ལུ་ལམ་ལོ། ཟམ་མེད་ས་ལུ་ཟམ་ལོ། ལམ་ཡོདཔ་འདྲཝ་ཅིག་འབད་བ་ཅིན་རྩི་ནས་བཏང་ནི་ལོ། གློག་མེ་གི་ར་བ་ལོ། དེ་ལས་དྲ་མིག་གི་ར་བ་ལོ་ཟེར་མི་འདི་ཚུ་ག་ར་ཏེ་ག་ར་ནང་ལུ་འདུག་ཟེར་ཞུ་ནི་ལགས། དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལས་ཕར་ང་བཅས་ར་གི་ཨོ་རྒྱན་རྡོ་རྗེ་གི་སློབ་གྲྭ་གི་ནང་ལས་ཕར་འབདཝ་ད་ལུ་བྱེ་ནག་ཟམ་ཟེར་མི་འདི་གི་ཁས་བླངས་འདི་ཏེ་ང་བཅས་ར་ནཱ་ག་ཏེ་ར་འབད་དེ་འབད་རུང་ར་ཚུད་དེ་གི་ཡོད་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་རེས་འཆར་གཞི་13པ་འདི་ཨིན་པས་ལགས། ཟིན་བྲིས་ནང་ཡོད་མི་འདི་ཚུ་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་བཟོ་བཟོ་གི་ཁས་བླངས་ཅིག་ཨིན་པས། འཆར་གཞི་ཅིག་ཨིན་པས། འདི་འབདཝ་ལས་བརྟེན་ཏེ་སྦེ་ང་བཅས་ར་ནཱ་ལུ་ཚུད་དགོ་མི་འདི་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་གཞུང་སྐྱོང་མི་ག་འོང་སྟེ་འབད་དེ་འབད་རུང་ར་ད་འདི་ནང་ལུ་ཁས་བླངས་ནང་ཚུད་རུང་འདྲ་མ་ཚུད་རུང་འདྲ་མི་སེར་ལུ་ཁག་ཆེཝ་གི་ཏེ་ད་གཞི་བཀོད་གཞི་རྟེན་ཆོས་ཀྱི་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་མ་པ་ལས་ར་ཏེ་ཐོབ་རང་འཇགས་ཨིན། གཞུང་གིས་སྒྲུབ་དགོ་སྒྲུབ་ར་སྒྲུབ་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ནཱ་བུ་ཁ་ཐུག་ལས་ཏེ་ཐུགས་ཁར་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཁས་བླངས་བ་ལྷག་པའི་གི་ཏེ་ད་མ་འདྲཝ་ག་ཅི་ཡོདཔ་ཨིན་ན། སྲིད་བྱུས་ཀྱི་འཆར་སྣང་འདི་ཚུ་ག་ཅི་ཡོདཔ་ཨིན་ན། ང་བཅས་ར་བྷུ་ཊཱན་ཏེ་ནལ་པར་ཊི་ནང་བཟུམ་ཅིག་འབད་བ་ཅིན་སྲིད་བྱུས་ཀྱི་འཆར་སྣང་འདི་ཏེ་དཔལ་འབྱོར་གྱི་གནས་ཚད་འདི་རྒྱལ་ཁབ་ནང་ལུ་གོང་འཕེལ་བཏང་ཞིནམ་ད་ལུ་འདི་གི་ཏེ་ཕན་པ་འདི་ང་བཅས་མི་སེར་རེ་རེ་བཞིན་དུ་ལུ་བསྐྱེད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་གིས་ང་བཅས་ཀྱི་འཆར་སྣང་གི་གཙོ་བོ་ཅིག་འདི་ག་ཅི་གུ་བརྟེན་ཏེ་ཡོད་ཟེར་བ་ཅིན་མི་སེར་གྱི་ཏེ་ད་བཟའ་ཚང་གི་འོང་འབབ་འདི་ཡར་སེང་རྐྱབ་ནི་གི་དོན་ལུ་ད་འདི་གུ་དམིགས་ཏེ་ཡོད་ཟེར་ཞུ་ནི་ལགས། འདི་གིས་མི་དོ་ནཱ་ལས་བརྟེན་ཏེ་གི་སྦེ་ང་བཅས་ར་གི་ཏེ་མི་སྡེ་ནང་ལུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཏེ་སྲིད་བྱུས་འཆར་གཞི་ལེ་ཤ་ཅིག་ར་ཡོད་ལགས། འདི་གི་བཅུད་བསྡུ་སྟེ་གི་སྦེ་ཏེ་ང་བཅས་ར་ནཱ་ད་ལྟོ་ཞུ་ཡང་མི་ཚར། དེ་འབདཝ་ད་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ཁས་བླངས་ནང་ཡོད་མི་འདི་འོ་ལྷབ་སྟེ་གི་སྦེ་ཕུལ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཚིག་མཇུག་བསྡུ་ནི་གོ་སྐབས་འདི་ག་ར་ལུ་ཕུལ་གེ་ལགས། ད་ལས་མི་དམངས་ཚོགས་པའི་ངོ་ཚབ་ཀྱིས་ད་སྐར་མ་6གི་དུས་ཚོད་འདི་ག་ནཱ་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་ཨིན་ལགས། ཨ་ནི་ལགས། ཚར་ཏོ་བཞག་ནཱ་ལགས། གོ་མ་ཏེ་གོ་མ་ལགས་ཚར་ཏོ་བཞག་ནཱ་ལགས། ད་ང་བཅས་ར་གི་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ལོ་ལྔའི་གི་ཧེ་མ་ལས་གྲ་སྒྲིག་རྐྱབ་སྟེ་ཟེར་མེན་པར་ལོ་ལྔའི་གི་ནང་འཁོད་ལུ་ཏེ་གྲ་སྒྲིག་ལེགས་ཤོམ་སྦེ་རྐྱབ་ལེགས་ཤོམ་སྦེ་ཏེ་ད་དབྱེ་ཞིབ་དཔྱད་ཞིནམ་ད་བཟོ་བཟོཝ་ཨིན་ཟེར་ཞུ་ཞུཝ་ཨིན་ལགས། ཏེ་ད་ང་བཅས་ར་ད་ནཱ་ཏེ་ནཱ་ཚོགས་པའི་གི་འདེམས་ངོ་ཁ་ཐུག་ལས་ག་དེ་སྦེ་ཟེར་ང་མ་ཤེས་ལགས། ད་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་རྟེན་འབྲེལ་ཚོགས་པའི་གི་ལྟ་བ་དང་གཞི་རྩ་འབད་དེ་གི་ར་འབད་ས་ཅིག་རུང་དཔལ་འབྱོར་གནམ་མེད་ས་མེད་སྒྲིང་སྒྲིང་བཟོ་ནི་ལུ་སླབ་དེས་ལགས། ད་རེས་ནངས་པ་འཛམ་གླིང་གཅིག་གྱུར་གྱི་གནས་ཚད་ནང་ལུ་ལྷོད། ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོཔ་བཟུམ་ཅིག་འབད་བ་ཅིན་བཅོས་རིག་ལག་ལེན་འཐབ་ཐོག་ལས་ཏེ་འབད་དགོཔ་ལེ་ཤ་ཅིག་ར་ཡོདཔ་ལས་བརྟེན་ཏེ་གི་བཅོས་རིག་ལག་ལེན་འཐབ་ཐོག་ལས་དཔལ་འབྱོར་ག་དེ་སྦེ་གོང་འཕེལ་བཏང་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ནཱ་གི་ཁས་བླངས་གསལ་བསྒྲགས་ནང་དུ་འདི་ཚུ་ཁ་གསལ་སྦེ་མེདཔ་ལས་བརྟེན་ཏེ་གི་ཏེ་རང་གིས་ལེགས་ཤོམ་སྦེ་མཇལ་མ་ཚུགས་ལགས། ད་ང་བཅས་ར་གི་ཁ་ཐུག་ལས་འདི་ཁས་བླངས་གསལ་བསྒྲགས་ནང་ལུ་འདི་ཁ་གསལ་རྐྱབ་སྟེ་གི་སྦེ་ར་ཏེ་ག་ར་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་ཏེ་ཞུ་དགོཔ་ཅིག་འབད་བ་ཅིན་དང་པ་ཅིག་ཏེ་ད་ང་བཅས་ར་གི་མི་ཚེ་འདི་ནང་ལུ་ཏེ་མི་སེར་གྱི་ཏེ་འོང་འབབ་འདི་ཡར་སེང་རྐྱབ་ཞིནམ་ད་ལུ་ཏེ་ད་ལྟོ་ང་བཅས་ཀྱི་གནས་ཚད་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་ཏེ་ད་མི་གི་ཟད་འགྲོ་སྤྱི་སྙོམས་ཀྱི་ནང་ལུ་བཟུམ་ཅིག་འབད་བ་ཅིན་བཟའ་ཚང་གི་ཟད་འགྲོ་འདི་ག་དེ་སྦེ་བཏང་དེས་ཟེར་བ་ཅིན་ཟད་འགྲོ་ཏེ་ད་ཟླཝ་གཅིག་ནང་ལུ་ཟད་འགྲོ་འདི་བཏངམ་འདྲཝ་ཅིག་འབད་བ་ཅིན་ཁོ་གི་ཏེ་ཚད་འདི་ཏེ་ཡོདཔ་ཅིག་འོང་འབབ་འདི་བལྟཝ་ད་ལུ་30000ལྷགཔ་ཅིག་གིས་མིན་འདུག་ལགས། ཟད་འགྲོ་འདི་བཟུམ་ཅིག་འབད་བ་ཅིན་50000ལྷགཔ་ཅིག་ཨིན་མས་ལགས། ཨ་ནི་འབདཝ་ད་ལུ་བར་ན་གི་ཏེ་ཁེ་ཕན་འདི་ཏེ་ཡོདཔ་ཅིག་ཟད་འགྲོ་ཏེ་ཏི་རུ་ཡོདཔ་ཅིག་ 16000དེ་ཅིག་གི་རྩིས་འདི་ཏེ་དེ་སྦེ་ར་ཏེ་ཕར་དང་ཚུར་ལས་འཚོལ་འཚོལ་ས་ར་སྡོད་དགོཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་བཟའ་ཚང་གི་འོང་འབབ་འདི་གུ་ཏེ་གཙོ་བོ་བཏོན་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དམིགས་ཡུལ་གཙོ་བོ་འདི་ར་ཏེ་ང་བཅས་མི་ཚེ་འདི་ནང་ལུ་ཏེ་ད་ང་བཅས་ཀྱི་ཡང་ཉམས་སུ་དང་ལྡནམ་སྦེ་སྡོད་ཚུགས་ནི་བཞག་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དཔལ་འབྱོར་གོང་འཕེལ་ག་དེ་སྦེ་བཏང་ནི་ན་ཟེར་མི་ལགས་དྲི་བ་འདི་ལགས། ཏེ་ད་ཨ་ནི་འབད་ནི་འདི་གིས་ང་བཅས་དཔལ་འབྱོར་གྱི་གོང་འཕེལ་ནང་བཟུམ་ཅིག་འབད་དེ་འབད་རུང་ར་འདི་གིས་ཏེ་མ་བཏུབ་བཏུབ་སྦེ་འདི་ཚུ་ནང་ག་ར་ཏེ་ཁ་གསལ་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཌི་ཇི་ཊལ་དང་འདི་ཚུ་གི་ཐད་ཁར་ལས་འབད་དེ་འབད་རུང་ང་བཅས་གིག་ཨི་ཀོ་ནོ་མི་ལོ་ཟེར་མི་འདི་ཚུ་ག་ར་འདི་ནང་ལུ་ཚང་སྟེ་གི་སྦེ་ཏེ་འདི་ནང་ལུ་མ་བཏུབ་བཏུབ་སྦེ་གསལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ནཱ་ལས་ཕར་ད་རུང་ཏེ་ནཱ་ཁ་གསལ་སྦེ་འདི་ད་ལྟོ་ང་བཅས་ཀྱི་ཨ་ནི་འདི་འཆར་སྣང་ནང་ཨིན་ལགས། སྲིད་བྱུས་ཀྱི་ཏེ་ཁ་གསལ་སྦེ་འདི་ང་བཅས་ཀྱི་འཆར་གཞི་ནང་ལུ་ཚུད་དེ་གི་སྦེ་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཤེས་ཀྱི་ཡོད་ག་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་ཁས་བླངས་འདི་བཟོཝ་ད་ལུ་དང་པ་ར་མི་སེར་རྫོང་ཁག་20གི་མི་སེར་གྱི་གདོང་ཁར་བཅར་ཏེ་གི་སྦེ་མི་སེར་འདི་ཚུ་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་མཛད་དེ་སྨོ་ལགས། དེ་ལས་ཞིབ་འཚོལ་འདི་ཚུ་འབད། དེ་ལས་ལྷན་ཁག་དང་ལས་སྡེ་ག་ར་ནང་ལུ་བཅར་ཏེ་གི་སྦེ་ཁོང་ལུ་སྟབས་མ་བདེཝ་འདི་ཚུ་ག་ར་ཉན་ཕར་ད་བརྗེ་སོར་འབད་དེ་སྦེ་བཟོ་ཡི་ཟེར་ཞུ་ནི་ལགས། ད་ནཱ་འབྲུག་རྟེན་འབྲེལ་པར་ཊི་གིས་འབད་བ་ཅིན་ལགས། བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་འབད་བ་ཅིན་ཁས་བླངས་བཟོཝ་ད་ལུ་ག་དེ་སྦེ་བཟོ་ཡི་ག་དང་དེ་ལས་ནཱ་ལུ་ཅིག་དོགས་སེལ་འདི་ལགས། ང་བཅས་ཀྱི་གཞུང་ཧ་རམ་མི་ག་ལུ་ཁོང་གིས་ག་ཅི་དོགས་སེལ་དོགས་པ་འདུག་ཟེར་བ་ཅིན་ལགས། ཁོང་གིས་བརྩམས་མི་གི་13 five year plan ལགས་མས་ལགས། ཨ་ནི་དང་གཅིག་ཁར་ལྟ་དྲངས་ཏེ་སྦེ་བཟོ་ནུག་ཟེར་མས་པ་ལགས། དེ་ལུ་ནཱ་གིས་དོགས་སེལ་ཅིག་ཕུལ་ཚུགས་པ་ཅིན་ལགས། ལགས་སོ་ལགས། ད་འདི་ཡང་གཏམ་གསུམ་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་ད་རེས་ནངས་པ་ད་མི་ལུ་ག་ཅི་གོ་བ་འདི་ག་དེ་སྦེ་སྤྲོད་དེ་གོ་ཟེར་བ་ཅིན་ཏེ་ད་ འཆར་གཞི་13འདི་ཏེ་འཆར་གཞི་གྲུབ་སྟེ་གནང་སྟེ་གིས་སྦེ་ཏེ་ང་བཅས་ར་གི་ཁས་བླངས་སྲིད་ཚོགས་ཀྱི་ལྟ་བ་འདི་ཚུ་ག་ར་འཆར་གཞི་འདི་ཚུ་ག་ར་འཆར་གཞི་13གུ་བཞག་ནུག་ཟེར་ཨིན་མས་ལགས། དེ་སྦེ་འབདཝ་ད་ལུ་ད་འཆར་གཞི་13འདི་གི་ཐད་ཁར་ལུ་ད་ལྟོ་ཟིན་བྲིས་ནང་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་སྲིད་ཚོགས་འདི་ཚུ་གི་ཁ་ཐུག་ལས་རང་རང་སོ་གི་ཁས་བླངས་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ཏེ་འཆར་གཞི་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འཆར་གཞི་13འདི་ནཱ་འོང་ན་ཟེར་ང་བཅས་ར་བཙག་འཐུ་གྲུབ་པའི་གི་གཞུང་འདི་ཚུ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཏེ་ང་བཅས་རའི་ཁས་བླངས་འདི་དེའི་གྲས་བཙུགས་ཞིནམ་ད་ལུ་ཏེ་འཆར་གཞི་གྲུབ་ནི་གི་གོ་སྐབས་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་རའི་འབྲུག་བྷུ་ཊཱན་རྟེན་འབྲེལ་པར་ཊི་གི་བཟུམ་ཅིག་འབད་བ་ཅིན་འདི་ནང་ལུ་འཆར་གཞི་ནང་ལུ་ག་ཅི་ར་ཚུད་དེ་གིས་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་ཁས་བླངས་ནང་ལུ་ལགས་མི་སྡེ་ཉམས་སྲུང་འདི་ཚུ་གུ་གཙོ་བོ་བཏོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་དྲིན་ཅན་ཕ་མའི་གི་ག་ཅི་ལོ་དྲིན་ཅན་ཕ་མའི་གི་འཐུས་ཡོད་ལོ་བྱམས་སྐྱོང་གི་འཐུས་ཡོད་ལོ། དེ་ལས་ཚེ་སྲོག་ཉེན་སྐྱོབ་འདི་ཚུ་འབད་དེ་འབད་རུང་ད་ལྟོ་ཐོབ་མི་འབུམ་30ལས་ཡར་སེང་སྟེ་གིས་སྦེ་གཅིག་འབུམ་50བརྒལ་ཏེ་ཡོད། མི་སེར་གྱི་སྤྱོད་ནི་གི་ཐད་ཁར་ལུ་འབདཝ་ད་ལུ་ཏེ་ད་ལྟོ་ག་ཨིནམ་བཟུམ་སྦེ་87འདི་གིས་བཙུགས་མི་དགོ་ལགས། དེ་བཟུམ་སྦེ་ཏེ་མ་འོངས་ཀྱི་དོན་ལུ་འབད་དེ་འབད་རུང་ར་ང་བཅས་རའི་བུ་ཚུ་འདི་ཚུ་ཏེ་མི་རློབས་ཡར་བཏང་ནི་གི་དོན་ལུ་ཨ་ལོ་གསར་སྐྱེས་ཀྱི་འཐུས་ཡོད་ལོ། དེ་ལས་ད་ལྟོ་ང་བཅས་ར་གི་ཏེ་རྒྱལ་ཁབ་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཕར་ཕྱི་ཁ་ལུ་སྦེ་ཡོད་མི་འདི་ཚུ་ནཱ་ཏེ་ག་དེ་སྦེ་བཀུག་ནི་ཨིན་ན་གི་འདི་གི་ཏེ་ཁས་བླངས་ཐབས་ཤེས་མ་འདྲཝ་ལེ་ཤ་ར་ཚུད་དེ་ཡོད་ལགས། ཨ་ནི་འདི་ཚུ་ད་ལྟོ་འཆར་གཞི་13ནང་ལུ་མཇལ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འདི་ཚུ་ག་ར་ཏེ་གཅིག་ཁར་གཅིག་བསྡོམས་ཏེ་གིས་སྦེ་རང་རང་སོ་གི་ཚོགས་པ་གི་ཏེ་ལྟ་བ་དང་འཁྲིལ་ཏེ་གིས་སྦེ་འབད་དགོ། ཏེ་ད་ལྟོ་འདི་ཟིན་བྲིས་ནང་ཡོདཔ་ལས་བརྟེན་ཏེ་གིས་སྦེ་ཤུལ་ལས་ཏེ་གཞུང་སྐྱོང་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ག་ར་འཆར་གཞི་གྲུབ་ཚུགས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ད་ང་རའི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་སྤྱིར་བཏང་གི་ང་བཅས་ར་གི་འཆར་གཞི་འདི་ཨ་ནི་ཨིན་ཟེར་ཞུ་གེ་ལགས། འཆར་གཞི་འདི་དེ་ང་བཅས་ར་གི་ཚོགས་པ་ལྔ་ཆ་ར་ག་ཅི་སྨོ་ཟེར་བ་ཅིན་བརྒྱ་ཆ་ལས་90འདི་ཅོག་ར་འཐདཔ་ཨིན། ཅོག་ར་འཐདཔ་ཨིན་དགོ་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དུས་ཅི་གཞུང་གི་ཨིན་པས། ང་བཅས་ར་གི་ཁྱད་ཆོས་འདི་ཚུ་གི་གཞུང་གི་ནང་གི་ཙམ་ཙམ་ཨིན་པས། འདི་ནང་གི་འབད་དགོ། ཚོགས་པ་གཞན་མི་ཚུ་གིས་བློན་ཆེན་གྱི་ང་བཅས་བཀའ་རྒྱ་དང་འཁྲིལ་ཏེ་སྦེ་ག་ར་ལེན་ཞིནམ་ལས་ཁོང་གིས་ནི་ག་ར་བཙུགས་ཟེར་བཙུགས་བཙུགས་པའི་གི་འཆར་གཞི་ཅིག་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་འདི་ནང་གཞི་མ་འདྲཝ་མ་འདྲཝ་ཐད་ཀར་དུ་ང་བཅས་རའི་ཁ་ཐུག་ལས་མི་སེར་གྱིས་ཤེས་དགོཔ་དང་མཐོང་དགོཔ་འདི་གནམ་མེད་ས་མེད་ཁག་ཆེ། གཞི་འདི་གུ་བརྟེན་ཞིནམ་ད་ང་བཅས་ར་གི་རང་སོ་སྦེ་གཅིག་གཅིག་གི་བསམ་པ་སེམས་བསྐྱེད་ཡར་དང་མར་མནོ་ནི་མེན་པར་ཞིནམ་ད་འཆར་གཞི་འདི་ངོ་མ་འདི་འབདན་གཞུང་ག་ཅོག་ར་ཅོག་གུ་ཅོག་ར་ཅོག་ཅིག་ཨིན་པས་ན་ཟེར་མི་ཅིག་གི་ཐུགས་ཁར་བཞེས་དགོ། ཨ་ནི་ཅིག་གུ་སྐོར་ལས་ཚར་ཅིག་གསུང་འདི་ག་ར་ཅོག་ར་ཟེར་ནི་ལགས། ལགས་སོ། ད་ད་ལྟོ་མ་པ་ནཱ་གི་བསམ་འཆར་སྦེ་བཀོདཔ་ཨིན་པས་ཟེར་ཞུ་ནི་ལགས། ཏེ་དྲི་བ་སྦེ་མེན་པར་འབད་ཞིནམ་ད་ལུ་ཏེ་ཨ་ནི་འབད་ནི་འདི་གིས་ཏེ་འདི་ནང་ལུ་མ་པ་འཆར་གཞི་འདི་འདི་ནང་ལུ་གཞི་བཞག་སྟེ་གིས་སྦེ་འདུག། ཏེ་ང་བཅས་རའི་ས་གོ་གི་ནང་བཟུམ་ཅིག་འབད་དེ་འབད་རུང་ར་ཏེ་འཆར་གཞི་ལེགས་ཤོམ་སྦེ་བཟོ་དགོཔ་འདི་ཁག་ཆེ་ཟེར་མནོ་བཏངམ་མས་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་འདི་ནང་ག་ཅི་ལོ་ས་གནས་ཏེ་ང་བཅས་ར་གི་ཧཱ་གི་བཟུམ་ཅིག་འབད་དེ་འབད་རུང་ར་ཏེ་དམིགས་བསལ་སྦེ་ནང་མ་ཚུད་པས་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་གི་ཧཱ་གི་ཏེ་ལམ་ཏེ་ད་ཆུ་འཛོམས་དང་ཏེ་ནཱ་ཧཱ་གི་བར་ན་གི་ལམ་བཟུམ་ཅིག་འབད་དེ་འབད་རུང་འདི་ནང་ལུ་ཏེ་ང་བཅས་རྟེན་འབྲེལ་པར་ཊི་འདི་ཏེ་བཙག་འཐུ་གྲུབ་ཡར་སོང་པ་ཅིན་ག་དེ་དྲག་དྲག་མགྱོགས་མགྱོགས་སྦེ་འབད་ནི་དང་ཏེ་ལྕེ་ལེ་ལ་གི་ལམ་བཟུམ་ཅིག་འབད་དེ་འབད་རུང་ར་འདི་ཚུ་ཏེ་དམིགས་བསལ་གྱིས་སྦེ་གཙོ་བོ་བཏོན་ཏེ་གིས་སྦེ་འབད་ནི་གི་ནེམ་ཅིག་ཡོད་ཞུ་ནི་ལགས། ཏེ་ང་བཅས་ཧཱ་ལུ་བཟུམ་ཅིག་འབད་དེ་འབད་རུང་ར་ཊུ་རིསཊ་གི་ཏེ་ད་ལྟ་བཤལ་གྱི་ཏེ་ག་ཅི་ལོ་རྫོང་ཁག་བཟུམ་ཅིག་སྦེ་བཟོ་ནི་གི་དོན་ལུ་ལགས། ཏེ་འདི་ཡང་འཆར་གཞི་ལེ་ཤ་ཅིག་ཡོད་པའི་གི་ནང་ལས་གཅིག་འདི། ལགས་བཀའ་དྲིན་ཆེ་ལགས། ད་བཀའ་བསྒོ་ནི་མས་ལགས། ནཱ་གིས་ད་འགོ་བཙུགས་ད་པ་ཅིན་མཇུག་བསྡུ་ནི་ལགས། དུས་ཚོད་འགོར་ནི་མས་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་ནཱ་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་ཡོད་མི་འདི་དུས་ཚོད་བཀག་ན་དེ་གུ་ཞུ་ནི་ལགས། ད་ནཱ་གི་ཚོགས་པ་གི་ལྟ་བ་དང་གཅིག་ད་ཅི་འགོ་བཙུགསཔ་ཅིག་ར་ག་ཅི་གསུངས་དེས་ཟེར་བ་ཅིན་སྤྱི་མཐུན་དང་གཅིག་སྒྲིལ་དང་སྤྱི་མཐུན་འདི་ཨིན་གསུངས་དེས་པ་ལགས། དམངས་གཙོའི་རིང་ལུགས་ལས་བརྟེན་ཏེ་སྦེ་སྤྱི་མཐུན་དང་གཅིག་སྒྲིལ་གྱི་དམིགས་ཡུལ་འདི་འགྲུབ་ཚུགསཔ་བཟུམ་ཅིག་སྦེ་མཇལཝ་མས་ག་ཟེར་མི་འདི་ལགས། སྲིད་ཚོགས་ལྔ་ཐོན་མས། སྲིད་ཚོགས་ལྔ་གི་རྒྱབ་སྐྱོར་པ་ཁག་ལྔ་ལྔ་དེ་རེ་ཐོན་མས། མི་སྡེ་སྤྱི་མཐུན་དང་གཅིག་སྒྲིལ་མེད་མི་གི་གནས་སྟངས་འདི་སྲིད་དོན་ཚོགས་པའི་གི་གནས་སྟངས་ལས་བརྟེན་ཏེ་སྦེ་དམངས་གཙོའི་རིང་ལུགས་ལས་བརྟེན་ཏེ་སྦེ་འགྱོ་དོ་བཟུམ་ཅིག་ཚོརཝ་མས་ལགས། ད་ནཱ་གི་སྲིད་ཚོགས་འབད་དོ་ལགས། ནཱ་སྲིད་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཐབས་ལམ་ག་ཅི་སྟོན་ཏེ་སྦེ་སྤྱི་མཐུན་དང་གཅིག་སྒྲིལ་འདི་མེདཔ་མ་འགྱོ་བར་བཞག་ནི་གི་ཐབས་ཤེས་ག་ཅི་ཡོད་ག་ཅིག་ལགས། ལགས་སོ་ལགས། ད་ང་བཅས་ར་གི་དམངས་གཙོ་གི་ལམ་ལུགས་ནང་ལུ་ཏེ་ད་སྲིད་ངན་པ་གི་ཐོག་ལས་འགྱོ་འགྱོཝ་ཅིག་འབད་བ་ཅིན་ཏེ་ད་ཏེ་གནོད་པ་སྦོམ་ཤོས་འདི་ར་ཨ་ནི་ད་ལྟོ་ནཱ་ལས་གསུངས་མི་འདི་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་བཙག་འཐུ་གི་ལམ་ལུགས་ལས་འགྱོཝ་ད་ལུ་ཏེ་ག་ར་རང་གི་ཚོགས་པ་འདི་ར་གདམ་ཁ་རྐྱབ་དགོ། རང་མི་ངོམ་འདི་ར་བཙག་འཐུ་གྲུབ་དགོ་ཟེར་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ད་མི་སྡེ་ནང་ལུ་ག་ར་བགོ་བཤའ་རྐྱབ་སྟེ་གིས་སྦེ་ད་ལོ་15ནང་ལུ་བལྟཝ་འགྱོ་བ་ཅིན་ཁྱོད་ཕ་གི་ཚོགས་པ་ཨིན་པས་ལོ། ང་ཚུ་གི་ཚོགས་པ་ཨིན་པས་ལོ་ཟེར་ཏེ་ཨ་ནི་སྦེ་ཡར་སོང་ནུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་གཅིག་ཁར་སྦོམ་དགོཔ་འདྲཝ་ཅིག་འབད་བ་ཅིན་ལགས། ཏེ་གཙོ་བོ་འདི་ར་ག་ཅི་ཁག་ཆེ་ཟེར་བ་ཅིན་ཚོགས་པ་གི་གཙོ་འཛིན་གྱི་ཏེ་ལྟ་བ་དང་གཞི་རྩ་དང་ཏེ་ཁོ་གི་ཐུགས་བཞེད་གནང་ཐངས་དང་དེ་ལས་འདེམས་ངོ་འདི་ཚུ་གིས་འབད་དེ་འབད་རུང་ར་ཁོ་གི་མཛད་འཆར་འདི་ཚུ་ཁག་ཆེ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ང་བཅས་རའི་ཚོགས་པ་གི་ལྟ་བ་འདི་ལུ་ཁག་ཆེ། ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་འདི་ཏེ་ནཱ་གཟིགསཔ་འདྲཝ་ཅིག་འབད་བ་ཅིན་གཙོ་བོ་ཨ་ནི་འདི་ཚུ་ཁག་ངོས་ལེན་ཞིནམ་ད་ལུ་ནཱ་ལས་ཕར་ང་བཅས་ར་རྟེན་འབྲེལ་ལེགས་ཤོམ་ཅིག་སྒྲིག་ནི་གི་དོན་ལུ་སྦེ་སྔོན་མ་གི་སྐྱོན་འདི་ཚུ་བཅོ་ཁ་རྐྱབ་ནི་དོན་ལུ་ལྟ་བ་ག་ཅི་གུ་བཞག་ཅི་གོ་ཟེར་བ་ཅིན་ད་མི་སྡེ་འདི་ནང་ལུ་བློ་གཏད་ཚུགསཔ་སྦེ་ཏེ་དམངས་གཙོ་གི་ལམ་ལུགས་ནང་ལུ་ཏེ་ཨ་ནི་བཟུམ་མའི་གི་སྟབས་བདེཝ་མ་ཐོན་མ་ཅིན་དོན་ལུ་དམིགས་ཏེ་ཡོད་ཟེར་ཞུ་ནི་སྦེ། ལགས། ད་ཨ་ནི་གུ་རིགས་བསྒྲེས་ཞུ་གེ། ཐུང་ཀུ་ཞུ་དགོ་ནི་མས་ལགས། བཙག་འཐུ་གྲུབ་མི་འདི་ཚུ་གིས་དངུལ་ཕོགས་ནཱ་བུ་གིས་བཞེས་ཤེས། དཔའ་རྟགས་དང་རྐངམ་འདི་ནཱ་བུ་བཞེས་ཟེར། མ་འགྲིགཔ་བཟོ་མི་འདི་ང་བཅས་ར་སྲིད་ཚོགས་ནང་ལུ་རྒྱབ་སྐྱོར་འབད་མི་དང་མི་སྡེ་ནང་ན་ཏེ་ད་འཛིང་འཁྲུག་དང་དེ་ལས་སྟབས་མ་བདེཝ་བདེཝ་མ་བདེཝ་གི་ལོ་རྒྱུས་ལེ་ཤ་བཤད་མི་ཚུ་ལས་བརྟེན་ཏེ་བྱུང་མས། དེ་ཚུ་ལུ་ཞལ་བཀོད་ག་ཅི་གནང་ནི་ལགས། ལགས་སོ་ལགས། ད་མ་པ་ཨིན་ནི་འདི་ཏེ་ང་བཅས་ར་ང་རའི་ཁ་ཐུག་ལས་ག་ཅི་ར་ནམ་ར་འབད་དེ་འབད་རུང་ང་བཅས་ཀྱི་ག་ཅི་ལོ་ཏེ་ཚོགས་པ་འདི་ཚུ་ལུ་བཟུམ་ཅིག་འབད་བ་ཅིན་ཏེ་ཚོགས་པ་ཡང་མེན་ལགས། ང་རའི་འགོ་འདྲེན་པ་བཟུམ་ཅིག་འབད་ནམ་ལས་འབད་དེ་འབད་རུང་ང་བཅས་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་རྒྱལ་ཁབ་ཀྱི་གཅིག་མཐུན་གཡུས་སྒོ་ནང་བཟུམ་ཅིག་འབད་བ་ཅིན་ང་བཅས་ཧཱ་རྫོང་ཁག་ནང་འདི་གཡུས་སྒོ་ཆུང་ཀུ་ཨིན། དེ་ལས་ང་བཅས་རའི་ཚོགས་རྒྱན་བཙུགས་མི་འདི་ཚུ་འབད་རུང་ག་དང་འབད་རུང་སྟབས་བདེཝ་མ་བདེཝ་མེདཔ་སྦེ་ཏེ་ག་ར་གཉེན་ཉེཝ་ཙང་ཙང་ཨིན། ཨ་ནི་འབད་ནི་གིས་ཟབ་ཏོག་ཏོ་སྦེ་ང་བཅས་ཁ་ཐུག་ལས་འབད་དགོཔ་འདི་ཁག་ཆེ། གཙོ་བོ་དེ་ར་རོགས་ལུ་ཁ་མ་བཏངམ་ཅིག་ང་བཅས་ཚོགས་པ་གི་ལྟ་བ་དང་དམིགས་ཡུལ་དང་འཆར་གཞི་འདི་ག་ཅི་ཡོདཔ་ཨིན་ན་ཨ་ནི་གུ་བཀལ་ཏེ་གིས་སྦེ་འབད་གནང་ཟེར་ཨ་ནི་སྦེ་སླབ་སྟེ་ཡོད་ཞུ་ནི་ལགས། ལགས། ད་སྐར་མ་4གི་གོ་སྐབས་འདི་ང་གིས་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཏུ་ཕུལ་གེ། སྐར་མ་4གི་གོ་སྐབས་བཞེས་གནང་ལགས། ཨ་ནི་ནཱ་བུ་ལུ་ཞུ་གེ་ལགས། ཨ་ནི་ང་བཅས་ར་མོ་བཱའིལ་དང་དེ་ལས་ལེབ་ཊོབ་འདི་ཚུ་འདི་ནཱ་གནམ་ཐང་ཆོད་པས། དེ་འབདཝ་ད་ལུ་ནེཊ་ཝརཀ་གི་ཐོག་ལས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཁ་ཙ་ང་ར་བསམ་ཚུལ་ལུ་ཚར་ཞུ་དགོཔ་ཐོན་སོང་ལགས། དེ་ག་ལུ་ག་ཅི་མཛད་དེ་ག་ཟེར་བ་ཅིན་ཏེ་ངོ་ཚབ་ལ་ལུ་ཅིག་གིས་དྲི་བ་འདི་ཕྱི་ཁ་ལས་བཏང་སྟེ་ལགས། བཀོད་ནི་འདི་ངོ་ཚབ་སྦེ་ར་ངོ་ཚབ་ཀྱི་ཏེ་ད་དོན་དག་འདི་རུང་མ་འཛོལ་བར་སྦེ་ར་ལག་ལེན་འཐབ་སྟེ་ལགས། དྲི་བ་གཞན་གྱིས་བཀོད་ཞིནམ་ལས་དེ་བཀོད་མི་འདི་ངོ་ཚབ་འདི་ཁོང་གིས་བཅོ་སྟེ་འབད་དེ་ལགས། ད་ཨ་ནི་བཟུམ་སྦེ་འགྱོཝ་མས་ལགས། ད་ཨ་ནི་བཟུམ་སྦེ་མཛད་མ་ད་ཟེར་ང་རའི་ཁ་ཐུག་ལས་གསོལ་འདེབས་རྐྱངམ་ཞུ་ནི། ནཱ་བུ་གིས་མཛད་མས་ཟེར་རྩ་དང་སྤུ་ལས་མེན་ལགས། དྲན་གསོ་འདི་ཧེ་མ་ལས་ཕུལ་ད་པ་ཅིན་སྟབས་མ་བདེཝ་འདི་མི་ཐོན་མས་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་དྲན་གསོ་སྦེ་ཕུལ་གེ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ནཱ་གི་ཁ་ཐུག་ལས་སྐར་མ་4གི་གོ་སྐབས་བཞེས་གནང་ལགས། དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་རྒྱང་མཐོང་གཟིགས་ཏེ་བཞུགས་མི་མི་མང་ཡོངས་ལུ་མི་མང་ཡོངས་དང་ཧཱ་རྫོང་ཁག་ནང་གི་དྲག་ཤོས་རྫོང་བདག་དང་ནཱ་ལུ་བྱོན་མི་མི་སེར་ག་ར་ལུ་བུམོ་ཟླ་བ་རྒྱལ་མོ་ང་རའི་ཁ་ཐུག་ལས་ད་རིས་ང་བཅས་བརྒྱད་བཀག་སོ་ཨི་སུ་གི་རྩོད་བསྡུར་ནང་ལུ་ག་ཅི་དེ་བྱོན་པ་ལེགས་སོ་དང་བཅས་པའི་ཉི་མ་བདེ་ལེགས་ཟེར་ཞུ་ནི་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཞུ་འགྱོ་ཅིག་འབད་བ་ཅིན་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གི་གཞི་རྩ་དང་ལྟ་བ་ངོ་མ་འདི་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་དམངས་གཙོ་གི་རིང་ལུགས་འགོ་བཙུགས་ཏེ་གཞུང་ལན་ཐེངས་གསུམ་སོང་ནུག་ལགས། དེ་འབདཝ་ད་ལུ་ང་བཅས་ཀྱིས་མཇལ་སྦེ་བལྟཝ་ད་ལུ་ཁོང་གིས་ཁས་བླངས་གསལ་བསྒྲགས་འདི་བཟོཝ་ད་ལུ་མི་སེར་དང་གཅིག་ཁར་བསྟུན་གྲོས་མ་འབད་བར་ཁོང་ར་གི་ཐིམ་ཕུག་ལས་བཟོ་བཟོཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། དེ་སྦེ་ང་གིས་ཞུ་དགོ་མི་འདི་ཡང་ང་བཅས་སྤྱི་འོག་ཁག་ལས་ཕར་འགྱོ་དེ་ལས་རྒེད་འོག་ཁག་ལས་ཕར་འགྱོཝ་ད་ལུ་མི་སེར་འདི་ཚུ་གིས་དེ་སྦེ་ཞུ་བ་ཕུལཝ་མས་ཟེར་ཞུ་ནི་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་གི་སྐོར་ལས་ཞུ་འགྱོ་ཅིག་འབད་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཡང་ད་ལྟོ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ལུ་བལྟ་སྟེ་བཟོ་ཡི་ཟེར་ཞུ་ནི་ལགས། ད་ལྟོ་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ཚབས་ཆེ་དྲགས་ཅིག་ལུ་འགྱོ་སྟེ་ཡོད་ཟེར་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། དེ་ལུ་ཆ་བཞག་སྟེ་སྦེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་དཔལ་འབྱོར་གྱི་མུན་པ་འདི་སེལ་ཐབས་ལུ་དམིགས་ཏེ་གིས་སྦེ་ཁས་བླངས་གསལ་བསྒྲགས་འདི་གི་མིང་ཡང་ཉི་ཟེར་དཔལ་འབྱོར་ཟེར་བཞག་ཡི་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་འདི་གི་ནང་ན་ལུ་འབད་བ་ཅིན་ལོ་5ནང་ལུ་འགྲུབ་ཚུགས་པའི་ཁས་བླངས་གསལ་བསྒྲགས་215ཡོད་ཟེར་ཞུ་ནི་ལགས། དེ་ལས་ལོ་ཉིན་གྲངས་108ནང་ལུ་འགྲུབ་ཚུགས་པའི་ཁས་བླངས་གསལ་བསྒྲགས་45དེ་ཅིག་ཡོད་ཟེར་ཞུ་ནི་ལགས། འདི་གི་ནང་ལས་ཡང་ག་ར་ཞུ་བ་ཅིན་དུས་ཚོད་མིན་འདུག། དེ་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་ལས་དག་པ་ཅིག་བཏོན་སྦེ་ང་གིས་ཞུ་གེ་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ལྟ་བཤལ་ལས་སྡེ་འདི་ང་བཅས་རའི་འབྲུག་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་ལགས། ཨ་ནི་འདི་ག་དེ་སྦེ་ཡར་རྒྱས་གཏང་ནི་ཨིན་ན་ང་བཅས་ཀྱི་ཁ་ཐུག་ལས་འཆར་གཞི་དང་ལས་སྣ་འདི་ཚུ་བརྩམས་ཏེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་ལས་ལྟ་བཤལ་ནང་ལུ་ཁག་ཆེ་ཤོས་ར་ང་བཅས་ཀྱི་ལྟ་བཤལ་པ་འདི་ཚུ་ནཱ་འབག་འོང་ནི་འདི་ཨིན་པས་ལགས། ཏེ་ལྟ་བཤལ་པ་འདི་ཚུ་ལུ་ནཱ་འབག་འོང་ནི་གི་དོན་ལས་ཁོང་ལུ་སེམས་ཤུགས་བྱིན་དགོཔ་འདི་ག་ཅི་དེ་ཁག་ཆེ་ཟེར་ཞུ་ནི་ལགས། དེ་སེམས་ཤུགས་བྱིན་ནི་གི་ང་བཅས་ཁ་ཐུག་ལས་འཆར་གཞི་དང་ལས་སྣ་འདི་ཚུ་བརྩམས་ཏེ་ཡོད་ལགས། དེ་ལས་ལུང་ཕྱོགས་འདྲ་མཉམ་བཟོ་ནི་འདི་ལགས། ལུང་ཕྱོགས་འདྲ་མཉམ་བཟོ་དགོ་པ་ཅིན་ང་བཅས་ར་ན་གཞོན་ཨ་ལུ་ཚུ་ལུ་གོ་སྐབས་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་གི་དོན་ལས་ང་བཅས་ཀྱི་ཨ་ལུ་འདི་ཚུ་ལུ་རིག་རྩལ་གོང་འཕེལ་གཏང་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་ཁ་ཐུག་ལས་ལས་འགུལ་འདྲ་མིན་སྣ་ཚོགས་འདི་ཚུ་གཞི་བཙུགས་འབད་ཐོག་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡར་འཕར་གཏང་ནི་དང་ཌོ་ལར་གསོག་འཇོག་གི་ནང་ལུ་ལྷན་ཐབས་འབད་ནི་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། ད་གཅིག་འདི་ཁག་ཆེ་ཤོས་ར་ཞི་གཡོགཔ་འདི་ཚུ་ཨིན་པས་ལགས། དེ་ལས་ང་བཅས་ཁ་ཐུག་ལས་ཞི་གཡོགཔ་འདི་ཚུ་ལུ་ཁོང་ར་གི་ཐོབ་ཐང་འདི་ཚུ་ད་ལྟོ་བཀག་སྟེ་ཡོད་མི་འདི་ཚུ་ལོག་སྟེ་ར་ཕུལ་ནི་དང་དེ་ལས་ཡར་འཕར་གཏང་ནི་གི་ཡར་སེང་འབད་དེ་ཕུལ་ནི་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། དེ་ལས་མི་སེར་སོ་ནམ་པ་འདི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་འབྲུག་རྒྱལ་ཁབ་ནང་ལུ་ཁག་ཆེ་ཤོས་ར་གློག་མེ་ལས་སྡེ་འདི་ཨིན་ལགས། ད་ལྟོ་གློག་མེ་ལས་སྡེ་འདི་ནང་ལུ་ང་བཅས་ཀྱི་གློག་མེ་གི་ལས་སྡེ་ལས་འགུལ་སྦོམ་ཤོས་གཉིས་ད་ལྟོ་སྒོ་བསྡམས་ཏེ་བཞག་ནུག་ཟེར་ཞུ་ནི་ལགས། དཔེར་ན་འབད་བ་ཅིན་སྤུ་ན་གཙང་ཆུ་དང་པ་དང་ཁོ་ལོང་ཆུ་འདི་ཨིན་པས་ལགས། སྤུ་ན་གཙང་ཆུ་དང་པ་འདི་སྒོ་བསྡམས་བཞགཔ་ད་ལུ་ང་བཅས་རའི་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཕོགཔ་མས་ཟེར་བ་ཅིན་ཉིནམ་རེ་རེ་ནང་ལུ་ས་ཡ་སྟོང་ཕྲག་དེ་རེ་ཕོགཔ་མས་ལགས། དེ་འབད་ནི་འདི་གིས་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་གཞུང་གྲུབ་སོཔ་འདྲཝ་ཅིག་འབད་བ་ཅིན་ཕྲན་འགྱོ་སྦེ་ར་འགོ་བཙུགས་ཏེ་གནང་ནི་ཟེར་ཞུ་ནི་ལགས། འདི་དང་བཅས་པའི་ང་བཅས་ཀྱི་ནམ་དགུན་གྱི་དུས་ཚོད་ལུ་ གློག་མེ་འདི་རྒྱ་གར་གྱི་རྒྱལ་ཁབ་ཨིན་ཌི་ཡ་ལས་རྒྱ་གར་གྱི་རྒྱལ་ཁབ་ནང་ལས་ནང་འདྲེན་འབད་དོ་ཟེར་ཞུ་ནི་ལགས། འདི་ཚུ་མར་ཕབ་ཀྱི་དོན་ལུ་ང་བཅས་ཀྱི་ཁ་ཐུག་ལས་ཉིན་དྲོད་ལས་བརྟེན་པའི་གི་གློག་མེ་གཞི་བཙུགས་འབད་ནི་དང་གློག་མེ་ཆུང་ཀུ་ཆུང་བ་དང་བར་མ་འདི་ཚུ་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་སྒེར་སྡེ་ཡར་རྒྱས་གཏང་དགོཔ་འདི་ག་ཅི་དེ་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི། དེ་འབདཝ་ལས་གློག་མེ་ཆུང་ཀུ་དང་བར་མ་འདི་ཚུ་ནང་ལུ་སྒེར་སྡེ་ལུ་གོ་སྐབས་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དེ་ནང་ལུ་སྐར་མ་དྲུག་གི་ནང་འཁོད་ནང་ལུ་ཕྱག་དང་པ་འདི་ནཱ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱིས་གསན། ལགས་སོ་ལགས། ད་ད་རིས་ང་བཅས་ར་གི་ཏེ་ད་འབྲུག་རྟེན་འབྲེལ་ཚོགས་པ་གི་ཁ་ཐུག་ལས་སྦེ་ཏེ་ད་ཟླ་བ་གི་མཐུན་སྒྲིལ་ཚོགས་པ་དགོངསམ་མ་ཁྲེལ་ལགས། མཐུན་སྒྲིལ་ཚོགས་པའི་ཁ་ཐུག་ལས་ཟླ་བ་གི་ཏེ་ང་བཅས་དམངས་གཙོ་གི་ལམ་ལུགས་ནང་ལུ་བཅའ་མར་གཏོགས་གནང་བའི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨམ་སྲུ་བུ་ཚུ་འདི་ཚུ་ཏེ་དམངས་གཙོ་གི་ལམ་ལུགས་ནང་ལུ་བཅའ་མར་གཏོགས་མི་འདི་དཀོན་སུ་ཅིག་ཨིན་མས། ཏེ་ཨམ་སྲུ་ལུ་ཤེས་རབ་མ་འདྲཝ་ཅིག་ཡོད་ལགས། ཨམ་སྲུ་ལུ་རིག་པ་མ་འདྲཝ་ཅིག་ཡོད། ང་བཅས་ར་ཏེ་འགོ་ཁྲིད་པའི་གི་ཏེ་གནས་ཚད་ནང་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ཁྱོད་ར་གདོང་ཁར་ཐོན་འོང་མི་འདི་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཞུ་ནི་ལགས། ཏེ་ད་ཁྱོད་ར་འདི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཁྱོད་ཀྱིས་ཏེ་གདོང་ལེན་ག་དེ་བཟུམ་ཅིག་མཐོངམ་མས་ག་དང་ཏེ་ཁྱོད་ར་གི་སྲིད་ཚོགས་ཀྱི་བཟུམ་ཅིག་འབད་བ་ཅིན་ད་ཨམ་སྲུ་གི་དོན་ལས་ཏེ་ཀོ་ཊ་ཟེར་སླབ་ཨིན་པས། ཨ་ནི་བཟུམ་སྦེ་བཙུགས་ཏེ་གིས་འབད་བའི་ནང་གི་སྐོར་ལས་བསམ་འཆར་ཅིག་སྦེ་ཏེ་གོ་སྐབས་ཅིག་ཨིན་ཞུ་ནི་སྦེ་ལགས། དང་པ་ར་འདེམས་ངོ་མཉམ་རོགས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཕོ་མོ་འདྲ་མཉམ་གྱི་ནང་ལུ་ག་ཅི་བཙུགས་ཏེ་ཡོད་གོ་ཟེར་བ་ཅིན་དང་པ་ར་ཕོ་མོ་འདྲ་མཉམ་བཟོ་དགོ་པ་ཅིན་ཨམ་སྲུ་འདི་ཚུ་ལུ་བརྩོན་ཤུགས་བསྐྱེད་ནི་གི་ཐབས་ལམ་འདི་ཚུ་སྒོ་ཕྱེ་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཨམ་སྲུ་འདི་ཚུ་སྲིད་ཚོགས་ནང་ལུ་མངམ་སྦེ་བཅའ་མར་གཏོགས་ནི་གི་སེམས་ཤུགས་བྱུང་བཅུག་ནི་གི་དོན་ལུ་ང་བཅས་ཁ་ཐུག་ལས་ཀོ་ཊ་ཟེར་ཞུ་མི་སྨོ་ལགས། ནཱ་གིས་གསུང་དོ་བཟུམ་སྦེ་བརྒྱ་ཆ་30འདི་ཨིན་ཅི་མིན་ཅི་ཨམ་སྲུ་གི་འདེམས་ངོ་དགོ་པས། ང་བཅས་ཀྱིས་དེ་སྦེ་ཁས་བླངས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་གཅིག་འདི་ཨམ་སྲུ་འདི་ཚུ་ལུ་སེམས་ཤུགས་བྱུང་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ཟེར་ཞུ་ནི་ལགས། ཐབ་ཚང་ནང་ལུ་ལོང་སྟེ་སྡོད་མི་འདི་ཨམ་སྲུ་འདི་ཨིན་ལགས། ཁྱིམ་ནང་ལུ་བཞེས་སྒོ་ཅིག་འབད་རུང་ཨམ་སྲུ་འདི་གིས་འབད་དགོ་ལགས། དེ་འབདཝ་ད་ལུ་གཉེན་ཡ་བྲལ་འགྱོཝ་ད་ལུ་འགན་ཁུར་འདི་ཨམ་སྲུ་གུ་ཕོགཔ་མས་ལགས། དཀའཝ་ཡང་ཨམ་སྲུ་སྤྱདཔ་མས། ཨ་ནི་འབད་ནི་འདི་གིས་ང་བཅས་ཀྱིས་བསྟུན་གྲོས་འབད་བལྟཝ་ད་ལུ་ཨམ་སྲུ་འདི་ཚུ་ལུ་ད་ལྟོ་གི་འཐུས་འདི་ཉུང་ར་ཉུངམ་སྦེ་ཟེར་ཁོང་གིས་དེ་སྦེ་གསུངམ་མས་ཟེར་ཞུ་ནི་ལགས། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་ཁོང་ལུ་འཐུས་ཡར་སེང་རྐྱབ་སྟེ་ཕུལ་ནི་དང་དེ་ལས་དཔེར་ན་འབད་བ་ཅིན་རྨགཔ་དང་ཨམ་སྲུ་འདི་ཁ་འབྱལཝ་ད་ལུ་རྨགཔ་འདི་གི་རྒྱུ་ནོར་ནང་ལས་བརྒྱ་ཆ་2འདི་ཨམ་སྲུ་ལུ་ཐོབ་སྦེ་བཟོ་ནི་ཟེར་ཞུ་ནི་ལགས། དེ་ལས་ཨམ་སྲུ་འདི་ཚུ་ཚོང་ལཱ་འཐབ་ད་ལུ་ཨམ་སྲུ་ཨ་ལུ་གཅིག་ར་མངམ་ཡོད་པ་ཅིན་ཁོང་ལུ་ཁྲལ་བཏང་མ་དགོ་པའི་གི་ཁྲལ་བཏང་མ་དགོཔ་སྦེ་བཞག་ནི་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ང་རའི་ཁ་ཐུག་ལས་འབད་རུང་ང་བཅས་ར་གི་ཕོ་མོ་ལས་བཅད་དེ་སྦེ་མོ་གིས་སྦེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་གེ་ལགས། ད་སྤྱིར་བཏང་ང་རའི་ཁ་ཐུག་ལས་ད་དྲི་བ་ཅིག་ག་ཅི་དྲི་ནི་སྨོ་ཟེར་བ་ཅིན་ཅིག་ནམ་ར་འབད་རུང་ང་བཅས་ར་གི་གསུང་གྲོས་འདི་ག་ཅི་གནང་དོ་ག་ཟེར་བ་ཅིན་ང་བཅས་ར་གི་བོད་ལས་འདི་གུ་ཨིན། ཨིན་རུང་ད་རེས་ང་བཅས་ར་གི་མཐུན་འབྲེལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་སྤུ་ན་གཙང་ཆུ་འདི་ཨིན་པས། ཧའི་ཌྲོ་པྲོ་ཇེཀཊ་འདི་ཚུ་ཨིན་པས། འདིའི་ནང་ཚན་ནི་ཡོད་པའི་དང་པ་འདི་ར་གློག་ཤུགས་ལས་ག་དེམ་ཅིག་སྦེ་བཙག་འཐུ་གྲུབ་འགྱོ་ཅི་འབད་བ་ཅིན་ཏེ་དེ་མཇུག་བསྡུ་སྦེ་བཟོ་ནི་ཟེར་གྱི་ལོ་རྒྱུས་ཨིན་པས། ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་སྒོ་བསྡམ་བཞག་དགོ་མི་འདི་ར་ཁུངས་འདི་ར་སྦོམ་ཡོད་པ་ལས་བརྟེན་ཏེ་ཁྱད་ཆོས་ག་ཡི་འཛོམས་ཏེ་སྦེ་བཞག་དགོཔ་དང་ག་དེམ་ཅིག་སྦེ་ད་རེས་མ་བཞགཔ་འགྱོ་ཅི་འབད་བ་ཅིན་འདི་གིས་རང་གི་བོད་ལས་འདི་སོང་ནི་མེན་པར་ཞིནམ་ད་བོད་ལས་འདི་བརྒྱ་ཆ་ལས་བརྒྱ་ཆ་སྦེ་གློག་ཤུགས་ལས་ཡར་འཛེགས་ནི་གི་ཨིན་པས། འདི་འབད་བ་ལས་བརྟེན་ཏེ་ཁེ་ཕན་གྲུབ་འདྲ་ཅིག་ཐད་རི་བ་རི་ཅིག་གནས་སྐབས་ཅིག་ག་ནི་ཡོད་དེ་སྦེ་འགོ་བཙུགས་པས་ན་འགོ་བཙུགས་ནི་གི་འཆར་གཞི་ཅིག་ཐད་ཀར་དུ་ག་དེ་སྦེ་ཡོད་པས་ན་ཟེར་མི་ཅིག་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་དེ་སྦེ་བཀོད་གནང་མི་འདི་ལུ། ད་ང་བཅས་ཀྱིས་ཁས་བླངས་དེ་སྦེ་བཙུགས་དགོ་མི་འདི་ང་བཅས་ཀྱིས་ཉིནམ་རེ་རེ་གི་རྩིས་ཕབ་ད་ལུ་ཉིནམ་རེ་ལུ་ས་ཡ་སྟོང་ཕྲག་རེ་གུ་ཕོགཔ་མས་ཟེར་ཞུ་ཡི་སྨོ་ལགས། ང་བཅས་རའི་རྒྱལ་ཁབ་འདི་མ་པ་ལས་ར་བུ་ལོན་གྱི་འོག་ལུ་ཐིམ་སྟེ་ཡོད་པའི་རྒྱལ་ཁབ་ཅིག་ཨིན་ཟེར་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། དེ་འབདཝ་ལས་ནཱ་ལས་ཕར་ད་འདི་ལས་འགུལ་ད་ལྟོ་ཧེ་མ་ལས་འགོ་བཙུགས་ཚར་སྦེ་ད་ལྟོ་བཀག་ཆ་འབད་དེ་ཡོད་མི་ལས་འགུལ་འདི་ཚུ་ནཱ་ལས་ཕར་འདི་འཕྲོ་མཐུད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ཡོད་མི་བུ་ལོན་འདི་གུ་ད་རུང་བུ་ལོན་བཙལ་ད་ལུ་རྒྱལ་ཁབ་འདི་ནམ་ཅིག་གནམ་ལོང་མ་ཚུགས་ནི་གནམ་ལོང་མ་ཚུགསཔ་ཅིག་ལུ་བཟོ་ནི་མས་ཟེར། འདི་ལུ་ཐུགས་ཚ་གྱང་བཞེས་ཏེ་སྦེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ག་ཅི་ཕུལ་ནི་སྨོ་ཟེར་བ་ཅིན་ལགས། དང་པ་ར་ང་བཅས་གློག་མེ་ལས་འགུལ་སྤུ་ན་གཙང་ཆུ་དང་པ་བཟུམ་ཅིག་འབད་བ་ཅིན་རྒྱ་གར་གཞུང་དང་གཅིག་ཁར་མཐུན་ལམ་ཧེ་མ་ལས་ཡོད་མི་འདི་གུ་ད་རུང་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྒྲུབ་འདྲཝ་ཅིག་འབད་བ་ཅིན་མར་ལུ་བཅར་ཏེ་སྦེ་ཧེ་མ་ཡོད་མི་བུ་ལོན་འདི་ཕྱེད་ཀ་དེ་ཅིག་ཝེབ་ཨོཕ་འབད་གནང་ཟེར་ཡང་ཅིན་རའིཊ་ཨོཕ་འབད་གནང་ཟེར་སླབ་མས་པ་ལགས། བུ་ལོན་བཏང་མ་དགོཔ་བཟོ་ནི་གི་ང་བཅས་ཀྱིས་ཞུ་བ་ཕུལ་ད་ཆོག་པས་ཟེར་ཞུ་ནི་ལགས། ཨ་ནི་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ད་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ལས་འགུལ་འདྲ་མིན་སྣ་ཚོགས་འབག་འོང་ནི་དང་ལྷག་པར་དུ་ཏེ་ད་ཨོསི་ཊྲེ་ལི་ཡ་ལུ་སྨན་ཁང་བཙུགས་མི་འདི་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ཏེ་ད་ང་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་དྲིན་ཅན་ཕམ་ཚུ་གིས་སླབ་དོ་བཟུམ་སྦེ་མ་ཉོ་བའི་རི་བྱ་ཁུ་པགས་བཟུམ་ཅིག་ཡར་མ་སོང་ག་ཟེར་ལགས། མ་ཉོ་བའི་རི་ལུ་བྱ་ཁུ་པགས་ཟེར་མི་འདི་བཟུམ་སྦེ་མ་འགྱོ་ག་ཟེར་ལགས། དེའི་ནང་དེ་ཉིད་ལས་ཏེ་ད་ཨོསི་ཊྲེ་ལི་ཡ་ལུ་སྨན་ཁང་གཞི་བཙུགས་འབད་ནི་མེན་པར་གཞན་ང་བཅས་ར་ནཱ་འབྲུག་པའི་གི་ས་ཁར་ལུ་གཞི་བཙུགས་འབད་དགོཔ་ཅིག་མིན་འདུག་ག་ཟེར་ལགས། ཏེ་འདི་གཉིས་ཀྱི་ཁེ་ཕན་ཅིག་ག་ཅི་ཞིབ་འཚོལ་འབད་ཞིནམ་ད་ལུ་ཏེ་མ་ཚུགས་ན་ཁ་གསལ་སྦེ་གསུང་བཀའ་དྲིན་བསྐྱང་གནང་ཟེར་ལགས། དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་མི་སེར་ཡོངས་ཀྱིས་མཁྱེན་དགོཔ་འདི་ལགས། ང་བཅས་རྒྱལ་ཁབ་ནང་ལུ་སྨན་ཁང་འདི་ཚུ་རིན་མེད་སྟོང་པ་སྦེ་ཕུལ་ཏེ་ཡོད་ལགས། དེ་ཡང་ང་བཅས་ར་མི་རྗེ་ཡབ་རྗེ་དང་པ་མི་དབང་འབྲུག་རྒྱལ་བཞི་པ་ལུ་བཀའ་དྲིན་ཆེ་ཟེར་ཞུ་དགོ་ལགས། ག་ར་གིས་ད་ལྟོ་སྟོང་པ་གནང་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་ནང་ལས་ང་བཅས་ཀྱིས་ཁེབ་ས་ཤིག་གི་ཅིག་ཡང་མེད་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྨན་ཁང་ཉོ་ནི་ཟེར་མི་འདི་ང་བཅས་ཀྱི་རྒྱལ་ཁབ་ནང་ལས་མར་ད་བྱོན་མི་གི་ཨ་ལུ་འདི་ཚུ་མང་ཤོས་ར་ང་བཅས་རྒན་ཤོས་གཅེས་སྐྱོང་སླབ་མས་ལགས། ཨེཇ་ཀེར་ཧོམ་སླབ་མི་འདི་ཚུ་ནང་ལུ་ལཱ་འབདཝ་སྦེ་མཇལ་ཡི་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་གཙོ་འཛིན་ཀུན་དགའ་ཚེ་རིང་འདས་པའི་ལོ་ནང་ལུ་མར་བྱོནམ་ད་ལུ་དེ་སྦེ་ཞིབ་འཚོལ་མཛད་ནུག་ཟེར་ཞུ་ནི་ལགས། ད་ཁག་ཆེ་བ་ལུ་མར་སྨན་ཁང་ཉོ་ནི་ཟེརཝ་ད་ལུ་སྟོང་པ་སྦེ་ཕུལ་ནི་སྦེ་མེན་ཟེར་ཞུ་ནི་ལགས། མར་ལུ་སྨན་ཁང་བཙུགསཔ་ད་ལུ་ཁེབ་ས་སྦོམ་སྦེ་ཐོབ་པས་ཟེར་དེ་སྦེ་ཞིབ་འཚོལ་གྱིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མར་ལུ་སྨན་ཁང་བཙུགསཔ་ད་ལུ་བརྒྱ་ཆ་51འདི་ང་བཅས་ར་འབྲུག་གཞུང་གིས་སྦེ་སྡོད་འོང་ཟེར་ཞུ་ནི་ལགས། བརྒྱ་ཆ་49འདི་ང་བཅས་ར་མར་བཞུགས་མི་གི་འབྲུག་མི་ཚུ་གི་བློ་འདོད་ལྟར་དུ་སྦེ་ཁོང་གིས་ཁེ་ས་ག་ལ་ཤེར་ཉོ་བཅུག་སྟེ་སྦེ་མཉམ་འབྲེལ་གྱི་ཐོག་ལུ་ལཱ་འབད་བ་ཅིན་འདི་ནང་ལས་ཐོན་པའི་གི་ཁེབ་ས་འདི་ཚུ་ཕྱེད་ཀ་འདི་འབྲུག་གཞུང་ནང་འབག་འོང་། ཕྱེད་ཀ་འདི་ང་བཅས་ཀྱི་ན་གཞོན་ཚུ་ལུ་ཡུན་བརྟན་གོང་འཕེལ་གྱི་དོན་ལུ་ཕན་ཐོགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ནཱ་བུ་གི་ནང་འཁོད་ལུ་སྐར་མ་དྲུག་འདི་རྫོགས་ཅི། ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ནཱ་གིས་གསུམ་མི་ལུ་བཞག་སྟེ་སྦེ་ཞུ་དགོ་ནི་མས་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ནཱ་གིས་གསུམ་འདུག། གསུམ་མི་ལུ་བཞག་པ་ཅིན་ཨམ་སྲུ་གི་ཏེ་ད་གྲལ་ཁར་གཏོགས་མི་འདི་བརྒྱ་ཆ་30ལས་ལྷགཔ་སྦེ་དམའ་ཤོས་ར་བརྒྱ་ཆ་30ཏེ་ད་དམིགས་གཏད་བསྐྱེད་པས་ཟེར་གསུངས་ཏེ། ད་རེས་ཀྱི་བཙག་འཐུ་ནང་འབད་བ་ཅིན་འབྲུག་མཐུན་སྒྲིལ་ཚོགས་པའི་ནང་ལུ་འདེམས་ཁོངས་47གྱི་ནང་ལས་བཅའ་མར་གཏོགས་མི་འདི་ཨམ་སྲུ་དྲུག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་ལུ་ཕོགཔ་འདྲཝ་ཅིག་འབད་བ་བརྒྱ་ཆ་ལས་13ལས་བརྒལ་མིན་འདུག། ཏེ་ནཱ་གི་དམིགས་གཏད་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཁས་བླངས་ནང་ལུ་བཙུགས་ནི་གི་དོན་ལུ་མེན་པར་ཞིནམ་ལས་བརྒྱ་ཆ་30གི་དམིགས་ཡུལ་འགྲུབ་དགོཔ་འདྲཝ་ཅིག་འབད་བ་ཅིན་གོ་སྐབས་ཅིག་ད་རེས་འདུག་པ་ལགས། དེ་གོ་སྐབས་འདི་ག་ཅི་སྦེ་བཞེས་མ་ཚུགསཔ་ཨིན་ན། དྲི་བ་གནམ་མེད་ས་མེད་ལེགས་ཤོམ་ཅིག་བཀོད་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ་གི་ཚོགས་པ་འདི་གཞི་བཙུགས་འབདཝ་ད་ལུ་དང་པ་ར་དམིགས་ཡུལ་ཅིག་འདི་ག་ཅི་བཞག་ཡི་གོ་ཟེར་བ་ཅིན་ཨམ་སྲུ་གི་འདེམས་ངོ་ག་དེ་མང་མང་བཙུགས་ཚུགས་ནི་གི་དམིགས་ཡུལ་སྦེ་བཞག་ཡི་ཟེར་ཞུ་ནི་ལགས། འདི་གི་དོན་ལུ་དཔེར་ན་འབད་བ་ཅིན་ཧཱ་ལུང་པ་ལུ་ཨིན་པས་ལགས། ང་ར་ཨམ་སྲུ་བུ་ཚུ་ཅིག་ཨིན། ང་ལུ་ཁོང་གིས་བཅའ་བར་འོངམ་ད་ལུ་དང་པ་འདི་ང་གིས་ཁ་མ་བཟེད་ཟེར་ཞུ་ནི་ལགས། ག་ཅི་སྦེ་ཟེརཝ་ད་ལུ་ང་ལུ་རྐང་ཤེས་ལག་ཤེས་ཡོད་ལགས། ཨ་ལུ་ཡོད། ཨ་ལུ་ཆུང་ཀུ་གཉིས་འཁྱིད་ནི་ཡོད་ལགས། འདི་དང་ཅོག་ར་འཐདཔ་སྦེ་ང་གིས་ཁྱིམ་ནང་ལས་སྦེ་ཕི་རི་ལཱནསི་གི་ལཱ་འབད་དོ་ལགས། ཨིན་ཌི་པེན་ཌེནཊ་ཇར་ནལ་ལིསཊ་སླབ་ཨིན་ལགས། དེ་འབདཝ་ད་ལུ་ང་ར་གིས་ཨ་ལུ་བལྟ་དགོ་པས་ས་གི་ཁྱིམ་ནང་གི་ལཱ་འབད་དགོ་པས་འབདཝ་ད་ལུ་ཕར་ད་འདི་སྲིད་ནང་ལུ་བཅའ་མར་གཏོགས་པ་ཅིན་ཝའེ་ང་གིས་ང་ར་གི་འགན་ཁུར་འདི་ཚུ་ག་དེ་སྦེ་འབག་ཚུགས་ག་ཟེར་མནོ་སྟེ་ང་གིས་ལོ་ ཏེ་ཨམ་སྲུ་བདུན་ལངམ་ལུ་གཅིག་ཆད་སོ་ནུག་ལགས། གཞན་འདི་ང་བཅས་ཨམ་སྲུ་བདུན་ར་འཚོལ་ནི་སྦེ་ཨིན་ལགས། དེ་འབདཝ་ད་ལུ་འཛོལ་ནི་འདི་དཀོན་སུ་ཅིག་ཨིན་པས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཚོགས་པ་གི་ཁ་ཐུག་ལས་ཁས་བླངས་ཅིག་འདི་ག་ཅི་ཡོད་གོ་ཟེར་བ་ཅིན་ད་ཀོ་ཊ་སིསི་ཊེམ་སྦེ་བཞག་ད་པ་ཅིན་ནཱ་ལས་ཕར་ད་འདི་བཙག་འཐུ་འབདཝ་ད་ལུ་ཚོགས་པ་འདི་ཚུ་གིས་ཨིན་ཅི་མིན་ཅི་ར་དེ་སྦེ་བཙུགས་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་སྐར་མ་དྲུག་གི་གོ་སྐབས་སྐར་མ་བཞི་གི་གོ་སྐབས་འདི་གོ་མ་ཏི། སྐར་མ་བཞི་གི་གོ་སྐབས་འདི་ང་གིས་འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ད་རིས་ག་ནི་བ་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་ལེགས་པའི་ཁང་བཟང་ཁྲ་མོ་འདི་ནང་ལུ་བྱོན་གནང་མི་ང་བཅས་ར་ཧཱ་རྫོང་ཁག་གི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ཧཱ་རྫོང་ཁག་གི་བདག་སྐྱོང་དང་ངན་ལས་འགོ་དཔོན་ལྟ་རྟོག་པ་འབྲུག་རྒྱང་བསྒྲགས་ལས་འཛིན་དང་ཧཱ་རྫོང་ཁག་གི་མི་སེར་ཡོངས་ལྷག་པར་དུ་རྒྱང་མཐོང་གཟིགས་བཞུགས་མི་འབྲུག་གི་མི་སེར་འབྲུག་མི་ནང་འཁོད་བཞུགས་མི་དང་ཕྱིའི་རྒྱལ་ཁབ་ལུ་བཞུགས་མི་ག་ར་ལུ་བྱེས་བཀའ་ཟུར་ཨི་སུ་གི་འབྲུག་ཕུན་སུམ་ཚོགས་པ་གི་འདེམས་ངོ་བུམོ་ཉིམ་སྒྲོལམ་རང་གི་ཧོངས་ལས་ཁ་ཙམ་ཚིག་ཙམ་མེད་པར་ཧིང་བདག་མེད་ཀྱི་ལས་ར་སྐུ་གཟུགས་བཟང་པོ་དང་འབྲེལ་ཏེ་ཉི་མ་བདེ་ལེགས་ཟེར་ཞུ་གེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་ཚོགས་འདི་ལགས། སྲིད་ཚོགས་འདི་ནཱ་བུ་ཡོངས་ཀྱིས་མ་མཁྱེནམ་ཅིག་དང་མ་ཤེསཔ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། འདི་གི་ལྟ་བ་དང་ངོ་རྟགས་འདི་ཡང་ནཱ་བུ་ཡོངས་ཀྱིས་མ་མཁྱེནམ་ཅིག་མེད། འདི་ཡང་ག་ཅི་སྨོ་ཟེར་བ་ཅིན་ལགས། ད་ལྟོ་ཚུན་ཚོད་ལོ་ངོ་15གི་རིང་ལུ་ལགས་དམངས་གཙོའི་རིང་ལུགས་འགོ་བཙུགས་པའི་ནམ་དུས་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ནཱ་འབྲུག་མི་ཡོངས་ཀྱིས་ལགས་ང་བཅས་འབྲུག་ཕུན་སུམ་ཚོགས་པ་ལུ་བློ་གཏད་དང་ཡིད་ཆེས་སྦོམ་སྦེ་ར་བསྐྱེདཔ་ལས་བརྟེན་ཏེ་གཞུང་སྐྱོང་དང་ལྡོག་ཕྱོགས་ཀྱི་འགན་ཁུར་གནང་སྟེ་བཀའ་དྲིན་བསྐྱངས་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ངོ་རྟགས་འདི་འབད་བ་ཅིན་ལགས་ཁྲུང་ཁྲུང་སྤུན་གསུམ་ནམ་མཁའ་ལྡིང་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་ལགས་འདྲ་མཉམ་དང་དྲང་བདེན་གྱི་སྒོ་ལས་ལགས་དཔལ་འབྱོར་གོང་འཕེལ་བཏང་ནི་དང་མི་སྡེ་ནང་ལུ་བདེ་སྐྱིད་བཟོ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་མི་སྡེ་ནང་ལུ་བདེ་སྐྱིད་བཟོཝ་ད་ལུ་ལགས་ང་བཅས་ར་ལུས་སེམས་གཉིས་ཆ་ར་བདེ་ཏོག་ཏོ་སྦེ་བཞག་དགོ་པས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ལགས་ནཱ་ལས་མར་ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་ལགས་འབྲུག་གི་མི་སེར་ཡོངས་ཀྱི་ལུས་དང་སེམས་གཉིས་ཆ་ར་བདེ་སྐྱིད་བཞག་ནི་གི་དོན་ལུ་ཁས་བླངས་གསལ་བསྒྲགས་ལེ་ཤ་ཅིག་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དོན་ནི་ལས་ར་དང་པ་ར་ང་བཅས་ར་གྲོང་གསེབ་གཡུས་ཁར་སྡོད་མི་འདི་ཚུ་ལགས་སོ་ནམ་པ་འདི་ཚུ་ལུ་བདེ་སྐྱིད་འབྱུང་ནི་གི་དོན་ལས་ལགས་དང་པ་ར་ལྕགས་ཀྱི་དྲ་མིག་བྱིན་ནི་ཨིན། འདི་གིས་མ་ཚད་པར་སྤུས་ཚད་ཅན་གྱི་སོན་བཀྲམ་སྤེལ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ལུ་བུམོ་ར་ཡང་ན་གཞོན་ཅིག་འབདཝ་ལས་བརྟེན་ཏེ་ལགས་ང་བཅས་འབྲུག་རྒྱལ་ཁབ་ནང་ལུ་ན་གཞོན་གཡོག་མ་ཐོབ་པའི་དཀའ་ངལ་འདི་ཐོན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཡོག་མ་ཐོབ་པའི་དཀའ་ངལ་འདི་ཡང་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་བརྒྱ་ཆ་5ལུ་མར་ཕབ་འབད་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་གཅིག་འདི་ལགས་ང་བཅས་ར་ལུ་ངེས་པར་མཁོ་བའི་གི་ལགས་འཐུང་ཆུ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཆབ་གསང་ཅིག་བཏང་སྟེ་ར་འབད་རུང་ང་བཅས་ཆུ་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ཏེ་དུས་ཡུན་24གི་རིང་ལུ་ལགས་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འཐུང་ཆུ་གཙང་སྦྲ་ལྡནམ་སྦེ་ཏེ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན། ད་སློབ་དཔོན་དང་སློབ་ཕྲུག་འདི་ཚུ་གི་ཐད་ཁར་དབང་དུ་བཏང་པ་ཅིན་ལགས་རེས་གཟའ་ཟླཝ་འདི་མ་པ་ལས་ར་ངལ་གསོ་ཨིན་སྨོ་ཤིག་ལགས། འདི་དང་བཅས་པའི་རེས་གཟའ་ཉིམ་ཡང་ངལ་གསོ་བཞག་སྟེ་ཤུལ་མམ་གྱི་བདུན་ཕྲག་ནང་ལུ་ཁོང་ར་གིས་ཕྱག་ལཱ་ག་ཅི་མཛད་ནི་ཨིན་ན་འཆར་གཞི་བརྩམ་ནི་གི་དོན་ལུ་རེས་གཟའ་ཉིམ་ཡང་ངལ་གསོ་བཏང་ནི་ཨིན་ཟེར་ཞུ་ནི་སྦེ་ཨིན། འདི་དང་གཅིག་ཁར་ལུ་ལགས་ང་བཅས་ར་གི་གྲོང་གསེབ་ནང་ལས་ཕར་ཡོད་པའི་གི་ལམ་སྲོལ་འདི་ཚུ་ལགས་ཡང་གོང་འཕེལ་བཏང་ནི་ཨིན་ཟེར་ཞུ་ནི། དེ་ལས་གཅིག་འདི་ར་ང་བཅས་ར་ལུ་ཕན་ཐོགས་ཤོས་ར་མི་རྒསཔ་ལགས་ལོ་ན་རྒསཔ་འདི་ཚུ་ལུ་འབད་བ་ཅིན་ལགས་ཁོང་གི་དོན་ལས་ག་ཅི་ཡོད་ག་ཟེར་བ་ཅིན་ལགས་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཁོང་གི་ལུས་དང་སེམས་གཉིས་ཆ་ར་བདེ་སྐྱིད་འབྱུང་ནི་གི་དོན་ལུ་ལགས་ High Quality Health Care ཟེར་སླབ་མས་པ་ལགས། སྤུས་ཚད་ཅན་གྱི་གསོ་བ་གི་ཞབས་ཏོག་ཕུལ་ཏེ་བཀའ་དྲིན་བསྐྱང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ལུ་ལགས་ང་བཅས་ར་གྲོང་གསེབ་ནང་སྡོད་མི་མི་འདི་ཚུ་ལུ་སྟབས་མ་བདེཝ་ཆེ་ཤོས་ཅིག་འདི་ག་ཅི་མཇལཝ་མས་ག་ཟེར་བ་ཅིན་ལགས་ཚེ་སྲོག་ཉེན་ཅན་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚེ་སྲོག་ཉེན་ཅན་འདི་ཡང་ང་བཅས་ར་གིས་ལེགས་བཅོས་འབད་ཞིནམ་ད་ལུ་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་སྐར་མ་6གི་གོ་སྐབས་ཕུལ་གེ། ལགས་སོ་ལགས། ད་ད་ལྟོ་ཏེ་འབྲུག་ཕུན་སུམ་ཚོགས་པ་གི་ཏེ་འདེམས་ངོ་ཏེ་ང་བཅས་ར་གི་གྲས་ལས་འབད་བ་ཅིན་ཅིག་ཅིག་དེ་ར་མོ་ཨིན་ཟེར་ཞུ་ནི་སྦེ་ཨིན་ལགས། ལོ་ཡང་ཆུང་ཤོས་མོ་ཨིན། ཏེ་མོ་ཡང་ཨམ་སྲུ་བུ་སྲུ་ཅིག་འབད་འབདཝ་ད་ལུ་ཏེ་ཐོནམ་ཆེ་ཤོས་ཅིག་ཁྱོད་ར་ཨིན། ཏེ་ཨ་ནི་འབདཝ་ད་ལུ་ན་གཞོན་འདི་ཚུ་ལུ་ཏེ་གནམ་མེད་ས་མེད་གོ་སྐབས་བྱིན་དགོ་དོ་གནམ་མེད་ས་མེད་ཁག་ཆེ་ལགས། ང་བཅས་རའི་རྒྱལ་ཁབ་ནང་ལུ་ང་ར་བཟུམ་ཅིག་འབད་དེ་འབད་རུང་ར་ཏེ་བུ་གཞི་གི་ཕམ་འབདཝ་ལས་བརྟེན་ཏེ་གིས་སྦེ་ན་གཞོན་འདི་ཚུ་ལུ་གནམ་མེད་ས་མེད་ཏེ་བརྩེ་བ་དང་ཏེ་ན་གཞོན་འདི་ཚུ་ཨ་ནི་སྦེ་གདོང་ཁར་ཐོན་སྦེ་འོངམ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱོད་ར་བཟུམ་ཅིག་ཏེ་སྲིད་ཚོགས་ནང་ལུ་དེ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ཁྱོད་ཀྱི་གདོང་ལེན་དང་ཏེ་སྲིད་ཚོགས་ནང་ལུ་འགོ་དང་པ་དང་པ་ཅིག་ལུ་ཨམ་སྲུ་བུ་སྲུ་མས། གཉིས་པ་ཚུ་ལུ་ཏེ་ད་ལོ་ན་གཞོན་ཅིག་འབདཝ་ད་ལུ་འདི་ཚུ་གོ་སྐབས་དང་གདོང་ལེན་འདི་ཚུ་ག་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ཀྱིས་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ར་ཡང་ལགས་ན་གཞོན་ཅིག་འབདཝ་ལས་བརྟེན་ཏེ་ལགས་དང་པ་སྲིད་ཚོགས་ནང་བཅའ་མར་མ་གཏོགས་པའི་སྐབས་སུ་ལུ་ང་ར་སོ་ནམ་པ་སྦེ་ཏེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་སྲིད་ཚོགས་ནང་བཅའ་མར་གཏོགས་ཚར་བའི་ཤུལ་ལུ་ལགས་ང་ར་གི་ཉམས་མྱོང་དང་ཚོར་བ་ག་ཅི་བཟུམ་ཅིག་ཐོབ་ཅི་ག་ཟེར་བ་ཅིན་ལགས་དང་པ་ར་ཉམས་མྱོང་འདི་ཞུ་གེ། ཧེ་མ་ང་ར་ན་གཞོན་ཅིག་འབདཝ་ལས་བརྟེན་ཏེ་ཧེ་མ་མི་དང་གཅིག་ཁར་གནམ་མེད་ས་མེད་འབྲེལ་བ་མ་འཐབ་ཟེར་ཞུ་ནི་སྦེ་ཨིན་ལགས། ད་སྲིད་ཚོགས་ནང་ལུ་བཅའ་མར་གཏོགས་པའི་ཉིནམ་ལས་འགོ་བཙུགས་ཏེ་ལགས་བུམོ་རང་གི་ཉམས་མྱོང་ག་ཅི་ཐོབ་ཅི་ག་ཟེར་བ་ཅིན་ལགས་མི་དང་གཅིག་ཁར་འབྲེལ་བ་འཐབ་ཐངས་ལགས་བློ་ཅིག་སླབ་སྟེ་ར་འབད་རུང་རང་གི་ཆེ་བ་ལུ་ག་དེ་སྦེ་གུས་ཞབས་འབད་ནི་ཨིན་ན་རང་གི་རང་བ་ཆུངམ་འདི་ཚུ་ལུ་བྱམས་སྐྱོང་ག་དེ་སྦེ་འབད་ནི་ཨིན་ན་ཉམས་མྱོང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་སྦེ་ལགས་གཅིག་འདི་ལགས་ད་ང་བཅས་ར་སྲིད་ཚོགས་ནང་བཅའ་མར་མ་གཏོགས་པའི་སྐབས་སུ་ལུ་ས་གནས་གཅིག་ནང་རྐྱངམ་ཅིག་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་སྲིད་ཚོགས་ནང་བཅའ་མར་གཏོགས་ཚར་བའི་ཤུལ་ལུ་སྤྱི་མཉམ་འཛོམས་འདུ་ཟེར་འགོ་འདྲེན་འཐབ་ཅི་སྨོ་ལགས། ད་ལྟོ་ཡང་འཐབ་སྟེ་ར་ཡོད། ཨ་ནི་སྤྱི་མཉམ་འཛོམས་འདུ་ནང་ཕར་མཇུག་བསྡུ་བའི་སྐབས་སུ་ལུ་ལགས་ ང་ར་ག་ཅི་མཐོང་ཡི་ཟེར་བ་ཅིན་གཡུས་སྒོ་རེ་རེ་ནང་ལས་ཕར་ཁོང་ར་གི་གནས་སྟངས་འདི་ཚུ་ལགས་ག་དེ་སྦེ་ཡོདཔ་ཨིན་ན་དེ་ལས་ཨ་ནི་གཡུས་ཁ་གཡུས་ཅིག་ནང་ལུ་སྟབས་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་ཚད་པར་དེ་གི་སྟབས་མ་བདེཝ་ཡོད་མི་འདི་ཚུ་གི་ག་དེ་སྦེ་སེལ་ཐབས་འབད་ནི་ཨིན་ན་ཨ་ནི་གི་གདོང་ལེན་འདི་ཚུ་ག་དེ་སྦེ་འབད་ནི་ཨིན་ན་གི་འབད་ནི་ཨིན་ན་སྐོར་ལས་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ད་རུང་ར་ང་རའི་ཁ་ཐུག་ལས་དྲི་བ་ཅིག་བཀོདཔ་བཟུམ་ཅིག་འབད་བ་ཅིན་ད་གྲོང་གསེབ་བདེ་སྐྱིད་འབག་འོང་ནི་འདི་ཏེ་ཁྱོད་ར་གི་ལྟ་བ་དང་གཞི་རྩ་ངོ་མ་ཅིག་འདི་འབདཝ་ལས་བརྟེན་ཏེ་གིས་ཏེ་ཁྱོད་ར་ཡང་ཏེ་ད་གཡུས་ཁ་ལས་ཕར་གནམ་མེད་ས་མེད་ཉམས་མྱོང་ཅན་གྱི་ཏེ་ད་ན་གཞོན་ཅིག་འབདཝ་ལས་བརྟེན་ཏེ་གིས་ཨ་ནི་གུ་ཚར་ཅིག་བཤད་པ་རྐྱབ་སྟེ་གསུང་གནང་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་དྲི་བ་དེ་སྦེ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་གྲོང་གསེབ་སླབ་ད་ལུ་ང་བཅས་ར་གཡུས་ཁ་ལས་ཕར་ཨིན་པས་སྨོ་ལགས། ད་གཡུས་ཁ་ལས་ཕར་སྟབས་མ་བདེཝ་ངོ་མ་འདི་ར་ལགས་གཅིག་འདི་སོ་ནམ་ཞིང་ལམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་ལགས་གཡུས་ཁ་གི་མི་འདི་ཚུ་ལགས་ང་བཅས་ཀྱི་ལྟ་བ་འདི་ཡང་མི་སྡེ་ནང་ལུ་བདེ་སྐྱིད་འབྱུང་ནི་ཨིན་ཟེར་ད་ཅི་གོང་ལུ་བཤད་ཡི་སྨོ་ལགས། ད་གཡུས་ཁ་གི་མི་འདི་ཚུ་ལུ་སྟབས་མ་བདེཝ་ཅིག་འདི་ག་ཅི་ཡོད་ག་ཟེར་བ་ཅིན་ལགས་ཁོང་ལུ་ད་གཞུང་གཡོགཔ་འདི་ཚུ་འབད་བ་ཅིན་འདི་ཁོང་ར་གི་བདེ་སྐྱིད་འདི་དངུལ་ཕོགས་ལས་འབྱུང་ཚུགས་པས་ལགས། དེ་འབདཝ་ད་ལུ་ང་བཅས་གཡུས་ཁར་སྡོད་མི་སོ་ནམ་པ་བཟུམ་ཅིག་ལུ་འབད་བ་ཅིན་ལགས་དཔེ་ང་ར་ལུ་གཞི་བཞག་སྟེ་ཞུ་གེ་ཟེར་ཞུ་ནི་སྦེ་ཨིན། ང་བཅས་གཡུས་ཁར་སྡོད་མི་སོ་ནམ་པ་བཟུམ་ཅིག་ལུ་འབད་བ་ཅིན་ང་བཅས་ར་གི་འོང་འབབ་ཆེ་ཤོས་གཙོ་བོ་འདི་ར་ལོ་ཐོག་འདི་ཚུ་ཨིན་ལགས། ད་ལོ་ཐོག་འདི་ས་ཁར་བཏབ་པའི་ནམ་དུས་ནང་ལུ་རང་ལུ་ཆ་རོགས་འབད་མི་ག་ཡང་མེད་ལགས། ཉིམ་ནང་འཐོན་དེ་ལས་ཆརཔ་གིས་སྦང་ལྕེ་བ་ལས་རྔུལ་ནག་འཐོན་ཏེ་སྦེ་རང་གི་ལཱ་རྩ་འགེངས་ཏེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ནཱ་ཏེ་ལོ་ཐོག་འདི་ཚུ་དེ་ལས་བསྡུ་རནམ་གྱི་དུས་ཚོད་ནང་ལུ་ཉིམ་ནུབ་ཅིག་རང་ཁྱིམ་ནང་བཞག་ནི་དེ་འབད་བ་ཅིན་དེ་ནངས་པ་ཡང་རང་ལོང་སྦེ་ཞིང་ཁར་འགྱོ་བའི་སྐབས་སུ་ལུ་ལོ་ཐོག་འདི་ག་ར་རི་དྭགས་སེམས་ཅན་གྱིས་མེདཔ་བཏང་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་གི་གྱོང་གུད་འདི་ག་བ་ཡང་ལྷག་སྦེ་ང་ར་གིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་ཡང་གནས་སྟངས་འདི་བཟུམ་ཅིག་ནང་ཐོན་འོང་འབད་ནི་འདི་གིས་དེ་འབདཝ་ལས་ལགས་གནས་སྟངས་འདི་བཟུམ་ཅིག་མ་འབྱུང་ནིའི་དོན་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཅེན་ཕེན་སིང་ཟེར་སླབ་མས་ལགས། ལྕགས་ཀྱི་དྲ་མིག་འདི་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་བཅས་པའི་གཅིག་འདི་ལགས་གྲོང་གསེབ་མི་སེར་འདི་ཚུ་སེམས་དགའ་དགོ་པ་ཅིན་ཁོང་ལུ་སོན་གྱི་རིགས་ལགས་སོན་གནམ་མེད་ས་མེད་སྤུས་ཚད་ཡོདཔ་མར་བཏབ་ད་ལུ་ཉུང་སུ་ཅིག་མར་ལས་བསྡུ་ད་ལུ་ཐོབ་ཁུངས་ཆེ་ཤོས་ཅིག་དགོ་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་སྤུས་ཚད་ཅན་གྱི་སོན་ཡང་བཀྲམ་སྤེལ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། མཐུན་སྒྲིལ་ཚོགས་པའི་ངོ་ཚབ་ཀྱིས། བཀའ་དྲིན་ཆེ་ལགས་གོ་སྐབས་གནང་མི་འདི་ལུ། ད་དང་པ་ར་ནཱ་འདེམས་ངོ་མཉམ་རོགས་ནུམ་ལུ་ང་རའི་ཁ་ཐུག་ལས་ངལ་རངས་སྦོམ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་བཅའ་མར་གཏོགས་མི་འདི་ལུ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་ད་ལྟོ་ནཱ་གི་སོ་ནམ་གྱི་ལོ་ཐོག་གི་སྐོར་ལས་ཞུ་མི་སྨོ་ལགས། ལོ་ཐོག་འདི་ཁ་ཙ་ཁ་ཉིནམ་ཡང་ང་ར་གིས་ཞུ་ཡི་ལགས། སྤྱི་སྙོམས་འཛོམས་འདུ་ནང་ལུ་མི་གཅིག་གིས་ཀར་བྱེ་ལྔ་བཏབ་པ་ཅིན་བཞི་འདི་མེདཔ་འགྱོཝ་ད་ལུ་རླུང་འཚུབ་ལས་བརྟེན་ཏེ་མེདཔ་འགྱོ་འགྱོཝ་ཅིག་འབད་བ་ཅིན་འདི་ལུ་ག་གིས་གུ་ཐུག་སྤྲོད་ནི་སྨོ་ཟེར། འདི་གུ་ཐུག་སྤྲོད་མི་ག་ཡང་མིན་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཉེས་ཆད་ཀྱི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ཀྱི་སྒོ་ནོར་སེམས་ཅན་འདི་ཚུ་གི་དོན་ལུ་ཡང་ཉེས་ཆད་ཀྱི་ཐབས་ལམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་ནཱ་འབྲུག་ནཱ་གི་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་བཟུམ་གྱི་ལས་རིམ་འདི་ཚུ་བརྩམས་ཏེ་ཡོད་ག་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱིས་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་གསུངས་མི་མ་པ་ལགས་ག་དེམ་ཅིག་འབྱུང་བ་བཞི་སྨོ་ལགས། རླུང་འཚུབ་ཨ་ནི་འདི་ཚུ་འདི་འབྱུང་བ་བཞི་གི་རྐྱེན་གྱིས་འབད་སྦེ་ལོ་ཐོག་དང་སྒོ་ནོར་སེམས་ཅན་ལུ་སྟབས་མ་བདེཝ་བྱུང་པ་ཅིན་ང་བཅས་ཧོངས་ལས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཁས་བླངས་ག་དེ་སྦེ་ཡོད་ཟེར་ལགས། ད་ང་ནཱ་སྤྱི་མཉམ་འཛོམས་འདུ་ནང་ལུ་ཡང་ཞུ་ཞུ་ས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གྲོང་གསེབ་མི་སེར་འདི་ཚུ་གཙོ་བོ་ར་སོ་ནམ་དང་སྒོ་ནོར་ལུ་བརྟེན་ཏེ་སྡོད་དགོ་མི་ཅིག་འབད་ནི་འདི་གིས་ད་གལ་སྲིད་ག་དེམ་ཅིག་སྦེ་ལགས་ལོ་ཐོག་དང་སྒོ་ནོར་སེམས་ཅན་འདི་ཚུ་འབྱུང་བ་བཞི་གི་རྐྱེན་གྱིས་སྦེ་ལགས་འབྱུང་བ་བཞི་གི་རྐྱེན་གྱིས་སྟབས་མ་བདེཝ་བྱུངམ་འདྲཝ་ཅིག་འབད་བ་ཅིན་འདི་ལུ་ང་བཅས་ཧོངས་ལས་ཨིན་ཤུ་རེནསི་ཟེར་སླབ་མས་སྨོ་ལགས། ཨ་ནི་འདི་ཕུལ་ཏེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་སྐར་ཆ་གསུམ་དེ་ཅིག་ལུས་སོ་ནུག། དྲི་བ་ལོགས་སུ་སྦེ་མ་བཀོད་རུང་བཏུབ་པས་ལགས། དྲི་བ་བཀོད་ད་རུང་ལན་མི་ཐོབ་ནི་གི་ཉེན་ཁ་ཡོད་མས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་ཅིག་གོ་སྐབས་ཞུ་གེ་སྨོ་ལགས། ད་ནཱ་གིས་གསུངས་མི་ནང་ལུ་མང་ཤོས་ཅིག་ར་སོ་ནམ་གུ་ར་རིགས་བསྒྲེས་ཏེ་སྦེ་ཞུ་དེས། ཨ་ནི་འབདཝ་ད་ལུ་ཅེན་ཕེན་སིང་ཟེར་ང་བཅས་ར་ལྕགས་ཀྱི་དྲ་མིག་དགོཔ་བྱིན་ནི་གི་ལོ་རྒྱུས་ཅིག་སྲིད་ཚོགས་ལྔ་ཆ་ར་གིས་ར་ཏེ་དེ་སྦེ་གསུངས་ས་ཅིག། དེ་ནང་ཅིག་ལས་ད་རེས་ནཱ་གིས་གཙོ་བོ་བཏོན་དེ་གུ་བཏོན་ཏེ་སྦེ་གསུངམ་ད་ལུ་ངེ་གི་དྲི་བ་འདི་ཧེ་མ་མི་སེར་སོ་ནམ་པ་འདི་ཚུ་ལུ་ལོ་ཐོག་ལུ་གནོད་པ་བཀལ་ནི་ལས་སྲུང་སྐྱོབ་འབད་ནི་འདི་གློག་མེ་གི་ར་བ་འདི་དགོ་ཡོདཔ་ལགས། གཞུང་གིས་ཟད་འགྲོ་འབོར་ཆེ་ཏོག་ཏོ་སྦེ་མ་ཧིང་སུབ་ཅིག་ཨ་ཕི་ནང་བཏང་སྟེ་གིས་སྦེ་ད་རེས་འདི་གིས་ཕན་མ་ཐོགས་པའི་གནས་སྟངས་ཅིག་ཤར་ཏེ་གིས་སྦེ་ཟད་འགྲོ་ལེ་ཤ་འཕྲོ་བརླག་ཡར་སོ་ཡི་ལགས། ད་རེས་ཀྱི་ལྕགས་ཀྱི་དྲ་མིག་འདི་གིས་ཕན་ཐོགསཔ་ཅིག་བཟོ་ནི་གི་ཐབས་ཤེས་ཅིག་ག་ཏེ་ལས་མཐོང་ཐོབ་མེན་ན། གློག་མེ་གི་ར་བ་བཟུམ་སྦེ་མི་འགྱོ་ནི་གི་ཏེ་ད་གནས་སྐབས་ཅིག་ག་དེ་སྦེ་ལྟོས་སུ་ཅིག་ག་གསུང་གནང་ཞུ་ནི་ལགས། ལགས་སོ་ལགས། དྲི་བ་དེ་བཟུམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ལགས་ང་བཅས་ར་ལྕགས་ཀྱི་དྲ་མིག་གློག་མེ་གི་རཝ་འདི་དགོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གློག་མེ་རཝ་ནང་ལུ་སྟབས་མ་བདེཝ་འདི་ག་ཅི་མཇལ་ག་ཟེར་བ་ཅིན་ལགས་གློག་མེ་གི་རཝ་འདི་ཀཝ་གུ་འབད་ནི་འདི་གིས་ལགས་ད་བར་ན་ལུ་ཨ་ནི་ས་སྟོང་ཅིག་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་ཐོག་ཁ་ལུ་གློག་མེ་གི་ནུས་ཤུགས་འདི་གནམ་མེད་ས་མེད་ཤུགས་སྦེ་མིན་འདུག་པ་ལགས། དཔེ་འབད་བ་ཅིན་ནོར་གྱི་མགུ་ཏོ་ཨ་ནི་སྦེ་ཕར་ཁ་ད་རྐྱབ་ཅི་ར་ལགས་དྲ་མིག་ལྕགས་ཀྱི་རཝ་འདི་ཚུ་ལགས་ཡར་དང་མར་རྒྱུག་སྦེ་ཏེ་ཨ་ནི་གི་སྟབས་མ་བདེཝ་གནམ་མེད་ས་མེད་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གལ་སྲིད་ང་བཅས་འབྲུག་ཕུན་སུམ་ཚོགས་པ་འདི་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལྕགས་ཀྱི་དྲ་མིག་འདི་ཕུལ་ནི་ཟེར་མི་འདི་ལགས་ལྕགས་ཀྱི་དྲ་མིག་འདི་གནམ་མེད་ས་མེད་སྒྲིང་སྒྲིང་ཅིག་ཡོདཔ་ལས་བརྟེན་ཏེ་ལགས་དེ་ཐོག་ཁ་ལུ་ལགས་ང་བཅས་ལྕགས་ཀྱི་དྲ་མིག་འདི་བཟོཝ་ད་ལུ་ལགས་མར་འོག་ལས་ཡར་ཞིབ་འཇམ་ཅིག་དགོ་པས་ལགས། ཞིབ་འཇམ་འདི་ཡང་ལགས་རྩི་ས་གིས་འབད་སྦེ་སྒྲིང་སྒྲིང་སྦེ་བཟོ་སྟེ་འདི་ནང་ཡོད་མི་གི་དོང་འདི་ཡང་ལགས་ཆུང་ཀུ་ཅིག་འབདཝ་ལས་བརྟེན་ཏེ་སེམས་ཅན་འདི་ཚུ་མ་ཐར་ནི་མ་ཐརཝ་ལས་བརྟེན་ཏེ་ལགས་འདི་མི་སེར་འདི་ཚུ་ལུ་གནམ་མེད་ས་མེད་ཅིག་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། འདི་ག་ར་གཞུང་གི་ཁ་ཐུག་ལས་རིན་མེད་སྟོངམ་སྦེ་རྩི་ས་ལས་འགོ་བཙུགས་ཏེ་སྦེ་དྲ་མིག་ག་ར་གཞུང་གིས་ཕུལ་ནི་སྦེ་ཨིན་ན། འབྲུག་ཕུན་སུམ་ཚོགས་པའི་གི་ཡ་ག་དེམ་ཅིག་བཙག་འཐུ་གྲུབ་པ་ཅིན་ག་ར་གཞུང་གིས་ཕུལ་ནི་སྦེ་ཨིན་ན་ལགས། ལགས་སོ། དྲི་བ་དེ་སྦེ་བཀོད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལྟོ་ཚུན་ཚོད་ར་མི་སེར་འདི་ཚུ་གིས་ཡང་ཐུགས་བསམ་ཨ་ནི་ར་བཞེསཔ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གཞུང་གིས་རིན་མེད་སྟོང་པ་སྦེ་ཕུལ་ནི་ཨིན་ན་ཡང་ན་ལུ་བརྒྱ་ཆ་ལས་50་50་སྦེ་འབད་ནི་ཨིན་ན་ཟེར་མི་འདི་ར་ཨིན་པས་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་ག་དེམ་ཅིག་སྦེ་གཞུང་སྐྱོང་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ལགས་ཨ་ནི་ལྕགས་ཀྱི་དྲ་མིག་འདི་ཡང་ལགས་བརྒྱ་ཆ་ལས་70་དང་30་སྦེ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ད་སྐར་མ་4་གི་རིང་ལུ་ད་ཚོགས་པའི་ལྟ་བ་གཞི་རྩ་ཁས་བླངས་གསལ་བཤད་ཕུལ་ནི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་ད་རིས་ཁག་ཆེ་ཏོག་ཏོ་ཅིག་དང་པ་ར་ང་བཅས་ར་གི་ཏེ་གཞི་རྩ་དང་ལྟ་བ་ཨིན་པས། གཞི་རྩ་དང་ལྟ་བ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ངོ་ཐོག་ལས་འབད་རུང་ར་ད་མཉམ་རུབ་ཚོགས་པ་གི་གདམ་ཁ་འདི་ག་གིས་རྐྱབ་ག་ལུ་རྐྱབ་ནི་སྨོ་ཟེར་བ་ཅིན་རང་གི་རྒྱལ་ཁབ་ལུ་རྐྱབ་ནི་ཨིན་ཟེར། གདམ་ཁ་འདི་རྒྱལ་ཁབ་ལུ་རྐྱབ་འགྱོ་ཅི་འབད་བ་ཅིན་ཁེབ་ས་འདི་ག་གིས་ཐོབ་ནི་སྨོ་ཟེར་བ་ཅིན་མི་སེར་གྱིས་ཐོབ་ནི་ཨིན་ཟེར། ཁེབ་ས་འདི་མི་སེར་གྱིས་ཐོབ་འགྱོ་ཅི་འབད་བ་ཅིན་ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་ནི་ཨིན་ཟེར་ཞིནམ་ལས་གདམ་ཁ་འདི་རང་གི་སྲིད་དོན་ལུ་སྲིད་ལུ་མ་རྐྱབ་པར་ཞིནམ་ད་གདམ་ཁ་འདི་རྒྱལ་ཁབ་ལུ་རྐྱབ་ཅི་ཟེར་ཞུ་ནི་ལགས། གདམ་ཁ་འདི་རྒྱལ་ཁབ་ལུ་རྐྱབ་ད་ལུ་གྲོགས་རམ་འདི་ཁེབ་ས་འདི་ག་གིས་ཐོབ་སྨོ། མི་སེར་གྱིས་ཨིན་ཟེར་ཞུ་གེ་ལགས། གཞི་འདི་གུ་བཞག་སྟེ་སྦེ་ང་རའི་ཁ་ཐུག་ལས་ར་ད་རིས་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་རྩ་བ་ར་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་དམངས་གཙོ་གི་ལམ་ལུགས་དུས་ཅི་གི་འབད་བ་ཅིན་ཐེངས་བཞི་པ་འདི་ཨིན། ད་ཐེངས་བཞི་པ་འདི་ལགས། ཐེངས་བཞི་པ་ནང་ལུ་ང་བཅས་ར་གི་ཁས་བླངས་གསལ་བསྒྲགས་འདི་འབད་བ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ག་ར་མང་ཤོས་ཅིག་ར་ཅོག་འཐདཔ་བརྒྱ་ཆ་ལས་90་དེ་ཅིག་ཅོག་འཐདཔ་ཟེར་ཞུ་ནི་ལགས། བརྒྱ་ཆ་ལས་90་དེ་ཅིག་གི་ཅོག་འཐདཔ་ཡོད་པའི་གི་ནང་འཁོད་ནང་ལས་ཀྱི་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་གསོ་བ་དང་ཤེས་རིག་དང་གཞན་མི་གི་ཞུ་མི་དང་བཅའ་མི་ག་ར་ཁག་ཆེ་དྲགས་ཏོ་ག་ར་མང་ཤོས་ཅིག་ནང་ལུ་ཡོད་ཟེར་ཞུ་གེ་ལགས། ཡོད་དེ་རུང་འབད་རུང་ད་ཏེ་ང་རའི་ཁ་ཐུག་ལས་ཅིག་ང་བཅས་ཧཱ་གི་མི་སེར་འདི་ཚུ་གིས་དམངས་གཙོ་གི་ལམ་ལུགས་མི་དབང་མངའ་བདག་རིན་པོ་ཆེ་གིས་གསོལ་རས་གནང་མི་འདི་ང་བཅས་ཀྱི་ཧཱ་གི་རྒེད་འོག་དྲུག་པའི་གི་ཁ་ཐུག་ལས་ག་ཅི་གསོལཝ་བཏབ་ནི་སྨོ་ཟེར་བ་ཅིན་མི་སེར་འདི་ཚུ་ལུ་སྤྱིར་བཏང་གི་ཁྱད་པར་འདི་ད་རེས་ཀྱི་ང་བཅས་ར་གི་ནང་འཁོད་ནང་ལས་ཀྱི་ཁྱད་པར་འདི་ག་ཅི་གུ་པར་ཊི་ལྔ་པོ་འདི་ལུ་གི་མེན་པར་ཞིནམ་ད་མང་ཤོས་ཅིག་གིས་ང་བལྟཝ་ད་ལུ་གི་ག་དང་ག་རྐྱབ་དོ་ཟེར་བ་ཅིན་ཐ་དམ་ཚིག་དང་ལས་རྒྱུ་འབྲས་ཡོད་མི་དང་མེད་མི་གི་གྲངས་སུ་ཡང་འགྱོཝ་མེན་ན་ཟེར་མི་ཅིག་གི་མནོ་བསམ་བཏང་དོ་ཟེར་ཞུ་གེ་ལགས། འདི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ཤེསཔ་ཐོབ་གོངམ་མེད་དེ་ར་འབད་རུང་དུམ་གྲ་ཅིག་ང་རའི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་སྤྱིར་བཏང་གི་མི་དབང་མངའ་བདག་རིན་པོ་ཆེ་གིས་ལགཔ་གཉིས་ཀོ་གིས་གཅིག་བཟོ་སྟེ་གསོལ་རས་གནང་སྟེ་ར་འབད་རུང་ར་ང་བཅས་ར་གི་མི་སེར་གྱི་ཁ་ཐུག་ལས་མ་ཤེསཔ་དང་མ་མཐོངམ་ཡོད་པ་ལས་བརྟེན་ཏེ་ད་རེས་ཀྱི་ཅིག་དམངས་གཙོ་གི་ལམ་ལུགས་ནང་གི་གསོ་བ་འདི་བཅུད་འདི་ག་གུ་བརྟེན་དོ་ཟེར་བ་ཅིན་རྒྱལ་ཁབ་མི་སེར་མཐའ་དོན་ཡོངས་ལུ་སྒྲུབ་ནི་མེན་པར་ཞིནམ་ད་སྤྱིར་བཏང་གི་རང་དོན་རྐྱངམ་ཅིག་གིས་སྒྲུབ་དོ་ཟེར། ཐ་དམ་ཚིག་དང་ལས་རྒྱུ་འབྲས་འདི་ཧ་མ་གོ་མི་གི་ཚུ་གིས་ག་དེ་སྦེ་མཛད་དོ་ག་ཟེར་བ་ཅིན་རང་དོན་རྐྱངམ་ཅིག་གིས་བལྟ་ཞིནམ་ད་དམངས་ཀྱི་དུས་ཚོད་འདི་མ་བརྟེན་པར་ཞིནམ་ལས་ཤུགས་ཚད་འདི་འདི་གུ་བརྟེན་དོ་ཟེར་ཞུ་གེ་ལགས། འདི་འབདཝ་ལས་བརྟེན་ཏེ་ང་བཅས་ར་གི་ཆུང་དུས་ཀྱི་རྒྱལ་ཁབ་ཆུང་དུས་ཀྱི་རྫོང་ཁག་མི་རིགས་སྤུན་གསུམ་འཇམ་དཔལ་དབྱངས་སྤྱན་རས་གཟིགས་ཕྱག་ན་རྡོ་རྗེ་གིས་སྦེ་ང་བཅས་ཡོངས་ཀྱི་གསོལཝ་ཅིག་བཏབ་ཞིནམ་ད་སྤྱིར་བཏང་གི་རྒེད་འོག་205་ཆ་ར་དང་མི་སེར་ཡོངས་ལུ་ག་ཅི་མཛད་ནི་སྨོ་ཟེར་བ་ཅིན་ཐ་དམ་ཚིག་དང་ལས་རྒྱུ་འབྲས་འདི་དཔང་ལུ་བཙུགས་ཞིནམ་ད་མི་མང་དང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི། སྐྱབས་རྗེ་དང་གྲྭ་ཚང་དམངས་ཀྱི་ཕྱག་ལཱ་ག་དེ་མཛད་དོ་ག་འདི་གི་གནད་དོན་སྟོན་མི་ཅིག་ངེའི་ཁ་ཐུག་ལས་ཤུགས་ཚད་འདི་འདི་གུ་བརྟེན་གེ་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་ཡོངས་ཀྱི་ཁ་ཐུག་ལས་ཡོངས་ལུ་རྫོང་ཁག་19་བཞུགས་མི་ཚུ་ལུ་ག་ཅི་གསོལཝ་བཏབ་ནི་སྨོ་ཟེར་བ་ཅིན་ང་བཅས་ཁ་ཐུག་ལས་ཐུགས་ཁར་བསྣམས་ཞིནམ་ད་རང་དོན་རྐྱངམ་ཅིག་གིས་སྒྲུབ་ནི་མེན་པར་ཞིནམ་ད་ སྤྱིར་བཏང་གི་རྒྱལ་ཁབ་དང་དམངས་ཀྱི་དོན་ཚན་འདི་ལེགས་ཤོམ་སྦེ་སྒྲུབ་གེ་ཟེར་མི་ཅིག་གི་ཐུགས་ཁར་བསྣམས་ཞིནམ་ད་འདི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་གསོལཝ་བཏབ་གེ་ཟེར་ཞུ་ནི་ལགས། དང་པ་ག་ཅི་སྨོ། རྩ་བ་ར་སྟབས་བདེཝ་མ་བདེཝ་ད་དང་པ་ད་རེས་ཀྱི་ནང་ག་ཅི་ཐལཝ་ཨིན་ཟེར་བ་ཅིན་ཀོ་བིཌ་19་འདི་ཐོན་ཡི་ཟེར་ཞུ་གེ་ལགས། ནད་གཞི་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་མཛད་ཅི་གོ་ག་དེ་སྦེ་མཛད་ཅི་གོ་ག་ཡི་གིས་མ་ཤེསཔ་དང་མ་མཐོངམ་མེད་ཟེར་ཞུ་གེ་ལགས། ནོ་ཤུ་ཤུ་གཞན་མི་འདི་བསད་དེ་ར་འཁྲུངས་ཏེ་ར་འབད་རུང་ར་འདི་ནང་ལུ་གི་ཧབ་ཏ་ཅིག་ཡང་གླིང་ག་ནང་བཞུགས་མ་ཚུགས་པ་ལུ་ནཱ་ལས་མར་ག་དེ་སྦེ་བཅའ་ཡི་གོ་ག་དེ་སྦེ་བཅའ་ཡི་གོ་དེ་ང་མདོར་བསྡུས་སྦེ་དྲུང་འཚོ་ཅིག་གི་ཕྱག་ལུ་ཞུ་ཡི་ཟེར་ཞུ་གེ་ལགས། ཅོག་ར་འཐདཔ་སྦེ་བློན་ཆེན་གྱི་ཁ་ཐུག་ལས་ག་དེ་སྦེ་མཛད་ཅི་གོ་ཟེར་བ་ཅིན་ཕྱག་ཞུ་སྟེ་སྦེ་ནཱ་ལས་མར་གྱི་ག་དེ་སྦེ་ཕྱག་ཞུ་སྟེ་སྦེ། ལགས་བཀའ་དྲིན་ཆེ་ལགས། དུས་ཚོད་ཐུགས་ལུ་བསྣམས་སྦེ་སྦེ་ཏེ་གསུང་མ་ཚར་ཏེ་འབད་རུང་མཇུག་བསྡུ་གནང་མི་ལུ་ང་རའི་ཁ་ཐུག་ལས་དགའ་ཚོར་ཡོད་ཞུ་ནི་ལགས། ད་དེ་གུ་ལུ་སྐར་མ་6་གི་ནང་འཁོད་ནང་ལུ་ཏེ་ད་ནཱ་བུའི་ནང་འཁོད་ནང་ལུ་དྲི་བཀོད་ལས་རིམ་འགོ་འདྲེན་འཐབ་ནི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་དྲི་བ་འདི་འབད་བ་ཅིན་ལགས་ནཱ་འདེམས་ངོ་མཉམ་རོགས་ལུ་ནཱ་བུ་གཞུང་སྐྱོང་འདི་ལོ་ལྔ་བྱོན་སྨོ་ལགས། གཞུང་མ་རམ་ལས་ར་སྲིད་ཚོགས་བཞི་ནང་ལས་ལགས་སྲིད་ཚོགས་ང་བཅས་སྲིད་ཚོགས་གསརཔ་གཉིས་དང་རྙིངམ་གསུམ་འབདཝ་ད་ལུ་རྙིངམ་ནང་ལས་གཅིག་གིས་ལགས་ད་མིང་བཏོན་པ་ཅིན་མི་སེར་དམངས་གཙོ་ཚོགས་པ་གིས་ཁོང་གི་ཁ་ཐུག་ལས་གཞུང་སྐྱོང་ནི་གི་གྲ་སྒྲིག་ཡོད། མ་དངུལ་འདི་ཚུ་ཡང་སྦོམ་ཆེ་ཏོག་ཏོ་སྦེ་འཚོལ་བཞག་ཡི་ཟེར་ཧེ་མ་འདི་ཨ་ནེ་སྦེ་དར་ཁྱབ་བཏང་སྟེ་འདུག་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཁོང་གིས་ཕྱི་རྒྱལ་མ་དངུལ་གཞི་རྩ་འདི་ཚུ་ཡང་FDI་ཟེར་སླབ་མས་ལགས། ཨ་ནི་འདི་ཚུ་ཡང་སྦོམ་ཆེ་ཏོག་ཏོ་སྦེ་མཁོ་སྒྲུབ་འབད་དེ་ཟེར་དེ་སྦེ་དར་ཁྱབ་བཏང་དེས་ཟེར་ཞུ་ནི་ལགས། ཁོང་གི་གཙོ་འཛིན་གྱིས་འདི་ཞུ་དང་ཞུ་བཞིན་པ་ལུ་འདུག་ལགས། ཨ་ནི་འབད་ནི་འདི་གིས་ནཱ་བུ་གཞུང་ཧྲམ་སྦེ་དུས་ཚོད་གང་མ་འགྱོ་ལས་གནས་སྟངས་འདི་ཐོན་ཐོནམ་འབད་ནི་འདི་གིས་ལགས་ནཱ་འདེམས་ངོ་གི་ཁ་ཐུག་ལས་སེལ་ཐབས་ཅིག་ཡོད་པ་ཅིན་ག་དེ་སྦེ་བསམ་འཆར་འདི་ག་དེ་སྦེ་བཀོད་ནི་སྨོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། སྤྱིར་བཏང་གི་དེ་བཟུམ་གྱི་དྲི་བ་དྲི་མི་འདི་ཐུགས་ཁར་ག་ཅི་བསྣམ་དགོཔ་སྨོ་ཟེར་བ་ཅིན་དེ་བཟུམ་མའི་གི་སྲིད་འདི་ང་བཟུམ་ཅིག་གིས་སྤྱིར་བཏང་སྦེ་སྦེ་ལེགས་ཤོམ་སྦེ་ཤེས་དགོཔ་དང་མཐོང་དགོ་མི་གི་མི་མང་གིས་སྙིང་ཁར་མནོ་བསམ་པ་བཞེས་ཏེ་བསམ་པ་སེམས་ཀྱིས་ཉན་ཏེ་སྦེ་མེན་ལགས། མ་ཤེས་མ་མཐོང་པ་སྦེ་མཛད་མཛདཔ་ཨིན། ཏེ་ཨ་ནི་ཚུ་གི་དྲན་གསོ་ཕུལཝ་ཨིན་པས་ཟེར་ཞུ་གེ་ལགས། སྤྱིར་བཏང་གི་ལན་འདི་ག་ཅི་སྨོ་ཟེར་བ་ཅིན་དེ་བཟུམ་མའི་གི་གཞུང་གི་ཁ་ཐུག་ལས་ར་འབད་རུང་གཞུང་དང་ལྡོག་ཕྱོགས་ཨིན། ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་ར་དེ་བཟུམ་གྱི་མ་དངུལ་འདི་སྤྱིར་བཏང་གི་གཞུང་ཤུལ། ང་རའི་གི་ཆ་རོགས་འཆམ་ཏོག་ཏོ་ཅིག་ཨིན་ལགས། ཏེ་ཧེ་མ་2008་ལས་འགོ་བཙུགས་ཏེ་གི་སྦེ་ང་བཅས་རའི་སྲིད་ཚོགས་ནང་ལུ་ཏེ་བཅའ་མར་གཏོགས་སྦེ་འབདཝ་ད་ལུ་ང་གིས་ཚོགས་འདུ་ནང་ལུ་སྦེ་ཚོགས་འདུ་ནང་ལུ་བཅའ་མར་དྲག་ཤོས་ཀྱི་ཚོགས་འདུ་ནང་ལུ་བཅའ་མར་གཏོགས་སྦེ་ལགས། ཏེ་ད་ལྟོ་ངེའི་ཁ་ཐུག་ལས་དྲི་བ་ཞུ་ནི་གི་ཐད་ཁར་ལྷོདཔ་ད་ལུ་ལགས། ཐད་ཀར་སྦེ་ཨ་ནི་ལགས། ད་ལྟོ་ནཱ་ལས་གསུངས་དོ་བཟུམ་འབད་བ་ཅིན་ཏེ་ད་ང་བཅས་ཀྱི་གཞུང་ནང་ལུ་མེད་མི་གི་སྲིད་ཚོགས་ཅིག་གིས་ཏེ་ད་མ་དངུལ་འཚོལ་ནི་འདི་ལུ་སྲོལ་མེད་ཟེར་སླབ་སྨོ། ཏེ་རྩ་ཁྲིམས་ཆེན་མོ་ནང་ར་མེད་ཟེར་སླབ་པའི་གི་ཁྲིམས་ལུ་ར་མེད་ཟེར་སླབ་པའི་གི་དྲི་བ་ཨིན་ན་ཟེར་ཞུ་ཨ་ནི་ཅིག་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཅིག་ད་ཅི་ནཱ་ལས་ཞུ་དེས་པ་ལགས། གོ་སྐབས་སྤེལ་སྦེ་ཕུལ་དགོ། ལགས། ཏེ་སྤྱིར་བཏང་གི་ང་བཅས་རའི་བཅའ་ཁྲིམས་ཆེན་མོ་ནང་ར་ཡོདཔ་སྨོ་མེདཔ་སྨོ་ཟེར་གྱི་ཨིན་པས། སྤྱིར་བཏང་གི་ཕྲང་སྟེ་ར་ཞུ་གེ། རྩ་ཁྲིམས་ཆེན་མོ་གིས་ང་བཅས་ར་བྱེས་བཀའ་ཟུར་ཨི་ཚུ་གི་མི་སེར་གྱི་ཁ་ཐུག་ལས་གསུང་གྲོས་རང་གི་མནོ་མནོཝ་ཅིག་དང་ངོ་ཚབ་བཟུམ་ཅིག་སྦེ་ཕྱག་རྟགས་དེ་རང་གི་མནོ་མནོཝ་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་རྩ་ཁྲིམས་ཆེན་མོ་ནང་མེད་ཟེར་ཞུ་གེ་ལགས། སྤྱིར་བཏང་གི་དེ་བཟུམ་གྱི་ཕྱག་ལཱ་དེ་ད་ཅི་གོང་ལུ་ཞུ་དོ་བཟུམ་ཅིག་སྦེ་ཨིན། གཞུང་མ་སྐྱོང་བའི་གི་ཚོགས་པ་འབད་རུང་འདྲ། ལྡོག་ཕྱོགས་འབད་རུང་འདྲ། ནོ་ཤུ་ཤུ་གཞུང་གི་ཁ་ཐུག་ལས་གཞུང་ག་གིས་མཛད་དེ་འབད་རུང་དེ་གིས་སྦེ་རྒྱལ་ཁབ་ག་དང་གཅིག་ཁར་འབད་རུང་འདྲ། འདི་ཚུ་གི་གསུང་གྲོས་མནོ་ཞིནམ་ད་ཞུ་ནི་དང་བཅར་ནི་ཡོདཔ་མ་གཏོགས་གཞན་གྱི་ཐད་ཀར་དུ་གཞུང་ནང་མེད་མི་གི་ཕྱིའི་རྒྱལ་ཁབ་ནང་རང་གི་ཚོགས་པ་གི་གཞན་མི་གི་ཚོགས་པ་གཞན་མི་ཚུ་གིས་འབད་བ་ཅིན་ཏེ་མ་དངུལ་འདི་སྦེ་གི་འཚོལ་ནི་གི་སྲོལ་མིན་ནུག། མི་ཆོག་ཡང་མི་ཆོག་པས་ཟེར་ཞུ་གེ་ལགས། ལགས་སོ་ལགས། ད་ཅི་ཏེ་ད་ལྟོ་དྲི་བ་བཀོད་པའི་གི་སྐབས་སུ་ལུ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་ད་མི་སེར་དམངས་གཙོ་ཚོགས་པའི་གི་གཙོ་འཛིན་གྱིས་གཙོས་པའི་གི་ཏེ་ད་ཚོགས་པ་འདི་གིས་མ་དངུལ་གཞུང་སྐྱོང་ནི་གི་གོ་སྐབས་མེད་དེ་གི་ར་འབད་ས་ཅིག་རུང་མ་དངུལ་འཚོལ་བའི་གི་ལོ་རྒྱུས་ཚུ་གསུངས་དེས་ལགས། ཏེ་འདི་རྩ་དང་པོ་ལས་མི་བདེན་ཟེར་ཞུ་གེ། ཉམས་མྱོང་ཅན་གྱི་མི་སེར་དམངས་གཙོ་ཚོགས་པ་ཉམས་མྱོང་ཅན་གྱི་གཞུང་སྐྱོང་འབད་བའི་གི་ཚོགས་པ་ཅིག་གིས་ཏེ་ད་མ་དངུལ་འཚོལ་ཡི་ཟེརཝ་ད་ལུ་རྩ་ཁྲིམས་ཆེན་པོ་གི་དགོངས་དོན་ལས་འགལ་བའི་གི་བྱ་བ་འདི་འགྲུབ་ར་མི་འགྲུབ་འོང་ཟེར་མནོ་བཏངམ་མས་ཟེར་ཞུ་གེ་ལགས། འདི་ནང་བསྟུན་ནི་ལས་ཏེ་ང་གིས་ཤེས་མི་ནང་ལས་འབད་བ་ཅིན་དྲི་བ་ཡོད་ལགས། ང་གིས་ཤེས་མི་ནང་ལས་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་གཙོ་འཛིན་གྱིས་ཏེ་ད་མ་དངུལ་འཚོལ་ནི་གི་མེན་པར་མ་དངུལ་འཚོལ་ཐངས་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་ཏེ་ད་མ་དངུལ་མཁོ་སྒྲུབ་ག་དེ་སྦེ་འབད་ན་འདིའི་ཐབས་ལམ་དང་ཐབས་ཇུས་བརྩམ་དོ་ཟེར་མི་འདི་གོ་ཡི་ལགས། འདི་ནང་བསྟུན་ནི་ལས་ཏེ་ད་FDI་ཟེར་ཕྱིའི་མ་དངུལ་གཞི་བཙུགས་འབད་ནི་ནང་ལུ་འབྲུག་པའི་མི་ཅིག་ཨིན་པའི་གི་ཆ་ནས་ལས་བརྟེན་ཏེ་གི་དཔལ་འབྱོར་ལེགས་བཅོས་འབད་ནི་ལུ་ཆ་རོགས་འབདཝ་མས་ཟེར་གོ་ཡི་ལགས། ད་ དྲི་བ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ད་མཉམ་རུབ་ཚོགས་པ་གིས་གཞུང་སྐྱོང་སྦེ་སྡོད་པའི་གི་གནས་སྐབས་འདི་ནང་ལུ་ཏེ་ད་ལྟོ་ང་ར་གིས་ལེགས་ཤོམ་སྦེ་མཇལ་བལྟ་འབདཝ་ད་ལུ་ཏེ་ང་བཅས་ར་ད་རྫོང་ཁ་གོང་འཕེལ་ལྷན་ཚོགས་དང་ལྷག་པར་དུ་ང་བཅས་ར་ཏེ་ད་སྔར་སྲོལ་སྐད་ཡིག་རྫོང་ཁ་འདི་གནམ་མེད་ས་མེད་ཁག་མ་ཆེཝ་བཟུམ་ཅིག་སྦེ་ཏེ་ད་མཇལ་ཡི་ལགས། ཏེ་ཨ་ནི་ཚུ་ད་ག་དེ་སྦེ་ཨིན་ན་ཚར་ཅིག་གསལ་ཏེ་ཞུ་གནང་ཟེར་ལགས། ལགས་བཀའ་དྲིན་ཆེ། ད་མ་པ་སྤྱིར་བཏང་གི་དྲི་བ་འདི་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་འདི་ཨིན་པས། འདི་ཏེ་ཁག་ཆེཝ་ཨིན་དོ་མ་ཆེཝ་གི་གཏམ་ཅིག་ཨིན་པས་ཟེར་ཞུ་གེ་ལགས། སྤྱིར་བཏང་གི་རྫོང་ཁ་གོང་འཕེལ་ལྷན་ཚོགས་འདི་ཁག་མ་ཆེཝ་ཟེར་དོ་མེད། ཁག་ཆེཝ་སྦེ་ར་བཞག་དགོ་ལགས། ཁ་སྐད་འདི་རྫོང་ཁ་ཨིན། ང་བཅས་རའི་རྫོང་ཁ་འདི་གི་ཁ་སྐད་འདི་འདི་འབད་བ་ལས་བརྟེན་ཏེ་འདི་ཁག་མ་ཆེཝ་འདི་མི་འོང་ཟེར་ཞུ་གེ་ལགས། ཁག་ཆེ་ར་ཆེ། ཨིན་རུང་འདི་གོང་འཕེལ་ལེགས་ཤོམ་སྦེ་འགྱོ་མ་ཚུགསཔ་འདི་གིས་ག་ཅི་སྦེ་ཨིན་ན་ཟེར་མི་གི་དོགས་པ་བཟུམ་ཅིག་སྦེ་ཨིན་པས། རྫོང་ཁ་གོང་འཕེལ་ལྷན་ཚོགས་ཀྱིས་ལེགས་ཤོམ་སྦེ་གོང་འཕེལ་འགྱོ་མ་ཚུགས་མི་གི་ལོ་རྒྱུས་ཐད་ཀར་དུ་མེད་ཟེར་ཞུ་གེ་ལགས། ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་འདི་ཡར་གཏོང་དགོ་རུང་མར་གཏོང་དགོ་རུང་མི་རློབས་མ་རློབས་འདི་འབད་རུང་ར་ཅིག་ག་ལུ་གཞི་བཞག་དགོ་མས་ཟེར་ཞི་གཡོག་ལྷན་ཚོགས་ལུ་གཞི་བཞག་དགོ་ཟེར་ཞུ་གེ་ལགས། ཞི་གཡོག་ལྷན་ཚོགས་ཀྱི་ངོས་ལས་མི་ངོམ་འདི་ལོངམ་སྦེ་གཏོགམ་འདྲཝ་ཅིག་འབད་བ་ཅིན་ཏེ་འདི་ནང་མ་ལོངམ་དང་མ་ལྕོགས་རྩ་ལས་ར་མི་འོང་། སྤྱིར་བཏང་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་མི་རློབས་ག་དེ་ཅིག་ཕྱག་ལཱ་མཛད། ག་དེམ་ཅིག་དཔེ་ཆ་ར་འབད་རུང་རྫོང་ཁ་དང་བསྟུན་ཏེ་གི་བལྟ་མི་འདི་ཚུ་གིས་མང་ཤོས་ཅིག་གིས་རྫོང་ཁ་གི་གཞི་བཞག་མི་གི་གཡོག་འདི་ཚུ་གི་གོངམ་མེད་པ་ལས་བརྟེན་ཏེ་གཞི་དོམ་ཅིག་ལུ་དཔེ་ཆ་བལྟ་མི་གོངམ་མིན་ནུག། གཉིས་པ་ཅིག་ལུ་དཔེ་ཆ་བལྟ་ས་དེ་ར་འབད་རུང་ར་གཡོག་འདི་རྫོང་ཁ་ལས་བཏོན་མི་གི་གཡོག་འདི་ཉུང་སུ་ཅིག་གིས་མེདཔ་ལས་བརྟེན་ཏེ་མང་ཤོས་ཅིག་གིས་གོང་འཕེལ་འགྱོ་མ་ཚུགས་མི་གི་གཞི་འདི་ངོ་མ་འདི་འདི་ཨིན་པས་ཟེར་ཞུ་གེ། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་དགོ་ནི་མས། ད་ཨ་ནི་ག་ཅི་གུ་གཞི་བཞག་སྟེ་འབདཝ་ཞུ་ནི་སྨོ་ཞུ་བ་ཅིན་ལགས། ད་ད་ཅི་ནཱ་གིས་ད་ལྟོ་གི་ནཱ་གིས་གསལ་བཤད་མ་གནང་མི་ཧེ་མ་ཡང་གསུངས་ཏེ་ལགས། ད་ཅི་འགོ་བཙུགསཔ་ད་ལུ་དྲི་བ་བཀོདཔ་ད་ལུ་ཡང་ནཱ་གིས་ལྗགས་དཔུང་བཅས་གསུངས་ཏེ། ད་རེས་སྲིད་ཚོགས་ག་ར་གིས་ཁས་བླངས་གསལ་བསྒྲགས་འདི་ཅོག་ར་འཐདཔ་སྦེ་ཡོད་མི་འདི་ཁས་བླངས་གསལ་བསྒྲགས་ཀྱི་ཨམ་འདི་ནཱ་བུ་གིས་དཔེ་བཏབ་ལས་བརྟེན་ཏེ་སྦེ་ཨིན་ཟེར། སྲིད་ཚོགས་བཙག་འཐུ་གྲུབ་དགོཔ་འདྲཝ་ཅིག་འབད་ཁས་བླངས་གསལ་བསྒྲགས་འདི་སྤྱི་འོག་གཅིག་དྲག་སྦེ་དགོ་པས་ཟེར་ལགས། ནཱ་བུ་གི་ཨམ་འདི་ར་ནཱ་བུ་གིས་གནང་དཔ་འདྲཝ་ཅིག་འབད་བ་ཅིན་སློབ་གྲྭ་ནང་ལས་ཕར་ལུ་ཀོ་ཤཱན་པེ་པར་ལིཀ་འགྱོ་བའི་གི་གནས་སྟངས་བཟུམ་སྦེ་མ་ཤར་ག་ཟེར་ལགས། ལགས་བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་ང་བཅས་ར་གཅིག་གིས་ཤེས་དགོཔ་དང་མཐོང་དགོཔ་ཅིག་ཨིན་པས་ཟེར་ཞུ་གེ་ལགས། སྤྱིར་བཏང་གི་གཞུང་ག་གིས་སྐྱོང་སྟེ་ར་འབད་རུང་ཡང་གོང་ལས་ར་ག་དེ་སྦེ་མཛདཔ་སྨོ་ཟེར་བ་ཅིན་རང་གི་འཆར་གཞི་གི་ཀི་དེབ་འདི་ངོ་མ་འདི་ར་ག་གིས་བརྩམསམ་སྨོ་ཟེར་བ་ཅིན་སྔོན་མ་གི་གཞུང་ད་རེས་འབད་བ་ཅིན་གཞུང་དང་པ་གིས་འབད་བ་ཅིན་འབྲུག་ཕུན་སུམ་ཚོགས་པ་ཨིན་པས། གཉིས་པ་གིས་འབད་བ་ཅིན་ང་བཅས་ར་གི་མི་སེར་དམངས་གཙོ་ཚོགས་པ་ཨིན་པས། ད་རེས་ཀྱིས་འབད་བ་ཅིན་མཉམ་རུབ་ཚོགས་པ་ཨིན་ཟེར་ཞུ་གེ་ལགས། འདི་ནང་ལུ་ཨ་ནི་བཟུམ་གྱི་འཆར་གཞི་འདི་བརྩམསམ་ད་ལུ་འཆར་གཞི་13་འདི་བརྩམསམ་ད་ལུ་ག་དེ་ཅིག་དགོ་ཡི་གོ་ང་ཞུ་དགོཔ་དང་བཅའ་དགོཔ་མིན་ནུག། ཐད་ཀར་འདི་གཞུང་གི་ཡོད་མི་གི་མི་ངོམ་རྐྱངམ་ཅིག་གིས་མེན། མཁས་མཆོག་ཡོངས་བསྡོམས་ཀྱི་འདི་ནང་ལུ་གི་ལོ་ལྷགཔ་སྦེ་འབད་ཞུ་ལོ་འཁོར་ཆ་སྦེ་འབད་མཛད་ཞིནམ་ད་འདི་ནང་གི་འཆར་གཞི་བརྩམས་བརྩམསམ་ཨིན་ཟེར་ཞུ་གེ་ལགས། དཔེ་འདི་ག་ཅི་སྨོ་ཟེར་བ་ཅིན་གཅིག་ང་བཅས་ར་གི་དགའ་ཚོར་འདི་ག་ཅི་བསྐྱེད་དགོཔ་སྨོ་ཟེར་བ་ཅིན་ད་རེས་ཀྱི་གཞུང་གིས་ཐད་ཀར་དུ་བློན་ཆེན་བགྲེསཔ་ཌོག་ཊར་བློ་གྲོས་ཁོ་ར་གིས་ག་ཅི་ཕྱག་ལཱ་གནང་ཡི་ཟེར་བ་ཅིན་གཞན་མི་གི་སྲིད་དོན་ཚོགས་པ་གཞན་མི་གི་ཞིབ་ཆ་ར་ཁག་ཆེ་ཏོག་ཏོ་དང་འདི་ཚུ་གི་ཡོདཔ་འདྲཝ་ཅིག་འབད་བ་ཅིན་བཙུགས་ནི་དང་བཙག་ནི་གི་གོ་སྐབས་འདི་ཁོ་ངོས་ལས་གནང་ཡི་ཟེར་ཞུ་གེ་ལགས། ག་དེམ་ཅིག་སྦེ་ཁག་ཆེཝ་སྦེ་མ་ཤེས་མ་མཐོངམ་ཡོད་དེ་སྦེ་འདི་ནང་དགོཔ་འདྲཝ་ཅིག་འབད་བ་ཅིན་མ་ཚུདཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་གཞི་མང་ཤོས་ཅིག་རང་གི་སྔོན་མ་ལས་ཀྱི་འཆར་གཞི་བརྩམས་ཚར་ནི་གི་བཞག་དགོ་ནི་གི་གཞུང་ག་གིས་ར་སྐྱོང་རུང་ར་ལོག་ཤུལ་ལས་ཁེ་ཕན་སྦོམ་ཡོད་ནི་གི་མི་སེར་ལུ་ཁེ་ཕན་སྦོམ་ཡོད་ནི་གི་ཨ་ནི་བཟུམ་གནང་དགོ་མི་འདི་གིས་ང་བཅས་ར་གི་འབྲུག་མི་ཡོངས་ཀྱི་ཁ་ཐུག་ལས་དགའ་ཚོར་བསྐྱེད་དགོཔ་ཅིག་ཨིན་ཟེར་ཞུ་གེ། ད་རེས་ཁས་བླངས་གསལ་བསྒྲགས་ག་ར་ཅོག་ར་འཐདཔ་སྦེ་ཐོན་སྦེ་འབདཝ་ད་ལུ་ཨ་ཙི་རེ་ཐུགས་ཕམ་རེ་མ་བྱུང་ག་ལགས། ང་བཅས་ར་གི་སེམས་སྐྱོ་རྩ་ལས་ར་མེད་ཟེར་ཞུ་གེ་ལགས། ང་རའི་ངོས་ལས་འབད་རུང་དཀོན་མཆོག་གསུམ་དཔང་ན་བཙུགས་བཙུགས་པའི་གི་བློ་ཨིན། ཕྱག་ལཱ་འདི་ཨ་ནི་བཟུམ་སྦེ་མཛད་དགོ། ལོག་ཤུལ་ལས་ཀྱི་ནཱ་ལས་ཕར་གྱི་གཞུང་ག་གིས་སྐྱོང་སྟེ་ར་འབད་རུང་ཕྱག་ལཱ་འདི་ཨ་ནི་སྦེ་མཛད་ནུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་གོ་རིམ་དང་པ་འདི་ཨ་ནེམ་ཅིག་ཨིན་ལགས། ད་གོ་རིམ་གཉིས་པ་ནང་འགྱོ་གེ་ཞུ་ནི་ལགས། ད་གོ་རིམ་གཉིས་པ་ནང་འདི་དོན་ཚན་གདམ་ཁ་གནང་ཞིནམ་ལས་སྐར་མ་གསུམ་གྱི་གསལ་བཤད་གནང་། ང་ར་དང་གཅིག་ཁར་ལུ་སྐར་མ་བཞི་གི་དྲི་བཀོད་ཀྱི་ལས་རིམ་ཅིག་འགོ་འདྲེན་འཐབ། དེ་ལས་དེ་བཟུམ་སྦེ་ནང་འཁོད་ལུ་སྐར་མ་དྲུག་གི་གོ་སྐབས་ཡོད་སྨོ་ཤིག་ལགས། ད་ཨ་ནི་དྲི་བ་གི་གདམ་ཁ་འདི་དྲི་བ་དང་པ་ལས་ལྔ་པ་ཚུན་ཚོད་ཡོད། ད་ཨ་ནི་ང་བཅས་ཀྱིས་ཚར་གཅིག་གསལ་ཞུ་ཕུལ་གནང་ཞུ་གེ་ལགས། རྒྱང་བསྒྲགས་ལྟེ་བ་ནང་ལས། ལགས། གདམ་ཁ་དང་པ་གཉིས་པ་གསུམ་པ་བཞི་པ་ལྔ་པ་ཡོད། ཏེ་གོ་རིམ་དང་འཁྲིལ་ཏེ་འབད་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་གདམ་ཁ་ག་འདི་གནང་ནི་ལགས། གདམ་ཁ་ཅིག་གསུང་བཀའ་དྲིན་བསྐྱང་གནང་། ལགས། དྲི་བ་གསུམ་པ་འདི། ལགས། གསུམ་པ་འདི་ཁ་ཕྱེ་ནི། ཨ་ཙི་ཙི་དུས་ཚོད་འགོརཝ་མས་ལགས། ནཱ་བུ་ཨ་ཙི་ཙི་བཟོད་པ་ལགས། འཚོ་བའི་གནས་གོང་ཟེར་མས་ལགས། Cost of living. རྣོ་རྣོ་བའི་གི་ཞིང་ཁ་ལུ་སྲམ་སྲམ་གྱི་བྱ་ཅིག་མཁོ་ཟེར་དོ་བཟུམ་སྦེ། ད་རེས་རྣོ་རྣོ་སྲམ་སྲམ་གྱི་དོན་ཚན་འདི་ཏེ་ང་ར་ལུ་ཐོབ་འབདཝ་ད་ལུ་ཧིང་ལས་ར་སེམས་དགའ་ཡི་ཟེར་ཞུ་གེ། ད་ང་བཅས་ར་འཚོ་བའི་གི་གནས་སྟངས་ནང་ལུ་ འཚོ་བའི་གི་གོང་ཚད་ཚུ་ཡར་འཕེལ་འགྱོ་མི་འདི་གཙོ་བོ་ར་ང་བཅས་ར་དཔལ་འབྱོར་གྱི་གནས་ཚད་འདི་ཉམས་སུ་ཅིག་སྦེ་འགྱོ། དཔལ་འབྱོར་གྱི་གནས་ཚད་འདི་མར་ཉམས་ཟེརཝ་ད་ལུ་ཏེ་ད་ང་བཅས་ར་གི་བུ་ལོན་གྱི་ཚད་གཞི་འདི་ཡར་འགྱོ། ནང་འདྲེན་འདི་ཏེ་མང་སུ་འབད། དེ་ལས་ཚུར་ང་བཅས་ར་གི་ཏེ་ཕྱིར་ཚོང་འབད་ནི་འདི་ཉུང་སུ་འབད། འབད་བའི་སྒང་ལས་ཏེ་ང་བཅས་ར་གི་དཔལ་འབྱོར་འདི་མར་ཉམས་སུ་ཅིག་སྦེ་འགྱོཝ་མས་ཟེར་ཞུ་གེ་ལགས། ད་དཔལ་འབྱོར་འདི་མར་ཉམས་སུ་ཅིག་སྦེ་འགྱོ་བའི་སྒང་ལས་དེ་ལས་ང་བཅས་ར་མི་སེར་དམངས་ལུ་ཏེ་སྐྱིན་འགྲུལ་གྱི་དཀའ་ངལ་ཡང་ཐོནམ་མས་ཟེར་ཞུ་གེ་ལགས། སྐྱིན་འགྲུལ་གྱི་དཀའ་ངལ་འདི་ཚུ་ཐོན་འབད་བའི་སྒང་ལས་དེ་ལས་ང་བཅས་ར་ཚོང་རྐྱབ་མི་མི་ཚུ་ལུ་ལགཔ་ཡོད་རུང་མིག་ཏོ་མེདཔ་བཟུམ་ཅིག་མིག་ཏོ་ཡོད་རུང་ལགཔ་མེདཔ་བཟུམ་ཅིག་འགྱོཝ་མས་ཟེར་ཞུ་གེ་ལགས། དེ་ལས་ཚོང་གི་གནས་སྟངས་ཚུ་སྐྱོ་སི་སི་འགྱོ། ཡང་ཚོང་གི་ཐབས་ལམ་ཚོང་གི་གནས་སྟངས་སྐྱོ་སི་སི་འགྱོ་དགོ་མི་གི་དམིགས་དོན་གཙོ་བོ་ར་ཏེ་དཔལ་འབྱོར་འདི་མར་ཉམས། དཔལ་འབྱོར་འདི་མར་ཉམས་པའི་སྒང་ལས་ཚོང་གི་གནས་སྟངས་འདི་སྐྱོ་སི་སི་འགྱོ། ཚོང་གི་གནས་སྟངས་འདི་སྐྱོ་སི་སི་འགྱོ་བའི་སྒང་ལས་ཏེ་མི་འདི་ཚུ་ལུ་ལཱ་གཡོག་གི་དཀའ་ངལ་ཡང་ཐོནམ་མས་ཟེར་ཞུ་གེ་ལགས། ལཱ་གཡོག་གི་དཀའ་ངལ་འདི་ཚུ་ཐོན་འབད་བའི་སྒང་ལས་དེ་ལས་ལཱ་གི་གོ་སྐབས་ཡང་འཇམ་མས་ཟེར་ཞུ་དོ་ལགས། དེ་ལས་ལྷག་པར་དུ་ང་བཅས་ར་གཞུང་སྐྱོང་ལེགས་ལྡན་སྒྲིང་སྒྲི་ཅིག་མངམ་བཟུམ་ཅིག་འབད་བ་ཅིན་ཏེ་དཔེ་གཞན་བལྟ་མི་དགོ་པས། ད་རུང་ར་བརྟག་ཞིབ་ཀྱི་དབང་དུ་བཏང་སྟེ་གི་འབད་ས་ཅིག་རུང་ཏེ་བཅའ་ཡིག་དང་སྲིད་བྱུས་ཚུ་བསྒྱུར་བཅོས་འབད་བཏང་པའི་སྒང་ལས་བརྟག་ཞིབ་ནང་ལུ་ལཱ་འབད་མི་མི་ངོམ་འབུམ་ལྷགཔ་ཙམ་ཅིག་ལུ་ཏེ་དཀའ་ངལ་སྦོམ་སྦེ་ར་ཐོནམ་མས་ཟེར་ཞུ་གེ་ལགས། དཀའ་ངལ་སྦོམ་སྦེ་ར་ཐོན་པའི་སྒང་ལས་མཇུག་ལས་མཇུག་སུ་ལུ་གནོད་པ་འདི་ག་ལུ་བྱུངམ་མས་ཟེར་བ་ཅིན་ཏེ་ང་བཅས་ར་མི་སྡེ་ནང་ལུ་བྱུངམ་མས་ཟེར་ཞུ་གེ་ལགས། མི་སྡེ་ནང་ལུ་ལཱ་གཡོག་འབད་སྡོད་མི་གི་ཏེ་རང་ཅོག་ར་འཐདཔ་གི་ཏེ་ན་གཞོན་ཉམ་ཆུང་ཏེ་མི་ནགཔ་ཉམ་ཆུང་ཚུ་ལུ་ཏེ་གནམ་མེད་ས་མེད་ཏེ་འཚོ་བའི་གི་གནས་སྟངས་འདི་ཏེ་སྐྱོ་སི་སི་འགྱོཝ་མས་ཟེར་ཞུ་གེ་ལགས། ཏེ་འཚོ་བའི་གི་གནས་སྟངས་འདི་ག་དེ་མང་མང་མར་བབས་འགྱོ། དེ་ལས་ཏེ་འཚོ་བའི་གི་ཐོན་ཁུངས་མཐུན་རྐྱེན་འདི་ཚུ་ཏེ་ལེགས་ཤོམ་སྦེ་མ་ཚང་ཚངམ་སྦེ་མ་ཐོབ་པའི་སྒང་ལས་ཏེ་གཞི་རྟེན་གོ་ཆས་ཚུ་ག་ར་བཙུགས་མ་ཚུགས་པའི་སྒང་ལས་ཏེ་གཙོ་བོ་ར་ཕམ་ཤོས་འདི་ར་ཏེ་ང་བཅས་ར་མི་སེར་ཉམ་ཆུང་ཆ་ཁྱབ་ར་ཨིན་པས་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་ད་ང་ར་ཁ་ཐུག་ལས་ཞུ་ནི་ར་ཟེར་རུང་ད་རུང་ར་མི་སེར་དམངས་གཙོ་ཚོགས་པའི་གི་ཚོགས་པ་འདི་ལུ་གཞུང་སྐྱོང་གི་གོ་སྐབས་བྱིནམ་བཟུམ་ཅིག་འབད་བ་ཅིན་དཔལ་འབྱོར་འདི་ལེགས་བཅོས་འབད་གཞི་རྟེན་མཁོ་ཆས་ཚུ་མ་རྩ་ཚངམ་སྦེ་བཙུགས། ཚོང་ལཱ་འཐབ་མི་ཚུ་ལུ་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཚོང་ལཱ་ག་ཏེ་ལས་ཕར་འཐབ་རུང་སྟབས་བདེ་ཏོག་ཏོ་བཟོ་འབད་བ་ཅིན་དེ་ལས་ཅ་ལ་གི་གོང་ཚད་འདི་མར་བབས་འབདཝ་ད་ལུ་མི་དམངས་ལུ་ཕན་པ་འབྱུང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཨ་ནི་ནང་ལུ་ང་ར་གཅིག་ཁར་ལུ་སྐར་མ་4་གི་ཏེ་ད་གོ་སྐབས་འདི་ཞུ་གེ་ལགས། འཚོ་བའི་གནས་གོང་ཨ་ནི་གུ་ལུ། ད་ཞིབ་འཚོལ་ལུ་འཁྲིལ་དོ་ཅིག་འབད་བ་ཅིན་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཞིབ་འཚོལ་ལུ་འཁྲིལ་བ་ཅིན་ཧཱ་གི་ལུང་གཤོང་འདི་ནང་ལུ་ལགས། ཁྱིམ་གུང་རེ་གིས་ཟླ་རིམ་བཞིན་དུ་ཟད་འགྲོ་ག་དེ་བཏངམ་སྨོ་ཟེར་བ་ཅིན་57280་མས་ལགས། འོང་འབབ་ལུ་གཞི་བཞག་དོ་ཅིག་འབད་བ་ཅིན་23730་ལས་བརྒལ་ཏེ་སྦེ་ཐོབ་པའི་འོང་འབབ་མིན་འདུག་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་གསར་གཏོད་ཨ་ནི་སྦེ་ཐོན་ཏེ་33844་དེ་ཅིག་མི་སེར་གྱིས་བདེ་སྒྲིག་འབད་དེ་སྦེ་འོང་འབབ་དང་ཐོབ་ལམ་གྱི་བར་ན་ལུ་བདེ་སྒྲིག་འབད་དེ་སྦེ་འདུག། དེ་ག་དེ་སྦེ་སྟོན་སྟོནམ་བཟུམ་ཅིག་གཟིགས་མས་གོ་ལགས། ལགས་སོ་ལགས། ད་ང་བཅས་ར་ཧཱ་པའི་གི་མི་སེར་ག་ར་འབྱུང་ཤུགས་ལས་བརྟེན་ཏེ་བཟའ་མི་ཙང་ཙ་ར་འབདཝ་ལས་བརྟེན་ཏེ་གིས་ང་བཅས་ར་ཧཱ་པའི་གི་མི་སེར་གྱི་ཚོར་བ་སྐྱོང་བའི་གི་གནས་སྐབས་འདི་ནང་ལུ་ཡང་ཏེ་ད་ང་བཅས་ར་ཧཱ་པའི་གི་མི་སེར་གྱི་ཚོར་བ་སྐྱོང་བའི་གི་གནས་སྐབས་འདི་ནང་ལུ་ཡང་ཏེ་ང་བཅས་ར་ག་ར་འབྱུང་ཤུགས་ལུ་བརྟེན་ཏེ་ཚོང་ལཱ་ཕྱར་ཕྱར་རེ་འབད་ཏེ་ག་དེ་དྲག་དྲག་རྩ་འགེངས་ཏེ་འབད་མི་ཡོད་ཟེར་ཞུ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ད་ལྟོ་ང་བཅས་ར་རྩིས་ཞིབ་ཀྱི་དབང་དུ་བཏང་སྟེ་གིས་ཞུ་འདྲཝ་ཅིག་འབད་བ་ཅིན་ཏེ་ཚད་གཞི་ཨ་ནེ་སྦེ་ཐོན་ཡོད་མི་འདི་ཏེ་ང་བཅས་ར་ཧཱ་པའི་མི་སེར་གྱི་ཐོ་བཀོད་ཚུ་ག་ར་མ་ཚང་ཚངམ་སྦེ་ཏེ་ག་ར་ཏེ་རྩིས་ཞིབ་ལས་མི་ཚུ་གི་ཐོ་ནང་ལུ་མ་ཚུདཔ་འོང་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་ཁྱད་པར་ཆགས་མི་འདི་དེ་ལས་བརྟེན་ཏེ་མེན་ན་ཟེར་ཞུ་གེ། ལགས། ད་ཅི་ང་བཅས་ར་འཚོ་བའི་གི་གནས་གོང་ཡར་སེང་འགྱོ་མི་གི་གནད་དོན་ཅིག་འདི་ཏེ་དཔལ་འབྱོར་མར་ཉམས་མི་དང་འོང་འབབ་མེད་མི་མེན་པ་ཅིན་ལགས། ད་ལྟོ་གི་གནས་ཚད་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཧེ་མ་སྣུམ་འཁོར་སྦོམ་བདའ་མི་གིས་ད་ལྟོ་བདའ་སྟེ་འདུག་ལགས། ཧེ་མ་ཆུང་ཀུ་བདའ་མི་གིས་ད་ལྟོ་དེ་བདའ་སྟེ་འདུག། བཞེས་སྒོ་དུས་ཕུད་གསུམ་འདི་ཏེ་མ་ལང་ལངམ་མ་འདྲོག་འདྲོགཔ་སྦེ་ར་ཟ་སྟེ་སྦེ་འདུག་སྨོ་ཤིག་ལགས། ཨིན་ཏེ་ར་འབད་ཅི་རུང་འཚོ་བའི་གནས་གོང་འདི་ང་བཅས་རའི་མི་སེར་གྱི་ལའིཕ་སི་ཊའིལ་ཟེར་ང་བཅས་རའི་མི་སེར་གྱི་གནས་སྟངས་འདི་ཨ་ཙི་ཙི་ཏེ་ད་འོང་འབབ་དང་མ་འཁྲིལ་བའི་གི་ཟད་འགྲོ་བཏང་དགོ་པའི་གི་ཏེ་ད་རྒྱུ་མཚན་ཅིག་ལས་བརྟེན་ཏེ་གིས་སྦེ་འཚོ་བའི་གནས་གོང་འདི་ཡར་སེང་འགྱོཝ་མེན་ན་ཟེར་བའི་དོགས་པ་ཅིག་ལགས། འོང་འབབ་དང་མ་འཁྲིལ་བའི་གི་ ཟད་འགྲོ་བཏངམ་ལས་བརྟེན་ཏེ་གིས་སྦེ་རྩིས་ཆད་འདི་མངམ་ཐོནམ་མེན་ན་ཟེར། ལགས་སོ་ལགས། ད་ནཱ་གི་དྲི་བ་བཀོད་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་གེ་ལགས། ད་ང་བཅས་ར་འཚོ་བའི་གི་གནས་སྟངས་འདི་ཏེ་ད་འོང་འབབ་ལས་བརྒལ་ཏེ་གིས་བཏང་ནི་གི་ས་གོ་འདི་མི་འོང་ཟེར་ཞུ་གེ་ལགས། འོང་འབབ་ལས་བརྒལ་ཏེ་གིས་བཏང་པའི་སྒང་ལས་ཡང་སྐྱིན་འགྲུལ་ར་རན་དགོ་ཟེར་ཞུ་གེ་ལགས། སྐྱིན་འགྲུལ་འདི་ཚུ་ལེན་འབདཝ་ལས་ཕྱི་ཁ་ལུ་བལྟ་བའི་གི་མིག་ཏོ་ཁ་ལུ་གོ་ལ་ཅིག་ཧིང་སངས་ས་སྦེ་གྱོན་འབདཝ་ད་ལུ་ཚོགས་ཀྱི་གནས་སྟངས་འདི་མཛེས་ཏོག་ཏོ་སྦེ་མཐོང་དོ་འོང་། དེ་འབདཝ་ད་ལུ་སྐྱིན་འགྲུལ་འདི་ཚུ་བཏབ་མ་ཚུགས་པའི་གི་དཀའ་ངལ་NPL་ལུ་ཐོན་མི་ཚུ་དཀའ་ངལ་སྦོམ་ཤོས་ཅིག་འདི་ལས་བརྟེན་ཏེ་མེན་ན་ཟེར་ཞུ་གེ་ལགས། ད་མ་པ་སྐྱིན་འགྲུལ་གྱི་ཧམ་ཅིག་ནཱ་གིས་བཏོན་གནང་མི་འདི་ལུ་གཞི་བཟུང་སྟེ་ར་ཞུ་དགོ་པས། སྐྱིན་འགྲུལ་ལེན་ཞིནམ་ལས་ལོག་སྐྱིན་ཚབ་བཏབ་མི་འདི་ཨ་ནཱ་ད་ཅི་རྩིས་ཆད་ཡོདཔ་ཅིག་33,844་དེ་ཐོན་མི་འདི་ནང་ལུ་བཏང་དཔ་མེན་ན་ཟེར་བའི་དོགས་པ་མེད་ག་ལགས། ང་ར་ཁ་ཐུག་ལས་འབད་དེ་གི་ར་འབད་ས་ཅིག་རུང་ཏེ་ད་དཔལ་འབྱོར་གྱི་གནས་ཚུལ་འདི་ཉམས་སུ་ཅིག་སྦེ་འགྱོ། དེ་ལས་ལཱ་གི་གོ་སྐབས་འདི་ལེགས་ཤོམ་སྦེ་མེད་འབདཝ་ད་ལུ་ཏེ་ད་སྐྱིན་འགྲུལ་བཏབ་པའི་གི་སྐབས་སུ་ལུ་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ་ལས་བརྟེན་ཏེ་གི་ཏེ་ད་ཁྱད་པར་ཆགས་མི་འདི་དེ་ལས་བརྟེན་ཏེ་ར་འོང་ཟེར་དེ་སྦེ་ར་ཞུ་ནི་ལགས། ད་འཚོ་བའི་གནས་གོང་འཚོ་བའི་གནས་གོང་ཟེརཝ་ད་ལུ་ང་བཅས་ཀྱི་ཉིན་ལྟར་བཞིན་དུ་གི་ཏེ་འཚོ་སྐྱོང་འཐབ་ནི་གི་ཏེ་ད་རིན་གོང་འདི་མས་པ་སྨོ་ཤིག་ལགས། ད་ཨ་ནི་ཡར་སེང་འགྱོཝ་ལས་བརྟེན་ཏེ་སྦེ་ཧཱ་གི་རྫོང་ཁག་འདི་ནང་ལུང་ཕྱོགས་འདི་ནང་ལུ་མི་སེར་ལུ་དཀའ་སྡུག་ག་བཟུམ་བྱུང་དེས་ག་གསུང་གནང་ཤིག་ལགས། འཚོ་བའི་གནས་གོང་འདི་ཡར་འགྱོཝ་ལས་བརྟེན་ཏེ་གི་ཏེ་ང་བཅས་ར་མི་ཉམ་ཆུང་ཚུ་ལུ་ཏེ་ད་འཚོ་བའི་གི་གནས་སྟངས་ག་དེ་དྲག་དྲག་ཏེ་ད་དཀའ་ངལ་ཐོན་ཏེ་ཡོད་ཟེར་ཞུ་གེ་ལགས། དཔེ་འབད་བ་ཅིན་ཏེ་ང་བཅས་ར་ད་དབུལ་ཕོངས་ཀྱི་དཀའ་ངལ་འབད་དེ་གི་ར་འབད་ས་ཅིག་རུང་སྔོན་མ་མི་སེར་དམངས་གཙོ་ཚོགས་པའི་གི་གཞུང་སྐྱོང་སྟེ་སྡོད་པའི་གི་གནས་སྐབས་འདི་ནང་ལུ་དབུལ་ཕོངས་ཀྱི་ཚད་གཞི་འདི་ཏེ་ད་ཨང་རྐྱང་གཅིག་བརྒྱ་ཆ་8.2་དེ་ཅིག་གུ་ཕབ་ནུག་ལགས། ད་རུང་ར་ད་རེས་ཀྱི་ཚད་གཞི་རྩིས་ཞིབ་ལུ་བལྟ་སྟེ་འབད་བ་ཅིན་ཏེ་དབུལ་ཕོངས་ཀྱི་ཚད་གཞི་འདི་བརྒྱ་ཆ་12་ལུ་འགྱོ་སྟེ་ཏེ་འདི་ཚུ་ག་ར་ཏེ་ད་འཚོ་བའི་གི་གནས་སྟངས་འདི་ཡར་འགྱོ་ཏེ་ད་སྟབས་མ་བདེཝ་ལེ་ཤ་ཐོན་འབདཝ་ལས་བརྟེན་ཏེ་མེན་ན་ཟེར་མནོ་བའི་གི་ཏེ་ད་དོགས་པ་ཟ་འོང་མས་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་རྩིས་ཁྲ་ཅིག་ཕབ་སྟེ་སྦེ་གསུངས་ཏེ་ད་འདི་གི་ལན་འདི་ང་གིས་མི་ཞུ། ནཱ་བུའི་ནང་འཁོད་ནང་ལུ་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལགས། ལགས་སོ་ལགས། ད་ལྟོ་ང་རའི་ཁ་ཐུག་ལས་ཏེ་ཞུ་ནི་འབད་མི་གི་གནད་དོན་འདི་བཟུམ་ཅིག་འབད་བ་ཅིན་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་འཆར་སྣང་གི་ནང་ལུ་ཚུད་མི་འདི་ཨ་ནི་ལགས། ད་ཅི་ང་གིས་ཞུ་མི་འདི་སྤྱི་ནོམ་ནང་ལུ་བཟུམ་ཅིག་འབད་བ་ཅིན་ཟད་འགྲོ་བཏངམ་ད་ལུ་ཡོདཔ་ཅིག་ལྷག་ཆད་འདི་ཏེ་20000་དེ་ཅིག་གི་རྩིས་ཨིན་པས། ཧཱ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཡོདཔ་ཅིག་30000་དེ་ཅིག་གི་རྩིས་ཨིན་པས་ཞུ་ནི་ལགས། ཨ་ནི་སྟབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་རའི་ཁ་ཐུག་ལས་ཁས་བླངས་ལས་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཏང་ཞིནམ་ད་ལུ་འཚོ་བའི་གི་ཏེ་གནས་སྟངས་འདི་ག་དེ་དྲག་དྲག་བཟོ་དགོ་པས་ཟེར་བའི་གི་ང་བཅས་ཀྱི་ཏེ་འཆར་སྣང་འདི་ཨ་ནི་ཡོད་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་བཟུམ་ཅིག་འབད་བ་ཅིན། ཏེ་ད་ལྟོ་ང་བཅས་ར་ནཱ་ཏེ་ད་ག་ཅི་ལོ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་གཞུང་སྐྱོང་སྟེ་གིས་སྦེ་འོང་མི་གི་ནམ་དུས་ལུ་ཏེ་ཨ་ནི་བཟུམ་མའི་གི་ཏེ་ཧཱ་ལུ་བཟུམ་ཅིག་འབད་བ་ཅིན་ཏེ་བདེ་སྒྲིག་འབད་དགོ་མི་གི་ཏེ་ཡོདཔ་ཅིག་ཏི་རུ་འདི་བཟུམ་ཅིག་འབད་བ་37་ཨིན་མས་ལགས། ཨ་ནི་གི་དོན་ལུ་ཏེ་ད་བཏང་ནི་གི་དོན་ལུ་ཏེ་འདི་ཚད་འདི་བསུབ་ནི་གི་དོན་ལས་ཏེ་ནཱ་བུ་ཁ་ཐུག་ལས་ཞུ་བ་ག་ཅི་བཟུམ་ཅིག་ཕུལ་ནི་ཨིན་ན་ཟེར་ཞུ་ནི་ཨིན་ལགས། འཚོ་བའི་གི་གནས་གོང་འདི་གིས་འཚོ་བའི་གི་གནས་གོང་འདི་ནང་ལུ་ཁྱད་པར་ཆགས་ཏེ་ཡོད་མི་འདི་བསུབ་ནི་གི་དོན་ལས་ད་ཅི་ང་ཡང་གོང་ལུ་མ་བཏུབ་བཏུབ་སྦེ་ཟེར་ཞུ་ཡི་ཟེར་ཞུ་གེ་ལགས། རྩ་བ་ར་དཔལ་འབྱོར་འདི་སྒྲིང་སྒྲིང་བཟོ་དགོ་པ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་བཙུགས་པའི་སྒང་ལས་དེ་ལས་མི་ཚུ་ལུ་སྐྱིན་འགྲུལ་འདི་ཚུ་ཐོབ། ནང་འདྲེན་འབད་ནི་ལུ་དཀའ་ངལ་མེད། ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འགྱོ་འབད་བ་ཅིན་འཚོ་བའི་གི་གནས་གོང་འདི་རང་བཞིན་གྱིས་ར་ཡར་སེང་སྟེ་འགྱོ་འོང་ཟེར་ཞུ་གེ་ལགས། ཏེ་དཔལ་འབྱོར་ར་སྒྲིང་སྒྲིང་བཟོ་བཟོཝ་མེད་འབདཝ་ལས་སྐྱིན་འགྲུལ་ཞུ་བ་སྐྱིན་འགྲུལ་མ་ཐོབ། སྐྱིན་འགྲུལ་ཡོད་མི་འདི་འདི་གིས་ལཱ་ཅིག་བཀོལ་འགྱོ་སྨ་རེ། དེ་ལས་སྐྱིན་འགྲུལ་ད་ལྟོ་གསརཔ་ཞུ་ནི་ཟེར་མནོ་བསམ་ཡོད་དེ་ག་ར་འབད་ས་ཅིག་རུང་སྐྱིན་འགྲུལ་མ་ཐོབ་འབདཝ་ལས་ཏེ་ཚོང་རྐྱབ་པ་ལུ་ཏེ་མ་རྩ་མེད་འབདཝ་ལས་འཚོ་བའི་གི་གནས་གོང་འདི་ཡར་འགྱོ་ནི་མེན་པར་མར་འགྱོ་འོང་ཟེར་ཞུ་གེ་ལགས། འདི་ནང་དེ་གཉིས་ལས་འདི་གཉིས་ཀྱི་བར་ན་གི་ཁྱད་པར་འདི་ཏེ་ཆབ་ཆ་ས་ར་འདུག་འོང་ཟེར་ཞུ་གེ་ལགས། གཙོ་བོ་ར་རྒྱུ་རྐྱེན་འདི་ཏེ་ང་བཅས་ར་ད་དཔལ་འབྱོར་གྱི་གནས་ཚུལ་འདི་སྒྲིང་སྒྲིང་བཟོ་དགོ་པ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཏེ་གཞི་བཙུགས་ཚུགས་པའི་གི་ཚོགས་པ་ཅིག་ར་དགོ་ཟེར་ཞུ་གེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་འབད་བ་ཅིན་ང་བཅས་ཀྱི་འཚོ་བའི་གི་སྐོར་ལས་ཞུ་དོ་བ་སྨོ་ཤིག་ལགས། ང་བཅས་འབྲུག་མི་ག་ར་མང་ཤོས་ཆེ་ཤོས་ཅིག་ར་མི་ཉམ་ཆུང་གི་གྲལ་ཁར་ལུ་ཚུདཔ་ཨིན་ཟེར་ཞུ་ནི་ལགས། ང་ར་ལས་འགོ་བཙུགས་ཏེ་གིས་སྦེ་ད་ལྟོ་སྨན་ཁང་ནང་འགྱོ་འགྱོཝ་ཅིག་འབད་བ་ཅིན་སྨན་འདི་རིན་སྤྲོད་དགོ་པ་ཅིན་ང་གིས་སྤྲོད་མི་ཚུགས་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ང་བཅས་མི་སེར་མང་ཆེ་ཤོས་ཅིག་གིས་ད་ལྟོ་འདི་རིན་གོང་སྤྲོད་དེ་ཉོ་མ་ཚུགས་པའི་གི་དུང་ཁོག་ནང་འབད་ནི་འདི་གིས་ང་བཅས་ར་མི་དབང་ཡབ་རྗེ་དང་པ་འབྲུག་རྒྱལ་བཞི་པ་གི་ཁ་ཐུག་ལས་ཡང་འདི་རྩ་ཁྲིམས་ཆེན་མོ་ནང་ལུ་བཙུགས་དང་བཙུགས་བཞིན་པ་ལུ་འདུག་ཟེར་ཞུ་ནི་ལགས། སྨན་བཅོས་ཀྱི་ཨ་ནི་དང་འཁྲིལ་ཏེ་བྱིན་ནི་ལགས། དེ་དང་འབདཝ་ད་ལུ་ནཱ་བུ་གཞུང་སྐྱོང་སྟེ་སྡོད་པའི་སྐབས་ལུ་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྟེ་སྡོད་པའི་སྐབས་ལུ་གནམ་ལོ་2017་ལུ་ལགས། གནས་ཚུལ་གསར་བཏོན་ཅིག་ནང་ལུ་འདུག་ལགས། ཀུན་གསལ་གྱི་གནས་ཚུལ་ནང་ནཱ་བུ་གིས་མཇལ་ཚུགས་ཟེར་ཞུ་ནི་ལགས། སྤྱི་ཟླ་8་པའི་གི་ཏ་རིག་27་ལུ་དེ་གི་སྐབས་ཀྱི་ལྡོག་ཕྱོགས་འདི་འབྲུག་ཕུན་སུམ་ཚོགས་པ་ཨིན་པས་ལགས། ཁོང་གིས་བཀག་བཞག་ནུག་ཟེར་ཞུ་ནི་ལགས། ཤུགས་སྦེ་ར་ག་ཅི་བཀག་ནུག་ཟེར་བ་ཅིན་མི་སེར་དམངས་གཙོ་ཚོགས་པ་གིས་ང་བཅས་ཀྱི་ཕར་ཐིམ་ཕུག་གི་སྨན་ཁང་སྨོ་ལྟེ་བ་འདི་ཀོར་པོ་རེ་ཊའིཛ་འབད་ནི་སྦེ་ཐག་བཅད་ནུག་ཟེར་ལགས། འདི་མ་བཅད་ཟེར་མི་གི་ཁོང་གིས་ཐག་བཅད་ ཁོང་གིས་བཀག་བཞག་ནུག་ལགས། མ་བཅད་ཟེར། ཤུགས་སྦེ་ར་དེ་སྦེ་འབད་ཐབས་མི་ཆོག་ཟེར། དྲི་བ་ཧ་གོ་ཡི་ལགས། ཨ་ནི་དང་འཁྲིལ་ཏེ་སྦེ་ག་དེམ་ཅིག་སྦེ་ཀོར་པོ་རེ་ཊའིཛ་འབད་ད་པ་ཅིན་མི་ལུ་ག་དེམ་ཅིག་གནོད་ནི་ཨིན་ན་ལགས། དེ་ལས་སྒེར་སྡེ་ལུ་ཕན་ནི་གི་ཨིན་པ་ལགས་འདི་གིས། ལགས་བཀའ་དྲིན་ཆེ། ལགས་ལགས། ཨ་ནི་དྲི་བ། ད་དྲི་བ་འདིའི་ལན་ལུ་ང་གིས་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ང་བཅས་ར་རྩ་ཁྲིམས་ཆེན་པོ་གི་རྩ་ཚན་དགུ་པ་དོན་ཚན་22ནང་ལུ་ཏེ་ད་ང་བཅས་ར་དགོས་མཁོ་ཆེ་བའི་གི་གསོ་བའི་གི་ཞབས་ཏོག་ཚུ་ཨིན་ཅི་མིན་ཅི་བྱིན་དགོཔ་སྦེ་བཀོད་དེ་ཡོད་ཟེར་ཞུ་གེ་ལགས། འདི་འབདཝ་ལུ་བརྟེན་ཏེ་གིས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་གསོ་བའི་གི་ཞབས་ཏོག་ཕུལ་ནི་ལུ་སྒེར་སྡེ་སྦེ་འབད་བཅུག་ནི་ཟེར་མི་འདི་རྩ་དང་པོ་ལས་ར་མི་བདེན་ཟེར་ཞུ་གེ། འདི་ནང་དོན་ཉིད་ལས་མི་སེར་དམངས་གཙོ་ཚོགས་པའི་གི་གཞུང་སྐྱོང་སྟེ་སྡོད་པའི་གི་གནས་སྐབས་འདི་ནང་ལུ་ཧེ་མ་སྔོན་མཛད་པའི་གི་མཛད་རྣམ་བཟང་པོ་ང་བཅས་ར་ད་གཙོ་འཛིན་འགོ་དང་པ་མཛད་གནང་མི་བློན་པོ་སངས་རྒྱས་དངོས་གྲུབ་ཀྱི་ཧོངས་ལས་ཏེ་ཧེལཐ་ཊརསཊ་ཕཱནཌ་ཟེར་ཏེ་ད་བཟོ་སྟེ་ཡོད་མི་འདི་ང་བཅས་གཞུང་སྐྱོང་སྟེ་སྡོད་པའི་གི་གནས་སྐབས་འདི་ནང་ལུ་ཐེར་འབུམ་གཅིག་དང་ཚེག་གཉིས་ལས་གསུམ་ལྟབ་མ་ལངམ་ཅིག་ཡར་སེང་རྐྱབ་སྟེ་གིས་ཧེལཐ་ཊརསཊ་ཕཱནཌ་བཙུགས་ཡི་ཟེར་ཞུ་གེ་ལགས། འདི་ཡང་མི་སྡེ་གི་དོན་ལུ་དང་ལྷག་པར་དུ་འཚོ་བའི་གི་གནས་གོང་ཡར་རྒྱས་གཏང་ནི་གི་དོན་ལུ་ཨིན་ཟེར་ཞུ་གེ་ལགས། མཉམ་རུབ་ཚོགས་པའི་ངོ་ཚབ་ང་ར་གིས་ལགཔ་གཉིས་ཀྱིས་གཅིག་བཟོ་དགོ་པས་ལགས། དྲི་བ་བོ་ག་ཅི་ལོ་ལན་བོ་འདི་དྲི་བ་རིམ་པས་གསུངམ་མས་ལགས། དེ་ཅིག་གསུངམ་ད་ཞུ་ནི་ལགས། དྲི་བ་འདི་ཐུང་སུ་ཅིག་ལན་མང་སུ་ཅིག་སྦེ་དགོ་ནི་མས། གསུང་གནང་ལགས། མདོར་བསྡུས་སྦེ་ཞུ་གེ་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ར་གི་སྟབས་བདེཝ་མ་བདེཝ་གི་འཚོ་བ་ལུ་ག་ཅི་གིས་འབད་དགོ་ཟེར་བ་ཅིན་གཅིག་འབད་བ་ཅིན་ང་བཅས་ར་གི་ནཱ་ལས་ཕར་གྱི་ག་ཅི་མཛད་ཅི་གོ་ཟེར་བ་ཅིན་གཅིག་སྨན་ཁང་འདི་ཨིན་པས། སྨན་ཁང་གི་ཁ་ཐུག་ལས་ག་དེ་ཅིག་མཛད་ཅི་གོ་ག་དེ་ཅིག་མཛད་ཅི་གོ། ཀེན་སར་ལས་འགོ་བཟུང་ཞིནམ་ད་མནོ་ཤུགས་ཆུང་ང་བཅས་ཀྱི་མཆིནམ་དང་མཁལམ་དང་སྨན་ཁང་ནང་འགྱོ་མ་དགོ་པར་ཕྱི་རྒྱལ་ཁབ་ནང་འགྱོ་མ་དགོ་པར་ག་དེམ་བཟོ་ཡི་གོ་ག་ཡོད་ག་མ་ཤེསཔ་དང་མ་མཐོངམ་མེད། ཐད་ཀར་དུ་སློབ་གྲྭ་གི་ཁ་ཐུག་ལས་འབད་རུང་སློབ་གྲྭ་འདི་ནང་ལུ་གི་སྟབས་བདེཝ་དང་མ་བདེཝ་ཡོདཔ་དང་མེད་པའི་བར་ན་ཁྱད་པར་སློབ་གྲྭ་ནང་འགྱོ་ནི་གི་ག་དེ་ཅིག་བཟོ་ཡི་གོ་ག་ཡོད་པ་གིས་མ་ཤེསཔ་དང་མ་མཐོངམ་མེད། གཞི་འདི་གུ་བཞག་ཞིནམ་ད་ད་རིས་ང་བཅས་ར་གི་ཁ་ཐུག་ལས་འབད་བ་ཅིན་ང་བཅས་ར་གི་ཧཱ་རྫོང་ཁག་ནང་འབད་རུང་ཟེར་རུང་འདྲ་བྱེས་ཀ་སུ་ཨི་སུ་གི་ཟེར་རུང་འདྲ་ཐད་ཀར་དུ་ང་བཅས་ར་གི་ཀོསཊ་ཨོཕ་ལི་ཝིང་ང་བཅས་ར་གི་འཚོ་བ་འདི་སྟབས་མ་བདེཝ་ཅིག་སྦོམ་ཅིག་ག་ནི་འདུག་གོ། ང་བཅས་ར་ག་ཡོད་པ་གིས་འདི་ཚུ་ཐོ་བཀོད་རྐྱབ་བཞག་ཞིནམ་ད་མི་སེར་ལུ་གསལ་དགོཔ་འདི་ཁག་ཆེ། ནཱ་གི་ཁ་ཐུག་ལས་འབདན་ག་ཅི་འདུག་གོ་ཟེར་ཞུ་ནི་ལགས། ད་ང་བཅས་ར་ཧཱ་རྫོང་ཁག་གི་དབང་དུ་བཏང་སྟེ་གིས་ཞུ་དོ་ཅིག་འབད་བ་ཅིན་འཚོ་བའི་གི་གནས་གོང་འདི་ལེགས་བཅོས་འབད་ནི་གི་དོན་ལས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་གྲོང་གསེབ་ལུ་ཆ་བཞག་སྟེ་གིས་ཞུ་དོ་ཅིག་འབད་བ་ཅིན་ང་བཅས་ར་འཕྲུལ་གླང་པ་ཝར་ཊི་ལར་ཚུ་སྐྱིན་འགྲུལ་ཐོབ། དེ་ལུ་སྐྱིན་འགྲུལ་འདི་སྐྱེད་མེད་པའི་གི་སྐྱིན་འགྲུལ་བྱིན་ནི་སྦེ་ཅིག་འདི་གྲ་སྒྲིག་ཡོད་ཟེར་ཞུ་གེ་ལགས། ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་གེ་ལགས། འདི་ནང་དེ་ཉིད་ལས་གྲོང་གསེབ་ཁྱིམ་རྐྱབ་མི་ཚུ་གི་དོན་ལུ་ཡང་ཏེ་མཐའ་དོན་གཟིགས་ཞིནམ་ལས་ཁྱིམ་རྐྱབ་པའི་གི་སྐབས་སུ་ལུ་ང་བཅས་ར་ཁྱིམ་འདིའི་གོང་ཚད་ལུ་ཏེ་སྐྱིན་འགྲུལ་བརྒྱ་ཆ་95ཚུན་ཚོད་ལུ་ཐོབ་བཟོ་ནི་དང་ལྷག་པར་དུ་ཏེ་སྐྱིན་འགྲུལ་སྐྱེད་འདི་ཏེ་བརྒྱ་ཆ་4གུ་ཕབ་སྟེ་གིས་ཏེ་ཐབས་ལམ་དང་ཐབས་ཇུས་སྟོན་ནི་ལུ་གྲ་སྒྲིག་ཡོད་ཟེར་ཞུ་གེ་ལགས། ལགས་བཀའ་དྲིན་ཆེ། ད་སྐར་ཆ་བཞི་དེ་ཅིག་ར་མས་ལགས། ཨ་ནི་འབདཝ་ལས་བརྟེན་ཏེ་དྲི་བ་ལོགས་སུ་སྦེ་མི་ཞུ། ད་ང་རའི་ཁ་ཐུག་ལས་ལོག་སྟེ་ར་གསོལ་འདེབས་སྦེ་ཞུ་དགོ་པས་ཞུ་ནི་ལགས། ད་ང་བཅས་ག་ཅི་ར་བར་ན་གུ་ལས་བཀག་རྐྱབ་སྦེ་འབདཝ་ད་ལུ་ལས་རིམ་གཟིགས་མི་དང་ཏེ་ཡོངས་འབྲེལ་ནང་ཕར་ལུ་ཐུགས་ཆ་བསྐྱེད་མི་ཚུ་ཐུགས་དང་མི་ལྡན་མས་ལགས། ཏེ་མ་བཀག་པར་བཞག་དཔ་འདྲཝ་ཅིག་འབད་བ་ཅིན་ལམ་འཛོལ་ཏེ་ཡར་འོང་མས་ལགས། ལམ་འཛོལ་འགྱོ་བའི་སྒང་ལས་དེ་ལས་དྲི་བ་གཉིས་དེ་ཅིག་ནང་ར་ཡོདཔ་ཅིག་སྐར་མ་དྲུག་དེ་ཅིག་དེ་ནང་རྫོགས་འོང་མས། ཨ་ནི་འབདཝ་ལས་སྟབས་ར་མི་བདེ་ཞུ་ནི་ལགས། ནཱ་བུ་གིས་གསུང་ནི་ཅིག་ཡོད་པ་ཅིན་ནཱ་བུ་ལུ་གོ་སྐབས་མ་ཐོབ་ཐོབ་ར་ཕུལ་དོ་ལགས། ཁས་བླངས་ཕུལ་ནི་ཡོད་རུང་ནཱ་གི་དྲི་བ་དེ་ནང་ལུ་ཁས་བླངས་ངེས་ཚུདཔ་སྦེ་ཡར་འོང་མས་ལགས། ད་ཨ་ནི་འབདཝ་ད་ལུ་ད་ལེགས་ཤོམ་ཅིག་སྦེ་ཐུགས་བཞེད་གནང་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་སྦེ་ར་ཞུ་གེ། དགོངསམ་མ་ཁྲེལ་ལགས། ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་དྲི་བ་ད་གསུམ་པ་འདི་རྫོགས་ཅི། དང་པ་གཉིས་པ་བཞི་པ་ལྔ་པ་ཅིག་གདམ་ཁ་གནང་ལགས། ལགས། དྲི་བ་དང་པ་འདི་ཁ་ཕྱེ་གནང་ལགས། ལགས། དྲི་བ་དང་པ་འདི། ལ་ནོར་ལུ་བརྟེན་སྡོད་མི་ཚུ་ལུ་རྒྱབ་སྐྱོར་ཟེར་མས་ལགས། ལགས་སོ་ལགས། ད་ང་ར་གཡུས་ཏེ་ནཱ་ཧཱ་ཏེ་བྱེས་རྒེད་འོག་ལས་འབད་འབདཝ་ད་ལུ་ཏེ་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པའི་གི་ཁར་ལུ་ཏེ་མནོ་མནོ་གི་ཤིང་གུ་བསམ་བསམ་གྱི་བྱ་ཟེར་སླབ་མི་འདི་ཐད་རི་བ་རི་ཕོག་ཅི་ཟེར་ཞུ་ནི་ཨིན་ལགས། ཏེ་འདི་ད་ང་བཅས་ར་གི་ཏེ་ཧཱ་ལ་གོང་གསུམ་ལས་བརྟེན་ཏེ་སྡོད་མི་གི་ཏེ་མི་སེར་འབདཝ་ལས་བརྟེན་ཏེ་གིས་སྦེ་ཏེ་ལ་ནོར་འདི་ཚུ་ཏེ་ང་བཅས་ར་གི་ལམ་སྲོལ་རྐྱངམ་ཅིག་སྦེ་མེན་པར་འབད་ཞིནམ་ད་ལུ་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ས་མཚམས་འདི་ཚུ་ཏེ་བདག་འཛིན་འབད་ནི་ས་མཚམས་སྲུང་ནི་གི་དོན་ལས་གནམ་མེད་ས་མེད་ཁེ་ཕན་སྦོམ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། འདི་ག་ང་ར་ཆུང་ཀུ་ཅིག་སྦེ་སྡོད་པའི་གི་སྐབས་སུ་ལུ་འབད་བ་ཅིན་ང་བཅས་ར་གི་ཏེ་ད་བྱེས་རྒེད་འོག་འདི་ཡོདཔ་ཅིག་བརྒྱ་ཆ་ལས་90འདི་ག་ར་ཏེ་ལ་ནོར་ཙང་ཙང་ཡོད་ཟེར་ཞུ་ནི་ལགས། ལ་ནོར་ཏེ་འདི་ནང་མེདཔ་གུང་པ་ག་ཡང་མེད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་འཚོ་བའི་གནས་སྟངས་འདི་ཚུ་དེ་སྦེ་སྐྱོང་སྟེ་གིས་སྦེ་ཡོད། ཏེ་བར་སྐབས་ཅིག་ཏེ་ང་བཅས་ར་གི་ནཱ་ལས་མར་ཏེ་ལམ་ལུགས་འདི་ཚུ་ཏེ་སྲིད་བྱུས་རྒྱལ་ཁབ་ཀྱི་གོང་འཕེལ་དང་འཁྲིལ་ཏེ་གིས་སྦེ་ཏེ་ལ་ནོར་འདི་ཏེ་ད་འཚོ་བའི་གི་ནམ་དུས་ལུ་གནམ་མེད་ས་མེད་དཀའ་སྡུག་སྤྱད་དགོཔ་ལས་བརྟེན་ཏེ་གིས་སྦེ་ཏེ་མང་ཤོས་ཅིག་གིས་ར་ཏེ་ད་ལ་ནོར་འདི་ཚུ་ཏེ་ད་འདི་བཞག་སྟེ་གིས་སྦེ་ཏེ་ད་ཁོང་ར་གི་འཚོ་བ་འདི་སོ་སོ་ནང་ལུ་འཛུལ་ཏེ་ཡར་སོ་ཡི་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལྟོ་ང་བཅས་ར་གི་རྒྱལ་ཁབ་ས་མཚམས་ཀྱི་བར་ན་ལུ་ཡོད་མི་གི་ ཏེ་ད་ཡར་ལ་གོང་གསུམ་ལུ་སྡོད་མི་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་དཀའཝ་སྤྱད་དེ་གིས་སྦེ་ཏེ་ཁོང་གིས་ཁོང་ར་གི་འཚོ་བ་གནས་སྟངས་བཅང་ནི་གི་རྐྱངམ་ཅིག་མེན་པར་འབད་ཞིནམ་ད་ལུ་རྒྱལ་ཁབ་ཀྱི་ས་མཚམས་ཟེར་སྲུང་མི་གི་མི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ད་ལ་གོང་གསུམ་ལས་ཕར་དེ་སྦེ་བཞུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ལུ་ཏེ་ང་བཅས་ར་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་ཏེ་འདི་ལུ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ཚུ་ཧེང་སྐལ་ར་ཏེ་ཁོང་གི་འཚོ་བ་གནས་སྟངས་འདི་ཚུ་ཡར་བཞགཔ་ད་ལུ་ཏེ་ཁོང་གིས་སྦེ་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་ཉེན་སྲུང་འདི་ཚུ་ཡང་ཏེ་བདག་འཛིན་ལེགས་ཤོམ་སྦེ་འཐབ་ཚུགས་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་དམིགས་བསལ་སྦེ་ར་ཏེ་ཁོང་གི་མཐའ་དོན་དང་ཏེ་འདི་ཚུ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ང་བཅས་རའི་བྷུ་ཊཱན་རྟེན་འབྲེལ་པར་ཊི་གིས་བཟུམ་ཅིག་འབད་བ་ཅིན་ཏེ་ད་Smart Bordering System ཟེར་ཏེ་ང་བཅས་ར་དྲན་ག་ཅི་ལོ་གནམ་མེད་ས་མེད་ཏེ་རིག་པ་ཅན་གྱི་སྦེ་ཏེ་ཡང་ག་ཅི་ལོ་རིག་པ་ལས་འབྲེལ་བ་ཡོད་པའི་གི་ཏེ་གཞི་བཞག་སྟེ་གིས་སྦེ་ཏེ་ས་མཚམས་འདི་ཚུ་བདག་འཛིན་འཐབ་ནི་གི་དོན་ལས་སྦེ་ཏེ་འཚོ་བ་ལ་ནུ་ལས་གཏོང་སྟེ་ཡོད་མི་འདི་ཚུ་ལུ་དམིགས་བསལ་སྦེ་ར་ཏེ་ལོག་ཤུལ་ལས་ང་བཅས་ར་གི་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཞུ་བ་ཅིན་ཏེ་དམིགས་བསལ་གྱི་ཏེ་འཆར་གཞི་དང་ལས་རིམ་འདི་ཚུ་བཟོ་སྟེ་གིས་སྦེ་ཏེ་ཁོང་ཡར་སྡོད་པའི་གི་སྐབས་སུ་ལུ་ད་རེས་ནངས་པ་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་གཡག་འདི་ཚུ་འཚོཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དེང་སང་གི་འཕྲུལ་རིག་འདི་ཚུ་ཏེ་གཞི་བཙུགས་འབད་དེ་གིས་སྦེ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཁོང་ར་ཡར་བཞུགས་པའི་གི་སྐབས་སུ་ལུ་ཏེ་ཕོཝ་ཨིན་དེ་འབད་དེ་འབད་རུང་བཟོ་སྟེ་གིས་སྦེ་ཏེ་ཁོང་ལུ་ཕུལ་ཞིནམ་ད་ལུ་ཏེ་གཙོ་བོ་འདི་ར་ཏེ་ཁོང་ཡར་ལུ་ལ་ནུ་འཚོ་སྟེ་སྡོདཔ་ད་ལུ་སྤྲོ་བ་ལེགས་ཤོམ་སྦེ་སྐྱེས། ཁོང་གི་སྟབས་བདེཝ་མ་བདེཝ་འདི་ཚུ་ལེགས་ཤོམ་སྦེ་ཏེ་ང་བཅས་གཞུང་གི་ཁ་ཐུག་ལས་བདག་འཛིན་འཐབ་སྟེ་གིས་སྦེ་ཏེ་ད་ཁོང་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་འདི་མ་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཏེ་ད་མི་རང་རང་སོ་གི་འཚོ་བ་གནས་སྟངས་རྐྱངམ་ཅིག་མེན་ཟེར་ཞུ་ནི་ལགས། ནཱ་ལས་ཕར་ང་བཅས་ར་གི་རྒྱལ་ཁབ་འདི་ཏེ་སྐོབས་སུ་ཅན་གྱི་རྒྱལ་ཁབ་འདི་རྒྱ་གར་ནང་བཞིན་གྱི་སྦུག་ན་འབདཝ་ལས་བརྟེན་ཏེ་གིས་སྦེ་ཏེ་དམག་མི་བ་ལྷག་སྟེ་གིས་སྦེ་ཏེ་ས་འདི་སྲུང་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ར་སྲུང་ཚུགས་ཟེར་ཞུ་ནི་ལགས། ཁོང་གིས་ང་བཅས་ར་གི་ཏེ་ཕ་གཞིས་བུ་གཞིས་ཡོངས་གཞིས་ཏེ་ཡར་ལ་ནུ་ལ་ས་མཚམས་ནང་ལུ་བཞུགས་ཏེ་གིས་སྦེ་ལ་ནུ་འཚོ་སྡོད་སྡོད་མི་འབདཝ་ལས་བརྟེན་ཏེ་གིས་སྦེ་ས་མཚམས་འདི་ཚུ་ཏེ་ག་ལས་ཕར་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་གི་གནས་སྟངས་འདི་ཚུ་ག་ར་ཁོང་གིས་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་ལ་གོང་གསུམ་ལུ་སྡོད་མི་མི་འདི་ཚུ་ག་ར་ལུ་ཏེ་གུས་ཞབས་དང་བཅསཔ་སྦེ་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་ཆ་རོགས་འབད་འོང་ཞུ་ནི་ལགས། བཀའ་དྲིན་ཆེ་ལགས། ད་འདི་ནང་ལུ་ང་ར་དང་གཅིག་ཁར་ལུ་སྐར་མ་བཞིའི་གོ་སྐབས་འདི་ཞུ་གེ་ཞུ་ནི་ལགས། ད་མ་པ་ད་རེས་ནཱ་གིས་གསུངམ་ད་ལུ་ལ་གོང་གསུམ་ལུ་སྡོད་མི་འདི་ཚུ་འཚོ་བ་ལ་ནུ་ལུ་བརྟེན་ཏེ་སྡོད་མི་ཚུ་ལུ་ད་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ཏེ་རྒྱབ་སྐྱོར་ཡོད་ཟེར་གསུངས་ཏེ་ལགས། དེ་འབདཝ་ད་དམིགས་བསལ་གྱི་ཁས་བླངས་ནང་མཇལཝ་འདྲཝ་ཅིག་འབད་བ་ཅིན་མ་པ་ནི་སི་མཱརཊ་བོར་ཌར་སིས་ཊེམ་ཟེར་ང་བཅས་ཀྱིས་དམིགས་བསལ་གྱི་ཏེ་ད་ཐབས་ལམ་སྟོན་ནི་འདི་འདུག། དེ་འབདཝ་ད་ཨ་ནི་ཡང་ས་མཚམས་སྲུང་ནི་གི་དོན་ལུ་མ་གཏོགས་ཅིག་ལ་ནུ་ལུ་འཚོ་བ་བརྟེན་ཏེ་སྦེ་སྡོད་མི་ཚུ་ལུ་ཏེ་དམིགས་བསལ་གྱི་ཅིག་མ་མཇལཝ་བཟུམ་ཅིག་སྦེ་མཇལ་ཡི། ད་འདི་ད་རེས་ནཱ་གིས་གསུངས་མི་འདི་ཡང་ན་ང་ར་མཇལ་མ་ཚུགས་འོང་། མཇལ་མ་ཚུགས་པ་ཅིན་དགོངསམ་མ་ཁྲེལ། ཡང་ན་ནཱ་གིས་ད་རེས་ཀྱི་དྲི་བ་ཐོན་པའི་སྐབས་སུ་ལུ་དམིགས་བསལ་སྦེ་གསུང་དོ་འོང་ག་ཡང་མི་ཤེས། དེ་ཅིག་ས་ཆ་ག་ཏེ་རྐྱབ་ན་ཞུ་ནི་ཨིན་ལགས། ད་ང་བཅས་རའི་ཁ་ཐུག་ལས་ཏེ་ད་འཚོ་བ་ལ་ནུ་ལས་བརྟེན་ཏེ་སྡོད་མི་འདི་ཚུ་ག་ར་ཏེ་ས་མཚམས་ཀྱི་མཚམས་ལ་སྡོད་ནི་ཡོད་ནི་འདི་གིས་ལགས། ཏེ་འདི་ཚུ་ང་བཅས་ར་གིས་ཏེ་མ་ཁས་བླངས་དང་བཀོད་དེ་འབད་དེ་འབད་རུང་ར་ཏེ་འདི་ཚུ་ཕྱི་གསལ་ནང་གསལ་ཕྱི་ནང་གསང་གསུམ་སྦེ་བལྟ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ཀྱིས་སི་མཱརཊ་བོར་ཌརིང་སིས་ཊེམ་ཟེར་ཨ་ནི་སྦེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་གཙོ་བོ་འདི་ར་ཏེ་ཁོང་ཡང་ལ་ནུ་སྦེ་བཞུགས་ཏེ་འབད་དེ་འབད་རུང་ང་བཅས་ར་གི་ནང་ལུ་ཏེ་ང་བཅས་ད་ཅི་ང་ཨིན་ན་ཞུ་དོ་བཟུམ་སྦེ་ང་བཅས་ར་གི་ཏེ་ཁས་བླངས་ཀྱི་གཙོ་བོ་གཅིག་འདི་མི་སེར་གྱི་འཚོ་བ་འདི་ཏེ་སྒྲིང་སྒྲིང་སྦེ་བཟོ་ནི་གི་དོན་ལུ་ལགས། ནཱ་ལས་ཕར་ཏེ་མཐུན་རྐྱེན་འདི་ཚུ་བཀལ་ཞིནམ་ད་ལུ་འཚོ་བ་ལས་བརྟེན་ཏེ་གིས་སྦེ་ད་ག་ཅི་ར་འབད་དེ་ལ་ནུ་སོང་མི་ལ་ནུ་སྒོ་ནོར་འབད་མི་སྒོ་ནོར་སོ་ནམ་པ་འབད་མི་སོ་ནམ་པ་གི་ཏེ་ད་ལྟོ་ང་བཅས་ར་གི་སྤྱི་ཚད་འདི་འཇལ་ཏེ་བལྟ་སྟེ་འབད་དེ་འབད་རུང་ར་30000་དེ་ཅིག་ད་རིམ་བཞིན་དུ་ཕར་དང་ཚུར་ལྷག་ཆད་སྦེ་ར་འབད་དེ་སྡོད་དགོ་པས་ལགས། ཏེ་ཨ་ནི་གིས་ད་ལྟོ་ཁོང་གི་འཚོ་བ་འདི་ཚུ་ཏེ་ང་བཅས་ར་གིས་མ་འདྲཝ་ཅིག་སྦེ་ར་འབད་ཞིནམ་ད་ལུ་ཏེ་འཚོ་བ་གནས་སྟངས་འདི་ཡར་དྲག་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དམིགས་བསལ་སྦེ་འདི་ནང་ལུ་ད་ལྟོ་མ་ཚུད་པར་ཡོད་མི་འདི་ཏེ་ང་བཅས་ར་ཕྱི་ནང་གསང་གསུམ་སྦེ་འབད་དགོཔ་འདི་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ཨ་ནི་སྦེ་ཚུད་དེ་བཞག་བཞགཔ་ཡོད་ཟེར་ཞུ་ནི་ལགས། ལགས། ད་ནཱ་གིས་ཨ་ནི་གཅིག་འདི་ཏེ་འཕྲུལ་ཆས་ཀྱི་ཐོག་ལས་སྦེ་ལ་ནོར་འདི་ཚུ་འཚོ་ཚུགས་པའི་གི་ཐབས་ཤེས་སྟོན་དེས་པ་ལགས། འཕྲུལ་ཆས་ཀྱི་ཐོག་ལས་ཏེ་ལ་ནོར་འཚོ་ནི་འདྲཝ་ཅིག་འབད་བ་ཅིན་ལ་ནོར་འཚོ་མི་འདི་ཚུ་གིས་ཡང་ས་གོ་ནང་སྡོད་ནི་གི་ཐབས་ལམ་ཅིག་མེད་ག་ཟེར་བའི་གི་དོགས་པ་ཅིག་ཟ་ནི་མས་ལགས། འཕྲུལ་ཆས་ཀྱི་ཐོག་ལས་སྦེ་ཕར་བེང་ཀོག་ལུ་ལཱ་ག་ཅི་འབད་ན་འབྲུག་རྒྱལ་ཁབ་ནང་ལུ་ཨེ་ཅིག་འབད་དེ་སྦེ་བཞུགསཔ་མས་ལགས། འཕྲུལ་ཆས་ཀྱི་ཐོག་ལས་བཟོ་དཔ་འདྲཝ་ཅིག་འབད་བ་ཅིན་སྡོད་དགོ་མི་འདི་ལཱ་ཁག་ཨིན་མས་ས། ཏེ་འཕྲུལ་ཆས་ཀྱི་ཐོག་ལས་ནཱ་ཁྲོམ་སྡེ་དང་སྤྱིར་བཏང་གི་ས་གོ་གཞན་མི་ཚུ་ནང་ལས་ལྟ་རྟོག་འབད་དེ་འབད་བ་ཅིན་ལ་ནོར་འཚོ་མི་ཚུ་ལུ་ཕན་ཐད་ཀར་ཐོགས་དོ་མས་ག་ལགས། ལགས་སོ་ལགས། ད་འདི་ད་ང་བཅས་ར་ད་རེས་ནངས་པ་འཕྲུལ་རིག་འདི་གནམ་མེད་ས་མེད་ཏེ་མགྱོགས་དྲགས་སྦེ་གདོང་ཁ་ལུ་ཐོན་ཏེ་འགྱོ་སྟེ་ཨ་ནི་འདི་ཚུ་ག་ཅི་ཡོདཔ་ཨིན་ན་ང་བཅས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་འཚོ་བ་ལ་ནོར་གྱི་དོན་ལུ་བཟུམ་ཅིག་ལྟཝ་འདྲཝ་ཅིག་འབད་བ་ཅིན་GPS་ཟེར་མི་ཅིག་འདུག་ལགས། ཨ་ནི་གཡག་རེ་རེ་གི་རྣམ་ཅོ་གུ་འདི་བཏགས་ཏེ་བཞགཔ་འདྲཝ་ཅིག་འབད་བ་ཅིན་ཏེ་གཡག་འདི་ཏེ་ང་བཅས་ར་མོ་བཱའིལ་གྱི་ཐོག་ལས་ག་ཏེ་འགྱོཝ་ཨིན་ན་ག་ཏེ་སྡོདཔ་ཨིན་ན་ཏེ་མི་ལཱ་ཁག་སྦེ་ཏེ་འཚོལ་མ་ཐུབ་པའི་དཀའ་ངལ་མིན་འདུག། ཨ་ནི་བཟུམ་མའི་གི་ཐབས་རིག་ཁག་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་ཏེ་འཕྲུལ་ཆས་འདི་ཚུ་འབག་འོང་ཞིནམ་ད་ལུ་ང་བཅས་ར་གི་ལ་ནོར་ལུ་སྡོད་མི་འདི་ཚུ་མི་འདི་ཚུ་བྱ་སྟབས་བདེ་ཏོག་ཏོ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་འཚོ་བ་གནས་སྟངས་འདི་ཏེ་སྔར་བ་དྲག་སྦེ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ལགས། ནཱ་གི་ཐབས་ཤེས་འདི་འཕྲུལ་རིག་གི་ཐོག་ལུ་སྦེ་ལ་ནོར་འཚོ་སྟེ་སྡོད་མི་འདི་ཚུ་ང་བཅས་ར་ལོ་ན་རྒས་ཤོས་འདི་ཚུ་སྦེ་ལགས། ལོ་ན་གཞོནམ་འདི་ཚུ་གིས་ལཱ་ཁག་ཕར་ལུ་ལ་ནོར་འཚོ་སྟེ་སྡོད་པའི་གི་གནས་སྟངས་ཅིག་གནམ་མེད་ས་མེད་མེད་པའི་གི་ལོ་རྒྱུས་ནཱ་རྐྱངམ་ཅིག་མེན། ལ་གོང་གསུམ་ལུ་བརྟེན་ཏེ་སྡོད་མི་གི་ས་གོ་ག་ར་ནང་ཕར་ལུ་གནས་སྟངས་དེ་སྦེ་ར་མཇལཝ་མས་ལགས། ཐབས་ཤེས་འདི་འཕྲུལ་རིག་སྦེ་ས་གོ་ནང་ལུ་སྡོད་མི་འདི་ང་བཅས་ར་ཏེ་ད་འཕྲུལ་རིག་སྤྱོད་མ་ཤེས་མི་ མི་རྒས་ཤོས་འདི་ཚུ་འབདཝ་ད་དེ་གཉིས་རྟགས་མཐུན་སོང་ནི་མས་ག་ལགས། ལགས་སོ་ལགས། ད་འདི་ཡང་ང་བཅས་ར་གི་ཁ་ཐུག་ལས་ཏེ་ཞུ་དགོཔ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ད་ལྟོ་ཨིན་ནི་འདི་ཏེ་ཡར་སྡོད་མི་འདི་ཚུ་མང་ཤོས་ཅིག་ར་རྒན་ཤོས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ན་གཞོན་འདི་ཚུ་ཡང་ཏེ་རུང་ད་ཕ་མའི་གི་སྔོན་མ་ལས་ཕ་མ་གིས་འབད་མི་གི་ལཱ་ཨིན་ཟེར་སླབ་སྟེ་གིས་སྦེ་འབད་དེ་སྡོད་མི་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ཁོང་ལུ་འདི་ད་སྤྲོ་བ་ཞན་སུ་ཅིག་ཚར་ཅིག་སྦེ་ཡོད། ག་ཅི་སྨོ་ཟེར་བ་ཅིན་འཚོ་བ་ལམ་ལུགས་འབད་སྒང་ལས་ཏེ་ད་འཕྲུལ་རིག་ལས་ཐག་རིང་ས་ཏེ་ལྟེ་བ་ལས་འབད་དེ་འབད་རུང་ཐག་རིང་ས་འབད་ནི་འདི་གིས་ཏེ་ཨ་ནི་བཟུམ་དོན་ཅིག་ར་ཏེ་ན་གཞོན་འདི་ཚུ་ཡར་ལུ་བཞུགས་ཏེ་གིས་སྦེ་ཏེ་ཁོང་འདི་ཚུ་གིས་སྦེ་ཏེ་ད་ལམ་ལུགས་འདི་ལུ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ཨ་ནི་བཟུམ་མའི་གི་ཏེ་མཐུན་རྐྱེན་འདི་ཚུ་བསྐྱེད་དེ་གིས་སྦེ་ཏེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་རུང་རྒན་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་འཕྲུལ་རིག་གི་དགོ་ཡང་མི་དགོ། ཁོང་ར་གི་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་ད་རུང་འཕྲུལ་རིག་བཏོན་བྱིན་ཏེ་འབད་དེ་འབད་རུང་ཁོང་གིས་འདི་ཚུ་ཏེ་ད་རིག་པ་གིས་བདའ་ཡང་མི་ཚུགས་སྨོ། དེ་འབདཝ་ད་ཁོང་ར་གི་སྔོན་མ་གི་སྲོལ་སྦེ་ཡར་སོང་ནུག། ན་གཞོན་འདི་ཚུ་ཡང་སྤྲོ་བ་བསྐྱེད་ཞུ་ནི་གི་དོན་ལུ་ཏེ་ཨིན་ཅི་མིན་ཅི་འཕྲུལ་རིག་འདི་ཚུ་བཙུགས་ཏེ་གིས་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ད་དེ་ནང་ལུ་སྐར་ཆ་ཁལ་གཅིག་དེ་ཅིག་ར་མས་ལགས། ངེའི་དྲི་བ་ཞུ་ད་པ་ཅིན་ཏེ་ལན་མི་ཐོབ་ནི་སྦེ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཏེ་ང་ར་གིས་དེམ་ཅིག་སྦེ་བཞག་གེ་ཞུ་ནི། ནཱ་བུ་ནང་འཁོད་ནང་ལུ་སྐར་མ་6་ཡོད་ལགས། བཀའ་དྲིན་ཆེ་ལགས། ད་ལཱ་ནོར་གྱི་སྐོར་ལས་ཨིན་པས། ང་བཅས་ར་གིས་མ་ཤེསཔ་དང་མ་མཐོངམ་ཅིག་མེད། ང་བཅས་ར་གི་གཡུས་རྒེད་འོག་ནང་འབད་བ་ཅིན་ལཱ་ནོར་བཏོན་མི་གི་གུང་པ་བདུན་བརྒྱད་ཅིག་ཡར་སོ་ཡི་ཟེར་ཞུ་ནི་ལགས། དེ་ནི་སྐར་ཚོགས་འབདན་15་དེ་ཅིག་བརྒྱད་འབདན་30་ལྷགཔ་ཅིག་གིས་ཨ་ནེམ་ཅིག་གུ་ཐོན་སོ་ཡི་ཟེར་ཞུ་གེ་ལགས། ཡང་གོང་ལས་ཀྱི་དང་ཕྱད་པ་ཅིན་ཡང་བརྒྱ་ཆ་ལས་ཏེ་60་70་མར་ཕབ་ཐོན་ཡི་ཟེར་ཞུ་གེ་ལགས། ཨིན་རུང་ང་བཅས་ར་གི་ལཱ་ནོར་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་གིས་དཔེ་ད་རུང་ཐད་ཀར་དུ་ང་བཅས་ར་ཧ་བཟུམ་ཅིག་ལས་ག་དེམ་ཅིག་ནང་ཁག་ཆེཝ་ཨིན་ན་ག་གིས་ང་བཅས་ར་གིས་མ་ཤེསཔ་དང་མ་མཐོངམ་མེད་ཟེར་ཞུ་གེ་ལགས། དུས་ཅི་གི་ནང་སྟབས་བདེཝ་ཅིག་གཞུང་གི་ཁ་ཐུག་ལས་ག་ཅི་བཟོ་ཡི་ཟེར་བ་ཅིན་སྟབས་བདེཝ་དང་མ་བསྟུན་ལཱ་ནོར་བཏོན་སྡོད་མི་ཚུ་གིས་ག་དེམ་ཅིག་ནང་མ་ཤེསཔ་དང་མ་མཐོངམ་མེད་པའི་ཁར་ལུ་ནཱ་ལས་ཕར་སྟབས་བདེཝ་བཟོ་ཚུགས་མི་གི་ལཱ་ནོར་ཚོགས་མི་འདི་ལུ་གློག་ཤུགས་ལས་ཚོང་འབྲེལ་འཐབ་མི་གི་སྟབས་བདེཝ་བཟོ་ཚུགས་མི་གི་གནམ་མེད་ས་མེད་ཁེ་ཕན་སྦོམ་ཡོདཔ་སྦེ་གཞུང་གི་ཁ་ཐུག་ལས་ད་འབདན་བཟོ་ས་ཐོན་སོ་ཡི་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་ལཱ་ནོར་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་ཅིག་སྦེ་ཨིན། མི་སྦོམ་འདི་ཚུ་གིས་མི་ཨ་རྒས་ཨང་རྒས་འདི་ཚུ་གིས་རྩ་ལས་ར་སྡོད་མ་ཚུགས་པའི་གི་ཁ་ཐུག་ལུ་གཞོནམ་འདི་ཚུ་གིས་སྦེ་ད་ཨ་རྒས་ཨང་རྒས་འདི་ཚུ་གིས་སྡོད་མ་ཚུགས་མི་འདི་ཚུ་གིས་ལཱ་ནོར་འདི་ཚུ་ཚོགས་སྡོད་དགོ་མི་གི་དུས་ཅིག་ཨིན། ཨིན་རུང་གཞོནམ་འདི་ཚུ་གིས་འདི་ནང་གི་ད་ནི་རྩ་ཅིག་ལས་ར་མིན་ནུག། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ནཱ་ལས་ཕར་འབད་བ་ཅིན་ད་འབདན་ལཱ་ནོར་འདི་ཚུ་ཚོགས་ཏེ་གཞོནམ་འདི་ཚུ་གིས་སྡོད་ཚུགསཔ་ཅིག་ག་དེ་སྦེ་བཟོ་དྲག་པས་ག་ཟེར་མི་ཅིག་གི་ཐད་ཁར་དུ་ཨ་ནི་ཨིན་ཟེར་ཞུ་གེ་ལགས། ལགས་སོ་ལགས། ལན། ལགས་སོ་ལགས། ད་དེ་གཞོནམ་འདི་ཚུ་གིས་དེ་འབད་ཚུགས་པའི་གི་ཏེ་ད་ཅི་ང་ཞུ་མི་དོ་བཟུམ་སྦེ་ཨིན་ལགས། འཕྲུལ་རིག་གི་ཐོག་ལས་སྦེ་དེ་ལས་ད་ཁོང་ཡར་བཞུགས་པའི་གི་སྐབས་སུ་ལུ་འབད་དེ་འབད་རུང་ར་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་ཁོང་ལུ་འཐུས་འདི་ཚུ་མ་ཐུབ་ཐུབ་སྦེ་སྤྲོད་དགོཔ་ད་ཏེ་ཡར་དང་མར་བརྒྱུད་འབྲེལ་འཐབ་ད་ལུ་ལགས། ད་ལྟོ་ང་བཅས་ར་གི་ཏེ་ད་ཧཱ་གདམ་ཐང་ལས་ཡར་སྦེ་འགྱོ་འབདཝ་ད་ལུ་དམག་སྒར་ཅིག་བར་ན་ཚུད་སྦེ་ཡོདཔ་འབདཝ་ད་ལུ་ཏེ་ལ་ནུ་ཏེ་ད་ཡར་ལ་ནོར་འཚོ་བར་འགྱོ་མི་འདི་ཚུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ཨ་ནི་གི་སྟབས་བདེཝ་མ་བདེཝ་ཡོད་ལགས། ཨ་ནི་འདི་ཚུ་ཡང་ཧིང་སངས་ས་སྦེ་སེལ་ཞིནམ་ད་ལུ་ཏེ་ནཱ་ཐད་ར་འབད་བ་ཅིན་ང་བཅས་ར་གི་ཏེ་ད་དམག་སྡེ་འདི་དང་ཏེ་ཡར་ལ་ནུ་ས་སྲུང་སྟེ་སྡོད་མི་ཡོད་མི་གི་ཏེ་འགྱོཝ་འདི་ཚུ་གི་བར་ན་ལགཔ་མཐུད་ཞིནམ་ད་ལུ་ཏེ་གཅིག་གིས་གཅིག་ལུ་ཏེ་གཅིག་ལགཔ་གཡསཔ་འབདན་གཅིག་ལགཔ་གཡོནམ་བཟུམ་སྦེ་ར་ཏེ་ཁོང་གཉིས་ལགཔ་མཐུད་དེ་གིས་སྦེ་མཐུན་ལམ་ལེགས་ཤོམ་སྦེ་བཟོ་ཞིནམ་ད་ལུ་སྦེ་བྱ་ཐབས་བདེ་ཏོག་ཏོ་སྦེ་བཞག་འགྱོ་ཅིག་འབད་བ་ཅིན་ཏེ་ང་བཅས་རའི་ན་གཞོན་འདི་ཚུ་གིས་འབད་དེ་འབད་རུང་ར་སྤྲོ་བ་བསྐྱེད་བཅུག་དགོཔ་འདི་ཁག་ཆེ། བསྐྱེད་བཅུག་དགོཔ་བཟོ་དགོཔ་འདི་ཁག་ཆེ། ཏེ་ཨ་ནི་འདི་ཚུ་ང་བཅས་རའི་གཞུང་གི་ཁ་ཐུག་ལས་སྦེ་ཏེ་ད་དམག་སྡེ་འདི་ཚུ་དེ་བཟུམ་ཅིག་འབད་རུང་གཙུག་སྡེ་ཁག་ཆེ་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ནཱ་ལུ་ཕུལ་གེ་ལགས། ལགས་སོ་ལགས། ད་ལ་ནུ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ག་ར་གིས་མཁྱེན་ས་ཨིན་ཟེར་ཞུ་གེ་ལགས། ད་ད་རེས་ནངས་པ་ཏེ་ནད་ཡམས་ཅིག་ཐོན་འབདཝ་ད་ལུ་ལ་ནོར་མང་ཆེ་སུ་ཅིག་སྦེ་ཏེ་ད་རང་གི་ལཱ་ཁག་ལས་བྱང་ད་སྦེ་ཤི་སོངམ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་འབདཝ་ད་ལུ་ད་ད་འབྲུག་རྟེན་འབྲེལ་ཚོགས་པའི་གི་ཁ་ཐུག་ལས་དེ་བཟུམ་མའི་གི་རྐྱེན་ངན་གློ་བུར་གྱི་རྐྱེན་ངན་ནད་གཞི་ཨ་ནི་བཟུམ་མིག་གིས་མ་མཐོང་མི་གི་ནད་གཞི་ཚུ་ཐོན་འབད་བ་ཅིན་ད་རུང་ར་ནཱ་ལས་ཕར་ཏེ་ད་ཐབས་ལམ་ག་ཅི་བརྩམ་ཐོག་ལས་ཏེ་ལ་ནོར་ཚོགས་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཏེ་ཐབས་ལམ་ག་ཅི་ར་ཡོད་དེ་ཚར་ཅིག་གསལ་ཏེ་ཞུ་གནང་། ལགས་སོ་ལགས། དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་རེས་སྐབས་ཅིག་ང་བཅས་ར་གི་ཏེ་ད་གཞུང་གནས་དབྱུང་མཇུག་བསྡུ་རནམ་ད་ལུ་ད་རུང་ཏེ་ནོར་གྱི་ནད་གཞི་ཅིག་ཐོན་སྦེ་ཏེ་ནོར་འདི་ཚུ་ཧ་ལམ་ཅིག་ཤི་སོང་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཡང་ཏེ་མ་པ་ང་བཅས་ར་གི་སྨན་ཁབ་འདི་ཡར་ལུ་འབག་སྟེ་བསྐྱལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་སྟབས་བདེ་ཏོག་ཏོ་སྦེ་ནོར་ཡང་ཧ་ལམ་ཅིག་སྲོག་སྐྱབས་འབད་ཚུགས་ནི་མས། ཨིན་དེ་འབད་དེ་འབད་རུང་ར་ནཱ་ལས་མར་ད་ཅི་ང་ཞུ་དོ་བཟུམ་སྦེ་ཏེ་དམག་མི་གི་བར་ན་འཛུལ་སྦེ་འབདཝ་ད་ལུ་ཏེ་གནང་བ་ལེ་ཤ་ཅིག་ར་ཕར་དང་ཚུར་ལུ་ཞུ་དགོཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་ནད་གཞི་འདི་ཚུ་སྨན་ཁབ་འདི་ཚུ་ཡང་ཏེ་ད་ལྷོད་མ་ཚུགས་པས་ཞུ་ནི་ལགས། ཨ་ནི་བཟུམ་མའི་གི་ཐབས་ལམ་འདི་ཚུ་སེལ་དགོ་པའི་ཁར་ལུ་དམིགས་བསལ་སྦེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་ད་ཨིན་ཤུ་རེནསི་ཟེར་ཏེ་ནོར་གྱི་ཉེན་བཅོལ་རྐྱབ་ནི་གི་ཡོད་ལགས། ཨ་ནི་ཉེན་བཅོལ་རྐྱབ་ཞིནམ་ད་ལུ་ཏེ་ཉེན་བཅོལ་འདི་ག་ཅི་བཟུམ་ལུ་སྨོ་ཟེར་སྤྱིར་བཏང་ལུ་མེན་པར་འབད་ཞིནམ་ད་ལུ་ཏེ་འདི་ང་བཅས་ར་ད་རང་བཞིན་གནད་དོན་གྱི་སྐྱོན་སྦོམ་སྦེ་འབྱུང་ནི་དང་ཏེ་ཨ་ནི་བཟུམ་མའི་གི་ནད་གཞི་འདི་ཚུ་སྟབས་གཅིག་གུ་སྦེ་ཐོན་འོངམ་ད་ལུ་ཏེ་ཨ་ནི་མི་སེར་འདི་ཚུ་གིས་ཏེ་ཁོང་ཉེན་སྲུང་དང་ལྡན་སྦེ་བཞག་ནི་གི་དོན་ལུ་ཁོང་གི་འཚོ་བ་ལུ་ཐོ་ཕོག་མ་བཅུག་ནི་གི་དོན་ལུ་ཏེ་ཉེན་བཅོལ་གྱི་འཐུས་ཅིག་ཏེ་ང་བཅས་ཀྱིས་འདི་ནང་ལུ་བཙུགས་ཏེ་གིས་སྦེ་སྲིད་བྱུས་དེ་སྦེ་ཡོད་ཞུ་ནི་སྦེ་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ནཱ་འདེམས་ངོ་མཉམ་རུབ་ཀྱིས་གསུངས་དེ་ལགས། ཨ་ལུ་འདི་ཚུ་ན་གཞོན་ཨ་ལུ་འདི་ཚུ་ལཱ་ཁག་མཐོ་ས་ལུ་བཞག་བཅུག་ནི་གི་སེམས་ཤུགས་བྱིན་དགོ་པས་ཟེར་ལགས། ཏེ་ནཱ་གི་ཁ་ཐུག་ལས་འབད་བ་ཅིན་སེམས་ཤུགས་ག་བཟུམ་ཅིག་བྱིན་པ་ཅིན་ན་གཞོན་ཨ་ལུ་འདི་ཚུ་གིས་ཡར་ལུ་སྡོད་སྦེ་ལམ་ནོར་འདི་ཚུ་བདག་འཛིན་འཐབ་སྟེ་སྡོད་ཚུགས་ནི་མས་ག་ཟེར་ཞུ་ནི་ལགས། ལགས་སོ་ལགས། དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ལགས། ད་ད་ཅི་ང་གིས་ཞུ་མི་གི་ལོག་སྟེ་མི་ཞུ་ལགས། མ་པ་ཡར་ལས་ཞུ་ཟེར། ཏེ་གཅིག་འདི་ཏེ་ཁག་ཆེ་ཤོས་འདི་ང་བཅས་ཀྱི་ཏེ་བྷུ་ཊཱན་ཏེན་ཊལ་པར་ཊི་གིས་དམིགས་བསལ་སྦེ་ག་ཅི་ལུ་གཙོ་བོ་བཏོན་དོ་ག་ཟེར་བ་ཅིན་ང་བཅས་ཀྱི་འོང་འབབ་འདི་ཏེ་བཟའ་ཚང་གི་འོང་འབབ་འདི་ཡར་སེང་ནི་གི་དོན་ལུ་ཨིན་ལགས། ཏེ་ཡར་ཁོང་ལམ་ནོར་ཚོགས་ཏེ་སྡོད་དེ་འབད་དེ་འབད་རུང་ར་ད་ལྟོ་ཡར་ང་བཅས་ཀྱི་བཟའ་དཔོན་ལོ་དཔང་དཔོན་ལོ་ཟེར་མི་འདི་ཚུ་ཏེ་ཐུགས་ཐག་མ་ཆོདཔ་སྦེ་ཡོད་པས་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ར་ཁྲིམས་དང་བསྐྱར་ཞིབ་བརྒྱུད་ཞིབ་འབད་ཞིནམ་ད་ལུ་ཏེ་ད་ཕར་རུ་ཏེ་ལཱ་ལས་ཕར་བཟུམ་ཅིག་འབད་བ་ཅིན་དབྱར་རྩྭ་དགེ་འབུལ་སྦེ་ཐུགས་ཐག་ཆོད་པས་ལགས། ཏེ་ཨ་ནི་བཟུམ་མའི་གི་ཏེ་ཐུགས་ཐག་ཆོད་པའི་གི་སྣང་བ་འདི་ཚུ་སྤྲོད་སྦེ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཁོང་གི་འཚོ་བ་གནས་སྟངས་འདི་ལེགས་ཤོམ་སྦེ་འགྱོ་ནི་མས། དེ་ལས་ཁོང་གིས་སྦེ་སྤྲོ་བ་བསྐྱེད་དེ་གིས་སྦེ་ཏེ་ཡར་སྡོད་པའི་སྐབས་སུ་ཡར་ལས་འཚོ་བ་ལམ་ནོར་ལས་བརྟེན་ཏེ་གིས་སྦེ་ཏེ་འོང་འབབ་ཡར་སེང་ནི་རྐྱངམ་ཅིག་མེན་པར་འབད་ཞིནམ་ད་ལུ་འདི་བཟུམ་མའི་གི་ནོན་ཕོ་རེསཊ་པོ་རོ་ཌག་ཟེར་མི་འདི་ང་བཅས་ཁས་བླངས་ནང་ཚུད་དེ་གིས་སྦེ་འབད་ལགས། ཨ་ནི་འདི་ཚུ་གི་བྱ་ཐབས་བདེ་ཏོག་ཏོ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ལམ་ནོར་ལས་བརྟེན་ཏེ་སྡོད་མི་འདི་ཚུ་ཏེ་ན་གཞོན་འདི་ཚུ་ཧ་ལམ་ཅིག་སྤྲོ་བ་བསྐྱེད་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། གཞན་མི་ཡོད་ག་ལགས། འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། གལ་སྲིད་ག་དེམ་ཅིག་སྦེ་ལགས་ལམ་ནོར་འདི་ལུ་འབྱུང་བ་བཞི་གི་རྐྱེན་བྱུངམ་འདྲཝ་ཅིག་འབད་བ་ཅིན་ལགས་མི་སེར་འདི་ཚུ་ལུ་བློ་སེམས་མ་ཕམ་ནི་གི་དོན་ལས་ནཱ་གིས་འཆར་གཞི་ག་ཅི་ར་བརྩམས་ཏེ་ཡོད་ག་ཅིག་ལགས། ད་ཡང་བསྐྱར་དུ་ད་རུང་མ་པ་ཏེ་ད་ཅི་འདི་གི་དྲི་བ་བཀོད་ཡི་ལགས། ཨིན་དེ་འབད་དེ་འབད་རུང་ལོག་སྟེ་ར་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ཏེ་ཡར་ལམ་ནོར་ལུ་བཟུམ་ཅིག་སྦེ་རྐྱངམ་ཅིག་མེན་ལགས། ད་མི་སེར་སྤྱིར་བཏང་ག་ཏེ་ར་འབད་དེ་འབད་རུང་ར་ཏེ་ད་ནོར་འདི་ཚུ་ཏེ་འབྱུང་བ་བཞི་གི་སྐྱོན་ལས་བརྟེན་ཏེ་གིས་སྦེ་ཏེ་ཡང་ཏེ་འདི་བཟུམ་མའི་གི་ནད་གཞི་ཅིག་ཐག་ཐོག་མ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ཏེ་ནོར་གསོ་མི་གི་མི་སེར་འདི་ཚུ་ལུ་ཏེ་ཁོང་གི་འཚོ་བ་ལུ་ཐོ་ཕོག་མ་བཅུག་ནི་གི་དོན་ལུ་ཏེ་ཉེན་བཅོལ་གྱི་འཐུས་འདི་ཏེ་ང་བཅས་ར་གི་སྲིད་བྱུས་ང་བཅས་ཁས་བླངས་ནང་ལུ་ཚུད་དེ་གིས་སྦེ་ཡོད་ཟེར་ཡང་བསྐྱར་དུ་ཞུ་དོ་ལགས། བཀའ་དྲིན་ཆེ་ལགས། ད་སྐར་ཆ་15་དེ་ཅིག་ར་མས་ལགས། ད་ཨ་ནི་འབདཝ་ད་ལུ་དུས་ཚོད་ལེམ་ཤེས་ཀྱིས་ཞུ་ནི་ལགས། ཨ་ནི་དྲི་བ་འདི་ཚུ་གསུངས་འབདཝ་ད་ལུ་ལན་ཧེ་མ་ལས་གསུངས་ཚརཝ་འདྲཝ་ཅིག་འབད་བ་ཅིན་དྲི་བ་ལོག་ཅི་ར་ཞུ་སྦེ་འབད་ག་ལས། དྲི་བ་གསུངས་མི་འདི་གཉིས་སྦེ་ཡར་སོང་སྦེ་ལན་འདི་ཁག་ཆེ་སྦེ་འབད་ག་ལས་དེ་གིས་ཏེ་ད་ག་དེ་སྦེ་ཚོར་དོ་ག་མནོ་བའི་དོགས་པ་ཅིག་ཟ་དོ་ལགས། ད་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་གདམ་ཁ་གནང་གནང་ལགས། ད་དྲི་བ་དང་པ་དང་གསུམ་པ་འདི་རྫོགས་སོ་སྨོ་ཤིག་ལགས། གཉིས་པ་བཞི་པ་ལྔ་པ་ཡོད་ལགས། དང་པ། དང་པ་རྫོགས་སོ་ལགས། ཨེ་དང་པ་རེད། གཉིས་པ་འདི། ལགས། དྲི་བ་གཉིས་པ་འདི་ཁ་ཕྱེ་གནང་ཞུ་ནི་ལགས། དྲི་བ་གཉིས་པ་འདི་ཁ་ཕྱེ་གནང་ལགས། དབང་ཚད་ལོག་སྤྱོད་ཟེར་མས་ལགས། གསུངས་གནང་། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དབང་ཚད་ལོག་སྤྱོད་ཟེར་མི་འདི་ང་བཅས་ར་ག་ར་གིས་མ་མཁྱེནམ་དང་མ་ཤེསཔ་ཅིག་མེད་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་དབང་ཚད་ལོག་སྤྱོད་འདི་ང་བཅས་ར་བཟའ་ཚང་ནང་ལས་དཔེ་བཞག་སྟེ་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། བཟའ་ཚང་ནང་ལུ་ཕོ་དང་མོ་འདི་གཉེན་རྐྱབ་ད་ལུ་ཕོ་དང་མོ་འདི་དབང་ཚད་འདྲ་མཉམ་གྱི་དོན་ལུ་སྦེ་གཉེན་རྐྱབ་དོ་བ་ལགས། གཉེན་རྐྱབ་ད་ལུ་ཁྱོད་ཀྱིས་ཨ་ནི་འབད་ཟེར་ང་གིས་ཨ་ནི་འབད་གེ་ཟེར་ལགས། དཔེར་ན་འབད་བ་ཅིན་དང་ཕུ་གི་ལུགས་སྲོལ་ནང་ལུ་ཕོ་འདི་གིས་ཕྱི་ཁ་ལུ་བཀོ་སྟེ་ནང་ན་ལུ་བཟའ་འཐུང་འདི་ཚུ་འབག་འོངམ་ཨིན་ལགས། ཏེ་མོ་འདི་གིས་ཨ་ནི་བཟའ་འཐུང་འབག་འོང་མི་འདི་བཞེས་སྒོ་ལུ་བསྒྱུར་ཏེ་སྦེ་ཨ་ལུ་འདི་ཚུ་ལུ་བྱིནམ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་དབང་ཚད་ལོག་སྤྱོད་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ལགས། རྨགཔ་འདི་ལུ་དབང་ཚད་ག་ཅི་ཡོདཔ་སྨོ་ཟེར་བ་ཅིན་རྨགཔ་འདི་གིས་ཕྱི་ཚོང་འཐབ་སྟེ་སྦེ་ནང་ན་འབག་འོང་དོ་སྨོ་ཤིག་ལགས། ཨམ་སྲུ་འདི་གིས་ནང་ན་གི་ཁོ་གིས་འབག་འོང་མི་འདི་བཞེས་སྒོ་བཟོ་སྟེ་ཨ་ལུ་འདི་ཚུ་ལུ་བྱིན་དོ་བ་ལགས། ད་རྨགཔ་འདི་གིས་དབང་ཚད་ལོག་སྤྱོད་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་རྨགཔ་འདི་གིས་ཁོ་གིས་དབང་ཚད་འཐབ་སྟེ་སྦེ་ཨམ་སྲུ་འདི་ལུ་རྡུང་བཟོ་འབདཝ་འདྲཝ། ཁོ་གིས་དབང་ཚད་བཟུང་སྟེ་སྦེ་ཁོ་གིས་ང་གིས་སླབ་མི་འདི་མ་ཉན་པ་ཅིན་ང་གིས་རྡུང་ནི་ཟེར། ང་གིས་སླབ་མི་འདི་མ་ཉན་པ་ཅིན་ང་གིས་ཨ་ནི་འབད་ནི་ཟེར་འབདཝ་ཨིན་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ལགས། ང་བཅས་དམངས་གཙོ་གི་རིང་ལུགས་ནང་ལུ་ཡང་དབང་ཚད་ལོག་སྤྱོད་འདི་ག་ཅི་དེ་ཞིབ་དཔྱད་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། གཞུང་ལན་ཐེངས་གསུམ་བྱོནམ་ད་ལུ་ང་བཅས་ཀྱིས་མཁྱེན་དོ་ལགས། དབང་ཚད་ལོག་སྤྱོད་འདི་ག་ཏེ་ཁ་ཐུག་འགྱོཝ་ཨིན་ན་ག་དེ་སྦེ་འགྱོ་དོ་ག། དབང་ཚད་ལོག་སྤྱོད་ལས་བརྟེན་ཏེ་སྦེ་རྐྱེན་ག་དེམ་ཅིག་ཐོནམ་ཨིན་ན། དབང་ཚད་ལོག་སྤྱོད་ལས་བརྟེན་ཏེ་སྦེ་ད་ལྟོ་སྐྱིན་འགྲུལ་ནང་བཟུམ་ཅིག་འབད་བ་ཅིན་ལགས། དབང་ཚད་ལོག་སྤྱོད་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དཔེར་ན་འབད་བ་ཅིན་གཞུང་སྒྲུབ་མི་ཅིག་གིས་སྐྱིན་འགྲུལ་གྱི་ཞབས་ཏོག་གསརཔ་ཅིག་འགོ་བཙུགསཔ་མས་སྨོ་ཤིག་ལགས། ཨ་ནི་སྐྱིན་འགྲུལ་གྱི་ཞབས་ཏོག་འདི་འགོ་བཙུགསཔ་ད་ལུ་ཁོ་གིས་ཁོ་ར་གི་སཔོར་ཊར་སླབ་མས་སྨོ་ཤིག་ལགས། ཁོ་ལུ་རྒྱབ་སྐྱོར་འབད་མི་འདི་ཚུ་ལུ་རྐྱངམ་ཅིག་སྐྱིན་འགྲུལ་བྱིན། གཞན་མི་ལུ་མ་བྱིན་པ་ཅིན་འདི་དབང་ཚད་ལོག་སྤྱོད་ལུ་འགྱུརཝ་ཨིན་ཟེར་ཞུ་ནི་ལགས། དེ་ལས་ཁོ་གིས་ལས་སྣ་ཅིག་འགོ་བཙུགསཔ་མས་ལགས། དཔེར་ན་འབད་བ་ཅིན་ལས་འགུལ་སྦོམ་ཅིག་འགོ་བཙུགསཔ་མས། དེ་ནང་ལུ་གཡོག་བྱིནམ་ད་ལུ་ཡང་གཡོག་འདི་ཁོ་ར་གི་རྒྱབ་སྐྱོར་འབད་མི་གི་ཨ་ལུ་འདི་ཚུ་དང་ཁོ་ར་གི་རྒྱབ་སྐྱོར་འབད་མི་གི་མི་འདི་ཚུ་ལུ་བྱིན། གཞན་མི་ལྕོགས་གྲུབ་ཨིན་མི་ལུ་མ་བྱིན་པ་ཅིན་འདི་ཡང་དབང་ཚད་ལོག་སྤྱོད་ནང་འགྱུརཝ་ཨིན་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱི་རྒྱལ་ཁབ་ག་ཏེ་ར་འབད་རུང་དབང་ཚད་ལོག་སྤྱོད་ལས་བརྟེན་པའི་གི་དཀའ་ངལ་འདི་ ཤུགས་སྦེ་ར་ཡར་འཕར་འགྱོ་དོ་ཟེར་ཞུ་ནི་ལགས། དེ་ལས་བརྟེན་ཏེ་ང་བཅས་རྒྱལ་ཁབ་ནང་ལུ་ཡང་དབང་ཚད་ལོག་སྤྱོད་འདི་ད་ལྟོ་ལས་ར་མར་ཉམས་ཏེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་སྲིད་ཚོགས་ཀྱི་དབང་ཚད་དང་བསྟུན་ཏེ་ཡར་འཕར་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། དཔེ་འདི་སྐྱིན་འགྲུལ་ལུ་བཞག་དོ་ལགས། འདི་དང་ཅོག་ར་འཐདཔ་སྦེ་ལམ་སེལ་ནི་གི་ནང་ལུ་འབད་རུང་འདྲ། ཁྱིམ་རྐྱབ་ནི་ནང་ལུ་འབད་རུང་འདྲ། སློབ་གྲྭ་ཅིག་རྐྱབ་སྟེ་ར་འབད་རུང་འདི་གི་ཀོན་ཊེཀ་ལགས་མེན་སྨོ་ཤིག་ལགས། འདི་ཁོ་ར་གི་རྒྱབ་སྐྱོར་པ་ལུ་བྱིན་པ་ཅིན་སོ་སོ་རོགས་ཁྱད་ཆོས་ཡོད་མི་ག་ལགས། ཁྱད་ཆོས་ཡོད་མི་དང་རོགས་འབད་ཚུགས་མི་འདི་ཚུ་གིས་མི་ཐོབ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་དབང་ཚད་ལོག་སྤྱོད་འདི་ད་ལྟོ་ལས་ར་བཀག་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དབང་ཚད་ལོག་སྤྱོད་གུ་ལུ་སྐར་མ་གསུམ་གྱི་གསལ་བཤད་གནང་ཡི་ལགས། ད་དེ་གུ་ང་ར་དང་གཅིག་ཁར་ལུ་སྐར་མ་བཞི་གི་གོ་སྐབས་འདི་ཞུ་གེ། ཨ་ནི་དབང་ཚད་ལོག་སྤྱོད་འདི་དམངས་གཙོའི་རིང་ལུགས་འདི་འགོ་མ་བཙུགས་པའི་གི་ཧེ་མ་དང་དམངས་གཙོའི་རིང་ལུགས་འགོ་བཙུགས་ཞིནམ་ལས་དབྱེ་བ་ཕྱེ་བལྟ་བ་ཅིན་ག་ཏེ་ནང་མངམ་བཟུམ་ཅིག་ཐོན་ཡི་ག་གསུང་གནང་ཤིག་ལགས། དྲི་བ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དམངས་གཙོ་གི་རིང་ལུགས་འགོ་མ་བཙུགས་པའི་ཧེ་མ་ལུ་ང་ར་བཟུམ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་འདི་གནམ་ལོ་2008ནང་ལུ་འགོ་བཙུགས་ནུག་ཟེར་ཞུ་ནི་ལགས། གནམ་ལོ་2008ནང་ལུ་བཟུམ་ཅིག་འབད་བ་ཅིན་ང་ར་ན་གཞོན་སློབ་ཕྲུག་ཅིག་སྦེ་སྡོད་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་དམངས་གཙོ་གི་རིང་ལུགས་འགོ་བཙུགསཔ་ཅིག་ང་བཅས་སློབ་ཕྲུག་ལས་ཐར་ཏེ་སྦེ་གཡོག་ནང་ལུ་འཛུལ་ནི་གི་གྲ་སྒྲིག་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ས་ཁོངས་འདི་ལྕགས་ཀྱི་རཝ་བཟུམ་ཅིག་འབད་བ་ཅིན་ཨ་ནི་གུ་རྐངམ་བཀལ་སྦེ་ཕར་དང་ཚུར་སྦེ་སྡོད་ནུག་ཟེར་ཞུ་ནི་ལགས། ད་མ་གཞི་འདི་ང་བཅས་སློབ་ཕྲུག་སྦེ་སྡོདཔ་ད་ལུ་དབང་ཚད་ལོག་སྤྱོད་ག་དེ་སྦེ་འབད་ཡི་ཟེར་བ་ཅིན་ང་བཅས་ཀྱི་དཔེ་འདི་སློབ་ཁང་ནང་ལུ་སྦེ་བཞག་བཏུབ་པས་ཟེར་ཞུ་ནི། སློབ་གྲྭ་ནང་ལུ་སྦེ་བཞག་བཏུབ་པས་ཟེར་ཞུ་ནི་ལགས། དབང་ཚད་ལོག་སྤྱོད་འདི་དམངས་གཙོ་གི་གཞུང་ལུགས་འགོ་མ་བཙུགས་པའི་ཧེ་མ་འབད་བ་ཅིན་སློབ་གྲྭ་ཁག་དང་དེ་ལས་གཡུས་སྒོ་ཁག་ལས་ཕར་སྦེ་ང་བཅས་ཀྱིས་ཧ་གོ་ཚུགས་པས་ཟེར་ཞུ་ནི་ལགས། ག་ཅི་སྦེ་ཟེརཝ་ད་ལུ་ང་ར་ན་གཞོན་ཅིག་འབད་ནི་དེ་གིས། ད་དེ་གི་སྐབས་ལུ་ག་དེ་སྦེ་སྡོད་ནུག་ཟེར་བ་ཅིན་ལགས། ང་བཅས་ར་སློབ་ཕྲུག་སྦེ་དཔེ་བཞག་པ་ཅིན་སློབ་དཔོན་ཅིག་གིས་ད་རིས་ཆོས་རྒྱུགས་ཅིག་ལེནམ་མས་སྨོ་ཤིག་ལགས། སློབ་ཁང་ནང་ལུ་ཆོས་རྒྱུགས་ཅིག་ལེནམ་ད་ལུ་ཧེ་མ་འབད་བ་ཅིན་ཆོས་རྒྱུགས་ཅིག་ལེནམ་ད་ལུ་རང་གི་ཤེས་ཚད་དང་འཁྲིལ་ཏེ་སྦེ་ཁོང་གིས་སྐུག་བྱིནམ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་མ་པ་འདི་ཤེས་ཚད་དང་འཁྲིལ་ཏེ་སྦེ་སྐུག་བྱིནམ་མས་ལགས། དེ་འབདཝ་ད་ལུ་ཁོང་གི་ཁ་ཐུག་ལས་ཡར་དང་མར་ཡང་འབད་ཐག་ཆོདཔ་བཟུམ་ཅིག་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་ལྟོ་དམངས་གཙོ་གི་རིང་ལུགས་འགོ་བཙུགས་ཚར་བའི་ཤུལ་ལུ་འབད་བ་ཅིན་ཧེ་མ་འབད་བ་ཅིན་ད་སྐྱིན་འགྲུལ་ལུ་ར་བཞག་དགོ་པས་ལགས། སྐྱིན་འགྲུལ་ལས་བརྟེན་ཏེ་སྟབས་མ་བདེ་བའི་གི་ཉེན་ཁ་ལེ་ཤ་ཐོན་ནུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་གནམ་ལོ་2008ཀྱི་ཧེ་མ་ལུ་ང་བཅས་ཀྱིས་སྐྱིན་འགྲུལ་ལེན་ལེནམ་ཡང་མེད། དེ་འབདཝ་ད་ལུ་ད་ལྟོ་གནམ་ལོ་2008ཀྱི་ཤུལ་ལས་དམངས་གཙོ་གི་གཞུང་ལུགས་འགོ་བཙུགས་ཚར་བའི་ཤུལ་ལས་མི་སེར་འདི་ཚུ་དང་གཅིག་ཁར་བསྟུན་གྲོས་འབདཝ་ད་ལུ་ག་ཅི་གསུངམ་མས་ཟེར་བ་ཅིན་ཁོང་གིས་སྐྱིན་འགྲུལ་ཞུ་བར་འགྱོཝ་ད་ལུ་ཁོང་ལུ་མ་ཐོབ། དེ་འབདཝ་ད་ཚོགས་པ་ཨ་ནི་གིས་རྒྱབ་སྐྱོར་འབད་མི་འདི་ལུ་ཐོབ་ཅི་ཟེརཝ་ད་ལུ་དབང་ཚད་ལོག་སྤྱོད་བྱུངམ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་དབང་ཚད་ལོག་སྤྱོད་འདི་གནམ་ལོ་2008ཀྱི་ཤུལ་ལས་མངམ་ཐོན་ཐོནམ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ནཱ་གཞུང་སྐྱོང་ནི་གོ་སྐབས་ཐོབ་ཆོག་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་དབང་ཚད་ལོག་སྤྱོད་ཀྱི་གནད་དོན་འདི་མི་ཤར་ནིའི་དོན་ལུ་ཐབས་ཤེས་ག་ཅི་སྟོན་ཚུགས་ནི་མས་ལགས། ཐབས་ཤེས་སྟོན་ཚུགས་པའི་གི་གནས་སྟངས་ཅིག་མས་ག་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཐབས་ཤེས་སྟོན་ཚུགས་ཟེར་ཞུ་ནི་ལགས། ཐབས་ཤེས་འདི་དང་པ་ར་སྟོན་དགོཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཕྱག་ཞུཝ་ད་ལུ་ལྷག་བསམ་རྣམ་དག་གི་སྒོ་ལས་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལྷག་བསམ་རྣམ་དག་གི་སྒོ་ལས་ཞུཝ་འདྲཝ་ཅིག་འབད་བ་ཅིན་དཔེར་ན་ལུ་ད་ལྟོ་སྐྱིན་འགྲུལ་ཅིག་འགོ་བཙུགསམ་མས་སྨོ་ཤིག་ལགས། ད་ལྟོ་ལོག་སྟེ་ར་སྐྱིན་འགྲུལ་གུ་ཞུ་གེ་ལགས། སྐྱིན་འགྲུལ་འདི་གིས་གནམ་མེད་ས་མེད་སྟབས་མ་བདེཝ་ལེ་ཤ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྐྱིན་འགྲུལ་གུ་ཞུ་གེ་ལགས། ད་ལྟོ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨ་ལོ་འདི་ཚུ་ཕྱི་ཁར་གཏོང་ནི་ནང་ལུ་རིག་རྩལ་སྦྱོང་བརྡར་འབད་ནི་ནང་ལུ་ང་བཅས་ཁ་ཐུག་ལས་སྐྱིན་འགྲུལ་གྱི་ཞབས་ཏོག་འདི་ཚུ་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་ཚུ་ཕུལཝ་ད་ལུ་ང་བཅས་ཀྱི་ཁ་ཐུག་ལས་ལྷག་བསམ་རྣམ་དག་གི་སྒོ་ལས་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་དབང་ཚད་ལོག་སྤྱོད་འདི་མར་ཕབ་ཚུགས་ཟེར་ཞུ་ནི་ལགས། ག་དེམ་ཅིག་སྦེ་ང་བཅས་ཀྱི་ཁ་ཐུག་ལས་དབང་ཚད་ལོག་སྤྱོད་འབད་ད་པ་ཅིན་ང་བཅས་ཀྱིས་ང་བཅས་ལུ་རྒྱབ་སྐྱོར་འབད་མི་རྐྱངམ་ཅིག་ལུ་སྐྱིན་འགྲུལ་བྱིན་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དབང་ཚད་ལོག་སྤྱོད་འབད་མི་འདི་དབང་ཚད་ཡོད་མི་ཚུ་ཨིན་ལགས། དབང་ཚད་ཡོད་མི་ཚུ་ཐུགས་གཏད་དེ་གིས་སྦེ་བློ་གཏད་དེ་གིས་སྦེ་ཏེ་བཀས་བཀོད་ཙང་ཙང་སྦེ་དེ་ཚུ་གིས་དེ་སྦེ་མཛདཔ་ད་ལུ་ཐུགས་རྗེ་ཆེ་ག་དེ་སྦེ་གནང་དགོ་པས་ཟེར་ཞུ་ནི་ལགས། ནཱ་ཁ་ཐུག་ལས་དབང་ཚད་ལོག་སྤྱོད་མཛད་མི་འདི་ཚུ་དབང་ཚད་ཡོད་མི་སྦེ་འདུག་པ་ལགས། ཐུགས་གཏད་དེ་སྦེ་བཀལ་མི་འདི་ཚུ་ལགས། དེ་ཚུ་གིས་དེ་སྦེ་མཛད་པའི་སྐབས་སུ་ལུ་ནཱ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་ཐུགས་བསམ་ག་དེ་སྦེ་བཞེས་དགོཔ་འདུག་ཟེར་བའི་གི་དྲི་བ་ཅིག་བཀོད་དགོཔ་འདུག་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཡར་ལུ་མི་སེར་གྱི་འཐུས་མི་སྦེ་ཡར་ཐུག་བཀལཝ་ད་ལུ་ལགས། ང་འཐུས་མི་ཨིན། ང་དབང་ཚད་ཡོད་ཟེར་བཟུང་ནི་མི་འོང་ཟེར་ཞུ་ནི་ལགས། ག་དེམ་ཅིག་སྦེ་དབང་ཚད་ཡར་དེ་སྦེ་ཐུག་བཀལ་ཚརཝ་ད་ལུ་མི་སེར་གྱི་རེ་བ་རེ་འདོད་འདི་ཝའེ་ང་བཅས་འདི་ཚུ་གིས་ད་ཚོགས་རྒྱན་བཙུགས་ཏེ་སྦེ་ཁོ་དང་མོ་ག་འབད་རུང་ཡར་གདོང་ཁར་བཀལ་ད་ཨིན་སྨོ་ཤིག་ལགས། གདོང་ཁར་བཀལཝ་ད་ལུ་ ད་ཨ་ནི་ཅིག་སྦེ་མཇུག་བསྡུ་དགོ་ནི་མས་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ད་ནཱ་ལས་ཕར་ལུ་ང་སྐར་མ་6་གི་གོ་སྐབས་འདི་ནཱ་བུ་གི་ནང་འཁོད་ལུ་ཕུལ་གེ། དྲི་བ་བཀོད་ནི་གི་ཐོག་ཏུ་འབྲུག་ཕུན་ཚོགས་པའི་ངོ་ཚབ་ལགས། ངེའི་དྲི་བ་འདི་ཐད་ཀར་དུ་ཞུ་བ་ཅིན་ལགས། ད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་དབང་ཚད་ལོག་སྤྱོད་འདི་ག་དེ་སྦེ་ཏེ་འབད་དེ་ག་ཟེར་མི་ཅིག་ལགས། བཀའ་དྲིན་ཆེ་ཟེར། དྲི་བ་དེ་སྦེ་བཀོད་གནང་མི་འདི་ལུ་ལགས། ད་རྒེད་འོག་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ལགས། ང་བཅས་ཀྱིས་ཐད་ཀར་དུ་དཔེ་བཞག་སྟེ་ཞུ་མི་ཚུགས་པས་ལགས། དེ་འབདཝ་ད་ལུ་ཐད་ཀར་དུ་ང་བཅས་ཀྱིས་ཨ་ནི་རྒེད་འོག་ནང་ལུ་ཨ་ནི་བཟུམ་འབད་དེས་ཟེར་ཞུ་མི་ཚུགས་པས་ཟེར་ཞུ་ནི་ལགས། དེ་འབདཝ་ད་ལུ་དཔེ་བཟུམ་ཅིག་སྦེ་བཞག་བལྟ་བ་ཅིན་ལགས། རྒཔོ་ལུ་རྒཔོ་དང་དམངས་མི་ཚོགས་པ་ཡོདཔ་སྨོ་ཤིག་ལགས། ཨ་ནི་འདི་ཚུ་ལུ་ཁོང་རྒེད་འོག་གི་གནང་སྦྱིན་མ་དངུལ་ཟེར་མི་འདི་ཐོབ་ཨིན་ལགས། ཏེ་རྒེད་འོག་ནང་ལུ་གནང་སྦྱིན་མ་དངུལ་འདི་གནངམ་ད་ལུ་ད་མི་སེར་ལུ་ཀོ་མིའུ་ནི་ཊི་ཀོན་ཊེཀཊ་སླབ་མས་ལགས། མི་སྡེ་གི་ཀོན་ཊེཀཊ་ཅིག་ལཱ་ཅིག་བྱིན་པ་ཅིན་ལགས། ད་རྒཔོ་འདི་གིས་སླབ་མས། ནཱ་ལུ་ང་བཅས་ཀྱི་ཁ་ཐུག་ལས་ཏ་རིག་བྲིས་ཏེ་འབད་ནི་མེན། ངེའི་ངོ་ཤེས་མི་མི་འདི་ལུ་བྱིན་ནི། ཁོ་ལུ་གནམ་མེད་ས་མེད་ལྕོགས་གྲུབ་ཡོད་ཟེར་བ་ཅིན་འདི་དབང་ཚད་ལོག་སྤྱོད་ལུ་འགྱུར་མས་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ལགས། དམངས་མི་ཅིག་གིས་སླབ་མས། ད་ང་བཅས་རའི་རྒེད་འོག་ནང་ལུ་གཡོག་གི་ས་སྟོང་ཅིག་འདུག་ལགས། དཔེར་ན་འབད་བ་ཅིན་གཡོག་གི་ས་སྟོང་ཅིག་འདུག། འདི་ནང་ལུ་ཨ་ལུ་100་དེ་ཅིག་གིས་ཞུ་ཚིག་བཙུགས་ནུག་ལགས། ཞུ་ཡིག་བཙུགས་ནུག། ཁོང་ཡང་གཡོག་གི་རེ་འདོད་བཀོད་དེ་སྦེ་ཞུ་ཡིག་བཙུགས་ནུག་པ་ལགས། ད་ཞུ་ཡིག་བཙུགསཔ་ད་ལུ་ཡར་གདམ་འཐུ་འབད་མི་འདི་རྒེད་འོག་གི་འགོ་ཁྲིདཔ་འདི་ཚུ་འདི་འོང་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་རྒེད་འོག་འགོ་ཁྲིདཔ་འདི་ཚུ་གིས་དྭངས་གསལ་དང་འདྲ་མཉམ་གྱི་ཐོག་ལུ་མ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་དབང་ཚད་ལོག་སྤྱོད་འགྱུར་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། གཞན་གྱི་ཡོད་ག་ལགས། དྲི་བ་དབང་ཚད་ལོག་སྤྱོད་དང་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ད་དེ་མང་ཤོས་ཅིག་གསལ་བཤད་འདི་ག་ཅི་གུ་འགྱོ་དོ་ཟེར་བ་ཅིན་དབང་ཚད་ལོག་སྤྱོད་འདི་ང་བཅས་ར་གིས་ད་སྐུ་མགྲོན་འདི་ཚུ་ཞུཝ་ད་ཨིན་པས་ཟེར་ཞུ་གེ་ལགས། སྐུ་མགྲོན་འདི་ཚུ་ཞུཝ་ད་གིས་མི་སེར་གྱིས་ག་དེམ་ཅིག་སྟབས་བདེཝ་དང་མ་བདེཝ་དབང་ཚད་ལོག་སྤྱོད་འབདཝ་རང་གི་སྲིད་ལས་བརྟེན་མི་གིས་ག་དེ་སྦེ་འགྱོ་ཡི་ན་ག་དེ་སྦེ་འགྱོ་ཡི་ན་ག་ཡ་བ་གིས་ཤེས་ས་མཐོང་ས་ཅིག་ག་ཡ་བ་གིས་ལོ་རྒྱུས་འདི་གུ་ར་སླབ་སྡོདཔ་མས་ཟེར་ཞུ་ནི་ལགས། ཨིན་རུང་ད་རེས་ཀྱི་སྐབས་ལུ་འབད་བ་ཅིན་ཅིག་གཞུང་གི་ཁ་ཐུག་ལས་ག་ཅི་མཛད་ཅི་ག་ཟེར་བ་ཅིན་ད་འབདན་ ཚོགས་པའི་ངོ་ཚབ་ལགས། གཞུང་གིས་མཛད་མི་འདི་གསུང་མི་དགོ་ལགས། ད་ནཱ་ད་ལྟོ་གི་དོན་ཚན་འདི་གུ་ལུ་དྲི་བ་ཅིག་གསུང་གནང་ཞུ་གེ་ལགས། འབད་བ་ཅིན་དབང་ཚད་ལོག་སྤྱོད་འདི་གིས་ད་རེས་ཀྱི་བཟུམ་ཅིག་གི་སྐུ་མགྲོན་མ་ཐོབ་དང་མ་བཅརཝ་མི་སེར་ལུ་སྟབས་བདེཝ་མ་བདེཝ་འདི་ཁ་ཐུག་ལས་མ་སེལཝ་མེད་སེལ་ཡི། ད་རུང་འབད་རུང་དེ་བཟུམ་མའི་གི་ལོ་རྒྱུས་འདི་ལོག་ཤུལ་ལས་གཞུང་ག་ར་བྱོན་ཏེ་འབད་རུང་སེལ་ནི་གི་ཐབས་ལས་གནས་སྐབས་ག་ཅི་ཅིག་ཡོད་ག་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་གིས་ད་ཅི་ལས་ར་ཞུ་བ་འདི་གི་ལན་ཕུལ་ཚརཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་དབང་ཚད་ལོག་སྤྱོད་འདི་གནམ་མེད་ས་མེད་ཏེ་ཉེན་ཁ་ཅན་གྱི་ཏེ་ད་ངན་ལས་དང་འབྲེལ་བ་ཡོད་པའི་གི་གནད་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ད་ཁྱོད་ར་གིས་མ་བརྡ་དོན་ག་ཅི་ལོ་བརྡ་བརྒྱུད་ནང་ལུ་སྡོད་སྡོདཔ་ཅིག་འབདཝ་ད་ལུ་ད་བརྡ་བརྒྱུད་ཀྱི་གནས་ཚུལ་བཟུམ་ཅིག་འབད་དེ་འབད་རུང་ར་འདི་ཚུ་ཏེ་འདི་ནང་ལས་བརྟེན་ཏེ་གིས་སྦེ་དབང་ཚད་ལོག་སྤྱོད་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་ཏེ་ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་དབང་ཚད་ལོག་སྤྱོད་འདི་ག་ཅི་བཟུམ་འོང་ནི་ཨིན་པ་ག་ཨ་ནི་ཅིག་མི་སེར་གྱིས་མཁྱེན་དགོཔ་ད་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་འདི་བཟུམ་ཅིག་ནམ་ཐོན་འོང་ག་ཟེར་སྒུག་སྡོད་སྡོདཔ་ཨིན། ང་མཉམ་རོགས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་བརྡ་བརྒྱུད་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། བརྡ་བརྒྱུད་ནང་ལུ་ལོ་ངོ་13་དེ་ཅིག་ཕྱག་ཞུཝ་ད་ལུ་ང་ར་གི་ཁ་ཐུག་ལས་སེམས་ཕམ་སི་སི་བློ་ཁེལ་སི་སི་གི་གནས་སྟངས་ཅིག་ག་ཅི་མཇལ་ཡི་ཟེར་བ་ཅིན་བརྡ་བརྒྱུད་ཀྱི་དབང་ཚད་འདི་ལོག་སྤྱོདཔ་ད་ལུ་མི་སེར་དམངས་དང་རྒྱལ་ཁབ་ལུ་ག་དེ་སྦེ་གནོདཔ་ཨིན་ན་གི་སྐོར་ལས་ཧ་གོ་ཡི་ཟེར་ཞུ་ནི་ལགས། དེ་ཡང་གནམ་མེད་ས་མེད་བློ་ཁེལཝ་མས་ལགས། ང་བཅས་བརྡ་བརྒྱུད་པ་འདི་ཚུ་གི་དབང་ཚད་ལོག་སྤྱོདཔ་ད་ལུ་ཤུགས་སྦེ་ར་བྱོན་ཕོགཔ་ཨིན་ཟེར་ཞུ་ནི་ལགས། དཔེ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་མ་པ་མཇལ་མཇལཝ་འོང་ལགས། དམངས་གཙོ་གི་རིང་ལུགས་འགོ་བཙུགས་ཏེ་ལོ་15་ཡར་སོང་ནུག་ལགས། འདི་ནང་ལུ་བརྡ་བརྒྱུད་ཀྱི་དབང་ཚད་ལོག་སྤྱོད་འདི་ནམ་ཐོན་དགོ་ཟེར་བ་ཅིན་ནཱ་བུ་གིས་ག་ཅི་དེ་ག་བ་ལྷགཔ་སྦེ་ཧ་གོ་ཟེར་ཞུ་ནི་ལགས། ད་ང་གིས་ལོ་ཨ་ནཱ་ལུ་ཐོན་ནུག་ཟེར་བ་ཅིན་ནཱ་བུ་གིས་ང་ལུ་སེམས་གནམ་མེད་ས་མེད་མ་དགའཝ་སྐྱེ་འོང་ལགས། དེ་འབདཝ་ལས་བརྟེན་ཏེ་ང་གིས་དཔེ་དང་སྦྲགས་ཏེ་ཞུ་གེ་ལགས། དཔེ་འདི་ང་གིས་རྒྱལ་ཁབ་སོ་སོ་ཅིག་ནང་ལུ་ཞབས་བྲོ་ཅིག་འབད་བ་ཅིན་རྒྱལ་ཁབ་འདི་ཀ་ཨིན་མས་སྨོ་ཤིག་ལགས། རྒྱལ་ཁབ་ཀ་ནང་ལུ་བཙག་འཐུ་གྲུབ་འབདཝ་མས་ལགས། ད་ལྟོ་བཙག་འཐུ་འབདཝ་ད་ལུ་བཙག་འཐུ་ནང་ལུ་ཚོགས་པ་གསུམ་འདུག་ལགས། ཚོགས་པ་གཉིས་སྦེ་བཞག་ལགས། ད་ཚོགས་པ་གཅིག་གིས་ཁོ་ལུ་དབང་ཚད་དང་མ་དངུལ་གྱི་ཤུགས་སྦོམ་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ད་ཁོ་གི་ཁ་ཐུག་ལས་སོ་སོ་འདི་མར་ཕབ་རྐྱབ་ནི་གི་དོན་ལུ་ག་དེ་སྦེ་འབད་ནུག་ཟེར་བ་ཅིན་བརྡ་བརྒྱུད་པ་ཅིག་ཁོ་གིས་ཏི་རུ་བྱིན་ཞིནམ་ན་ཏི་རུ་སྦོམ་ཆེ་ཏོག་ཏོ་སྦེ་བྱིན་ཞིནམ་ན་ད་འབདན་ནཱ་གི་ཁ་ཐུག་ལས་ཨ་ནི་ངེ་གི་འཇོམས་བྱེད་འདི་གི་སྐོར་ལས་གནས་ཚུལ་འདྲཝ་མ་འདྲཝ་མ་བདེན་པའི་གཏམ་འདི་ཚུ་བདེན་དོ་བཟུམ་སྦེ་ནཱ་གིས་ཁྱབ་སྤེལ་འབད་དགོ་སྨ་རེ་ཟེར། ནཱ་མ་ཚད་ང་བཅས་རྒྱལ་ཁབ་ནང་མ་ཚད་ཕྱི་རྒྱལ་ཁབ་ནང་ཡང་ཁྱབ་སྤེལ་འབད་དགོ་ཟེར། ཁོ་གིས་ང་བཅས་རྒྱལ་ཁབ་ཀྱི་དབང་ཚད་ཨ་ནེ་སྦེ་འབདཝ་མས། ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ཨ་ནེ་སྦེ་འབག་འོང་ནི་མས། ཁོ་ག་དེམ་ཅིག་སྦེ་གཞུང་གྲུབ་པ་ཅིན་སྟབས་མ་བདེཝ་ཨ་ནེ་སྦེ་བཟོ་ནི་མས། ཁོ་གིས་ངན་ལྷད་འདི་ཚུ་ཨ་ནེ་སྦེ་འབད་ནི་མས་ཟེར་བའི་གི་ ཁོ་གིས་སླབ་ཅི། ཕ་གི་བརྡ་བརྒྱུད་པ་འདི་གིས་ཉན་བཏུབ་ལགས། ག་ཅི་སྦེ་ཟེརཝ་ད་ལུ་ཁོ་ལུ་ཏི་རུ་སྦོམ་ཆེ་ཏོག་ཏོ་སྦེ་བྱིན་ད་ནུག་ཟེར་ཞུ་ནི་ལགས། ལགས། དེ་གི་དཔེ་འདི་ང་བཅས་ཀྱིས་མཐོང་དང་མཐོང་བཞིན་པ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བ་ཅིན་ཐེངས་པ་གཅིག་གུ་ཕ་གི་ཁོ་གི་ཚོགས་པ་ཁོ་གི་འཇོན་ཅ་འདི་གི་ཨི་མེཇ་ཟེར་སླབ་མས་ལགས། ང་བཅས་ཀྱི་མི་གིས་བལྟ་བ་ལུ་ཝའི་ཁོ་གིས་ཨ་ནེམ་ཅིག་འབད་ད་ནུག། ཁོ་གནམ་མེད་ས་མེད་སྟབས་མ་བདེཝ་ཅིག་འོང་ནི་མས། ཁོ་གཞུང་སྐྱོང་ནི་ཐོབ་པ་ཅིན་ཁོ་གིས་འདི་ང་བཅས་ལུ་ཞབས་ཏོག་ཕུལ་མ་ཚུགས་པའི་ཁར་ལུ་ཧེང་སྐལ་ཅིག་རྒྱལ་ཁབ་འདི་སྟབས་མ་བདེཝ་བཟོ་ནི་མས་ཟེར་མི་འདི་མི་སེར་འདི་ཚུ་གིས་ཨ་ནཱ་ཤེས་འོང་ལགས། དེ་འབདཝ་ད་ལུ་གནས་ཚུལ་འདི་རྫུན་མ་ཨིན་ཟེར་མི་འདི་མི་སེར་གྱིས་ཧ་མི་གོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་བརྡ་བརྒྱུད་པ་འདི་ཚུ་གིས་དབང་ཚད་ལོག་སྤྱོདཔ་ད་ལུ་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་སྐར་ཆ་25་དེ་ཅིག་ར་མས་ལགས། དྲི་བའི་གོ་སྐབས་ཕུལ་ཤེས་ཀྱི་ཞུ་ནི། ད་ད་ལྟོ་ང་རའི་རྒྱས་ཤིང་རྒྱས་སྦེ་ཞུ་བཅུག་མི་འདི་ང་རའི་བརྡ་བརྒྱུད་ཀྱི་འགན་ཁུར་འབག་མི་ཅིག་འབདཝ་ད་ལུ་དབང་ཚད་ལོག་སྤྱོད་འདི་བརྡ་བརྒྱུད་ཚུ་གིས་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་མི་སྡེ་ནང་ལུ་གནོད་པ་ག་དེམ་ཅིག་བྱུང་ནི་ན་མོ་རའི་བརྡ་བརྒྱུད་ཀྱི་མགྲིན་ཚབ་ཅིག་འབདཝ་ལུ་བརྟེན་ཏེ་བཤད་གནང་སྟེ་ང་གིས་བཀག་མ་བཅུག་ཞུ་གེ་ལགས། ལགས། ད་ནཱ་ལས་ཕར་ལུ་སྐར་མ་3་གྱི་རིང་ལུ་གསལ་བཤད་གོ་སྐབས་གནང་ནི་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། ད་དྲི་བ་གཉིས་ར་ཨིན་ལགས། དྲི་བ་བཞི་པ་དང་ལྔ་པ་འདུག། ཨ་ནི་གཉིས་ལས་གཅིག་གདམ་ཁ་གནང་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། དྲི་བ་ལྔ་པ་འདི་ཞུ་གེ་ལགས། ལགས། དྲི་བ་ལྔ་པ་འདི་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ། ནང་འཁོད་ལྟ་བཤལ་ཟེར་མས་ལགས། ཨ་ནི་གུ་ལུ་སྐར་མ་3་གྱི་གསལ་བཤད་ལགས། ལགས་སོ། དྲི་བ་དེ་སྦེ་བཀོད་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ནང་འཁོད་ལྟ་བཤལ་སླབ་མས་སྨོ་ལགས། ང་བཅས་འབྲུག་རྒྱལ་ཁབ་འདི་ལགས་མི་མང་ཡོངས་ཀྱིས་མཁྱེན་གསལ་ཨིན་ཟེར་ཞུ་ནི་སྦེ་ལགས། འོང་འབབ་གཙོ་བོ་འདི་ར་ལགས་ང་བཅས་ར་ལྟ་བཤལ་ལས་སྡེ་དང་གློག་མེ་འཕྲུལ་ཁང་ལས་བརྟེན་ཏེ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟ་བཤལ་ལས་སྡེ་གི་ཐད་ཁར་ལྷོདཔ་ད་ལུ་ལགས་ང་བཅས་ར་དཔེ་འབད་བ་ཅིན་ནཱ་ཧཱ་ལུ་བཟུམ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ལྟ་བཤལ་ལས་སྡེ་འདི་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ལགས་ང་བཅས་ར་གལ་སྲིད་ལྟ་བཤལ་ལས་སྡེ་འདི་ཡར་རྒྱས་བཏངམ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་གི་འོང་འབབ་ཡང་རྒྱ་ཆེ་ཏོག་ཏོ་སྦེ་བཟོཝ་མ་ཚད་ལགས་ང་བཅས་ར་གི་དཔལ་འབྱོར་འདི་ཡང་གནམ་མེད་ས་མེད་གོང་འཕེལ་བཏང་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ལྟ་བཤལ་ལས་སྡེ་ཡར་རྒྱས་བཏངམ་ད་ལུ་ལགས་ག་ཅི་ནང་གཙོ་བོ་སྟོན་དགོཔ་སྨོ་ཟེར་བ་ཅིན་ལགས་ང་བཅས་ར་གི་ལམ་སྲོལ་འདི་ཚུ་ལགས་ལེགས་ཤོམ་སྦེ་ཡོད། དེ་མ་ཚད་ལགས་ང་བཅས་ར་གི་མཐའ་འཁོར་གནས་སྟངས་འདི་ཚུ་ལེགས་ཤོམ་སྦེ་ཏེ་ཡོད། ཕྱི་ཁ་གི་ཕྱི་མི་འདི་ཚུ་ནང་ན་འོང་བའི་གི་སྐབས་སུ་ལགས་ཁོང་གི་མིག་ཁར་མཛེས་ཏོག་ཏོ་དེ་ལས་ལམ་སྲོལ་འདི་ཚུ་གནམ་མེད་ས་མེད་ཡ་མཚན་ཅན་ཏོག་ཏོ་དང་གཞན་དང་མ་འདྲཝ་ཅིག་ཡོད་པ་ཅིན་ང་བཅས་ཀྱི་ལྟ་བཤལ་ལས་སྡེ་འདི་ཕྱི་ཁ་གི་མགྱོནམ་འདི་ཚུ་ང་བཅས་འབྲུག་རྒྱལ་ཁབ་ནང་ལུ་འོང་སྦེ་དེ་ལས་ལྟ་བཤལ་ཡར་དྲག་བཏང་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་དང་བཅས་པའི་ཧཱ་ལུ་དཔེ་བཞག་པ་ཅིན་ལགས་ཧེ་མ་འབད་བ་ཅིན་འདི་ང་བཅས་ཧཱ་ལུ་ལྟ་བཤལ་གྱི་གྱངས་ཁ་འདི་ཡང་གནམ་མེད་ས་མེད་ཉུང་སུ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་དུས་ཀྱི་འགྱུར་བ་དང་འཁྲིལ་ཏེ་ལགས་ང་བཅས་ཀྱི་ཧཱ་རྫོང་ཁག་འདི་ལགས་དཔེ་འབད་བ་ཅིན་ས་མར་ཕེསི་ཊི་བཱལ་ཟེར་ལགས་གནམ་བྱཱར་གྱི་དུས་སྟོན་ཅིག་བརྩི་སྲོལ་འབད་ནི་ཨིན་ལགས། དེ་ལས་རང་གི་གཡུས་སྒོ་ནང་ལས་ཕར་བོང་ཀུ་ཟེར་སླབ་སྦེ་རྐྱབ་སྲོལ་ཡོད་པ་ལགས། ཨ་ནི་འདི་ཚུ་ལས་བརྟེན་ཏེ་ལྟ་བཤལ་པ་འདི་ཚུ་ལགས་ང་བཅས་ཧཱ་རྫོང་ཁག་ནང་འོང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་གཅིག་འདི་ལགས་ང་བཅས་ར་གི་མི་རིགས་སྤུན་གསུམ་སྐོར་ར་ཟེར་ཞུཝ་མས་སྨོ་ལགས། ཨ་ནི་འདི་ཡང་ཡོདཔ་ལས་བརྟེན་ཏེ་ང་བཅས་ར་གི་ལྟ་བཤལ་འདི་ཚུ་གནམ་མེད་ས་མེད་ཧེ་མ་བ་ལྷག་སྦེ་ང་བཅས་ད་རེས་ནངས་པ་འོང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་གཅིག་འདི་ལགས་ད་ང་བཅས་ར་ཁ་ཙ་ཁ་ཉིནམ་ཅིག་ཁར་གྲུབ་ཚརཝ་ཅིག་ར་ཨིན། ཨ་ཡར་ལུ་ཁྲོམ་གྱི་སྦུག་ལུ་ལགས་ལྟ་བཤལ་པ་འདི་ཚུ་གནམ་མེད་ས་མེད་ཁོང་འདི་ཚུ་སེམས་དགའ་ནི་དང་ཁོང་འདི་ཚུ་གི་དོན་ལས་ཁོང་སྤྲོ་བ་སྐྱེ་བཅུག་ནི་གི་དོན་ལས་ང་བཅས་ར་གི་ཡར་མ་ཎི་དུང་འཁོར་དང་དེ་ལས་རི་ཀི་རི་ཨེ་ཤཱན་སེན་ཊར་ཟེར་སླབ་མས་སྨོ་ལགས། ཨ་ནི་འདི་ཡང་གཞི་བཙུགས་འབད་དེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་བཅས་པའི་ང་བཅས་ར་ཧཱ་རྫོང་ཁག་ནང་ལུ་ལགས་ལྟ་བཤལ་པ་གི་དོན་ལས་ག་ཅི་ནེམ་འབད་དེ་ཡོད་གོ་ཟེར་བ་ཅིན་ལགས་ཨ་ཡར་ཝི་ཛི་ཊིང་སེན་ཊར་ཟེར་ལགས་ང་བཅས་ར་ལྟ་བཤལ་པ་འདི་ཚུ་འོངམ་ད་ལུ་ལགས་ང་བཅས་ཧཱ་རྫོང་ཁག་གི་ས་ཁྲ་འདི་ལགས་ཁོང་གིས་ཨ་ནཱ་ཆུང་ཀུ་ཅིག་སྦེ་བཟོ་སྟེ་ཡོད་པ་ལགས། ནཱ་བུ་ཚུ་ཡང་ཅིན་ཡར་བྱོན་ཏེ་གཟིགས་གཟིགསཔ་འོང་ག་མི་ཤེས། ཨ་ནི་ལས་བརྟེན་ཏེ་ལགས་ང་བཅས་ཧཱ་རྫོང་ཁག་གི་རྫོང་ཁག་ས་གོ་ག་ཏེ་ནང་ལུ་ལམ་སྲོལ་འདི་ཚུ་མ་འདྲཝ་ག་ཅི་ཡོད་ག་འཚོ་བ་ག་ཅི་ལས་བརྟེན་ཏེ་སྡོདཔ་ཨིན་པས་ག་ཟེར་ཁོང་མི་ལྟ་བཤལ་པ་ནཱ་འོངམ་ད་ལུ་ཁོང་འདི་ཚུ་གིས་ཤེས་ཚུགས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། སྐར་ཆ་11་འདི་ཅིག་ར་མས་ལགས། ད་འབདཝ་ད་ལུ་ང་གིས་ཨ་ནེམ་ཅིག་སྦེ་མཚམས་འཇོག་བཞག་གེ་ཞུ་ནི། ད་ནཱ་ལུ་ང་ར་གཅིག་ཁར་ལུ་སྐར་མ་4འི་གོ་སྐབས་འདི་ནང་ལུ་ག་ཞུ་ནི་ཡོད་ག་ཞུ་འདྲཝ་ཅིག་འབད་བ་ཅིན་ལགས། ནང་འཁོད་ལྟ་བཤལ་པ་འདི་ཧཱ་གི་མི་སེར་ཚུ་གི་དོན་ལུ་ཏེ་འོང་འབབ་བཟོ་ནི་གི་གནས་སྟངས་གཙོ་བོ་ཅིག་ཨིན་ཟེར་གསུངས་དེས་ལགས། གནས་སྟངས་གཙོ་བོ་ཅིག་འདྲཝ་ཅིག་འབད་བ་ཅིན་འཕྲལ་སྐབས་ཅིག་ཁར་ལུ་ན་ཧིང་གཞེས་ཧིང་ཅིག་ཁར་ལུ་ང་ར་གི་ས་གོ་འདི་ནང་ལས་གནས་ཚུལ་རྐྱབ་པའི་སྐབས་སུ་ལུ་ས་གོ་ངོ་མ་འདི་ལྟ་བཤལ་འོང་སའི་ས་གོ་འདི་ནོར་བུ་མཚོ་སྣ་པ་ཏྲ་དང་མར་སྨད་ཁ་ཐུག་འབད་བ་ཅིན་རང་བཙན་གནས་འདི་མས་ལགས། ནོར་བུ་མཚོ་སྣ་པ་ཏྲ་ལུ་ཧེ་ལི་ཀོབ་ཊར་གྱི་སར་བིསི་བཙུགས་པའི་སྒང་ལས་ཞབས་ཏོག་འདི་བཙུགས་པའི་སྒང་ལས་ཧཱ་གི་མི་སེར་ཚུ་ལུ་ཕན་མ་ཐོགས་ཟེར་འོང་འབབ་བཟོ་ནི་ནང་ལུ་ཐོ་ཕོག་ཅི་ཟེར་བའི་གི་ལོ་རྒྱུས་ལེ་ཤ་ཐོན། དེའི་སྐོར་ལས་ག་གསུང་ནི་གོ་ལགས། ལགས་སོ་ལགས། དྲི་བ་དེ་བཟུམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནུབ་མཚོ་སྣ་པ་ཏྲ་གི་ས་གོ་འདི་འབད་བ་ཅིན་ལགས་ང་བཅས་ཨི་སུ་རྒེད་འོག་ནང་ལུ་ཚུདཔ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་གི་མི་སེར་འདི་ཚུ་ལུ་ལགས་ལྟ་བཤལཔ་འདི་ཚུ་ལུ་ལྟ་བཤལཔ་འདི་ཚུ་ལུ་དགོངསམ་མ་ཁྲེལ། ཧཱ་རྫོང་ཁག་ལུ་འོང་འབབ་ཅིག་མ་བྱུང་ཟེར་མེན་པར་ཞིནམ་ལས་འོང་འབབ་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་ན་གཞོན་གཡོག་གི་དཀའ་ངལ་འདི་ཆུང་ཀུ་ཅིག་སེལ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ལགས་ཧེ་མ་ང་བཅས་ར་དཔེ་འདྲཝ་ཅིག་འབད་བ་ཅིན་ལགས་ན་གཞོན་འདི་ཚུ་གཡོག་མེད་པར་མར་དེ་སྦེ་ར་གཡུས་ཁ་ལས་ཕར་སྡོད་པའི་སྐབས་སུ་ལུ་ལགས་ད་ལྟ་བཤལ་པ་ཅིག་འོང་དོ་སླབ་ཅི། དེ་ལས་ཁོང་གིས་ཨ་ནི་ལྟ་བཤལ་པ་དང་གཅིག་ཁར་འགྱོ་ཞིནམ་ད་ལུ་ལགས་ནུབ་མཚོ་སྣ་པ་ཏྲ་འགྱོ་སྦེ་ཁོང་ར་གི་རེ་འདོད་དང་བསམ་འདོད་འདི་ཚུ་འགྲུབ་མ་ཚད་ལགས་ཁོང་གི་ལྟ་བཤལ་པ་གི་རེ་འདོད་དང་བསམ་འདོད་འདི་ཚུ་ཡང་འགྲུབ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ལོ་རྒྱུས་ཅིག་ག་ཅི་ཡོད་གོ་ཞུ་འགྱོ་བ་ཅིན་ལགས་ཧཱ་གི་མི་སེར་ཚུ་གི་ཁ་ཐུག་ལས་ལོ་རྒྱུས་བཤད་ས་ལུ་མཇལ་འགྱོ་བ་ཅིན་ཧཱ་འདི་གཞན་མི་རྫོང་ཁག་ནང་གི་མི་སེར་ཚུ་གིས་ཆབ་གསང་བཏང་ས་གི་ས་གོ་སྦེ་འགྱོ་དོ་ཟེར་ལགས། དྲོ་པ་ནཱ་འོང་ནཱ་ལུ་ཚར་གཅིག་གཟིགས་ཞིབ་གནང་། དེ་ལས་ཉི་མ་གི་གསོལཝ་འདི་ཏེ་ད་རང་གི་ཅིག་ཨིན་པ་འོང་མི་འདི་བཞེས་སྦེ་ཤུལ་ཕྱི་རུ་ལོག་སྟེ་རང་གི་ས་གོ་ནང་འགྱོ་བའི་སྒང་ལས་ནཱ་ལུ་ཡོད་མི་གི་ཏེ་གྲོང་གསེབ་ཀྱི་མགྲོན་ཁྱིམ་རྐྱབ་སྟེ་ཕཱརམ་ཧའུསི་ཡོད་མི་འདི་ཚུ་གཞན་མི་འདི་ཚུ་ལུ་ཕན་ག་ནི་ཡང་མི་ཐོགས་པས་ཟེར་ལགས། ནང་འཁོད་ལྟ་བཤལཔ་འདི་ཚུ་གིས་ཕྱགས་སྙིགས་བཀོ་ས་དང་ཆབ་གསང་འབད་ས་གི་ས་གོ་ཅིག་གི་གནས་སྟངས་གུ་ཤར་ཅི་ཟེར་བའི་གི་ལོ་རྒྱུས་གསུངས་ཡི། འདི་ག་ཅི་གསུང་ནི་གོ་ལགས། ལགས་སོ་ལགས། ད་གཙོ་བོ་ར་ལགས་ང་བཅས་ར་མི་མནོ་རིག་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་སྲོལ་ཡོད་པ་ལགས། ཨ་ནི་བཟུམ་སྦེ་ང་བཅས་ར་མནོ་བསམ་བཏང་ཐངས་ལུ་ར་རག་ལས་པས་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་གིས་གསུངས་མི་སྨོ་ལགས་ཆབ་གསང་བཏང་སའི་གི་ས་གོ་ཅིག་ཟེར་ལགས། ད་ང་གིས་ཨ་ནེམ་ཅིག་ཨ་ནེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལགས་ང་བཅས་ཧཱ་གི་ས་གོ་འདི་ཆབ་གསང་བཏང་སའི་གི་ས་གོ་ཅིག་མེན་པར་ལགས་ད་ལྟོ་ཡར་རྒྱས་འགྱོ་བའི་གི་ས་གོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འབྲེལ་ཏེ་ལགས་ལྟ་བཤལ་པ་འདི་ཚུ་ལགས་ནཱ་འོངམ་སྦེ་ལོག་འགྱོཝ་ད་ལུ་ལགས་ཁོང་གིས་གནམ་མེད་ས་མེད་ཅིག་ང་བཅས་ར་ཕར་ད་ནཱ་ལྷོདཔ་ཅིག་ར་ཕྲང་ཕྲང་ས་ར་ཡར་བི་ཛི་ཊིང་སེན་ཊར་ཟེར་བ་སྨོ་ལགས། ཡར་བྱོན་སྦེ་དེ་ལས་མདོར་བསྡུས་སུ་ཅིག་སྦེ་ལགས་དེ་འདྲཝ་ཅིག་འབད་བ་ཅིན་རྒྱབ་ཁ་ལས་མི་གཅིག་གིས་བདའ་དོ་བཟུམ་སྦེ་ལགས་ནཱ་ལྷོདཔ་ཅིག་ཨ་ནེ་སྦེ་ཏེ་ཡར་དང་མར་ཡིག་ཐོག་ཅིག་བཤལ་སྦེ་ཏེ་ལོག་བྱོནམ་མས་ཟེར་ཞུ་ནི་སྦེ་ཨིན་ལགས། ཁོང་གིས་ང་བཅས་ར་ནཱ་གི་གནས་སྟངས་དང་དེ་ལས་ལྟ་བཤལ་གྱི་ས་གོ་འདི་ཚུ་ལགས་ཨེ་ཊེག་ཊིབ་པི་ལེ་སེས་ཟེར་ཞུ་མས་ལགས། ཨ་ནི་འདི་མང་ཆེ་བ་ག་ཏེ་ཡོད་ག་འདི་ཚུ་ལེགས་ཤོམ་སྦེ་ར་མི་བལྟ་བས་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་ཞུ་བ་ཅིན་ལ་ཡ་གི་ལོ་ལྟར་ལ་ཁ་གི་དུས་སྟོན་ལ་ཡ་གི་དུས་སྟོན་འདི་འབད་བ་ཅིན་ལ་ཡ་ཚུ་གི་དོན་ལུ་འོང་འབབ་བཟོ་ནི་གི་དུས་སྟོན་གཙོ་བོ་ཅིག་སྦེ་ལག་ལེན་འཐབ་དེས་ལགས། ད་ནཱ་ཧཱ་ལུ་འབད་བ་ཅིན་ནཱ་ལུ་དུས་སྟོན་ཅིག་ཡོད་ཟེར་གསུངས་དེས་པ་སྨོ་ཤིག་ལགས། ད་དེ་ཨ་ནི་ལ་ཡ་ལུ་འོང་འབབ་བཟོ་ནི་གི་དུས་སྟོན་གཙོ་བོ་ཅིག་ཨིནམ་བཟུམ་སྦེ་ནཱ་གི་དེ་དེ་སྦེ་ར་འགྱོ་དོ་ག་ལགས། ལགས་སོ་ལགས། ད་ལ་ཡ་གི་དུས་སྟོན་འདི་ལ་ཡབ་འདི་ཚུ་ལུ་ཕན་ཐོགས་དོ་བཟུམ་སྦེ་ལགས་ནཱ་ཧཱ་གི་དུས་སྟོན་ཧཱ་གི་གནམ་བྱཱར་གྱི་དུས་སྟོན་འདི་གིས་ཧཱཔ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ལགས་ང་བཅས་ར་གི་ཧཱ་གི་གནམ་བྱཱར་གྱི་དུས་སྟོན་འདི་བརྩི་སྲུང་ཞུ་བའི་སྐབས་སུ་ལུ་ལགས་ཡར་ལ་མཐོ་ས་སྡོད་མི་གི་དཔེ་འབད་བ་ཅིན་ལགས་འཚོ་བ་ལ་ནོར་ལས་བརྟེན་པའི་གི་མི་འདི་ཚུ་གིས་ལགས་ཁོང་གིས་ག་ཅི་འབདཝ་མས་ཟེར་བ་ཅིན་ལ་ནོར་ལས་ཐོན་པའི་གི་ཆོ་ག་དང་དེ་ལས་ཕི་ལུ་ཟེར་ཞུ་མི་སྨོ་ལགས། ཆོ་ག་ཕི་ལུ་མར་དར་ཚིལ་དེ་དང་བཅས་པའི་ལགས་ང་བཅས་ར་གི་ཨ་ནི་གུར་ཅིག་ཡོད་པ་ལགས། ཨ་ནི་གུར་འདི་ཚུ་ཡང་ག་ར་འགྲེམས་སྟོན་འབད་དེ་ལགས་ལྟ་བཤལ་པ་འདི་ཚུ་གིས་ཨ་ནི་འདི་ཚུ་ལུ་སེམས་ཤོར་ཏེ་ལ་ལུ་གིས་འདི་ཉོ་སྟེ་ཡང་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་ཏེ། ད་དེ་ནང་ལུ་ནཱ་བུ་ནང་འཁོད་ལུ་སྐར་མ་དྲུག་གི་གོ་སྐབས་འདི་ཕུལ་གེ། གོ་སྐབས་དང་པ་ག་བཞེས་ན་ཕྱག་ཡར་འཚལ་གནང་ལགས། ནང་འཁོད་ལྟ་བཤལ་གུ་ལུ་ལགས། ཧཱ་འདི་ནང་འཁོད་ལྟ་བཤལ་ལུ་བརྟེན་ཏེ་སྡོད་མི་ཨིན་ཟེར་ག་ར་གིས་གསུངས་ཏེ་ནཱ་གི་ངོ་ཚབ་ཚུ་གིས་དེ་གི་དྲི་བ་མེདཔ་བཟུམ་སྦེ་མཇལ་དོ་ལགས། ལགས་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ནང་འཁོད་ལྟ་བཤལ་འདི་མེད་ཐབས་མེདཔ་ཅིག་ཨིན་ཟེར་ང་བཅས་ར་ཧཱ་རྫོང་ཁག་གི་མི་སེར་ག་ར་གིས་ཁས་ལེན་འོང་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ནཱ་གི་ནཱ་ནུམ་འདེམས་ངོ་ནུམ་གིས་ཡང་འདི་གུ་གསུངས་དེས་ཟེར་ཞུ་ནི་ལགས། ད་ལྟ་བཤལ་ལས་བརྟེན་པའི་གི་ང་བཅས་ར་གི་འཚོ་བ་གཡག་ལུ་བརྟེན་ཏེ་སྡོད་མི་འདི་ཚུ་ལུ་ཁེ་ཕན་ག་དེ་སྦེ་བཟོ་ཚུགས་ནི་ཨིན་ན་འདི་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ཨ་ཞིམ་ལུ་དྲི་བ་འདི་བཟུམ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལྟ་བཤལ་ལས་བརྟེན་ཏེ་ལགས་འཚོ་བ་གཡག་ལ་ནོར་ལས་བརྟེན་ཏེ་སྡོད་མི་མི་འདི་ཚུ་ལུ་ཁེ་ཕན་ག་དེ་སྦེ་འབྱུང་ཚུགས་ཅི་ག་ཟེར་བ་ཅིན་ལགས་དང་པ་ཟེརཝ་ད་ལུ་ཁོང་གིས་ཆོ་ག་འདི་ཡར་ལས་སྦེ་འབག་འོངམ་སྦེ་ནཱ་ལུ་བཙོངམ་མས་ཟེར་ཞུ་ནི་སྦེ་ཨིན་ལགས། ཆོ་ག་བཙོངམ་ད་ལུ་ཁོང་ལུ་ཏི་རུ་ཐོབ་པས་ལགས། ཨ་ནི་ལས་བརྟེན་ཏེ་ཁོང་ར་གི་ཁོང་གི་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། འདི་དང་བཅས་པའི་ལགས་ ད་ད་རེས་ནངས་པ་ཧེན་ཌི་ཀརཕཊ་ཟེར་ཞུ་མས་སྨོ་ལགས། ཨ་ནཱ་ལུ་ཁོང་གིས་ཨ་ནི་ལྡེ་མིག་བཅང་ས་གི་ཨ་ནི་གཡག་གི་སྤུ་གིས་སྦེ་བཟོ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡང་ཕྱི་ཁ་གི་ཆེད་ལས་ཕྱི་ཁ་གི་ལྟ་བཤལ་པ་འདི་ཚུ་འོང་སྦེ་ཨ་ནི་ད་ང་བཅས་ནང་འཁོད་ལུ་བཙོངམ་འདྲཝ་ཅིག་འབད་བ་ཅིན་ཏི་རུ་50་དང་100་ཅིག་གིས་མི་ཐོབ་པས་ལགས། གལ་སྲིད་ཁོང་གིས་ཕྱི་གི་མི་ཅིག་ལུ་བཙོངམ་འདྲཝ་ཅིག་འབད་བ་ཅིན་ལགས། ཁོང་གི་གོང་ཚད་ཡང་ཏི་རུ་400་དང་500་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་བརྟེན་ཏེ་ཁོང་གིས་ཁོང་ར་གི་ལགས་ཚོང་འབྲེལ་འདི་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ང་བཅས་ར་གི་ནང་འཁོད་ཀྱི་ལྟ་བཤལ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ཧཱ་ལུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གོ་སྐབས་སྦོམ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དེ་གིས་སྦེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་བཟུམ་ཅིག་འབད་དེ་མ་གསལ་གསལ་བོ་སྦེ་ཚུད་དེ་གིས་སྦེ་ཡོད་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་མི་སེར་གྱི་འོང་འབབ་དེ་ཡར་སེང་བཟོ་ཚུགས་པའི་གི་ཁེ་ཕན་སྦོམ་སྦེ་བྱུངམ་མས། ད་ཁྱོད་ར་གིས་མ་ནཱ་ཨི་སུ་རྒེད་འོག་ནང་ལུ་ཡང་ཏེ་ད་རྒེད་འོག་གི་ས་ནང་ལུ་ཕྱག་ཞུ་སྟེ་གིས་སྦེ་སྡོད་ནུག། ད་ཨ་ནཱ་ལུ་ནང་འཁོད་ལྟ་བཤལ་འདི་ཏེ་ད་ཨི་སུ་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ཕྱི་ཁ་ལུ་སྟོན་བཏུབ་པའི་གི་ག་ཅི་བཟུམ་ནང་ལུ་གཙོ་བོ་བཏོན་པ་ཅིན་དྲག་ནི་མས། ཨ་ནི་ཁྱོད་ཀྱི་བསམ་འཆར་ཅིག་ཞུ་གནང་ཟེར། ལགས་སོ་ལགས། ད་ཨི་སུ་རྒེད་འོག་བཟུམ་ཅིག་ད་གཞི་བཞག་པ་ཅིན་ལགས། དང་པ་ར་མི་རིགས་སྤུན་གསུམ་སྐོར་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། མི་རིགས་སྤུན་གསུམ་སྐོར་ར་འདི་འགོ་ཨི་སུ་ལས་སྦེ་བཙུགས་མཇུག་འདི་ནཱ་ཀ་ཚོ་རྒེད་འོག་ལས་སྦེ་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་མར་ཨི་སུ་རྒེད་འོག་ནང་བཟུམ་ཅིག་འབད་བ་ཅིན་ལགས། ལྟ་བཤལ་འདི་ཚུ་ལགས། ལྟ་བཤལ་པ་འདི་ཚུ་འོང་བཅུག་ནི་གི་འཆར་གཞི་ག་ཅི་བཟུམ་ཅིག་ཡོད་ག་ཟེར་བ་ཅིན་ལགས། དང་པ་ར་ལགས་ང་བཅས་ར་གི་ད་རེས་ནངས་པ་ང་བཅས་ར་སེར་སྦྱངམ་གི་གསོ་སྐྱོང་ཅིག་འབད་དོ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་ཡང་ང་བཅས་བུམ་ཐང་ལུ་གཞི་བཞག་སྟེ་གིས་སྦེ་ཨ་ནི་འདི་གསོ་སྐྱོང་འབད་དོ། ཏེ་ཨ་ནི་འདི་ལགས་སེར་སྦྱངམ་ལས་བརྟེན་ཏེ་གིས་སྦེ་ང་བཅས་ར་ལྟ་བཤལ་པ་འདི་ཚུ་གིས་ལགས་ང་བཅས་སེར་སྦྱངམ་འདི་ནང་ལུ་ཟས་སྦྱོར་ལེགས་ཤོམ་ཅིག་བླུགས་སྦེ་འདི་ཁོང་གི་གདོང་ཁ་ལུ་སྤྲོདཔ་འདྲཝ་ཅིག་འབད་བ་ཅིན་ཁོང་གིས་འདི་ལུ་སེམས་ཤུགས་བསྐྱེད་དེ་གིས་སྦེ་ཁོང་གིས་ཉོ་འབག་འོང་ཟེར་ཞུ་ནི་སྦེ་ལགས། ག་ཅི་སྦེ་ཟེར་བ་ཅིན་སེར་སྦྱངམ་འདི་ལགས་རང་བཞིན་གྱིས་འདི་ནང་ལུ་ལགས་ཨོར་གེ་ནིག་ཟེར་སླབ་མས་སྨོ་ལགས། ཟས་བཅུད་འདི་ཚུ་ག་ར་རང་བཞིན་གྱིས་ཐོན། ཟས་སྦྱོར་འདི་ཚུ་ག་ཅི་ཡང་མེདཔ་ལས་བརྟེན་ཏེ་གཅིག་འདི་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ད་ཧཱ་རྫོང་ཁག་འདི་ནང་ལུ་ད་ཅི་ད་ང་བཅས་ནཱ་སློབ་ཆུང་མི་གིས་གསུང་དོ་བཟུམ་སྦེ་ལྟ་བཤལ་གྱི་ཏེ་ད་ཆབ་གསང་བཏང་སའི་གི་ཡུལ་བཟུམ་ཅིག་སྦེ་འགྱུར་འབདཝ་ད་ལུ་ཏེ་ད་གཞུང་སྐྱོང་མི་འདི་ཏེ་ང་བཅས་ར་ད་འབྲུག་ཕུན་སུམ་ཚོགས་པ་གིས་ཐོབ་བཟུམ་ཅིག་འབད་བ་ཅིན་ཏེ་ད་ལྟ་བཤལ་གྱི་རྒུད་འཐུས་ནང་ལས་འབད་རུང་ཁྲལ་ཡངས་ཆག་ག་དེ་སྦེ་རྒུད་འཐུས་ཡངས་ཆག་ག་དེ་སྦེ་བཏང་ནི་གི་འཆར་གཞི་ཡོད་ག། དེ་ལས་ལྟ་བཤལ་ལུ་བཙོང་ནི་གི་ཏེ་ཐོན་ཁུངས་ད་རུང་ར་ཏེ་ད་ལྟོ་ཡོད་པའི་གི་ཁ་སྐོང་ག་ཅི་ར་བཟོ་ནི་གི་འཆར་གཞི་ཡོད་ག། ཨ་ནི་ཚུ་ཚར་གཅིག་གསུང་བཀའ་དྲིན་བསྐྱང་གནང་། ལགས་སོ་ལགས། ད་ཁྲལ་གྱི་ཐད་ཁར་ཡོདཔ་ས་ལུ་ལགས་ད་རེས་USD་ཌོ་ལར་100་ཅིག་སྨོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གལ་སྲིད་ག་དེམ་ཅིག་སྦེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ལགས་ཨ་ནི་གི་འཐུས་འདི་ཡང་མར་ཕབ་འབད་ནི་ཟེར་ཞུ་ནི་སྦེ་ཨིན་ལགས། ད་འཐུས་མར་ཕབ་འབད་བའི་སྐབས་སུ་ལུ་ལགས་ང་བཅས་ར་གིས་རྒྱབ་ཁ་དང་གདོང་ཁ་གཉིས་ཆ་ར་བལྟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་འཐུས་མར་ཕབ་འབདཝ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་བལྟ་དགོ་པས་ལགས། ཨ་ནི་འབད་ནི་འདི་གིས་འཐུས་མར་ཕབ་འབད་ནི་ཟེར་སླབ་ད་ལུ་ལགས་འཐུས་མར་ཕབ་འདི་ཡང་ཚད་གཞི་དང་ལྡནམ་སྦེ་ལགས་ང་བཅས་ར་ལུ་འོང་འབབ་ཡང་ཡོདཔ་མ་ཚད་ཁོང་ལྟ་བཤལ་པ་འདི་ཚུ་ལུ་ཡང་མ་གནོདཔ་ཅིག་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ལགས་ང་བཅས་ར་ལྟ་བཤལ་པ་འདི་ཚུ་གིས་ང་བཅས་ར་གི་ནང་ལས་ཅ་ལ་ག་ཅི་བཟུམ་ཅིག་བཟོ་སྟེ་སྦེ་ལྟ་བཤལ་པ་འདི་ཚུ་ལུ་ཨེ་ཊེཀ་ཟེར་སླབ་མས་སྨོ་ལགས། ཁོང་ལུ་མཁོ་ཆེ་བའི་ཅ་ལ་ག་ཅི་ཨ་ནི་ཕུལ་ཚུགས་ག་ཟེར་ཨིན་པས། འདི་ཡང་ལགས་ང་བཅས་ར་གི་རང་བཞིན་གནས་སྟངས་ལས་ཐོན་པའི་གི་ལགས་དཔེ་འབད་བ་ཅིན་ཤིང་ལགས་ཤིང་གི་སྦེ་འབད་ཞིནམ་ལས་ལགས་ཅ་ཆས་འདྲ་མིན་སྣ་ཚོགས་དཔེ་འབད་བ་ཅིན་བྱ་གི་རིགས་བྱ་དེ་ལས་འདི་ཐོག་ཁ་ལས་ལགས་ང་བཅས་ར་གི་ལམ་སྲོལ་བདག་འཛིན་འབད་ནི་ཐབས་ལུ་ལགས་ཤིང་གི་སྦེ་འབད་ཞིནམ་ད་ལུ་ལགས་གྲི་ཁྲི་འདྲཝ་རྐང་ཁྲི་འདྲཝ་ཨ་ཙི་ཅིག་མ་འདྲཝ་ཅིག་སྦེ་བཟོ་ཞིནམ་ད་འདི་ཨ་ནི་འདི་ཚུ་བཟོ་སྦེ་ཏེ་དཔེ་སྟོན་པ་ཅིན་ཁོང་ལྟ་བཤལ་པ་འདི་ཚུ་གིས་ལྟ་བཤལ་པ་འདི་ཚུ་གནམ་མེད་ས་མེད་འོང་ནི་གི་ཨ་ནི་རེ་བ་འདུག་ཟེར་ཞུ་ནི་སྦེ་ལགས། གཞན་མི་གིས་ག་ལགས་དྲི་བ་ཁྱོད་བཀའ་དྲིན་བསྐྱང་གནང་ལགས། མཇུག་ཅིག་ཐོབ་ནི་མས་ལགས་གོ་སྐབས། གོ་སྐབས་ཡོདཔ་འདྲཝ་ཅིག་འབད་བ་ཅིན་ཅིག་ཞུ་གེ་ཞུ་གེ་ལགས། སྤྱིར་བཏང་གི་ལྟ་བཤལ་ཟེར་མི་འདི་ང་བཅས་ར་གི་རྒྱལ་ཁབ་ནང་ག་དེ་སྦེ་ལེགས་ཤོམ་བཟོ་ཡི་གོ་ག་དེ་སྦེ་བཟོ་ཡི་གོ་ག་ཡོད་པ་གིས་མ་ཤེསཔ་དང་མ་མཐོངམ་ཅིག་འོང་ཟེར་ཞུ་གེ་ལགས། ད་ནཱ་ལས་ཕར་གྱི་འདི་དཔེར་ན་འབད་བ་ཅིན་ང་བཅས་ར་གི་ཕྱིའི་རྒྱལ་ཁབ་ནང་འབད་རུང་ར་ལྟ་བཤལ་ཚུར་འོང་ཚུགསཔ་ཅིག་གི་ལམ་ལུགས་འདི་ཚུ་ག་དེ་སྦེ་བཟོ་ཡི་གོ་ག་དེ་སྦེ་བཟོ་ཡི་གོ། ཕྱིའི་རྒྱལ་ཁབ་ནང་ནིའུ་ཡོག་བཟུམ་ཅིག་མས། ཨ་མེ་རི་ཀ་གི་ཨོསི་ཊྲེ་ལི་ཡ་བཟུམ་པརཐ་བཟུམ་ཅིག་མས། རྒྱལ་ཁབ་ཨ་ནི་ནང་ལས་མི་མར་ལས་མར་བཙུགས་ཞིནམ་ད་ལོག་ཤུལ་ལས་ཀྱི་ནཱ་ང་བཅས་ར་གི་རྒྱལ་ཁབ་ནང་ལས་ཀྱི་འོང་ཚུགསཔ་དང་མ་འོང་ཚུགསཔ་ཀྱི་ག་དེ་སྦེ་བཟོ་ཡི་གོ་ག་ཡོད་པ་གིས་ཤེས་ས་མཐོང་ས་ཨིན། ཧཱ་ལུ་འབད་རུང་ང་བཅས་ར་གི་ལམ་ལུགས་འདི་བྱིའུ་ག་ནི་མེད་པར་སྦེ་ནཱ་ལས་ཕར་སྟབས་བདེཝ་ག་ནི་མེད་པར་སྦེ་ལོག་ཤུལ་ལས་ཀྱི་མཉམ་གོང་ལས་ཀྱི་འོང་མ་ཆོགཔ་འདི་ད་རེས་ཀྱི་ནང་ལུ་བཟོ་སྟེ་ག་ཡི་སྟབས་བདེ་ཏོག་ཏོ་སྦེ་ཡོད་ཟེར་ཞུ་གེ་ལགས། འདི་འབདཝ་ལས་བརྟེན་ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཧཱ་ལུ་གི་འབད་བ་ཅིན་ ཨ་ཙི་ཅིག་སྟབས་བདེཝ་དང་མ་བདེཝ་འདི་ང་བཅས་ར་གིས་ནཱ་བཤད་ས་དང་བལྟ་ས་དང་འདི་ཚུ་མེད་པ་ལས་བརྟེན་ཏེ་ག་ཡི་འདི་གིས་འོང་མ་ཚུགསཔ་ཅིག་ཨིན་པས། དེ་འབདཝ་ལས་བརྟེན་ཏེ་ང་བཅས་ར་གིས་ནཱ་ལས་ནུབ་མཚོ་སྣ་པ་ཏྲ་དང་ནཱ་ལས་ཀྱི་མཇུག་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ། ད་ང་ར་གིས་ལོག་ཅི་ལོག་ཅི་ར་དྲན་གསོ་ཕུལ་དོ་ལགས། དགོངསམ་མ་ཁྲེལ། ནཱ་ངོ་ཚབ་ནཱ་རྐྱངམ་ཅིག་ལུ་ཞུཝ་མེན། ག་ར་ལུ་ཞུ་དོ་ལགས། དྲི་བ་ཕྲང་བཀོད་གནང་ཟེར་ལགས། དྲི་བ་ཕྲང་མེད་པའི་སྒང་ལས་དུས་ཚོད་ཚང་དོ་མས་ལགས། དུས་ཚོད་ཚང་མི་སྒང་ལས་དེ་ལས་རང་གི་ཧེ་མ་གི་འབྲུག་མི་དང་རང་གི་ཧེ་མ་གི་བཅའ་མི་འདི་ཏེ་ད་ག་ར་མཁྱེན་ཏེ་སྦེ་བཞུགས་བཞུགསཔ་འོང་། ག་ར་གཟིགས་ཏེ་སྦེ་བཞུགས་བཞུགསཔ་འོང་། ད་ང་རའི་ཁ་ཐུག་ལས་དེ་སྦེ་ཞུཝ་ད་ལ་ལུ་ཐུགས་དང་མི་ལྡནམ་འོང་ལགས། དགོངསམ་མ་ཁྲེལ་ཞུ་གེ་ལགས། སྒྲིག་གཞི་སྒྲིག་གཞི་ར་ཨིན་ལགས། ཏེ་སྒྲིག་གཞི་འདི་ར་གནས་ཏེ་སྦེ་ཕྱག་ཞུ་དགོ་པས། དགོངསམ་མ་ཁྲེལ་ཞུ་གེ། ད་ང་གིས་སྐར་མ་བཞི་གི་རིང་ལུ་སྐར་མ་གསུམ་གྱི་རིང་ལུ་དགོངསམ་མ་ཁྲེལ། གསལ་བཤད་ཕུལ་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ནཱ་གིས་ད་གདམ་ཁ་ཟེར་ཏེ་འབད་རུང་ད་གདམ་ཁ་སོ་སོ་ག་ནི་ཡང་མེད། ད་གདམ་ཁ་བཞི་པ་འདི་ར་ཨིན་ལགས། ཏེ་བཞི་པ་འདི་ཚར་ཅིག་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ང་གིས་ལྷག་སྟེ་སྦེ་ཕུལ་གེ་ལགས། ཞི་བའི་མི་སྡེ་ལས་ཚོགས་ཀྱི་འགན་ཁུར་ཟེར་མས་ལགས། ཞི་བའི་མི་སྡེ་ལས་ཚོགས་ཀྱི་འགན་ཁུར། མ་པ་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ཞི་བའི་མི་སྡེ་ལས་ཚོགས་འདི་ཚུ་གིས་ག་དེ་སྦེ་ཕྱག་ལཱ་མཛད་དགོཔ་ཨིན་ན་འདི་ཚུ་གིས་ག་ར་གིས་མ་ཤེསཔ་དང་མ་མཐོངམ་ཅིག་འོང་ཟེར་ཞུ་གེ་ལགས། ཞི་བའི་གི་མི་སྡེ་ལས་ཚོགས་འདི་ཚུ་གིས་ཕྱག་ལཱ་མཛད་དགོ་མི་གི་ངོ་མ་འདི་ར་ཏེ་ད་ཅི་གི་སླབ་དོ་བཟུམ་ཅིག་སྦེ་ཨིན་པས། འདི་མ་མཛདཔ་འདྲཝ་ཅིག་འབད་བ་ཅིན་མི་ངོམ་ཡོངས་རྫོགས་ཀྱི་ལུ་ཏེ་ཁེ་ཕན་ག་དེ་སྦེ་ཐོབ་སྡོད་དགོ་དོ་ག་དེ་སྦེ་ཐོབ་སྡོད་ག་ཅིག་མ་ཤེསཔ་དང་མ་མཐོངམ་ཅིག་མིན་འདུག་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་ཞི་བའི་མི་སྡེ་ལས་ཚོགས་འདི་ཚུ་གིས་སྤྱིར་བཏང་གི་འབད་བ་ཅིན་གཅིག་གཅིག་ལུ་བཟོ་ཚུགསཔ་དང་བཟོ་ཚུགས་པའི་གི་ལས་ཁུངས་གཅིག་གཅིག་ལུ་ཧ་གོ་ཚུགས་པའི་གི་གཅིག་གཅིག་ལུ་འབྲེལ་བ་ཡོད་པའི་གི་ལས་རིམ་ཅིག་ལེགས་ཤོམ་སྦེ་བཟོ་དགོཔ་དང་བཅའ་དགོཔ་འདི་ཏེ་ཞི་བའི་མི་སྡེ་ལས་ཚོགས་འདི་ཚུ་གིས་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སྤྱིར་བཏང་གི་ང་བཅས་ར་ནཱ་རྒྱལ་ཁབ་ནང་གི་མེན་རུང་ར་ནང་འཁོད་ནང་གི་མེན་ཏེ་རུང་འབད་རུང་ཕྱིའི་རྒྱལ་ཁབ་དང་གཅིག་ཁར་གྱི་འབད་རུང་འདྲ། རྫོང་ཁག་དང་རྫོང་ཁག་གཅིག་གི་དང་གཅིག་ཡོངས་རྫོགས་ཀྱི་སྦེ་འབད་དེ་རུང་འབད་རུང་འདྲ། ཞི་བའི་གི་མི་སྡེ་ལས་ཚོགས་འདི་ཚུ་གིས་ཁག་ཆེ་བའི་གི་མི་མང་ལུ་ཕན་པའི་གི་ལཱ་འདི་བཟོ་དགོཔ་དང་བཅའ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་གེ་ལགས། སྤྱིར་བཏང་གི་ང་བཅས་ར་ལཱ་ཧ་ཐུ་ལུ་གི་ད་རེས་དུས་འདི་གི་འབད་དེ་མི་སྡེ་ལས་ཚོགས་འདི་ཚུ་གིས་ག་དེ་སྦེ་འབད་སྡོདཔ་ཨིན་ན་ག་དེ་སྦེ་འབད་སྡོདཔ་ཨིན་ན་ནཱ་ལས་ཕར་འབད་རུང་གཅིག་གིས་གཅིག་ལུ་ར་ཆ་རོགས་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཅིག་ཨ་ནི་ཅིག་ཐུགས་ཁར་བསྣམས་ཞིནམ་ད་ག་ཨེ་སྦེ་གི་སེམས་ཁར་བཞག་ཞིནམ་ད་ཕྱག་ལཱ་མཛད་དགོཔ་དང་བཅའ་དགོཔ་འདི་ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་གེ་ལགས། ནཱ་ལས་ཕར་གྱི་སྔོན་གཞུང་གོང་ལུ་གི་སྔོན་མ་གི་མི་སྡེ་ལས་ཚོགས་ཀྱི་འབད་རུང་ར་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་འགྱོ་ཡི་ག་དང་བཅའ་དགོཔ་ཅིག་དང་ད་རེས་ནཱ་ལས་ཕར་འབད་བ་ཅིན་དམངས་གཙོ་གི་ལམ་ལུགས་འདི་ཐོན་ཞིནམ་ད་འབད་རུང་འབད་ཆོགཔ་དང་བཅའ་ཆོགཔ་འདི་ནང་གི་ལཱ་འགན་ཁུར་འདི་ཚུ་གི་མི་སྡེ་ལས་ཚོགས་ཀྱི་ཏེ་གཅིག་གཅིག་ལུ་ཤེས་དགོཔ་དང་མཐོང་དགོཔ་ཐད་ཀར་དུ་ང་བཅས་ཀྱི་མི་སེར་དང་གཅིག་ཁར་གྱི་འབད་རུང་ར་རྫོང་ཁག་དང་གཅིག་ཁར་གྱི་འབད་རུང་ར་ནཱ་ལས་ཕར་ཡོངས་བསྡོམས་མི་ངོམ་གཅིག་དང་གཅིག་གི་འབད་རུང་འབད་རུང་ར་མི་སྡེ་ལས་ཚོགས་འདི་ཚུ་གིས་ཕྱག་ལཱ་མཛད་དགོཔ་འདི་སེམས་ཁར་བསྐྱེད་ཞིནམ་ད་འདི་གཅིག་གཅིག་གི་ད་རེས་དུས་འདི་གི་སྟབས་བདེཝ་དང་མ་བདེཝ་འདི་ག་ཅི་ཡོདཔ་ཨིན་ན་ག་ཅི་ཡོདཔ་ཨིན་ན་ག་ཡང་ཞུ་དགོཔ་དང་བཅའ་དགོཔ་ཅིག་མིན་ནུག། ནཱ་ལས་ཕར་འབད་དེ་འབད་རུང་ཞི་བདེ་གུ་ཆ་བཞག་ཞིནམ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་འབད་རུང་འདྲ་རྒེད་འོག་ཚོགས་སྡེ་ནང་འབད་རུང་འདྲ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་མི་སེར་གྱི་ཁ་ཐུག་ལས་ཐད་ཀར་དུ་སྟབས་མ་བདེ་མི་འདི་འཐུས་འདི་ག་གིས་སོང་དགོཔ་སྨོ་ཟེར་བ་ཅིན་འགོ་འདི་ཐད་ཀར་དུ་གསུང་གྲོས་འདི་ག་ལུ་གནང་དགོཔ་སྨོ་ཟེར་བ་ཅིན་ང་བཅས་ར་གི་རྒེད་འོག་ཚོགས་སྡེ་ནང་གནང་དགོ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་ནང་མི་སེར་གྱི་སྟབས་བདེཝ་མ་བདེཝ་མི་སྡེ་ལས་ཚོགས་ལས་བརྟེན་ཏེ་སྟབས་བདེཝ་མ་བདེཝ་འདི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་འདི་ནང་གསུང་གྲོས་གནང་ཞིནམ་ད་འདི་ལས་བརྟེན་ཏེ་སྦེ་རྫོང་ཁག་ཚོགས་འདུ་ནང་ཕུལ་ཞིནམ་ད་རྫོང་ཁག་ཚོགས་འདུ་ནང་གི་གསུང་གྲོས་འདི་ལེགས་ཤོམ་སྦེ་གནང་དགོ་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་ནང་གི་ཐག་བཅད་ཚུགསཔ་ད་ཡོདཔ་འདྲཝ་ཅིག་འབད་བ་ཅིན་མི་སྡེ་ལས་ཚོགས་འདི་འདི་བཅད་ཞིནམ་ད་ག་དེམ་ཅིག་སྦེ་མི་སྡེ་ལས་ཚོགས་འདི་གི་སྟབས་བདེཝ་དང་མ་བདེཝ་འདི་རྫོང་ཁག་ཚོགས་འདུ་ལས་བཅད་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་ཡོངས་གཅིག་ལུ་ར་མི་སེར་གྱི་སྐུ་ཚབ་ཚུ་ཨིན་པས། མི་སེར་གྱི་སྐུ་ཚབ་སྦེ་བཏོན་བཞག་མི་འདི་ཚུ་གིས་གསུང་གྲོས་གནང་པར་བྱོནམ་ད་ལུ་འདི་ཚུ་ལུ་སྤྱིར་བཏང་འདི་གསུང་གྲོས་གནང་ཞིནམ་ད་ང་བཅས་ར་གི་ནཱ་ལས་ཕར་ང་བཅས་ར་གི་ཚོགས་ཁང་ནང་བཙུགས་དགོ་དེ་འབད་རུང་ཚོགས་ཁང་ནང་བཙུགས་དགོ་མི་འདི་ཁག་ཆེ་ཟེར་ཞུ་ནི་ལགས། ག་དེམ་ཅིག་སྦེ་ཚོགས་ཁང་ནང་བཙུགས་མ་དགོ་པར་འབྲེལ་བ་ཡོད་པའི་གི་ལྷན་ཁག་འབད་རུང་འདྲ་ལས་སྡེ་འབད་རུང་འདྲ་འདི་ཚུ་དང་གཅིག་ཁར་གསུང་གྲོས་ཅིག་གནངམ་ཅིག་གི་འབྲེལ་བ་ཡོད་པའི་གི་མི་ངོམ་དང་ཡིག་ཚང་དང་འདི་ཚུ་དང་གཅིག་ཁར་གསུང་གྲོས་ཡོདཔ་འདྲཝ་ཅིག་འབད་བ་ཅིན་ཁོང་དང་གཅིག་ཁར་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ཞི་བའི་མི་སྡེ་ལས་ཚོགས་ཀྱི་འགན་ཁུར་ཟེར་ཨ་ནི་གུ་གསལ་བཤད་གནང་ཡི་ལགས། ད་འདི་ནང་ལུ་ང་ར་གི་ནང་ལུ་སྐར་མ་བཞིའི་གོ་སྐབས་འདི་ཞུ་བ་ཅིན་ལགས། ཞི་བའི་མི་སྡེ་ལས་ཚོགས་ཀྱི་ཧེ་མ་གཞི་བཙུགས་འབདཝ་ད་ལུ་ཏེ་དངུལ་ཀྲམ་སྟོང་ཕྲག་50གིས་བཏུབ་པས་ལགས། གཞི་བཙུགས་འབད་ནི་དང་ཏེ་ཡུན་བརྟན་སྦེ་གནས་ནི་གི་དོན་ལུ་འཐུས་སྟོང་ཕྲག་50གིས་བཏུབ་པས། ད་རེས་འབུམ་40ལུ་ཡར་སེང་འབད་དེ་འབདཝ་ད་ལུ་ཞི་བའི་མི་སྡེ་ལས་ཚོགས་ལེ་ཤ་ཅིག་ར་ཏེ་བྲེལ་སྐྱེད་ཤོར་ཏེ་འདུག་ལགས། འདི་ལུ་ནཱ་གིས་ག་གསུང་ནི་གོ་ལགས། ལགས་བཀའ་དྲིན་ཆེ་ལགས། ད་མ་པ་སྤྱིར་བཏང་གི་ང་བཅས་ར་གི་ཞི་བའི་མི་སྡེ་ལས་ཚོགས་འདི་ཚུ་གི་བཅའ་ཁྲིམས་འདི་ག་དེ་སྦེ་བསྒྱུར་བཅོས་རྐྱབ་ཞིནམ་ད་བཅའ་ཁྲིམས་འདི་བརྩམ་པའི་གོ་ཁོང་ར་ཞི་བདེ་མི་སྡེ་ལས་ཚོགས་ཀྱི་མི་ངོམ་ཐད་རི་བ་རི་ཨིནམ་ཨིནམ་དང་མེནམ་མེནམ་ཚུ་གིས་ང་བཅས་ར་དང་གཅིག་ཁར་གསུང་གྲོས་གནང་ཡི་ཟེར་ཞུ་གེ་ལགས། ཚོགས་ཆུང་དང་གཅིག་ཁར་ཚོགས་ཆུང་དང་གཅིག་ཁར་གསུང་གྲོས་གནང་སྦེ་མ་འཐུས་འཐུསཔ་མ་བྱ་བྱཝ་སྦེ་ཁོང་ལུ་སྟབས་བདེཝ་མ་བདེཝ་འདི་ལེགས་ཤོམ་སྦེ་སེལ་ཡི་ཟེར་ཞུ་གེ་ལགས། ཨིན་རུང་ ད་རིས་ཀྱི་གོང་ཚད་འདི་ཨིན་པས། ཁོང་ར་གིས་50གུ་ལས་40ཡར་སེང་སྟེ་ད་རུང་ར་ཡར་90དོ་འདི་ཚུ་གུ་ཡར་སོངམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་མི་སྡེ་ལས་ཚུགས་ཁོང་ར་གི་ནང་འཁོད་ནང་ལས་ཀྱི་ཚོགས་ཆུང་ཅིག་ཡོད་ཟེར་ཞུ་གེ་ལགས། ཚོགས་ཐེངས་འདི་ནང་ལས་ཀྱི་ཁོང་ར་གི་འགན་ཁུར་ཡོད། འགན་ཁུར་ལས་བརྟེན་ཏེ་སྦེ་ཁོང་ར་གིས་བཟོ་བཟོཝ་མ་གཏོགས་གཞན་གྱི་ཐད་ཀར་དུ་འདི་ཚུ་འབད་བ་ཅིན་གཞུང་གི་ཁ་ཐུག་ལས་འབད་བ་ཅིན་མི་སྡེ་ལས་ཚུགས་ཀྱི་འདི་ཡར་སེང་ནི་དང་མར་སེང་ཟེར་སྦེ་རྩ་ལས་ར་མེད། ཐད་ཀར་དུ་ཁོང་ར་གི་ནང་འཁོད་ནང་གི་ཚོགས་ཆུང་དང་འཁྲིལ་ཏེ་གསུང་གྲོས་ཅིག་གནང་གནངམ་འོང་ཟེར་གྱི་རེ་ཅིག་ཨིན་ལགས། བཀའ་དྲིན་ཆེ། ད་ཨ་ནི་ཚོགས་ཆུང་གི་སྐོར་ལས་ནཱ་གིས་གསུངས་དེ་ལགས། ཚོགས་ཆུང་འདི་འདུག་ལགས། ཚོགས་ཆུང་གི་གྲོས་བསྡུར་འབད་ས་གི་ས་གོ་ཅིག་འདུག་པ་ལགས། ནེཊ་ཝརཀ་ལགས། གྲོས་བསྟུན་འབད་ས་བསྟུན་གྲོས་རྐྱབ་ས་འདི་གཞུང་གི་ཁ་ཐུག་ལས་ད་ཨ་ནི་བསྟུན་གྲོས་རྐྱབ་ས་འདི་མེདཔ་སྦེ་བཟོ་བའི་གནས་སྟངས་ཅིག་ཡར་སོང་འདུག་པ་ལགས། ཡར་སོངམ་ལས་བརྟེན་ཏེ་གིས་སྦེ་ད་ཨ་ནི་ད་རེས་ཚོགས་ཆུང་འདི་ཚུ་གིས་ཁོང་བསྟུན་གྲོས་རྐྱབ་ས་གི་ས་གོ་མིན་འདུག་ཟེར་ཞི་བའི་མི་སྡེ་ལས་ཚོགས་འདི་བཞག་ནུག། དེ་འབདཝ་ད་ལུ་CSON ཟེར་མི་ཅིག་འདུག་པ་ལགས། ནེཊ་ཝརཀ་ལགས། བསྟུན་གྲོས་རྐྱབ་ས་ས་གོ་འདི་ཆ་མེད་བཏང་དཔ་ལས་བརྟེན་ཏེ་གིས་སྦེ་ཁོང་ལུ་སྟབས་མ་བདེ་བའི་ལོ་རྒྱུས་ལེ་ཤ་ར་བཤད་ནི་འདུག། དེ་ལུ་ག་གསུང་ནི་གོ་ལགས། ལགས། མ་པ་ནེཊ་ཝརཀ་འདི་ཚུ་ནང་གི་སེལ་ནི་གི་སྟབས་བདེཝ་མ་འདུག་བྱུང་བྱུངམ་གི་ལོ་རྒྱུས་ཨིན་པས། ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་གོང་ལུ་ཞུ་དོ་བཟུམ་ཅིག་སྦེ་ཨིན། ཐད་ཀར་དུ་གཞི་འདི་ག་ཅི་སྦེ་བཞག་དགོཔ་སྨོ་ཟེར་བ་ཅིན་བཅའ་ཁྲིམས་འདི་ལུ་བཞག་དགོ་ཟེར་ཞུ་ནི་ལགས། བཅའ་ཁྲིམས་འདི་ནང་ར་ཨིནམ་ཨིནམ་དང་མེནམ་མེན་གྱི་སྟབས་བདེཝ་མ་འདུག་གི་སེལ་ཚུགས་ཀྱི་ལམ་ལུགས་ཅིག། ཁོང་རའི་མི་སྡེ་ལས་ཚོགས་ཀྱི་ལྷན་ཁག་འདི་ནང་གི་ནང་འཁོད་ནང་ར་ཁོང་རའི་གི་བོཌ་ཅིག་ཡོད་ཟེར་ཞུ་གེ་ལགས། བོཌ་ཅིག། ཨ་ནི་བོཌ་ནང་གསུང་གྲོས་གནང་ཞིནམ་ད་ཐག་འདི་ག་ཡོད་ཨ་ནཱ་བཅད་དགོ་ཟེར་ཞུ་ནི་ལགས། ཨ་ནི་གི་བོཌ་ནང་ཐག་མང་ཤོས་ཅིག་བཅད་མི་གི་ལུགས་སྲོལ་འདི་ནང་ལུ་ང་བཅས་ར་གི་བཅའ་ཁྲིམས་འདི་བསྒྱུར་བཅོས་རྐྱབ་པའི་གི་སྐབས་ལུ་ག་འཛུལ་དགོཔ་ཨིན་ན་གུ་འཛུལ་དགོཔ་ཨིན་ན་མི་ངོམ་ཡར་མགུ་ལས་ཕར་གྱི་མི་འདི་རྐྱངམ་ཅིག་མེན་པར་མཇུག་གི་བར་ན་དང་འོག་ལས་མར་གྱི་ཡོད་མི་གི་མི་སྡེ་ལས་ཚོགས་མ་འདྲཝ་མ་འདྲཝ་ཡོད་མི་ཚུ་གིས་མ་འདྲཝ་མ་འདྲཝ་གི་ཚུ་ག་ར་བོཌ་ནང་གི་ཐག་བཅད་མི་གི་གྲངས་སུ་བཙུགས་ཡི་ཟེར་ཞུ་གེ་ལགས། ཏེ་ཐད་རི་བ་རི་མ་བཏུབ་དང་མ་བཅུག་ཐད་ཀར་དུ་ཐོན་སོངམ་འདྲཝ་ཅིག་འབད་བ་ཅིན་ཁོ་རའི་མི་སྡེ་ལས་ཚོགས་ཀྱི་བོཌ་སྦོམ་ཤོས་འདི་ར་གསུང་གྲོས་གནང་དགོ་ཟེར་ཞུ་ནི་ལགས། འདི་ནང་བཅའ་ཁྲིམས་ལས་བསྒྱུར་བཅོས་དང་བཅའ་ཁྲིམས་ལས་བཏུབ་མ་བཏུབ་ཐོན་སོངམ་འདྲཝ་ཅིག་འབད་བ་ཅིན་ཨ་ནི་འབད་བ་ཅིན་ག་དེ་སྦེ་འབད་དགོ་ཟེར་བཅའ་ཁྲིམས་བསྒྱུར་བཅོས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཁང་ནང་བཙུགས་ཞིནམ་ད་བསྒྱུར་བཅོས་རྐྱབ་དགོཔ་མས། ཐད་ཀར་དུ་འདི་ནང་གི་འབད་བ་ཅིན་ང་བཅས་ར་གི་མི་སྡེ་ལས་ཚོགས་ཁོང་རའི་གི་ཁ་ཐུག་ལས་ར་ཏེ་བཏུབ་མ་བཏུབ་འདི་ག་ར་ཁོང་ར་གིས་ར་སེལ་དགོ་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཞི་བའི་མི་སྡེ་ལས་ཚོགས་ཡོངས་བསྡོམས་འདི་54འདུག་ལགས། དེ་ནང་ལས་ད་ལྟོ་ཐད་ཀར་སྦེ་ལཱ་འབད་དེ་སྦེ་ཡོད་མི་འདི་47ར་མས་ལགས། ད་ཨ་ནི་འབདཝ་ད་ལུ་ལཱ་འབད་དེ་ཡོད་མི་འདི་ཚུ་ཡང་མང་ཤོས་ཅིག་ར་ཡིག་ཚང་འདི་སོ་སོ་སྦེ་བཙུགས་ད་པས། དེ་འབདཝ་ད་ལཱ་འབད་ཐངས་འདི་གཅིག་སྦེ་འགྱོ་བའི་གནས་སྟངས་ལེ་ཤ་ཅིག་ར་ཤར་ཏེ་འདུག་ལགས། ད་ཨ་ནི་ལག་ཁྱེར་འདི་ཚུ་གནང་བའི་སྐབས་སུ་ལུ་ལེགས་ཤོམ་སྦེ་དབྱེ་ཞིབ་མ་བྱས་པར་ཞིནམ་ལས་མིང་སོ་སོ་སྦེ་ད་ལཱ་གཅིག་ལཱ་ཅོག་ར་འཐདཔ་སྦེ་འབད་དེ་འབད་རུང་ཏེ་ལག་ཁྱེར་འདི་ཚུ་ག་ཞུ་བ་འབད་མི་ལུ་གནང་ད་པའི་གི་ཏེ་ད་རྒྱུ་མཚན་བཟུམ་ཅིག་སྦེ་འགྱོ་ནི་མས་ལགས། དེ་ཅིག་གསུང་གནང་ཤིག་ལགས། ལགས། མ་པ་གོང་ལུ་ཞུ་དོ་བཟུམ་ཅིག་ཨིན་ལགས། འདི་ཚུ་སྤྱིར་བཏང་གི་མི་སྡེ་ལས་ཚོགས་ཁོ་ར་ནང་གི་སྟབས་བདེཝ་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་ང་བཅས་ར་སྤྱིར་བཏང་གི་གཡུས་སྒོ་ཅིག་ནང་གི་གསུང་གྲོས་མཛད་དོ་བཟུམ་ཅིག་ཨིན་ལགས། འདི་ནང་གི་ཁོང་ར་མང་ཤོས་ཅིག་གིས་ལ་ལུ་གིས་སྟབས་བདེཝ་མ་བདེཝ་བཅའ་ཁྲིམས་དང་འཁྲིལཝ་ད་གི་སྟབས་བདེཝ་མ་བདེཝ་འདི་དང་མ་འཁྲིལ་གྱི་རང་དོན་རྐྱངམ་ཅིག་ལུ་ཕན་པའི་གི་ཕྱག་ལཱ་ལེ་ཤ་མཛད་དེ་ཡོད་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་མང་ཤོས་ཅིག་གིས་སྟབས་བདེཝ་དང་མ་བདེཝ་སེལ་ཚུགས་ཀྱི་གོ་ཁ་ཏུ་ལྷོདཔ་ད་ལུ་རང་དོན་རྐྱངམ་ཅིག་གིས་འགྱོ་མ་བཏུབ་དང་བཅའ་མ་བཏུབ་སྦེ་ཨ་ནེ་སྦེ་ཐོན་ནི་ཡོད་ཟེར་ཞུ་གེ་ལགས། ཨིན་རུང་ཐད་ཀར་དུ་མ་བཏུབ་དང་མ་བཅའཝ་ཅིག་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་གཞི་འདི་ལོག་ཤུལ་ལས་གཞུང་ལུ་འབད་བ་ཅིན་ཐད་ཀར་དུ་འདི་ནང་གི་བོཌ་གི་ཅེར་འདི་ག་གིས་ཕྱག་ལཱ་མཛད་དོ་ག་ཟེར་བ་ཅིན་མང་ཤོས་ཅིག་ང་བཅས་ནང་སྲིད་ཀྱི་བློན་པོ་གིས་ཕྱག་ལཱ་མཛད་དོ་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གཞི་འདི་གུ་གཞི་བཞག་ཞིནམ་ད་ནཱ་ལས་ཕར་གྱི་ལོག་ཤུལ་སེལ་ནི་དང་བཅའ་ནི་ཡོདཔ་འདྲཝ་ཅིག་འབད་བ་ཅིན་ཕྱག་ལཱ་དབང་ཚད་དུ་གི་གསུང་གྲོས་གནང་སྟེ་ར་མཛད་དགོ་ཟེར་ཞུ་ནི་ལགས། ལགས། ད་དེ་ནང་ལུ་སྐར་མ་6གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ང་བཅས་མི་སྡེ་ལས་ཚོགས་ཟེར་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ང་བཅས་ད་དམངས་གཙོ་གི་མི་སྡེ་ནང་ལུ་བཟུམ་ཅིག་འབད་བ་ཅིན་ག་ར་ལཱ་འགན་ཁུར་འདི་ཏེ་གཞུང་ལུ་བཀལ་ཏེ་གི་སྦེ་འབད་མི་ཚུགས་ཟེར་ཞུ་ནི། ཏེ་ཨ་ནི་མི་སེར་སོ་སོ་ལུ་ཏེ་སྡེ་ཚན་སྡེ་ཚན་བཟོ་སྟེ་གི་སྦེ་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་མི་སྡེ་ལས་ཚོགས་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་ཁས་བླངས་ནང་བཟུམ་ཅིག་འབད་དེ་འབད་རུང་མི་སྡེ་ལས་ཚོགས་དང་གཅིག་ཁར་ལུ་གནམ་མེད་ས་མེད་འབྲེལ་བ་འཐབ་ཞིནམ་ད་ལུ་ཁོང་གི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་ཤེས་རིག་ནང་བཟུམ་ཅིག་འབད་དེ་འབད་རུང་མི་སྡེ་ལས་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ར་གི་ཕ་མ་གིས་བྱིན་མི་གི་ཡོན་ཏན་ཟེར་མི་ཚུ་ཏེ་ད་རེས་ནངས་པ་གི་གནས་སྟངས་ནང་ལུ་ལྷོད་པའི་སྒང་ལས་འདི་ཨ་ནི་ཚུ་ལས་ཚོགས་སོ་སོ་སྦེ་ར་བཙུགས་ཏེ་གི་སྦེ་སྟོན་དགོ་པའི་གི་ཏེ་གདོང་ཁ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་ཁས་བླངས་ནང་འདི་ཚུ་ག་ར་མ་བཏུབ་བཏུབ་སྦེ་ཚུད་དེ་གི་སྦེ་ཡོད། ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་མི་སྡེ་ལས་ཚོགས་འདི་ཚུ་ལུ་སྟབས་བདེཝ་མ་བདེཝ་ཡོད་པའི་གི་ལོ་རྒྱུས་ཅིག་འདུག། ཨ་ནི་སྦེ་མཐོངམ་མས། ཏེ་ནཱ་གིས་ཏེ་གཞུང་སྦེ་བཞུགས་པའི་གི་ནམ་དུས་ལུ་འབད་བ་ཅིན་ཏེ་མི་སྡེ་ལས་ཚོགས་འདི་ཚུ་ཏེ་གསརཔ་ཐེབས་ཤེས་རིག་དང་འབྲེལ་བ་ཡོད་མི་གི་འདི་ཚུ་ག་དེམ་ཅིག་བཙུགས་ཅི་ག། འདི་གི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། གཞུང་སྦེ་འབད་བའི་གི་སྐབས་སུ་ལུ་ཏེ་སེམས་ཁར་བཞག་དགོཔ་འདི་ག་ཅི་ཡོདཔ་ཨིན་ན། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ད་མ་པ་སྤྱིར་བཏང་གི་ཁོང་གི་སྟབས་བདེཝ་མ་བདེཝ་སེལ་ནི་གི་ལཱ་འདི་གུ་ཨིན་པས་ཟེར་ཞུ་གེ་ལགས། ང་ར་གིས་གོང་ལུ་ཞུ་དོ་བཟུམ་ཅིག་སྦེ་ཨིན། མི་སྡེ་ལས་ཚོགས་འདི་མང་ཉུང་ག་དེམ་ཅིག་ཡོདཔ་ཨིན་ན། ཐད་ཀར་དུ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ག་ཡང་པ་གིས་མ་ཤེསཔ་དང་མ་མཐོངམ་ཅིག་མེད་ཟེར་ཞུ་གེ་ལགས། སྤྱིར་བཏང་གི་བཅའ་ཁྲིམས་འདི་ཨིན། རྩ་བ་ར་བཅའ་ཁྲིམས་འདི་བསྒྱུར་བཅོས་རྐྱབ་མ་ཚུགས་པར་གྱི་ལོ་ངོ་མང་ཉུང་ཟེར་ཅིག་ཡར་སོང་ནུག་ལགས། དེ་འབདཝ་ལས་བརྟེན་ཏེ་མི་སྡེ་ལས་ཚོགས་ཁོང་ར་དང་གཅིག་ཁར་ལས་ སྟབས་བདེཝ་མ་བདེ་འདི་བཅའ་ཁྲིམས་འདི་བསྒྱུར་བཅོས་རྐྱབ་པའི་སྒོ་འབད་བ་ཅིན་མི་ངོམ་ཡོདཔ་མང་ཤོས་ཐེངས་པོ་ཅིག་ནང་ར་གི་ཞལ་འཛོམས་འདི་བྱོན་པའི་སྒོ་ར་ང་བཅས་ར་40་50་སྦེ་གཅིག་ཁར་འཛོམས་ཞིནམ་ད་ཏེ་ཨ་ནི་སྦེ་རྐྱབ་རྐྱབ་པའི་གི་ལཱ་ཅིག་ཨིན་ཟེར་ཞུ་གེ་ལགས། མི་སྡེ་ལས་ཚོགས་ཀྱི་ཁོང་རའི་གི་མཐོ་ཤོས་ཀྱི་བོརཌ་འདི་ཚུ་ནང་མི་ངོམ་ག་ག་བཙུགས་དགོཔ་ཨིན་ན་གུ་གུ་བཙུགས་དགོཔ་ཨིན་ན་ག་ར་འདི་ཚུ་མ་འཐུས་འཐུསཔ་མ་རྐྱབ་རྐྱབ་སྦེ་མི་དཔེར་ན་འབད་བ་ཅིན་ང་བཅས་ར་གི་དམག་མི་ནང་བཟུམ་ཅིག་མེན་པས། དམག་མི་ནང་འབད་བ་ཅིན་འགོ་དཔོན་འདི་རྐྱངམ་ཅིག་གིས་མེན་པས། ང་བཅས་ར་གི་མ་ལས་བཅུ་མ་དང་འགོ་པ་དཔལ་རྒྱབ་བཟུམ་ཅིག་བཙུགས་ཏེ་སྦེ་ང་བཅས་ར་གི་ཨ་ནི་བཟུམ་མའི་གི་ལོ་རྒྱུས་བཟུམ་སྦེ་ང་བཅས་ར་གི་ད་རེས་ཀྱི་མི་སྡེ་ལས་ཚོགས་ཀྱི་འདི་ཚུ་གི་བོརཌ་ནང་ཐག་བཅད་མི་ནི་ག་ཨིན་ན་ཐད་ཀར་དུ་གསུང་གྲོས་འདི་གནངམ་ད་ཕྱག་རྐྱབ་ད་ལུ་མི་ངོམ་ཚངམ་དང་མ་ཚངམ་ག་དེ་སྦེ་ཡོདཔ་ཨིན་ན། ལྟག་དང་འོག་གི་མི་ངོམ་འདི་ཚུ་གིས་ག་གིས་ག་དེ་སྦེ་བཙུགསཔ་ཨིན་ན་ཐད་ཀར་དུ་ང་གོང་ལུ་ཞུ་དོ་བཟུམ་ཅིག་སྦེ་ཨིན། བོརཌ་འདི་ཚུ་ནང་ཐག་བཅད་མི་གི་ལཱ་ནང་མང་ཤོས་ཅིག་གིས་སྔོན་གོང་ལུ་འབད་བ་ཅིན་འོག་ལས་མར་གྱི་མི་མང་ཤོས་ཅིག་གིས་ཡང་མི་ཚུགས་པས་ཟེར་ཞུ་གེ་ལགས། འདི་ཚུ་ནང་ག་ཡི་མི་ག་ར་གོ་ས་ལས་ཀྱི་ག་ར་འདྲན་འདྲ་སྦེ་ཡོད་དེ་བཟོ་བཙུགས་ཞིནམ་ལས་ཐག་བཅད་དེ་གིས་བཏུབ་དང་མ་བཏུབ་ཐུག་ཐུག་ཅིག་ཡོད་པ་ཅིན་ཐག་དེ་གིས་འབད་བ་ཅིན་བོརཌ་གིས་ར་བཅད་གཏང་དགོ་ཟེར་ཞུ་ནི་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་དྲི་བ་འདི་འབད་བ་ཅིན་ང་ར་བརྡ་བརྒྱུད་ནང་ལས་ཚ་ཚ་འབད་ནི་ཅིག་གིས་བརྡ་བརྒྱུད་ལས་ཚོགས་ཀྱི་མི་སྡེ་གི་ཞི་བའི་མི་སྡེ་ནང་ལུ་ཅིག་བརྡ་བརྒྱུད་ལས་ཚོགས་འདི་ཚུདཔ་ཨིན་ལགས། ཇེབ་ཟེར་སླབ་ཨིན་ལགས། Journalist Association of Bhutan། ཏེ་ང་ཡང་ཁོང་གི་མེམ་བར་ཅིག་སྦེ་ཁ་ཙ་ཁ་ཉིནམ་ཚུན་ཚོད་སྡོད་ཡི་ཟེར་ཞུ་ནི་ལགས། ད་ད་ལྟོ་ཁོང་གི་ཐད་ཀར་དུ་དཀའ་ངལ་འདི་ག་ཅི་བྱུངམ་མས་ཟེར་བ་ཅིན་ཁོང་གིས་མ་དངུལ་གྱི་རྒྱབ་སྐྱོར་མ་ཐོབ་པའི་གི་དཀའ་ངལ་སྦོམ་སྦེ་བྱུངམ་མས་ཟེར་ཨིན་པས་ལགས། ཏེ་མ་དངུལ་གྱི་གོ་སྐབས་མ་ཐོབ་ད་ལུ་ང་བཅས་བརྡ་བརྒྱུད་པ་འདི་ཚུ་ལུ་ཁོང་གི་རིག་རྩལ་འདི་ཚུ་ཡར་དྲག་བཏང་ནི་ནང་ལུ་ཕན་ཐོགས་མི་ཚུགས་པས་ཟེར་ཨིན་པས་ལགས། ད་ནཱ་གི་ཁ་ཐུག་ལས་འབད་བ་ཅིན་ག་དེམ་ཅིག་སྦེ་ལོག་སྟེ་ར་གཞུང་སྒྲུབ་ཅིག་སྒྲུབ་ཅིག་འབད་བ་ཅིན་ག་དེ་སྦེ་ཕན་ཐོགས་ནི་ཕན་ཐོགས་ཚུགསཔ་བཟོ་ནི་ཨིན་ན་མ་དངུལ་གྱི་རྒྱབ་སྐྱོར་འདི་ཚུ་ག་དེ་སྦེ་འཚོལ་ཐབས་བཟོ་ནི་ཨིན་ན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། མ་དངུལ་གྱི་རྒྱབ་སྐྱོར་འདི་གིས་ག་ལས་ཐོབ་དགོཔ་ཨིན་ན་གུ་ལས་ཐོབ་དགོཔ་ཨིན་ན། རང་གི་ཐད་ཀར་དུ་མི་སྡེ་ལས་ཚོགས་ཁོང་རའི་གི་ངང་ཐུག་ལས་ཀྱི་ཁོང་རའི་གི་ནང་འཁོད་ནང་གི་མ་དངུལ་འདི་ཚུ་གིས་ཕྱིའི་རྒྱལ་ཁབ་ནང་ལས་ཀྱི་ག་དེ་སྦེ་བཟོ་ནི་ན། ནང་འཁོད་ནང་རང་རང་སོ་གི་ལོ་ལྟར་གྱི་ཏེ་ད་ང་བཅས་རའི་གི་སར་ཊི་ཕི་ཀེཊ་འདི་ཚུ་ཨིན་པས། རང་གི་འདི་ཚུ་གི་ལེན་ཞིནམ་ན་ག་ལུ་བཞག་ནི་ན་གུ་ལུ་བཞག་ནི་ན། སྟབས་བདེཝ་མ་བདེཝ་མང་ཤོས་ཅིག་ར་ང་བཅས་རའི་གི་ནང་འཁོད་ཀྱི་མ་དངུལ་འདི་བདག་འཛིན་འབད་ནི་ལས་ཀྱི་གསུང་གྲོས་གནང་མི་གུ་སྦོམ་སྦེ་ར་བྱུང་ཡི་ཟེར་ཞུ་གེ་ལགས། དེ་ཨིན་རུང་མེན་རུང་ཐད་ཀར་དུ་ཐག་འདི་ག་གིས་བཅད་ནི་སྨོ་ཟེར་ང་མ་པ་ཐད་ཀར་དུ་འདི་ཞུ་མི་འདི་འདི་ཅིག་ཨིན། མ་དངུལ་གྱི་སྟབས་བདེཝ་དང་མ་བདེཝ་དེ་ལས་གཞུང་གི་ངང་ཐུག་ལས་ག་དེ་སྦེ་སྤྲོད་དགོཔ་ཨིན་ན་གུ་དེ་སྦེ་སྤྲོད་དགོཔ་ཨིན་ན། འདི་ཚུ་གསུང་གྲོས་གནང་སྟེ་ར་མཛད་མཛདཔ་དང་ཅ་ཅོ་ཅིག་ཨིན་ཟེར་ཞུ་གེ་ལགས། ག་དེམ་ཅིག་སྦེ་སྟབས་བདེཝ་དང་མ་བདེཝ་ཐོན་ཏེ་སྦེ་ང་བཅས་རའི་གཞུང་གི་ངང་ཐུག་ལས་སྤྲོད་དགོཔ་དང་བཅའ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ལོག་ཤུལ་ལས་བོརཌ་གི་ངང་ཐུག་ལས་ཀྱི་ང་བཅས་རའི་གི་ཁྲི་འཛིན་འདི་ག་སྨོ་ཟེར་བ་ཅིན་བོརཌ་ནང་གི་ལོ་རྒྱུས་འདི་ཚུ་སླབ་ཐོག་གི་ཁྲི་འཛིན་ག་སྨོ་ཟེར་བ་ཅིན་གཅིག་ང་བཅས་རའི་གི་ནང་སྲིད་བློན་པོ་སྦེ་ཞུ་ཡི། ནང་སྲིད་བློན་པོ་ལུ་ཞུ་ཞིནམ་ལས་སྟབས་བདེཝ་མ་བདེཝ་གཞུང་གི་ངང་ཐུག་ལས་ཚོགས་ཁང་ནང་ར་མ་བཙུགས་པར་གཞུང་གི་ངང་ཐུག་ལས་སེལ་སོངམ་འདྲཝ་ཅིག་འབད་བ་ཅིན་བོརཌ་གི་ངང་ཐུག་ལས་ར་ཀ་མི་ཊི་གི་ཁྲི་འཛིན་ལུ་སྤྲོད་ཞིནམ་ལས་ཁྲི་འཛིན་གྱིས་སྦེ་སེལ་གནང་འོང་ཟེར་ཞུ་ནི་ལགས། ག་དེམ་ཅིག་སྦེ་ཐོན་ཏེ་ཡོདཔ་དང་སྟབས་བདེཝ་དང་མ་བདེཝ་ཐོན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་གཞུང་ག་དེམ་ཅིག་སྦེ་སྐྱོང་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་ར་ང་བཅས་ར་གི་གསུང་གྲོས་ལོག་ཤུལ་ལས་ཀྱི་གནང་སྟེ་ཕྱག་ཞུ་འོང་ཟེར་ཞུ་གེ། གཞན་གྱི་ཡོད་ག་ལགས་དྲི་བ་ལགས། ཞི་བའི་མི་སྡེ་ལས་ཚོགས་ཀྱི་འགན་ཁུར་གསུང་གནང་ལགས། གོ་སྐབས་ལེན་མི་མེད་པ་ཅིན་ང་ར་གིས་ལན་བཏབ་གེ་ཟེར་ཞུ་ནི་ལགས། ད་ཞི་བའི་མི་སྡེ་ལས་ཚོགས་ལ་ལུ་ཅིག་ནང་ལུ་ཁོང་ར་གི་པྲོ་ཌགསི་ཟེར་འདུག་ལགས། ཕར་ད་བཙོང་ནི་གི་ཐབས་ལམ་དེ་ལས་མ་དངུལ་བཟོ་ནི་གི་ཐབས་ལམ་འདུག་པ་ལགས། ད་ང་བཅས་བརྡ་བརྒྱུད་པ་གི་སྡེ་ཚན་ནང་ལུ་ལས་ཚོགས་ནང་ལུ་བཟུམ་ཅིག་འབད་བ་ཅིན་ཕར་ད་བཙོང་ནི་ག་ནི་མེད་ལགས། དེ་མ་ཚད་གནས་ཚུལ་འདི་བསྡུ་ལེན་འབད་ཕར་ད་བཀྲམ་པའི་སྒང་ལས་མི་མ་དགའཝ་བཟོ་ནི་རྐྱངམ་ཅིག་ལགས། ད་ཨ་ནི་འབད་དེ་ཟེར་ཐེར་བ་རི་སྦེ་བློ་སླབ་མི་འདི་ཚུ་ལུ་མི་དགའ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མ་དངུལ་གྱི་རྒྱབ་སྐྱོར་མ་ཐོབ་མི་གི་དཀའ་ངལ་འདི་ཡང་དེ་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་ལགས། གཅིག་འདི་རྒྱལ་ཁབ་ཆུང་ནི་འདི་གིས་རྒྱབ་སྐྱོར་ལེ་ཤ་མ་ཐོབ་པའི་དཀའ་ངལ་ཡོད་ཟེར་དེ་སྦེ་ཞུཝ་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཅིག་གི་གདོང་ལེན་བྱུང་མི་འདི་ལུ་ནཱ་བུ་གི་ཁ་ཐུག་ལས་སེལ་ཐབས་ཅིག་ག་དེ་སྦེ་སྒྲིག་ཅི་གོ་ཟེར་ཞུ་ནི་ལགས། ད་སེལ་ཐབས་འདི་གནམ་མེད་ས་མེད་ང་གོང་ལུ་ཞུ་དོ་བཟུམ་ཅིག་ཨིན། སྟབས་བདེཝ་མ་བདེ་འདི་ཧ་ཅིག་གོ་ར་གོ་དགོ་ཟེར། སྟབས་བདེཝ་མ་བདེ་བའི་ཧ་འདི་གོ་ཞིནམ་ལས་སེལ་ཐབས་འདི་གུ་ལྷོད་ཞིནམ་ད་ཐད་ཀར་དུ་དོམ་ཅིག་ལུ་ཁོང་རའི་གི་ནང་ལུ་བཅའ་ཁྲིམས་དང་འཁྲིལ་ཞིནམ་ད་གསུང་གྲོས་ག་དེ་སྦེ་གནང་ན་གུ་དེ་སྦེ་གནང་ན་ག་དང་ཅིག་ཁར་གནང་ན། སྟབས་མ་བདེ་གི་ལས་ང་བཅས་ར་གི་ཕྱག་ལཱ་མཛད་མི་གིས་མ་འདྲཝ་མ་འདྲཝ་ལེ་ཤ་སྦེ་འདུག། ཁོང་ར་ཁོང་ར་གི་ལ་ལུ་གིས་ག་ཅི་གསུངམ་སྨོ་ཟེར་བ་ཅིན་ལ་ལུ་གིས་ང་བཅས་ཀྱི་ཨ་ནཱ་གི་ད་ལཱ་ཨ་ནི་བཟུམ་མའི་གི་ཕྱག་ལཱ་མཛད་མི་ཚུ་གིས་འབད་བ་ཅིན་ང་བཅས་ར་ ད་དུས་ཚོད་ཚང་སོ་འདུག་སྨོ་ལགས། ཨ་ནི་འབདཝ་ད་ལུ་ད་སྟབས་མ་བདེ་མི་འདི་བདེཝ་བཟོ་ནི་འདི་ཧེ་མ་ག་དེམ་ཅིག་སྦེ་ཤུལ་ལས་གཞུང་སྐྱོང་ཐོབ་ཆོག་འགྱོ་བ་ཅིན་ང་ལུ་གོ་སྐབས་ཕུལ་གེ་ཞུ་ནི་ལགས། ད་ང་རའི་ཁ་ཐུག་ལས་ནཱ་ལས་མར་ལུ་སྐར་མ་3་གྱི་རིང་ལུ་མཇུག་བསྡུ་ནི་གི་གོ་སྐབས་ག་ར་ལུ་ཅོག་ར་འཐདཔ་སྦེ་ཕུལ་ནི། ད་མར་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཀྱིས་སྐར་མ་3་གྱི་མཇུག་བསྡུ་ནི་གི་གོ་སྐབས་འདི་བཞེས་གནང་ལགས། ད་མཇུག་ར་ང་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་འཛུལ་ཞུགས་འབད་དགོ་པའི་གི་དམིགས་གཏད་གཙོ་བོ་ར་མི་སེར་དམངས་གཙོ་ཚོགས་པའི་གི་ཚོགས་པ་འདི་ནང་ལུ་གཙོ་འཛིན་གྱིས་གཙོས་པའི་གི་འདེམས་ངོ་ག་ར་འཇོན་ཐང་ཅན་མཁས་རིག་ཅན་དམ་ཚིག་ཅན་ཙང་ཙ་ར་ཙང་ཙ་ར་ཡོད་པ་གིས་མ་ཚད་གཙོ་འཛིན་ཁོ་ར་གི་དབང་དུ་བཏང་སྟེ་གི་ཞུ་ར་ཅིག་འབད་བ་ཅིན་དང་པ་རྒྱལ་སྤྱིའི་གནས་སྟངས་ལུ་གཟིགས་ཏེ་བལྟ་བ་ཅིན་འཛམ་བུ་གླིང་ནང་ལུ་ཁྱད་དུ་འཕགས་པའི་གི་དབུ་ཁྲིདཔ་དྲག་ཤོས་ཀྱི་རྟགས་མ་ཐོབ་པ་གིས་མ་ཚད་མཛད་རྣམ་ལུ་མཇལ་ཏེ་བལྟ་འབད་བ་ཅིན་གཙོ་འཛིན་ཁོ་ར་དུས་དང་རྣམ་པར་ཀུན་ཏུ་སྤྱི་ལོ་2018ཀྱི་ལོ་ལུ་བཙག་འཐུ་ཕམ་སྟེ་གི་ར་འབད་དེ་འབད་ས་ཅིག་རུང་དུས་དང་རྣམ་པར་ཀུན་ཏུ་སྤྱི་ཚོགས་སྦུག་ལུ་ང་བཅས་ར་ཐ་དམ་ཚིག་དང་ལས་རྒྱུ་འབྲས་བཀལ་ཞིནམ་ལས་རྩ་བ་གསུམ་ལུ་ཕྱག་ཕྱི་ག་དེ་དྲག་དྲག་ཞུ་ས་ལུ་མཇལ་འབདཝ་ད་ལུ་ང་ར་ཡང་ཚོགས་པ་འདིའི་འདེམས་ངོ་སྦེ་འཛུལ་ཞུགས་འབད་དམ་བཟུམ་ཅིག་འབད་བ་ཅིན་གཞུང་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་བྱ་བ་ཚུ་སྒྲུབ་པའི་གི་སྐབས་སུ་ལུ་མི་འཛོལ་ནི་མས་ཟེར་མནོ་སྟེ་གི་ཚོགས་པ་འདིའི་འདེམས་ངོ་སྦེ་འཛུལ་ཞུགས་འབད་ཡི་ཟེར་ཞུ་གེ། ད་རེས་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ་གནང་མི་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཟིགས་པར་བྱོན་གནང་མི་ཉིན་ཧ་པའི་གི་ཕམ་སྤུན་ཆ་གཉེན་ཉེཝ་ལྟ་ལྟོ་ཚང་འདི་གིས་མ་ཚད་རྒྱལ་ཁབ་ཕྱི་ནང་མེད་པ་ལས་རྒྱང་མཐོང་དངོས་མཐོང་གཟིགས་བཞུགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལྷག་པར་དུ་དབྱིན་ཟླ་འདིའི་དབྱིན་ཚེས་30ལུ་ང་བཅས་ར་བཙག་འཐུ་གི་ཉིནམ་འབདཝ་ལུ་བརྟེན་ཏེ་གི་མི་དབང་མངའ་བདག་རིན་པོ་ཆེ་མཆོག་གི་གསེར་ཁྲི་རྩ་བ་ལས་རང་རང་སོ་སོ་མི་རེ་རེ་བཞིན་དུ་ལུ་ཚོགས་རྒྱན་བཙུགས་ནི་ཡོད་པའི་གི་རིན་ཆེན་ནོར་བུ་དང་འདྲ་བའི་གི་ཚོགས་རྒྱན་ཕུད་རྡོག་རེ་རེ་གནང་སྟེ་ཡོད་མི་འདི་ཆུད་ཟོས་འཕྲོ་བརླག་བཏང་མ་བཏང་པར་ཚོགས་རྒྱན་གྱི་ཉིནམ་ལུ་ཚོགས་རྒྱན་བཙུགས་པར་བྱོན་གནང་ཟེར་བའི་གི་ཞུ་བ་ཕུལ་གེ་ལགས། ད་ང་བཅས་ར་ཧ་པའི་གི་ཆུང་དུས་ཀྱི་བྱིན་རླབས་ལས་བརྟེན་ཏེ་གི་འདེམས་ངོ་ལྔ་ཆ་ར་ང་ཡི་མཁས་དྲགས་ལྕོགས་གྲུབ་ཅན་འཇོན་ཐང་ཅན་ཙང་ཙ་ར་བྱོན་ཐོན་ཚུགས་མི་འདི་ང་བཅས་ར་ཧ་པའི་ཆུང་དུས་ཀྱི་བཀའ་དྲིན་ལས་འབདཝ་ལས་བརྟེན་ཏེ་གི་ཧ་པའི་ཆུང་དུས་ལུ་ཡང་ཧི་དང་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གི་གཞོན་འདེམས་ངོ་བཞི་གིས་གདོང་ཁ་ལུ་ཐོན་ཏེ་གི་བཅའ་མར་གཏོགས་གནང་མི་འདི་ལུ་ང་ར་གི་ཁ་ཐུག་ལས་ཧི་དང་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཆུང་ཀུ་འདི་ནང་ལུ་ཚོགས་པ་ལྔ་གཙོ་འཛིན་གྱིས་གཙོས་པའི་གི་འདེམས་ངོ་ག་ར་སྒྲིང་སྒྲིང་ཁ་བ་ཅན་ང་བཅས་ར་གཞུང་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ནི་གི་མནོ་བསམ་དང་ལྡན་པའི་གི་སྐྱིད་པོ་ཙང་ཙ་ར་འབདཝ་ལས་བརྟེན་ཏེ་གི་མི་སེར་ཡོངས་ཀྱི་ཐུགས་ཁ་ལུ་ག་གདམ་འཐུ་རྐྱབ་པ་ཅིན་དྲག་ག་ཟེར་མནོ་བའི་གི་ཐེ་ཚོམ་ཚུ་ཆགས་སྲིདཔ་ལས་བརྟེན་ཏེ་གི་ད་དཔལ་ལྡན་འབྲུག་པའི་གི་བཀའ་ཟུར་དམ་ཅན་ཚུ་དང་ལྷག་པར་དུ་ཉིན་ཧ་པའི་གི་དགྲ་ལྷ་ཆུང་དུས་ཁྱོད་ར་གིས་ཐོག་མ་མེད་པའི་མངོན་ཤེས་ཀྱིས་གཟིགས་ཞིནམ་ད་ལུ་སྤྱི་ལོ་2024ལས་འགོ་བཙུགས་ཏེ་གི་སྤྱི་ལོ་2028ཀྱི་བར་ན་ཚུན་ཚོད་ལུ་ཕྱུག་འགྱུར་གྱི་གཞུང་གྲུབ་འབྲས་ཅན་གྱི་གཞུང་ནུས་ཤུགས་དང་ལྡན་པའི་གི་གཞུང་དཔལ་འབྱོར་གོང་ལས་གོང་དུ་འཕེལ་ཚུགས་པའི་གི་ནུས་པ་དང་ལྡན་པའི་གི་གཞུང་འདི་བསྒྱུར་བཀོད་རྐྱབ་སྟེ་གདམ་འཐུ་རྐྱབ་ཐོག་ལས་ང་བཅས་ར་དཔོན་འབངས་རྣམས་ཕ་དཔལ་ལྡན་འབྲུག་པའི་གི་མངའ་འབངས་ལུ་སྐལ་བཟང་པའི་གི་སྤྲོ་ཉམས་ཤར་བཅུག་ཟེར་བའི་གི་སྨོན་ཚིག་ཕུལ་ནི་དང་འབྲེལ་ཏེ་གི་མི་སེར་དམངས་གཙོ་ཚོགས་པའི་གི་འབོད་ཚིག་སྔར་ལས་དྲག་པའི་གི་འབྲུག་ཡུལ་དམངས་གཙོ་ཚོགས་པའི་གི་དམ་བཅའ་དང་སྔར་ལས་དྲག་པའི་གི་ཨི་སུ་སྐར་ཚོགས་བརྒྱད་བཟོ་ནི་འདི་འདེམས་ངོ་ཉིད་ཀྱིས་དམ་བཅའ་ཕུལ་དོ་ཟེར་ཞུ་གེ་ལགས། བཀའ་དྲིན་ཆེ། ལགས། སྐར་མ་གསུམ་གྱི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལས་ཕུལ་གེ་ལགས། ལགས་སོ་ལགས། ད་ད་ལྟོ་ང་རའི་ཁ་ཐུག་ལས་མཇུག་བསྡུ་གི་ནང་ལུ་ཞུ་དགོཔ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་གཙོ་བོ་འདི་ར་ཏེ་གཞུང་ག་བྱོན་ཏེ་འབད་དེ་འབད་རུང་ར་རྟགས་གསལ་བཀོད་ནི་འདི་ག་ཅི་སྨོ་ཟེར་བ་ཅིན་ཏེ་གཞུང་གི་གནས་ཡུན་ནང་ལུ་འདི་འཆར་གཞི་13པ་འདི་ཨིན་ཞུ་ནི་ལགས། འཆར་གཞི་ལྔ་པ་གི་འདི་ལགས། ལོ་ལྔ་གི་འཆར་གཞི་13པ་འདི་ལགས། ཏེ་ཨ་ནི་ནང་ལུ་ཡང་ད་ཅི་སློབ་དཔོན་འཆི་མེད་ཁྱོད་ར་གིས་ནཱ་ཞུ་དོ་བཟུམ་སྦེ་ཏེ་འདི་ཀོ་ཤིན་པེ་པར་ཅིག་བཟུམ་ཅིག་སྦེ་ལིཀ་ཡར་སོངམ་འདྲས་མེན་ན་ཟེར་བའི་གི་ལོ་རྒྱུས་ནཱ་ཞུ་དེས། ཏེ་ད་ང་བཅས་ལུ་འདི་འདི་ཚ་གྱང་མེད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ཁྱེད་ནཱ་ལས་ཕར་གྱི་འཆར་གཞི་13འདི་ཏེ་ཀོ་ཤིན་པེ་པར་ཨིནམ་འདྲཝ་ཅིག་འབད་བ་ཅིན་ཀོ་ཤིན་པེ་པར་བཟོ་མི་ར་ཏེ་མི་འདི་ང་བཅས་ཀྱི་ཏེ་ཚོགས་པ་ནང་ལུ་ཡོད་ཟེར་ཞུ་ནི་ལགས། རྒེད་འོག་དགའ་སྐྱིད་དཔལ་འཛོམས་ཀྱི་དྲུང་ཆེན་དེ་ལས་ག་ཅི་ལོ་དངུལ་རྩིས་ཀྱི་ཏེ་ད་མདོ་ཆེན་ཏེ་ལ་སོགས་པའི་གི་འགོ་དཔོན་མང་རབས་ཅིག་ང་བཅས་ཀྱི་ཏེ་ད་འདི་ནང་ལུ་འཛུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་འདི་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཏེ་ད་འཆར་གཞི་13འདི་ནང་ལུ་ང་བཅས་ར་གི་ཁས་བླངས་འདི་འདི་ནང་ལུ་བཙུགས་སྦེ་ཆ་འཇོག་གྲུབ་སྟེ་གི་སྦེ་ཏེ་རྟགས་གསལ་བཀོད་ནི་འདི་ཨིན་ཟེར་ཞུ་ནི་ལགས། ཏེ་འདི་རྟགས་གསལ་བཀོད་པའི་གི་ནམ་དུས་ལུ་ཏེ་ཅིག་ང་བཅས་ར་ཏེ་བཞེས་དཀར་སོགས་ཨི་སུ་གི་མི་སེར་གྱིས་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ནང་ལུ་ཏེ་ད་ཅི་ནཱ་ལས་རྩིས་ཁྲ་སྟོན་ཏེ་གི་སྦེ་ཏེ་ནཱ་ལས་སྦེ་འཆི་མེད་ཁ་ཐུག་ལས་ཞུ་གནང་སྟེ་ང་བཅས་ར་ཧ་གི་མི་སེར་གྱི་ཚོར་བ་གནས་སྟངས་འདི་བཟུམ་ཅིག་འབད་བ་ཅིན་ལྷག་ཆད་འདི་ཡོདཔ་ཅིག་30000དེ་ཅིག་ཏེ་ཟླ་རིམ་བཞིན་དུ་ཏེ་རྩིས་ནང་ལས་ཏེ་རྩིས་ཚོང་མ་རྐྱབ་རྩིས་རྐྱབ་ཟེར་ཏེ་ཨ་ནི་གུ་གཞི་བཞག་སྟེ་སྦེ་འབདཝ་ད་ལུ་ཏེ་ང་བཅས་ར་གི་ཚོར་བ་གི་གནས་སྟངས་འདི་སྔར་བ་ལྷག་སྦེ་ཡར་དྲག་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་སྟེ་གི་སྦེ་ང་བཅས་ཀྱི་ཁས་བླངས་བཟུམ་ཅིག་འབད་དེ་འབད་རུང་ར་ཏེ་ནཱ་བཞེས་དཀར་སོགས་ཨི་སུ་རྐྱངམ་ཅིག་མེན། སྤྱིར་བཏང་རྒྱལ་ཁབ་ནང་ལུ་ཡོད་པའི་གི་མི་སེར་ག་ར་གི་ཚོར་བ་གནས་སྟངས་འདི་ད་ལྟོ་བ་དྲག་སྦེ་བཟོ་ནི་གི་དོན་ལུ་ཏེ་ང་བཅས་ར་གི་ ཏེ་ད་ཁས་བླངས་ཀྱི་དམིགས་པ་བཟུམ་ཅིག་འབད་དེ་འབད་རུང་དཔལ་འབྱོར་ལྡན་པའི་གི་རྒྱལ་ཁབ་ཟེར་བཟོ་ནི་སྦེ་ཡོད་ཟེར་ཞུ་ནི་ལགས། ཨ་ནི་གུ་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ཕྱག་ཞུ་ནི་ཨིན་ལགས། ཨ་ནི་ཞུཝ་ད་ལུ་འདི་ལུ་ལྟ་དྲངས་ཏེ་གིས་སྦེ་འབད་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ལམ་གཉིས་འདི་ཨིན་པས་ལགས། བྱི་ལི་ལ་ལས་དང་ཏེ་ཆུ་འཛོམས་ལས་འགྱོ་སྟེ་འོང་མི་ཨ་ནི་ཚུ་དུས་ཡུན་ཧ་ལམ་ཅིག་ཏེ་མར་བྱི་ལི་ལ་མར་ལས་འགྱོ་མི་འདི་དུས་ཡུན་ཧ་ལམ་ཅིག་འགོར་སོང་། ག་དེ་དྲག་དྲག་མགྱོགས་མགྱོགས་སྦེ་འབད་ནི་དང་ཏེ་ཡ་གི་འདི་བཟུམ་ཅིག་འབད་བ་ཅིན་འདི་ཚུ་རྒྱ་སྐྱེད་བཏང་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ཏེ་ང་བཅས་ར་གི་ནཱ་ཧཱ་ལུ་ལྟ་བཤལ་གྱི་ལོ་རྒྱུས་ཅིག་ནཱ་ཐད་ར་བྱུང་ཡི་ལགས། ལྟ་བཤལ་གྱི་ནུ་ལྟ་བཤལ་འདི་ནཱ་འབག་འོང་ཚུགསཔ་འདྲཝ་ཅིག་འབད་བ་ཅིན་འདི་ལས་བརྟེན་པའི་གི་ང་བཅས་ཀྱི་ཚོང་གི་གོ་སྐབས་ཡང་འགྱོ་ཚུགས། མར་འཚོ་བ་གནས་སྟངས་བཟུམ་ཅིག་འབད་རུང་མི་སེར་འདི་ཚུ་གིས་ཏེ་སོ་ནམ་ཐོན་ཁུངས་འདི་ཚུ་བཙོང་སའི་གི་ས་གོ་ཡང་བཟོ་ཚུགས། འདི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་མནོ་བསམ་ལས་གནང་བ་ཐོབ་འདྲཝ་ཅིག་འབད་བ་ཅིན་ཧཱ་མི་རིགས་སྤུན་གསུམ་ཏེ་བཞུགས་སའི་གི་ཏེ་ཧཱ་རྫོང་ཁག་ཨིན། ཨ་ནི་འདི་མ་འདྲཝ་ཅིག་སྦེ་ར་ཏེ་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ར་གནང་བ་འགྲུབ་གལ་སྲིད་ག་དེམ་ཅིག་སྦེ་ཏེ་སྨོན་ལམ་འདི་འགྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ལོ་ལྔ་གི་རྒྱབ་ཁ་ལས་ཛང་ལྷང་ལྷང་སྦེ་ཨ་ལས་འབད་ཚུགས་པའི་གི་ཏེ་མནོ་བསམ་ཡོད་ཟེར་ཞུ་ནི་ལགས། ད་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ཁ་ཐུག་ལས་ད་གཙོ་འཛིན་འདི་ཚུ་གི་ལོ་རྒྱུས་སླབ་སྦེ་འབདཝ་ད་ལུ་ཏེ་གཙོ་འཛིན་ཨ་ནི་དང་པར་ཊི་འདི་ཚུ་གིས་ཕྱི་ཁ་ལས་མ་དངུལ་འདི་ཚུ་ག་དེ་སྦེ་འབག་འོང་ཚུགས་ག་ཟེར་བའི་གི་ལོ་རྒྱུས་ར་སླབ་སྟེ་སྡོདཔ་མས་ཟེར་ཞུ་ནི་ལགས། ད་རང་འདི་ང་བཅས་ཀྱི་ལོ་རྒྱུས་དང་མནོ་བསམ་བཏང་ཐངས་ཅིག་བསྒྱུར་བཅོས་འབད་དགོ་ཟེར་ཞུ་ནི། ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་རའི་ནང་ན་ཡོད་མི་གི་མཐུན་རྐྱེན་འདི་ཚུ་གུ་ལག་ལེན་འཐབ་ཞིནམ་ད་ལུ་ཕྱི་ལས་ལེན་མ་དགོཔ་སྦེ་བཟོ་ནི་གི་ང་བཅས་ཀྱི་ཁས་བླངས་དང་འཆར་གཞི་ནང་དེ་སྦེ་ཚུད་དེ་ཡོད་ལགས། རྒྱུ་ནོར་ལྔ་འདི་བདག་འཛིན་འཐབ་ཞིནམ་མ་རྩ་གཞི་བཙུགས་འབད་ཞིནམ་ད་ལུ་ལོ་ལྔ་གི་ཤུལ་ལས་ཏེ་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་འདི་ནང་ལུ་ཏེ་རང་མགོ་རང་འདྲོངས་ཐོན་ཚུགས་པའི་གི་ནང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་མ་3གྱི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ཞུ་མ་ཚར་མི་ལ་ལུ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ཁས་བླངས་གཞན་དང་གཞན་ཡང་སྨན་ཁང་ནང་ལུ་མི་སེར་འདི་ཚུ་སྒུག་སྟེ་བཞུགས་ནི་གི་དུས་ཡུན་འདི་གནས་ཡུན་འདི་མེན་ན་15ལུ་མར་ཕབ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་ཨ་ལུ་མང་ཤོས་ཅིག་ད་ལྟོ་ཕྱི་ཁ་ལས་ཕར་དཔེ་ཆ་ལྟ་བར་བྱོན་ཏེ་ཡོད། དེ་ལས་འབྲུག་མི་མང་ཤོས་ཅིག་ཕྱི་ཁ་ལས་ཕར་སྡོད་དེ་བཞུགས་ཏེ་ཡོད་ཟེར་ཞུ་ནི་ལགས། འདི་ཚུ་ནང་ན་འབྲུག་རྒྱལ་ཁབ་ནང་ལུ་ཚོང་ལཱ་འགོ་བཙུགས་ནི་གི་སེམས་ཤུགས་འགོ་ནང་ན་བྱོན་ཏེ་སྦེ་འབྲུག་རྒྱལ་ཁབ་ནང་ལུ་ཚོང་ལཱ་གསརཔ་འགོ་བཙུགས་ནི་གི་སེམས་ཤུགས་བསྐྱེད་ནི་བསྐྱེད་བཅུག་ནི་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་རའི་ཕམ་རྒན་ཤོས་མང་རབས་ཅིག་ཡོད་ལགས། ད་ལྟོ་འབད་བ་ཅིན་བརྒྱ་ཆ་6ཙམ་ཅིག་པེན་ཤིན་གྱི་སྐབས་འདི་འདུག་ལགས། དེ་འབད་ནི་འདི་གིས་ཕམ་རྒན་ཤོས་འདི་ཚུ་ཁོང་ར་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་གྲོགས་རམ་ལགས་ཨེ་ལོ་ཝནསི་ཕུལ་ནི་ཟེར་ཞུ་ནི་ལགས། ད་ཅི་འདི་ང་བཅས་ཁ་ཐུག་ལས་ག་ཅི་ཁས་བླངས་ཡོད་ཟེར་བ་ཅིན་ལགས། དཔལ་འབྱོར་ཡར་རྒྱས་བཏང་ནི་ཟེརཝ་ད་ལུ་ག་དེ་སྦེ་བཏང་ནི་ཨིན་ན་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་ལགས། དཔལ་འབྱོར་ཡར་རྒྱས་བཏང་དགོ་པ་ཅིན་དཔེར་ན་འབད་བ་ཅིན་ཌོ་ལར་འདི་གསོག་འཇོག་ནང་ལུ་ག་དེ་སྦེ་ཡར་ཕབ་བཏང་ནི་ཨིན་ན། ལཱ་ག་ཅི་བཟུམ་ཅིག་འབད་བ་ཅིན་ཌོ་ལར་ཐེར་འབུམ་ག་དེམ་ཅིག་ཡར་སེང་བཏང་ཚུགས་ནི་མས་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། གོ་སྐབས་མིན་འདུག། ཨ་ནི་འབད་ནི་འདི་གིས་ནཱ་བུ་གི་བཙག་འཐུ་ལྷན་ཚོགས་ཀྱི་ཝེབ་སའིཊ་ལགས་མས་ལགས། ཨ་ནཱ་ལས་ཐོབ་ཚུགས་ཟེར་ཞུ་ནི་ལགས། ནཱ་བུ་དུས་ཚོད་ཀྱིས་ཁོམ་པ་ཅིན་ཚར་གཅིག་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་སླབ་སྲོལ་ཡོད་ལགས། རྟ་རྒྱུག་ས་མཐོང་ཅི་ཟེརཝ་ད་ལུ་རྐང་རྗེས་བསྟན་དགོ་ལགས། ཨ་ནི་འདི་ང་བཅས་ཨ་ནི་རྐང་རྗེས་འདི་ང་བཅས་འབྲུག་མཐུན་སྒྲིལ་ཚོགས་པ་ནང་ལུ་འབད་བ་ཅིན་དཔེ་ཡར་ལས་བཞག་དགོ་པས་ལགས། ང་བཅས་ཀྱི་གཙོ་འཛིན་འདི་གིས་བསྟན་ཏེ་ཡོད་ཟེར་ཞུ་ནི་ལགས། ག་ཅི་མཛད་ནུག་ཟེར་བ་ཅིན་ཁོ་གིས་དཔལ་འབྱོར་གྱི་མཁས་མཆོག་གི་ཤེས་ཡོན་འདི་མར་ཧར་ཝརཌ་གཙུག་ལག་སློབ་སྡེ་ནང་ལས་སྦྱངས་སྦེ་ནཱ་བྱོན་ཚརཝ་ཅིག་ཁོ་གིས་ག་ཅི་མཛད་ནུག་ཟེར་བ་ཅིན་འབྲུག་རྒྱལ་ཁབ་ཀྱི་དུས་རབས་21པའི་དཔལ་འབྱོར་གྱི་མདུན་ལམ་སླབ་མི་ཅིག་བརྩམས་ཏེ་ཡོད་ལགས། དེ་ཡང་ནཱ་ལས་ཕར་ད་འདི་ང་བཅས་རྒྱལ་ཁབ་འདི་གོམ་པ་སྤོ་དགོཔ་འདྲཝ་ཅིག་འབད་བ་ཅིན་ལགས། དུས་རབས་21པ་ནང་ལུ་གཞན་མི་རྒྱལ་ཁབ་དང་ཅོག་ར་འཐདཔ་སྦེ་གོམ་པ་སྤོ་སྟེ་དཔལ་འབྱོར་གྱི་ཡར་ཚད་འདི་ཡར་བཏང་དགོཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ག་ཅི་བཟུམ་ཅིག་འབད་བ་ཅིན་དཔལ་འབྱོར་གྱི་གནས་ཚད་འདི་ཡར་འགྱོ་ཚུགས་ནི་ཨིན་ན། ཨ་ནི་འདི་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ལགས། ཧེ་མ་གི་ཁོ་གི་འཆར་སྣང་དང་མཛད་སྣང་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ལགས། དཔེ་འདི་ཧེ་མ་ཡང་ང་གིས་ཞུ་ཡི་ལགས། ད་ལྟོ་ཡང་ལོག་སྟེ་ར་ཞུ་བ་ཅིན་ཨིན་ཊར་ནེཊ་བེང་ཀིང་ལུ་ཆ་བཞག་པ་ཅིན་མི་ག་ར་གིས་མཁྱེན་འོང་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་ནང་ལུ་གསརཔ་ཨིན་པས་ལགས། ཧེ་མ་འབད་བ་ཅིན་ཀི་ཏབ་ཆར་པ་ཆར་པ་སྦེ་འབག་འགྱོ་དགོ་པས་ལགས། ད་ལྟོ་འབག་མི་དགོ་པས་ལགས། མོ་བཱའིལ་གྱི་ཐོག་ཁ་ལས་ཕར་ལྟ་ཚུར་ལྟ་བཏང་བཏུབ་མི་འདི་མི་ཕལ་ཏོ་ཅིག་གི་རིག་པ་ལས་བརྟེན་ཏེ་སྦེ་བྱུང་ནུག་ཟེར་ཞུ་ནི་ལགས། དེ་ཡང་ཀུན་དགའ་ཚེ་རིང་གི་རིག་པ་ལས་བརྟེན་ཏེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ནཱ་བུ་ཡོངས་ཀྱིས་གདམ་འཐུ་འབདཝ་ད་ལུ་ནཱ་ལས་ཕར་ད་འདི་གཞུང་སྐྱོངམ་ད་ལུ་ག་གིས་དཔལ་འབྱོར་ཡར་ཕར་བཏང་ཚུགས་ག། དེ་ལས་དེ་བ་ལྷག་སྦེ་ལགས། ལྷག་བསམ་རྣམ་དག་གི་སྒོ་ལས་ག་ཅི་ལོ་ལོག་སྤྱོད་མ་འབད་བར་སྨོ་ཤིག་ལགས། དབང་ཚད་འདི་ཚུ་ལོག་སྤྱོད་མ་འབད་བར་སྦེ་གཞུང་དང་མི་སེར་ལུ་ཕྱག་ཞུ་ཚུགས་ནི་མས་ག། ཨ་ནི་ལུ་བལྟ་སྟེ་སྦེ་ཚོགས་རྒྱན་བཙུགས་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་སྐར་མ་3གྱི་གོ་སྐབས་འདི་འབྲུག་ཕུན་ཚོགས་པའི་གི་ངོ་ཚབ་ལས་ཕུལ་གེ་ལགས། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་བུམོ་ར་སྲིད་ཚོགས་ནང་ལུ་བཅའ་མར་གཏོགས་དགོ་མི་དམིགས་ཡུལ་ངོ་མ་དམིགས་ཡུལ་ག་ཅི་ཨིན་ན་དམིགས་ཡུལ་འདི་ཡང་གོ་མ་ཁྲེལ། ད་བུམོ་ར་ལགས་སྲིད་ཚོགས་ནང་ལུ་བཅའ་མར་གཏོགས་དགོ་མི་དམིགས་ཡུལ་ངོ་མ་འདི་ར་ལགས་སྤྱིར་བཏང་ང་བཅས་ར་ཕོ་མོ་འདྲ་མཉམ་ཟེར་ཞུ་མི་སྨོ་ལགས། དེ་འབདཝ་ད་ལུ་མང་ཆེ་བ་ང་བཅས་ག་ཅི་བརྗེད་སོ་བས་ཟེར་བ་ཅིན་ལགས། ཡར་གོངམ་ལགས་གཞུང་གཡོགཔ་ཨིན་རུང་འདྲ་སྒེར་ནང་འབད་རུང་འདྲ་ལགས་ཕྱག་ལཱ་མཛད་མི་མང་ཤོས་ཅིག་ཕོ་སྐྱེས་ཙང་ཙང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨམ་སྲུ་འདི་ཚུ་གདོང་ཁར་མ་འཐོན་པར་ཞིནམ་ད་ལུ་གཡང་ཟ་གཡང་ཟ་སྦེ་རྒྱབ་ཁར་བཞུགས་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ལགས་མ་འོངས་པ་ཨམ་སྲུ་འདི་ཚུ་ལུ་ལགས་དཔེ་སྟོན་ནི་གི་དོན་ལས་བུམོ་ར་སྲིད་ཚོགས་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ལུ་ལགས་རང་ན་གཞོན་ཅིག་ཨིན་ལགས། ང་ད་ལྟོ་སྐྱེས་ལོ་28ཙམ་ཅིག་ར་ཨིན། ང་ན་གཞོན་ཅིག་འབད་སྦེ་སྲིད་ཚོགས་འདི་ནང་ལུ་བཅའ་མར་གཏོགས་པའི་སྐབས་སུ་ལགས་མ་འོངས་པ་ན་གཞོན་འདི་ཚུ་གིས་ཡང་དཔེ་ལྟ་ཚུགསཔ་ཅིག་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཁོང་ད་ལྟོ་ང་ན་གཞོན་འདི་ཚུ་མང་ཤོས་ར་ལགས་གདོང་ཁར་འཐོན་མ་འོང་པར་གནམ་མེད་ས་མེད་གཡང་ཟ་ཝའི་ང་གདོང་ཁར་འཐོན་པ་ཅིན་ལྟ་མ་ང་གིས་ལཱ་ཅིག་མི་མཛད་ག་སྨོ། ཞལ་ཏ་ཅིག་མི་བཅང་ག་སྨོ་ཟེར་མི་ཐུགས་བསམ་བཞེས་མི་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་གོང་ལས་གོང་དུ་ར་གསུང་ནི་ཨིན་སྨོ་ལགས། ང་བཅས་ར་གིས་འབད་མ་འབད་ཀྱི་ཁྱད་པར་ཨིན་ཟེར་གསུང་ནི་ཡོདཔ་ལགས། ཨ་ནི་འབད་ནི་འདི་གིས་ལགས་ང་བཅས་ར་མ་འོངས་པ་ན་གཞོན་འདི་ཚུ་དང་ཨམ་སྲུ་འདི་ཚུ་ལགས་གདོང་ཁར་ག་དེམ་ཅིག་སྦེ་གལ་སྲིད་གདོང་ཁར་འཐོནམ་འདྲཝ་ཅིག་འབད་བ་ཅིན་ང་བཅས་ཕོ་སྐྱེས་དང་གཅིག་ཁར་ལུ་འགྲན་ཟླ་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་འདི་ང་བཅས་འབད་མ་འབད་ཀྱི་ཁྱད་པར་ཙམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་ང་བཅས་ཨམ་སྲུ་འདི་ཚུ་རྒྱབ་ཁ་ལུ་ཡིབ་སྦེ་ཏེ་རང་གི་ཐབ་ཚང་ནང་གི་ལཱ་འདི་ཚུ་འབད་ནི་ཙམ་ཅིག་མེན་པར་ཞིནམ་ད་ལུ་ལགས་མི་མང་གི་གདོང་ཁ་ལུ་འཐོན་ཏེ་ལགས་གཞུང་རྩ་བ་གསུམ་ལུ་ཕྱག་ཞུ་ནི་ཡོདཔ་ཅིག་འབད་གནང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ལགས་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཚུ་འཕྲོ་མཐུད་དེ་ར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གསལ་བསྒྲགས་གཅིག་འདི་ལགས་ང་བཅས་ར་ཁག་ཆེ་ཤོས་ར་སོ་ནམ་ཞིང་ལམ་འདི་ཨིན་ལགས། སྤྱི་འོག་ནང་ལུ་སྤྱི་འོག་གི་ལམ་འདི་ཚུ་བཙུགས་ནི་བཏང་ནི་ཨིན་པའི་ཁར་ལུ་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་GSB ཟེར་ཞུ་མི་འོང་ལགས། ཨ་ནི་བཏང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ལགས་ཧེ་མ་ཡང་འབྲུག་ཕུན་སུམ་ཚོགས་པ་གནམ་ལོ་2008ལུ་གཞུང་སྐྱོང་འབད་བའི་སྐབས་སུ་ལུ་གློག་མེ་ཁྲི་རྐང་ལྔ་གཞི་བཙུགས་འབད་ཡི་ལགས། ད་ལས་ཕར་འབད་རུང་ར་གློག་མེ་ཁྲི་རྐང་གསུམ་གསརཔ་གཞི་བཙུགས་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ལགས་ང་བཅས་ར་ད་ཨམ་སྲུ་འདི་ཚུ་འབད་བ་ཅིན་ལགས་ཨ་ལུ་སྐྱེས་ཚརཝ་ད་ལུ་མེ་ཊར་ནི་ཊི་ལིབ་ཟེར་ཟླཝ་དྲུག་ཐོབ་ལགས། དེ་དང་བཅས་པའི་ཕོ་སྐྱེས་འདི་ཚུ་ལུ་ཡང་ཟླཝ་གཅིག་ངལ་གསོ་སྦེ་གནང་སྟེ་བཀའ་དྲིན་བསྐྱང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ལགས་ང་ལས་གསོལ་འདེབས་ཞུ་ནི་ཟེར་རུང་ར་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་ང་བཅས་འབྲུག་ཕུན་སུམ་ཚོགས་པ་ལུ་བློ་གཏད་དང་ཡིད་ཆེས་ངལ་རངས་བསྐྱེད་དེ་ལོ་ངོ་15གི་རིང་ལུ་གཞུང་རྩ་བ་གསུམ་ལུ་ཐ་དམ་ཚིག་གི་སྒོ་ལས་ཕྱག་ཞུ་ནི་གི་གོ་སྐབས་གནང་ཡི་ལགས། ད་ལས་ཕར་འབད་དེ་འབད་རུང་ར་ལགས་ལྷག་པར་དུ་ལགས་ང་བཅས་འབྲུག་རྒྱལ་ཁབ་ཀྱི་ཨམ་སྲུ་འདི་ཚུ་གིས་ལགས་ང་བཅས་ཨམ་སྲུ་འདི་ཚུ་རྒྱབ་ཁར་མ་འཐོན་པར་ཞིནམ་ད་ལུ་གདོང་ཁར་འཐོན་ནི་ཡོདཔ་ཅིག་འབད་དེ་ང་བཅས་ར་གི་ཕྱག་མཛུབ་འདི་འབྲུག་ཕུན་སུམ་ཚོགས་པ་ཁྲུང་ཁྲུང་གསུམ་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་3གྱི་གོ་སྐབས་ཡོད་ལགས། ལགས་བཀའ་དྲིན་ཆེ། ད་ང་རའི་ཁ་ཐུག་ལས་ཞུ་ནི་བཅར་ནི་འདི་གི་ལེ་ཤ་ཅིག་ཡོད། དེ་ར་འབད་རུང་ག་ཡང་ར་ང་བཅས་ར་གོང་ལུ་ཞུ་དོ་བཟུམ་ཅིག་ཨིན། ཁས་བླངས་གསལ་བསྒྲགས་ནང་ག་ཡང་མ་འདྲཝ་སྦེ་གནམ་མེད་ས་མེད་མེད་པ་ལས་ཅིག་འདི་ག་ཡང་སྐྱོར་ཅིག་སྦེ་ཡོད་ཟེར་ཞུ་གེ་ལགས། ཨིན་རུང་ནཱ་ལུ་གསལ་དགོ་མི་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་དཔལ་འབྱོར་གོང་འཕེལ་དཔལ་འབྱོར་གོང་འཕེལ། ད་རེས་ཀྱི་གཞུང་གི་ཁ་ཐུག་ལས་དཔལ་འབྱོར་གོང་འཕེལ་མར་ལྡབ་གཏོང་དོ་མི་གི་ལོ་རྒྱུས་བཟུམ་སྦེ་གསུངམ་ཨིན་པས། ག་ཡང་པ་གིས་ག་ཅི་སྦེ་ཞུ་ཨིན་ན་གོམས་སྦེ་ཞུ་ཨིན་ན་མ་ཤེསཔ་མ་ཐོབ་མི། མི་སེར་གྱིས་ཤེསཔ་ཐོབ་མེད་པ་ལས་ཐད་རི་བ་རི་ཨིན་ན་མེན་ན་གི་ཅིག་མནོ་བསམ་བཏང་སྟེ་འོང་། ངེའི་ཁ་ཐུག་ལས་ང་ཐད་ཀར་དུ་ང་བཅས་ར་གི་མ་དངུལ་འཆར་དངུལ་ག་དེ་ཅིག་གི་འཆར་གཞི་བརྩམས་ནུག་ག་ང་ནཱ་ལས་མར་ཞུ་གེ་ཟེར་ཞུ་གེ་ལགས། ཐད་ཀར་དུ་གཞུང་དང་པའི་སྐབས་ལུ་འབད་བ་ཅིན་ང་བཅས་ར་གི་འཆར་གཞི་འདི་དངུལ་ཕོགས་ག་དེ་ཅིག་བཞག་ནུག་ཟེར་བ་ཅིན་ཐེར་འབུམ་148ལགས། ཐེར་འབུམ་148། ཐེར་འབུམ་ཟེར་མི་འདི་ང་དྲན་གསོ་ར་ཞུ་དོ། ཐེར་འབུམ་གཅིག་ནང་འབུམ་སྟོང་ཕྲག་10ཨིན་ཟེར། གཞུང་གཉིས་པའི་སྐབས་ལུ་གོང་འཕེལ་བཏང་སྟེ་ག་དེ་ཅིག་གི་མ་དངུལ་བཏང་ནུག་ག་ཟེར་བ་ཅིན་ཐེར་འབུམ་222། 222། 148ལས་222། ད་རེས་ཀྱི་གཞུང་གི་ཁ་ཐུག་ལས་ཀྱི་ཐེར་འབུམ་ག་དེ་ཅིག་བཏང་ཡི་གོ་ཟེར་བ་ཅིན་311ལགས། 311། ཁེ་ཕན་ག་དེམ་ཅིག་འདུག་གོ། གཞུང་མར་དཔལ་འབྱོར་མར་འགྱོ་འགྱོཝ་མས། ཡར་འགྱོ་ནི་གི་བཏང་བཏངམ་ཨིན། མ་དངུལ་འདི་ཚུ་ག་གིས་ག་ཏེ་བཏང་ཡི་གོ་གུ་ཏེ་བཏང་ཡི་གོ་ག་དེ་སྦེ་མཛད་ཅི་གོ་ང་ཞུ་དགོཔ་མིན་འདུག། ཁྱོད་ར་གིས་ཤེས་ས་མཐོང་ས་ཨིན། རྒེད་འོག་ནང་ཡང་མ་དངུལ་སྦོམ་ཤོས་ག་དེ་ཅིག་བཏང་ཡི་གོ་ཅིག་ཡང་ཅིག་ཐུགས་ཁར་བསྣམས་གནང་ཟེར་ཞུ་གེ་ལགས། སྤྱིར་བཏང་གི་ཅིག་ག་ཅི་གུ་སླབ་སྨོ་ཟེར་བ་ཅིན་ལོན་ལོན། ད་རེས་ཀྱི་གཞུང་གིས་མར་ལྡབ་བཏང་སྟེ་ཡོདཔ། ལོན་འདི་གིས་ག་དེ་ཅིག་ལོན་ཟེར་དངུལ་ཕོགས་ལེན་ལེན་མི་གི་ལོན་འདི་ལོན་འདི་རྒྱལ་ཁབ་གཞན་ཁ་གི་བཟུམ་སྦེ་རྒྱལ་ཁབ་དང་རྒྱལ་ཁབ་ལས་མེན་པར་ལོན་ག་དེ་སྦེ་ལེན་ལེན་མི་ན་ཤེས་དགོ། ཅིག་ཨ་ནི་ཅིག་གིས་ཐུགས་ཁར་བསྣམས་དགོ་ཟེར་ཞུ་ནི་ལགས། གཞུང་དང་པའི་གི་སྐབས་ལུ་ཐེར་འབུམ་ལོན་ག་དེ་ཅིག་ལེན་ནུག་གོ་ཟེར་བ་ཅིན་98ཨིན་པས། 95ཨིན་པས་ཟེར་ཞུ་གེ་ལགས། 95ལྷགཔ་ཅིག། ཐེར་འབུམ་95ལྷགཔ་ཅིག་གི། གཞུང་གཉིས་པའི་གི་སྐབས་ལུ་ག་དེ་ཅིག་ལེན་ནུག་ཟེར་བ་ཅིན་88དང་88ལྷགཔ་ཅིག་ལགས། 89མ་ལངམ་ཅིག་ཨིན་པས། ད་རེས་ཀྱི་གཞུང་གསུམ་པའི་གི་སྐབས་ལུ་ལོན་ག་དེ་ཅིག་ལེན་དགོ་ཡི་ཟེར་བ་ཅིན་83ལགས། 83། 83 88 95 ཨིན་པས། ཨ་ནི་ཅིག་སྦེ་ལེན་ཏེ་གི་ཕྱག་ལཱ་མཛད་མཛདཔ་ཨིན། ད་རེས་ཀྱི་ནང་ལུ་གི་ང་བཅས་ར་གི་དབང་ཚད་བཟུང་སྟེ་སྦེ་ལོན་ལེན་ཏེ་སྦེ་མར་ད་ལྟོ་རྩ་ལས་ར་མེད། ཕྱག་ལཱ་འདི་ག་དེ་ཅིག་མཛད་ཅི་གོ། ལོ་ལྔ་རྐྱངམ་ཅིག་གི་མེན་པར་ཞིནམ་ད་ལོ་དྲུག་དེ་ཅིག་འགྱོཝ་ཨིན་པས། འདི་ནང་གོང་འཕེལ་ག་དེ་ཅིག་འགྱོ་ཡི་གོ། ལམ་ག་དེ་ཅིག་བཏོད་ཡི་གོ། སྨན་ཁང་ག་དེ་ཅིག་རྐྱབ་ཅི་གོ། ཟམ་ག་དེ་ཅིག་རྐྱབ་ཅི་གོ། ངེའི་ནང་ལས་ཞུ་དགོཔ་དང་བཅའ་དགོཔ་མེད། ག་ར་གིས་མཁྱེནམ་དང་མཁྱེན་བཞིན་དུ་ར་ཡོད་ཟེར་ཞུ་གེ་ལགས། གཅིག་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་ར་གི་གནང་ཤོས་ཤོས་གཞན་མི་དང་ཕར་བཞག་མི་ཤེས་ཀྱི་ཤེསཔ་ཐོབ་མེད་པ་ལས་བརྟེན་ཏེ་ང་བཅས་ར་གི་ད་རེས་ནང་ལུ་གི་ཝི་ཅེཊ་ལོ་ཝཊས་ཨེཔ་ལོ་ཟེར་མི་ཚུ་གི་ཡོད་མི་འདི་ཚུ་ནང་གི་གྲོགས་རམ་འདི་ཚུ་ད་རེས་ཀྱི་གཞུང་ཁ་ཐུག་ལས་ཀྱི་འབདན་གྲོགས་རམ་ག་ནི་མ་ཐོབ་དོ། གྲོགས་རམ་ཐོབ་མི་འདི་ཚུ་ཡང་གནང་ཤོས་ཤོས་ལ་ལུ་གིས་རེ་རེ་གཉིས་གཉིས་ཀྱིས་ཁོང་རའི་ཨེ་ཀའུནཊ་ནང་ག་འགྱོ་ནི་ཟེར་མི་གི་ལོ་རྒྱུས་ཡང་གོ་སྦེ་སྦེ་མི་སེར་གྱི་བདེན་འཛིན་རེ་སྡོདཔ་ཨིན་པའི་གི་ཨིན་པས། ད་རེས་ཀྱི་ཕི་ལས་ཀྱི་གི་རཱནཊ་གྲོགས་རམ་ཨིན་པས། སྔོན་གོང་ལུ་གི་གཞུང་དང་པའི་སྐབས་ལུ་འབད་བ་ཅིན་47ལྷགཔ་ཅིག་ཨིན་པས། གཞུང་གཉིས་པའི་གི་སྐབས་ལུ་འབདན་66 67 མ་ལོངམ་ཅིག་ཨིན་པས། ད་རེས་ཀྱི་གཞུང་གི་སྐབས་ལུ་གྲོགས་རམ་ཤི་གི་ཅིག་ཕར་ཡང་སྤྲོད་མ་དགོ། ག་ར་གྲོགས་རམ་སྦེ་བརྒྱ་ཆ་ལས་བརྒྱ་ཆ་ཐོབ་ཐོབ་འདི་89དང་ཚག་བདུན་ཨིན་པས། ཁྱད་པར་ཨ་ནེམ་ཅིག་བཟོ་ནུག། འདི་ཚུ་གི་ག་ར་གིས་མི་སེར་གྱིས་ཤེས་ས་དང་མཐོང་ས་ཨིན། འདི་བཟུམ་སྦེ་འབད་བ་ལས་ལྷོད་པས་ང་བཅས་ཀྱི་ཕྱག་གི་དྲན་གསོ་ཐུགས་ཁར་བསྣམས་ཞིནམ་ད་ཏེ་ཨིན་ཨིན་པས་ཟེར་མི་ཅིག་གི་ལགས་སོ། ཐུགས་ཁར་བསྣམས་ཏེ་ར་ཕྱག་ལཱ་མཛད་གནང་ཟེར་ཞུ་གེ། བཀའ་དྲིན་ཆེ་ལགས། ད་ད་རིས་ང་བཅས་ནཱ་ཧཱ་ཨོ་རྒྱན་རྡོ་རྗེ་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལས་སྦེ་ཏེ་ད་རིས་ཧཱ་རྫོང་ཁག་ནང་ལུ་ཏེ་འདེམས་ཁོངས་གཉིས་འདུག་ལགས། ཏེ་འདེམས་ཁོངས་གཉིས་ཡོད་པའི་གྲས་ལས་འདེམས་ཁོངས་གཅིག་འདི་བྱེས་བཀག་སོ་དབུས་སུ་གི་འདེམས་ཁོངས་འདི་མས། ད་འདེམས་ཁོངས་འདི་གི་དོན་ལུ་ང་བཅས་ཀྱིས་ཏེ་ད་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་གྱི་འགན་ཁུར་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ནཱ་ངོ་ཚབ་ལྔ་གི་ཁ་ཐུག་ལས་ཏེ་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་སྦེ་ར་ཏེ་གསུང་གནང་ཡི། བཀའ་དྲིན་ཆེ། དེ་བཟུམ་སྦེ་ནཱ་བྱོན་མི་དང་ཏེ་ནཱ་བཞུགས་མི་ཚུ་དེ་ལས་དེ་བཟུམ་སྦེ་སྙན་གསན་མི་དང་ཏེ་གཟིགས་མི་ག་རའི་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་གཟིགསཔ་སྨོ། ལེགས་ཤོམ་སྦེ་ར་སྙན་གསན་གསནམ་སྨོ་མནོ་བའི་རེ་བ་ཡོད་ཞུ་ནི་ལགས། ད་དགའ་ཚོར་གཞན་མི་འདི་ཚུ་མི་ཞུ་ལགས། དགའ་ཚོར་ག་ར་ད་ལས་ད་ལྟོ་ལས་ཞུ་བཞག་པ་ཅིན་ད་མ་ནཱ་བུ་ནཱ་བྱོན་མི་བཏུབ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ནཱ་བུ་ནཱ་ལོག་བྱོན་བྱོན་ནི་འདི་ལུ་དགའ་ཚོར་འདི་ད་མ་དམིགས་བསལ་སྦེ་ཕུལ་གེ་ཟེར་ལགས། ད་མ་ད་ལྟོ་ང་བཅས་ལས་རིམ་འདི་མཇུག་བསྡུ་ཚརཝ་ཅིག་ད་པདྨ་དགའ་ཚལ་གྱི་འདེམས་ཁོངས་ཅིག་གིས་ཕུལ་འོང་ལགས། ངང་ལམ་འདེམས་ཁོངས་ཀྱི་འདི་ང་འདི་ཆ་རོགས་ཕུར་པ་རིག་གསལ་ཕར་ཡོད། ངེའི་འདི་མཇུག་བསྡུཝ་ཅིག་ཁོ་གི་ཕར་ལས་འཕྲོ་མཐུད་དེ་སྦེ་ཕུལ། དེ་ལས་ནཱ་བུ་སྐུ་ངལ་གནང་ཞིནམ་ལས་ཏེ་ད་ཕྱི་རུ་གི་ཚོགས་རེ་བཞེས་ནི་གོ་སྐབས་རེ་ཕུལ་ཞིནམ་ལས་ཚོགས་བཞེས་ཚརཝ་ཅིག་ལོག་ནཱ་བྱོན་གནང་འགྱོཝ་ཅིག་འབད་བ་ཅིན་ང་བཅས་ནཱ་གསོམ་པའི་ཁ་འདེམས་ཁོངས་ཀྱི་མི་མང་རྩོད་གླེང་ལས་རིམ་འདི་གཟའ་འཁོར་ཨ་ནི་ནང་ལས་འགོ་འདྲེན་འཐབ་སྟེ་རྒྱང་བསྒྲགས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ནཱ་བུ་ལུ་དགའ་ཚོར་ད་མ་ཕུལ་གེ། ཏེ་ག་ར་གིས་ད་ལྟོ་ཚུན་ཚོད་རིང་ལུ་གཟིགས་གནང་མི་ལུ་བཀའ་དྲིན་ཆེ། ཏེ་ད་མ་ངང་ལམ་འདེམས་ཁོངས་ཀྱི་མི་མང་རྩོད་གླེང་གི་ལས་རིམ་འདི་ཏེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། འབྲུག་གི་བཙག་འཐུ་ལྷན་ཚོགས་དང་ད་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ད་འགོ་འདྲེན་འཐབ་སྟེ་ཡོད་པའི་གི་ད་ང་བཅས་ར་ད་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་དོན་ལུ་འགོ་ཐོག་བཙག་འཐུ་གི་མི་མང་རྩོད་འགྲན་འདི་ཏེ་ད་དུས་དང་དུས་སུ་ཏེ་ང་བཅས་ར་འདེམས་ཁོངས་སོ་སོ་སྦེ་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་ཡོད། ད་རེས་ད་ངེ་གི་སྐུ་རྒྱབ་འདི་ཨིནམ་འདྲཝ་ཅིག་འབད་བ་ཅིན་མ་པ་ཁ་ཙ་ལས་ར་ཁ་ཙ་ཟེར་མི་ཚུ་གིས་མ་མཁྱེནམ་དང་མ་ཆོག་ག་ནི་མེད་ལགས། ཏེ་ད་ཁ་ཙ་ལས་འགོ་བཙུགས་ཏེ་གི་སྦེ་ངེའི་སྐུ་རྒྱབ་འདི་ནང་ལུ་པདྨ་དགའ་ཚལ་རྫོང་ཁག་གི་ཏེ་ད་ཚོགས་པའི་ངོ་ཚབ་ཚུ་དང་གཅིག་ཁར་གྱི་རྩོད་འགྲན་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། པདྨ་དགའ་ཚལ་ལུ་འདེམས་ཁོངས་གསུམ་ཡོད་པའི་གི་གྲས་ལས་ཏེ་གཉིས་ཁ་ཙ་ཕུལ་ཚར་ཏེ་གི་སྦེ་ཡོད། ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་ར་ངང་ལམ་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན། ཏེ་ལས་རིམ་གཟིགས་སྙན་གསན་གནང་མི་དང་ཏེ་དེ་གི་ནང་དོན་གཉིས་ལས་ཏེ་ད་རེས་ལོགས་སུ་སྦེ་ར་ཏེ་ལཱ་ཁག་སྦེ་བྱོན་གནང་མི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་ཏེ་གི་སྦེ་ཏེ་བཙག་འཐུ་ལྷན་ཚོགས་ཀྱི་ནང་ལུ་ཕྱག་ལཱ་གནང་མི་དང་ཏེ་ད་རེས་ལས་རིམ་ཕུལ་ས་འདི་སློབ་གྲྭ་གི་ས་གོ་ནང་ཨིནམ་ལས་བརྟེན་ཏེ་གི་སྦེ་སློབ་གྲྭའི་ཏེ་དབུ་འཛིན་གྱིས་གཙོས་ཏེ་གི་སྦེ་སློབ་དཔོན་དང་ཏེ་དེ་གི་ནང་དོན་གཉིས་ལས་ཏེ་ད་རེས་ནཱ་ལུ་ད་ང་བཅས་ར་གི་རྩོད་འགྲན་འདི་ཁག་ཆེ་བ་ལུ་གཟིགས་ཏེ་གི་སྦེ་བྱོན་གནང་མི་ཏེ་ད་ངང་ལམ་འདེམས་ཁོངས་ཀྱི་མི་སེར་ཡོངས་ལུ་ཡང་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་ལས་རིམ་འདི་དུས་དང་དུས་སུ་ཏེ་ཕུལ་དང་ཕུལ་བཞིན་དུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་མ་མཁྱེནམ་དང་མ་ཆོག་མེད་ལགས། ཏེ་གཙོ་བོ་ར་ཁག་ཆེ་ཏོག་ཏོ་འདི་གདམ་ཁ་འདི་ལེགས་ཤོམ་སྦེ་ཕུལ་ཐབས་ལུ་དམིགས་ཏེ་གིས་སྦེ་ཏེ་ང་བཅས་ལོག་ཅི་ར་ཞུ་དགོ་མི་འདི་འདི་ཨིན་ལགས། ཏེ་ད་རྩོད་འགྲན་གྱི་ལས་རིམ་འདི་གཟིགས་ཏེ་གིས་སྦེ་ཞུ་ནི་རྐྱངམ་ཅིག་མེན་པར་ཞིནམ་ལས་འདི་ལས་བརྟེན་ཏེ་གིས་སྦེ་ཁེ་ཕན་ག་ཅི་འདུག་ག་ག་དེ་སྦེ་ཡོདཔ་ཨིན་ན་འདི་ཚུ་བརྟག་ཞིབ་བྱེད་ནི་གི་གོ་སྐབས་ཅིག་སྦེ་ཕུལཝ་ལས་བརྟེན་ཏེ་གིས་སྦེ་གོ་སྐབས་འདི་བཞེས་ཏེ་འོང་ཟེར་མནོ་བའི་གི་ཏེ་རེ་བ་ཡོད། ག་ར་གིས་རྒྱབ་སྐྱོར་རེ་གནང་སྟེ་ར་ཡོད་ཟེར་ཞུ་ནི། ལགས། ད་དང་པ་ར་ལས་རིམ་གྱི་ནང་ལུ་ཏེ་ང་རའི་ཁ་ཐུག་ལས་ཚོགས་པའི་ངོ་ཚབ་ཚུ་གིས་ཏེ་ངོ་སྤྲོད་ཕུལ་དགོཔ་འདི་ཏེ་རིམ་པ་དེ་སྦེ་འདི་དེ་ར་ཡོད། ཏེ་ད་རེས་ཀྱི་ནང་ལུ་ཡང་ཏེ་ད་ཞུ་ཐངས་ཀྱི་རིམ་པ་ཚུ་ཡང་ཏེ་ང་བཅས་ར་ལམ་ལུགས་ལྟར་དུ་སྦེ་ར་རང་རང་སོ་སོ་གི་ཁག་ཆེ་ཏེ་ཨང་གྲངས་རེ་གདམ་ཁ་རྐྱབ་ཞིནམ་ད་ལུ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ངོ་སྤྲོད་འདི་ཚུ་ཏེ་གོ་རིམ་འདི་དེ་སྦེ་བཞག་ངོ་སྤྲོད་དེ་སྦེ་ར་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ད་ད་རེས་ངང་ལམ་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ནང་ལུ་གོ་རིམ་དང་པ་ནང་ལུ་ཏེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་བྱམས་པའི་ཡེ་ཤེས་ཨིན་ཟེར་ཞུ་ནི། བྱམས་པའི་ཡེ་ཤེས་ཀྱི་ཏེ་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚོང་རིག་དང་བརྡ་དོན་འཕྲུལ་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་ཏེ་དེ་སྦེ་ཅིག་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོང་ལཱ་བི་ཛི་ནེསི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་སྡོད་ནུག་ཟེར་ཞུ་ནི། ད་ཨང་གྲངས་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀརྨ་རྡོ་རྗེ་ཨིན་ཟེར་ཞུ་ནི་ལགས། ཀརྨ་རྡོ་རྗེ་གི་ཤེས་ཚད་འདི་བརྡ་དོན་འཕྲུལ་རིག་ནང་ལུ་གཙུག་ལག་ཤེས་ཡོན་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་རིམ་པ་དེ་དེ་ར་ཕུལ་གེ། ཨང་གྲངས་གསུམ་པ་ནང་ལུ་མི་སེར་དམངས་གཙོ་ཚོགས་པའི་ངོ་ཚབ་རིན་ཆེན་མཁའ་འགྲོ་ཨིན་ཟེར་ཞུ་ནི། ད་རིན་ཆེན་མཁའ་འགྲོ་གི་ཤེས་ཚད་འདི་ཤེས་རིག་ནང་ལུ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ལེག་ཅར་ར་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི། རིམ་པ་བཞི་པ་ནང་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་རིན་ཆེན་དཔལ་བཟང་ཨིན་ཟེར་ཞུ་ནི་ལགས། རིན་ཆེན་དཔལ་བཟང་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་གོང་འཕེལ་ཞིབ་འཇུག་ནང་ལུ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཤིང་སྡོང་གོང་འཕེལ་ལྕངམ་གསོ་སྐྱོང་ནང་ལུ་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། རིམ་པ་དང་འཁྲིལ་ཏེ་གིས་སྦེ་ར་ཏེ་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལམ་སྒྲ་དབང་འདུས་ཨིན་ཟེར་ཞུ་ནི། ལམ་སྒྲ་དབང་འདུས་ཀྱི་ཏེ་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་འགོ་ཁྲིདཔ་དང་འཛིན་སྐྱོང་ནང་ལུ་ཏེ་ཤེས་རིག་གཙུག་ལག་ཤེས་ཡོན་ཏེ་དེ་སྦེ་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལཱ་གི་ཉམས་མྱོང་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུང་པ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི། ད་ཨ་ནེམ་ཅིག་འདི་ཏེ་ང་རའི་ཁ་ཐུག་ལས་ཕུལ་དགོ་པའི་གི་ཏེ་ངོ་སྤྲོད་འདི་ཏེ་ག་ར་གིས་མཁྱེན་དང་མཁྱེན་བཞིན་དུ་ཡོད། རང་རང་སོ་སོ་གི་མིང་དང་ཏེ་དེ་ལས་ཤེས་ཚད་ཀྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་མཐོ་ཤོས་ག་ཅི་ཟེར་ཅི་ག། དེ་ལས་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ལཱ་གི་ཉམས་མྱོང་མཇུག་ཟེར་ཞུ་རུང་བཏུབ་པས། ཏེ་མཐོ་ཤོས་ཟེར་ཞུ་རུང་བཏུབ་པས། ཨ་ནི་ཅིག་ག་ཅི་ལུ་གནང་ཡི་ག་ཏེ་འདི་ལུ་གཞི་བཞག་སྟེ་གིས་སྦེ་ང་བཅས་ངོ་སྤྲོད་འདི་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ཁག་ཆེ་མི་ཆེ་འདི་ངོ་སྤྲོད་འདི་ཁག་ཆེ། ངོ་སྤྲོད་བ་ལྷགཔ་སྦེ་ག་ཅི་ཁག་ཆེ་ཟེར་བ་ཅིན་ལྕོགས་གྲུབ་དང་ལྟ་བ་གཞི་རྩ་འདི་ཚུ་ཁག་ཆེཝ་ལས་བརྟེན་ཏེ་གིས་སྦེ་ད་དང་པ་ར་ང་བཅས་ཀྱི་ནང་ལུ་རིམ་པ་སྒྲིག་སྟེ་གིས་སྦེ་ཏེ་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་ཅིག་ཕུལ་དོ། ད་ཨ་ནི་ཁས་བླངས་གསལ་བསྒྲགས་ཀྱི་ཕུལ་ནི་གི་གོ་སྐབས་འདི་བཞེས་ཚར་ཞིནམ་ད་ལུ་ཏེ་ནང་འཁོད་ལུ་གྲོས་བསྡུར་འབད་ནི་གི་གོ་སྐབས་ཏེ་ཡོད། ཏེ་དེ་ལས་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་རིམ་པ་དང་སྒྲིག་གཞི་ལམ་ལུགས་འདི་ཚུ་ང་བཅས་ལོགས་སུ་སྦེ་ཞུ་དགོཔ་ག་ནི་ཡང་མིན་འདུག། ཏེ་དང་པ་ར་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཏེ་ང་བཅས་ཁས་བླངས་གསལ་བསྒྲགས་ཕུལ་ནི་གི་དོན་ལུ་སྐར་མ་4གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་རིས་ང་བཅས་ར་སྤྱི་ཚོགས་བཞི་པ་གི་རྒྱལ་ཡོངས་ཚོགས་སྡེའི་བཙག་འཐུ་དོན་ལས་ངང་ལམ་འདེམས་ཁོངས་ཀྱི་སྲིད་དོན་ཚོགས་པ་ལྔ་གི་ཏེ་ངོ་ཚབ་ལྔ་གི་བར་ན་ལུ་མི་མང་རྩོད་འགྲན་འགོ་འདྲེན་འཐབ་གནང་ས་ལུ་བྱོན་གནང་མི་ང་བཅས་ར་དྲག་ཤོས་རྫོང་བདག་གིས་གཙོས་པའི་གི་སྐུ་མགྲོན་ལྷན་རྒྱས་ཡོངས་དང་ས་ཕྱོགས་ཐེམ་ཐད་ཀ་ལས་རྒྱང་བསྒྲགས་དང་རྒྱང་མཐོང་གསན་གཟིགས་ཞུ་གནང་མི་ག་ར་ལུ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་འདས་པའི་གི་ལོ་དག་པ་ཅིག་གི་ནང་འཁོད་ནང་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དཔལ་འབྱོར་གྱི་གཞི་འགྱམ་འདི་མཐོ་ས་གོ་ག་དེམ་ཅིག་ལུ་ལྷོད་དེ་ཡོད་ག་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་སྤྱི་ཚོགས་པུ་གི་ཉིན་དང་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཡོངས་དུས་ཆེན་ཐེངས་114པའི་གི་སྐབས་ལུ་ར་འབད་རུང་རྒྱལ་ཡོངས་ཀྱི་གསུང་བཤད་གནང་བའི་གི་སྐབས་ལུ་ང་བཅས་ར་དཔལ་འབྱོར་གྱི་གཞི་འགྱམ་འདི་ག་དེ་དྲག་དྲག་སྒྲིང་སྒྲིང་བཟོ་དགོ་པའི་གི་བཀའ་སློབ་དང་ལམ་སྟོན་ཟམ་འདི་ཚུ་ཐུགས་ཀྱི་ཚ་གྱང་སྦོམ་བཞེས་པའི་གི་སྒོ་ལས་མ་བཏུབ་བཏུབ་སྦེ་གསོལ་བ་གིས་མ་ཚད་འདི་ག་དེ་དྲག་དྲག་ག་དེ་མགྱོགས་མགྱོགས་གཞི་འགྱམ་སྒྲིང་སྒྲིང་ཅིག་སྦེ་བཟོ་མ་ཚུགས་དོ་ཅིག་འབད་བ་ཅིན་དེ་ལས་བརྟེན་པའི་གི་དཀའ་ངལ་དང་གདོང་ལེན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན་འདི་ཚུ་གི་སྐོར་ལས་ཡང་མ་འོངས་ཉིན་གཟིགས་ཆེ་བའི་གི་སྒོ་ལས་མ་བཏུབ་བཏུབ་སྦེ་གསུངས་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་ཅིག་ང་བཅས་ར་སྤྱི་ཚོགས་བཞི་པ་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ང་བཅས་ར་ཏེ་སྲིད་དོན་ཚོགས་པ་གསརཔ་འབྲུག་མཐུན་འབྲེལ་མི་སེར་བསྟུན་གྲོས་སྤྱི་འོག་དམ་པ་དམ་ཚིག་ཅན་གྱི་ཚོགས་པ་བརྩི་མཐོང་ཅན་གྱི་ཚོགས་པ་དཔལ་འབྱོར་གོང་འཕེལ་ཟེར་ང་བཅས་ར་རང་དོན་རྒྱབ་ཁར་བཅུག་བཞག་སྟེ་གིས་སྦེ་རྒྱལ་ཁབ་ཀྱི་གཙོ་རིམ་ཅན་ཅིག་སྦེ་བཟུང་ཞིནམ་ད་བསྐལ་པ་མ་སྟོངས་ཀྱི་བར་དུ་རྒྱལ་ཁབ་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ མ་འོངས་པའི་དུས་དང་བསྟུན་པའི་གི་དཔལ་འབྱོར་གོང་འཕེལ་འདི་ཚུ་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་གི་བཀའ་འོག་ལུ་ཏེ་ད་སྒྲུབ་ནི་ལུ་ང་བཅས་གཙོ་བཏོན་ནི་གི་ཁས་བླངས་ཕུལ་ཏེ་གིས་སྦེ་ང་བཅས་ར་སྤྱི་ཚོགས་བཞི་པ་གི་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་ཡང་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་རྒྱལ་ཁབ་ནང་ལུ་བཙག་འཐུ་གི་རིམ་པ་དེ་འགོ་བཙུགས་ཏེ་གིས་སྦེ་ལོ་15ལང་ཅི་ཟེར་ཞུ་ནི་ལགས། ལོ་15གི་ནང་འཁོད་ནང་ལུ་ང་བཅས་ར་གི་གཞི་རྟེན་མཁོ་ཆས་ཀྱི་གོང་འཕེལ་འདི་མ་བཏུབ་བཏུབ་སྦེ་འགྱོ་ཡོད་དེ་ར་འབད་རུང་དེ་ལས་ལྷག་པའི་གི་ཁག་ཆེཝ་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲིང་ཅིག་སྦེ་མ་འགྱོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་སྤྱི་ཚོགས་བཞི་པ་ནང་ལུ་བཅའ་མར་གཏོགས་མི་གི་ཧེ་མ་གཞུང་སྐྱོང་མི་གི་ཉམས་མྱོང་ཡོད་པའི་གི་ཚོགས་པ་ར་འབད་རུང་སྐབས་སུ་བབ་པ་གི་གནས་ཚད་དཔལ་འབྱོར་གཞི་འགྱམ་སྒྲིང་སྒྲིང་བཟོ་དགོ་པའི་གི་དུས་སྐབས་འདི་ནང་ལུ་ག་ར་སྲིད་དོན་ཚོགས་པ་གསརཔ་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་མཐུན་འབྲེལ་མི་སེར་བསྟུན་གྲོས་སྤྱི་འོག་དང་པ་གི་ལས་རིམ་འདི་ཚུ་ནང་ལུ་མི་སེར་འདི་ཚུ་དང་གཅིག་ཁར་ལུ་མ་བཏུབ་བཏུབ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་མི་སེར་གྱི་རིག་པ་ཡོན་ཏན་རིག་རྩལ་བསམ་འཆར་འདི་ཚུ་བསྡུ་ལེན་འབད་ཞིནམ་ད་མི་སེར་གྱིས་གསུང་མི་གི་ཏེ་ད་བསམ་འཆར་འདི་ཚུ་ང་བཅས་ར་གི་ཏེ་གཙོ་འཛིན་ལས་བརྩིས་པའི་གི་འདེམས་ངོ་མཁས་མཆོག་འདི་ཚུ་གིས་ཞིབ་དཔྱད་མ་བཏུབ་བཏུབ་སྦེ་གནང་ཞིནམ་ད་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་མེད་པའི་གི་ཕྱིའི་རྒྱལ་ཁབ་ནང་ལུ་ཡང་མེད་པའི་གི་དཔལ་འབྱོར་གྱི་སྡོམ་འཛིན་ཅིག་སན་ནོ་མིགསི་ཟེར་མི་འདི་ང་བཅས་ཀྱི་ཏེ་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་དུས་དང་བསྟུན་པའི་གི་ཚོགས་པ་ཅིག་སྦེ་མི་སེར་གྱི་སྐུ་མདུན་ལུ་སན་ནོ་མིགསི་འདི་ཕུལ་བར་བཅར་དོ་ཟེར་ཞུ་ནི་ལགས། སན་ནོ་མིགསི་ཟེར་མི་འདི་ང་བཅས་ར་ཨིང་སྐད་ནང་ལུ་འབད་བ་ཅིན་Buddhist capitalism with the spirit of gross national happiness ཨིན་ཟེར་ལགས། ཨ་ནི་འདི་ཏེ་རྫོང་ཁ་ནང་ལས་ཞུ་དོ་ཞུ་འབད་བ་ཅིན་ཉི་ཟེར་དཔལ་འབྱོར་གྱི་ཡིག་ཚང་ཨིན་ཟེར་ཞུ་ནི་ལགས། སན་ནོ་མིགསི་གིས་རྒྱལ་ཁབ་ཀྱི་དཔལ་འབྱོར་འདི་ག་དེ་སྦེ་གཞི་འགྱམ་སྒྲིང་སྒྲིང་བཟོ་ནི་གོ་ཟེར་བ་ཅིན་ང་བཅས་ར་སན་ནོ་མིགསི་གིས་ཏེ་ད་འབྱུང་བ་བཞི་ལས་བརྟེན་ཏེ་གིས་སྦེ་རྒྱལ་ཁབ་ཡར་རྒྱས་བཏང་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་འབྱུང་བ་བཞི་འདི་ང་བཅས་ར་སན་ནོ་མིགསི་གི་རྐངམ་དང་ལགཔ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་དེ་གིས་ཏེ་ད་རྐངམ་ལགཔ་སྤང་ནི་གི་ལམ་སྟོན་པ་བཟུམ་སྦེ་གི་ང་བཅས་ལུ་འབྱུང་བ་བཞི་ཡོད། འབྱུང་བ་དབང་པོ་ལྔ་ཡོད་ཟེར་ཞུ་ནི་ལགས། དབང་པོ་ལྔ་འདི་འབད་བ་ཅིན་གཞུང་སྐྱོང་ལེགས་ལྡན་ང་བཅས་ར་གི་མི་སྡེ་གོང་འཕེལ་དེ་དང་འདྲཝ་སྦེ་ལམ་ལུགས་སྲོལ་དེ་དང་འདྲཝ་སྦེ་རང་བཞིན་གནས་སྟངས་དེང་སང་གི་དུས་དང་བསྟུན་པའི་འཕྲུལ་རིག་གོང་འཕེལ་འདི་ཚུ་ཨིན་ཟེར་ཞུ་ནི་ལགས། དེ་ལུ་རང་ཡང་མི་སེར་གྱི་ས་གོ་ནང་ལུ་སྡོད་པའི་གི་མི་ངོམ་ཅིག་འབདཝ་ད་ལུ་ད་མི་སེར་འཚོ་བ་བསོད་ནམས་ལུ་བརྟེན་སྡོད་པའི་གི་མི་ངོམ་འདི་ཚུ་ལུ་ཏེ་ཁས་བླངས་ཟེར་ར་མ་བཏུབ་བཏུབ་ཡོད་ཟེར་ཞུ་ནི་ལགས། ད་དུས་ཚོད་ཀྱི་ཁྱད་པར་དང་འཁྲིལ་ཏེ་གིས་སྦེ་ང་ད་ལྟོ་ཞུ་མི་ཚུགས་པས། ཨིན་ཏེ་ར་འབད་རུང་མི་སེར་གྱི་དགའ་བའི་གི་ཁས་བླངས་ཟེར་ར་མངམ་ཡོད་པའི་གི་གྲས་ལས་གཉིས་ཞུ་གེ་ལགས། ཨོསི་ཊེ་ལི་ཡ་ལུ་སྨན་ཁང་ཅིག་གཞི་བཙུགས་འབད་ནི་ཅིག་དང་ང་བཅས་ར་ལྷན་རྒྱས་གདན་ས་འདི་ཞབས་ཏོག་གདན་ས་སྦེ་ཕུལ་ནི་གི་ཏེ་ད་མི་སེར་གྱི་དགའ་བའི་གི་ཁས་བླངས་ཟེར་ར་དགའ་བ་དང་སྐྱིད་པ་གི་སྒོ་ལས་ད་རུང་ད་རེས་ཡང་ན་བུ་གི་སྐུ་མདུན་ལུ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ནང་འཁོད་ལུ་དྲི་བ་དྲི་ནི་གི་གོ་སྐབས་སྐར་མ་6གི་རིང་ལུ་ཕུལ་གེ་ལགས། ལགས་སོ། མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ། ད་ལྟོ་ཚུན་ཚོད་ཀྱི་རིང་ཁ་ལུ་ད་དངོས་མཐོང་ག་ཏེ་ལས་ཕར་ད་འདི་འབད་དེ་འབད་ཞུ་རུང་ཡང་ཏེ་འབྲུག་མཐུན་སྒྲིལ་གྱི་ཁ་ཐུག་ལས་ཏེ་ཅིག་ཁས་བླངས་ག་ཅི་འབདཝ་སྨོ་ཟེར་བ་ཅིན་དཔལ་འབྱོར་གོང་འཕེལ་བཏང་ནི་ཨིན་ཟེར། དཔལ་འབྱོར་འདི་གོང་འཕེལ་བཏང་ནི་འདི་གནས་ཚུལ་ཧན་ཏོང་ཏོ་ཅིག་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་འབྲུག་མཐུན་སྒྲིལ་བཟུམ་ཅིག་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚུལ་ལས་ཏེ་ལོ་5གི་ནང་འཁོད་ནང་ལུ་གནས་ཚུལ་ག་ཅི་བཟུམ་ཅིག་ལུ་ད་བཀལ་ནི་ཨིན་ན་ཨ་ནི་ཁ་གསལ་མིན་འདུག་ཟེར་ག་གིས་ཡང་གསུང་ས་མ་མཇལ། ད་ཨ་ནི་གསལ་ཏོག་ཏོ་ཅིག་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ཚ་གྱང་ལང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་གཞུང་ག་ར་འབད་རུང་ཏེ་དཔལ་འབྱོར་གྱི་གཞི་འགྱམ་སྒྲིང་སྒྲིང་བཟོ་བའི་གི་ཉམས་མྱོང་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལོ་5གི་ནང་འཁོད་ནང་ལུ་མེན་པར་ལོ་10གི་ནང་འཁོད་ནང་ལུ་ཉི་ཟེར་དཔལ་འབྱོར་གྱི་ཡིག་ཚང་སན་ནོ་མིགསི་གི་ལྟ་བ་འདི་འབད་བ་ཅིན་ལོ་རེ་ནང་ལུ་བརྒྱ་ཆ་10རེ་ཡར་སེང་ནང་འཁོད་ཀྱི་འོང་འབབ་ཡར་སེང་འབད་ནི་དང་ཏེ་ལོ་10གི་ནང་འཁོད་ལུ་ཡུ་ཨེསི་ཌོ་ལར་ཐེར་འབུམ་10ཡར་སེང་འབད་ནི་གི་ལྟ་བ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ར་སོ་ནམ་ལས་བརྟེན་ཏེ་གིས་སྦེ་སོ་ནམ་གོང་འཕེལ་བཏང་ནི་དང་དེ་ལས་ཁག་ཆེཝ་ཅིག་ཆུ་ལས་བརྟེན་པའི་གི་དཔལ་ལྡན་འབྲུག་པའི་གི་དཔལ་འབྱོར་གྱི་སྲོག་ཤིང་ང་བཅས་ར་གི་ཏེ་གློག་མེ་ལས་འགུལ་འདི་ཚུ་ཡར་བཏང་ནི་གི་ཁོ་ལོང་ཆུ་འདི་ཚུ་ལོ་དང་པའི་ནང་ལས་ར་ཡོད་ཅིག་འབད་ནི་དང་ དཔལ་འབྱོར་གྱི་གནས་ཚུལ་འདི་གུ་གསུང་དགོ་ནི་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་གྱི་གནས་ཚུལ་འདི་འབད་བ་ཅིན་ཏེ་ད་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ཚུ་ར་ཏེ་ཡར་བཏང་ཚུགས་པ་ཅིན་དཔལ་འབྱོར་གྱི་གནས་ཚུལ་འདི་ཏེ་ཡར་ལས་ཀྱིས་ར་ཡར་འཛེགས་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་དེམ་ཅིག་བཀལ་ནི་ཟེར་མི་འདི་ག་གིས་ཡང་ཕོ་ཚོད་བཀལ་མི་ཚུགས། ཨིན་དེ་ར་འབད་རུང་ཨ་བཟུམ་ཅིག་འབད་ནི་ཟེར་མི་འདི་རྟགས་གསལ་བཀལ་བ་ཅིན་འདི་གིས་ར་བཏུབ་འོང་མེན་ན་ཟེར་བའི་གི་ཏེ་ད་འདི་ཞུ་བ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ལན་ཅིག་དྲི་བ། ལགས་སོ། བུ་ཊཱན་རྟེན་འབྲེལ་པར་ཊི་ལགས། ལགས་སོ་ལགས། འབྲུག་མཐུན་སྒྲིལ་གྱི་ཁས་བླངས་གསལ་བསྒྲགས་ཅིག་ནང་ལུ་ཏེ་ཐའི་ལེནཌ་རྒྱལ་ཁབ་ནང་ལུ་སྨན་ཁང་ཅིག་གཞི་བཙུགས་འབད་ནི་སྦེ་ཏེ་དེ་ནི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་མ་ཨིན་ཅི་མིན་ཅི་ཐའི་ལེནཌ་ནང་ར་ གཞི་བཙུགས་འབད་དགོཔ་འདུག་ག་ཟེར། ཏེ་ང་བཅས་ནཱ་ལུ་དགོཔ་མིན་འདུག་ག་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་ནཱ་ལུ་གཞི་བཙུགས་འབད་བ་ཅིན་ང་བཅས་ར་འབྲུགཔ་ཚུ་ཕན་སྦོམ་སྦེ་ར་ཐོགས་ནི་གི་ཅིག་འདུག་ཟེར། ཏེ་མར་ལུ་འབད་བ་ཅིན་ཏེ་མར་གྱི་མི་རྐྱངམ་ཅིག་ཕན་ཐོགས་ནི་བཟུམ་སྦེ་ཨ་ནེ་སྦེ་ཚོར་ཡི་ལགས། ད་ཨ་ནི་འབད་ནི་འདི་གིས་ནཱ་གིས་ཏེ་ག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མཁོ་ཆེ་བའི་གི་ཏེ་སྨན་ཁང་ཅིག་ནཱ་ལུ་བཙུགས་མ་ཚུགསཔ་ཨིན་ན་ཟེར་ཨིན་ལགས། ལགས་སོ་ལགས། ཐའི་ལེནཌ་མེན་ལགས། ཨོསི་ཊྲེ་ལི་ཡ་ནང་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ཨོསི་ཊྲེ་ལི་ཡ་ནང་སྨན་ཁང་ཉོ་དགོ་མི་འདི་གཙོ་བོ་ར་ང་བཅས་ར་ད་ལྟོ་ཚུན་ཚོད་གཞུང་ཞབས་ཀྱི་བཀའ་དྲིན་ལས་གསོ་བ་གི་མཐུན་རྐྱེན་འདི་ཚུ་རིན་གོང་སྟོང་པ་སྦེ་གནངམ་ཨིན་ཟེར་ཞུ་ནི་ལགས། དེ་ལུ་ཟད་འགྲོ་ག་དེམ་ཅིག་གནོདཔ་ཨིན་ན་ནཱ་བུ་ཀུན་གྱིས་མཁྱེན་ཟེར། ང་བཅས་ཀྱིས་མར་ཨོསི་ཊྲེ་ལི་ཡ་ནང་ལུ་སྨན་ཁང་ཉོ་དགོ་མི་འདི་ང་བཅས་ཀྱིས་མར་ལུ་ང་བཅས་ར་འགྲུལ་པའི་གི་ཏི་རུ་གཞུང་གི་ཏི་རུ་ཟད་འགྲོ་ཤིག་གི་ཅིག་ཡང་བཏང་མ་དགོ་པར་སྦེ་མར་ལུ་བཞུགས་མི་གི་འགྲུལ་པའི་གི་ཨ་ལོ་འདི་ཚུ་གིས་ཏེ་ལོ་ང་བཅས་ར་གི་ཏེ་ཤེར་ཧོལ་ཌིང་སྦེ་མར་བཞུགས་མི་གི་རོགས་ཨོསི་ཊྲེ་ལི་ཡན་གྱི་མི་ཁུངས་འདི་ཚུ་གིས་ཡང་ང་བཅས་ལུ་རྒྱབ་སྐྱོར་ཕུལ་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། མར་ལུ་སྨན་ཁང་ཅིག་ཉོ་དོ་བ་ཅིན་ང་བཅས་ཀྱིས་འགོ་བཙུགས་དོ་བ་ཅིན་ལཱ་འབད་མི་ཡང་ང་བཅས་ཀྱི་ན་གཞོན་མར་ལུ་ལཱ་ན་གཞོན་འདི་ཚུ་གིས་འབད་འབད་ཏེ་ད་ང་མར་ལུ་འདི་འབད་བ་ཅིན་ཏེ་ད་གསོ་བ་གི་ཞབས་ཏོག་སྨན་ཆུང་ཀུ་ཅིག་ར་ལེན་དགོ་རུང་ཡང་ཏེ་ཏི་རུ་གི་ཐོག་ལས་འབད་འབདཝ་ད་ཏི་རུ་ཡང་ཌོ་ལར་ཨིན་ལགས། ཨ་ནི་གི་འོང་འབབ་འདི་འོང་པ་ཅིན་ང་བཅས་ར་གི་འབྲུག་གི་རྒྱལ་ཁབ་ནང་ལུ་ནཱ་གི་ཚ་གྱང་འདི་ཏེ་རྒྱལ་ཁབ་ནང་ལུ་ཕན་ཐོགས་ཆེ་བའི་གི་གསོ་བ་གི་ཞབས་ཏོག་ལུ་ཕན་ཐོགས་ཚུགས་ཟེར་ཞུ་ནི་ལགས། ས་ཆུ་ཐེམ་ཐད་ཁར་ལུ་ཏེ་ང་བཅས་ར་གི་གསོ་བ་གི་ཞབས་ཏོག་ཕུལ་ནི་གི་མ་དངུལ་འདི་མར་ལས་བཟོ་ཚུགས་ཟེར་ཞུ་ནི་ལགས། ང་བཅས་ར་གི་ནང་འཁོད་ཀྱི་གསོ་བ་གི་ཞབས་ཏོག་འདི་འཇམ་ཅིག་ཅིག་སྦེ་བཟོ་ཚུགས་པའི་གི་འོས་འབབ་ཡོད་ཟེར་ཞུ་ནི་ལགས། མར་ལས་ར་ཏེ་ཌོ་ལར་གྱི་ཐོག་ལས་སྦེ་འོང་འབབ་བཟོ་ཚུགསཔ་ཅིག་འབད་བ་ཅིན་ཏེ་མར་ནཱ་ལུ་ཏེ་ད་ལས་ཀྱིས་ར་ནཱ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། དེ་ལུ་གཞན་འདི་ཅིག་ཏེ་ནཱ་བུ་གིས་རྒྱབ་སྐྱོར་གནང་དགོཔ་ཅིག་ཨིན་ལགས། དུས་དང་བསྟུནམ་ད་ལུ་གནས་སྐབས་གསརཔ་རིག་པ་གསརཔ་འཆར་གཞི་གསརཔ་བརྩམ་དགོ་པའི་གི་དུས་ཚོད་ནང་ལུ་ཏེ་ནཱ་བུ་གིས་རྒྱབ་སྐྱོར་གནང་དགོ་ལགས། རིག་པ་གསརཔ་འབད་ནི་འདི་གིས་ནཱ་བུ་གིས་ཨ་ཙི་ཅིག་ཏེ་ད་དེ་ལུ་དོགས་པ་ཟ་དོ་མས། དོགས་པ་ཟ་མ་ཆེ་ཟེར་ཞུ་ནི་ལགས། ག་ར་གིས་རྒྱབ་སྐྱོར་གནང་ཟེར་ལགས། ལགས། ལགས། དང་པ་ར་འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ། ལགས་ལགས། འབྲུག་མཐུན་སྦྱོར་ཚོགས་པ་གིས་འབད་བ་ཅིན་ད་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་བཟོ་ནི་ཟེར་མི་གི་ཏེ་ཁས་བླངས་ཨིན་མས་ཟེར་ཞུ་ནི། ཏེ་ང་བཅས་ར་འཆར་གཞི་སོ་སོ་ནང་འབད་བ་ཅིན་ཏེ་དཔལ་འབྱོར་གྱི་གནས་སྟངས་GDP་འབད་བ་ཅིན་ཏེ་ཐེར་འབུམ་5་USD་འདི་ཏེ་བཟོ་ནི་སྦེ་འཆར་གཞི་13་ནང་ཡང་ཨ་ནེ་སྦེ་ཡོད། འདི་དང་མ་འདྲཝ་སྦེ་ག་ཅི་ཡོད་ག་ཟེར་ཏེ་ཚོགས་པ་ག་ར་གི་ཁས་བླངས་འདི་ཏེ་དཔལ་འབྱོར་གྱི་གནས་སྟངས་ར་གསུངམ་མས། དེ་འབདཝ་ད་ཏེ་GDP་ལོ་ལྔའི་ནང་འཁོད་ནང་འབད་བ་ཅིན་ཏེ་ཐེར་འབུམ་ལྔ་ལས་USD་ཐེར་འབུམ་ལྔ་ལས་ཏེ་ག་ར་གིས་ཕོ་ཚོད་འདི་ཨ་ནེ་སྦེ་ཕར་བཞག་ནུག། མ་འདྲཝ་ཅིག་ག་ཅི་ཡོད་ག་ཟེར་ཞུ་ནི་སྦེ་ཨིན། ལགས་ལགས། ལོ་ལྔ་འཆར་གཞི་13པ་ཡང་ཏེ་ད་ག་ཅི་ལས་ལྟ་དྲངས་ཏེ་གིས་བཟོ་ནུག་གོ་ཟེར་བ་ཅིན་དུས་རབས་21པ་གི་དཔལ་འབྱོར་གྱི་མདུན་ལམ་གྱི་ཀི་དེབ་ནང་ལས་སྦེ་ལྟ་དྲངས་ཏེ་གིས་སྦེ་བཟོ་ནུག་ཟེར་ཞུ་ནི་ལགས། དུས་རབས་21པ་གི་དཔལ་འབྱོར་གྱི་མདུན་ལམ་གྱི་ཀི་དེབ་འདི་ག་གིས་ཏེ་འགོ་འདྲེན་ཐོག་ལུ་མཛད་ཡི་ག་ང་བཅས་ད་མི་རྣམས་ཀུན་གྱིས་མཁྱེན་ཟེར་ཞུ་ནི་ལགས། འདི་ལུ་ང་བཅས་ཀྱིས་ཏེ་ད་མ་འདྲཝ་ཅིག་སྦེ་འོང་དགོ་མི་འདི་ཏེ་བཅའ་ཡིག་དང་འདི་ཚུ་ནང་ལུ་ཏེ་ད་ནཱ་བུ་གིས་ནམ་ལུ་ལོ་ལྔ་འཆར་གཞི་13པ་གི་ནང་ལུ་ཏེ་ད་འདི་བཟུམ་ཅིག་ཡོད་པའི་གི་ལོ་རྒྱུས་ཅིག་ཨིན་པས། ཏེ་ང་བཅས་ར་གིས་འབད་བ་ཅིན་ད་འདི་ལས་ལྷག་པའི་གི་ཏེ་དཔལ་འབྱོར་ཞི་འཇམ་སྒྲིང་སྒྲིང་འདི་ང་བཅས་ར་གིས་ཏེ་བརྟག་དཔྱད་ལས་སྡེ་ལས་བརྟེན་ཏེ་གིས་སྦེ་གོང་འཕེལ་བཏང་ནི་གི་འཆར་གཞི་བརྩམས་ཏེ་ཡོད་ལགས། འདི་དང་འདྲཝ་སྦེ་ང་བཅས་ར་གི་འབྱུང་བ་བཞི་ལས་བརྟེན་ཏེ་གིས་ལགས། ས་ཆུ་མེ་རླུང་ལས་བརྟེན་ཏེ་གིས་སྦེ་རྒྱལ་ཁབ་ཡར་རྒྱས་བཏང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ཏེ་ད་མི་གཡུས་སྒོ་གི་ས་གོ་ནང་ཡང་འབད་རུང་སོ་ནམ་གོང་འཕེལ་བཏང་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། སོ་ནམ་གོང་འཕེལ་ལས་བརྟེན་ཏེ་གིས་སྦེ་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ཡར་སེང་འགྱོ་དོ་བ་ཅིན་ཏེ་ལས་ཀྱིས་ར་ཏེ་ད་ཕོ་ཚོད་འདི་ཡར་སྤར་ཚུགས་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་རིམ་པ་གཉིས་པ་ནང་ལུ་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཡོད། ད་ཨ་ནི་ལན་རྒྱས་ཟེར་ཞུ་ནི་སྦེ་ཨིན་ལགས། འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་དཔལ་འབྱོར་འདི་གཞན་དང་མ་འདྲཝ་ཅིག་སྦེ་ར་བཟོ་དགོཔ་ཡོད་ཟེར། བཟོ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་འདི་འགོ་བཟུང་སྟེ་ཟེར་གསུངས་ཏེ་ལགས། ད་ལྟོ་འབྲུག་རྒྱལ་ཁབ་ནང་གི་ཚོང་རྐྱབ་མི་ཚུ་གི་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་གཅིག་ནང་འདི་ལྟ་སྟེ་འབད་ཟེར་ཅི་རུང་ཨའུ་ད་རེས་ཚོང་འདི་འགྱོ་མི་བཏུབ་མས་ཟེར། གཉིས་ནང་འདི་ལྟ་སྟེ་འབད་ཟེར་ཅི་རུང་ཚོང་འདི་ལཱ་ཁག་རྐྱབ་མས་ཟེར། ད་ཚོང་འབྲེལ་གྱི་ནང་ལུ་ཐོ་ཕོག་པའི་གི་ལོ་རྒྱུས་འདི་ཏེ་ཐོན་ཏེ་ར་ཡོད་ལགས། ནཱ་ཡང་ཚོང་ལཱ་གནང་སྟེ་གིས་སྦེ་བཞུགས་མི་ཅིག་ཨིན་པས། དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཚོང་ལམ་འདི་ད་རེས་བ་དྲག་པའི་གི་ཚོང་ལམ་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཡོད་ལགས། དང་པ་ར་རྒྱལ་ཁབ་ཀྱི་ནང་ལུ་དཔལ་འབྱོར་གྱི་གཞི་ལམ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ལགས། ཏེ་ད་དཔལ་འབྱོར་གྱི་གཞི་ལམ་འདི་ར་སྒྲིང་སྒྲིང་བཟོ་ཚུགས་པ་ཅིན་སྒེར་སྡེ་གོང་འཕེལ་ལེགས་སྐྱེས་ར་འབྱུང་འོང་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་སྒེར་སྡེ་གི་ལམ་ལུགས་དང་སྲིད་བྱུས་དང་འཁྲིལ་འབདཝ་ད་འདི་ཏེ་ཨ་ཙི་ཅིག་ཏེ་ད་ང་བཅས་ར་སྒེར་སྡེ་འདི་ཚུ་རྒྱབ་ཁར་ལུས་ཏེ་འདུག་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་གཞུང་དང་སྒེར་སྡེ་མཉམ་འབྲེལ་ཐོག་ལུ་སྦེ་ལཱ་འབད་ནི་གི་འཆར་གཞི་མང་རབས་ཅིག་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ ང་བཅས་ར་གི་སྒེར་སྡེ་གི་ཏེ་ད་མི་ངོམ་འདི་ཚུ་གིས་གཞུང་འབྲེལ་སྦེ་ཕྱག་ལཱ་གནང་པ་ཅིན་གཞུང་དང་སྟབས་གཅིག་གུ་སྦེ་ཕྱག་ལཱ་གནང་ནི་གི་གོ་སྐབས་བྱིན་ད་པ་ཅིན་ཏེ་སྒེར་སྡེ་ལས་རྒྱུ་ར་ཡར་རྒྱས་འགྱོ་འོང་། ག་ཅི་སྨོ་ཟེར་བ་ཅིན་ཏེ་ད་རྒྱལ་ཁབ་ཡར་རྒྱས་འགྱོ་བའི་གི་རྒྱལ་ཁབ་འདི་ཚུ་ནང་ལུ་མཇལ་བལྟཝ་ད་ཡང་ཏེ་ཡར་རྒྱས་ཏེ་སྒེར་སྡེ་ཡར་རྒྱས་མ་འགྱོ་འགྱོ་ཅིག་འབད་བ་ཅིན་དཔལ་འབྱོར་གྱི་ཏེ་ཡར་རྒྱས་འགྱོ་བའི་གི་དཔེ་མི་སྲིད་ནི་མས་ཟེར་ཞུ་ནི་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་སྒེར་སྡེ་འདི་ག་དེ་དྲག་དྲག་ཡར་རྒྱས་གཏང་ནི་གི་སེམས་ཤུགས་ཏེ་ད་དེ་ཚུ་བྱིན་དགོཔ་ཁག་ཆེ་ཟེར་ཞུ་ནི། ལགས། ཧ་གོ་ཡི་ལགས། ད་ད་ལྟོ་ཚུན་ཚོད་ཀྱི་བར་ན་སྒེར་སྡེ་རྒྱབ་ཁར་ལུས་སོང་ཟེར་འབདཝ་ད་སྲིད་བྱུས་ག་ཅི་ལས་བརྟེན་ཏེ་གིས་སྦེ་སྒེར་སྡེ་རྒྱབ་ཁར་ལུས་སོངམ་སྨོ་ལགས། སྲིད་བྱུས་ཟེར་བའི་ཏེ་ད་ང་བཅས་ར་གི་དཔེ་འབད་བ་ཅིན་ད་ཚོང་ལཱ་ཅིག་འགོ་བཙུགས་དགོ་པ་ཅིན་ཏེ་ང་བཅས་ར་གི་ཏེ་ད་ཚོང་ལཱ་གི་ལག་ཁྱེར་འདི་ཨིན་པས་སྨོ་ལགས། ཨ་ནི་ལག་ཁྱེར་འདི་ལེན་དགོཔ་ད་ལུ་ཡིག་ཚང་ཅིག་བ་ཅིག་འགྱོ་དགོཔ་ཐོན་པས། ཏེ་དེ་ལས་འདྲ་བའི་ཁྲལ་འདི་ཚུ་གི་དེ་སྦེ་འདུག་ལགས། ཏེ་ང་བཅས་ར་གིས་ཏེ་ཚོང་ཅིག་རྐྱབ་ནི་གི་སེམས་ཤུགས་ཡོད་དེ་ར་འབད་རུང་ཏེ་གཞུང་གི་ཁ་ཐུག་ལས་དེ་བཟུམ་སྦེ་གི་ལག་ཁྱེར་བཟོ་སྟེ་ཡང་ཏེ་དུས་ཚོད་ཁར་དུས་དང་བསྟུན་སྦེ་ད་ཞབས་ཏོག་མ་ཐོབ། དེ་དང་འདྲཝ་སྦེ་ཏེ་ད་ ལགས། ལགས། ད་དེ་དང་འདྲཝ་སྦེ་གཞན་མི་ཚུ་ཤུལ་ལས་ཞུ་ནི་གི་གོ་སྐབས་ཕུལ་དགོ་ནི་མས་ལགས། ལགས། དུས་ཚོད་འདི་དེ་ཅིག་སྦེ་མཇུག་བསྡུ་ད་ཡི། ལགས། ད་གོ་རིམ་དང་པའི་གི་ནང་ལུ་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་དེ་ཅིག་སྦེ་ཕུལ་ཚར་ཡི་ལགས། ད་ཨ་ནི་ནང་ལུ་ཁ་གསལ་ཅིག་ཕུལ་དགོཔ་འདི་ཏེ་ད་ད་ཅི་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་སྨན་ཁང་འདི་ཐའི་ལེནཌ་ལུ་ཨིན་ཟེར་སྦེ་འབདཝ་ད་ཐའི་ལེནཌ་ལུ་བཙུགས་ནི་འཆར་གཞི་འདུག་ཟེར་འབདཝ་ད་མ་པ་ནཱ་ལས་ཏེ་ཐའི་ལེནཌ་ལུ་མེན་ཟེར་གསུངས་གནང་སྟེ་ཨིན་རུང་ཏེ་དུམ་གྲ་རེ་ཁོང་ར་གཉིས་ཀྱི་བར་ན་སྦེ་འབདཝ་ད་ག་དེ་སྦེ་ཨིན་ན་ཡོདཔ་ཨིན་ན་མེདཔ་ཨིན་ན་མནོ་བའི་གི་ཐུགས་བཞེད་རེ་གནང་སྲིད་ནི་ཨིན་པས། ཏེ་ཐའི་ལེནཌ་ལུ་མེན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ང་ར་གིས་གསལ་ཆ་སྦེ་ཏེ་ད་དུམ་གྲ་རེ་འཛོལ་མི་ཚུ་བཅོ་ཁ་རྐྱབ་ནི་གི་འགན་ཁུར་ཅིག་ཕོགཔ་ལས་བརྟེན་ཏེ་གིས་སྦེ་གསལ་ཆ་སྦེ་ཞུ་དོ་ལགས། ལགས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་རེས་ནཱ་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་ཏེ་དེ་ལས་ནཱ་རྒྱང་བསྒྲགས་གཟིགས་མི་ག་ར་ངང་ལམ་འདེམས་ཁོངས་ཀྱི་མི་སེར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་མཉམ་རུབ་ཚོགས་པ་གི་ཁས་བླངས་འདི་ཕུལ་དགོཔ་ཨིན་མས་ཟེར་ཞུ་ནི། ད་མཉམ་རུབ་ཚོགས་པ་གི་ཁས་བླངས་ཟེརཝ་ད་ནངས་པ་ག་ཅི་འབད་ན་ཏེ་འདི་གི་སྐོར་ལས་ཞུ་དགོ་པས། དེ་འབདཝ་ད་འདི་མ་ཞུ་གི་སྐྱེལ་མ་ཏེ་ནངས་པ་གི་སྐོར་ལས་མ་ཞུ་གི་སྔོན་མ་ཏེ་ཁ་ཙ་ག་ཅི་འབད་ག་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཁ་ཙ་ག་ཅི་འབད་ག་ཟེར་མི་འདི་མཉམ་རུབ་ཚོགས་པ་གཞུང་གི་ཁ་ཐུག་ལས་ཏེ་མི་སེར་ལུ་ཕན་པའི་གི་ཏེ་ལཱ་ལེ་ཤ་འབད་བའི་ཡོད་ཟེར་ཞུ་ནི། འབད་བའི་ཡོད་པའི་ནང་ལས་ཏེ་འབད་འཕྲོ་ལེ་ཤ་ཅིག་ཡོད་ཟེར་ཞུ་ནི། ད་ཚོགས་པ་ག་ར་གི་སྲིད་ཚོགས་ག་ར་གི་ཁས་བླངས་འདི་ཏེ་འདྲ་སེ་ཀོ་སེ་ཅིག་འདུག་ཟེར་ཞུ་ནི། ད་འདྲ་སེ་ཀོ་སེ་ཅིག་ཡོད་མི་འདི་ཏེ་གཅིག་འདི་ང་བཅས་ར་གི་འཆར་གཞི་13འདི་ཏེ་ང་བཅས་ར་ཞི་གཡོགཔ་འདི་ཚུ་གི་མཁས་མཆོག་འདི་ཚུ་གིས་ཏེ་ལེགས་ཤོམ་སྦེ་བཟོ་སྟེ་གིས་ཏེ་འཆར་གཞི་13འདི་ང་བཅས་མཉམ་རུབ་ཚོགས་པ་གི་ཁས་བླངས་ཨིན་ཟེར་ཞུ་ནི། ད་འཆར་གཞི་13ནང་ཕན་ཐོགས་པའི་གི་ཏེ་ལ་ལུ་འདི་ང་བཅས་ཀྱིས་འགོ་བཙུགས་ཚར་ཡི་ཟེར་ཞུ་ནི། གཅིག་ཏེ་མི་སེར་ལུ་ཕན་ཐོགས་པའི་གི་ང་བཅས་སོ་ནམ་མི་སེར་ལུ་ཕན་ཐོགས་པའི་གི་ཕན་ཤོས་ཅིག་ཅེན་ལིང་ཕེནསི་འདི་མས། འདི་ང་བཅས་ཀྱིས་རྫོང་ཁག་རྫོང་ཁག་ནང་འགོ་བཙུགས་ཏེ་ད་རྒེད་འོག་རྒེད་འོག་ནང་ལས་ཕར་འགོ་བཙུགས་ཏེ་འདི་འཕྲོ་མཐུད་དེ་འབད་ནི་གི་ང་བཅས་རའི་ཁ་ཐུག་ལས་ཁས་བླངས་ཨིན་ཟེར་ཞུ་ནི། འདི་མ་ཚད་ཅིག་ཇི་ཨེསི་བི་གི་ལམ་འདི་མས། འདི་གནམ་མེད་ས་མེད་མི་སེར་སོ་ནམ་པ་ལུ་ཕན་ཐོགས་པའི་གི་སོ་ནམ་ཞིང་ལམ་འདི་ལེགས་ཤོམ་སྦེ་སྟབས་བདེ་ཏོག་ཏོ་བཟོ། ང་བཅས་རའི་ཁ་ཐུག་ལས་ཐེངས་དང་པ་དང་གཉིས་པ་ད་འདི་ཡང་ཏེ་ང་བཅས་རའི་འཕྲོ་མཐུད་དེ་ཏེ་འབད་ནི་གི་ཁས་བླངས་ཨིན་ཟེར་ཞུ་ནི། དེ་ལས་སྨན་ཁང་གི་ཞབས་ཏོག་འདི་ཏེ་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཕྱག་ཞུ་ཡི། ད་ལས་ཕར་འབད་དེ་འབད་རུང་སྨན་ཁང་གི་ཞབས་ཏོག་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་ནི་གི་འཕྲོ་མཐུད་དེ་འབད་ནི་གི་ང་བཅས་རའི་ཁ་ཐུག་ལས་ཁས་བླངས་དེ་སྦེ་ཡོད་ཟེར་ཞུ་ནི། མཉམ་རུབ་ཚོགས་པ་གཞུང་གིས་ཏེ་ང་བཅས་ར་གི་གནས་ཡུན་སྐབས་ལུ་ཏེ་ལོ་གསུམ་དེ་ཅིག་འདི་ཏེ་ཀོ་བིཌ་ཀྱི་ནད་ཡམས་ཀྱིས་སྦེ་མི་སེར་གྱི་སྲོག་སྐྱབས་འབད་དེ་གིས་ཏེ་ལཱ་ལེ་ཤ་ཅིག་ཏེ་ང་བཅས་ར་གི་མི་སེར་གྱི་སྲོག་སྐྱབས་འབད་མི་ནང་ཏེ་འཛུལ་ཟེར་ཞུ་ནི། ཏེ་ཨིན་དེ་འབད་ས་ཅིག་རུང་ལོ་གཉིས་ནང་འཁོད་ནང་ང་བཅས་ར་གི་འཆར་གཞི་12འདི་ཏེ་འཆར་དངུལ་འབད་བ་ཅིན་310ཐེར་འབུམ་གྱི་འཆར་གཞི་འདི་ང་བཅས་ཁ་ཐུག་ལས་ཏེ་ལེགས་ཤོམ་སྦེ་གྲུབ་སྟེ་གིས་ཏེ་མི་སེར་ལུ་ལེགས་ཤོམ་སྦེ་ར་ཕུལ། ཡར་རྒྱས་གོང་འཕེལ་གྱི་ལཱ་འདི་ཚུ་ཡང་ལེ་ཤ་ཅིག་འབད་སྦེ་མཇུག་མཐའ་མཇུག་ལུ་ཏེ་ཐེར་འབུམ་360གི་ཏེ་འཆར་དངུལ་འདི་འཆར་གཞི་12འདི་ཏེ་ང་བཅས་ར་གིས་ལེགས་ཤོམ་སྦེ་ཏེ་མི་སེར་ལུ་ཕུལ་ཚུགས་ཟེར་ཡི་ཟེར་ཞུ་ནི། མཉམ་རུབ་ཚོགས་པ་གི་གཞུང་གིས་ད་ང་བཅས་ར་གི་གཞི་རྩ་དང་ལྟ་བ་འབད་བ་ཅིན་ད་ལས་ཕར་ཏེ་གདམ་ཁ་འདི་ང་བཅས་ར་གི་རྒྱལ་ཁབ་ཨིན་ཟེར། ཏེ་གདམ་ཁ་འདི་རྒྱལ་ཁབ་འདི་འབད་བ་ཅིན་ཏེ་ང་བཅས་ར་གི་མི་སེར་འདི་འདི་ནང་རྒྱལ་ཁ་ཐོབ་ཟེར་ཞུ་ནི། ད་འདི་ཞུ་དགོ་མི་གི་དོན་དག་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་རྒྱལ་ཁབ་འདི་དང་པ་ཨིན། ང་བཅས་རའི་སྲིད་ཚོགས་འདི་ཏེ་རྒྱབ་བཞག་སྟེ་ཨིན་ཟེར་ཞུ་ནི། ད་ལཱ་ག་ཅི་ར་འབད་དེ་འབད་རུང་ང་བཅས་ཀྱི་བོཊ་གི་དོན་ལུ་མེན་པར་ཏེ་མི་སེར་གྱི་དོན་ལུ་ཕན་ཐོགས་པའི་གི་ལཱ་ཏེ་ང་བཅས་འབད་དེ་འབད་རུང་ཏེ་ཞི་གཡོགཔ་ཅིག་ཁར་འབད་དེ་འབད་རུང་ལཱ་གནམ་མེད་ས་མེད་ལེགས་ཤོམ་སྦེ་ཁོང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་ཏེ་ང་བཅས་ར་གི་ལཱ་གྲུབ་འབྲས་ལེ་ཤ་ལེགས་ཤོམ་སྦེ་ཏེ་ད་ལས་ཕར་འབད་དེ་འབད་རུང་ཞི་གཡོགཔ་ཅིག་ཁར་མཁས་མཆོག་ཁོང་ར་ཨིན་ནི་འདི་གིས་ཏེ་ང་བཅས་ར་གི་ཁས་བླངས་འདི་ཏེ་ཁོང་དང་གཅིག་ཁར་འབད་དེ་གིས་ཏེ་ལཱ་འཕྲོ་མཐུད་དེ་ཏེ་ལེགས་ཤོམ་འབད་ནི་གི་ང་བཅས་ར་གི་ཁས་བླངས་དེ་སྦེ་ཡོད་ཟེར་ཞུ་ནི། རྒྱལ་ཡོངས་ཀྱི་གནས་ཚད་ནང་ང་བཅས་ར་གིས་ཏེ་ལཱ་འཆར་གཞི་ཡང་ལེ་ཤ་ཅིག་ར་གྲུབ་ཅི། ཏེ་ལོ་ཡང་ཏེ་ལོ་གསུམ་དེ་ཅིག་མི་སེར་གྱི་སྲོག་སྐྱབས་འབད་ནི་ལུ་ང་བཅས་ཀྱིས་འདི་ནང་འཛུལ་སྲིད་ཨིན། དེ་འབད་ས་ཅི་རུང་ཏེ་ལོ་གཉིས་ནང་འཁོད་ནང་ང་བཅས་ར་གི་འཆར་གཞི་ང་བཅས་ར་གིས་ཁས་བླངས་འབད་མི་འདི་ཚུ་ཏེ་ལེ་ཤ་ར་གྲུབ་སྟེ་ཏེ་མི་སེར་ལུ་ཕན་ཐོགས་པའི་གི་ལཱ་ཏེ་ལེ་ཤ་ར་འབད་ཡི་ཟེར་ཞུ་ནི། ད་འདི་འཕྲོ་མཐུད་དེ་འབད་སྐབས་ལེ་ཤ་ར་ཡོད། ཏེ་ང་ར་གིས་ཕར་ངང་ལམ་འདེམས་ཁོངས་ནང་འབད་དེ་འབད་རུང་མི་སེར་ལུ་ཕན་ཐོགས་པའི་གི་ལཱ་ཏེ་ང་བཅས་ར་གི་ངང་ལམ་འདི་ཁྲོམ་རའི་ལྟེ་བ་བཟོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ལེན་ཏེ་གིས་ཏེ་ངང་ལམ་ལྟེ་བ་ཐང་གི་ལམ་ཅིག་ཏེ་གཞི་བཙུགས་འབད་དེ་ཡོད་པས། འདི་ཡང་མཇུག་མ་བསྡུ། འདི་འཕྲོ་མཐུད་དེ་འབད་ནི་གི་ཏེ་ང་རའི་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི། ད་མར་ཌ་རའི་པོརཊ་ངང་ལམ་ལུ་ཌ་རའི་པོརཊ་ཅིག་ཏེ་ད་ལྟོ་གཞི་བཙུགས་འབད་དེ་ཡོད་པས། འགོ་བཙུགས་ཏེ་ཡོད་པས། འདི་ཕྱེད་ཀ་ལྷོད་ཅི་ཡོད་ཟེར་ཞུ་ནི། ད་འདི་འཕྲོ་མཐུད་དེ་ཏེ་འབད་ནི་གི་ཁས་བླངས་ཡོད། འདི་འབདཝ་འདྲཝ་ཅིག་འབད་བ་ཅིན་ངང་ལམ་འདི་ཏེ་ཚོང་ལས་ལྟེ་བ་ཅིག་བཟོ་ནི་གི་གོ་སྐབས་སྦོམ་སྦེ་ར་བཟོ་དོ་ཟེར་ཞུ་ནི། ད་ངང་ལམ་ལུ་ཕན་ཐོགས་པའི་གི་མི་སེར་ག་ར་ལུ་ཕན་ཐོགས་པའི་གི་ངང་ལམ་གྱི་སྨན་ཁང་འདི་ཏེ་ང་བཅས་རའི་ས་ལ་ཏན་ཏིག་ཅིག་མེད་པས། ཏེ་འཆར་གཞི་13ནང་བཙུགས་ཏེ་ཡོད་པའི་འདི་ཏེ་ང་བཅས་ང་ར་གི་ཁས་བླངས་ང་བཅས་མཉམ་རུབ་ཚོགས་པ་གི་ཁས་བླངས་འདི་འཕྲོ་མཐུད་དེ་ཏེ་སྨན་ཁང་ཅིག་ཏེ་ངང་ལམ་ནང་གཞི་བཙུགས་འབད་དེ་གིས་ཏེ་རྒེད་འོག་གསུམ་གྱི་མི་སེར་ལུ་ཕན་ཐོགས་མ་ཚད་ག་ར་ལུ་ཕན་ཐོགས་པའི་གི་ཏེ་ཁས་བླངས་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་གསལ་ཞུ་འདི་དེ་ཅིག་སྦེ་མཇུག་བསྡུ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་ལན་གྱི་རིམ་པ་ནང་འགྱོ་གེ། ད་དང་པ་ར་འབྲུག་མཐུན་སྒྲིལ་ཚོགས་པ་གི་ཕྱག་ཡར་སེངམ་ལས་བརྟེན་ཏེ་གིས་སྦེ་དང་པ་གོ་སྐབས་གནང་ཕུལ་གེ། ལགས་སོ། དྲི་བ་ཐད་ཀར་དུ་ལན་ནི་ཐད་ཀར་དུ་གསུང་བཀའ་དྲིན་བསྐྱང་གནང་། དཔལ་འབྱོར་གྱི་དང་འཁྲིལ་ཏེ་གིས་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་མང་གཙོ་ཚོགས་པ་དང་ཕུན་སུམ་ཚོགས་པ་གིས་ག་ཏེ་ར་འགྱོ་རུང་ཏེ་ད་ཉམས་མྱོང་ཡོད་པའི་གི་ལོ་རྒྱུས་དེ་ར་སླབ་མས་ཟེར། ཏེ་ཁོང་གིས་སླབ་མི་ལུ་བལྟ་བ་འབདཝ་ད་འདི་དཔལ་འབྱོར་ཡིད་འཇམ་སྒྲིང་སྒྲིང་བཟོ་ཚུགས་པའི་གི་བཟོ་བཟོ་གི་ཏེ་གྲུབ་འབྲས་ཡོདཔ་བཟུམ་སྦེ་གི་ལོ་རྒྱུས་ཅིག་སླབ་དེས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རོགས་སྲིད་ཚོགས་དང་པ་དང་གཉིས་པ་གི་སྐབས་ལུ་དཔལ་འབྱོར་གྱི་ཡིད་འཇམ་སྒྲིང་སྒྲིང་བཟོ་བཞག་བཞགཔ་ཡོད་པ་ཅིན་ཏེ་ནད་ཡམས་ཅིག་ལས་བརྟེན་ཏེ་གིས་སྦེ་ག་ཅི་ལས་བརྟེན་ཏེ་གིས་ནད་ཡམས་མེན་པར་ནད་ཡམས་ཀོ་བིཌ་19ལས་ལྷག་པའི་གི་གདོང་ལེན་དེ་ལས་ལྷག་པའི་གི་རྐྱེན་ངན་སྦོམ་བྱུང་སྟེ་ར་འབད་རུང་དེ་ཟློག་སྟེ་ཚུགས་པའི་གི་དཔལ་འབྱོར་ཡིད་འཇམ་སྒྲིང་སྒྲིང་ཅིག་བཟོ་བཞག་བཞགཔ་བཟུམ་སྦེ་གི་ལོ་རྒྱུས་ཅིག་གསུངས་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་མཉམ་རུབ་ཚོགས་པ་གཞུང་སྐྱོང་སྡོད་པའི་གི་སྐབས་སུ་ལུ་ཏེ་ད་ནད་ཡམས་ཅིག་ལས་བརྟེན་ཏེ་གིས་སྦེ་ག་ཅི་སྦེ་དཔལ་འབྱོར་མར་ཉམས་འགྱོ་ཡི་ག་གི་སྐོར་ལས་ཅིག་གསུང་གནང་ཟེར། ལགས། ནད་ཡམས་འདི་ཏེ་འཛམ་གླིང་ནང་ག་ར་ཨ་ནེ་སྦེ་དར་ཁྱབ་འགྱོ་སྟེ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་འཛམ་གླིང་ག་ཏེ་ར་འབད་དེ་འབད་རུང་དཔལ་འབྱོར་གྱི་གནས་སྟངས་འདི་སྐྱོ་ར་ཅིག་ཡར་སོ་ཡི། ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཉིས་སྟོང་21ནང་ཨིན་མས། ཏེ་21ནང་འབད་བ་ཅིན་GDP དཔལ་འབྱོར་གྱི་གནས་སྟངས་འདི་ཏེ་མར་ཕབ་10ཡར་སོ་ཡི་ཟེར་ཞུ་ནི། ད་འདི་ཞུ་དགོ་མི་གི་དོན་དག་འདི་ཏེ་ནཱ་བུ་གིས་མ་མཁྱེནམ་ཅིག་ག་ནི་ཡང་མི་འོང་། སྲོག་སྐྱབས་འབད་བའི་སྐབས་ལུ་ཏེ་མི་ག་ར་ཁྱིམ་ནང་བསྡམས་ཏེ་ཡོདཔ་ད་ཏེ་དཔལ་འབྱོར་གྱི་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་ཅིག་ཨིན་ཟེར་ཞུ་ནི། འདི་ནང་ང་བཅས་རའི་ཁ་ཐུག་ལས་ད་མི་གི་སྲོག་སྐྱབས་འབད་དགོཔ་ཨིན་ན་དཔལ་འབྱོར་གྱི་གནས་སྟངས་འདི་གཟིགས་དགོཔ་ཨིན་ན་འདི་ཁག་ཆེཝ་ག་ཡོདཔ་ཨིན་ན་བལྟ་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་མི་གི་སྲོག་སྐྱབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ནི་འདི་གིས་ཏེ་ལཱ་ཡང་ཨ་ནེ་སྦེ་འབད་ཡི་ཟེར་ཞུ་ནི། དེ་འབད་ས་ཅིག་འབད་དེ་འབད་རུང་ཏེ་འདི་གི་རྒྱབ་ལས་ཏེ་དཔལ་འབྱོར་གྱི་གནས་སྟངས་ཚུ་ཡང་ཏེ་ད་ལྟོ་འབད་བ་ཅིན་ཏེ་ལེགས་ཤོམ་སྦེ་ར་འགྱོ་ནི་གི་གོ་སྐབས་ཨིན། ཏེ་གཞུང་དང་པ་གི་གནས་ཡུན་འདི་རྫོགསཔ་ད་ཏེ་དཔལ་འབྱོར་གྱི་གནས་སྟངས་འབད་བ་ཅིན་ཏེ་ཚར་གཉིས་ལྷགཔ་ཅིག་ཨིན་ཟེར་ཞུ་ནི། ཏེ་གཞུང་གཉིས་པའི་སྐབས་ལུ་ཏེ་ཁོང་ར་གི་གནས་ཡུན་རྫོགས་པའི་སྐབས་ལུ་ཚར་གསུམ་དེ་ཅིག་བརྒྱ་ཆ་ལས་གསུམ་དང་ཚག་གཉིས་དེ་ཅིག་ཨིན་ཟེར་ཞུ་ནི། དང་པ་གི་འབད་བ་ཅིན་བརྒྱ་ཆ་ལས་གཉིས་དང་ཚག་དྲུག་དེ་ཅིག་ཨིན། ཏེ་ང་བཅས་ཀྱི་གནས་ཡུན་རྫོགས་པའི་སྐབས་ལུ་ད་ལྟོ་གི་དཔལ་འབྱོར་གྱི་གནས་སྟངས་འབད་བ་ཅིན་GDP འདི་བརྒྱ་ཆ་ལས་བཞི་དང་ཚག་དྲུག་དེ་ཅིག་ཏེ་བཀལ་ཏེ་ཏེ་ཨ་ནེ་སྦེ་བཞག་ཡི། དཔལ་འབྱོར་གྱི་གནས་སྟངས་འདི་ཡང་ཏེ་ལེགས་ཤོམ་སྦེ་ར་འགྱོ་དོ། ད་ལས་ཕར་ཡང་འགྱོ་ནི་གི་ང་བཅས་རའི་ཁ་ཐུག་ལས་འཆར་གཞི་ཏེ་ག་ར་ལེགས་ཤོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ལགས། ད་གོ་རིམ་འདི་དེ་ར་ཕུལ་དགོ་ནི་མས། འབྲུག་ཕུན་སུམ་ཚོགས་པ་ལུ་ལགས། ལགས་ལགས། མཉམ་རུབ་ཚོགས་པ་གི་སྲིད་འཛིན་འོགམ་གྱི་དང་ཤག་གཅིག་ཁ་ལས་མི་མང་རྩོད་བསྡུར་དང་མི་མང་འཛོམས་ས་གི་ཏེ་གོམས་སྒྲིག་ལྟ་སྐོར་གྱི་སྐབས་སུ་དང་ཡོངས་འབྲེལ་ཕེསི་བུཀ་དང་ཝི་ཅེཊ་ཊེ་ལི་གརམ་གྱི་ཊིཀ་ཊོཀ་ནང་ལས་ཕར་སྤྱན་ཤེལ་གསུམ་བཙུགས་ཏེ་གིས་སྦེ་གོམས་སྒྲིག་ལྟ་སྐོར་འབད་ས་གི་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་འདི་གི་ལོ་རྒྱུས་ག་ནི་ཡང་མེད་པར་ཙང་ཙ་སྦེ་ར་ཡར་སོ་ཡི་ཟེར་ཞུ་ནི། དེའི་སྐོར་ལས་ཏེ་ནཱ་མི་སེར་མང་ལུ་གསལ་ཚུགས་པ་ཅིན་ཟེར་ཞུ་ནི་སྦེ་ཨིན་ལགས། ལགས། སྤྱན་ཤེལ་གསུམ་ཡོད་མི་འདི་ད་མིག་ཏོ་གསུམ་ཡོད་པའི་གི་རྟགས། ཏེ་མིག་ཏོ་གསུམ་ནི་ག་ཅི་ཨིན་ན་ག་ཅི་ལུ་གཞི་བཞགཔ་སྨོ་ཟེར་བ་ཅིན་གཅིག་ང་བཅས་ཀྱི་ད་ལྟོ་ལེགས་སྒྱུར་གྱི་འགྱུར་བ་ཊེན་སི་ཕོར་མེ་ཤཱན་ང་བཅས་རའི་རྒྱལ་ཁབ་ནང་ཊེན་སི་ཕོར་མེ་ཤཱན་ལེགས་སྒྱུར་གྱི་འགྱུར་བ་སྦོམ་འགྱོ་སྟེ་གིས་རྒྱལ་ཁབ་སྟབས་བདེ་ཏོག་ཏོ་ད་ལས་ཕར་ལཱ་ག་ཅི་ར་འབད་དེ་འབད་རུང་སྟབས་བདེ་ཏོག་ཏོ་བཟོ་ནི་གི་དམིགས་པ་ཅིག། འདི་ལུ་ང་བཅས་ར་མཉམ་རུབ་གཞུང་གི་ཁ་ཐུག་ལས་ མཉམ་རུབ་ཚོགས་པ་གི་ཁ་ཐུག་ལས་ད་ལས་ཕར་འབད་དེ་འབད་རུང་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ང་བཅས་ར་གི་ཞི་གཡོགཔ་འདི་ཚུ་རྒྱལ་ཁབ་འདི་སྒྲིང་སྒྲི་འགྱུར་བ་འབག་འོང་ནི་གི་ཏེ་འདི་ནང་རྒྱབ་སྐྱོར་ཡོད་ཟེར་མི་གི་དང་གཅིག་ཨིན། གཉིས་པ་ཟེརཝ་ད་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨིན་མས། ཏེ་ད་ལས་ཕར་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་བཟོ་ནི་གི་དོན་ལུ་འཆར་གཞི་13ནང་ཡང་ཏེ་ང་བཅས་རའི་ཁ་ཐུག་ལས་ག་ར་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ལཱ་འདི་ཚུ་འདི་ནང་བཙུགས་ཏེ་ཡོད་མི་འདི་ཏེ་གཉིས་པ་འདི་ཨིན་ཟེར་ཞུ་ནི། ད་གསུམ་པ་འདི་འབད་བ་ཅིན་ད་མ་འོངས་པ་ལུ་ཏེ་ནཱ་བུ་གིས་མ་མཁྱེནམ་ཅིག་ག་ནི་ཡང་མི་འོང་། ཏེ་ང་བཅས་རའི་རྒྱལ་ཁབ་ནང་ཀོ་བིཌ་ཀྱི་ནད་ཡམས་འདི་བཟུམ་ཐོན་འོང་ཡི། ཏེ་ད་ལས་ཕར་འབད་བ་ཅིན་ཏེ་མ་འོངས་པ་ནང་ང་བཅས་རའི་ཁ་ཐུག་ལས་གྲ་སྒྲིག་འབད་དེ་གིས་ཏེ་ག་ཅི་ར་འབད་དེ་འབད་རུང་དེ་བཟུམ་གྱི་ནད་ཡམས་གདོང་ལེན་འབད་ནི་གི་དོན་ལུ་མ་འོངས་པ་ནང་ཡང་ཏེ་གྲ་སྒྲིག་འབད་དེ་གིས་ཏེ་མཉམ་རུབ་ཚོགས་པ་ཁ་ཐུག་ལས་ཏེ་ག་ར་གྲ་སྒྲིག་ཡོད་པའི་གི་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་འབད་ཚུགས་སྟོབས་ཡོད་མི་འདི་ཚུ་ལུ་ཏེ་གོ་བ་ཕུལ་ནི་གི་དོན་ལུ་ཨིན་ཟེར་ཞུ་ནི། ལགས། འགྲེལ་བཤད་འདི་དེ་ཅིག་སྦེ་མཇུག་བསྡུ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ད་ལྟོ་ནཱ་མཉམ་རུབ་ཚོགས་པ་གི་ཁ་ཐུག་ལས་ག་ཅི་གསུངས་དེས་ཟེར་བ་ཅིན་ད་The Nation First ཟེར། རྒྱལ་ཁབ་འདི་གདོང་ཁར་ཨིན་ཟེར། དང་པ་རྒྱལ་ཁབ་ཨིན་ཟེར། ད་ཨ་ནི་སྦེ་ཧེ་མ་གི་ལྟ་བ་དང་གཞི་རྩ་བཟུམ་ཅིག་འབད་བ་ཅིན་ད་ཡོདཔ་དང་མེད་པའི་བར་ན་ལུ་ཁྱད་པར་ཨིན་ཟེར། ད་ལྟོ་ད་གི་ལྟ་བ་འདི་ལྟ་བ་ཅིན་ཧེ་མ་ད་ང་བཅས་ཀྱི་ཡོདཔ་དང་མེདཔ་གི་ལྟ་བ་འདི་ཏེ་ཐིག་ཤོར་ནི་འདི་གིས་ཏེ་ཡང་ཅིན་སོ་སོ་སྦེ་ད་ཨ་ནི་སྦེ་བཟོ་བཟོཝ་ཨིན་ན་འདི་གིས་ ལགས། ད་ཡོདཔ་དང་མེད་པའི་གི་ཁྱད་པར་ང་བཅས་རའི་ཁ་ཐུག་ལས་ལཱ་ག་ཅི་ར་འབད་དེ་འབད་རུང་འདི་ཏེ་ལེགས་ཤོམ་སྦེ་ར་འབད་ཡི་ཟེར་ཞུ་ནི། ད་ཡོདཔ་དང་མེད་པའི་གི་ཁྱད་པར་ཚུ་འབད་བ་ཅིན་ཏེ་ལཱ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ཏེ་སྲིད་ཚོགས་ཀྱི་དོན་ལུ་མེན་པར་རྒྱལ་ཁབ་འདི་གདོང་ཁར་བཞག་སྦེ་རྒྱལ་ཁབ་ཀྱི་དོན་ལུ་སྤྱིར་ག་ར་ལུ་ཕན་ཐོགས་པའི་གི་ལཱ་འདི་འབད་བ་ཅིན་ཏེ་ཡོདཔ་དང་མེད་པའི་གི་ཁྱད་པར་འདི་འདི་ལས་འབད་ཚུགས་པས་ཟེར་ཞུ་ནི། ལགས། ག་ཅི་དག་པ་ཅིག་འདུག་ལགས། ཐུགས་ཐུགས་གསུང་ནི་ཡོད། ལགས། ད་ཡོདཔ་དང་མེད་པའི་གི་ཁྱད་པར་འདི་ཏེ་རྒྱལ་ཁབ་འདི་གདོང་ཁར་ཏེ་སྲིད་ཚོགས་ཀྱི་རང་གི་མི་ཡར་འཐོན་ཏེ་ལྡོག་ཕྱོགས་ཀྱི་ས་ཁོངས་ཨིན་ཟེར་ཏེ་ཡར་རྒྱས་གོང་འཕེལ་མ་བཏང་བར་ཏེ་རང་གི་རྒྱབ་སྐྱོར་པ་ཡར་འཐོན་སྡོད་པ་ཅིན་ཏེ་ཡོདཔ་དང་མེད་པའི་གི་ཁྱད་པར་འདི་སྦོམ་སྦེ་འདི་ལས་སྦེ་ཆགས་འོང་། ཏེ་རྒྱལ་ཁབ་འདི་གདོང་ཁར་བཙུགས་སྦེ་ཏེ་ང་བཅས་ར་གིས་ལཱ་ག་ཅི་ར་འབད་དེ་འབད་རུང་རྒྱལ་ཁབ་ཀྱི་དོན་ལུ་སྤྱིར་གྱི་དོན་ལུ་ག་ར་ལུ་ཕན་ཐོགས་པའི་གི་ཏེ་རང་གི་སྲིད་ཚོགས་ཀྱི་དོན་ལུ་བོཊ་ཀྱི་དོན་ལུ་མེན་པ་ཅིན་ཏེ་ཡོདཔ་དང་མེད་པའི་གི་ཁྱད་པར་འདི་རང་བཞིན་གྱིས་གྲུབ་ཡར་འོང་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ཡོདཔ་དང་མེད་པའི་གི་ཁྱད་པར་འདི་ནང་ལུ་དུམ་གྲ་ཅིག་གོ་སྐབས་ཕུལ་ད་མི་འདི་དྲི་བ་སོ་སོ་ལན་འདེབས་འདྲཝ་ཅིག་འབད་བ་ཅིན་འདི་གི་ལན་འདི་བསམ་རྫོགས་ཏོག་ཏོ་སྦེ་ཐོབ་མི་ཚུགས་པས། ཏེ་ད་ང་བཅས་ནཱ་ལས་གྲ་དང་པ་འདི་ཕུལ་སྦེ་འབདཝ་ད་དུས་ཚོད་རྫོགས་སོཔ་འདྲ་ཨིན་མནོ་བའི་གི་ཐུགས་བཞེད་གནང་སྟེ་གིས་སྦེ་དུམ་གྲ་ཅིག་བཀག་ཆ་བྱུང་ཡི། ད་ཨ་ནི་གིས་སྦེ་གོ་སྐབས་ཕུལ་ཡི་ཟེར་ཞུ་ནི། ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྤྱི་ལས་མནོ་བསམ་བཏང་བ་ཅིན་ནད་ཡམས་འདི་གི་གདོང་ལེན་འདི་ལེགས་ཤོམ་སྦེ་ར་འབད་ཡི་ཟེར། དཔལ་འབྱོར་གྱི་གནས་སྟངས་ཡང་དེ་སོ་སོ་སྐྱོ་དྲགས་ཅིག་གུ་མ་ཁེལ་ད་ཡར་སེང་འགྱོ་དོ་ཟེར། ནཱ་ལས་ཕར་མ་འོངས་པའི་གི་དོན་ལུ་འཆར་གཞི་གི་འདི་ནང་ལུ་འཆར་གཞི་13པའི་གི་ལས་སྣ་འདི་ཚུ་ག་དེ་སྦེ་ཨིན་ན་ག་ར་གྲོས་བསྟུན་འབད་དེ་གིས་སྦེ་ཀྲིག་ཀྲི་སྦེ་བརྩམས་ཏེ་གིས་སྦེ་ཡོད་ཡོད་ཟེར་གསུངམ་ཨིན་པས་ལགས། སྤྱི་ལས་མནོ་བསམ་བཏང་བ་ཅིན་འཕྲོ་མཐུད་ར་དྲག་འཕྲོ་མཐུད་དེ་ར་གོ་སྐབས་གནང་ཟེར་གསུངམ་མས་ལགས། ཨ་ནི་སྦེ་འབདཝ་ད་ལུ་གདོང་ལེན་ནི་ལེགས་ཤོམ་སྦེ་འབད་ས་ནུག། འཆར་གཞི་ལེགས་ཤོམ་སྦེ་བརྩམས་ས་ནུག། དཔལ་འབྱོར་གྱི་གནས་སྟངས་འདི་ཡང་སྐྱོ་དྲགས་མ་འགྱོ་འདྲཝ་ཅིག་འབད་བ་ཅིན་འཕྲོ་མཐུད་དགོ་པའི་གི་གོ་སྐབས་འདི་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་ཨིན་ན་ཟེར་མི་ཅིག་ལགས། ལགས་ལགས། ད་འཕྲོ་མཐུད་དེ་འབད་དགོ་པའི་གོ་སྐབས་འདི་ཏེ་དང་པ་ཟེརཝ་ད་ཏེ་ང་བཅས་ར་གི་ལས་སྣ་འདི་ཚུ་བརྩམས་བཞག་མི་འདི་ཏེ་ང་བཅས་ར་གི་ཁ་ཐུག་ལས་ཏེ་ལེགས་ཤོམ་སྦེ་བརྩམས་བཞག་ནི་འདི་གིས་ག་དེ་སྦེ་འབད་ན་ཏེ་འདི་འབད་ནི་གི་ཏེ་ང་བཅས་རའི་ཁ་ཐུག་ལས་ཁྱད་ཆོས་འདི་ཡང་ཡོད། སེམས་ཡང་ཡོད། ཏེ་རྒྱལ་ཁབ་འདི་གདོང་ཁར་བཞག་ཞིནམ་ལས་འབད་ནི་གི་ཏེ་གོ་སྐབས་འབད་ནི་འདི་གིས་ཏེ་འཕྲོ་མཐུད་དེ་ཏེ་འབད་དགོ་པའི་གི་ཏེ་དོན་ཚན་ལེ་ཤ་ཅིག་ཡོད་ཡོད་ཟེར་ཞུ་ནི། ད་འཆར་གཞི་13ནང་ཏེ་བརྩམས་མི་གི་ཏེ་ག་དེ་སྦེ་འབད་ག་འབད་དགོ་ག་ག་དེ་སྦེ་འབད་ནི་ཨིན་ན་འདི་ལེགས་ཤོམ་སྦེ་ར་ཤེས་ནི་འདི་གིས་ཏེ་ང་རའི་ཁ་ཐུག་ལས་འབད་བ་ཅིན་འཕྲོ་མཐུད་དེ་འབད་ནི་གི་གོ་སྐབས་འདི་ཏེ་འདི་ལས་སྦེ་སྦོམ་ཏེ་ང་བཅས་རའི་ཁ་ཐུག་ལས་ཞུ་དགོ་མི་གི་གནད་དོན་འདི་ཨ་ནི་ཨིན་ཟེར་ཞུ་ནི། ཏེ་ ལགས། ད་འཆར་གཞི་འདི་ཚུ་རིམ་པ་སྒྲིག་སྟེ་གིས་སྦེ་ད་ནཱ་ལས་ཕར་འབད་འགྱོ་ནི་གི་དོན་ལུ་ཨིན་ཟེར་གསུངས་གནང་སྟེ་ལན་འདི་འདི་གིས་འཐུསཔ་སྦེ་མཐོང་ཡི་ལགས། ཅིག་ཁག་ཆེ་ཏོག་ཏོ་ཅིག་འདི་ཧེ་མ་འབད་བ་ཅིན་ང་བཅས་ག་ཅི་སླབ་སྨོ་ཟེར་བ་ཅིན་ཝའི་ད་འབདན་ཤེས་རབ་ཅིག་ཐོབ་ཞིནམ་ལས་མས་ཟེར། དགེ་འདུན་ཐོབ་ཞིནམ་ལས་མས་ཟེརཝ་ད་ལུ་ཀོ་ལེཇ་ནང་འགྱོ་ནི་འདི་གནམ་མེད་ས་མེད་མཐོ་རིམ་སློབ་གྲྭ་ནང་འགྱོ་ནི་འདི་གནམ་མེད་ས་མེད་སྦོམ་ཅིག་སྦེ་བརྩི། དེ་གི་མཐོང་སྣང་ཡང་སོ་སོ་ཅིག་སྦེ་སྐྱེས་པས་ལགས། ད་ཡོདཔ་ཅིག་སློབ་རིམ་12པ་འདི་མཇུག་བསྡུ་བའི་སྒང་ལས་མཐོ་རིམ་ཤེས་ཚད་འདི་བ་འདི་ཏེ་ཨོསི་ཊྲེ་ལི་ཡ་འདི་དང་ཕུ་རྐྱབ་པས་ལགས། ད་ཨ་ནི་སྦེ་འབདཝ་ད་རྒྱལ་ཁབ་ནང་ར་མཐོ་རིམ་ཤེས་ཚད་འདི་ཚུ་ཏེ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ག་ཅི་དགོ་པས་ཟེར་མས་ལགས། ལགས་ལགས། ད་ཤེས་ཚད་ཡར་རྒྱས་གཏང་དགོ་པ་ཅིན་ཏེ་ང་བཅས་རའི་ཁ་ཐུག་ལས་ལས་རིམ་ཡང་ལེ་ཤ་སྒྲིག་སྟེ་ཡོད་པས་ཟེར་ཞུ་ནི། དེ་འབདཝ་ད་ཏེ་ཤེས་ཚད་བ་ད་རེས་ནངས་པ་ཁག་ཆེ་བའི་གི་འདི་གནས་སྟངས་ཅིག་ག་ཅི་དགོ་པས་ཟེར་བ་ཅིན་རིག་རྩལ་དང་ལག་རྩལ་ འདི་གནམ་མེད་ས་མེད་ཁག་ཆེ། འདི་གིས་གཡོག་གི་གོ་སྐབས་འདི་ཚུ་ཡང་ཏེ་སྦོམ་སྦེ་ར་འདི་གིས་ཐོབ་སྟེ་མས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱི་ཤེས་རིག་གི་ནང་འཁོད་ནང་ཡང་ཏེ་བསྒྱུར་བཅོས་འབད་དེ་གིས་ཏེ་ལག་རྩལ་དང་རིག་རྩལ་གྱི་སྦྱོང་བརྡར་འདི་ཚུ་ཡང་ཏེ་ལགས། སློབ་གྲྭ་ནང་ལས་ཕར་ཡང་ཕུལ་ནི་གི་གོ་སྐབས། ལགས་ལགས་ལགས། ད་གོ་སྐབས་འདི་ཚུ་ཡོད་པའི་གི་ལོ་རྒྱུས་འདི་གིས་འབད་ཞིནམ་ད་ལུ་ད་དེ་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི། ལགས། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4གི་གོ་སྐབས་ཕུལ་གེ་ལགས། དེ་ལས་ནཱ། ལགས། ད་རེས་རྒྱལ་རབས་ཅན་གྱི་སྤྱི་ཚོགས་བཞི་པའི་གི་མི་མང་རྩོད་འགྲན་འགོ་འདྲེན་འཐབ་གནང་ས་ལུ་བྱོན་གནང་མི་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཏེ་ལས་ཁུངས་དང་ལས་སྡེ་ཁག་ལས་བྱོན་མི་གི་འགོ་དཔོན་དེ་བཟུམ་སྦེ་ཏེ་ནཱ་ནང་སྐོར་སློབ་གྲྭ་ལྟེ་བའི་གི་སློབ་དབུ་འཛིན་དང་སློབ་ཕྲུག་དེ་ལས་རྒྱང་བསྒྲགས་དང་གདོང་དེབ་ཀྱི་ཐོག་ཁ་ལས་སྙན་གསན་ཞུ་མི་དེ་ལས་མི་སེར་དེ་བཟུམ་སྦེ་ང་བཅས་ར་མ་ངང་ལམ་འདེམས་ཁོངས་ཀྱི་རྒེད་འོག་གསུམ་གྱི་མི་སེར་རེ་རེ་ལུ་ང་ར་གི་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཟེར། ད་རེས་ནཱ་མི་སེར་འདི་ཚུ་གི་སྐུ་མདུན་ལུ་བཅར་དགོ་མི་གི་གནད་དོན་འདི་གཙོ་བོ་ར་ད་རེས་ང་ར་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ཅིག་སྦེ་བཅའ་མར་གཏོགས་དོ་ཟེར་ཞུ་ནི། ད་རེས་ནཱ་བཅའ་མར་གཏོགས་དགོ་པའི་གི་གནད་དོན་འདི་ཡང་ཏེ་ང་བཅས་ར་སྤྱི་ཚོགས་དང་པ་གཉིས་པ་གསུམ་པ་ཟེར་ད་འགྱོ་སྟེ་འབད་ཟེར་ཅི་རུང་ཡང་ང་བཅས་ར་མ་ངང་ལམ་གྱི་ས་གོ་འདི་ཏེ་སྤྱི་ཚོགས་རེ་རེ་བཞིན་དུ་གིས་ཏེ་ཁས་བླངས་ཕུལཝ་དང་བཅསཔ་སྦེ་ཡར་གྱི་གོང་འཕེལ་འདི་ཚུ་མི་སེར་གྱི་རེ་བ་བསྐྱེད་དོ་བཟུམ་སྦེ་འགྱོ་མ་བཏུབ་མི་ལུ་བརྟེན་ཏེ་གིས་སྦེ་ད་ང་ར་ཡང་མ་ས་གོ་འདི་ནང་གི་ཏེ་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ད་ཡར་གྱི་གོང་འཕེལ་ཅིག་དེ་བ་དྲགཔ་ཅིག་འདི་ཡར་རྒྱས་གཏང་དགོ་པས་ཟེར། དེ་བ་དྲགཔ་ཅིག་འདི་གོང་འཕེལ་གཏང་དགོ་པས་ཟེར་མནོ་སྟེ་གིས་སྦེ་མི་སེར་གྱི་ཕྱག་ཞུ་ནི་གི་དོན་ལས་ད་རེས་ནཱ་གདོང་ཁར་འཐོན་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཅིག་སྦེ་ཕྱག་ཞུ་དང་བཅས་པ་ལུ་ཏེ་མི་སེར་གྱི་དོན་ལས་ཆོསམ་འདི་ཡང་ཏེ་ང་ར་གི་ད་སྲིད་ཚོགས་ཀྱིས་སྦེ་ད་ང་བཅས་ར་ད་མི་སེར་འདི་ཚུ་ལུ་ཁས་བླངས་ད་བཞེངས་ཏེ་ཡོད་ཟེར་ཞུ་ནི། ད་ཨ་ནི་ཁས་བླངས་འདི་ཡང་ག་ཏེ་ལུ་བཀོད་དེ་ཡོད་ཟེར་བ་ཅིན་ང་བཅས་ར་ལོ་ངོ་ཕྱེད་དང་བཞི་དེ་ཅིག་གི་རིང་ཁར་ལུ་ཏེ་རྒྱལ་ཁབ་མཐའ་དབུས་མེད་པའི་གི་རྒེད་འོག་205་དེ་ལས་སྤྱི་འོག་ག་ར་ནང་ལས་ཕར་མི་སེར་དང་གཅིག་ཁར་བསྟུན་གྲོས་འབད། དེ་དང་གཅིག་ཁར་ལུ་ཏེ་མི་སེར་རེ་རེ་གི་ཏེ་བསམ་འཆར་འདི་ཚུ་བཏུབ་མ་བཏུབ་ཁོང་ལུ་དགོས་མཁོ་དང་འཁྲིལ་ཏེ་གིས་སྦེ་ཡར་རྒྱས་གོང་འཕེལ་འདི་ག་ཅི་དགོཔ་ཡོད་ག་འདི་ཚུ་ཞིབ་འཚོལ་འབད་དེ་གིས་སྦེ་མ་བཏུབ་བཏུབ་སྦེ་ཏེ་ནཱ་ལུ་བཀོད་དེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནཱ་འཆར་གཞི་13གུ་ལུ་ཁས་བླངས་13ཟེར་དེ་སྦེ་བཞག་སྟེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོགས་པའི་གི་ལྟ་བ་འབད་རུང་གཞི་རྩ་འབད་རུང་ཏེ་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་ཞུ་ནི་ཨིན། ད་ཨ་ནི་འབད་ནི་འདི་གིས་ད་མ་ངང་ལམ་འདེམས་ཁོངས་ཀྱི་མི་སེར་གྱིས་ག་ར་གིས་ད་རེས་ང་བཅས་ཀྱི་ཚོགས་པའི་གི་ལྟ་བ་དང་གཞི་རྩ་ལུ་བལྟ་སྟེ་གིས་ར་ཏེ་ཧ་གོ་གོ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ད་ངང་ལམ་ལུ་ཏེ་ང་ར་སྲིད་ཚོགས་ཅིག་སྦེ་སྲིད་ཚོགས་ཀྱི་འཐུས་མི་ཅིག་སྦེ་ད་བཅའ་མར་གཏོགས་པའི་གི་སྐབས་ལུ་ཆོསམ་འདི་ག་ཅི་ཡོད་ཟེར་བ་ཅིན་ང་བཅས་ར་མ་ངང་ལམ་ཡར་རྒྱས་གཏང་ནི་གི་དོན་ལས་ངང་ལམ་གྱི་འདེམས་ཁོངས་འདི་ད་རེས་བ་དྲག་སྦེ་ཡར་རྒྱས་གོང་འཕེལ་གཏང་ནི་གི་དོན་ལས་དང་པ་ད་མ་ངང་ལམ་གྱི་ཁྲོམ་འདི་ཆགས་ནི་གི་དོན་ལས་ད་འཆར་གཞི་ཨམ་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་ཐག་གཅོད་འབད་དེ་གིས་སྦེ་ཁྲོམ་གཞི་བཙུགས་འབད་ནི་གི་ཏེ་འཆར་གཞི་འདི་ནང་ལུ་བཀོད་དེ་ཡོད་ཟེར་ཞུ་ནི་ལགས། གཉིས་པ་ད་མ་ངང་ལམ་འདི་ད་ལྟོ་ང་བཅས་ར་ཤར་ཕྱོགས་དང་ལྷོ་ཕྱོགས་ནུབ་ཕྱོགས་དབུས་ཕྱོགས་ག་ཏེ་ལས་འབད་དེ་འབད་ཟེར་ཞུ་རུང་ཡང་ད་སྦུག་ན་ལུ་ཕོགཔ་ལས་བརྟེན་ཏེ་གིས་སྦེ་མ་ངང་ལམ་གྱི་ས་གོ་འདི་ཏེ་ཤར་ཕྱོགས་ལུང་ཕྱོགས་ཀྱི་ལྟེ་བ་ཅིག་སྦེ་ཕོགཔ་ཨིན་ཟེར། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་མ་ངང་ལམ་འདི་ཤར་ཕྱོགས་ལྟེ་བ་གི་ཤར་ཕྱོགས་ལུང་ཕྱོགས་ཀྱི་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་གཞི་བཙུགས་འབད་ནི་ཨིན་ཟེར། གསུམ་པ་ད་མ་ངང་ལམ་འདི་ད་ལྟ་བཤལ་འོང་ས་གི་རྒྱལ་སྤྱི་གི་ཏེ་སྒོ་ར་ཁ་ཟེར་ད་ཨ་ནི་བཟུམ་སྦེ་གི་ཨིན་ཊར་ནེ་ཤ་ནཱལ་ཊུ་རིསཊ་ཨེན་ཊི་རི་དང་ཨེག་ཛིཊ་ད་ཨ་ནི་འོང་ས་གི་ལྟེ་བ་ཅིག་སྦེ་སྒོ་ཕྱེ་ནི་གི་འཆར་གཞི་བརྩམས་དོ་ཟེར་ཞུ་ནི་ལགས། དེ་ལས་བཞི་པ་ང་བཅས་ར་མ་ངང་ལམ་ལུ་ད་མི་འདི་གོང་འཕེལ་འགྱོ་ལས་བརྟེན་ཏེ་གིས་སྦེ་ཏེ་སྨན་ཁང་འདི་ཡང་དགོས་མཁོ་དང་བསྟུན་ཏེ་གིས་སྦེ་སྒོ་ཐོན་ཏེ་ཡོད་ཟེར་ཞུ་ནི། ལགས། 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 བཀའ་དྲིན་ཆེ་ལགས། ད་གོ་རིམ་སྒྲིག་སྟེ་ར་ཕུལ་གེ་ལགས། ལགས། གོ་སྐབས་བཞེས་གནང་། མི་སེར་དམངས་གཙོའི་ཚོགས་པ་གི་སྲིད་འཛིན་གྱི་གདོང་དེབ་གློག་ཐུང་སྐུལ་བསྒྲགས་ཅིག་ནང་ཕ་བདེ་ས་བུ་བདེ་དགོ་པ་ཅིན་བུ་བདེ་ས་ཚ་བདེ་དགོ་པ་ཅིན་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབད་དགོ་ཟེར། ཏེ་དེ་སྦེ་གསུང་མི་ལུ་བལྟ་འབདཝ་ད་ལུ་ཏེ་གཞན་མི་སྲིད་ཚོགས་འདི་ཚུ་འདི་གིས་འབད་མ་ཚུགསཔ་བཟུམ་ཅིག་སྦེ་ ཏེ་གཞན་སྲིད་ཚོགས་འདི་གལ་སྲིད་གཞུང་འཛིན་ཚོགས་པ་སྦེ་འོངམ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་ཅིག་ཡོདཔ་བཟུམ་ཅིག་སྦེ་དེ་སྦེ་གསུངམ་ཨིན་མས། དེའི་སྐོར་ལས་ཁ་གསལ་འདི་ཏེ་ཁུངས་ཅིག་བཀལ་གནང་ཟེར་ཞུ་ནི་སྦེ་ཨིན་ལགས། ལགས། དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཕ་སྡོད་ས་བུ་བུ་སྡོད་ས་ཚ་དེ་ནི་མེད་པའི་གི་ཏེ་གནས་སྟངས་འབྱུང་ནི་ཨིན་པས་ཟེར་མི་འདི་ད་ང་བཅས་ག་ར་གིས་མ་ཤེས་མེད་ལགས། ང་བཅས་རའི་འབྲུག་རྒྱལ་ཁབ་ནང་གི་མི་སེར་འདི་ཚུ་ཏེ་ལྕོགས་གྲུབ་ཡོད་མི་འདི་ཚུ་ན་གཞོན་དེ་ལས་ཞི་གཡོགཔ་འབྲིང་འབྲིང་ཡོད་མི་ག་ནི་བ་གལ་གནད་ཆེ་བའི་གི་ཏེ་ཡིག་ཚང་ནང་ལས་ཕར་ཡོད་མི་གི་ད་མི་སེར་འདི་ཚུ་ད་ང་བཅས་རའི་རྒྱལ་ཁབ་སྤངས་ཏེ་གི་སྦེ་ཕྱི་ཁར་འགྱོ་དོ་ཟེར་ཞུ་ནི་ལགས། དེ་ལུ་བལྟ་སྟེ་འབད་ཟེར་ཞུ་རུང་མ་བཏུབ་མེད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་རའི་རྒྱལ་ཁབ་འདི་འདི་ནང་ལུ་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གི་སྦེ་ཁོང་ར་གི་རེ་བ་མི་ཚེ་གི་རེ་བ་འདི་ཚུ་འགྲུབ་མ་ཚུགསཔ་ལས་བརྟེན་ཏེ་གི་སྦེ་ཕྱི་ཁར་འགྱོ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཕ་སྡོད་ས་བུ་བུ་སྡོད་ས་ཚ་དེ་ནི་མེདཔ་འདི་ད་ཨ་ནཱ་ལས་བརྟེན་ཏེ་གི་སྦེ་ཐོན་ནི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ ལགས། ད་ཨ་ནི་ལན་འདི་ཚུ་ང་བཅས་ཐད་ཀར་དུ་སྦེ་ར་བཅུད་བསྡུ་སྟེ་གི་སྦེ་ར་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་ལགས། ལགས་སོ་ལགས། མི་སེར་དམངས་གཙོ་ཚོགས་པ་གི་ལྟ་བ་དང་ལྟ་བ་འདི་ད་ཧེ་མ་འབད་བ་ཅིན་ཏེ་དབང་ཚད་ཕྱིར་སྤེལ་ཟེར་བཞག་སྟེ་ལགས། ད་འདི་གཙོ་འདི་སྦེ་ད་སྔར་བ་ལྷག་པའི་རྒྱལ་ཁབ་དམངས་གཙོ་ཚོགས་པའི་དམ་བཅའ་ཟེར་དེ་སྦེ་བཞག་ནུག་ལགས། ཏེ་འདི་བཞག་དགོ་མི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ག་ཅི་སྨོ་ཟེར་བ་ཅིན་ཏེ་དབང་ཚད་ཕྱིར་སྤེལ་འདི་ཁག་མ་ཆེ་བཟུམ་སྦེ་ང་ར་ཁ་ཐུག་ལས་འབད་བ་ཅིན་དབང་ཚད་ཕྱིར་སྤེལ་འདི་ཁག་མ་ཆེ་བཟུམ་སྦེ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ས་གནས་གཞུང་ཚུ་ནང་ལས་ཕར་དབང་ཚད་ཕྱིར་སྤེལ་འདི་གནམ་མེད་ས་མེད་ཁག་ཆེ། ཏེ་འདི་དང་གཅིག་ཁར་ལུ་ལགས། ཏེ་ཡར་རྒྱས་གོང་འཕེལ་བཏང་བ་ཅིན་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། ལགས། དབང་ཚད་ཕྱིར་སྤེལ་འདི་ག་ཅི་སྦེ་ཏེ་སོ་སོ་ཨིན་ན་ཟེར་མི་ཅིག་མས་ལགས། ལགས། དབང་ཚད་ཕྱིར་སྤེལ་འདི་ཏེ་ཧེ་མ་ལས་ར་ད་མི་སེར་འདི་ཚུ་གིས་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་གུ་ལུ་ང་བཅས་ཀྱིས་དེ་བ་ལྷག་སྦེ་ད་རེས་ཀྱི་གནས་ཚད་ལས་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་མི་འདི་ང་བཅས་ཀྱིས་དེ་སྦེ་ཕུལ་དོ་ཟེར་ཞུ་ནི། ཧེ་མ་ཡང་ལེགས་ཤོམ་འགྱོ་ཡི། མི་སེར་འདི་ཚུ་ལུ་དབང་ཚད་སྤྲོད་དེ་དེ་སྤྲོད་མི་འདི་དོ་རུང་ར་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལྟ་བ་དང་གཞི་རྩ་དམིགས་ཡུལ་འདི་ཚུ་ལེགས་ཤོམ་སྦེ་འོང་དགོཔ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ལྟ་བ་འདི་ད་རེས་ད་སྔར་ལས་དྲག་ཧེ་མ་བ་དྲག་དེ་ལས་གོང་ལས་གོང་དུ་འཕེལ་ནི་གི་དོན་ལས་ཏེ་སྔར་ལས་དྲག་པའི་འབྲུག་ཡུལ་ཟེར་དམངས་གཙོ་ཚོགས་པའི་དམ་བཅའ་ཟེར་ང་བཅས་ཀྱིས་འབད་ནི་བཅའ་ནི་ཟེར་མི་འདི་ཚུ་ཡང་ད་ཡིག་ཐོག་ལུ་བཀོད་བཞག་སྟེ་གི་སྦེ་འབད་ནི་བཅའ་ནི་ཁ་ཙམ་ཅིག་མེན་ཚིག་ཙམ་ཙམ་ཅིག་མེན་པར་ཞིནམ་ལས་ངོ་མ་སྦེ་ལག་ལེན་འཐབ་སྟེ་གི་སྦེ་ཏེ་ང་བཅས་ཀྱིས་དམ་བཅའ་བླངས་དོ་ཟེར་ཞུ་ནི་ལགས། ལགས་ལགས། གོ་སྐབས་ཕུལ་གེ་ལགས། འབྲུག་མཐུན་སྒྲིལ་ཚོགས་པ་ལུ་ལགས། ཚོགས་པ་གི་ཏེ་ད་གཙོ་འཛིན་ལས་གཙོས་པའི་གི་འདེམས་ངོ་མང་ཆེ་བ་ཅིག་གིས་ར་ཏེ་ད་གཞན་དང་མ་འདྲ་བའི་གི་ཁྱད་ཆོས་ཅིག་གཞུང་སྐྱོང་བའི་གི་ཉམས་མྱོང་ཏེ་ད་ལྡོག་ཕྱོགས་འབད་བའི་གི་ཉམས་མྱོང་ཅིག་ཡོད་ཟེར། གོ་སྐབས་འདི་ཐད་ཀར་དུ་ང་བཅས་ལུ་བྱིན་དགོ། སྲིད་དོན་ཚོགས་པ་གསརཔ་འདི་ཚུ་གིས་འབད་མི་ཚུགས་ཟེར་བའི་གི་ཏེ་ད་གོ་བ་བཟུམ་ཅིག་སྦེ་མ་གཏོགས་སླབ་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་འཇིག་རྟེན་པའི་དཔྱེ་གཏམ་ལུ་ཡང་དང་ཕུ་གི་ལྕང་ཤིང་འོག་ལུ་ད་རེས་སྲིད་གྲོས་མི་ཐོན་ཟེར། དུས་ང་བཅས་ཀྱི་དང་ཕུ་གི་ལྕང་ཤིང་གི་འོག་ལུ་ད་རེས་སྲིད་གྲོས་ཡོད་རུང་ཡང་ད་རེས་ཀྱི་དུས་དང་འཁྲིལཝ་ད་ལུ་དེ་ནང་ལུ་སྲིད་གྲོས་མི་འོང་ཟེར་ཞུ་ནི་ལགས། ཧེ་མ་འབད་དགོ་ཧེ་མ་ཏེ་ད་གཞུང་སྐྱོང་བའི་གི་ཉམས་མྱོང་ཡོད་རུང་ཡང་ད་རེས་ནངས་པ་གི་དུས་ལུ་དཔལ་འབྱོར་གོང་འཕེལ་གཏང་དགོ་པའི་གི་དུས་ཚོད་ནང་ལུ་ཏེ་ད་ཧེ་མ་ལས་འབད་བཞག་བཞག་པའི་གི་དཔལ་འབྱོར་གོང་འཕེལ་བཏང་བའི་གི་ཏེ་ད་མི་སེར་གྱི་ཧ་ལས་སི་སི་གི་ཏེ་ད་མི་སེར་གྱི་ཆ་བཞག་ཚུགས་པའི་གི་ཏེ་ད་དཔལ་འབྱོར་གོང་འཕེལ་ཅིག་ག་བཟུམ་ཅིག་ར་བཏང་སྟེ་ཡོད་ག་མང་རབས་ཅིག་ཅང་དང་གཉིས་གསུམ་དེམ་ཅིག་གསུང་གནང་ཟེར་ཞུ་ནི་ལགས། ལགས། ད་ང་བཅས་ར་གནམ་ལོ་2013གྱི་སྐབས་ལུ་ཏེ་12དང་13གྱི་བར་ན་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་རུ་པི་གི་དཀའ་ངལ་མ་ཐོན། དེ་ལས་རྒྱལ་ཁབ་ནང་ལུ་དེ་ལས་མར་ཚོང་འབྲེལ་གྱི་ལམ་འདི་ཚུ་བཀག། ད་ཨ་ནི་བཟུམ་འབད་བའི་གི་སྐབས་ལུ་ང་བཅས་ར་ད་དམངས་གཙོ་ཚོགས་པ་གཞུང་དབུ་བརྙེས་པའི་གི་སྐབས་ལུ་དེ་གི་དཀའ་ངལ་འདི་ཚུ་ཡང་མ་བཏུབ་བཏུབ་སྦེ་སེལ་གནང་ནུག་ཟེར་ཞུ་ནི་ལགས། དེ་དང་རིགས་བསྒྲེས་ཏེ་གི་སྦེ་མི་སེར་འདི་ཚུ་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་དངུལ་ཁང་ནང་ལས་ཡང་ཏེ་ནང་བཞིན་སྦེ་ཏི་རུ་འདི་ཚུ་ཏེ་གསོག་འཇོག་འབད་དེ་གི་སྦེ་མི་སེར་འདི་ཚུ་ལུ་སྐྱིན་འགྲུལ་འདི་ཚུ་མ་བཏུབ་བཏུབ་སྦེ་ཐོབ་ཆོག་སྦེ་བཟོ་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་སྤྱི་དང་མ་འདྲ་བའི་གི་ཁྱད་ཆོས་ཡོད་ཟེར་སྤྱི་དང་མ་འདྲ་བའི་གི་ལྡོག་ཕྱོགས་དང་གཞུང་སྐྱོང་གི་ཉམས་མྱོང་ཡོད་ཟེར་མི་འདི་ཡང་ང་བཅས་ར་ད་ང་དཔེ་སྦེ་ཞུ་གེ་ལགས། ད་ང་བཅས་ར་མཐའི་རྒྱ་མཚོ་ཆེན་པོ་འདི་བརྒལ་དགོཔ་འདྲཝ་ཅིག་འབད་བ་ཅིན་གྲུ་གསརཔ་བཏང་སྟེ་འགྱོ་མི་འདི་ལུ་ཏེ་གཟིགས་ཏེ་འགྱོ་ནི་ཨིན་ན། ལགས། གྲུ་རྙིངམ་བཏང་སྟེ་ར་འགྱོ་མི་འདི་ལུ་ གཟིགས་ཏེ་འགྱོ་ནི་ལགས། ཨ་ནི་འདི་ལགས། གིས་ར་ཧ་གོ་ཟེར་ཞུ་ནི་ལགས། ལགས། གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་དྲི་བ་བཅུད་བསྡུས་ཏེ་གསུང་གནང་ལགས། ག་ཅི་ལགས་སོ་ཞུ་ནི། དམངས་གཙོ་ཚོགས་པ་གིས་ཏེ་ཐེར་འབུམ་15་ཕྱི་རྒྱལ་ཁབ་ལས་མ་དངུལ་འདི་ཏེ་གྲ་སྒྲིག་འབད་ཡོད་ཟེར་གསུངས་ཏེ་ཏེ་འདི་དམངས་གཙོ་ཚོགས་པ་གི་དོན་ལུ་ཨིན་ན་འབྲུག་རྒྱལ་ཁབ་ཀྱི་དོན་ལུ་ཨིན་ན་ཨ་ནི་དོགས་པ་ཅིག་ཡོད་པས་ཟེར་ཞུ་ནི། ལགས། དྲི་བ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ཐེར་འབུམ་15་ད་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལས་ཨིན། དམངས་གཙོ་ཚོགས་པ་གི་དོན་ལས་མེན་ཟེར་ཞུ་ནི་ལགས། དེ་ཡང་ག་ཅི་ག་དེ་སྦེ་ཨིན་ན་ཟེར་བ་ཅིན་ང་བཅས་ཀྱི་ད་དཔལ་འབྱོར་ལྷན་ཐབས་ཀྱི་དོན་ལས་ཏེ་ནང་བཞིན་སྦེ་ཏེ་ཐེར་འབུམ་10་འདི་རྒྱ་གར་རྒྱལ་ཁབ་ནང་ལས་སྦེ་ད་གྲོགས་རམ་གྱི་ཐོག་ལས་སྦེ་ལེན་ཏེ་གིས་སྦེ་ཏེ་མི་སེར་ལུ་ཆ་བཞག་སྟེ་ཞུ་ནི་ཨིན་ཟེར། ཏེ་ཐེར་འབུམ་5་འདི་ཏེ་ང་བཅས་ར་ནང་འཁོད་འོང་འབབ་ལས་བརྟེན་ཏེ་གིས་སྦེ་ཏེ་ཐོན་པའི་གི་ཏེ་དངུལ་གསོག་འཇོག་འདི་ཚུ་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་མི་སེར་ལུ་སྤྱོད་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་ཀྱི་འདི་དེ་ཅིག་སྦེ་མཇུག་བསྡུ་ཡི། ད་ང་ར་གིས་གོ་སྐབས་ཅིག་ལེན་གེ་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་ཁས་བླངས་ནང་ལུ་ངང་ལམ་ནང་ལུ་ད་ང་བཅས་རེལ་གྱི་ལམ་འདི་ཏེ་ད་རེལ་གྱི་མཐུན་རྐྱེན་ཞབས་ཏོག་འདི་ཚུ་མཐུན་སྒྲིག་འབད་ནི་ཟེར་མི་གི་ཏེ་ཁས་བླངས་གསལ་བསྒྲགས་ཅིག་ཚུད་དེ་གིས་སྦེ་འདུག་ལགས། འདི་ད་ལྟོ་ཡོད་པའི་གི་གནས་སྟངས་ག་ཅི་ལུ་གཞི་བཞག་སྟེ་གིས་སྦེ་ག་ཅི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཁས་བླངས་ཅིག་ནང་ཚུད་ཚུདཔ་ཨིན་ན་ཅིག་ལགས། ལགས། ད་མ་གཞི་ད་ད་ལྟོ་ང་བཅས་ཀྱི་རེལ་གྱི་ལམ་གསརཔ་བཏོན་ནི་ཟེར་མི་འདི་ང་བཅས་ཀྱི་འཆར་གཞི་13་གུ་ལུ་གཞི་བཞག་སྟེ་གིས་སྦེ་ཚུད་ཚུདཔ་ཨིན་ཟེར་ཞུ་ནི་ལགས། འཆར་གཞི་13་མི་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ལོགས་སུ་སྦེ་ད་འདི་འབད་དགོ་པའི་གི་དོན་ལུ་མ་དངུལ་མཁོ་སྒྲུབ་འདི་ཁག་ཆེ་ནི་མས། འདི་གི་གཟིགས་ཚུལ་ཅིག་ག་དེ་སྦེ་སྟོན་ཡི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། དཔལ་འབྱོར་གྱི་ལྷན་ཐབས་འདི་ང་བཅས་ཀྱི་མ་དངུལ་འདི་ཐེར་འབུམ་15་སྦེ་ཡོད། ད་ཨ་ནཱ་ལས་འགྲོ་སོང་བཏང་ནི་གཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་མར་རྒྱ་གར་གྱི་གཞུང་དང་གཅིག་ཁར་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་ཏེ་གཞུང་གཉིས་ཀྱི་བར་ན་ལུ་ཏེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་ཟེར་ཏེ་གིས་སྦེ་ཏེ་མཐུན་འབྲེལ་གྱི་ཐོག་ལས་ མཐུན་འབྲེལ་ཚུད་ནི་འདི་ཤུལ་ལས་ལཱ་འབད་ནི་འཆར་གཞི་བརྩམ་ནི་འདི་ཧེ་མ་འབད་བ་ཅིན་འདི་ཏོག་ཏོ་འགྱོ་ནི་མས་ག་ལགས། མཐུན་འབྲེལ་འདི་ཤུལ་ལས་གཞུང་ཐོབ་པ་ཅིན་འགྲིག་ནི་མས་པ་ལགས། འཆར་གཞི་འདི་ད་ལྟོ་བརྩམ་སྦེ་འབདཝ་ད་མཐུན་འབྲེལ་དང་འཆར་གཞི་གཉིས་འདི་འདི་ཏོག་ཏོ་སྦེ་འགྱོ་ཚུགས་པའི་གོ་སྐབས་ཟེར་མས་ག་ལགས། ལགས། ད་འཆར་གཞི་མ་བརྩམ་པ་ཅིན་ཏེ་ཤུལ་ལས་ཀྱི་ལས་སྣ་འདི་མི་འོང་ཟེར་ཞུ་ནི་ལགས། ཧེ་མ་ལས་ར་འཆར་གཞི་འདི་བརྩམས་བཞག་པ་ཅིན་འབད་དགོ་འདི་ཏོག་ཏོ་ཨིན་ཟེར་ཞུ་ནི་ལགས། ལགས་ལགས། གཅིག་ནཱ་གི་ངང་ལམ་འདི་ཚོང་འབྲེལ་ལྟེ་བ་ཅིག་སྦེ་བཟོ་གནང་ནི་ཟེར་གསུངས་ཏེ་ལགས། དེ་སྒང་2015་ལུ་ཏེ་མི་སེར་དམངས་གཙོ་ཚོགས་པའི་གི་གཞུང་སྐྱོང་པའི་ནམ་དུས་འདི་ལུ་ཡོདཔ་ཅིག་དངུལ་གྱི་རྩིས་ཅིག་ར་བཏོན་ཏེ་གིས་སྦེ་ས་ཡ་570་དང་ཚག་30་བཏོན་ཏེ་གིས་སྦེ་ངང་ལམ་འདི་ལུང་ཕྱོགས་ལྟེ་བ་གི་དོན་ལུ་གཞི་བཙུགས་འབད་ནི་གི་འཆར་གཞི་བརྩམས་ཏེ་གིས་སྦེ་འདུག། འདི་འགྲུབ་མ་ཚུགས་པས་ལགས། ད་ད་རེས་ལུང་ཕྱོགས་ལྟེ་བ་གི་འདི་གི་ཞལ་ཆེམས་ད་ལུ་ག་ཅི་སྦེ་ཚོང་འབྲེལ་གྱི་ལྟེ་བ་ཅིག་བཟོ་ནི་ཨིན་ཟེར་མི་གི་འཆར་གཞི་འདི་ག་དེ་སྦེ་ཚུད་ཚུདཔ་ཨིན་ན་ཅིག་ལགས། ལགས། དེ་ཡང་དྲི་བ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དུས་དང་བསྟུན་པའི་གི་ཟས་བཟའ་ཟེར། དུས་དང་བསྟུན་པའི་གི་སྒོ་གྱོན་ཟེར་སླབ་སྲོལ་ཡོད་ཟེར་ཞུ་ནི་ལགས། ད་དེ་སྒང་ལུ་ད་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་ད་རེས་བཟུམ་སྦེ་ད་ཡར་རྒྱས་འགྱོ་བའི་སྒང་ཡོད་ག་ཟེར་བ་ཅིན་ཏེ་ཡར་རྒྱས་མ་འགྱོཝ་ལས་བརྟེན་ཏེ་གིས་སྦེ་དེ་སྒང་ལུ་ད་འཆར་གཞི་བརྩམས་ཏེ་འབད་ཟེར་ཞུ་རུང་ལགས། མ་དངུལ་འདི་ཚུ་མེདཔ་ལས་བརྟེན་ཏེ་གིས་སྦེ་འགྲུབ་མ་ཚུགསཔ་ཨིན་པས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཚིག་མཇུག་བསྡུ་ནི་གི་གོ་སྐབས་ཅིག་མ་ཕུལ་འདྲཝ་ཅིག་འབད་བ་ཅིན་དོ་རུང་ཨ་ཙི་ཐུགས་ལ་མི་བདེ་ནི་མས་ཟེར་མནོ་སྦེ་ད་ཚིག་མཇུག་བསྡུ་ནི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ད་གོ་རིམ་སྒྲིག་སྟེ་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཏེ་ཁས་བླངས་ཕུལ་ནི་གི་དོན་ལུ་སྐར་མ་4་གི་གོ་སྐབས་འདི་ཕུལ་གེ་ལགས། བསོད་ནམས་ཅན་གྱི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་ཐར་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ། མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས། རྒྱལ་ཡ་ར་མཛད་པ་འཕྲིན་ལས་དར་ཞིང་རྒྱས། འགལ་རྐྱེན་བར་ཆད་ག་ནི་ཡང་མེད་པ། འབྲུག་རྒྱལ་ཁབ་དང་འབྲུག་པའི་མི་སེར་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་འདེབས་ཕུལ་ནི་དང་གཅིག་ཁར་ལུ། སྐྱབས་རྗེ་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་རིན་པོ་ཆེ་བླ་སློབ་སྤྲུལ་སྐུ་མཁན་པོ་དང་སྒོམ་སྡེ་དགོན་སྡེ་ཚུ་གིས་ཡང་ཐུགས་ལམ་བཟང་པོ་ཐུགས་སྨོན་བཟང་པོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་སྡེ་གི་སྤྱི་ཚོགས་བཞི་པའི་གི་འགོ་ཐོག་བཙག་འཐུ་གི་དོན་ལས་ཕུན་སུམ་ཚོགས་ཏོག་ཏོ་སྦེ་ཚོགས་གནང་མི་ང་བཅས་རྫོང་ཁག་གི་བཙག་འཐུའི་སྤྱི་ཁྱབ་གོང་འོག་གསུམ་དང་ལྷག་པར་དུ་ནཱ་གཙུག་སྡེ་ཁག་གི་ངོ་ཚབ། དེ་ལས་ལྷག་པར་དུ་ང་བཅས་ངང་ལམ་འདེམས་ཁོངས་ཀྱི་མི་སེར་ཆོས་འཁོར་གླིང་དང་བདེ་ཆེན་གླིང་ཏེ་ནོར་བུ་སྒང་གི་མི་སེར་ཡོངས་ལུ་ད་རུང་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ངང་ལམ་འདེམས་ཁོངས་ནང་ལས་རིན་ཆེན་དཔལ་བཟང་ང་གིས་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་དབང་བཅར་དོ་ཟེར་ཞུ་ནི་སྦེ་ཨིན། ད་དུས་ཅི་གི་སྤྱི་ཚོགས་འདི་ གཞན་དང་མ་འདྲ་བའི་གི་དུས་ཚོད་ཅིག་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ང་བཅས་ཀྱི་རྒྱལ་ཁབ་འདི་ལྕོགས་གྲུབ་ཡོད་མི་གི་མི་ངོམ་འདི་ཚུ་ཕྱི་རྒྱལ་ཁབ་ནང་ལས་ཕར་བྱོན། དེ་ལས་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མེད་པའི་གི་གནས་ཚུལ་གུ་ལུ་ཡོད་ཟེར་ཞུ་ནི། ཏེ་དེ་ཨིནམ་ལུ་བརྟེན་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དུས་དང་བསྟུན་པའི་གི་བརྗོད་དོན་ཁས་བླངས་ཀྱི་བརྗོད་དོན་འདི་ཡང་དཔལ་འབྱོར་གྱི་ལོངས་སྤྱོད་དང་མི་སྡེ་གི་ཕན་བདེ་འདི་བཟོ་ནི་ཨིན་ཟེར་ཞུ་ནི། ད་ཁས་བླངས་གཙོ་བོ་ཁག་ལྔ་སྦེ་དབྱེ་བ་ཕྱེ་སྟེ་ཡོད་ཟེར་ཞུ་ནི། དང་པ་འདི་རྒྱལ་ཡོངས་ཀྱི་ཁས་བླངས་ཟེར། གཉིས་པ་འདི་འདེམས་ཁོངས་ཁག་གི་ཁས་བླངས་ཟེར། གསུམ་པ་འདི་ཏེ་ང་བཅས་ཀྱི་རྒེད་འོག་ཁག་གི་ཁས་བླངས་ཟེར། བཞི་པ་འདི་སྤྱི་འོག་གི་ཁས་བླངས་ཟེར། ལྔ་པ་འདི་གཡུས་ཚན་ཁག་གི་ཁས་བླངས་ཟེར། ཁས་བླངས་དབྱེ་བ་ཁག་ལྔ་སྦེ་ཕྱེ་སྟེ་ཡོད་ཟེར་ཞུ་ནི་ཨིན། དང་པ་ཟེརཝ་ད་ལུ་ཁག་ཆེ་ཤོས་ར་སྤྱི་ལོ་2034ལུ་དཔལ་འབྱོར་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་ཨིན། ཉིན་གྲངས་100གི་རིང་ལུ་ཆེ་མཐོ་གི་སྒེར་སྡེ་གོང་འཕེལ་ཚོགས་ཆུང་གཞི་བཙུགས་འབད་ནི་ཨིན་ཟེར་ཞུ་ནི། འགོ་ཐོག་ཟླཝ་དྲུག་གི་ནང་འཁོད་ལུ་རྒྱལ་ཡོངས་ཕྱིར་ཚོང་གི་ཐབས་ལམ་གསརཔ་ཅིག་བརྩམ་ནི་ཨིན་ཟེར་ཞུ་ནི། National Export Strategy ལགས། དེ་ལས་དེ་བཟུམ་སྦེ་ར་གློག་མེ་ཨམ་འདི་ཁག་གསུམ་དེ་ཅིག་བཙུགས་ནི་ཨིན་ཟེར་ཞུ་ནི། ཏེ་སྤྱི་འོག་གི་ལམ་ལུ་རྩི་ནག་བཏང་ནི་དང་དེ་ལས་སོ་ནམ་ཞིང་ལམ་འདི་ཚུ་ཇི་ཨེསི་བི་བཏང་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དང་སྒྲིག་གཞི་འདི་ཚུ་ལོག་སྟེ་ར་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི། ཏེ་གཙོ་ཏེ་ཊེག་སི་དང་སྣུམ་འཁོར་ཆེ་བ་ཊག་བཏང་མི་འདི་ཚུ་གི་ཚོགས་པ་འདི་ཚུ་ཡོད་དང་གཅིག་ཁར་ལུ་ཡང་མཉམ་འབྲེལ་འབད་དེ་གིས་སྦེ་བཏུབ་མ་བཏུབ་ཚུ་སེལ་ཞིནམ་ལས་ཁེ་ཕན་ང་བཅས་རྒྱལ་ཁབ་གཞུང་ལུ་ཡང་ཡོདཔ་སྦེ་ཏེ་ཁོང་སྒེར་པ་ཚུ་ལུ་ཡང་ཡོདཔ་སྦེ་བཟོ་ནི་གི་ཡང་དེ་ཁར་ལུ་ཁས་བླངས་ཚུད་དེ་ཡོད་ཟེར་ཞུ་ནི་ཨིན། ཏེ་རི་དྭགས་སེམས་ཅན་གྱི་གནོད་སྐྱོན་འབད་མི་ཚུ་ལུ་ཏེ་མི་སེར་སོ་ནམ་པ་གི་མཐའ་དོན་ལུ་ལྕགས་ཀྱི་དྲ་མིག་ལྕགས་ཀྱི་རཝ་གི་ཚབ་སྦེ་ལྕགས་ཀྱི་དྲ་མིག་འདི་ཕུལ་ནི་ཨིན་ཟེར་ཞུ་ནི་ཨིན། ཏེ་དེ་བཟུམ་སྦེ་ར་ ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ཟེར་འབདཝ་ད་འཕྲོ་མཐུད་ནི་གི་འཆར་གཞི་ཅིག་མས། ད་ཨ་ནི་འབད་ནི་འདི་གིས་ཚིག་མཇུག་གི་རྐྱངམ་ཅིག་ང་བཅས་གོ་སྐབས་ཕུལ་དོ་ལགས། ལགས་དྲི་བ་གི་དྲི་ནི་གི་དོན་ལུ་འབྲུག་མཐུན་སྒྲིལ་ཚོགས་པ་ལུ་ལགས། དྲི་བ་ཡང་ཐད་ཀར་དུ་གསུང་གནང་། ལན་ཡང་ཐད་ཀར་དུ་གསུང་བཀའ་དྲིན་ཆེ། ཏེ་ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཁོ་ར་ཡང་ཏེ་ད་ང་བཅས་ར་སོ་ནམ་གྱི་མཁས་མཆོག་ཅིག་ཨིནམ་ལས་བརྟེན་ཏེ་གིས་སྦེ་དེ་མ་ཚད་ཏེ་ད་ནར་ས་རི་གི་ཕོམ་སྦོམ་ཤོས་ཅིག་སྤུ་ན་ཁ་གི་ས་གོ་ནང་ལུ་འབད་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་མིང་གཏམ་ཅན་ཅིག་འདུག་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ལས་སྣ་འདི་ང་བཅས་ར་གི་ངང་ལམ་གྱི་ས་གོ་ནང་བཟུམ་ཅིག་ང་བཅས་ཀྱི་འདེམས་ཁོངས་ཀྱི་ས་གོ་ནང་བཟུམ་ཅིག་ག་ཅི་ལས་བརྟེན་ཏེ་གིས་མ་འབདཝ་ཨིན་ན་ཟེར། དེ་འབདཝ་འདྲཝ་ཅིག་འབད་བ་ཅིན་མི་སེར་ལུ་བསོད་ནམས་གོང་འཕེལ་བཏང་ནི་གི་ཏེ་རིག་རྩལ་དང་བསླབ་བྱ་ཡོན་ཏན་འདི་ཚུ་སྤྲོད་པ་གིས་མ་ཚད་ལཱ་གཡོག་གི་གོ་སྐབས་ཚུ་ཡང་འབད་ཕུལ་ཚུགས་ནི་གི་གོ་སྐབས་ལྡན་ནུག་ཟེར་ཞུ་ནི་ལགས། ད་ལས་ཕར་དེ་བཟུམ་མའི་གི་ཕར་སྤུ་ན་ཁ་ལུ་འབད་བའི་གི་ཕྱག་ལཱ་བཟུམ་ཅིག་ང་བཅས་ར་ངང་ལམ་ལུ་ཡང་ཏེ་བཅའ་སྒྲིག་རྐྱབ་སྟེ་ཡོད་ག་ཟེར་ཅིག་ཨ་ནི་དྲི་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་ཉམས་མྱོང་དང་ཡོན་ཏན་ཡོད་པའི་གི་དྲི་བ་ཨིན་མས་ཟེར་ཞུ་ནི། ད་ལྕམ་གསོ་སྐྱོང་འདི་ཏེ་ངང་ལམ་ང་ར་གི་འདེམས་ཁོངས་ནང་ལུ་ག་ཅི་སྦེ་གཞི་བཙུགས་མ་འབད་ཨིན་ན་ཟེར་མི་འདི་ཨིན་མས་ཟེར་ཞུ་ནི། ད་ཐུགས་བདེན་ཟེར་ཞུ་ནི་ལགས། ད་ངང་ལམ་ལུ་བཙུགས་དགོ་པ་ཅིན་དང་པ་ཟེརཝ་ད་ལུ་ད་ང་ར་གི་འདེམས་ཁོངས་ཀྱི་མི་སེར་ལུ་ཐད་ཀར་དུ་ཕན་ཐོགས་ཡོདཔ་ང་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ད་དང་པ་ཟེརཝ་ད་ལུ་ང་ཡང་ཧེ་མ་གཞུང་གཡོག་ནང་ལུ་ལོ་ངོ་13དེ་ཅིག་ཕྱག་ཞུ་སྦེ་སྡོད་པའི་གི་ནམ་དུས་ནང་ལུ་ཏེ་འགོ་བཙུགས་མ་ཚུགས་ཟེར་ཞུ་ནི། ཏེ་དེ་གི་ཤུལ་ལས་ལོ་གཉིས་ཀྱི་རིང་ལུ་ཨིན་མས། ཏེ་ང་ཏེ་སེམས་ཤུགས་འདི་སྦོམ་སྦེ་ར་ཡོད། དེ་འབདཝ་ད་ལུ་དུས་ཚོད་ཀྱིས་བདའ་མ་ཟུན་པར་དེ་སྦེ་ལུས་སོ་ཡི་ཟེར་ཞུ་ནི། དེ་སྦེ་ལུས་དགོ་མི་འདི་དུས་ཚོད་འདི་ག་དེ་སྦེ་ལུས་ལུསཔ་ཨིན་ན་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་འཁོད་ནང་ལུ་ཏེ་གཙོ་བོ་ར་ལས་འགུལ་སྦོམ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཤིང་ཆ་གི་ཤིང་ས་ཡ་གཅིག་ལོ་ལྟར་བཞིན་དུ་བཀྲམ་སྤེལ་འབད་ནི་གི་ལས་འགུལ་ཅིག་ཡང་ང་གིས་ཐོབ་པ་ལས་བརྟེན་ཏེ་ང་གིས་དེ་ཁར་ལུ་ཏེ་བརྩོན་ཤུགས་དང་སེམས་ཤུགས་འདི་དེ་ཁར་ལུ་བསྐྱེད་དགོཔ་ཐོན་པ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་ཀྱིས་ཏེ་བདའ་མ་ཟུན་པར་དེ་སྦེ་ལུས་སོ་ཡི། ཏེ་མ་འོངས་པ་ནང་ལུ་ཏེ་ངང་ལམ་ལུ་ཐད་ཀར་དུ་བཙུགས་ནི་གི་སེམས་ཤུགས་སྦོམ་སྦེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་ཕུལ་གེ་ལགས་གོ་སྐབས། ལགས་སོ་ལགས། ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་འདི་ཚོགས་པ་གི་ནང་ལས་ཉིནམ་གཅིག་ཨིན་ན་20་ཅིག་ཨིན་ན་ཉིནམ་གཅིག་ད་ཨ་ནི་འབད་ནི་འདི་གིས་མ་པ་སྲིད་དོན་གྱི་ཁ་ཐུག་ལས་གཙོ་འཛིན་གྱི་ཁ་ཐུག་ལས་འབད་རུང་ཡང་བསྐྱར་དུ་ཏེ་ཚོགས་པ་འདི་ཉམས་མྱོང་ཅན་ཏེ་མི་སྡེ་གི་གནམ་མེད་ས་མེད་ཆ་བཞག་མི་གི་སྲིད་དོན་ཚོགས་པ་ཅིག་ཨིན་ཟེར་ཨ་ནེ་སྦེ་ར་གསུངས་ཨིན་མས་ལགས། ད་འདི་བཟུམ་སྦེ་ཏེ་འདེམས་ངོ་ཚུ་གིས་ཡང་ཨ་ནེ་སྦེ་ར་གསུངས་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་གནམ་མེད་ས་མེད་ཁྱད་ཆོས་ཅན་སྲིད་དོན་ཚོགས་པ་འདི་ཁྱད་ཆོས་ཅན་ཨིནམ་འདྲཝ་འབད་བ་ཅིན་ཏེ་སྤྱི་ཚོགས་ཐེངས་གཉིས་གཉིས་རེ་ཏེ་ལྡོག་ཕྱོགས་སྦེ་ལུས་སོ་ནུག་ཟེར་ཞུ་ནི་ལགས། གཞུང་སྐྱོང་ཐོབ་མ་ཚུགས་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་ཨ་ནེ་སྦེ་ལུས་དགོ་མི་འདི་ཏེ་མི་སེར་གྱི་རྒྱབ་སྐྱོར་མེདཔ་ཨིན་ན་ཡང་ཅིན་ཏེ་སྲིད་དོན་ཚོགས་པ་ར་མཐའ་འཁྱོལ་མ་ཚུགསཔ་ཨིན་ན་ཟེར་ང་གི་དོགས་པ་ཨིན་ཟེར་ཞུ་ནི་ལགས། འདི་ལུ་གསལ་གནང་ཟེར་ཞུ། ལགས་སོ། བཀའ་དྲིན་ཆེ་ལགས། རྟེན་འབྲེལ་ཚོགས་པ་ལུ། ད་ནཱ་ངོ་ཚབ་ཀྱིས་གསུངས་ཨིན་པས་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་འདི་མི་སེར་གྱིས་གདམ་ཁ་མ་རྐྱབ་ཨིན་ན་ཟེར། ལོ་ངོ་10་ཐམ་རེ་ལྡོག་ཕྱོགས་སྦེ་སྡོད་སྡོདཔ་གི་གནས་ཚུལ་ཨིན་མས་ཟེར། ད་གོ་སྐབས་བཟང་པོ་ཨིན་མས་ཟེར་ཞུ་ནི་ལགས། སྲིད་ཚོགས་ལ་ལུ་ཅིག་གཞུང་སྐྱོང་འབདཝ་ཅིག་ཏེ་དགོངསམ་ཞུ་དགོཔ་ཐོན་མི་གི་སྲིད་ཚོགས་ཡང་འདུག་ཟེར་ཞུ་ནི། ཏེ་ང་བཅས་འབྲུག་ཕུན་སུམ་ཚོགས་པ་འབད་བ་ཅིན་ཏེ་མི་སེར་གྱིས་དགའ་མི་གི་སྲིད་ཚོགས་སྦེ་བརྩི་དགོ་པས་ཟེར་ཞུ་ནི་ལགས། གཞུང་སྐྱོང་སྦེ་ཐོབ་པ་གིས་མ་ཚད་ལྡོག་ཕྱོགས་སྦེ་ཚར་གཉིས་གཉིས་རེ་ཐོབ་པས་ཟེར་ཞུ་ནི། ད་རུང་ལོག་སྟེ་སྤྱི་ཚོགས་བཞི་པའི་གི་སྐབས་སུ་འབད་བ་ཅིན་ད་རུང་མི་སེར་གྱིས་གདམ་ཁ་རྐྱབ་པ་ཅིན་གཞུང་འཛིན་ཚོགས་པ་སྦེ་འབད་ནི་ཟེར་ཞུ་ནི། གཞུང་འཛིན་ཚོགས་པ་འབད་བ་ཅིན་ཧེ་མ་ལྷག་པའི་གི་ལྕོགས་གྲུབ་ཡོད་པའི་གི་ཉམས་མྱོང་འདེམས་ངོ་དང་ཏེ་ང་བཅས་སྲིད་ཚོགས་ནང་ལུ་ཏེ་ལོ་ངོ་15་རེ་ཕྱག་ཞུ་མི་གི་སྲིད་འཛིན་གོང་འོག་གཉིས་དེ་བཟུམ་སྦེ་ར་ལོ་ངོ་10་ཐམ་རེ་ཕྱག་ཞུ་མི་གི་སྤྱི་ཚོགས་ཀྱི་འཐུས་མི་གྲལ་བཞི་ཡོད། ལོ་ངོ་5་ཕྱག་ཞུ་མི་སྤྱི་ཚོགས་ཀྱི་འཐུས་མི་གྲལ་ལྔ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ད་རེས་རྐྱེན་ནངས་པ་ར་འབག་ཆོག་ཆོག། ད་ལྟོ་རྐྱེན་ལྟ་མ་ཁམས་ཅིག་ཁར་ར་འགན་ཁུར་འབག་ཚུགས་པའི་གི་མི་ངོམ་དང་འདེམས་ངོ་ཙང་ཙང་ཡོད་པ་ལས་བརྟེན་ང་བཅས་ལུ་ལྕོགས་གྲུབ་མེདཔ་མེན། ལྕོགས་གྲུབ་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས། མི་སེར་དམངས་གཙོ་ཚོགས་པ་ལས། ལགས། ད་མ་ངང་ལམ་འདེམས་ཁོངས་ཀྱི་ནང་ལུ་ས་གོ་ལུ་དཔྱད་པ་ཅིན་ཏེ་རྒེད་འོག་གསུམ་ཡོད་ཟེར་ཞུ་ནི། རྒེད་འོག་གསུམ་གྱི་ནང་ན་ལས་ས་ཆ་འདི་ཚུ་བཤལ་ཏེ་བལྟ་འབདཝ་ད་ལུ་དེ་ལས་དབུལ་ཕོངས་ཀྱི་དཀའ་ངལ་འདི་དུམ་གྲ་ཅིག་ད་མ་ནོར་བུ་སྒང་རྒེད་འོག་དང་ཏེ་ཆོས་འཁོར་གླིང་རྒེད་འོག་དཔྱདཔ་ད་ལུ་ཨ་ཙི་ཅིག་དཀའ་སྡུག་ཅན་འདི་ག་ཏེ་མཇལ་ཟེར་བ་ཅིན་བདེ་ཆེན་གླིང་རྒེད་འོག་ནང་ལུ་མཇལ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཨ་ནི་དབུལ་ཕོངས་ཀྱི་དཀའ་ངལ་ཡོད་མི་དང་སྡོད་ཁྱིམ་ལེགས་ཤོམ་མེད་མི་ཆུ་གི་དཀའ་ངལ་ཡོད་མི་འདི་ཚུ་དཀའ་ངལ་ག་དེ་སྦེ་སེལ་ནི་ཨིན་ན་གྲ་སྒྲིག་ག་དེ་སྦེ་འབད་དེ་ཡོད་ག་ད་ཨ་ནི་ཅིག་གསུང་གནང་ཟེར། ལགས། བཀའ་དྲིན་ཆེ་ལགས། ད་དབུལ་ཕོངས་ཀྱི་དཀའ་ངལ་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནང་ལས་ང་བཅས་པདྨ་དགའ་ཚལ་རྫོང་ཁག་ནང་ལུ་མང་ཤོས་ཅིག་སྦེ་མཇལ་ཡི་ཟེར་ཞུ་ནི། ད་འདི་གི་གནས་ཚུལ་གུ་ལུ་བལྟ་སྦེ་འབདཝ་ད་ལུ་ཏེ་དབུལ་ཕོངས་ཀྱི་དཀའ་ངལ་གཞན་དང་ཕྱདཔ་ད་ལུ་འབད་མ་ཚུགསཔ་མེད་ཟེར་ཞུ་ནི། དབུལ་ཕོངས་ཀྱི་དཀའ་ངལ་སེལ་ཐབས་ཀྱི་དོན་ལུ་ར་སྲིད་ཚོགས་ནང་ལུ་བཅའ་མར་གཏོགས་པའི་སྲིད་ཚོགས་ནང་ལུ་གཙོ་གཏོགས་སྦེ་ཏེ་དེ་ཡང་མི་སེར་ལུ་མི་སེར་ཉམ་ཆུང་འདི་ཚུ་ལུ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ཁས་བླངས་གསལ་བསྒྲགས་མང་རབས་ཅིག་བཙུགས་དགོ་མི་འདི་ར་དབུལ་ཕོངས་ཀྱི་དཀའ་ངལ་སེལ་ནི་གི་འདི་ཨིན་ཟེར་ཞུ་ནི། དབུལ་ཕོངས་ཀྱི་དཀའ་ངལ་ད་ལྟོ་གི་གནས་ཚད་འདི་8.6་ནང་འདུག་ཟེར་ཞུ་ནི། འདི་མར་ཕབ་འབད་དེ་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་བརྒྱ་ཆ་12་གུ་ལུ་བཀལ་ནི་དེ་བ་མངམ་སྦེ་བཀལ་ནི་གི་ཡང་སེམས་ཤུགས་བསྐྱེད་ནི་གི་ཕྱིར་དུ་སྦེ་བཅའ་མར་གཏོགས་དོ་ཟེར་ཞུ་ནི། བཀའ་དྲིན་ཆེ། ལགས། ད་ཨ་ནི་དུས་ཚོད་འདི་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ལགས། ནཱ་གི་ཁ་ཐུག་ལས་ད་རིས་བཀལ་བ་ཅིན་ནངས་པ་ར་འབད་ཆོགཔ་ཨིན་ཟེར་གསུངས་གནང་དེས་ལགས། གཞུང་འདི་བཙག་འཐུ་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་སྒེར་སྡེ་གི་དོན་ལུ་སྒེར་སྡེ་གོང་འཕེལ་གྱི་དོན་ལུ་ཚོགས་ཆུང་ཅིག་ར་གཞི་བཙུགས་འབད་ནི་ཨིན་ཟེར་གསུངས་དེས་ལགས། ནངས་པ་ཚོགས་ཆུང་གཞི་བཙུགས་འབདཝ་ཅིན་གནངས་ཚེ་ངང་ལམ་ལུ་འབད་ཚུགས་པའི་གི་སྒེར་སྡེ་གོང་འཕེལ་གྱི་ལཱ་འབད་ཚུགས་པའི་གི་འོས་འབབ་ཅིག་ག་ཅི་ཟེར་ཅི་ལགས། ལགས་ལགས། ད་རེས་ནངས་པ་ང་བཅས་ཀྱི་དེང་སང་དུས་རབས་21་པའི་གི་ནང་ལུ་གནས་ཚུལ་གུ་ལུ་བལྟ་སྦེ་འབད་དེ་འབད་ས་ཅིག་རུང་ཏེ་གློག་རིག་ཀམ་པིའུ་ཊར་དང་ཡོངས་འབྲེལ་ཨིན་ཊར་ནེཊ་གི་ཐོག་ལས་ཝི་ཅེཊ་ཊེ་ལི་གརམ་དེ་ལས་ཨ་ནི་བཟུམ་སྦེ་ཀོན་ཕ་རེནསི་གི་ཏེ་ཨེཔསི་མང་རབས་ཅིག་ཡོདཔ་ཨིན་ལགས། དེ་གི་ཐོག་ལས་སྦེ་ང་བཅས་ཀྱིས་གནས་ཚུལ་སྤེལ། དེ་ལས་ཁོང་ར་གི་གཙུག་སྡེ་ཁག་གི་སྒེར་སྡེ་ཁག་གི་ངོ་ཚབ་འདི་ཚུ་ཡོདཔ་ཨིན་ལགས། ཌི་བི་ཌི་སི་ཟེར། ལགས། རྫོང་ཁག་ཌི་ཝེ་ལོབ་མེནཊ་ཀོ་མི་ཊི་ཟེར། ངང་ལམ་ལུ་སྒེར་སྡེ་གོང་འཕེལ་གྱི་འཆར་གཞི་ག་ཅི་ཡོད་ལགས། ཏེ་ངང་ལམ་ལུ་འབད་བ་ཅིན་ཕྱིའི་མ་རྩ་གཞི་བཙུགས་འདི་འདི་གི་ཐོག་ལས་སྦེ་ང་བཅས་ངང་ལམ་ལུ་ཏེ་མི་ནེ་རལ་ཝ་ཊར་གྱི་ འོས་འབབ་ཅིག་ཡང་འདུག་ཟེར་ཞུ་ནི། དེ་བཟུམ་སྦེ་ར་ས་ག་དང་ཨ་ལན་ཅི་མང་ཤོས་ཅིག་ཐོནམ་མས། ཨ་ནི་གིས་ཡང་ཏེ་ང་བཅས་ཀྱི་ཨེག་རོ་ཨིན་ཌསི་ཊི་བཙུགས་ཏེ་གིས་སྦེ་ཏེ་ལཱ་གཡོག་གི་གོ་སྐབས་དང་དཔལ་འབྱོར་གྱི་གནས་སྟངས་དེ་ལས་མི་སེར་འདི་ཚུ་གི་འོང་འབབ་བཟོ་ཐབས་ཀྱི་ཏེ་ཐབས་ཤེས་རྣམ་པ་སྣ་ཚོགས་གྲ་སྒྲིག་སྟེ་གིས་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཧེ་མ་འབད་བ་ཅིན་རྫོང་ཁ་གི་ལམ་འདི་རྩི་ནག་བཏང་གེ་ཟེར་ཤར་ཕྱོགས་དང་ལུང་ཕྱོགས་ཀྱི་ལམ་འདི་རྩི་ནག་བཏང་སྟེ་གིས་སྦེ་སྒྲིང་སྒྲིང་བཟོ་གེ་ཟེར། ད་འདི་བཟོ་ཚར་ཞིནམ་ད་ལུ་ཚོགས་པ་གི་ལ་ལུ་ཅིག་གིས་རྒེད་འོག་གི་ལམ་འདི་ར་རྩི་ནག་བཏང་གེ་ཟེར། ད་རྒེད་འོག་གི་ལམ་འདི་རྩི་ནག་བཏང་ཞིནམ་ད་འབྲུག་ཕུན་སུམ་ཚོགས་པ་གིས་སྤྱི་འོག་གི་ལམ་འདི་རྩི་ནག་བཏང་ནི་ཨིན་ཟེར། ད་ལྟོ་གི་རྒེད་འོག་གི་ལམ་གྱི་གནས་སྟངས་བལྟཝ་ད་ཅིག་འབད་བ་ཅིན་རྩི་ནག་འདི་ལས་བརྟེན་ཏེ་གིས་སྦེ་ཕན་ཐོགས་འདི་ཟླཝ་གཅིག་ཨིན་པ་ཅིན་ད་ནཱ་ལས་ཕར་གྱི་གནོད་པ་འདི་ལེགས་ཤོམ་སྦེ་འགྱོ་མ་ཚུགསཔ་འདི་ལོག་སྦེ་ལུསཔ་མས་ལགས། སྤྱི་འོག་ནང་གི་འདི་དེ་སྦེ་མི་ལུས་ག་ལགས། ལགས་བཀའ་དྲིན་ཆེ་ལགས། ད་Department of Road Surface Transport ཡོདཔ་ཨིན་ལགས། ད་ཌོར་ཟེར། ཨ་ནི་ནང་ལུ་PWD འདི་ལོག་སྟེ་ར་ང་བཅས་ཀྱི་PWD ལུ་ཕྱག་ལཱ་གནང་མི་འདི་ཚུ་ལོག་སྟེ་ར་ཁོང་ལུ་སྤྲོད་ཞིནམ་ལས་མ་དངུལ་གྱི་རྒྱབ་སྐྱོར་འབད་ཞིནམ་ལས་ཁོང་གིས་སྦེ་འཛིན་སྐྱོང་འཐབ་བཅུག་ནི་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཡང་ཏེ་ང་བཅས་གོ་སྐབས་འདི་ཅོག་ར་གཅིག་སྦེ་ར་ཕུལ་ཏེ་གིས་སྦེ་དེ་ཅིག་སྦེ་མཇུག་བསྡུ་སྟེ་ཡོད། ད་མཇུག་ར་ཨང་གྲངས་ལྔ་པ་ནང་ལུ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ངོ་ཚབ་ལུ་ང་བཅས་ཁ་ཐུག་ལས་ཁས་བླངས་ཕུལ་ནི་གི་གོ་སྐབས་ཕུལ་གེ་ལགས། ད་རིས་སྤྱི་ཚོགས་བཞི་པའི་གི་མི་མང་རྩོད་འགྲན་གྱི་ལས་རིམ་ནང་བྱོན་གནང་མི་དྲག་ཤོས་རྫོང་བདག་དང་སྐུ་མགྲོན་ལྷག་པར་དུ་པདྨ་དགའ་ཚལ་རྫོང་ཁག་དང་ངང་ལམ་འདེམས་ཁོངས་ཀྱི་མི་སེར་བསོད་ནམས་ཅན་གྱི་ཚུ་དེ་ལས་རྒྱང་མཐོང་དང་ཡོངས་འབྲེལ་གྱི་ཐོག་ལས་གཟིགས་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་བྷུ་ཊཱན་རྟེན་འབྲེལ་པར་ཊི་དང་ངོ་ཚབ་ལམ་སྒྲོན་དབང་འདུས་ཀྱི་ཁ་ཐུག་ལས་བྱོན་པ་ལེགས་སོ་དང་བཅས་པའི་ཏེ་སྐུ་གཟུགས་བཟང་ཟེར་ཞུ་ནི་ལགས། ད་རིས་ནཱ་བུ་གི་སྐུ་མདུན་ལུ་བཅར་དགོ་མི་གི་གནད་དོན་ངོ་མ་འདི་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་ཚུ་ཕུལཝ་ད་གཅིག་ཁར་ལུ་ནཱ་བུ་ལུ་སྙན་སེང་ཕབ་ནི་གི་དོན་ལས་ཨིན་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་འདི་ཁྱོད་ཀྱི་བསམ་སྤྱོད་ཁྱོད་རའི་རེ་འདོད་ཟེར་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་མིག་དཔེ་འདི་ཏེ་དཔལ་འབྱོར་ལྡན་པའི་རྒྱལ་ཁབ་ཟེར། ཏེ་དཔལ་འབྱོར་ལྡན་པའི་རྒྱལ་ཁབ་ཟེར་བཞག་སྟེ་ཡོད་ཟེར་ཞུ་ནི་ལགས། དེ་ཡང་ཏེ་རྒྱུ་ནོར་ལྔ་ལུ་ATM ཟེར་སླབ་མས། ཏེ་རྒྱུ་ནོར་ལྔ་ལུ་གཞི་བཞག་སྟེ་སྦེ་ཏེ་དཔལ་འབྱོར་འདི་ང་བཅས་ར་འབྲུག་རྒྱལ་ཁབ་ནང་ད་རིས་ནངས་པ་ཏེ་མར་ཉམས་འགྱོ་བའི་གི་གནས་སྟངས་འདི་ག་ར་གིས་མཁྱེན་ས་དང་གཟིགས་ས་མས། ད་ཨ་ནི་ད་ལྷོང་དགོ་པ་ཅིན་ང་བཅས་ཀྱིས་ཐབས་དང་གནས་སྐབས་རིག་རྩལ་ཚུ་བསྟེན་ཏེ་སྦེ་ཏེ་དཔལ་འབྱོར་གོང་འཕེལ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོ་ནུག་ཟེར་ཞུ་ནི་ལགས། ད་ATM ཟེར་ཏེ་རྒྱུ་ནོར་ལྔ་འདི་ག་ཅི་ར་ཨིན་ན་ཟེར་བ་ཅིན་ང་བཅས་ར་དང་པ་ཟེརཝ་ད་ཨེག་རི་ཀལ་ཅར་ཟེར། ཏེ་སོ་ནམ། དེ་ལས་ཊུ་རི་ཛམ། ལྟ་བཤལ། དེ་ལས་ཨིན་ཕ་ར་སི་ཊག་ཅར་གཞི་རྟེན་མཁོ་ཆས། དེ་ལས་ནུས་ཤུགས་ཨེ་ནར་ཇི་ནུས་ཤུགས་ཟེར་མས། དེ་ལས་mines and minerals ལུ་ས་གཏེར་རྡོ་གཏེར་ཟེར། ཏེ་སོ་ནམ་འདི་ག་དེ་སྦེ་ཡར་རྒྱས་གཏང་ནི་ཨིན་ན་ཟེར་བ་ཅིན་ང་བཅས་ཀྱིས་ད་ཐབས་དང་གནས་སྐབས་ལེ་ཤ་འདུག། ཏེ་ཨ་ནི་ནང་ལས་གཅིག་འདི་ཏེ་ལེནཌ་བེངཀ་ཟེར་ལེནཌ་བེངཀ་ཟེར་ཏེ་སྲིད་བྱུས་གསརཔ་ཅིག་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་སོ་ནམ་འདི་ད་རིས་ནངས་པ་ཏེ་ང་བཅས་ར་ག་ར་གཡུས་ཁ་ལས་ཕར་བལྟ་བ་ཅིན་སོ་ནམ་གྱི་ལཱ་ལུ་བརྟེན་སྡོད་མི་མས། དེ་འབདཝ་ད་ལུ་ལཱ་འབད་མི་འདི་ཏེ་མངམ་ར་རྒན་ཤོས་ཚུ་ཨིནམ་ལས་བརྟེན་ཏེ་སྦེ་ཏེ་ལཱ་འབད་མི་མིན་འདུག། ཏེ་སོ་ནམ་འདི་རྒྱ་སྐྱེད་ག་དེ་སྦེ་གཏང་ནི་ཨིན་ན་ཟེར་བ་ཅིན་ཏེ་གཅིག་འདི་ཏེ་མར་ཕྱི་ཁ་ལས་ཏེ་ལཱ་འབད་མི་ཚུ་འཚོལ་དགོཔ་འདི་གནམ་མེད་ས་མེད་ངེས་ཏིག་སྦེ་ཐོན་སོ་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ལྟ་བཤལ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་མི་གི་གཙུག་སྡེ་ཅིག་མས། ཏེ་ཨ་ནི་ཏེ་ཡར་རྒྱས་གོང་འཕེལ་བཏངམ་མ་ཚད་ཏེ་ལྟ་བཤལ་པ་ཚུ་ར་ལོ་གཅིག་བ་ལོ་གཅིག་ཏེ་མངམ་སྦེ་བཟོ་འོང་ཚུགས་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་གི་ཡུན་བརྟན་གོང་འཕེལ་གྱི་འཐུས་འདི་ཡང་ཏེ་ ཨ་ཙི་ཅིག་ད་རིས་ནངས་པ་འབད་བ་ཅིན་ཨ་ཙི་ཅིག་མང་ར་མང་པས་ཟེར་དྲག་ར་དྲག་པས་ཟེར་ཏེ་མར་ཏེ་ཕབ་ནི་གི་རྩིས་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་མི་མང་ཞབས་ཏོག་གི་ཐོག་ལས་ཏེ་ཨ་ནི་གཙོ་རིམ་ལྔ་འདི་མི་མང་ཞབས་ཏོག་གི་ཐོག་ལས་སྦེ་ཕྱག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་མི་མང་ཞབས་ཏོག་ལྟེ་བ་གཞི་བཙུགས་འབད་ཐོག་ཁ་ལས་སྦེ་ཏེ་རྒེད་འོག་ཚུ་ནང་ལས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱི་མི་མང་ཞབས་ཏོག་ལྟེ་བ་ཚུ་བཙུགས་ཏེ་སྦེ་མི་སོ་སོ་སྦེ་ར་བཙུགས་ཏེ་སྦེ་ཏེ་གོང་འཕེལ་བཏང་ནི་གི་ལས་སྣ་ཨིན་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་གསལ་ཞུ་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་དྲི་ལན་གྱི་གོ་སྐབས་འདི་ནང་ལུ་དང་པ་ར་འབྲུག་ཕུན་སུམ་ཚོགས་པ་ལུ་ཕུལ་གེ། རྟེན་འབྲེལ་ཚོགས་པ་གི་ངོ་ཚབ་ལུ་ང་བཅས་འབྲུག་རྒྱལ་ཁབ་འདི་མི་རློབས་ལས་བཅད་དེ་འབད་རུང་ཉུང་སུ་ཅིག་ཨིན་ཟེར་ཞུ་ནི། ད་སྲིད་ཚོགས་ག་དེ་མང་མང་ཐེམ་ཅིག་ང་བཅས་རྒྱལ་ཁབ་ལུ་འདི་སྐུ་གྱོང་སྦོམ་མས་ཟེར་ཞུ་ནི། ད་དེ་མེན་སྲིད་ཚོགས་གསརཔ་བཟོཝ་ད་ལུ་ཚོགས་པ་གི་ཁ་ཐུག་ལས་ལྟ་བ་ཐུན་མོང་མ་ཡིན་པ་ཅིག་འབག་འོང་དགོཔ་འདུག་ཟེར་ཞུ་ནི། ད་ནཱ་གིས་འབད་བ་ཅིན་ནཱ་ངོ་ཚབ་ཀྱིས་འབད་བ་ཅིན་མི་མང་ཞབས་ཏོག་ལེགས་ཅིག་འབད་ནི་ཟེར་མི་འདི་གཞུང་རིམ་པ་གསུམ་གསུམ་གྱི་སྐབས་སུ་ལུ་ཡང་ཟེར་ཏེ་ར་ཡོད་ཟེར་ཞུ་ནི། ཚོགས་པ་གསརཔ་གི་གདམ་ཁ་ཕུལ་དགོཔ་འདུག་ག་ཟེར་འདིའི་སྐོར་ལས་དྲི་བ་ཞུ་དོ་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ་ལགས། ཏེ་ཚོགས་པ་གསརཔ་གཞི་བཙུགས་འབད་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་བཅས་ར་མང་གཙོའི་རིང་ལུགས་ནང་ལུ་མི་སེར་ལུ་གདམ་ཁ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་གདམ་ཁ་འདི་མེདཔ་འདྲཝ་འབད་བ་ཅིན་ང་རུང་ཅི་རུང་ཏེ་འདི་ལུ་ར་ཆ་བཞག་དགོ་པས། ད་ཨ་ནི་འབད་ནི་འདི་གིས་ཚོགས་པ་འདི་ཏེ་ང་གིས་འབད་བ་ཅིན་ཚོགས་པ་གསརཔ་འདི་ཐད་རི་བ་རི་ངེས་ཏིག་སྦེ་ར་བཙུགས་དགོཔ་འདི་ཁག་ཆེ་ཟེར། མི་མང་ལུ་གདམ་ཁ་ཕུལ་དགོ་པ་ཅིན་ཐད་རི་བ་རི་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ལགས། ལགས། འབྲུག་མཐུན་སྒྲིལ་ཚོགས་པ་ལུ་ལགས། ལགས་སོ་ལགས། ཏེ་ང་བཅས་ཀྱི་ངང་ལམ་འདེམས་ཁོངས་ཀྱི་ནང་ལས་འདེམས་ངོ་ག་ར་གི་འོག་ལས་ཏེ་ད་ལོ་རྒས་ཤོས་ར་ཏེ་ད་འབྲུག་རྟེན་འབྲེལ་གྱི་འདེམས་ངོ་ཨིན་པས་ཟེར་ཞུ་ནི་ལགས། ཏེ་ནཱ་བུ་གི་ཁས་བླངས་གསལ་བསྒྲགས་ནང་མཇལ་འདྲཝ་ཅིག་འབད་རུང་ཡང་ན་གཞོན་ལུ་རྒྱབ་སྐྱོར་ཕུལ་དགོ་པའི་གི་ཏེ་དེ་ཚུ་བཀོད་དེ་འདུག་ཟེར་ཞུ་ནི། ཏེ་རང་བཟུམ་ཅིག་གིས་ན་གཞོན་གྱི་ཏེ་བཙག་འཐུ་དང་འབྲེལ་བའི་གི་ཏེ་ད་ལས་སྣ་དེ་ཚུ་དེ་བཟུམ་མའི་གི་ས་གོ་ནང་ལུ་བཅའ་མར་གཏོགས་འབདཝ་ད་ཏེ་ནཱ་བུ་གི་རྒྱབ་སྐྱོར་དང་སེམས་ཤུགས་བསྐྱེད་བཅུག་ནི་གི་ཏེ་ད་དེ་ཚུ་ག་དེ་སྦེ་ར་ཡོད་ག་ཟེར། ཏེ་ང་བཅས་ར་གི་ཏེ་ད་ཚོགས་པ་ག་ར་ལས་འདེམས་ངོ་མང་ཆེ་བ་ཅིག་ཏེ་ད་རྟེན་འབྲེལ་པར་ཊི་གི་འདི་རྒན་ཤོས་ཙང་ཙང་ར་མཇལ་ཡི་ཟེར་ཞུ་ནི་ལགས། རྒན་ཤོས་ཚུ་གིས་ང་བཅས་ར་ན་གཞོན་འདི་ཚུ་དེ་བཟུམ་མའི་གི་གོ་སྐབས་ལེནམ་ད་ལུ་སེམས་ཤུགས་མངམ་བསྐྱེད་བཅུག་ནི་གི་དོན་ལས་ད་མ་འོངས་པ་གི་ན་གཞོན་འདི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་ལས་སྣ་འདི་ཚུ་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོད་ག་ད་ཏེ་རང་བཟུམ་ཅིག་ལུ་ཡང་ཏེ་རྒྱབ་སྐྱོར་བྱིན་དགོཔ་འདུག་ག་ཟེར་མི་ཅིག་ཞུ་ནི་སྦེ་ཨིན་ལགས། ལགས་སོ་ལགས། ན་གཞོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འབད་རུང་ཏེ་མ་འོངས་པ་གི་མདོ་སྡེ་ཟེར་ཐད་རི་བ་རི་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཨ་རྟག་ར་ཨ་ནེ་སྦེ་ར་ཞབས་ཀྱིས་ཨ་ནེ་སྦེ་ར་གསུངས་མི་ཏེ་ན་གཞོན་འདི་ཁག་ཆེ་ཟེར་ཞུ་ནི་ལགས། རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་ན་གཞོན་འདི་ཐད་རི་བ་རི་གི་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ན་གཞོན་འདི་ལྕོགས་གྲུབ་ཅན་ན་གཞོན་སྦེ་བཞག་ནི་མེན་པར་ལྕོགས་གྲུབ་ཅན་འདི་བཟོ་དགོ་པས། ཏེ་ལྕོགས་གྲུབ་ཅན་འདི་བཟོ་དགོ་པ་ཅིན་ཏེ་ཁོང་ར་གི་ཏེ་གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཕུལ་དགོཔ་འདི་ཐད་རི་བ་རི་ར་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་ནཱ་ལས་ན་གཞོན་གྱི་སྐོར་ལས་ཁས་བླངས་ཚུ་གནམ་མེད་ས་མེད་ཕུལ་མ་ཚུགསཔ་དུས་ཚོད་མེདཔ་ལས་བརྟེན་ཏེ་སྦེ་དེ་འབདཝ་ད་ལུ་ང་བཅས་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་ལུ་ད་རྒྱས་ཤིང་རྒྱསཔ་སྦེ་བཀོད་དེ་ཡོད་ཟེར་ཞུ་ནི། ལགས། ད་ནཱ་ནང་ལུ་ན་གཞོན་གྱི་ངོ་མ་ཅིག་འདི་ཊེམ་པོ་ར་རི་ཇོབ་ཟེར་ད་གྲེ་ཇུ་ཨེ་ཤཱན་བཟོ་སྦེ། ལགས། བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་ཡོད་ཟེར་ཞུ་ནི་ལགས། ཁག་ཆེ་ཏོག་ཏོ་དེ་ར་ཁོ་ར་ལུ་རྒྱབ་སྐྱོར་ག་དེ་སྦེ་ཡོདཔ་ཨིན་ན་མེན། ཏེ་དེ་ད་ང་བཅས་ར་དྲི་བ་ལན་ཧེ་མ་རྒྱལ་རབས་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་ང་བཅས་ཐད་ཀར་དུ་མ་གསུངམ་འདྲཝ་ཅིག་འབད་བ་ཅིན་གོ་སྐབས་གཞན་མི་ལུ་ཕུལ་མི་ཚུགས་ནི་མས། ལགས། མི་སེར་དམངས་གཙོའི་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ད་ལྟོ་ནཱ་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ནཱ་ལུ་ཞུ་མི་འདི་ཚུ་ག་ར་སྤྱིར་བཏང་རྒྱལ་ཁམས་ཀྱི་དོན་ལུ་མ་གཏོགས་དམིགས་བསལ་གྱིས་སྦེ་ང་བཅས་ངང་ལམ་འདེམས་ཁོངས་ལུ་ཡར་རྒྱས་དེ་སྦེ་བཏང་ནི་ཨིན་ཟེར་མི་ཅིག་གསལ་ཏོག་ཏོ་སྦེ་ཞུ་ས་ནཱ་མ་མཇལ། ཨ་ནི་འབད་ནི་གིས་ད་མི་སེར་འདི་ཚུ་གིས་ཧ་གོ་དགོཔ་འདི་ང་བཅས་ར་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་འབད་བ་ཅིན་དེ་སྦེ་འདུག་ཟེར་མི་ཅིག་ད་ཨ་ནི་ཡིད་ཆེས་བསྐྱེད་ཚུགསཔ་ཅིག་ག་ཅི་ཡོད་ག་ཟེར་ལགས། ལགས་སོ་ལགས། ད་ལྟོ་ནཱ་ལས་གནས་སྟངས་དང་འཁྲིལཝ་ད་ལུ་ཏེ་རྒྱལ་ཡོངས་ཀྱི་ཁས་བླངས་ཚུ་ཕུལ་ཏེ་སྦེ་ནམ་འདི་ནང་ལུ་ཏེ་དུས་ཚོད་མ་ཐོབ་ལས་བརྟེན་ཏེ་སྦེ་ཏེ་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཀྱི་ཁས་བླངས་ཚུ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ག་ར་གིས་མཁྱེན་དགོ་པས། ད་མར་ས་གནས་ཀྱི་འབད་བ་ཅིན་ས་གནས་ཆུང་ཀུ་ཅིག་ནང་ལུ་འབད་དེ་འབད་བ་ཅིན་དེ་ལས་དུས་ཚོད་མ་ཐོབ་ལས་བརྟེན་ཏེ་སྦེ་ཏེ་ཕུལ་མ་ཚུགས་མི་འདི་དེ་ལས་ཨིན། དེ་འབདཝ་ད་ལུ་མར་ལུ་ཁས་བླངས་མེདཔ་འདྲས་ཟེར་གྱི་དོགས་པ་བཞེས་མ་ད་ཟེར་ཞུ་ནི་ལགས། ཏེ་ཁས་བླངས་ཡོད་ཟེར། ཏེ་འདི་ནང་ཐེངས་གཉིས་ལས་ཏེ་མར་ངང་ལམ་ཁྲོམ་འདི་རྒྱ་སྐྱེད་འབད་དགོཔ། ཏེ་བདེ་བའི་ཐང་ངང་ལམ་ལས་བདེ་བའི་ཐང་གི་ག་རི་ལམ་ཏེ་སྣུམ་འཁོར་གྱི་ལམ་འདི་ད་ལྟོ་དྲན་ཊརཀ་གིས་འབད་བའི་སྒང་དུ་ཨ་ནི་ཚུ་རྒྱབ་སྐྱོར་འབད། ཏེ་མར་གྱི་སྣུམ་འཁོར་གྱི་ལམ་ཚུ་ཡང་བཙུགས་གནང་བཏང་ནི་དང་ཏེ་ས་གཞི་འཛིན་སྐྱོང་ཚུ་འབད་དགོཔ་ཚུ་ལེ་ཤ་འདུག་ལགས། ཏེ་མར་ཚུ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ང་བཅས་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་དང་ལཱ་གཡོག་གི་གོ་སྐབས་འདི་བཟོ་འདྲཝ་ཅིག་འབད་བ་ཅིན་ང་བཅས་གཞུང་དང་ཏེ་ཕྱི་རྒྱལ་ཁབ་ཀྱི་མ་དངུལ་བུ་ལོན་ལུ་བརྟེན་ཏེ་མ་སྡོད་པར་ཕྱིའི་མ་རྩ་གཞི་བཙུགས་ཀྱི་ཐོག་ལས་སྦེ་གནས་སྐབས་གསརཔ་ཐབས་ཤེས་གསརཔ་ག་བཟུམ་ཅིག་ཡོད་ག། ངང་ལམ་འདེམས་ཁོངས་ནང་ལུ་རྒྱལ་ཡོངས་འགག་རྐྱེན་དཔེ་འཛོམས་ཀྱི་ཀ་ཆེན་བཞི་དང་བསྟུན་པའི་གི་ཏེ་ལས་འགུལ་གསརཔ་བཙུགས་ནི་གི་འཆར་གཞི་དང་གནས་སྐབས་ཚུ་ག་བཟུམ་ཡོད་ག། དེའི་སྐོར་ལས་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་མར་ལུ་ཏེ་ན་གཞོན་གྱི་རྒྱབ་སྐྱོར་ཕུལ་ནི་གི་ ལགས་སོ་བཀའ་དྲིན་ཆེ་ལགས། ད་ལན་འདི་ཞུ་མ་ཚུགས་ལགས། ད་ཨ་ནི་འབད་བའི་འདི་ང་བཅས་དུས་ཚོད་དུམ་གྲ་ཅིག་ར་འབད་བའི་འདི་གིས་ལན་དང་དྲི་བ་ཚུ་ཐད་ཀར་དུ་གསུང་གནང་ཟེར་ད་ང་བཅས་ཞུ་མི་འདི་ར་དེ་ལས་བརྟེན་ཏེ་གིས་སྦེ་ཨིན། ལགས་སོ། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ལགས། ད་ལྟོ་ཚུན་ཚོད་ང་བཅས་རྩོད་འགྲན་འདི་འགོ་འདྲེན་འཐབ་པའི་གི་ནམ་དུས་འདི་ལུ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ཁས་བླངས་ལེ་ཤ་ཅིག་ར་ཕུལ་ས་ཅིག་ཨིན་ལགས། དེ་འབདཝ་ད་ད་རིས་འགོ་དང་པ་གི་ནང་ལུ་མ་པ་ཁས་བླངས་ནང་ར་ཚུད་དེ་འདུག། ཨིན་རུང་ད་རིས་ང་ར་གིས་གོ་དོ་བཟུམ་འབད་བ་ཅིན་ད་རུང་ཧེ་མ་ཐོན་ཐོནམ་ཨིནམ་འདྲཝ་ཅིག་འབད་བ་ཅིན་གོ་མ་ཁྲིད། ང་ར་གིས་ཏེ་འགོ་དང་པ་སྦེ་གོ་ཡི་ལགས། ལེནཌ་བེངཀ་ཟེར་མི་འདི། ད་ཨ་ནི་འདི་ནཱ་གིས་འགོ་དང་པ་གསུངས་ས་སྦེ་དེ་སྦེ་གོ་ཡི་མས་ལགས། ད་འདི་གི་དམིགས་གཏད་ཅིག་ག་ཅི་ཡོདཔ་ཨིན་ན། འདི་གིས་ག་ཅི་འབད་དེ་གིས་སྦེ་འདི་ཅིག་བཙུགས་དགོ་པའི་གི་གནས་སྟངས་ཅིག་ཨིན་ན་འདི་ཅིག་ལགས། ལགས་སོ། ཏེ་ལེནཌ་བེངཀ་ཟེར་ཞུ་མི་འདི་ངེ་གི་ངེ་དང་འབྲེལ་བ་འདི་ཡོད་ལགས། དེ་འབདཝ་ད་ངེ་དང་ཨ་ནི་ཚུ་བཙུགས་ནི་གི་རྩ་དང་ཕུ་ལས་མེན་ཟེར་ཞུ་ནི་ལགས། ད་ནཱ་ལེནཌ་བེངཀ་ཟེར་མི་འདི་ཏེ་ས་ཆ་སྟོངམ་སྦེ་ལུས་མི་ཏེ་སོ་ནམ་དང་ཨ་ནི་ཚུ་གི་ལཱ་གཡོག་ག་ནི་མ་བཀོལ་བར་བཞག་མི་ས་ཚུ་སྟོངམ་ཚུ་ཏེ་ལ་ལུ་ཅིག་གུང་སྟོང་སྦེ་འདུག། ལ་ལུ་ཅིག་ཨ་ནེ་སྦེ་ར་རྩ་བཅད་མ་ཚུགས་པར་ཨ་ནེ་སྦེ་ར་བཞག་ནུག། ད་ཨ་ནི་འདི་ཏེ་མ་རྩ་འདི་མེདཔ་འདྲཝ་འབད་བ་ཅིན་ལཱ་འབད་དགོ་པ་ཅིན་མ་རྩ་མེད། ཏེ་ཨ་ནི་མ་རྩ་མེད་མི་ཚུ་གིས་ལཱ་འབད་དགོ་པ་ཅིན་ཁོང་གི་སྤྲོ་བ་དང་འདོད་ཡོད་པ་ཅིན་ཏེ་ཏི་རུ་འདི་མ་དངུལ་འདི་གཞན་མི་ནང་ལས་འཚོལ་ཏེ་སྦེ་ཡང་ཅིན་ཁོ་གི་ནང་ལས་ལེན་སྦེ་མི་གཅིག་གི་ནང་ལས་ལེན་སྦེ་ཏེ་ཨ་ནི་ས་འདི་བཅད་ནི་གི་ལས་རིམ་ཨིན་ཟེར་ཞུ་ནི་ལགས། ལགས། ཅིག་ནཱ་གི་སོ་ནམ་ཞིང་ལཱ་འབད་མི་མིན་འདུག། ད་ཕྱི་ཁ་གི་མི་ཚུ་ལེན་དགོ་པས་ཟེར་གསུངས་དེས་ལགས། ཏེ་ཡོདཔ་ཅིག་ང་བཅས་ར་རྒྱལ་ཁབ་ནང་འབད་བ་ཅིན་རྒྱལ་ཁབ་ནང་འཁོད་ར་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚུ་འདུག། ནང་འཁོད་ཀྱི་འདི་སེམས་ཤུགས་བསྐྱེད་བཅུག་ནི་མེན་པར་ཞིནམ་ལས་ཕྱི་ཁ་ལས་ལེན་དགོ་ནི་མས་ཟེར་མི་འདི་གཞི་ག་ཅི་ལུ་བཞག་སྟེ་གསུངམ་ཨིན་ན་ལགས། ལགས་སོ། ང་གིས་ཞུ་མི་འདི་ཏེ་ང་བཅས་ར་སོ་ནམ་གྱི་ལཱ་འབདཝ་ད་ལུ་ཏེ་སི་ཛ་ནཱལ་ཝར་ཀརསི་ཟེར་སླབ་མས་པ་ལགས། ཨིང་ལིཤ་ནང་འབད་བ་ཅིན། ད་ཨ་ནི་ཚུ་ཏེ་སོ་ནམ་གྱི་ལཱ་དཔེ་འབད་བ་ཅིན་ཏེ་ཇ་བཙུགས་ནི་གི་ཇ་བརྔ་ནི་གི་ཨ་ནི་གི་དུས་ཚོད་སྐབས་ལུ་ལཱ་འབད་མི་མ་ཐོབ་པར་ང་བཅས་ར་འབྲུག་གི་ཨ་ལུ་ཚུ་མངམ་ར་ད་ཧ་ལས་པ་ཡར་སོ་ནུག། ཏེ་ཨ་ནི་ཚུ་གི་ཚབ་སྦེ་ཏེ་ལགས། སོ་ནམ་འདི་ཞིང་ཏེ་རྒྱ་སྐྱེད་བཏང་དགོ་པ་ཅིན་ཏེ་ཨ་ནི་ལཱ་འབད་མི་འདི་ཐད་ཀར་དུ་དགོ་ནི་མས་པ་ལགས། ལགས། ཨ་ནི་གི་དོན་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ལགས། ད་སྐུ་ཚབ་དང་པའི་གི་ནང་ལུ་རང་རང་སོ་སོ་གི་ཁས་བླངས་འདི་ཏེ་ཕུལ་ཏེ་འདི་གུ་གྲོས་བསྡུར་འདི་ཚུ་ཡང་གནང་ཚར་ཡི་ཟེར་ཞུ་ནི། ད་སྐུ་ཚབ་གཉིས་པའི་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་དྲི་བ་གདམ་ཁ་ཅིག་ཕུལ་དོ་ལགས། ཏེ་རྒྱལ་ཁབ་ནང་ལུ་ག་ཅི་ཁག་ཆེ་ག། ཏེ་དེ་ལས་གཉིས་པ་ས་གོ་ནང་ལུ་ག་ཅི་ཁག་ཆེ་ག། དེ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་དྲི་བ་འདི་ཚུ་ཕུལ་ཞིནམ་ད་ལུ་དེ་གི་གདམ་ཁ་འདི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་དང་པ་གཉིས་པ་གསུམ་པ་བཞི་པ་ལྔ་པ་ནང་ལས་ཅིག་གདམ་ཁ་གནང་ན་ལགས། ཨང་བཞི་པ་ཞུ་གེ་ལགས། ཨང་གྲངས་བཞི་པ་ཡ་ལགས། ལགས། ཨང་གྲངས་བཞི་པ་འདི་ཏེ་ནཱ་བཀའ་དྲིན་བསྐྱང་གནང་ཟེར་མས་ལགས། ཨང་གྲངས་བཞི་པ་ལགས། ལམ་ཡོད་རུང་ཟམ་མེད་པའི་གདོང་ལེན་ཟེར་མས་ལགས། ལམ་ཡོད་དེ་འབད་ཟེར་ཅི་རུང་ ཟབ་མེད་པའི་གི་གདོང་ལེན། ལགས་སོ་ལགས། གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ང་ར་ཡང་ཏེ་ད་གཡུས་སྒོ་གི་ས་གོ་ནང་ལུ་ཏེ་ང་ར་གི་འདེམས་ཁོངས་ཀྱི་ས་གོ་ནང་ལུ་མི་སེར་དང་གཅིག་ཁར་ལུ་ཏེ་ད་ལོ་དགུ་དེམ་ཅིག་སྡོད་པའི་གི་རིང་ཁར་ལུ་དེ་གི་ཏེ་ད་གདོང་ལེན་འདི་ཚུ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ར་ཏེ་ད་གཞི་རྟེན་མཁོ་ཆས་ཀྱི་གོང་འཕེལ་བཏང་ཡི་ཟེར་ས་ཆུ་ཐོནམ་ཐད་ཁར་ལུ་ཏེ་ག་རི་སྣུམ་འཁོར་གྱི་ལམ་འདི་ཚུ་བཀལ་ཏེ་ཡོད་དེ་ར་འབད་རུང་ཏེ་དུས་དང་བསྟུན་སྦེ་ཏེ་ང་བཅས་ར་ཏེ་ད་གནམ་བྱཱར་དགུན་སྦེ་ཏེ་ད་དུས་དང་རྣམ་པ་ཀུན་ཏུ་ལག་ལེན་འཐབ་པ་ལུ་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ར་གི་ག་རི་ལམ་འདི་བཏོན་བཞག་སྟེ་གིས་འབད་རུང་ཡང་དེ་ནང་ལུ་ཏེ་ཆུ་གནམ་ང་བཅས་ར་ས་གོ་འདི་འབད་རུང་ཡང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་གི་དུས་ཚོད་ཅིག་སྦེ་འབདཝ་ད་ལུ་ཏེ་ཟམ་འདི་ཏེ་ད་གནམ་བྱཱར་ལུ་ཆག་འབག། ཏེ་ནཱ་ཏེ་གོང་འཕེལ་གྱི་ལཱ་འདི་ཚུ་འབད་དགོ་པའི་གི་དུས་ཚོད་ཚལ་ལུ་གི་སྐྱེལ་འདྲེན་རེ་འབད་དགོ་པའི་གི་དུས་ཚོད་སོ་ནམ་གྱི་ཐོན་སྐྱེད་རེ་བཙོང་དགོ་པའི་གི་དུས་ཚོད་ལུ་ཏེ་ཟམ་མེད་པའི་གི་ནང་ལུ་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ར་འབད་རུང་ཏེ་ང་བཅས་ར་གི་ཞིང་ལམ་འདི་ཚུ་སྤྱི་འོག་གི་ཞིང་ལམ་འདི་ཚུ་ཏེ་གཙོ་རིམ་ཅན་ཅིག་སྦེ་བཟུང་ཞིནམ་ད་ཏེ་དུས་དང་བསྟུན་པའི་གི་ཏེ་ད་ང་བཅས་ར་གི་རྩི་ནི་གི་སྦེ་མེན་པར་ཞིནམ་ད་ང་བཅས་ར་ནང་འཁོད་ནང་ལས་ཐོན་པའི་གི་རྩི་ས་འདི་ཚུ་ལག་ལེན་འཐབ་སྟེ་གིས་སྦེ་དཔེ་འབད་བ་ཅིན་ང་བཅས་ར་ངང་ལམ་གྱི་ས་གོ་ནང་འབད་རུང་ཡང་གདུང་བསམ་སི་མེན་གྱི་ལོགས་གཅིག་ཁ་ལས་ཏེ་གདུང་བསམ་སི་མེན་དང་པེན་ཌན་སི་མེན་ལྷ་ཁང་སི་མེན་འདི་ཚུ་ཚོང་འབྲེལ་འཐབ་མ་ཚུགས་པར་ལཱ་ཁག་བཏང་སྟེ་འདུག་ཟེར་ཞུ་ནི་ལགས། ལོགས་གཅིག་ཁ་ལས་ང་བཅས་ར་གི་ག་རི་ལམ་འདི་ཚུ་ནང་ལུ་རྩི་ནི་བཏང་འབདཝ་ད་འདི་ཏེ་ད་ཀི་ལོ་མི་ཊར་གཅིག་ནང་ལུ་དཔེ་འབད་བ་ཅིན་ཀི་ལོ་མི་ཊར་གཅིག་ནང་ལུ་ཐེར་འབུམ་ 30 དེམ་ཅིག་དེ་གུ་ཟད་འགྲོ་བཏང་དགོ་པ་ཅིན་རྩི་ནང་གི་ཟད་འགྲོ་བཏང་དགོ་པ་ཅིན་ཐེར་འབུམ་10 ཐམ་འདི་རྒྱ་གར་གཡུས་ཁ་ལས་རྩི་ནི་ཉོ་ནི་ལུ་ཏེ་ད་ཟད་འགྲོ་བཏང་དགོཔ་བྱུངམ་མས་ཟེར་ཞུ་ནི། ཨ་ནི་འདི་མེན་པར་ཞིནམ་ད་ནང་འཁོད་ཀྱི་ང་བཅས་ཀྱི་ཏེ་ད་ནང་འཁོད་ཀྱི་རྩི་ས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ད་ང་བཅས་ཀྱི་ཏེ་ག་རི་ལམ་ནང་ལུ་རྩི་ས་གི་ག་རི་ལམ་ཅིག་སྦེ་ཏེ་ཡར་དྲག་བཏང་ཚུགས་པ་ཅིན་དང་པ་ར་ནང་འཁོད་ཀྱི་མི་སེར་འདི་ཚུ་ལུ་ཕན་ཐོགས་པ་གིས་མ་ཚད་དེ་ལས་བརྟེན་པའི་གི་ཏེ་ད་རྒྱལ་ཁབ་ནང་ལུ་མ་དངུལ་འདི་རྒྱལ་ཁབ་ནང་ལུ་ལུས་ནི་གི་གོ་སྐབས་འདུག་ཟེར་ཞུ་ནི། དེ་བཟུམ་སྦེ་གི་ཏེ་ད་ང་བཅས་མ་གི་གདོང་ལེན་སྦོམ་ཤོས་འདི་ར་ག་ཅི་ཡོད་གོ་ཟེར་བ་ཅིན་ཏེ་ད་འཆར་དངུལ་འདི་ཚུ་ཏེ་ད་གནམ་བྱཱར་གྱི་སྐབས་ལུ་ཐོན། ཏེ་གོང་འཕེལ་གྱི་ལས་སྣ་འདི་ཚུ་ག་ར་གནམ་བྱཱར་ནང་འབད་དགོཔ་ཐོན་འབདཝ་ད་ལུ་གཞུང་གི་ཁ་ཐུག་ལས་ཡར་ལས་ཏེ་ད་བ་ཇེཊ་བགོ་བཀྲམ་ཟེར་མི་སྨོ་ལགས། མ་དངུལ་བགོ་བཀྲམ་གནང་བའི་གི་སྐབས་སུ་ལུ་ཀོན་ཊེཀ་འདི་ཚུ་ཡང་ཕར་གནམ་བྱཱར་གྱི་དུས་ཚོད་ཁར་འབད་འབདཝ་ད་ལུ་ཏེ་ད་ག་རི་ལམ་གྱི་སྤུས་ཚད་འབད་རུང་ཡང་ཏེ་ལེགས་ཤོམ་སྦེ་ཅིག་མི་ཐོབ་པས་ཟེར། དེ་མ་ཚད་ཏེ་ད་སྤུས་ཚད་དེམ་ཅིག་སྦེ་དགོ་འདུག་ཅིག་འབད་བ་ཅིན་དང་པ་ར་སྤྱི་འོག་དང་པ་ཟེར་མི་སེར་བསྟུན་གྲོས་རྐྱབ་དགོ་ཟེར་ཞུ་ནི་ལགས། གཞུང་གི་འཆར་གཞི་དང་འཁྲིལ་ཏེ་གིས་སྦེ་འཆར་གཞི་བརྩམ་ནི་གི་མེན་པར་ཞིནམ་ད་ས་གོ་དང་འཁྲིལཝ་ད་ལུ་ས་གོ་གི་གནས་སྟངས་འདི་ཚུ་གནམ་བྱཱར་ལུ་འདི་ནང་ལས་ཆུ་ག་དེ་སྦེ་ཐོན་དོ་ག། གནམ་བྱཱར་ལུ་དགུན་ལུ་ག་དེ་སྦེ་ཡོད་ག། གནས་སྟངས་འདི་ཚུ་གསལ་རི་རི་སྦེ་ཤེས་ཚུགས་པའི་གི་ཏེ་ད་མི་ངོམ་འདི་ཚུ་དང་གཅིག་ཁར་བསྟུན་གྲོས་འབད་འབད་བ་ཅིན་ཆུ་ཏེ་ད་ཆུ་མེད་ས་ལུ་ཟམ་གྱི་དཀའ་ངལ་འདི་ཐོན་དགོཔ་མིན་འདུག་ཟེར་ཞུ་ནི་ལགས། ཟམ་འདི་མེད་ཐབས་མེདཔ་ཅིག་ཨིན། ཏེ་ང་བཅས་ར་ནཱ་བཞུགས་མི་གི་ཏེ་ད་འདེམས་ངོ་ག་ར་གིས་འབད་རུང་ང་བཅས་ར་གི་ཏེ་ད་ང་བཅས་ར་གི་འདེམས་ཁོངས་ཀྱི་ནང་ལུ་ར་འབད་རུང་ཏེ་ག་རི་ལམ་འདི་ཏེ་ཡར་དྲག་བཏང་སྟེ་གིས་སྦེ་ཟམ་དགོ་ས་ལུ་ཟམ་རྐྱབ་དགོཔ་འདི་ཏེ་ཟམ་རྐྱབ་པའི་གི་སྐབས་སུ་ལུ་ཡང་མི་སེར་དང་བསྟུན་གྲོས་འབད་དེ་གིས་འབད་དགོཔ་གནམ་མེད་ས་མེད་ཁག་ཆེ་སྟེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལ་དོ་ཅིག་འབད་བ་ཅིན་རྒེད་འོག་12ནང་ལུ་ཡོདཔ་ཅིག་སོ་ནམ་ཞིང་ལམ་16དེ་ཅིག་ཟམ་མེདཔ་ལས་བརྟེན་ཏེ་གིས་སྦེ་ལམ་སྟོན་དང་དེ་སྦེ་ཟེར་བཅུག་རུང་འགྲོ་འགྲུལ་མེད་པར་སྡོད་པའི་གི་སྙན་ཞུ་འདུག་ལགས། ཟམ་འདི་ལམ་འདི་བསལ་བཞག་ད་ཟམ་འདི་མེད་སྦེ་འབདཝ་ད་ལུ་ཏེ་ད་བསལ་བཞག་པའི་གི་ལམ་འདི་གི་འཆར་གཞི་འདི་ར་འཛོལ་དོ་བཟུམ་མའི་གི་ཚོར་སྣང་བྱུང་ནི་མས་ལགས། ཨ་ནི་སྦེ་འབད་ནི་འདི་གིས་དེ་བཟུམ་མའི་གི་དཀའ་ངལ་དང་གདོང་ལེན་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ལམ་དང་འབྲེལ་བའི་གི་སྲིད་བྱུས་ཀྱི་ནང་ལུ་ག་ཅི་ཁག་ཆེཝ་སྦེ་གསུངམ་ལགས། དེ་ད་ཅི་ཞུ་དོ་བཟུམ་ཅིག་ཨིན་ལགས། གཙོ་བོ་ར་ས་གནས་ཀྱི་མི་སེར་འདི་དང་གཅིག་ཁར་བསྟུན་གྲོས་འབད་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ས་གནས་ཀྱི་མི་སེར་དང་གཅིག་ཁར་བསྟུན་གྲོས་འབདཝ་ད་དེ་ད་ང་བཅས་ར་ལམ་འདི་ཚུ་སེལ་བའི་སྒང་ལས་ལམ་གྱི་ཁྱད་ཆོས་འདི་དེ་སོ་སོ་ར་དགོ་སྨོ་ཤིག་ལགས། ས་གོ་ག་ཏེ་ལས་ཕར་བཏུབ་ཨིན་ན་གཞི་རྟེན་ག་ཅི་ལས་ཕར་བཏུབ་ཨིན་ན་ཨ་ནི་དེ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་ལམ་གྱི་འཆར་གཞི་འདི་འགྲིག་སྟེ་ར་འགྱོཝ་མས། དེ་འབདཝ་ད་ལུ་ཟམ་མེད་པའི་གི་ལམ་འདི་ནཱ་ལས་ཕར་མི་འབྱུང་ནི་གི་འདི་གནས་སྟངས་ག་ཅི་བཟུམ་ཅིག་སྦེ་སེལ་ནི་ལགས། མི་སེར་དང་བསྟུན་གྲོས་རྐྱབ་སྟེ་གིས་སྦེ་ཏེ་འདི་སེལ་ཚུགས་པའི་གི་ཐབས་ལམ་ཅིག་སྦེ་གཟིགསཔ་མས་ལགས། མི་སེར་གྱིས་བསྟུན་གྲོས་རྐྱབ་དགོ་པ་ཅིན་རྐྱབ་ད་པ་ཅིན་ཏེ་གནས་སྟངས་ཀྱི་སྐོར་ལས་ས་གོ་གི་སྐོར་ལས་མ་བཏུབ་སྟེ་སྦེ་བཤད་ཚུགས་ཟེར་ཞུ་ནི་ལགས། ཏེ་ལམ་མ་བཏོན་པའི་སྔོན་མ་ལས་ར་དེ་ནང་ལུ་ཟམ་དགོཔ་ཁག་ཆེ་ག་ཏེ་དེ་ནང་ལུ་ཟམ་རྐྱབ་ད་པ་ཅིན་ཏེ་སྤུས་ཚད་དང་ལྡནམ་ཡོད་ག་མེད་ག་དེ་ཚུ་ས་གནས་ཀྱི་མི་སེར་འདི་གིས་ཤེས་རྟོགས་འབྱུང་འོང་ཟེར་ང་གིས་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ལགས། མི་སེར་དང་གཅིག་ཁར་བསྟུན་གྲོས་རྐྱབ་རྐྱབ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་ག་ར་མི་སེར་དང་བསྟུན་གྲོས་རྐྱབ་སྟེ་ར་ཨིན་ཟེར་གསུངས་དེས་ལགས། ད་ནཱ་ངང་ལམ་འདེམས་ཁོངས་ནང་ལུ་བདེ་ཆེན་གླིང་རྒེད་འོག་ནང་ལུ་ཡང་མ་ལ་ཤིང་གཡུས་ཚན་ནང་ལུ་ཟམ་བཙུགས་ཏེ་གིས་སྦེ་ད་ལོ་གཉིས་དེ་ཅིག་ལང་སྟེ་གིས་སྦེ་འདུག། དེ་གིས་ཕན་ཐོགས་མིན་འདུག་ཟེར། ཕན་ཐོགས་མེད་མི་འདི་ག་ཅི་སྦེ་ཟེར་བ་ཅིན་ད་རུང་ཟམ་གྱི་མཐུན་རྐྱེན་གཞན་མི་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་བྱུང་སྟེ་འདུག་ཟེར་ཨིན་མས་ལགས། མི་སེར་དང་བསྟུན་གྲོས་རྐྱབ་ད་ལུ་ཨ་ནི་འདི་ག་ཅི་ལས་བརྟེན་ཏེ་ལུས་སོཔ་སྦེ་ཤེསཔ་སྨོ། དེ་སེལ་ཐབས་འདི་ག་དེ་སྦེ་ཡོདཔ་སྦེ་ཟེར་སྨོ་ལགས། དེ་ ཧེ་མ་འབད་འབདཝ་གི་ལོ་ཅིག་ཨིན་པས་ལགས། འདི་ཟམ་འདི་གི་གནམ་མེད་ས་མེད་ཁག་ཆེ་འདི་ཨིན་ལགས། ང་བཅས་ཀྱིས་ཏེ་ད་མི་སེར་བསྟུན་གྲོས་འབད་བའི་གི་སྐབས་སུ་ལུ་འདི་ལུ་ཟམ་སྤུས་ཚད་དང་ལྡན་པའི་གི་ཟམ་དགོཔ་འདི་དེ་སྦེ་གསུངས་ཏེ་ཟེར་ཞུ་ནི། འདི་ལུ་འདི་གདོང་ལེན་ག་དེ་སྦེ་བྱུང་དགོ་ཟེར་བ་ཅིན་གནམ་དགུན་ལུ་ཟམ་རྐྱབ་ནུག་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་འདི་ནང་ལུ་ཆུ་ཆུ་མགོ་ཡོད་པའི་གི་དུས་ཚོད་ལུ་ཏེ་ཧོམ་པའིཔ་ཟེར་མི་སྨོ་ཤིག་ལགས། ཨ་ནི་ཆུ་མགོ་འདི་ཚུ་བཙུགས་བཞག་སྦེ་སྦེ་གནམ་བྱཱར་ཆུ་འདྲེས་པའི་གི་སྒང་ལས་འདི་ཚུ་ག་ར་ཆག་དམ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ད་ཅི་ཞུ་དོ་བཟུམ་སྦེ་ས་གོ་གི་གནས་སྟངས་ལེགས་ཤོམ་སྦེ་ཞིབ་དཔྱད་གནང་སྟེ་གིས་སྦེ་ཏེ་ད་ཕྱག་ལཱ་མཛད་ད་པ་ཅིན་ཏེ་ཕན་ཐོགས་འབྱུང་ར་འབྱུང་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ར་འབད་རུང་གལ་སྲིད་རང་བཙག་འཐུ་གྲུབ་ཡར་སོང་སྟེ་ར་འབད་རུང་རང་གི་ཏེ་ད་གཡུས་སྒོ་ནང་སྡོད་པའི་གི་ཉམས་མྱོང་ལོ་དགུ་གི་ཉམས་མྱོང་འདི་མི་སེར་དང་གཅིག་ཁར་ལུ་མཐུན་འབྲེལ་མཐུན་ལམ་ལེགས་ཤོམ་ཡོད་མི་གི་ཉམས་མྱོང་འདི་ད་འདི་ད་འདི་ལུ་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱིས་དེ་སྦེ་འབད་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ལགས། ཏེ་ད་ ལགས་བཀའ་དྲིན་ཆེ་ལགས། ད་ཁག་ཆེ་ཏོག་ཏོ་ཅིག་འདི་ག་ཅི་འདུག་གོ་ཟེར་བ་ཅིན་ད་འདི་ནང་ལུ་སྟབས་མ་བདེཝ་འདི་ང་བཅས་ར་གནམ་བྱཱར་ལུ་ཏེ་གནམ་དགུན་ལུ་འབད་དགོཔ་ལས་བརྟེན་ཏེ་གིས་སྦེ་ད་གནམ་བྱཱར་འབད་འབདཝ་ད་ཆུ་ལས་བརྟེན་པའི་གི་དཀའ་ངལ་བྱུངམ་མས་ཟེར་བཤདཔ་ཨིན་མས་ལགས། འཆར་གཞི་དང་ལས་སྣ་ཚུ་ད་ཟླ་ངོ་ཨ་ནེམ་ཅིག་ལས་འགོ་བཙུགས་དགོ་པས་ཟེར། ཊེན་ཌར་ཟེར་འབདཝ་སྨོ་ལགས། དེ་འབད་བའི་གི་ནམ་དུས་ལུ་ཁག་འབག་གི་ལཱ་ཚུ་ད་ཟླ་ངོ་ཨ་ནེམ་ཅིག་ནང་ཨ་ནེམ་ཅིག་ཟེར། མ་དངུལ་གྱི་ཟད་ཚད་ཚུ་ད་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཨ་ནཱ་ཚུན་ཚོད་གཏང་དགོ་ཟེར་བའི་གི་བགོ་བཀྲམ་གྱི་ལམ་ལུགས་འདི་འདི་འོང་དགོ་པས་ལགས། ཏེ་གནས་ཡུན་དང་མ་འཁྲིལ་བ་ཞིནམ་ལས་ཆུ་དང་བསྟུན་པའི་གི་ཟམ་འདི་རྐྱབ་སྡོད་ནི་གི་འོས་འབབ་ཅིག་ཟེར་མས་ལགས། འདི་གི་མནོ་བསམ་བཏང་པ་ཅིན་ཏེ་ད་འདི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་འོས་འབབ་འདི་མིན་འདུག་ཟེར་ཞུ་ནི་ལགས། འདི་ད་གནམ་བྱཱར་ལུ་ཏེ་བགོ་བཀྲམ་བཏང་སྟེ་རྒྱལ་ཁབ་ཀྱི་སྲིད་བྱུས་ལམ་ལུགས་འདི་ཚུ་དང་འཁྲིལ་འབད་རུང་ཡང་ཏེ་མ་པ་ཏེ་ད་བ་ཇེཊ་བགོ་བཀྲམ་འདི་ང་བཅས་ཀྱི་ཏེ་ད་འཆར་དངུལ་བགོ་བཀྲམ་འདི་གནམ་བྱཱར་ལུ་ཕོགཔ་མས་ཟེར་ཞུ་ནི་ལགས། འདི་ཏེ་ད་ག་ཚོགས་པ་ག་ར་འབད་རུང་ཏེ་ད་ས་གོ་དང་བསྟུན་སྦེ་ཡིབ་ཅིག་འབད་དེ་གིས་སྦེ་འཆར་གཞི་གི་ཏེ་ད་མ་དངུལ་འདི་ཚུ་བགོ་བཀྲམ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཅི་ནཱ་གིས་འབད་བ་ཅིན་དུམ་གྲ་ཅིག་འཛོལ་སོ་ནུག་ཟེར། འཛོལ་མི་འདི་གནམ་དགུན་ལུ་རྐྱབ་དོ་ལུ་བརྟེན་ཏེ་གིས་སྦེ་ཆུ་གི་ཚད་གཞི་དང་མ་འཁྲིལ་བས་ཟེར་གསུངས་དོ་བས་ལགས། ད་ཨ་ནི་འཛོལ་མི་འདི་འཛོལ་བ་སྦེ་ར་བཞག་ན་ལགས། དེ་སྦེ་ར་བཞག་དགོཔ་འོང་ཟེར་ཞུ་ནི་ལགས། ད་འབདན། ལགས་ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་འདི་དེ་ཅིག་སྦེ་མཇུག་བསྡུ་ད་ཡི་ལགས། ད་ནང་འཁོད་ལུ་གོ་སྐབས་འདི་ཕུལ་དོ། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། དོན་ཚན་འདི་ཐུགས་ཁར་བསྣམས་གནང་ལགས། ཁོ་གི་དོན་ཚན་གུ་ལུ་ངོ་ཚབ་ཀྱི་དོན་ཚན་གུ་ལུ་གཞི་བཞག་སྟེ་གིས་སྦེ་ང་བཅས་མ་དངུལ་བཅད་ད་ལུ་མ་དངུལ་དབྱེ་ཁག་གཉིས་སྦེ་འདུག་ཟེར་ཞུ་ནི། གསར་སྒྲུབ་མ་དངུལ་དང་རྒྱུན་སྐྱོང་མ་དངུལ་སྦེ་འདུག་ཟེར་ཞུ་ནི། ཏེ་གལ་སྲིད་ནཱ་གི་འགན་ཁུར་འདི་ཏེ་ད་ཨ་ནི་གུ་ལུ་གཞུང་ལམ་གུ་ལུ་ཟམ་རྐྱབ་ནི་གི་ཕོགཔ་འདྲཝ་ཅིག་འབད་བ་ཅིན་ཏེ་རྒྱུན་སྐྱོང་མ་དངུལ་ནང་ལས་འཐབ་ནི་ཨིན་ན་གསར་སྒྲུབ་མ་དངུལ་ནང་ལས་འཐབ་ནི་ཨིན་ན་ཏེ་ང་བཅས་ཀྱི་རྒྱལ་ཡོངས་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་ཆོགཔ་དང་མ་ཆོགཔ་དེ་ཁར་ལུ་ཡོད་ཟེར་ཞུ་ནི། ནཱ་གིས་ག་དེ་སྦེ་འབད་ནི་ཨིན་ན་དེའི་སྐོར་ལས་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་འབད་རུང་ཡང་ཏེ་རྒེད་འོག་ནང་བཞིན་མ་དངུལ་འདི་ད་ལྟོ་ཏེ་འབུམ་30ཡོད་མི་འདི་ཏེ་ང་བཅས་ཀྱི་མས་ལགས། ཨ་ནི་ཨིན་ས་ལགས། ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ཀྱི་མ་དངུལ་འདི་ཚུ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་60དེ་ཅིག་ཏེ་ད་རྒེད་འོག་ནང་བཞིན་ལུ་དབང་ཚད་སྤྲོད་ནི་ཟེར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་རྒེད་འོག་གི་ནང་འཁོད་ཀྱི་ཡར་རྒྱས་གོང་འཕེལ་གྱི་ལས་སྣ་འཆར་གཞི་ག་ཅི་ཅིག་བརྩམ་དགོ་རུང་ཡང་འབད་རུང་ཡང་ཏེ་ད་མ་དངུལ་གྱི་བགོ་བཀྲམ་འདི་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་60དེ་ཅིག་ས་གནས་གཞུང་ལུ་དབང་ཚད་ཡོདཔ་ལས་བརྟེན་ཏེ་གིས་སྦེ་ས་གནས་གཞུང་གིས་སྦེ་ཞིབ་དཔྱད་གནང་སྟེ་གིས་སྦེ་ས་གོ་གི་བགོ་སྐལ་དང་འཁྲིལ་ཏེ་བརྟེན་ཏེ་གིས་སྦེ་ལག་ལེན་འཐབ་ནི་གི་གོ་སྐབས་བཟང་པོ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ག་ཅི་གི་ལས་སྣ་བརྩམ་དགོ་རུང་ཡང་སྤུས་ཚད་དང་ལྡནམ་ཅིག་འོང་ནི་གི་གོ་སྐབས་བཟང་པོ་འདུག་ཟེར། ད་ཅི་ནཱ་གི་ད་རྒྱང་བསྒྲགས་ལས་འཛིན་གྱི་དྲི་བ་ཡང་འདི་གིས་ཐུབ་ནི་མས་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ ལགས་བཀའ་དྲིན་ཆེ་ལགས། ད་ཨ་ནི་གི་ཐུབ་ཨིནམ་འདྲཝ་ཅིག་འབད་བ་ཅིན་གོ་མ་ཁྲིད་ལགས། ད་ཡུདཔ་ཅིག་ང་བཅས་དྲི་བ་གོ་སྐབས་སོ་སོ་ལུ་ཕུལ་གེ། ཁག་ཆེ་ཏོག་ཏོ་འདི་ར་ང་བཅས་དོན་ཚན་དྲི་བ་ག་ཅི་དྲིས་ག་ཨ་ནི་ལེགས་ཤོམ་སྦེ་ཐུགས་ཁར་བསྣམས་བཀའ་དྲིན་བསྐྱང་གནང་ལགས། ལགས་བྷུ་ཊཱན་རྟེན་འབྲེལ་པར་ཊི་ལུ་ལགས། ལགས་སོ། ང་བཅས་གཡུས་ཁ་ལས་ཕར་སོ་ནམ་ཞིང་ལམ་འབད་རུང་འདྲ་ཟམ་འབད་རུང་འདྲ་གཞི་བཙུགས་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ཏེ་མི་སེར་དང་གཅིག་ཁར་ལུ་གྲོས་བསྟུན་འབདཝ་ད་ལུ་ཏེ་མི་སེར་ཚུ་གི་ཁ་ཐུག་ལས་ཉམས་མྱོང་གནམ་མེད་ས་མེད་ཉོག་བཤད་བཀལ་ཏེ་སྦེ་ཏེ་ཨ་ནེ་སྦེ་ཐོནམ་ད་ར་དེ་ལས་ང་བཅས་ག་རི་ལམ་དང་ཟམ་ཚུ་འདི་གཞི་བཙུགས་འབད་མ་ཚུགས་པར་རྐྱབ་མ་ཚུགས་པར་ཨ་ནེ་སྦེ་ལུས་མི་ལེ་ཤ་ར་ཡོད། ཏེ་ཨ་ནི་ནང་ལུ་ག་དེ་སྦེ་ནཱ་གིས་ཏེ་སེལ་ནི་ཨིན་ན་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན་ཟེར་གྱི་ཨིན་ལགས། ཏེ་ང་བཅས་ར་གི་རྩ་ཁྲིམས་ཆེན་མོ་གི་ནང་ལས་རྩ་ཚན་འདི་ཚུ་ནང་ལུ་ཡང་ཏེ་ད་གཞི་རྟེན་ཐོབ་དབང་གི་ཏེ་དབང་ཚད་འདི་མི་སེར་རང་རང་སོ་སོ་ལུ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་རི་ལམ་གྱི་ཐོན་སྐྱེད་འདི་ཚུ་དང་ང་བཅས་ར་གི་མི་སྡེ་གི་ཏེ་དགོས་གལ་དང་འཁྲིལ་བའི་གི་ཐོན་སྐྱེད་འདི་ཚུ་རོགས་ཏེ་ད་ང་བཅས་དང་བསྟུན་གྲོས་མ་འགྲིག་པའི་གི་ཏེ་ རོགས་ཀྱིས་རང་ལུ་དེ་བཟུམ་མའི་གི་ཏེ་ད་རྒྱབ་སྐྱོར་མ་ཕུལ་གྱི་ས་གོ་ནང་ལུ་འབག་དགོཔ་ཅིག་ར་མིན་འདུག་ཟེར་ཞུ་ནི་ལགས། ཏེ་ཐད་ཀར་དུ་ཁོང་གི་ཏེ་ད་དཀའ་ངལ་འདི་ཏེ་ད་སེལ་ཚུགས་པ་འདི་ལཱ་ཁག་འོང་ལགས། རང་སོ་སོ་གི་གཞི་རྟེན་གྱི་ཐོབ་དབང་དབང་ཚད་ཨིན་ཟེར་རང་གི་ས་གོ་ལུ་རང་གི་དབང་ཚད་འོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རང་གིས་རང་ལུ་ཏེ་དེ་བཟུམ་མའི་གི་རྒྱབ་སྐྱོར་མ་ཕུལ་བའི་གི་ས་གོ་ནང་ལུ་ར་ཏེ་ད་འདི་ཚུ་འབད་དགོཔ་མིན་འདུག་ཟེར་ཞུ་ནི་ལགས། ལགས། ལགས། ད་དྲི་བ་འདི་དུམ་གྲ་ཅིག་སེལ་མི་ཚུགས་དོ་ཡོདཔ་ཨིན་ན་ག་དེ་སྦེ་ཨིན་ན་མ་ཤེས། ལན་ཚུ་ཨ་ཙི་ཅིག་དོན་ཚན་ལས་བརྒལ་བ་འགྱོ་དོ་བཟུམ་སྦེ་ར་ཚོར་དོ་ཡོད་ལགས། ཨ་ནེམ་ཅིག་ད་རུང་ལྟ་མ་ང་རའི་ཁ་ཐུག་ལས་ཏེ་དྲི་བ་གི་ལན་འདི་བསམ་རྫོགས་ཏོག་ཏོ་མ་ཐོབ་པས་འབདཝ་ད་ཨ་ནེམ་ཅིག་ཐུགས་ཁར་བསྣམས་གནང་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས། ལགས། ལམ་ཡོད་རུང་ཟམ་མེད་པའི་དཀའ་ངལ་ཟེར་ཏེ་དྲི་བ་གནམ་མེད་ས་མེད་ལེགས་ཤོམ་འདུག། དོན་ཚན་ལེགས་ཤོམ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་དཀའ་ངལ་སྦོམ་ཤོས་ར་ཏེ་རྒྱུན་ལམ་འདི་ཚུ་ཕར་དང་ཚུར་ལམ་ཡོད་དེ་འབད་ཞུ་ཡང་ཏེ་ཟམ་མེད་ནི་འདི་གིས་ར་ཐོནམ་ཨིན་ཟེར། ད་ཟད་འགྲོ་ཡང་ས་ཡ་ལས་ས་ཡ་གཅིག་གིས་སྦེ་འགྲོ་སོང་ག་དེམ་ཅིག་གཞུང་གི་ཁ་ཐུག་ལས་བཏང་སྟེ་འབད་ཞུ་ཡང་ད་ཟམ་མེད་ནི་འདི་གིས་ར་ལག་ལེན་འཐབ་མ་ཚུགས་པའི་དཀའ་ངལ་ཅིག། དེ་བཟུམ་སྦེ་ང་བཅས་ར་ནཱ་ཆོས་འཁོར་གླིང་རྒེད་འོག་ནང་ལས་ཕར་ཁ་ཙ་ཁ་ཉིནམ་ང་བཅས་ག་ར་ཕར་ཨ་འདྲེན་ནང་ལུ་འགྱོ་ཡི་ལགས། ཨ་ནི་གི་ས་གོ་ནང་ལས་ཕར་ཡང་ད་རོང་ཆུ་འདི་ཚུ་འགྱོ་ས་གི་ཏེ་གཙང་ཆུ་འདི་ཚུ་འགྱོ་ས་འདུག། ད་ཨ་ནི་བཟུམ་སྦེ་གི་དཀའ་ངལ་འདི་ཚུ་འཕྲལ་དང་འཕྲལ་ར་སེལ་ནི་གི་དོན་ལས་ཐབས་ལམ་འདི་ཚུ་དང་ཁས་བླངས་འདི་ཚུ་ཏེ་འབྲུག་མཐུན་སྒྲིལ་གྱི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། དེ་བཟུམ་མའི་གི་དཀའ་ངལ་འདི་ཚུ་འདི་ཏེ་ད་ང་གིས་ཡང་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། གཡུས་སྒོ་གི་ས་གོ་ནང་སྡོད་པའི་གི་སྐབས་སུ་ལུ་ཏེ་ད་ཨ་འདྲེན་གྱི་ས་གོ་ནང་ལས་ཏེ་བདེ་བ་ཐང་ལམ་བཏོན་ནི་གི་ཡང་ཏེ་ད་ཆུ་གི་ཏེ་ད་ཆུ་སྦོམ་ཡོད་ས་ལུ་ཏེ་ད་ཟམ་འདི་ཚུ་རྐྱབ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ལགས། དེ་ཡང་ཏེ་དེའི་སྐོར་ལས་ང་གིས་ཞིབ་དཔྱད་འབད་དེ་གིས་སྦེ་དེ་འབད་ཚུགས་ཟེར་མི་ཅིག་ག་ནི་ཡང་ཤེས་རྟོགས་བྱུང་མ་ཚུགས་ལགས། ཨིན་དེ་ར་འབད་རུང་ཏེ་རང་གིས་གོ་སྐབས་ཅིག་ཐོབ་དོ་ཅིག་འབད་བ་ཅིན་ད་རྒྱལ་ཁབ་ཀྱི་ལམ་ལུགས་དང་སྲིད་བྱུས་ང་བཅས་ར་ཏེ་ད་ཚོགས་པ་གི་ཏེ་ནང་ལས་ཏེ་ད་འཆར་གཞི་ལས་རིམ་འདི་ཚུ་མ་བཏུབ་བཏུབ་སྦེ་བརྩམས་ཞིནམ་ད་ཏེ་ང་བཅས་ཀྱིས་ཐད་ཀར་དུ་སེལ་ནི་གི་ཏེ་ད་འདི་ཚུ་ཕུལ་གེ་ཟེར་ཞུ་ནི་ལགས། ལགས། དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས། ཟམ་འདི་མ་པ་གནམ་མེད་ས་མེད་དགོཔ་ཁག་ཆེཝ་ཨིན་མས་ཟེར་ཞུ་ནི། ད་དུས་འཕྲོ་ལས་ཟམ་ཅིག་རྐྱབ་དགོ་པ་ཅིན་དང་པ་ཟེརཝ་ད་བེ་ལི་བྲིཇ་ཟེར་ལྕགས་ཀྱི་ཟམ་འདི་བདེ་ཏོག་ཏོ་སྦེ་ཏེ་སྟབས་བདེ་ཏོག་ཏོ་མགྱོགས་སུ་ཅིག་སྦེ་འབད་ཚུགས་པས། ད་འབྲུག་མཐུན་སྒྲིལ་ཚོགས་པ་གིས་ཨ་ནི་བཟུམ་གྱི་ལྕགས་ཀྱི་ཟམ་འབྲུག་རྒྱལ་ཁབ་ནང་འཁོད་ནང་ར་བཟོ་ནི་གི་འཆར་གཞི་དང་ཁས་བླངས་ཡོད་ག་མེད་ག་ཟེར་བའི་གི་དྲི་བ་ཨིན། འདི་ཚུ་ང་ར་གིས་ད་དཔྱད་འབདཝ་ད་འདི་ཏེ་ཟམ་རྐྱབ་ནི་གི་ཏེ་མ་པ་རྐྱབ་དགོ་པའི་གི་ས་གོ་ནང་ཡོད་པ་ཅིན་རྐྱབ་ར་རྐྱབ་དགོ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ད་ཟམ་རྐྱབ་ནི་གི་འདི་ཚུ་འདི་ ཟམ་གྱི་ལྕགས་འདི་ཚུ་ང་བཅས་ར་རྒྱལ་ཁབ་ནང་ར་མཁོ་སྒྲུབ་འབད་ནི་གི་ཅིག་མས་ལགས། ནང་འཁོད་ནང་ལས་ར་ཐོན་ནི་གི་ཨིན་ན་ལགས། ཏེ་འོས་འབབ་ཡོད་ལགས། ག་ཅི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ད་འབྱུང་བ་བཞི་གི་ནང་ལས་ཏེ་ད་མེ་གི་འབྱུང་བ་འདི་ནང་ལུ་ང་བཅས་ར་གི་ཏེ་ད་བཟོ་གྲྭ་ཁྲི་ཁང་ཡར་དྲག་བཏང་ནི་གི་ཏེ་ད་འདི་ཚུ་ཡོད་ཟེར་ཞུ་ནི་ལགས། དེ་ལུ་ང་བཅས་ར་གི་ནང་འཁོད་ནང་གི་ཏེ་ད་བཟོ་གྲྭ་ཁྲི་ཁང་འདི་ལྕགས་འདི་ཚུ་བཟོ་སྐྲུན་འབད་ནི་གི་དོན་ལས་ཏེ་ད་ང་བཅས་ཀྱི་ཏེ་ད་རྒྱབ་སྐྱོར་ཡོད། འདི་ཡང་ག་དེ་སྦེ་འབད་ནི་སྨོ་ཟེར་བ་ཅིན་གཞུང་དང་མི་སེར་ཏེ་ད་གཞུང་དང་སྒེར་སྡེ་ཏེ་ད་མཐུན་འབྲེལ་གྱི་ཐོག་ལས་ཏེ་ང་བཅས་ར་གི་ཏེ་ད་བཟོ་གྲྭ་ཁྲི་ཁང་འདི་ཚུ་ཡར་རྒྱས་བཏང་ནི་གི་ཡང་ཁས་བླངས་གསལ་བསྒྲགས་འདི་ཚུ་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གོ་རིམ་དང་པའི་ནང་ལུ་འབྲུག་མཐུན་སྒྲིལ་ཚོགས་པ་ལུ་དོན་ཚན་འདི་ཕུལ། ཏེ་དོན་ཚན་འདི་གི་རྩོད་འགྲན་འདི་ཚུ་ཡང་ཏེ་ནང་འཁོད་རྩོད་འགྲན་འདི་ཚུ་ཡང་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ་ལགས། ཨང་གྲངས་བཞི་པ་འདི་གདམ་ཁ་གནང་ཚར་ཡི། ད་དང་པ་གཉིས་པ་གསུམ་པ་ལྔ་པ་འདུག་ལགས། གཉིས་པ་ལགས། ལགས། ཨང་གྲངས་གཉིས་པ་འདི་ནཱ་བཀའ་དྲིན་བསྐྱང་གནང་ཟེར་མས་ལགས། ཨང་གྲངས་གཉིས་པ་འདི་ཚར་གཅིག་ཁ་ཕྱེ་བཀའ་དྲིན་བསྐྱང་གནང་ལགས། གོང་ཚད་དང་སྤུས་ཚད་གཉིས་ཚད་སྙོམས་ཟེར་མས་ལགས། གོང་ཚད་དང་སྤུས་ཚད་གཉིས་ཚད་སྙོམས་ཟེར། ལགས། ད་ག་ཅི་ར་འབད་དེ་འབད་རུང་དང་པ་ཟེརཝ་ད་ཏེ་སྤུས་ཚད་འདི་ལེགས་ཤོམ་ཡོད་པ་ཅིན་ཏེ་གོང་ཚད་མང་ཤོས་ཅིག་ཐོབ་ནི་གི་གོ་སྐབས་ཏེ་ང་བཅས་ར་གི་སོ་ནམ་གྱི་ཐོན་ཁུངས་འབྲུག་རྒྱལ་ཁབ་ནང་འབད་བ་ཅིན་རང་བཞིན་གྱིས་ཐོན་མི་གི་ཏེ་དེ་འབདཝ་ལས་བརྟེན་ཏེ་སྤུས་ཚད་ཡོད་པའི་གི་ཏེ་ཕྱིའི་རྒྱལ་ཁབ་གཞན་ཁ་ལས་ཕར་བཙོང་སྟེ་འབད་རུང་ཏེ་རང་བཞིན་གྱིས་ཐོན་མི་གི་ཐོན་ཁུངས་འདི་ཏེ་གོང་གནམ་མེད་ས་མེད་ཐོབ་པས་ཟེར་ཞུ་ནི། ཏེ་སྤུས་ཚད་དང་ལྡན་ཏོག་ཏོ་ཡོད་པའི་གི་འབད་ནི་དེ་གིས་ཏེ་གོང་ཚད་ལེགས་ཤོམ་ཐོབ་ནི་གི་གོ་སྐབས་འདི་སྦོམ་སྦེ་ཡོད་ནི་དེ་གིས་ཏེ་ང་བཅས་རའི་རྒྱལ་ཁབ་ནང་འཁོད་ནང་ད་སོ་ནམ་གྱི་ཐོན་ཁུངས་ཀྱི་དོན་ལུ་ཏེ་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ལཱ་ལེ་ཤ་ཅིག་འགོ་བཙུགས་ཡི། ཏེ་འཕྲོ་མཐུད་དེ་འབད་ནི་གི་ཅིག་ལྕགས་ཀྱི་རོ་གི་དྲ་མིག་མས། དེ་ལས་ཏེ་GSB་ལམ་འདི་ཚུ་གིས་འབད་དེ་འབད་རུང་ཏེ་སོ་ནམ་གྱི་ཐོན་ཁུངས་ལེགས་ཤོམ་སྦེ་ཐོན་ཞིནམ་ལས་ཏེ་ཕྱི་རྒྱལ་ཁབ་ནང་བཏང་ནི་གི་གོ་སྐབས་ཅིག་ཚོང་གི་གོ་སྐབས་ཅིག་ཏེ་ང་བཅས་རའི་མི་སེར་སོ་ནམ་པ་འབད་བ་ཅིན་60%་དེ་ཅིག་འདི་སོ་ནམ་གྱི་ཐོན་ཁུངས་ལས་བརྟེན་ཏེ་བཟའ་སྡོད་ནི་དེ་གིས་ད་འདི་ཚུ་ལུ་རྒྱབ་སྐྱོར་སྦོམ་སྦེ་འབད་ཚུགས་ནི་གི་གོ་སྐབས་ འབྲུག་རྒྱལ་ཁབ་ནང་ལས་ཐོན་ནི་གི་ཏེ་གོ་སྐབས་སྦོམ་ཅིག་ཨ་ནཱ་ལས་བཟོཝ་མས་ཟེར་ཞུ་ནི། ད་སྤུས་ཚད་དང་ལྡན་ཏོག་ཏོ་སྦེ་བཟོ་དགོ་པ་ཅིན་དང་པ་ཟེརཝ་ད་ཏེ་སོ་ནམ་གྱི་ཐོན་ཁུངས་ནང་འབད་བ་ཅིན་ཏེ་ཀེ་མི་ཀཱལ་འདི་ཚུ་སྨན་གྱི་རྫས་སྦྱོར་འདི་ཚུ་ཏེ་མ་བླུགས་པར་ཏེ་ང་བཅས་ར་གི་ལམ་ལུགས་ལྟར་དུ་ཏེ་འབྲུག་རྒྱལ་ཁབ་ནང་འཁོད་ནང་ཐོབ་པའི་གི་ཏེ་རང་བཞིན་གྱིས་ཐོན་མི་གི་ལུད་འདི་ཚུ་བླུགས་ཏེ་ཏེ་བཟོ་ནི་གི་ཏེ་ཨོར་གེ་ནིཀ་གི་ནང་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་འདུག། དེ་གིས་ཏེ་ཚོང་གི་གོ་སྐབས་མ་དངུལ་ལེ་ཤ་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི། ད་ལྟ་བཤལ་པ་འོང་སྟེ་འབད་རུང་འབྲུག་རྒྱལ་ཁབ་ནང་ཏེ་ནང་འཁོད་ཀྱི་ཐོན་ཁུངས་འདི་ཏེ་ཁོང་གིས་ཉོ་སྟེ་བཟའ་ནི་གི་འོས་འབབ་ཅིག་སྦོམ་སྦེ་ཏེ་སྤུས་ཚད་ཡོད་ནི་དེ་གིས་ཏེ་སྤུས་ཚད་ལེགས་ཤོམ་ཡོདཔ་ད་ཏེ་གོང་ཚད་འདི་དེ་གིས་མངམ་སྦེ་ཐོབ་པས་ཟེར་ཞུ་ནི། ད་གཉིས་པ་ཟེརཝ་ད་གོང་ཚད་ཨིན་མས་ལགས། གོང་འདི་ག་ཅི་ར་འབད་རུང་ང་བཅས་ར་གིས་ལཱ་འབད་འབདཝ་གི་འདི་ནང་བརྩི་དགོ་པས། ད་ཨ་ནི་འབདཝ་ད་ད་རེས་ནངས་པ་འབདཝ་ད་སོ་ནམ་གྱི་ཐོན་ཁུངས་ཐོན་ནི་གི་དོན་ལུ་ཏེ་མང་ཤོས་ཅིག་ལཱ་འབད་ནི་གི་ནང་འཁོད་ནང་ཐོན་ཁུངས་བཏོན་ནི་གི་ནང་འཁོད་ནང་ཏེ་གོང་ཏི་རུ་མང་སུ་ཅིག་ཏེ་ཨ་ནཱ་འགྱོ་སྟེ་ཨིན་མས། ད་འདི་རྒྱབ་སྐྱོར་འབད་ནི་གི་དོན་ལུ་ཏེ་མ་གཞི་འཕྲུལ་གླང་པའོ་ཊི་ལར་འདི་ཚུ་ལག་ལེན་འཐབ་སྟེ་ལཱ་འབད་མི་མི་མ་ཐོབ་ནི་དེ་གིས་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་གཡུས་སྒོ་ནང་ལས་ཕར་འབད་བ་ཅིན་ཏེ་ལཱ་འབད་ནི་མང་ཤོས་ཅིག་མ་ཐོབ་ནི་དེ་གིས་ཏེ་སོ་ནམ་གྱི་ཐོན་ཁུངས་ལཱ་འབད་བའི་སྐབས་ལུ་ཏེ་ཐོན་ཤུགས་སྦོམ་སྦེ་ཐོན་མ་ཚུགས་མི་ཅིག་ཏེ་ཨ་ནི་ལས་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ཁས་བླངས་འབད་བ་ཅིན་ཏེ་འདི་ཚུ་རྒྱབ་སྐྱོར་འབད་དེ་གིས་ཏེ་འཕྲུལ་གླང་འདི་ཚུ་ཏེ་ད་ལྟོ་ཉམས་བཅོས་འབད་དགོཔ་འདི་ཚུ་འབད་ཏེ་རྒྱབ་སྐྱོར་འབད་དེ་གིས་ཏེ་འཕྲུལ་གླང་འདི་ཚུ་ལག་ལེན་འཐབ་སྟེ་གིས་ཏེ་བྱ་འདི་ཚུ་བརྔ་ནི་འབད་རུང་ཏེ་ཤུལ་ལས་ཧར་བེསཊ་འབད་ནི་འབད་རུང་དེ་བཟུམ་སྦེ་ཏེ་གོ་སྐབས་ཅིག་སྦོམ་སྦེ་བཟོ་བ་ཅིན་ཏེ་ང་བཅས་སོ་ནམ་པ་མི་སེར་ལུ་སྦོམ་སྦེ་ར་ཕན་ཐོགས་ནི་གི་ང་བཅས་རའི་ཁ་ཐུག་ལས་འདི་ཏེ་ཁས་བླངས་དེ་སྦེ་སྦོམ་སྦེ་ར་ཡོད་ཟེར་ཞུ་ནི། ང་བཅས་སྤུས་ཚད་ནང་འདི་རྐྱངམ་ཅིག་མེན་པར་ད་ག་ཅི་ར་འབད་དེ་འབད་རུང་ཅ་ལ་ནང་འདྲེན་འབད་དེ་འབད་རུང་ཏེ་སྤུས་ཚད་དགོ་པས་ཟེར་ཞུ་ནི། ད་ནང་འདྲེན་ཕྱི་རྒྱལ་ཁབ་ལས་འབག་འོང་མི་འདི་ཏེ་སྤུས་ཚད་མེད་པ་ཅིན་ཏེ་བཟའ་འཐུང་གི་རིགས་འབད་བ་ཅིན་ཉེན་ཁ་ཡོད། དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ཁྲིམས་འདི་ཚུ་བསྒྱུར་བཅོས་འབད་དེ་གིས་ལེ་ཤ་ཅིག་ར་ཕྱི་རྒྱལ་ཁབ་ལས་ག་ཅི་ར་འབག་འོང་ད་ཆོག་ག་མ་ཆོག་ག་འདི་ཚུ་བཟོ་སྟེ་གིས་སྦེ་ཏེ་སྤུས་ཚད་ལྡན་ཏོག་ཏོ་སྦེ་ཉེན་སྲུང་དང་ལྡན་ཏོག་ཏོ་སྦེ་ཏེ་ག་ཅི་ར་ནང་འདྲེན་འབད་དེ་འབད་རུང་ང་བཅས་མི་སེར་ལུ་ཐོ་མ་ཕོག་པར་འདི་གིས་མ་གནོདཔ་སྦེ་ཏེ་ལེགས་ཤོམ་འདི་ཚུ་ཙང་ཙ་འབག་འོང་ནི་གི་གོ་སྐབས་ཁྲིམས་འདི་ཚུ་བསྒྱུར་བཅོས་རྐྱབ་སྦེ་ཨ་ནེ་སྦེ་བཟོ་ནི་གི་གོ་སྐབས། ལགས་ལགས། བཀའ་དྲིན་ཆེ་ལགས། ད་དང་པ་གསལ་ཞུ་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི་ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ཨིན་ལགས། ད་སྤུས་ཚད་དང་གོང་ཚད་གཉིས་ཀྱི་ཚད་སྙོམས་བེ་ལེནསི་འདི་གུ་ཐུགཔ་ད་ལུ་སྟབས་མ་བདེཝ་ཅིག་ད་ང་བཅས་ར་ནང་འཁོད་མཁོ་སྒྲུབ་པྲོ་ཀིའུར་མེནཊ་པོ་ལི་སི་སྨོ་ལགས། གཞུང་གི་ཁ་ཐུག་ལས་ཊེན་ཌར་འདི་ཚུ་འབདཝ་ད་ལུ་གོང་ཚད་འདི་ཉུངམ་འདི་གིས་བཙུགས་དགོ་པས། སྤུས་ཚད་འདི་ལེགས་ཤོམ་སྦེ་དགོ་པས། ཨ་ནི་བཟུམ་མའི་གི་གནས་སྟངས་འདི་ཏེ་ད་གོང་ཚད་དང་སྤུས་ཚད་གཉིས་ཀྱི་གནས་སྟངས་ཅིག་ཨ་ནི་སྦེ་མཐོངམ་ཨིན་པས་ལགས། ཨ་ནི་སྦེ་འབདཝ་ད་ནཱ་གི་ཁ་ཐུག་ལས་འབད་བ་ཅིན་ད་ཨ་ནི་མཁོ་སྒྲུབ་ཀྱི་སྲིད་བྱུས་ཀྱི་འདི་ནང་ལུ་ད་ལྟོ་ཡོད་པའི་མཁོ་སྒྲུབ་ཀྱི་སྲིད་བྱུས་ནང་ལུ་སྟབས་མ་བདེཝ་ཅིག་ག་ཅི་ཡོད་པས་ཟེར་མས་ལགས། ལགས། མཁོ་སྒྲུབ་ཀྱི་སྲིད་བྱུས་ནང་སྟབས་མ་བདེཝ་སྦོམ་སྦེ་འདི་མེད་ཟེར་ཞུ་ནི། ད་གོང་ཚད་ཉུང་འདི་གིས་ཐོབ་ག་ཟེར་བ་ཅིན་མེན་ཟེར་ཞུ་ནི། ད་ལོ་ཨེསཊ་ཨི་ཝེ་ལུ་ཨེ་ཊེཌ་བིཌ་ཟེརཝ་ད་འདི་ནང་ཁྱད་ཚད་ཚངམ་སྦེ་ལེ་ཤ་དགོཔ་ཡོད། ཏེ་ཅ་ལ་གི་འབད་བ་ཅིན་ཅ་ལ་གི་ཁྱད་ཚད་འདི་ག་དེ་སྦེ་ཡོད་ག་སྤུས་ཚད་ཨ་ནི་ཚུ་ག་ར་བཙུགས་ཏེ་འབད་ནི་འདི་གིས་ད་གོང་ཚད་ཉུང་སུ་གིས་ཐོབ་ཟེར་མི་འདི་མི་བདེན། འདི་ནང་ར་ཁྱད་རིག་ཚངམ་སྦེ་ཏེ་ང་བཅས་ར་གིས་ག་ར་ད་པྲོ་ཀིའུར་མེནཊ་འདི་ནང་ཊེན་ཌར་མ་འབད་བའི་གི་ཧེ་མ་ག་ར་ཚངམ་སྦེ་བཙུགས་ཚུགས་པ་ཅིན་ཏེ་སྤུས་ཚད་ཡོད་པའི་གི་ཅ་ལ་ཐོབ་ནི་གི་གོ་སྐབས་འདི་སྦོམ་སྦེ་ར་ཨ་ནི་སྦེ་ཡོད། ཏེ་ཅ་ལ་མེན་པར་ཞབས་ཏོག་འབད་དེ་འབད་རུང་ད་འདི་ནང་ཊེན་ཌར་ནང་འཛུལཝ་ད་ཏེ་མི་འདི་གིས་འབད་རུང་ཡང་ཚོང་འབད་མི་གིས་འབད་རུང་ད་མཁས་པ་དང་འདི་ཚུ་འདུག་ག་མིན་འདུག་ག་ལཱ་འབད་མི་འདི་ཚུ་འདུག་ག་མིན་འདུག་ག་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་ཏེ་འབད་ནི་འདི་གིས་ཏེ་ཨ་ནི་ཚུ་ག་ར་ང་གིས་འབད་བ་ཅིན་ཐབས་ཤེས་གནས་སྐབས་འདི་ཏེ་ཁྱད་རིག་དང་ཚངམ་སྦེ་བཙུགས་ཚུགས་པ་ཅིན་ཏེ་ཊེན་ཌར་འབད་བའི་སྐབས་ལུ་ར་ཏེ་ལེགས་ཤོམ་སྦེ་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ད་རེས་གཞུང་གི་གནས་སྟངས་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་གློག་རིག་དང་ཀམ་པིའུ་ཊར་བཟུམ་ཅིག་ལུ་གཞི་བཞག་ལགས། དེ་ཅིག་རྒྱུན་འདི་གིས་སྦེ་ཏེ་གངམ་ར་མ་འགྱོཝ་ལས་ཏེ་འདི་ལག་ལེན་མ་འཐབ་པ་ཅིག་ནང་ལུ་ད་འདི་གི་ཞབས་ཏོག་འདི་ལེགས་ཤོམ་སྦེ་སྤྱོད་མི་ཚུགས་པས་ཟེར་སྦེ་འདི་གིས་སྦེ་ད་གསོག་དགོཔ་བཅའ་དགོ་པའི་གི་རིམ་པ་ནང་ལུ་འགྱོཝ་ཨིན་པས་ཟེར་ཞུ་ནི། ཨ་ནི་འདི་གནས་སྟངས་ག་ཅི་བཟུམ་ཅིག་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེར་བ་ཅིན་གོང་ཚད་འདི་གཅིག་བཙུགས་ཅ་ཆས་འདི་གི་ནང་ལུ་སོ་སོ་ཅིག་ལྷོད། ཏེ་ད་འདི་གི་ནང་ལུ་ཡང་སྦུག་ན་ལུ་ངན་ལྷད་དུམ་གྲ་རེ་ཞུགས་ཏེ་གིས་སྦེ་སྲིད་བྱུས་ཀྱི་ནང་ལུ་ངན་ལྷད་དུམ་གྲ་རེ་ཞུགས་ཏེ་གིས་སྦེ་འོས་འབབ་དང་འབྲེལ་བའི་གི་ཅ་ཆས་ཚུ་མ་ལྷོདཔ་ལས་བརྟེན་ཏེ་གིས་སྦེ་གོང་ཚད་དང་བསྟུན་པའི་གི་སྤུས་ཚད་འདི་མེདཔ་ལས་བརྟེན་ཏེ་གིས་སྦེ་ད་རེས་ནངས་པ་གཞུང་གི་ཡིག་ཚང་ཚུ་ནང་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་གནད་དོན་འདི་མང་སུ་ར་ཐོནམ་མས་ལགས། ཨ་ནི་འབདཝ་ད་གཅིག་ཁ་ཐུག་ལས་སྟབས་མ་བདེཝ་འདི་ཐོན་ཏེ་ར་འདུག། ནཱ་གི་ཁ་ཐུག་ལས་སྲིད་བྱུས་ལུ་ཏེ་འཛོལ་བ་མེད་ཟེར་མི་གི་གནས་སྟངས་འདི་ག་ཅི་ལས་བརྟེན་ཏེ་གིས་སྦེ་གསུངས་དོ་ག་ཟེར་མི་ཅིག་ལགས། ལགས་སོ། མ་པ་ང་བཅས་ར་གིས་ཊེན་ཌར་འབད་བའི་སྐབས་ལུ་ཁྱད་རིག་ག་ར་ཚངམ་སྦེ་བཙུགས། ད་རྩིས་ལེན་མི་གིས་ཡང་ཏེ་འདི་རྩིས་དང་ལེགས་ཤོམ་སྦེ་ལེན་པ་ཅིན་ཏེ་མ་པ་ངན་ལྷད་ཟེར་མེད། ད་ངན་ལྷད་འབད་མི་བདའ་ཟུན་པ་ཅིན་འདི་གི་ཁྲིམས་ལམ་ལུགས་ག་ར་ཡོད། ད་ ད་འདི་མ་ཚད་ཏེ་དང་པ་ཟེརཝ་ད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ལེགས་ཤོམ་དགོ་པ་ཅིན་ཊེན་ཌར་བཙུགས་པའི་སྐབས་ལུ་ར་ཏེ་ག་ར་ཁྱད་རིག་ལེགས་ཤོམ་སྦེ་ཚངམ་སྦེ་བཙུགས་དགོ། ཏེ་རྩིས་ལེནམ་ད་ཡང་ཏེ་ལེགས་ཤོམ་སྦེ་རྩིས་ལེན་དགོ། འདི་མ་ཚད་ད་ད་རེས་ནངས་པ་འབད་བ་ཅིན་ག་ར་མང་ཤོས་ཅིག་ང་བཅས་ར་གི་ e-procurement ཟེར་ཨོན་ལའིན་གྱི་ཐོག་ཁ་ལས་འབད་མི་ནང་ཏེ་འདི་གོ་སྐབས་འདི་བལྟ་ནི་གི་གོ་སྐབས་ད་ག་ཏེ་ལས་ཕར་ཅ་ལ་འདི་ག་ཏེ་ལས་ཕར་སྤྲོད་ནུག་ག་ག་གིས་ལག་ལེན་འཐབ་དོ་ག་འདི་ཚུ་ལེགས་ཤོམ་སྦེ་བལྟ་སྦེ་ད་སྔོན་མ་ཊེན་ཌར་འབད་བའི་སྐབས་ལུ་འདི་སྤུས་ཚད་དང་ལྡན་ཏོག་ཏོ་སྦེ་འདུག་ག་མིན་འདུག་ག་ཏེ་ཤུལ་ལས་ལྟ་རྟོག་འབད་ནི་གི་གོ་སྐབས་ཡང་ད་ཨོན་ལའིན་གྱི་ཐོག་ལས་ཕར་ས་གོ་ནང་འགྱོ་མ་དགོཔ་སྦེ་འབད་བཏུབ་པའི་གི་ད་ནཱ་གི་ཀམ་པིའུ་ཊར་ཟེར་གསུངམ་མས། ཀམ་པིའུ་ཊར་འབད་ནི་འདི་གིས་ད་ཕར་ཀམ་པིའུ་ཊར་ནང་འགྱོ་མ་དགོཔ་སྦེ་ཨོན་ལའིན་གྱི་ཁ་ཐུག་ལས་ཏེ་འདི་ག་ར་ཁྱད་རིག་དང་ལྡནམ་སྦེ་འདུག་ག་མིན་འདུག་ག་ཏེ་ས་གོ་ཅིག་ནང་ལས་བལྟ་ཚུགསཔ་གི་གོ་སྐབས་ཏེ་ཨ་ནི་སྦེ་བཟོ་བ་ཅིན་ཏེ་འདི་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། ཁྱེད་འདི་ནང་འཁོད་ཐོན་སྐྱེད་ཚུ་ཕྱི་ཁར་བཙོངམ་ད་ལུ་ནང་ན་ལས་ཐོན་མི་གི་བཟོ་གྲྭ་གི་ཅ་ཆས་ག་ཅི་ར་འབད་རུང་ཕྱི་ཁར་བཙོངམ་ད་ལུ་སྤུས་ཚད་འདི་ཉུང་སུ་གོང་ཚད་འདི་མཐོ་སུ་ཨིན་པའི་གི་ཉམས་མྱོང་འདི་བཀོད་དེ་ར་འདུག་ལགས། ཨ་ནི་སྦེ་འབདཝ་ད་ལུ་འབྲུག་རྒྱལ་ཁབ་ཀྱི་ཅ་ཆས་འདི་ཚུ་སྤུས་ཚད་དང་གོང་ཚད་འདི་གཉིས་འདི་མཉམ་ཏོག་ཏོ་སྦེ་ག་དེ་སྦེ་བཟོ་དགོཔ་ཟེར་མས་ལགས། ལགས། མ་གཞི་ཕྱིར་ཚོང་འབད་བའི་སྐབས་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་ད་ལྟོ་གཞན་རྒྱལ་ཁབ་དང་ཕྱེ་བ་ཅིན་ཏེ་འབྲུག་རྒྱལ་ཁབ་འདི་ཆུང་ཀུ་ཅིག་འབད་ནི་འདི་གིས་ཏེ་རོགས་ཀྱིས་བཟོ་མི་ཅོག་ར་འཐདཔ་སྦེ་ཏེ་ང་བཅས་རྒྱལ་ཁབ་ནང་བཟོ་ནི་གི་འདི་རྩ་དང་པོ་ལས་འབད་མི་ཚུགས་ཟེར་ཞུ་ནི། དང་པ་ཟེརཝ་ད་མི་རློབས་ཉུང་ཀུ་ལཱ་འབད་མི་ཉུང་ཀུ། ད་ཨ་ནི་སྦེ་འབདཝ་ད་ང་བཅས་ཐོན་ཁུངས་དང་ཟད་འགྲོ་ཡང་མངམ་བཏང་དགོ་ནི་འདི་གིས་ཏེ་རོགས་བཟུམ་སྦེ་ཏེ་རྩ་དང་པོ་ལས་འབད་མི་ཚུགས། ད་ཨིན་དེ་འབད་ས་ཅིག་རུང་སྤུས་ཚད་འདི་ཡར་རྒྱས་འབད་ཞིནམ་ལས་གོང་ཡང་ད་ཡར་བཟོ་ཞིནམ་ལས་ཕྱིར་ཚོང་འབད་ནི་གི་གོ་སྐབས་འདི་སྦོམ་སྦེ་ར་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་དེ་ཅིག་སྦེ་ཞུ་ཚར་ཡི་ལགས། ད་ནང་འཁོད་ལུ་ཕུལ་གེ་ལགས། ལགས། ད་གོ་སྐབས་འདི་མ་ཕུལ་བའི་ཧེ་མ་ཐུགས་ཁར་བསྣམ་དགོཔ་ཅིག་འདི་ང་བཅས་དོན་ཚན་འདི་ཐུགས་ཁར་བསྣམས་ཏེ་གི་བཀའ་དྲིན་བསྐྱང་གནང་། གོང་ཚད་དང་སྤུས་ཚད་གཉིས་ཀྱི་ཚད་སྙོམས་ཟེར་ཨ་ནི་གུ་ཨིན་ལགས། ལགས། མི་སེར་དམངས་གཙོའི་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ད་འབྲུག་མཉམ་རུབ་ཚོགས་པ་གཞུང་སྐྱོང་མཛད་པའི་གི་ནམ་དུས་ནང་ལུ་ད་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ཏེ་དཀའ་ངལ་ལེ་ཤ་ཐོན་པའི་གི་ནང་ན་ལས་ཅིག་ད་ནད་ཡམས་དང་བསྟུན་པའི་གི་ཏེ་དཀའ་ངལ་འདི་གདོང་ལེན་འདི་སྦོམ་སྦེ་ར་བྱུང་ཡི། དེའི་སྐབས་ལུ་ད་མི་སེར་འདི་ཚུ་ལུ་ཏེ་དཀའ་ངལ་སྦོམ་ཤོས་ཅིག་ག་ཅི་བྱུང་ཡི་ཟེར་བ་ཅིན་ག་ར་ནང་ན་ལུ་སྒོ་བསྡམས་སྦེ་བཞགཔ་ད་ལུ་དེ་ལས་ཚོང་འབྲེལ་འདི་ཚུ་འཐབ་པའི་གི་སྐབས་ལུ་འཐབ་བཅུག་མི་འདི་ཚུ་གིས་དེ་ལས་ཕར་སོ་ནམ་དང་འབྲེལ་བའི་གི་དེ་ལས་ཚོད་བསྲེ་གི་རིགས་སྟབས་འདི་ཚུ་དེ་ལས་ཤ་གི་གོང་ཚད་འདི་ཚུ་ག་ཅི་ར་འབད་དེ་འབད་སོང་ཡང་བཙོང་པའི་གི་སྐབས་ལུ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་བཙོང་མི་འདི་ཚུ་གིས་གོ་སྐབས་ལེན་ཏེ་གི་སྦེ་ཨ་ནི་སྦེ་ཏེ་རྒྱལ་ཡོངས་ཀྱི་ཏེ་བཅའ་དམ་གྱི་ལམ་ལུགས་འདི་ལུ་ཡང་གནས་མ་བཏུབ་པར་ད་ཨ་ནི་བཟུམ་སྦེ་གི་གོང་ཚད་འདི་ཚུ་སྦོམ་སྦེ་རྐྱབ་སྟེ་གི་སྦེ་བཙོང་ས་ཅིག། ད་ཨ་ནི་བཟུམ་ཏེ་གཞུང་གི་ཁ་ཐུག་ལས་ལྟ་རྟོག་དང་འཐུས་ཤོར་ག་དེ་སྦེ་བྱུང་བྱུངམ་ཨིན་ན་ཟེར། ལགས། ཀོ་བིཌ་ཀྱི་ནད་ཡམས་ཀྱི་དུས་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་ག་ཏེ་ར་འབད་རུང་བཟའ་སྣུམ་གྱི་རིགས་འབད་རུང་ག་ཅི་ར་འབད་རུང་གོང་ཚད་ཡར་ཡར་སོ་ཡི་ཟེར་ཞུ་ནི། དང་པ་ཟེརཝ་ད་མི་ག་ར་ནང་འཁོད་ནང་བསྡམས་ཏེ་ག་ར་གིས་ཕར་དང་ཚུར་བཏང་ནི་གི་འགྲོ་འགྲུལ་འབད་ནི་གི་འདི་ཚུ་ཡང་ཏེ་གོང་ཚད་མངམ་འགྱོ། ཏེ་སོ་ནམ་གྱི་ལཱ་འབད་མི་འདི་ཚུ་ཡང་ཏེ་རྒྱ་ཆེཝ་སྦེ་གི་མ་བཟུམ་སྦེ་སྦོམ་སྦེ་འབད་ནི་གི་གོ་སྐབས་མེད་ནི་གི་དང་པ་ཟེརཝ་ད་ཏེ་ཐོན་ནི་གི་དོན་ལུ་བཏོན་ནི་གི་དོན་ལུ་ར་ཏེ་ཏི་རུ་མངམ་འགྱོ་ནི་འདི་གིས་ཏེ་གོང་ཚད་འདི་རང་བཞིན་གྱིས་སྦེ་ཡར་ར་ཡར་སོང་ཟེར་ཞུ་ནི། ད་ནད་ཡམས་ཀྱི་སྐབས་ལུ་འབད་ནི་འདི་གིས་ད་འདི་ག་ར་གིས་ཧ་གོ་དགོ། ཏེ་མི་གི་སྲོག་རྒྱབ་སྐྱོར་འབད་དགོ་ནི་འདི་གིས་ཏེ་གཞན་འདི་ཚུ་ཏེ་འདི་ནང་དཔལ་འབྱོར་གྱི་གནས་སྟངས་ད་ཅི་གོང་ལས་ཞུ་དོ་བཟུམ་སྦེ་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཡར་སོ་ཡི་ཟེར་མི་འདི་འདི་སྒང་འདི་ཏེ་དོན་ཆེ་ར་ཏེ་ལཱ་འདི་ཚུ་འབད་ནི་གི་གོ་སྐབས་སྦོམ་སྦེ་མ་ཐོབ་ནི་འདི་གིས་ཏེ་ཆུང་ཀུ་རེ་ཆུང་ཀུ་རེ་འབད་ནི་གི་གོ་སྐབས་ཐོབ་མི་འདི་ཏེ་ཏི་རུ་མང་སུ་ཅིག་འགྱོ་ནི་གི་སྟབས་མ་བདེཝ་སྦོམ་ཡོད་ནི་འདི་གིས་ཏེ་གོང་ཚད་འདི་ཏེ་རང་བཞིན་གྱིས་སྦེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི། ལགས། ལགས། འབྲུག་མཐུན་འབྲེལ་ཚོགས་པ་ལུ་གོ་སྐབས་ཕུལ་གེ། ལགས་སོ་ལགས། འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་གཞུང་སྐྱོང་པའི་གི་དུས་སྐབས་འདི་ནང་ལུ་ང་བཅས་ར་བརྟག་དཔྱད་དང་འབྲེལ་བའི་གི་ཏེ་SDF ཟེར་སྨོ་ཤིག་ལགས། ཨ་ནི་རང་བཞིན་གནས་སྟངས་ཀྱི་འཐུས་ཏེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ད་གོང་ཚད་འདི་འབད་བ་ཅིན་ཉིས་བརྒྱ་US ཌོ་ལར་ཉིནམ་གཅིག་ལུ་US ཌོ་ལར་200 གུ་སེལ་ནུག་པ་ལགས། འདི་གོང་ཚད་དང་སྤུས་ཚད་མཉམ་ཏོག་ཏོ་སྦེ་འགྱོ་ཡི་ག་ཟེར། མཉམ་ཏོག་ཏོ་སྦེ་འགྱོ་འགྱོཝ་ཅིག་འབད་བ་ཅིན་ཏེ་ཕྱི་རྒྱལ་གྱི་མི་ནང་ན་འོང་ནི་གི་གྱངས་ཁ་འདི་ག་ཅི་ལས་བརྟེན་ཏེ་མར་ཕབ་འགྱོ་ཡི་ག་ཟེར་མི་ཅིག། ལགས། ད་སྔོན་མ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་2019ནང་འབད་བ་ཅིན་ཕྱི་རྒྱལ་ཁབ་ལས་མི་འདི་འབུམ་གསུམ་དང་སྟོང་ཕྲག་ཁལ་གཅིག་དེ་ཅིག་འོང་ཡི་ཟེར་ཞུ་ནི། ད་དུས་ཅི་ལོ་གཅིག་གི་ནང་འཁོད་ནང་ཏེ་མི་འབུམ་གཅིག་ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་མི་འདི་ཉུང་སུ་ཡར་སོ་སྟེ་འབད་རུང་2019ནང་འབུམ་གསུམ་དང་སྟོང་ཕྲག་ཁལ་གཅིག་འོངམ་ད་ང་བཅས་ལུ་འབྲུག་རྒྱལ་ཁབ་ནང་ཡུན་བརྟན་གོང་འཕེལ་གྱི་འཐུས་འདི་ས་ཡ་23རྐྱངམ་ཅིག་ཨིན་ཟེར་ཞུ་ནི། མི་འབུམ་གཅིག་འོངམ་ད་ད་ལྟོ་ས་ཡ་25 US ཌོ་ལར་ས་ཡ་25ཨིན་ཟེར་ཞུ་ནི། ད་འདི་ག་ཨིན་འབད་བ་ཅིན་སྤུས་ཚད་དང་ལྡན་ཏོག་ཏོ་ཡོད་པའི་གི་ཏེ་འབྲུག་རྒྱལ་ཁབ་ནང་མི་ཏི་རུ་ཡོད་མི་འོང་པ་ཅིན་ཏེ་འདི་ནང་རྒྱལ་ཁབ་ལུ་ཡང་ཕན་ཐོགས། དང་པ་ཟེརཝ་ད་ཡོན་ཏན་གོང་འཕེལ་གྱི་འཐུས། གཉིས་པ་ཟེརཝ་ད་མི་ཕྱུགཔོ་འོང་པ་ཅིན་ཏེ་ཁོང་གི་ཟད་འགྲོ་ཡང་མངམ་བཏང་ནི་འདི་གིས་དཔལ་འབྱོར་གྱི་གནས་སྟངས་འདི་ཏེ་འདི་གིས་སྦེ་ཏེ་ཡར་དྲག་བཏང་འོང་ལེགས་ཤོམ་བཟོ་འོང་ཟེར་ཞུ་ནི། ལགས། གོ་སྐབས་བཞེས་གནང་། ལགས། ལགས་ལགས། ཚོགས་པ་ལུ་ལགས། ད་སྤུས་ཚད་ཡོད་པ་ཅིན་གོང་སྦོམ་ཐོབ་དོ་ཨིན་མས་ལགས། ད་གལ་སྲིད་སྤུས་ཚད་འདི་ཨ་ཙི་ཅིག་ཉམས་སུ་ཡོད་པ་ཅིན་འདི་གོང་འདི་ཉུང་སུ་ཅིག་སྦེ་ཐོབ་དོ་འོང་ནི་མས། ད་དང་ཞག་ཁམས་ཅིག་ཁར་ལུ་ད་ང་བཅས་ཀྱི་གློག་མེ་ལས་འགུལ་མ་དངུལ་མ་ཧེ་ཟིབ་ཅིག་བཏང་མི་འདི་རམ་འགྱོ་ཡི་ཟེར་ཞུ་ནི། འདི་ཁར་ལུ་ཏེ་གཞུང་གི་ཁ་ཐུག་ལས་ཏེ་མཉམ་རུབ་ཚོགས་པ་གཞུང་འཛིན་ཚོགས་པ་སྦེ་བཞུགས་པའི་སྐབས་སུ་ལུ་ཏེ་འདི་ཁར་ལུ་སྤུས་ཚད་ཀྱི་གནས་སྟངས་འདི་ཚུ་ག་དེ་སྦེ་དབྱེ་ཞིབ་འབད་ཡི་ག་མ་འབད་ག་ཅིག། གཉིས་པ་ཟེརཝ་ད་ལུ་ཏེ་སྤུས་ཚད་འདི་ཅིག་ཀུ་རུ་ཟམ་པ་འདི་ཨིན་མས་ལགས། ཀུ་རུ་ཟམ་པ་འདི་ཚར་གཉིས་འདི་ཅིག་རམ་འགྱོཝ་ད་ལུ་འདི་ལུ་ཁྱད་ཆོས་མེད་མི་གི་དཔག་ཚད་བཀལ་བཀལཝ་ཨིན་ན་གསར་སྦེ་རྐྱབ་རྐྱབ་ཨིན་ན། ཏེ་འདི་སྤུས་ཚད་མེད་མི་གི་ལཱ་འབད་བ་ཅིན་ནཱ་གཞུང་འཛིན་ཚོགས་པ་གི་ཁ་ཐུག་ལས་ཉེས་ཁྲིམས་དང་ཁྲིམས་འདི་ཚུ་ག་དེ་སྦེ་ར་བཀལ་ཏེ་ཡོད་ག་འདི་གི་སྐོར་ལས་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། གནད་དོན་འདི་ད་གོང་ཚད་དང་སྤུས་ཚད་འབད་ནི་འདི་གིས་ཀུ་རུ་ཟམ་པ་གི་སྐོར་ལས་ད་འདི་སྤུས་ཚད་དང་ལྡན་ཏོག་ཏོ་ཡོད་ག་མེད་ག་ཟེར་མི་གི་འདི་སྤུས་ཚད་འབད་བ་ཅིན་འདི་ནང་འདྲེན་འབད་དགོ་ལགས། ལྕགས་ཀྱི་ཟམ་འདི་བེ་ལི་བི་རིཇ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་བཟོ་ནི་མེད། ནང་འདྲེན་འབད་དགོ་ཟེར་ཞུ་ནི། ཏེ་ཀུ་རུ་གི་ཟམ་འདི་དང་པ་ལྕགས་འགྱོ་བའི་སྐབས་ལུ་ཏེ་འདི་ནང་ཟམ་ཏེ་བདུན་ཕྲག་གཉིས་ཀྱི་ནང་འཁོད་ནང་རྐྱབ་མི་འདི་ཏེ་སྔོན་མ་ལས་ར་ཡོང་བཞག་མི་གི་ལྕགས་བེ་ལི་བི་རིཇ་གི་ལྕགས་འདི་ཚུ་འབྲུག་རྒྱལ་ཁབ་ནང་ནང་འཁོད་ནང་ཡོད་མི་འདི་ཚུ་ཏེ་ལག་ལེན་མ་འཐབ་པར་ལེ་ཤ་ཅིག་བཞག་མི་འདི་ཏེ་ཕར་འབག་སྦེ་ཏེ་མགྱོགས་སུ་ཅིག་སྦེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་མི་སེར་ཡར་དང་མར་འགྱོ་དགོ་ནི་འདི་གིས་ཚོང་ཡར་དང་མར་འབད་དགོ་ནི་འདི་གིས་མགྱོགས་སུ་ཅིག་སྦེ་འདི་རྐྱབ་འབདཝ་ད་ཏེ་མ་གཞི་འདི་གི་ལྟ་རྟོག་ཡང་ལེགས་ཤོམ་སྦེ་འབད་སྦེ་ཏེ་སྤུས་ཚད་མེདཔ་སྦེ་ཏེ་མ་ཐོནམ་མས་ཟེར་ཞུ་ནི། ད་འདི་ཐབས་ཤེས་ད་ཤུལ་ལས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ར་ཟམ་བེ་ལི་བི་རིཇ་བཟོ་ནི་གི་ང་བཅས་ཐབས་ཤེས་ཡང་སྒྲིག་སྟེ་གིས་ད་ལས་འགུལ་འདི་ཚུ་ཡང་ཏེ་འགོ་བཙུགས་ཏེ་ཡོད། ད་སྤུས་ཚད་ལྡན་ཏོག་ཏོ་སྦེ་འབྲུག་རྒྱལ་ཁབ་ནང་འཁོད་ནང་ར་ཟམ་བེ་ལི་བི་རིཇ་འདི་ཚུ་འདི་ག་ར་འབྲུག་རྒྱལ་ཁབ་ནང་བཟོ་ཚུགས་པའི་གི་ཏེ་ཨ་ནེ་སྦེ་དམིགས་པ་ཡང་ཨ་ནེ་སྦེ་བསྐྱེད་དེ་ཡོད་ཟེར་ཞུ་ནི། ལགས། དྲི་བ་ཡོད་པ་ཅིན་ལགས། བཅུད་བསྡུ་ཙམ་ཅིག་སྦེ་གསུང་གནང་དོ་ག་ལགས། རྫས་སྦྱོར་ལས་བརྟེན་པའི་ཅ་ཆས་ཚུ་ལུ་གོང་སྦོམ་འདུག་ལགས། དེ་ལས་རང་བཞིན་ལས་ཐོན་པའི་གི་ཅ་ཆས་ཚུ་ལུ་གོང་ཉུང་སུ་སྦེ་ཐོན་མས། དེ་འབདཝ་ད་ལུ་མི་སེར་གྱི་གདམ་ཁ་འདི་རྫས་སྦྱོར་ལུ་ར་མངམ་གོང་ཉུང་སུ་ཡོད་མི་འདི་ལུ་ར་གདམ་ཁ་རྐྱབ་མས། དེ་ག་དེ་སྦེ་མཐུན་འགྲིག་འབད་ནི་ཨིན་ན་ཟེར་ཞུ་ནི་ལགས། ལགས། ད་མ་པ་རྫས་སྦྱོར་བླུག་མི་གི་ཏེ་ཐོན་ཁུངས་ག་ར་ཏེ་ལེགས་ཤོམ་མེད་ག་ཟེར་བ་ཅིན་དེ་ཡང་ང་གིས་ཞུ་ནི་མེད་ཟེར་ཞུ་ནི། ཏེ་ལ་ལུ་ལེགས་ཤོམ་སྨོ། ཨིན་ཏེ་འབད་ཟེར་ཅི་རུང་ང་བཅས་ར་གི་ནང་འཁོད་ནང་ཐོན་མི་རྫས་སྦྱོར་མ་བླུག་མི་གི་སྨན་མ་བླུག་མི་གི་ནེ་ཅུ་རལ་རང་བཞིན་གྱི་ཐོན་ཁུངས་ཚུ་འབད་བ་ཅིན། ལགས། ལགས། བཀའ་དྲིན་ཆེ་ལགས། ད་གཉིས་པ་གི་ནང་ལུ་ཡང་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི། ད་ཨང་གྲངས་གསུམ་པ་འདི་གོ་སྐབས་ནང་ལས་རིམ་པ་གསུམ་པ་ནང་ལུ་ད་ང་བཅས་དྲི་བ་གི་གདམ་ཁ་གི་གོ་སྐབས་འདི་ཕུལ་གེ། དང་པ་གསུམ་པ་ལྔ་པ་འདི་ལུ་འདི་གི་སྦེ་འདུག་ལགས། གསུམ་པ་ལགས། ལགས། ཨང་གྲངས་གསུམ་པ་འདི་གནང་གནང་ཟེར་མས་ལགས། ཨང་གྲངས་གསུམ་པ་འདི་གདམ་ཁ་རྐྱབ་ཅི་ལགས། ལགས། འབྲུག་མི་ཚུ་ལུ་ཟས་བཅུད་ཟེར་མས་ལགས། འབྲུག་མི་ཚུ་ལུ་ཟས་བཅུད། ལགས། ད་དྲི་བ་འདི་གནམ་མེད་ས་མེད་ཏེ་གལ་གནད་ཆེ་བའི་གི་ཏེ་དོན་ཚན་ཅིག་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་མི་ཚུ་ལུ་ཟས་བཅུད་ཟེར་མི་འདི་ང་བཅས་ར་འབྲུག་རྒྱལ་ཁབ་འདི་ད་ལྟོ་ཚུན་ཚོད་ཀྱི་གངས་རི་ཅན་གྱི་རྒྱལ་ཁབ་ཨིན། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ད་ལྟོ་ཚུན་ཚོད་འཚོ་བ་སོ་ནམ་ལུ་བརྟེན་ཏེ་གིས་བཞུགས་མི་ཙང་ཙང་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་ཏེ་ཟས་བཅུད་དང་ལྡན་པའི་གི་ཏེ་ཟས་བཅུད་དང་ལྡན་པའི་གི་ཟས་འདི་ཚུ་ལོངས་སྤྱོད་ནི་གི་གོ་སྐབས་ཐོབ་ཅི་ག་ཟེར་བ་ཅིན་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ད་ལས་ཕར་འབད་དེ་འབད་ཟེར་ཞུ་རུང་ཡང་ད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཡང་དེ་བཟུམ་མའི་གི་ཏེ་སོ་ནམ་དང་སྒོ་ནོར་དེ་བཟུམ་མའི་ཐོན་སྐྱེད་འདི་ཚུ་ཡར་དྲག་བཏང་ནི་གི་དོན་ལས་ཏེ་ང་བཅས་ཆ་ཁྱབ་ཀྱིས་ཏེ་ག་ཅི་འབད་དགོ་ཟེར་བ་ཅིན་ད་སེམས་ཤུགས་བསྐྱེད་བཅུག་དགོཔ་འདི་གལ་ཆེ་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་སློབ་གྲྭ་མཐའ་དབུས་མེད་པའི་གི་ནང་འཁོད་ནང་ལུ་ཡང་སློབ་ཕྲུག་འདི་ཚུ་རིག་པ་ཅན་གཟུགས་ཁམས་འཕྲོད་ཏོག་ཏོ་འཕྲོད་བསྟེན་འདི་ཚུ་ལེགས་ཤོམ་སྦེ་བཞག་ནི་གི་དོན་ལས་ཡང་ཟས་བཅུད་གནམ་མེད་ས་མེད་ཁག་ཆེ། འཚོ་བའི་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཡང་ཟས་བཅུད་འདི་གནམ་མེད་ས་མེད་ཏེ་གཙོ་ཆེན་འདི་ཚུ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཟས་བཅུད་འདི་འབྲུག་མི་འདི་ཚུ་ལུ་གནམ་མེད་ས་མེད་ཐོབ་དགོཔ་སྦེ་ཏེ་འགྱོཝ་མས་ཟེར་ཞུ་ནི། ད་ད་ལྟོ་ཚུན་ཚོད་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཡང་ཐབས་ལམ་སྒྲིག་དང་སྒྲིག་བཞིན་པ་ར་ཡོད། ང་བཅས་ར་དམངས་གཙོ་ཚོགས་པ་བཟུམ་ཅིག་འབད་རུང་ཡང་ཏེ་གོ་སྐབས་འདི་ ཐོབ་འདྲཝ་ཅིག་འབད་བ་ཅིན་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ད་ན་གཞོན་འདི་ཚུ་ལུ་སློབ་ཕྲུག་འདི་ཚུ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་སློབ་གྲྭ་གི་ནང་འཁོད་ནང་ལུ་དེ་ལས་ལྟོ་ཐོབ་སློབ་གྲྭ་བཟོ་ནི་ཟེར། དེ་བཟུམ་སྦེ་ཏེ་སློབ་གྲྭ་ག་ར་གི་ནང་ན་ལུ་ཏེ་གཞུང་པ་ཟེར་སླབ་ནི་མེད་སྒེར་པ་ཟེར་སླབ་ནི་མེད་ཟས་བཅུད་དང་ལྡན་པའི་གི་ཏེ་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ནི་ཟེར་ད་དམིགས་ཡུལ་ཨ་ནི་བཟུམ་ཅིག་བསྐྱེད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ར་ད་སློབ་ཕྲུག་ཙམ་ཅིག་ཟས་བཅུད་འདི་དགོཔ་ཨིན་ན་ཟེར་བ་ཅིན་མེན། སྤྱིར་བཏང་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཨིན་པའི་གི་ཆ་ལས་ང་བཅས་ག་ར་ལུ་ཏེ་གཟུགས་ཁམས་དྭངས་ཁྲིག་ཁྲི་དེ་ལས་འཕྲོད་བསྟེན་ལེགས་ཤོམ་ཏེ་གཟུགས་སྒྲིང་སྒྲིང་སྦེ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟས་བཅུད་འདི་ར་ཁག་ཆེ་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། སོ་ནམ་ལུ་བརྟེན་ཏེ་གིས་སྦེ་བཞུགས་མི་ཙང་ཙང་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་སོ་ནམ་གྱི་ཐོན་སྐྱེད་འདི་ཚུ་ཡང་ཏེ་སྨན་རྫས་འདི་ཚུ་མ་གཏོགས་པར་ཏེ་ཐོན་ཤུགས་ཆེ་བའི་གི་ཏེ་ལཱ་འདི་ཚུ་དེ་ལས་སོ་ནམ་གྱི་ལཱ་ཏེ་འབྲུ་སྣ་གི་རིགས་ག་ཅི་ར་འབད་དེ་འབད་རུང་དེ་ལུ་གཙོ་བོ་བཏོན་བཅུག་དགོཔ་འདི་གནམ་མེད་ས་མེད་གལ་ཆེ། ཏེ་གཙོ་རིམ་ཡང་དེ་སྦེ་ར་ང་བཅས་ཀྱིས་སྒྲིག་ནི་ཨིན་ཟེར་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འཆར་གཞི་ནང་ལུ་ཡང་དེ་སྦེ་ར་བཀོད་དེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཟས་བཅུད་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར། ད་ང་བཅས་ར་ཟས་བཅུད་འདི་ད་ཡར་རྒྱས་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ད་ཐབས་ཤེས་སྣ་ཚོགས་བཏོན་དགོཔ་འདི་ཁག་ཆེ་ནི་ཨིན་པས་ཟེར། ཏེ་མཁས་མཆོག་འདི་ཚུ་གི་བཀའ་སློབ་དང་ལམ་སྟོན་ཉན་དགོཔ་འདི་ཁག་ཆེ་ནི་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བཀའ་སློབ་དང་ལམ་སྟོན་འདི་ཚུ་ལེགས་ཤོམ་སྦེ་གནང་སྟེ་གིས་སྦེ་ང་བཅས་ཀྱི་ཐབས་ལམ་འདི་ཚུ་ལེགས་ཤོམ་སྦེ་ཏེ་སྒྲིགཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་གཟུགས་ཁམས་འཕྲོད་བསྟེན་འདི་ཚུ་ཡར་རྒྱས་གཏང་ནི་དང་བདེ་ཁམས་འདི་ཚུ་དེ་ལས་ང་བཅས་རའི་ནང་འཁོད་ནང་ལས་ཐོན་པའི་གི་དེ་ལས་ཟས་བཅུད་འདི་ཚུ་ང་བཅས་ར་ལོངས་སྤྱོད་དེ་གིས་སྦེ་ནང་འཁོད་ནང་ལུ་ཡར་རྒྱས་གཏང་ནི་གི་མི་སྡེ་སྒྲིང་སྒྲིང་བཟོ་ནི་ལུ་ད་འོས་འབབ་ཡོད་ཟེར། ཏེ་མི་སྡེ་སྒྲིང་སྒྲིང་བཟོ་ནི་ནང་ལུ་ལགས། དེ་ཚུ་ནི་ལུ་ལགས། ཏེ་ལྷན་གོ་སྐབས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ད་ནཱ་གི་སྒྲ་འདི་དང་གཅིག་ཁར་འཁྲིལ་ཏེ་གིས་སྦེ་གླུ་མཇུག་བསྡུ་ནི་ཚུ་ཨ་ཙི་ཅིག་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ལགས། འབྲུག་རྒྱལ་ཁབ་ནང་ལུ་ཟས་བཅུད་མེད་པའི་གི་བཞེས་སྒོ་མེད་ག་ཟེར་བ་ཅིན་དེ་ཤོབ་ཨིན་པས་ཟེར་ཞུ་ནི་ཨིན། དེ་འབདཝ་ད་འབྲུག་མི་ག་ར་གིས་ཟས་བཅུད་ཡོད་པའི་བཞེས་སྒོ་འདི་ར་གདམ་ཁ་རྐྱབ་དོ་ག་ཟེར་བ་ཅིན་དེ་ལཱ་ཁག་ཨིན་པས་ཟེར་ཞུ་ནི་ཨིན་ལགས། ད་འབྲུག་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཐ་ན་བཞེས་སྒོ་ཟ་བའི་གི་ཟ་ཐངས་ཅིག་ལས་ར་འགོ་བཙུགས་ཏེ་གིས་སྦེ་ཟས་བཅུད་ལྡན་མི་ལྡན། ཟས་བཅུད་ག་ཡོདཔ་ཨིན་ན་བཅུད་ག་མེདཔ་ཨིན་ན་ཨ་ནི་བཟུམ་མའི་གི་དབྱེ་བ་དཔྱད་དེ་གིས་སྦེ་འབད་ནི་འདི་གུ་འབད་ནི་འདི་བ་དེ་ཁ་ག་ཞིམ་ཨིན་ན། ཨ་ནི་ར་གདམ་ཁ་རྐྱབ་དོ་བཟུམ་མའི་གི་ཚོར་བ་བྱུངམ་ཨིན་པས། ད་ཨ་ནི་འབདཝ་ད་ནཱ་གིས་ཟས་བཅུད་དང་ལྡནམ་སྦེ་བཟོ་ནི་གི་འཆར་གཞི་ཡོད་ཟེར་གསུངས་ཏེ་དང་པ་ར་མི་སྡེ་ནང་ལུ་ཟས་བཅུད་ལྡནམ་སྦེ་བཟོ་དགོ་པ་ཅིན་འཆར་གཞི་ག་ཅི་དགོ་པས་ཟེར་ཅི་ལགས། ལགས། ད་ང་བཅས་ར་འབྲུག་པའི་གི་མི་སེར་འདི་ཚུ་གིས་ག་ཅི་འབད་དོ་ཟེར་བ་ཅིན་ཏེ་ང་བཅས་ར་གོང་ཁེ་ནི་འདི་གིས་སྦེ་མང་ཆེ་ཤོས་ཅིག་ཏེ་མར་ཚོད་བསྲེ་ལས་འགོ་བཙུགས་ཏེ་གིས་སྦེ་ཟས་ག་ཅི་ར་འབད་དེ་འབད་རུང་ཕྱི་ཁ་ལས་ཐོན་མི་གི་སྨན་རྫས་བླུགས་མི་འདི་ཚུ་ལོངས་སྤྱོད་དོ་ཟེར་ཞུ་ནི་ལགས། ད་ང་བཅས་ར་ད་གཞུང་ཐོབ་ནི་དམངས་གཙོ་ཚོགས་པའི་གི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་གཙོ་རིམ་འདི་ང་བཅས་སོ་ནམ་ལུ་བཏོན་དོ་ཟེར། ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཡར་རྒྱས་བཏང་སྟེ་གིས་སྦེ་མི་སེར་འདི་ཚུ་ལས་ང་བཅས་རའི་འབྲུག་ནང་འཁོད་ནང་གི་ཐོན་སྐྱེད་འདི་ཚུ་ར་ལོངས་སྤྱོད་བཅུག་ནི་ཟེར། ང་བཅས་རའི་ཏེ་ཐོན་སྐྱེད་འདི་ཚུ་ལོངས་སྤྱོད་བཅུག་པ་ཅིན་ཏེ་མི་སེར་གྱི་བདེ་ཁམས་འདི་ཚུ་ཡང་ལེགས་ཤོམ་སྦེ་སྒྲིང་སྒྲིང་སྦེ་བཞག་ནི་ལུ་ད་ལྷན་ཐབས་འབྱུང་ཟེར། ད་ད་ལྟོ་གི་གནས་ཚད་ནང་ལུ་འབད་བ་ཅིན་ཏེ་མར་ངང་ལམ་གྱི་ས་གོ་བཟུམ་ཅིག་འབད་བ་ཅིན་ཏེ་ག་ཅི་ར་འབད་རུང་ནང་འཁོད་ཀྱི་ནང་ན་ལས་ཐོན་པའི་གི་ཐོན་ཤུགས་འདི་ཚུ་ལུ་ཏེ་ང་བཅས་ར་སོ་ནམ་པ་འདི་ཚུ་གིས་བཙོང་པར་འོང་སྟེ་འབད་རུང་གོང་ཆེ་ཟེར། རིན་གོང་ཆེ་ཟེར། ལགས་ལགས་བཀའ་དྲིན་ཆེ་ལགས། ད་ནང་འཁོད་མཐུན་རྐྱེན་ལས་བརྟེན་ཏེ་གིས་སྦེ་ཟས་བཅུད་ལྡནམ་སྦེ་བཟོ་ནི་ཟེར་མི་འདི་གི་དྲི་བ་འཐུསཔ་སྦེ་ང་ར་གིས་དེ་སྦེ་མཐོང་ཡི་ལགས། ད་ནཱ་གིས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སློབ་གྲྭ་ལྟེ་བ་འདི་ལོག་སྟེ་ར་སྒོ་ཕྱེ་ནི། དེ་ནང་ལུ་ཏེ་ད་སློབ་གྲྭ་ལྟེ་བ་མེད་མི་ཚུ་ནང་ལས་ཉིན་མ་གི་ལྟོ་དེ་གནང་ནི་ཟེར་གསུངས་དེས་ལགས། ད་ཨ་ནི་གནང་མི་གི་བཞེས་སྒོ་འདི་ཚུ་ཟས་བཅུད་དང་ལྡནམ་སྦེ་ག་དེ་སྦེ་གནང་ནི་ལགས། ལགས། ད་ཧེ་མ་སློབ་གྲྭ་ལྟེ་བ་གཞི་བཙུགས་འབད་བའི་གི་སྐབས་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ན་ལུ་ཏེ་སློབ་གྲྭ་ལྟེ་བ་63གཞི་བཙུགས་འབད་ཚུགས་ནུག་ལགས། དེ་སྒང་ལུ་ཏེ་སློབ་ཕྲུག་འདི་ཚུ་དཔེ་ཆ་ལྷབ་པའི་སྐབས་ལུ་ཡང་ད་གཟུགས་ཁམས་འདི་ཚུ་དྭངས་ཁྲིག་ཁྲི་སྦེ་བཞག་ཚུགས་པའི་གུ་ལུ་དེ་ལས་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་འདི་ཚུ་ཟ་ནི་གི་གོ་སྐབས་ཐོབ་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འབད་དེ་འབད་རུང་ཏེ་ང་བཅས་ར་གི་ཏེ་ཧེ་མ་ད་སློབ་གྲྭ་ལྟེ་བའི་གི་ནང་ན་ལུ་དེ་ལས་ཐོབ་པའི་གི་ཏེ་ཟས་བཅུད་ལྡན་པའི་གི་ཏེ་ལྟོ་ཐོབ་སློབ་གྲྭ་ ཟས་བཅུད་ལྡན་པའི་གི་བཞེས་སྒོ་ག་ཅི་བཟུམ་ཅིག་གནང་ནི་ན། མཐུན་རྐྱེན་ག་ཅི་བཟུམ་གནང་ནི། བཞེས་སྒོ་འབད་བ་ཅིན་ཏེ་ང་བཅས་ར་ཏེ་མང་ཆེ་ཤོས་ཅིག་ཏེ་མ་ད་ད་ཅི་སྒོང་རྡོག་འདི་ཚུ་དེ་ལས་ནང་འཁོད་ལས་ཐོན་པའི་གི་རིགས་ཐབས་འདི་ཚུ་ལུ་ད་ང་བཅས་ར་ ཚོད་བསྲེ་གི་རིགས་དང་འབད་རུང་ནང་འཁོད་ལས་ཐོན་པའི་གི་དེ་ལས་ཁོང་ར་སློབ་གྲྭ་གི་ནང་འཁོད་ནང་ལུ་ཡང་ཏེ་ཁོ་ར་གི་སོ་ནམ་གྱི་སྡེ་ཚན་འདི་ཚུ་ལཱ་སྡེ་ཚན་བཟོ་བཅུག་སྟེ་གི་སྦེ་ལཱ་འདི་ཚུ་དེ་ལས་དངུལ་ཐོག་ལྡུམ་ར་འདི་ནང་ལས་ཐོན་པའི་གི་ཐོན་སྐྱེད་འདི་ཚུ་སློབ་གྲྭ་ནང་གི་འདི་གུ་ར་གསུང་བཀའ་དྲིན་བསྐྱང་གནང་ལགས། ད་གཞུང་གི་ཁ་ཐུག་ལས་ཟས་བཅུད་དང་ལྡན་པའི་གནང་སྒོ་ཟེར་མི་གི་སྲིད་བྱུས་འདི་བཏང་དོ་ཡོདཔ་མས། མ་དངུལ་ལས་གནང་དོ་ཡོདཔ་མས་ལགས། དེ་འབདཝ་ད་ལུ་ཨ་ནི་ནང་ལུ་ཟས་བཅུད་དང་ལྡན་པའི་ལྟོ་ཐོབ་ག་མ་ཐོབ་འདི་ལྟ་རྟོག་གི་འགན་ཁུར་འདི་ག་གིས་གནངམ་ཨིན་ལགས། ལགས། ད་མ་པ་འགན་ཁུར་འདི་ད་སློབ་གྲྭ་གི་ད་བདག་སྐྱོང་ལུ་ཕོག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་གསོ་བ་གི་ཁ་ཐུག་ལས་འབད་དེ་འབད་ཅི་རུང་ཡང་ཏེ་ལྟ་རྟོག་འབད་དགོཔ། དེ་ལས་ནང་དེ་ཉིད་ལས་ཏེ་གཞུང་གི་ཁ་ཐུག་ལས་ལྟ་རྟོག་གནང་དགོཔ་འདི་གནམ་མེད་ས་མེད་གལ་ཆེ། ཏེ་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་འབད་རུང་ལྟོ་ཐོབ་ཀྱི་སློབ་གྲྭ་ནང་ལས་ཕར་ཧེ་མ་ང་བཅས་ར་WFP ཟེར་འབད་ནུག། ད་ཨ་ནི་འདི་ཚུ་གི་ནང་ན་ལས་ཕར་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་འདི་ཚུ་དྲང་ཚུགས་འདུག་ག་མི་ཚུགས་འདུག་ག་འདི་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི། ཟས་བཅུད་དང་ལྡན་པའི་གི་བཞེས་སྒོ་དཔེ་འབད་བ་ཅིན་ཁ་རང་ལ་སོགས་པ་འདི་ཚུ་ཟས་བཅུད་ཡོད་པའི་གི་ལོ་རྒྱུས་སྦེ་བཤདཔ་ཨིན་པས་ལགས། ད་འདི་ཚུ་དེ་འབདཝ་ད་ལུ་འདི་ཚུ་དར་ཁྱབ་ཆེ་ཏོག་ཏོ་སྦེ་འགྱོ་མ་ཚུགས་མི་གི་གནད་དོན་འདི་ག་ཅི་ལས་བརྟེན་ཏེ་ལུས་སོཔ་སྦེ་ཟེར་མས་ལགས། ལགས། ཅིག་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ད་ཁ་རང་དང་འབྲེལ་བའི་གི་བཞེས་སྒོ་འདི་ཚུ་ང་བཅས་ར་སློབ་གྲྭ་ནང་ལུ་རྒྱ་ཆེ་ཏོག་ཏོ་སྦེ་ཕུལ་མ་ཚུགས་མི་འདི་གཙོ་བོ་ར་ང་བཅས་ར་ཏེ་ཐོན་ཤུགས་འདི་ར་ང་བཅས་ར་སོ་ནམ་གྱི་གཡུས་ཁར་སྡོད་མི་གི་མི་སེར་འདི་ཚུ་རྐྱངམ་ཅིག་འཚོ་བ་ལངམ་སྦེ་ཡོདཔ་ལས་བརྟེན་ཏེ་སྦེ་ང་བཅས་ར་སློབ་གྲྭ་ཁག་ནང་ལས་ཕར་བཙོང་ནི་གི་འདི་གོ་སྐབས་མ་ཐོབ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་ལུ་དྲི་བ་དྲི་ནི་གི་གོ་སྐབས་ཕུལ་གེ་ལགས། ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གནང་བཀའ་དྲིན་བསྐྱང་གནང་། ལགས། ད་དམངས་གཙོ་ཚོགས་པ་གཞུང་འདས་པའི་སྐབས་ལུ་ཟས་བཅུད་ཀྱི་བཞེས་སྒོ་གི་དོན་ལུ་ཨ་ལུ་རེ་རེ་ལུ་སློབ་གྲྭ་ལྟེ་བ་ནང་ཏི་རུ་900ཙམ་ཅིག་བཞག་ནུག་ཟེར་ཞུ་ནི། ད་ལྟོ་1500ཡོད། དེའི་སྒང་ལས་མང་ཤོས་ཅིག་ལྷམ་དང་སོ་བཀྲུ་སྨན་འདི་ཚུ་ཉོ་སྟེ་གིས་ད་ལྟོ་འབད་བ་ཅིན་170ལུ་ལྟོ་ལངམ་སྦེ་བཟོ་སྟེ་ཡོད། ཏེ་ཟས་བཅུད་ཐོབ་དགོ་པ་ཅིན་ཏེ་མ་དངུལ་འདི་ག་900བཞག་དགོ་མི་གི་དོན་དག་ཏེ་ག་ཅི་སྦེ་ཨིན་ན་ཏེ་སེན་ཊྲལ་སི་ཀུལ་ནང་ཏེ་བཞེས་སྒོ་བཅུད་ཅན་གྱི་དོན་ལུ་མེན་པར་ཏེ་ལྷམ་དང་ཨ་ནི་ཚུ་སོ་སོ་བྱིན་དགོ་པའི་གི་དོན་དག་ཅིག་གསུང་གནང་ཟེར་ཞུ་ནི། ལགས། ད་སྤྱིར་བཏང་ང་བཅས་སློབ་གྲྭ་ལྟེ་བ་འདི་ནང་ལུ་ཏེ་སློབ་ཕྲུག་འདི་ཚུ་ལུ་ཞབས་ཏོག་འདི་ཚུ་ག་ར་ཕུལ་དགོ་པས་འབདཝ་ད་ལུ་མ་དངུལ་གྱི་ལང་མ་ལངམ་འདི་ཚུ་ཡང་བལྟ་དགོཔ་ཨིན། ཏེ་མ་དངུལ་འདི་ལངམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་ག་ར་སོ་འཁྲུ་སོ་སྨན་འདི་ཚུ་ཡང་ཏེ་སློབ་ཕྲུག་འདི་ཚུ་ལུ་མ་དགོཔ་ཨིན་ན་ཟེར་བ་ཅིན་དགོཔ་ཨིན་པས་ལགས། ཕམ་འདི་ཚུ་གིས་བསྐྱལ་ཚུགས་པས་ག་ཟེར་བ་ཅིན་བསྐྱལ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཨིན་པས་ཟེར། དེ་ནང་ལས་ཡང་བགོ་བཤའ་རྐྱབ་སྟེ་གིས་སྦེ་ང་བཅས་ར་ཟས་བཅུད་དང་ལྡན་པའི་གི་ད་བཞེས་སྒོ་ནང་ལུ་ཏེ་ཏི་རུ་900རེ་བཏང་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ཟེར། སློབ་ཕྲུག་འདི་ཚུ་ལུ་ག་ར་ཁེ་ཕན་མེད་པར་སྦེ་ཏེ་ཨ་ནི་སྦེ་ཕྱིར་འཐེན་འབད་དེ་གིས་སྦེ་སོ་སོ་ནང་ལུ་བཏང་བཏངམ་ཨིན་ན་ཟེར་བ་ཅིན་དེ་མེན། ཏེ་ཁོང་ད་བཏང་ས་གི་ཡུལ་འདི་སློབ་གྲྭ་གི་སློབ་ཕྲུག་འདི་ཚུ་ལུ་འབདཝ་ལས་བརྟེན་ཏེ་གིས་སྦེ་འདི་བཏང་པ་འདི་ཁྱད་མིན་འདུག་ཟེར་མནོཝ་མས་ཟེར་ཞུ་ནི་ལགས། ལགས། དྲི་བ་འདྲི་ནིའི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཕུལ་གེ་ལགས། དྲི་བ་འདི་ཐད་ཀར་དུ་ད་སློབ་གྲྭ་ལྟེ་བ་གི་སྐོར་ལས་ཨིན་ཟེར་ཞུ་ནི་ལགས། ན་བུ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་སུ་ལུ་སློབ་གྲྭ་ལྟེ་བ་འདི་ཚུ་ནང་ལུ་ཏེ་ད་ཟས་བཅུད་དང་ལྡན་པའི་གི་ལྟོ་བྱིན་པ་གིས་མ་ཚད་གཞན་གྱི་ཐོན་སྐྱེད་འདི་ཚུ་ཡང་མ་ཏོག་ཏོ་སྦེ་བྱིན་ས་ཐོབ་ཅི་མཐོང་ཡི་ཟེར། དེ་བཟུམ་སྦེ་ང་བཅས་ར་སློབ་གྲྭ་ལྟེ་བ་མེན་པའི་གི་སློབ་གྲྭ་འདི་ཚུ་ནང་ལས་ཕར་ཏེ་སློབ་གྲྭ་ལྟེ་བ་ནང་ལུ་ཐོབ་པའི་གི་ཟས་བཅུད་དང་ལྡན་པའི་གི་ཟས་འདི་ཚུ་བྱིན་ཚུགསཔ་ཅིག་ག་ཚུགས་ཚུགས་ཡོད་པ་ཅིན་ཏེ་གཞུང་གསུམ་པ་གིས་ཏེ་སློབ་གྲྭ་ལྟེ་བ་འདི་ཚུ་ག་ཅི་སྦེ་ག་ཅི་ལས་བརྟེན་ཏེ་གིས་བདམས་བཞག་ཅི་ག་ཟེར་མི་གི་ཏེ་ལན་ཅིག་གསུང་གནང་ཟེར་ཞུ་ནི་ལགས། ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་སློབ་གྲྭ་ག་ར་ནང་ལུ་ད་སློབ་གྲྭ་ལྟེ་བ་གི་ཞབས་ཏོག་འདི་ཕུལ་ཚུགསཔ་ཅིག་ག་ཟེར་བ་ཅིན་མ་ཚུགས་ཟེར་ཞུ་ནི་ལགས། གཞན་དེ་བཞིན་འབད་བ་ཅིན་ཏེ་དེ་སྒང་ལུ་གཞུང་སྐྱོང་ནི་གི་ནུས་ཡུན་འདི་རནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་ར་འདྲན་འདྲ་ཕུལ་ནི་གི་སྦེ་ཏེ་ཨ་ནི་སྦེ་འཆར་གཞི་བརྩམས་ཏེ་འདུག་ཟེར་ཞུ་ནི། ཨིན་དེ་འབད་ཞུ་རུང་ནུས་ཡུན་འདི་ ལན་འདི་ཐད་ཀར་དུ་ད་ང་བཅས་ར་དྲི་བ་ལེ་ཤ་ཅིག་ར་གནང་སྟེ་ད་ལན་ཐད་ཀར་དུ་ར་གཞན་མི་ཚུ་ནང་ལུ་ཡང་ཟས་བཅུད་དང་ལྡན་པའི་གི་བཞེས་སྒོ་སློབ་གྲྭ་གཞན་མི་ཚུ་ནང་ལུ་ག་དེ་སྦེ་བྱིན་ཚུགསཔ་ཅིག་ག་ཟེར་ཨ་ནི་གུ་མས་ལགས། ཏེ་སློབ་གྲྭ་ག་ར་ནང་ལུ་འདི་ཕུལ་མ་ཚུགསཔ་འོང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་མཐུན་རྐྱེན་ཞབས་ཏོག་ར་མེད་ནི་འདི་གིས་སྦེ་ད་གཞན་སློབ་གྲྭ་གཞན་མི་འདི་ཚུ་ནང་ལས་ཕར་ཁོང་ར་གིས་ཧེ་མ་ལས་ར་ལྟོ་ཐོབ་ཀྱི་སློབ་གྲྭ་ཨིནམ་འདྲཝ་ཅིག་འབད་བ་ཅིན་དེ་དང་འཁྲིལ་ཏེ་གིས་ར་སློབ་གྲྭ་གི་ཁ་ཐུག་ལས་བདག་སྐྱོང་གི་ཁ་ཐུག་ལས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། དྲི་བ་འདྲི་ནི་གི་གོ་སྐབས་དོན་ཚན་འདི་གུ་ར་གསུང་བཀའ་དྲིན་བསྐྱང་གནང་ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། གཞུང་གི་སློབ་གྲྭ་ཚུ་ནང་ལས་ཕར་ཧེ་མ་ཚར་གཅིག་ཏེ་ཟས་བཅུད་མེད་པའི་གི་རྟགས་མཚན་བཟུམ་ཅིག་སྦེ་སློབ་ཕྲུག་མང་རབས་ཅིག་ན་སྟེ་སྦེ་ཧ་ལམ་སློབ་གྲྭ་ཁག་ལེ་ཤ་ནང་བྱུང་ནུག་ལགས། ད་ནི་ག་དེ་སྦེ་ཏེ་ཟས་བཅུད་མེད་པའི་གི་བཀྲམ་མ་ཚུགས་པའི་གི་གནས་སྟངས་ཨིན་ན། ཡང་ཅིན་ཏེ་ལྟ་ཞིབ་འབད་མ་ཚུགས་པའི་གི་རྟགས་མཚན་ཨིན་ན། དེ་གི་སྐོར་ལས་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས། སློབ་གྲྭ་ནང་ལས་ཕར་གནས་སྟངས་ཨ་ནི་སྦེ་བྱུངམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཕྱི་གསལ་ནང་གསལ་རྐྱབ་དགོཔ་འདུག་ཟེར་ཞུ་ནི་ལགས། ཏེ་སློབ་གྲྭ་ལྟེ་བ་གི་ནང་ན་ལས་ཞབས་ཏོག་ཐོབ་ས་གི་སློབ་ཕྲུག་འདི་ཚུ་ཨིན་ན་ཡང་ཅིན་ཏེ་སྤྱིར་བཏང་གི་སློབ་གྲྭ་ནང་ལས་ཐོབ་ཐོབ་ཨིན་ན་ཨ་ནི་ཡང་བལྟ་དགོཔ་འདུག། ཏེ་ག་ཅི་སྨོ་ཟེར་བ་ཅིན་ཏེ་གཟི་བརྗིད་དང་ལྡན་པའི་གི་ཏེ་བཞེས་སྒོ་མ་ཐོབ་ཨིན་ཟེར་ཏེ་མིན་འདུག་ཟེར་སླབ་འདྲཝ་ཅིག་འབད་བ་ཅིན་ཏེ་ག་ཏེ་ལས་སྙན་ཞུ་ག་ཏེ་ལས་ཐོབ་ཅི་ག་དེ་ཡང་ཤེས་དགོཔ་འདུག་ཟེར་ཞུ་ནི་ལགས། ལགས། གོ་སྐབས་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་ཟས་བཅད་འདི་ཏེ་ང་བཅས་ཀྱི་འབྲུགཔ་ཡོངས་ལུ་དགོཔ་ཁག་ཆེཝ་འདི་འདི་གི་ནང་ལས་ཁ་གསལ་སྦེ་གསུངས་ཏེ་ཟེར་ཞུ་ནི། ད་ང་བཅས་ཀྱི་སློབ་གྲྭ་ཁག་ལུ་འདི་མི་རློབས་མང་ཤོས་ར་སློབ་ཕྲུག་འདི་ཚུ་ཆོས་ཡོན་ཏན་སྦྱང་པའི་སྐབས་སུ་ལུ་གནས་སྐབས་རིག་རྩལ་འདི་གཅིག་འདི་ཟས་བཅད་ལས་བརྟེན་ཏེ་གིས་སྦེ་འོངམ་ཨིན་པས་ཟེར་ཞུ་ནི། འདི་གི་དོན་ལས་གལ་སྲིད་ནཱ་མང་གཙོ་ཚོགས་པ་གི་ཁ་ཐུག་ལས་གཞུང་འཛིན་ཚོགས་པ་སྦེ་ཐོབ་འདྲཝ་ཅིག་འབད་བ་ཅིན་སི་ཀུལ་ཨེག་རི་ཀལ་ཅར་པོ་རོ་གརམ་ནང་ལུ་མ་དངུལ་ལོགས་སུ་ཅིག་སྦེ་ཡོད་ག། ཏེ་འདི་ཁར་ལུ་སློབ་ཕྲུག་གི་དོན་ལས་སློབ་དཔོན་ཏེ་ཚན་རིག་དང་ལྡན་པའི་གི་སོ་ནམ་གྱི་ཁྱད་ཆོས་དང་ལྡན་པའི་གི་སློབ་དཔོན་འདི་ཚུ་ཕུལ་ཞིནམ་ལས་ཡང་ཅིན་སློབ་གྲྭ་ནང་ལུ་ཡོད་པའི་གི་སློབ་དཔོན་འདི་ཚུ་ལུ་ཏེ་ཁོང་ར་གི་ལྕོགས་གྲུབ་ཡར་སེང་གི་གོ་སྐབས་ཅིག་སྤྲོད་ནི་གི་སྐོར་ལས་ཡང་ལས་འགུལ་འདི་བཟུམ་གྱི་འཆར་གཞི་ཡོད་ག་མེད་ག། ཏེ་འདི་གི་སྐོར་ལས་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ད་མང་གཙོ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་དམིགས་ཡུལ་འདི་ཏེ་ངེས་ཏིག་སྦེ་ཨ་ནི་སྦེ་ཡོད་ཟེར་མི་ཅིག་འདི་ད་ལྟོ་མེད། ཨིན་དེ་འབད་ཟེར་ཅི་རུང་ཡང་ད་སློབ་གྲྭ་གི་ནང་ན་ལུ་དེ་ལས་ཁོང་ར་གི་ཁྱད་རིག་དང་མི་སྟོབས་རིག་སྟོབས་འདི་ཚུ་ཡར་རྒྱས་བཏང་ནི་གི་དོན་ལས་རང་སྐྱོང་སྦེ་ཁོང་ར་ལུ་རང་དབང་བྱིན་ཏེ་གིས་སྦེ་ཏེ་ཁོང་ར་ལཱ་འབད་ནི་གི་དངུལ་འདི་ཚུ་ཏེ་ཨ་ནི་སྦེ་སྤྲོད་ནི་ཟེར་ཨ་ནི་བཟུམ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། དེ་གི་ཐོག་ཁ་ལས་སྦེ་ཁོང་ར་གིས་ཏེ་ག་ཅི་བཟུམ་ཅིག་གིས་ཁོང་ར་གི་སློབ་གྲྭ་གི་གནས་སྟངས་དང་འཁྲིལ་ཏེ་གིས་སྦེ་དགོས་མཁོ་དང་འཁྲིལ་ཏེ་གིས་སྦེ་ཏེ་ཡར་རྒྱས་གཏང་དགོཔ་བཅའ་དགོཔ་ག་ཅི་ཡོད་རུང་ཏེ་དེ་དང་འཁྲིལ་ཏེ་གིས་སྦེ་ཁོང་ར་ལུ་རང་དབང་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་ཞུ་ནི་གི་གོ་སྐབས་ཕུལ་འདྲཝ་ཅིག་འབད་བ་ཅིན་ལན་འདི་བསམ་རྫོགས་ཏོག་ཏོ་སྦེ་ཐོབ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་རིམ་པ་གསུམ་པ་གི་དེ་དེ་ཅིག་སྦེ་མཇུག་བསྡུ་ཞིནམ་ད་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ང་བཅས་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི། དྲི་བ་གི་ཐད་ཁྲམ་འདི་ཚར་ཅིག་ནཱ་བཀའ་དྲིན་བསྐྱང་གནང་ལགས། དང་པ་དང་ལྔ་པ་འདི་ལུས་ཏེ་འདུག་ལགས། དང་པ་ཡ་ལགས། ལགས། དང་པ་ལགས། ལགས། ཨང་གྲངས་དང་པ་འདི་ཁ་ཕྱེ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་མས་ལགས། ཨང་གྲངས་དང་པ་འདི་གདམ་ཁ་ད་ད་རིས་འབདན་ཨ་ཙི་དཔེ་བསམ་སྦེ་འགྱོ་དོ་ལགས། ཤེས་ཡོན་དང་སློབ་གྲྭ་ཟེར་མས་ལགས། School Education། ལགས། ཏེ་འདི་བཟུམ་གྱི་དྲི་བ་ཐོབ་མི་འདི་ལུ་ཏེ་ང་ར་ཡང་སྐལ་བ་བཟང་ནུག་ཟེར་ཞུ་ནི། ད་སི་ཀུལ་ཨེ་ཇུ་ཀེ་ཤཱན་ཟེར་མས་ལགས། ད་འདི་ཁར་ལུ་སློབ་གྲྭ་ནང་ལུ་ཤེས་ཡོན་སྦྱང་ནི་གི་སྦྱང་ས་གི་ཡུལ་འདི་གཙོ་བོ་ར་བཙུགས་ཏེ་འདི་སློབ་གྲྭ་འདི་ཨིན་ཟེར་ཞུ་ནི། ཏེ་སློབ་གྲྭ་ནང་ལུ་ཤེས་ཡོན་སྦྱངམ་ད་ལུ་ང་བཅས་ར་གི་ཆོས་ཅན་རྐྱངམ་ཅིག་ལུ་མེན་པར་ཏེ་མ་འོངས་པ་ནང་ལུ་རང་སོ་གི་ལྕོགས་གྲུབ་ཡོན་ཏན་དེ་ལས་གནས་སྐབས་དང་བརྩོན་འགྲུས་དེ་ལས་དེ་བཟུམ་སྦེ་ར་སྤྲོ་བ་གི་ཐོག་ལས་སྦེ་འགྱོ་ས་གི་ས་ཁོངས་བཟོ་ས་གི་ཡུལ་ཅིག་འདི་ཨིན་པས་ཟེར་ཞུ་ནི། འདི་ཨིན་པ་ལུ་བརྟེན་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་དུས་ཅི་སྤྱི་ཚོགས་བཞི་པའི་གི་ནང་ལུ་བཙག་འཐུ་གྲུབ་སྦེ་འབད་བ་ཅིན་ང་བཅས་ཀྱི་སི་ཀུལ་ཨེ་ཇུ་ཀེ་ཤཱན་ཤེས་ཡོན་དང་སློབ་གྲྭ་ཟེར་འདི་ཁར་ལུ་རྒྱབ་སྐྱོར་གང་དྲག་ཕུལ་ནི་གི་འདི་ཡོད་ཟེར་ཞུ་ནི་ཨིན། འདི་ཁར་ལུ་སློབ་ཕྲུག་རེ་རེ་བཞིན་དུ་ལུ་ཏེ་ཞིབ་འཚོལ་འབད་དེ་གིས་སྦེ་སློབ་དཔོན་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་འདི་ཁར་ལུ་ཁོང་ལུ་ངེས་པར་དུ་དགོ་པའི་གི་མཐུན་རྐྱེན་ག་ཅི་ཚང་དགོཔ་འདུག་ག་འདི་ཚུ་བལྟ་ཞིནམ་ལས་སློབ་དཔོན་དང་སློབ་ཕྲུག་འདི་ཚུ་ལྕོགས་གྲུབ་ག་དེ་དྲག་དྲག་ཡར་རྒྱས་གཏང་དགོཔ་ཁག་ཆེཝ་ཡོད་ཟེར་ཞུ་ནི། འདི་ལུ་ཡང་འདི་གིས་མ་ཚད་ང་བཅས་ཀྱི་སློབ་དཔོན་འདི་ཚུ་ལུ་དམིགས་བསལ་སྦེ་IWP་གི་འཆར་གཞི་འབད་ནི་གི་ཡང་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི། གལ་སྲིད་སློབ་དཔོན་འདི་ཚུ་ལྕོགས་གྲུབ་ཡར་སེང་བཏང་བ་གིས་མ་ཚད་ཁོང་གི་དོན་ལས་གཞུང་གཡོགཔ་སྤྱིར་བཏང་སྦེ་དཔེ་འབད་བ་ཅིན་ཨེགསི་ཊ་ར་ཨོར་ཌི་ན་རི་ལིབ་ཨིན་མས་ལགས། ཨ་ནི་གི་ཐད་ཁར་ཨིན་ཏེ་ར་འབད་ས་ཅི་རུང་ང་བཅས་ཀྱིས་ཏེ་ཁོང་ལུ་གོ་སྐབས་སྤྲོད་དེ་ཁོང་ཏེ་ལོ་གསུམ་དེ་ཅིག་གི་ཐོབ་ཐང་ཡོད་མི་གི་ཞི་གཡོག་ལྷན་ཚོགས་དང་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ཁོང་ལོ་གསུམ་ཏེ་ང་བཅས་ཀྱིས་ཚོང་ལཱ་འབད་དེ་གིས་སྦེ་ལོག་འོང་། ཡང་ཅིན་སྦྱོང་བརྡར་འབད་དེ་གིས་ལོག་འོང་། ཡང་ཅིན་ཤེས་ཚད་ཡར་སེང་འབད་དེ་གིས་སྦེ་འོང་སྟེ་གིས་སྦེ་ལོག་སྟེ་ འོངམ་ད་ལུ་ཁོང་གིས་པྲོ་མོ་ཤཱན་གྱི་དོན་ལས་ལགས། ཏེ་ཐོ་མ་ཕོགཔ་སྦེ་བཟོ་ནི་གི་ང་བཅས་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ལུས་པའི་འདི་ལྕོགས་གྲུབ་ཡོད། ལུས་པའི་འདི་ར་སེམས་དགའ་སྦེ་འབད་བ་ཅིན་ང་བཅས་ཀྱི་སློབ་ཕྲུག་འདི་ཚུ་སེམས་དགའ་བཅུག་འོང་ཟེར་ཞུ་ནི། ལུས་པའི་ལས་བརྟེན་ཏེ་གིས་སྦེ་སློབ་ཕྲུག་ལྕོགས་གྲུབ་འགྱོཝ་ཨིན་ཟེར་ཞུ་ནི་ལགས། དེ་ཨིནམ་ལུ་བརྟེན་ཏེ་ཚན་རིག་དང་ལྡན་པའི་གི་ཁྱད་ཆོས་དང་ལྡན་པའི་གི་དུས་རབས་21པ་ལུ་ཏེ་མཐུན་རྐྱེན་ག་ཅི་བཟུམ་དགོཔ་ཨིན་ན་འདི་ཚུ་དབྱེ་ཞིབ་ལེགས་ཤོམ་སྦེ་འབད་དེ་གིས་སྦེ་ང་བཅས་ཀྱི་སློབ་དཔོན་དང་སློབ་ཕྲུག་འདི་ཚུ་ག་དེ་དྲག་དྲག་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ཏེ་དཔེ་འབད་བ་ཅིན་ང་བཅས་སློབ་དཔོན་འདི་ཚུ་གིས་ཏེ་ཁྲག་ཤུགས་ལུ་བརྟེན་ཏེ་གིས་སྦེ་སློབ་ཕྲུག་འདི་ཚུ་ལུ་ཨ་ཙི་རེ་བཙུགས་གྲབས་རེ་འབད་འགྱོཝ་ད་ལུ་འདི་ཚུ་ལུ་ཡང་ང་བཅས་ཀྱིས་ཏེ་འགྲིག་དང་མ་འགྲིག་ལེགས་ཤོམ་སྦེ་བལྟ་སྟེ་གིས་སྦེ་དབྱེ་ཞིབ་འབད་དགོཔ་ཅིག་མཇལ་ཡི་ཟེར་ཞུ་ནི། ལགས། ལགས། བཀའ་དྲིན་ཆེ་ལགས། ད་ད་རིས་ང་ར་དང་གཅིག་ཁར་ལུ་དྲི་བ་གི་གོ་སྐབས་འདི་ལེན་གེ་ལགས། དུས་ཚོད་བཀག་ནི་གི་ནང་ལུ་ཁེ་ཕན་བྱུང་ནི་གི་དོན་ལུ་ཞུ་ཡི་ལགས། ད་རིས་ཀྱི་གནས་སྟངས་ནང་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་སློབ་གྲྭ་འདི་ཚུ་སྒོ་བསྡམ་པའི་གི་གནས་སྟངས་འདི་གནད་དོན་སྦོམ་ཤོས་ཅིག་དེ་ལས་བརྟེན་ཏེ་ཨིན་པས་ལགས། དེ་འབདཝ་ད་སློབ་གྲྭ་སྒོ་བསྡམ་ད་ལུ་སློབ་གྲྭ་འདི་འབད་ཚེ་སྒོ་བསྡམ་བསྡམ་མམ་མི་རློབས་དང་འཁྲིལ་ཏེ་གིས་སྦེ་དེ་ནང་སློབ་གྲྭ་ཅིག་བཞག་ནི་གི་ཏེ་འདི་ཚད་གཞི་འདི་མི་ཚང་པས་ཟེར་སྒང་ལས་སློབ་གྲྭ་འདི་སྒོ་བསྡམ་བསྡམ་ད་ལུ་དེ་ནང་ཡོད་པའི་གི་ས་གོ་ནང་གི་ཨ་ལུ་ཚུ་མི་རློབས་མ་ལང་པའི་གི་ཨ་ལུ་ཏེ་ལྷག་ལུས་མི་ཚུ་ཏེ་གཞན་ཁར་ལུ་འགྱོ་བའི་སྒང་ལས་ཏེ་དེ་ནང་ལུ་བསྟུན་བདའ་སྟེ་གིས་སྦེ་ཏེ་ཨ་ལུ་ལྟ་མི་བཙུགས་དགོཔ་བཅའ་དགོ་པའི་གི་ས་གོ་གི་གནས་སྟངས་འགྲོ་འགྲུལ་གྱི་དཀའ་ངལ་འདི་ཚུ་བྱུངམ་མས། ཨ་ནི་སྦེ་འབདཝ་ད་ལུ་མི་རློབས་དང་བསྟུན་ཏེ་གིས་སྦེ་སློབ་གྲྭ་གི་ཚད་གཞི་བཙུགས་ནི་འདི་འོས་འབབ་ལྡན་ཏོག་ཏོ་ཅིག་སྦེ་གྲོང་གསེབ་ཀྱི་དོན་ལུ་འོས་འབབ་ལྡན་ཏོག་ཏོ་ཅིག་སྦེ་གཟིགསཔ་མས་ག་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་སློབ་གྲྭ་འདི་བཙུགས་དགོ་པ་ཅིན་ང་བཅས་ཀྱིས་མ་དངུལ་འདི་དེ་ཁར་ལུ་བཏང་དགོ་པ་ཅིན་ཏེ་གཙོ་བོ་མི་རློབས་འདི་ཨིན་མས་ཟེར་ཞུ་ནི། ཏེ་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་ལུ་མི་རློབས་ཀྱི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། མི་རློབས་ཡར་སེང་བཏང་ནི་གི་ཕྱིར་དུ་སྦེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་དུས་ཅི་གི་ཁས་བླངས་ནང་ལུ་ག་དེ་ཚུད་དེ་ཡོད། ཨ་ལུ་གསུམ་ལས་ཡར་བཟོ་བ་ཅིན་ལགས། རིན་མེད་སྟོང་པ་གི་རྒྱབ་སྐྱོར་ཕུལ་ནི་གི་ཅིག། མི་རློབས་ཡར་སེང་བཏང་ནི་འདི་ཤུལ་ལས་བསམ་གཞིག་འོང་ནི་མས་པ་ལགས། འཆར་གཞི་ད་ལྟོ་འཆར་གཞི་མས། ད་ཁག་ཆེ་ཏོག་ཏོ་འདི་ར་མི་རློབས་དང་འཁྲིལ་ཏེ་གིས་སྦེ་སློབ་གྲྭ་གི་ས་གོ་བཙུགས་ཆོགཔ་མ་ཆོགཔ་སློབ་གྲྭ་ཡོད་མེད་པའི་གི་ཁྱད་ཚད་འདི་བཏུབ་པས་ག་ཟེར་ཨིན་ལགས། དྲི་བ་འདི། ད་འདི་གི་ཐད་ཁར་འབད་བ་ཅིན་ང་བཅས་ཀྱིས་ཏེ་སློབ་གྲྭ་འདི་ངེས་པར་དུ་དགོ་པའི་གི་ས་གོ་ཨིན་པ་ཅིན་ཏེ་ཨ་ལུ་གཅིག་འབད་རུང་གཉིས་འབད་རུང་འབྲུག་རྒྱལ་ཁབ་ཀྱི་ནོར་བུ་ཨིན་ཟེར་ཞུ་ནི་ལགས། ཡང་ཅིན་ཨ་ལུ་གཅིག་གི་ལུ་ཤེས་རིག་གི་ཡོན་ཏན་འདི་ག་དེ་དྲག་དྲག་ཅིག་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཕན་ཐོགས་པའི་གི་མདོ་དོན་ངོ་མ་ཅིག་འབྱུང་ཟེར་ཞུ་ནི། ལགས། ཨ་ལུ་གཅིག་རྐྱངམ་གཅིག་ལུ་དབང་དུ་བཏང་སྟེ་གིས་སྦེ་ཟད་འགྲོ་འགྱོཝ་མས་ཟེར་བཞག་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་འདི་བཟོ་བ་མེན་ན་ཟེར་ང་བཅས་ཀྱི་མནོ་བསམ་འདི་སྦེ་བཏང་དོ་ཟེར་ཞུ་ནི་ཨིན་ལགས། ཨ་ལུ་གཅིག་ལུ་སློབ་དཔོན་གཅིག་བཏང་སྟེ་གིས་སྦེ་ཏེ་ད་ད་རེས་རྒྱལ་ཁབ་འདི་ནང་ལུ་སློབ་དཔོན་མ་ལང་མི་གི་དཀའ་ངལ་འདི་ཐོན་ཐོན་ས་ར་འདུག། ཨ་ལུ་གཅིག་ལུ་སློབ་དཔོན་གཅིག་བཏང་སྟེ་གིས་སྦེ་སློབ་སྦྱོང་འབད་ནི་གི་འདི་འོས་འབབ་ཅིག་ཆེ་ཏོག་ཏོ་སྦེ་གཟིགསཔ་མས་ག་ལགས། ང་གིས་ཞུ་མི་འདི་དེ་སྦེ་མེན་ཟེར་ཞུ་ནི། ད་ཨ་ལུ་འདི་ས་གོ་སོ་སོ་མཐའ་ཟུར་ནང་ལུ་ཉུང་སུ་སྦེ་མི་རློབས་ཉུང་སུ་གཅིག་གཉིས་རེ་རེ་གཉིས་གཉིས་སྦེ་ཡོད་པ་ཅིན་ཨེགསི་ཊེན་ཌེཌ་ཀི་ལཱསི་རུམ་ཟེར་ང་བཅས་ཀྱི་ཁ་ཐུག་ལས་སྐྱེལ་འདྲེན་གྱི་ཞབས་ཏོག་ཕུལ་ཞིནམ་ལས་ཏེ་དེ་ཁར་ལུ་མི་རློབས་ག་ཏེ་མང་ཡོད་ས་ལུ་བཙུགས་ཏེ་གིས་སྦེ་ཏེ་དེ་ཁར་ལུ་ཁོང་ཡང་ཡོན་ཏན་ཐོབ་སྦེ་འཛམ་གླིང་གི་གནས་ཚུལ་གུ་ལུ་འབད་རུང་ཏེ་ཡོན་ཏན་འདི་ག་ར་ཐོབ་དགོཔ་སྦེ་ཨིན་མས། ཨ་ནི་འབད་ནི་འདི་གིས་ཏེ་གསོ་བ་གི་ཞབས་ཏོག་དང་ཤེས་རིག་གི་ཞབས་ཏོག་ཐོབ་དབང་འདི་ཐོབ་ཚུགསཔ་སྦེ་ར་འབད་ནི་གི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཞབས་ཏོག་འདི་ཐོབ་ཚུགས་པའི་གི་ཁས་བླངས་གསལ་བསྒྲགས་ནང་ཚུད་དེ་གིས་སྦེ་ར་ཡོད་ཟེར་མས་ལགས། ངང་ལམ་འབྲིང་རིམ་སློབ་གྲྭ་བར་མའི་གི་ནང་ལུ་སློབ་ཁང་གི་ཀི་ལཱསི་རུམ་མ་ལང་མི་གི་དཀའ་ངལ་ལས་བརྟེན་ཏེ་གིས་སྦེ་ད་བློ་གསར་སློབ་རིམ་ཚུ་ད་ང་བཅས་ར་དགའ་ཤ་རི་ལུ་བཙུགས་དགོཔ་སྦེ་བཟོ་སྟེ་གིས་སྦེ་འདུག། དེ་བཙུགས་དགོཔ་སྦེ་བཟོ་བའི་གི་ནམ་དུས་དེ་ལུ་ལམ་ཐག་རིངམ་ལས་བརྟེན་ཏེ་གིས་སྦེ་ད་ཕམ་ཚུ་གིས་སྣུམ་འཁོར་བཱསི་ཅིག་ར་ད་འགྲུལ་འཁོར་ཅིག་ར་ཁོང་གིས་བཙུགས་ཏེ་གིས་སྦེ་དེ་ནང་ལུ་ད་ད་རིམ་བཞིན་དུ་ཨིནམ་འདྲཝ་ཅིག་འབད་བ་ཅིན་ད་འཐུས་ར་སྟོང་ཕྲག་30་རེ་སྤྲོད་དེ་གིས་སྦེ་དེ་ལས་དེ་ནང་ལུ་མར་ཁུ་དང་ད་སྣུམ་འཁོར་དེད་གཡོག་གི་དོན་ལུ་ཨིན་པ་སྟོང་ཕྲག་12་དེ་རེ་སྤྲོད་དེ་གིས་སྦེ་ཏེ་འགྲོ་འགྲུལ་འབད་དོ་ཟེར་བའི་གི་གནས་སྟངས་འདི་ནཱ་གིས་ག་དེ་སྦེ་གཟིགས་ཅི་ག། དེ་ཅིག་འཆར་གཞི་ནང་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས་བཀའ་དྲིན་ཆེ་ལགས། གལ་སྲིད་འགྲོ་འགྲུལ་འབད་དགོ་པ་ཅིན་འདི་ང་བཅས་ར་གི་མི་ཚེ་ནང་ལུ་རྟག་པ་བརྟན་པ་མིན་འདུག་ཟེར་ཞུ་ནི། ད་ལྟོ་དེ་ཟེར་ལྟ་མ་མེདཔ་འགྱོཝ་མས་ཟེར་ཞུ་ནི། དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཐབས་ཇུས་གསརཔ་འདི་ཏེ་ཁོང་ལུ་གཞུང་པ་གི་སློབ་གྲྭ་ཅིག་སྦེ་བཙུགས་བྱིན་པ་ཅིན་འདི་གིས་ཁེ་ཕན་ཅིག་མི་འབྱུང་ག་ཟེར་ང་གིས་ ལགས། གཞུང་པ་གི་སློབ་གྲྭ་སྦེ་ར་འདུག་ལགས། ཨིན་ནི། ལགས། དེ་གི་ནང་ལུ་ཏེ་གལ་སྲིད་གཞུང་པ་གི་སློབ་གྲྭ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཟད་འགྲོ་ལུ་ཕངས་ཏེ་གིས་སྦེ་ཏེ་ང་བཅས་ཀྱི་ན་གཞོན་ཨ་ལོ་འདི་ཚུ་ལུ་ཡོན་ཏན་སྦྱང་ནི་གི་གོ་སྐབས་འདི་ཏེ་ཟད་འགྲོ་ག་དེ་སྦེ་བྱུང་རུང་མི་སློབ་འདི་ར་ལགས། ཏེ་རྒྱལ་ཁབ་ཀྱི་མདོ་དོན་འདི་ཨིན་པ་ལས་བརྟེན་ཏེ་ང་བཅས་ཀྱིས་ཟད་འགྲོ་འདི་གཏང་དགོཔ་ཁག་ཆེ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་ད་སྐོར་རྐྱབ་སྟེ་དེ་ཅིག་སྦེ་མཇུག་བསྡུ་ད་དྲི་བ་དྲི་ནི་གི་འདི་ལགས། འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ད་དུས་རབས་21པ་གི་ཤེས་ཡོན་སྦྱང་ནི་གི་དོན་ལུ་ད་ཡོདཔ་དང་མེདཔ་གི་ཁྱད་པར་ཅིག་ག་ཅི་གིས་ཚུདཔ་སྨོ་ཟེར་བ་ཅིན་ཏེ་ICT་གི་ཤེས་ཡོན་འདི་ཨིན་མས་ཟེར་ཞུ་ནི། ད་ང་བཅས་ར་གིས་འབད་བ་ཅིན་ICT་ལེབ་ཟེར་སློབ་གྲྭ་ཐེམ་ཐེ་ཁ་ལས་ཕར་བཙུགས་ཏེ་གིས་ཏེ་ཨིན་ཊར་ནེཊ་གི་ཞབས་ཏོག་འདི་ཕུལ་ཏེ་ཡོད་པས། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དུས་རབས་21པ་གི་ཤེས་ཡོན་སྦྱང་ནི་གི་དོན་ལུ་ཁས་བླངས་ག་ཅི་ར་ཡོད་ག་ཟེར་ཞུ་ནི་སྦེ། ལགས་ལགས། ད་ང་བཅས་ཀྱི་དེང་སང་གི་ལམ་ལུགས་དང་འཁྲིལ་འབདཝ་ད་ལུ་དེང་སང་གི་གནས་སྟངས་དང་འཁྲིལ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཟེར་ཞུ་ནི། ཨུ་ཚུགས་ཅིག་གི་རྒྱལ་ཁབ་ཅིག་ཨིན་ཟེར། ཏེ་ང་བཅས་ཡར་བལྟ་ཏེ་རྒྱལ་ཁབ་སྦོམ་རྒྱ་མི་མར་ལུ་བལྟ་རྒྱ་གར་སྦོམ་སྨོ་ཤིག་ལགས། དེ་གི་བར་ན་ལུ་གནས་སྐབས་ཅན་ཡུན་བརྟན་ཅན་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ལྟོ་དེང་སང་གི་ལམ་ལུགས་འདི་ལག་ལེན་འཐབ་དགོ་ཟེར་ཞུ་ནི། ང་བཅས་IT་གི་ཞབས་ཏོག་འདི་མ་ཚང་ཚངམ་སྦེ་སློབ་གྲྭ་ལུ་སྤྲོད་དགོཔ་ཁག་ཆེ། དེ་གི་ནང་དེ་ཉིད་ལས་སློབ་དཔོན་འདི་ཚུ་ལུ་ཏེ་ད་ལྟོ་ཡོད་པའི་གི་མཐུན་རྐྱེན་བ་ལྷགཔ་སྤྲོད་དེ་གིས་སྦེ་ཁོང་གི་ལྕོགས་གྲུབ་ཡར་སེང་བཏང་བ་གིས་མ་ཚད་ཁོང་ལུ་དགོ་པའི་ངེས་པར་དུ་དགོ་པའི་གི་ཀམ་པིའུ་ཊར་འདི་ཚུ་ཡང་ཨེཌ་ཝཱནསི་ཡོད་མི་གི་ཀམ་པིའུ་ཊར་ཚུ་སྤྲོད་དགོ། དེ་ལས་ཨིན་ཊར་ནེཊ་གི་ཞབས་ཏོག་འབད་རུང་དུས་ཡུན་24གི་རིང་ལུ་མ་ཚང་ཚངམ་སྦེ་སྤྲོད་ཞིནམ་ལས་ཏེ་ཨ་ལོ་འདི་ཚུ་ལྕོགས་གྲུབ་བཟོ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་རུང་འདི་གི་དུམ་གྲ་ཅིག་ད་ནཱ་གི་དྲི་བ་འདི་སྤྲོད་དགོ་སྤྲོད་དགོ་ཟེར་མི་འདི་གུ་ར་ཡར་སོ་ཡི་ལགས། ལན་འདི་སྤྲོད་དགོ་སྤྲོད་དགོ་ཟེར་མི་འདི་ར་ཡར་སོ་ཡི། དྲི་བ་འབད་བ་ཅིན་སྤྲོད་ནི་གི་འདི་ག་དེ་སྦེ་སྤྲོད་ནི་ཨིན་ན་ཁས་བླངས་ནང་ཚུད་དེ་ཡོད་ག་ཟེར་མི་ཅིག་ལགས། ཨ་ནི་ཅིག་ད་ང་བཅས་དྲི་བ་དང་ལན་འདི་ཐད་ཀར་དུ་ར་གསུང་བཀའ་དྲིན་བསྐྱང་ལགས། ང་བཅས་ཀྱི་དེང་སང་དུས་རབས་21པའི་གི་གནས་སྟངས་གུ་ལུ་གཞི་བཞག་ཞིནམ་ལས་ཏེ་IT་གི་ཕེ་སི་ལི་ཊི་འདི་100%ཀ་ཝ་རེཇ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ལགས། བཀའ་དྲིན་ཆེ་ལགས། མ་འོངས་པ་གི་མདོ་སྟོད་སློབ་ཕྲུག་ཚུ་ཨིན་མས་ལགས། གོ་སྐབས་སྤྲོད་ནི་ཟེར་མི་འདི་གིས་བཏུབ་པས་ལགས། ད་ཅི་མགུ་ཏོ་ཁ་གི་འགྲེལ་བཤད་དུམ་གྲ་ཅིག་གིས་སོངམ་ལས་བརྟེན་ཏེ་གིས་སྦེ་དྲི་བ་ལགས། མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས། ད་རིས་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་ལུ་བལྟ་བ་ཅིན་ཏེ་ང་བཅས་ར་སློབ་དཔོན་འདི་ཚུ་དགོངས་ཞུ་འབད་དེ་འགྱོ་བའི་གི་མཐོང་སྣང་འདི་ག་ར་གིས་མཇལ་དང་མཇལ་བཞིན་པ་ཨིན། ཏེ་ཨ་ལོ་འདི་ཚུ་ལུ་སེམས་ཕམ་སྦོམ་སྦེ་ར་བྱུང་དོ་ཟེར་ཞུ་ནི་ལགས། ཏེ་གལ་སྲིད་ཏེ་ནཱ་འབྲུག་ཕུན་སུམ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་ནཱ་ཤེས་རིག་བློན་པོ་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ནཱ་གིས་ཏེ་སློབ་དཔོན་འདི་ཚུ་ཏེ་དགོངས་ཞུ་འབད་ནི་ལས་བཀག་ཆ་ག་དེ་སྦེ་འབད་ནི་ཨིན་ན་དེ་གི་གྲ་སྒྲིག་ག་དེ་སྦེ་ཡོད་ག་ཟེར། ལགས་ལགས། ད་གལ་སྲིད་ཏེ་ང་གིས་ཤེས་རིག་ལས་ཁུངས་ཀྱི་འགོ་འཛིན་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་དེ་བ་དགའཝ་མིན་འདུག་ཟེར་ཞུ་ནི་ལགས། ད་ཤེས་རིག་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་མདོ་སྟོད་ངོ་མ་བཟོཝ་མས་ཟེར་ཞུ་ནི། རྒྱལ་ཁབ་འདི་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ཤེས་རིག་འདི་ལུ་གཙོ་བོ་བཏོན་ཏེ་གིས་སྦེ་མ་དངུལ་འབོར་ཆེ་ཏོག་ཏོ་ཕུལ། ཁོང་གི་མཐུན་རྐྱེན་མ་བཏུབ་བཏུབ་བཏུབ་སྦེ་ཕུལ། ཁོང་དེ་ལས་སློབ་དཔོན་འདི་ཚུ་གི་ལྕོགས་གྲུབ་ཡར་སེང་བཏང་སྟེ་སློབ་དཔོན་འདི་ཚུ་ལུ་རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཞུ་ནི། སློབ་དཔོན་འདི་ཚུ་སེམས་དགའ་བ་ཅིན་རྐྱངམ་ཅིག་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཡོན་ཏན་ལེགས་ཤོམ་ནང་ན་གི་སྙིང་པོ་འདི་ཐོབ་ཟེར་ཞུ་ནི། ནང་ན་གི་སྙིང་པོ་ཐོབ་ནི་གི་འགན་ཁུར་འདི་གཞུང་འཛིན་ཚོགས་པ་ལུ་ཕོགཔ་ཨིན་ཟེར་ཞུ་ནི། སློབ་དཔོན་འདི་ལུ་ཐོབ་ཐང་མ་བཏུབ་བཏུབ་སྦེ་ཕུལ། ཁོང་འདི་ཚུ་སེམས་དགའ་བཅུག། དེ་ལས་ཁོང་གི་བཟའ་ཚང་འདི་ཚུ་ཡང་དགའ་ཏོག་ཏོ་སྦེ་ཁོང་གི་སྡོད་ཁྱིམ་འདི་ཚུ་ཡང་ཏེ་གཙང་སྦྲ་དང་ལྡནམ་སྦེ་དེ་ལས་དེ་མ་ཚད་ཏེ་ཁོང་གི་ལྕོགས་གྲུབ་ཡར་སེང་གི་གོ་སྐབས་འདི་ཚུ་ཡང་ཡང་ལས་ཡང་དུ་ཕུལ། ཏེ་སློབ་དཔོན་མ་ལང་པའི་གི་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་གློག་རིག་ཀམ་པིའུ་ཊར་གྱི་ཐོག་ལས་ཛུམ་མིང་འབད་རུང་མི་ཊིང་གི་ཨེཔསི་འབད་རུང་འདི་ལག་ལེན་འཐབ་ཞིནམ་ལས་སློབ་ཕྲུག་འདི་ཚུ་ལུ་དེ་སྦེ་བསྟན་པའི་གི་ཚུལ་ཕྱི་རྒྱལ་ཁབ་ཡར་རྒྱས་འགྱོ་བའི་གི་རྒྱལ་ཁབ་ཚུ་ནང་ལུ་མཇལ་ཡི་ཟེར་ཞུ་ནི། ཨ་ནི་བཟུམ་གྱི་ལམ་ལུགས་ཚུ་ད་ཐད་ཀར་དུ་ར་གསུང་གནང་བཏུབ་ག་ལགས། ང་བཅས་ག་ཅི་སྦེ་ཟེར་བ་ཅིན་དྲི་བ་གཞན་མི་དྲི་མི་འདུག། ཨ་ནི་སྦེ་འབད་ནི་འདི་གིས། ལགས། ལགས། བཀའ་དྲིན་ཆེ་ལགས། གཞན་མི། ལགས། འབྲུག་མཐུན་སྒྲིལ་ཚོགས་པ་ལུ་ལགས། དྲི་བ་དང་ལན་འདི་ཚུ་ཚིག་གཅིག་ཐད་ཀར་དུ་སྦེ་གསུང་བཀའ་དྲིན་བསྐྱང་གནང་ལགས། ལགས་ལགས། ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ད་མི་སེར་གྱི་དགོས་མཁོ་དང་འཁྲིལ་ཏེ་གིས་སྦེ་ཏེ་ད་སྤྱི་འོག་རེ་རེ་ནང་ལུ་འོས་འབབ་དང་ལྡནམ་ཅིག་ཡོད་པ་ཅིན་ང་བཅས་ར་ཨ་ལོ་གཅེས་སྐྱོང་ལྟེ་བ་ECCD་འདི་ཚུ་འགོ་བཙུགས་ནི་གི་ཡང་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ཏེ་ད་འབྲུག་མཐུན་སྒྲིལ་ཚོགས་པ་གི་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་འདི་ལུ་རྒྱབ་སྐྱོར་ཡོད་ག་མེད་ག་ཅིག་དང་དེ་བཟུམ་སྦེ་གི་ང་བཅས་ར་གི་རྒེད་འོག་ནང་ལུ་རི་འཛིན་པོ་སྤྱི་འོག་གི་ཏེ་ སློབ་གྲྭ་ཆུང་བ་འདི་བདམས་ཏེ་ཡོད་མི་འདི་ཏེ་ལོག་སྟེ་སྒོ་ཕྱེ་ནི་གི་གོ་སྐབས་ཅིག་འདུག་ག་ཟེར། དེ་དང་འདྲཝ་སྦེ་ཆོས་འཁོར་གླིང་སྤྱི་འོག་གི་སློབ་གྲྭ་ཆུང་བ་འདི་ནང་ལུ་ཏེ་ད་སློབ་ཕྲུག་མ་ལང་པའི་གི་སློབ་ཕྲུག་ཉུང་ཤོས་ཡོད་པའི་གི་ཏེ་ད་སློབ་གྲྭ་ཅིག་ཨིན་ཟེར། ང་བཅས་ར་འདི་ནང་ལུ་སློབ་ཕྲུག་གྱངས་ཁ་ཡར་སེང་འདི་ནི་གི་ལས་ཡར་སེང་བསྐྱེད་ནི་གི་དོན་ལས་ཏེ་ད་ཐབས་ཤེས་འདི་ཚུ་ག་ཅི་ར་བཏོན་དགོཔ་འདུག་ག་ཟེར་མི་ཅིག། ལགས། ཨ་ལུ་གཅེས་སྐྱོང་ལྟེ་བ་གི་འདི་ལན་མ་གསུང་རུང་བཏུབ་པས། ད་སློབ་གྲྭ་དང་གཙོ་བོ་ར་སློབ་གྲྭ་འདི་གུ་ར་གསུང་ག་ར་ཡང་སློབ་གྲྭ་དང་ཤེས་ཡོན། ལགས་ལགས། ད་ང་བཅས་ཀྱི་ནད་ལྟ་དང་འཁྲིལ་མི་རློབས་དང་འཁྲིལ་སྦེ་འབདཝ་ད་ལུ་ཏེ་ཐོབ་ངེས་ཏིག་ཡོད་པ་ཅིན་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་ཟེར། གལ་སྲིད་ཐོབ་ངེས་ཏིག་མེད་དེ་འབད་རུང་ཐབས་ཤེས་སྒྲིག་སྟེ་གིས་སྦེ་ཐོབ་ག་དེ་སྦེ་བཟོ་ནི་གི་འདི་གཞུང་འཛིན་ཚོགས་པ་ལུ་ཕོགཔ་ཨིན་ཟེར་ཞུ་ནི། མ་འགྲིགཔ་ག་ཏེ་ལུ་ཡོདཔ་ཨིན་ན་འགྲིགཔ་ག་དེ་སྦེ་འབད་ནི་ཨིན་ན་ཏེ་བསྐྱར་ཞིབ་འབད་ཞིནམ་ལས་ཞིབ་འཚོལ་ལེགས་ཤོམ་སྦེ་འབད་ཞིནམ་ལས་ཏེ་ག་ར་ལུ་མཐུན་རྐྱེན་འདི་ཐོབ་སྟེ་ཁེ་ཕན་སྦོམ་ཡོདཔ་བཟོ་ནི་གི་འདི་ཏེ་གཞུང་འཛིན་ཚོགས་པ་ལུ་ཕོགཔ་ཨིན། ཏེ་ང་བཅས་ཀྱི་ཁ་ཐུག་ལས་སློབ་གྲྭ་འདི་ཚུ་སློབ་རིམ་ཡར་སེང་འབད་ནི་དང་ཏེ་ལྕོགས་གྲུབ་ཡར་སེང་འབད་ནི་གི་དང་ECCDགི་ཐད་ཁར་འབད་དེ་འབད་ཅི་རུང་ང་བཅས་འབྲུག་ཕུན་སུམ་ཚོགས་པ་གིས་བརྒྱ་ཆ་ལས་བརྒྱ་ཆ་ཀོ་ཝ་རེཇ་འབད་ནི་གི་ཁྱབ་ཚད་འདི་མ་ལང་ལངམ་སྦེ་དམིགས་གཏད་འདི་དེ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་མཐའ་ཟུར་ཡོད་རུང་ཡོད་ཟེར་ང་བཅས་ངང་ལམ་འདེམས་ཁོངས་རྐྱངམ་ཅིག་མེན། ག་ཏེ་ར་འབད་རུང་ཤེས་ཡོན་འདི་ལགས། ག་དེ་དྲག་དྲག་རྒྱ་སྐྱེད་བཏང་ཞིནམ་ལས་ལྕོགས་གྲུབ་ཡོདཔ་བཟོ་ནི་གི་ལགས། འགན་ཁུར་འབག་ནི་འདི་ཁས་བླངས་གནང་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་དེ་ཅིག་སྦེ་མཇུག་བསྡུ་སྟེ་དེ་འབདཝ་ལས་བརྟེན་ཏེ་གིས་སྦེ་ད་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་གི་ཚོགས་པའི་ངོ་ཚབ་ལུ་ང་བཅས་དྲི་བ་གདམ་ཁ་གི་ཟེར་རུང་ད་ག་ར་ཅོ་རུང་གདམ་ཁ་རྐྱབ་དགོཔ་འདི་ཨང་གྲངས་ལྔ་པ་འདི་ར་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨང་གྲངས་ལྔ་པ་འདི་གདམ་ཁ་ཕུལ་གེ་ཟེར་ཞུ་ནི། ཨང་གྲངས་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ཟེར་མས་ལགས། ཕྱིའི་མ་རྩ་གཞི་བཙུགས་FDIལགས། ལགས་སོ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཕྱིའི་མ་རྩ་གཞི་བཙུགས་འདི་བཙུགས་མི་མི་ངོམ་འབད་རུང་ཏེ་ད་ལྟོ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཕྱི་ཁ་ལས་བཙུགས་ནི་ཟེར་འོང་མི་འདི་འཆར་གཞི་བརྩམས་ཏེ་སྦེ་ནཱ་ལུ་གནང་བ་ཞུ་མི་ཡང་ལེ་ཤ་འདུག་མ་པ། དེ་འབདཝ་ད་ལུ་ད་ལྟོ་ང་བཅས་ར་ཧོ་ཊེལ་ཟ་ཁང་ཚུ་དང་ཨ་ནི་ལྟ་བཤལ་ཨ་ནི་ཚུ་ནང་ལས་བརྒལ་བཙུགས་མ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཀྱི་ཕྱིའི་མ་རྩ་གཞི་བཙུགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་ར་འབད་རུང་ཏེ་མར་ཉམས་འགྱོ་སྟེ་འདུག། དེ་མ་ཚད་ཤེས་རིག་དང་ཨ་ནི་ཚུ་གི་ལས་མར་ཉམས་ཏེ་འདུག། ཏེ་ཨ་ནི་ཚུ་ཏེ་ཕྱིའི་མ་རྩ་གི་ཐོག་ལས་སྦེ་གཞི་བཙུགས་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འབད་རུང་ཏེ་གོང་འཕེལ་འབད་རུང་འགྱོ་ནི་གི་འོས་འབབ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ནཱ་ལུ་ད་ལྟོ་སྐབས་ཅིག་ཏེ་གནམ་མེད་ས་མེད་བཙུགས་ནི་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཁ་ཐུག་ལས་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་ག་དེ་དྲག་དྲག་ཕྱིའི་མ་རྩ་གཞི་བཙུགས་བཙུགས་ནི་གི་ཏེ་གོ་སྐབས་འདི་དེ་མ་ཚད་ཁས་བླངས་གསལ་བསྒྲགས་ནང་ཡང་གསལ་རེ་རེ་སྦེ་འཁོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ཕྱིའི་མ་རྩ་ཚུ་མངམ་ར་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཤེས་རིག་ཏེ་འདི་བཟུམ་སྦེ་ཅིག་འདི་ཤེས་རིག་ནང་ལུ་གཙུག་ལག་ཤེས་ཡོན་ཀོ་ལེཇ་ཡུ་ནི་ཝར་སི་ཊི་ཨ་ནི་ཚུ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་མིན་འདུག་ལགས། ཏེ་ཕྱིའི་མ་རྩ་གི་ཐོག་ལས་སྦེ་ཏེ་ཨ་ནི་གཙུག་ལག་ཤེས་ཡོན་སྦྱང་ནི་གི་གོ་སྐབས་མིན་འདུག་ལགས། ང་བཅས་འབྲུག་རྒྱལ་ཁབ་ཨ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ར་གསོ་བ་གི་ནང་ཡང་ཏེ་ནང་ན་ད་ཌོག་ཊར་གྱི་མཁས་མཆོག་སི་པེ་ཤ་ལིསཊ་སླབ་མི་ཨ་ནི་ཚུ་ཏེ་གནམ་མེད་ས་མེད་ཁག་ཆེ་སྦེ་མཇལ་མས་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་དེ་ཡང་མེད། ཏེ་ནཱ་ལས་ཕར་ང་བཅས་ར་ཡུ་ནི་ཝར་སི་ཊི་ཀོ་ལེཇ་འདི་རེ་རེ་གཉིས་གཉིས་འདུག། ཡུ་ནི་ཝར་སི་ཊི་གསོ་བ་གི་ཡུ་ནི་ཝར་སི་ཊི་ཨ་ནི་ཚུ་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་གི་མི་སེར་ཚུ་གིས་ཏེ་བཙུགས་ནི་གི་མ་རྩ་ཡང་མིན་འདུག། ལྷག་པར་དུ་ཏེ་མི་ཡང་དང་འདོད་བསྐྱེད་མི་གནམ་མེད་ས་མེད་ཅིག་མིན་འདུག། དེ་གིས་གནམ་མེད་ས་མེད་ཏེ་འོང་འབབ་ཅིག་ཡང་བཟོ་མ་ཚུགས་པའི་གི་གནས་སྟངས་བཟུམ་ཅིག་སྦེ་འབདཝ་ལས་བརྟེན་ཏེ་སྦེ་ཏེ་ཕྱིའི་མ་རྩ་གཞི་བཙུགས་བཙུགས་དགོཔ་འདི་ གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་འབད་ནི་འདི་གིས་ར་ཏེ་བྷུ་ཊཱན་རྟེན་འབྲེལ་པ་ཊི་གི་ཁ་ཐུག་ལས་ཏེ་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དང་པ་གསལ་བཤད་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི། ད་གཉིས་པ་ང་ར་དྲི་བ་དྲིས་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། གཅིག་འདི་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ནང་ལུ་ག་ཅི་འདུག་ཟེར་བ་ཅིན་FDI་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་བསྐྱར་ཞིབ་དང་བསྐྱར་བཟོ་འབད་ནི་ཨིན་ཟེར་དེ་སྦེ་འདུག་ལགས། ཨ་ནི་འབདཝ་ད་ད་ལྟོ་ཡོད་པའི་སྲིད་བྱུས་འདི་གུ་སྟབས་མ་བདེཝ་ཅིག་ག་ཅི་གཟིགསཔ་ལགས། ལགས་སོ་ལགས། ཏེ་ཕྱིའི་མ་རྩ་གཞི་བཙུགས་འབདཝ་ད་ལུ་ཏེ་འཇམ་ཏོང་ཏོ་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ནང་ན་གི་བཅའ་ཁྲིམས་དང་བཅའ་ཡིག་དེ་ལས་ཏེ་ལེ་ཤ་བལྟ་དགོཔ་བཅའ་དགོཔ་འདུག་ལགས། ཏེ་ཨིནམ་ར་འདྲཝ་སྦེ་ཏེ་ད་ལྟོ་ཕར་ལས་ཏེ་གནང་བ་འདི་ཞུ་ཚརཝ་ཅིག་ནཱ་ལུ་འགོ་བཙུགས་ནི་གི་ཨ་ནི་ཅིག་མིན་འདུག་ལགས། ཏེ་ཡུན་བརྟན་གྱི་དོན་ལས་ག་དེམ་ཅིག་བཞག་དགོཔ་ཨིན་ན། ཡུན་བརྟན་གྱི་དོན་ལས་ག་དེ་སྦེ་ཏེ་གོང་འཕེལ་འགྱོ་ནི་ཨིན་ན། འདི་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཕན་ཐོགས་ནི་ཨིན་ན། ད་ཨ་ནི་ཚུ་ག་ར་རིམ་པ་བཞིན་དུ་སྦེ་བལྟ་དགོ་པས་ལགས། རེ་རེ་སྦེ་བལྟ་དགོ་པས་ལགས། ཁོང་གི་ཐབས་དང་གནས་སྐབས་ཚུ་ག་དེ་སྦེ་ཡོདཔ་ཨིན་ན་ག་ར་བལྟ་དགོ་པས་ལགས། ད་ལྟོ་གི་སྲིད་བྱུས་འདི་ནང་ཨ་ནི་མེདཔ་ཨིན་ན་ལགས། ད་ཨ་ནི་ཚུ་བལྟ་ནི་གི་འདི་ད་ལྟོ་མ་པ་བལྟ་ནི་འདི་བལྟ་མི་འདི་འབདཝ་ད་ལུ་ཏེ་གནམ་མེད་ས་མེད་གཙུག་ལག་མ་འདྲཝ་མ་འདྲཝ་ནང་ལས་ཕར་བལྟཝ་ད་ལུ་འདི་དགོཔ་ལས་བརྟེན་ཏེ་སྦེ་ཏེ་ཨ་ནི་ཚུ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ཕྱིའི་མ་རྩ་གཞི་བཙུགས་འབད་ནི་ཟེར་སྒང་ལས་ཏེ་མི་གཅིག་ནང་འོང་ནི་མེན་པས་ཟེར་ཞུ་ནི་སྦེ། སྲིད་བྱུས་བཙུགས་ཏེ་གིས་སྦེ་མ་རྩ་དང་གཅིག་ཁར་ལུ་སྲིད་བྱུས་ད་ང་བཅས་ར་དེ་ནང་ལུ་གནས་སྐབས་ག་དེ་སྦེ་ཡོདཔ་ཨིན་ན། ཐབས་དང་གནས་སྐབས་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་གུ་གཙོ་བོ་སྟོན་དགོ་པས་ཟེར་ཞུ་ནི། མ་རྩ་ཕྱི་ཁ་ལས་གཞི་བཙུགས་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ཀྱི་ཁྲིམས་དང་གནས་སྟངས་ཚུ་ལུ་མ་བལྟ་བར་ཞིནམ་ལས་མགྱོགས་པ་མགྱོགས་པ་འཇམ་ཏོང་ཏོ་སྦེ་གོ་སྐབས་ཕུལ་ནི་འདི་མ་འོངས་པའི་ནང་ལུ་ཕུགས་བརྟན་ཏོག་ཏོ་གི་གོ་སྐབས་ཅིག་སྦེ་མཐོང་ཟེར་མས་ག་ལགས། ཏེ་ང་བཅས་ཀྱི་ལྟ་བ་དང་གཞི་རྩ་ཟེར་རུང་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ལྟ་བ་དང་གཞི་རྩ་ཟེར་རུང་ཏེ་གཅིག་འདི་ཨ་ནི་སྲིད་བྱུས་དང་ཏེ་བཅའ་ཁྲིམས་དང་བཅའ་ཡིག་ཚུ་སྟབས་མ་བདེཝ་ཡོད་མི་འདི་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ནད་གཞི་ཟེར་བཞག་སྟེ་ཡོད་ལགས། ད་ཨ་ནི་ནད་གཞི་འདི་ཨིན་ཅི་མིན་ཅི་སེལ་དགོ་ལགས། ད་ཨ་ནི་ཚུ་ནད་གཞི་ཚུ་ཧིང་སངས་ས་སྦེ་སེལ་ཚུགས་པ་ཅིན་དེ་ལས་བཅའ་ཁྲིམས་དང་བཅའ་ཡིག་ཚུ་ཡང་ལེགས་ཤོམ་སྦེ་ཧིང་སངས་ས་མི་སེར་ཚུ་ལུ་གོ་སྐབས་འདི་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཕུལ་ཚུགས་པ་ཅིན་ཏེ་འདི་སྲིད་བྱུས་ཀྱི་ཚུ་བསྒྱུར་བཅོས་འབད་དེ་སྦེ་ཏེ་མགྱོགས་པ་འབད་ཚུགས་པ་ཅིན་ཏེ་ཕྱི་ཁ་གི་མ་རྩ་གཞི་བཙུགས་འབད་རུང་འདྲ། ཏེ་ང་བཅས་ནང་ན་གི་བཙུགས་ནི་གི་ཕྱག་ལཱ་གནང་མི་ཚུ་འབད་རུང་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་ཟེར་ཞུ་ནི་ལགས། ལགས། ད་ནཱ་གིས་ནད་གཞི་ཅིག་གསུངས་གནང་དེ་ལགས། FDI གི་ཕྱིའི་མ་རྩ་གཞི་བཙུགས་ཀྱི་དེ་ནང་ལུ་ནད་གཞི་འདི་ག་ཅི་ཨིན་ན་ད་ལྟོ་ཡང་བརྟན་ཏོག་ཏོ་སྦེ་བདའ་མ་ཟུན་ལགས། ལགས། ད་ད་ཅི་ཞུ་དོ་བཟུམ་ཨིན་ལགས། གཅིག་འདི་ཏེ་ཕྱིའི་མ་རྩ་གཞི་བཙུགས་འབད་མི་ཚུ་གནམ་མེད་ས་མེད་ལེ་ཤ་མི་འོང་མས། ཏེ་ནང་ན་འོང་མི་སྒང་ལས་ཏེ་འོང་ནི་ཟེར་བཙུགས་ནི་ཟེར་སླབ་སྦེ་འོང་མི་སྒང་ལས་ཏེ་མངམ་ར་ཏེ་ང་བཅས་ར་ནཱ་སྲིད་བྱུས་དང་ཨ་ནི་ཚུ་གི་སྟབས་མ་བདེ་ཟེར་ཁག་ཁ། ག་ཅི་གི་སྲིད་བྱུས་ལས་བརྟེན་ཏེ་ཨིན་ན། ད་རུང་སྲིད་བྱུས་སྟབས་མ་བདེ་ཁག་ཁ་ཟེརཝ་ད་ཨ་ཙི་ཅིག་གོ་ཐོབ་ནི་མས་ལགས། དཔེ་འབད་བ་ཅིན་ནངས་པ་ཅིག་བཞུགསཔ་ད་ལུ་ཁོང་ར་ནངས་པ་བཞུགསཔ་ད་ལུ་ཏེ་ལྷན་ཁག་གཅིག་ལས་གཅིག་འགྱོ་གཉིས་འགྱོ་གསུམ་འགྱོ་དེ་ལས་ཏེ་ཟླཝ་ཟླཝ་ཟླཝ་ལས་དེ་ལས་ཏེ་ལ་ལུ་ཅིག་ཏེ་ཨ་ནི་བཟུམ་སྦེ་ལས་འགུལ་དང་ཨ་ནི་ཚུ་བཙུགས་ནི་གི་དོན་ལས་ཏེ་ནངས་པ་སྤྲོད་ནི་གི་ར་ཏེ་ལོ་གསུམ་གསུམ་བཞི་བཞི་དེ་ཅིག་འགོརཝ་མས་པ་ལགས། ལགས། ད་ཨ་ནི་འགོར་བའི་སྒང་ལས་ཏེ་བཙུགས་ནི་གི་ད་ས་གོ་ར་མིན་འདུག་ལགས། ཨ་ནི་ཚུ་ཏེ་སྲིད་བྱུས་ལུ་མ་བཏུབ་པའི་གི་ཨིན་ཟེར་ཞུ་ནི་ལགས། ལགས། ཅིག་ཁག་ཆེ་ཏོག་ཏོ་ཅིག་འདི་ཕྱི་ཁ་ལས་མ་རྩ་འདི་བཙུགས་པའི་སྒང་ལས་ཁེབ་སང་འདི་རོགས་ལུ་སྤྲོད་དགོ་པས་ལགས། མ་རྩ་དང་བསྟུན་པའི་གི་ཁེབ་སང་འདི་སྤྲོད་དགོ་པས། ཨ་ནི་སྦེ་འབདཝ་ད་ལུ་མཐའ་མའི་མཐའ་མཇུག་ལྷོདཔ་ད་ལུ་ལཱ་འབད་སའི་ས་གོ་ཅིག་ནང་ལུ་ཁེབ་སང་འདི་ཅིག་ནང་ལུ་འགྱོ་དགོ་པས་མི་འགྱོ་ག་ལགས། མ་པ་ཁེབ་སང་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ར་ཨིན་ཟེར་ཞུ་ནི། ཏེ་འདི་བཟུམ་སྦེ་ཏེ་ང་བཅས་ར་ན་གཞོན་ཚུ་ཡང་གཡོག་ཐོབ་ནི་གི་གོ་སྐབས་དང་ཨ་ནི་ཚུ་ཡང་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཏེ་འདི་གིས་འདི་ཕན་ཐོགས་འབྲུག་རྒྱལ་ཁབ་ནང་ལུ་འདི་ཕན་ཐོགས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་གོ་སྐབས་འདི་དེ་ཅིག་སྦེ་ཞུ་ཚར་ཡི། ནང་འཁོད་གྲོས་བསྡུར་གྱི་གོ་སྐབས་འདི་ཕུལ་གེ་ལགས། ལགས། འབྲུག་མཐུན་སྒྲིལ་ཚོགས་པ་ལུ་ལགས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ཐད་ཁར་སོངམ་ད་ལུ་ཏེ་སྲིད་བྱུས་འདི་ཚུ་བསྐྱར་ཞིབ་ལེགས་བཅོས་འབད་དེ་གིས་སྦེ་ཏེ་ད་ མི་སེར་ལུ་ཏེ་ཐད་ཀར་དུ་ཕན་ཐོགས་ཚུགས་པའི་གི་འཆར་གཞི་ཅིག་བརྩམས་སོང་ཟེར་མནོཝ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ངང་ལམ་གྱི་ས་གོ་བཟུམ་ཅིག་ནང་འབད་བ་ཅིན་ཏེ་ད་ནཱ་གི་བཞུགས་ས་གི་ས་གོ་ནོར་བུ་སྒང་གི་ས་གོ་ནང་བཟུམ་ཅིག་འབད་བ་ཅིན་ཛམ་བྷ་ལ་ཨོམ་སྡེ་ཚན་ཟེར་མི་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར། ཏེ་ཁོང་འདི་ཚུ་གིས་ཏེ་ད་ལྷན་རྒྱས་སེམས་ཤུགས་བསྐྱེད་དེ་གིས་སྦེ་ལཱ་འབད་ཚུགས་ནི་གི་དོན་ལས་ད་ཏེ་ཁོང་གིས་ཏེ་ད་ཨོམ་གྱི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་གོ་སྐབས་བཟང་པོ་བཟོ་ནི་གི་དོན་ལས་ཕྱི་མ་རྩ་གཞི་བཙུགས་ཀྱི་ཏེ་ད་འབད་དེ་གིས་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་འབད་དགོ་པའི་གི་ལམ་ཅིག་ཡོད་ག་ཟེར། ཏེ་འདི་གི་ནཱ་བུ་གི་ཏེ་འཆར་གཞི་ནང་ཚུད་དེ་ཡོད་ག་ཟེར་ཞུ་ནི་ལགས། ལགས། ཏེ་ཕྱི་མ་རྩ་གཞི་བཙུགས་ཟེར་འབད་བའི་སྒང་ལས་ལས་འགུལ་ཆམ་ཆིམ་ཆུང་ཀུ་ཚུ་གི་དོན་ལས་མེན་ཟེར་ཞུ་ནི་ལགས། གནམ་མེད་ས་མེད་མ་དངུལ་ལས་བཅད་པ་ཅིན་ཐེར་འབུམ་ཐེར་འབུམ་སྦེ་འགྱོ་མི་གི་ཨ་ནི་ཚུ་ཨིན་ཟེར། ད་ནཱ་གིས་གསུང་མི་འདི་ང་བལྟ་བ་ཅིན་ཨོམ་བཙོང་ནི་གི་ལས་འགུལ་ཆུང་ཀུ་ཅིག་ཨིན་མས་ལགས། ད་ཨ་ནི་འདི་ཕྱི་མ་རྩ་གཞི་བཙུགས་ནང་ལུ་ཏེ་འགྱོ་དགོཔ་ཟེར་ར་མེད་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ང་ར་ཁ་ཐུག་ལས་འབད་བ་ཅིན་ང་བཅས་ར་ནང་ན་ངང་ལམ་གྱི་ནང་འཁོད་ནང་བཙོང་མ་ཚུགསཔ་འདྲཝ་འབད་བ་ཅིན་ཏེ་ང་བཅས་ཀྱི་ཉེ་འདབས་ཀྱི་ལགས། བཀའ་དྲིན་ཆེ་ལགས། ཨ་ནི་ད་ནང་ལུ་ད་ཕྱི་མ་རྩ་གི་གཞི་བཙུགས་ཀྱི་འོས་འབབ་མེད་ཟེར་མི་འདི་གི་ལན་འདི་བཏུབ་སྦེ་དེ་སྦེ་མཐོངམ་ཨིན་པས་ལགས། ལགས། འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ད་ཅི་ཡང་ཞུ་ཡི་པ་ལགས། ཨ་ནི་དྲི་བ་འདི་ད་རུང་ལོག་སྟེ་གོ་སྐབས་ཐོབ་ཅི་ཟེར་ཞུ་ནི། བཀའ་དྲིན་ཆེ་ལགས། ད་ང་བཅས་འབྲུག་རྒྱལ་ཁབ་འདི་ལོ་རིམ་ཆད་མེད་པར་ཏེ་ཕྱི་རྒྱལ་ཁབ་ཀྱི་བུ་ལོན་དང་ནང་ན་ཡོད་པའི་གི་མ་བཙུགས་ཏེ་ང་བཅས་ཀྱི་བེངཀ་ཚུ་ནང་ལས་ལོན་འདི་ཏེ་འབད་བ་ཅིན་འདི་ནམ་ཡང་ཏེ་བུ་ལོན་བཏབ་ཚུགས་པའི་གི་རྣམ་ཅིག་མི་མཐོང་ནི་མས་ཟེར། ད་ཕྱི་མ་རྩ་གཞི་བཙུགས་འདི་བཙུགས་ནི་གི་འཆར་གཞི་ང་བཅས་ངང་ལམ་འདེམས་ཁོངས་འབད་བ་ཅིན་ལས་འགུལ་ག་བཟུམ་ཅིག་ལུ་ག་བཟུམ་ཅིག་འདི་ནཱ་འབྲུག་རྒྱལ་ཁབ་ནང་ལུ་འབག་འོང་པ་ཅིན་ང་བཅས་ཀྱི་ཀ་ཆེན་བཞི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་དང་བསྣོལ་ཏེ་གིས་སྦེ་ཏེ་ནཱ་གིས་འབད་བ་ཅིན་ནཱ་རྟེན་འབྲེལ་ཚོགས་པ་གིས་ག་བཟུམ་ཅིག་བཙུགས་པ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་བསྟུན་པའི་གི་ལས་འགུལ་ཅིག་བཙུགས་ཚུགས་ནི་གི་རེ་བ་ཡོད་ག། དེའི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས། ཏེ་ངང་ལམ་གྱི་ས་གོ་ནང་ལུ་མ་པ་ད་ལྟོ་གནས་སྟངས་ལུ་བལྟ་བ་ཅིན་ཏེ་མ་གི་ས་གནས་དང་འཁྲིལ་ཏེ་ཨ་ནི་བཟུམ་འབདཝ་ད་ལུ་ཏེ་མི་རློབས་དང་འཁྲིལ་ཏེ་འབདཝ་ད་ཏེ་ཕྱི་མ་རྩ་གཞི་བཙུགས་འབད་དགོཔ་གི་ས་གོ་ཡང་གནམ་མེད་ས་མེད་སྦོམ་སྦེ་འདི་མ་མཐོང་ཟེར་ཞུ་ནི་ལགས། ཏེ་ང་བཅས་ར་ནང་འཁོད་ཀྱི་ལས་འགུལ་དང་ཨ་ནི་ཚུ་བཙུགས་ནི་གི་ས་གོ་འདི་ག་དེ་འབད་རུང་ཏེ་ཕྱི་མ་རྩ་སྦོམ་སྦེ་བཙུགས་ནི་གི་ས་གོ་སྦོམ་སྦེ་མ་མཐོང་ཟེར་ཞུ་ནི། ཏེ་ཨིན་དེ་འབད་རུང་ར་ཏེ་ཆུང་ཀུ་ལས་རིམ་ཆུང་ཀུ་ཨིནམ་འདྲཝ་འབད་བ་ཅིན་ཏེ་ང་བཅས་མར་ལུ་ཏེ་གཙོ་བོ་ར་ཏེ་མ་གི་ཚོང་འབྲེལ་འཐབ་ས་གི་ས་གོ་ཚོང་འབྲེལ་འཐབ་ས་གི་ས་གོ། ལགས་བཀའ་དྲིན་ཆེ་ལགས། ད་ཚོང་འབྲེལ་འཐབ་ས་གི་ས་གོ་ནང་ལུ་འདི་ཕྱི་མ་རྩ་གཞི་བཙུགས་ཀྱི་འདི་ཏེ་དུམ་གྲ་ཅིག་གནད་དོན་ལས་བརྒལ་བ་བཟུམ་སྦེ་མཐོང་ཡི། དེ་འབདཝ་ལས་བརྟེན་ཏེ་གིས་སྦེ་དྲི་བ་འདྲི་ནི་འདི་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། དྲི་བ་བཅུད་བསྡུ་འདི་བཀའ་དྲིན་བསྐྱང་གནང་། ལན་ནི་ཐད་ཀར་དུ་གསུང་བཀའ་དྲིན་བསྐྱང་གནང་། ལགས། ད་ཕྱི་མ་རྩ་གཞི་བཙུགས་ཟེརཝ་ད་ལུ་ཏེ་ང་བཅས་ཨིན་ཅི་མིན་ཅི་ཏེ་ཕྱི་མ་རྩ་གཞི་བཙུགས་འབད་མི་འདི་ར་དགོ་པས་ག་ཟེར། ང་བཅས་རའི་འབྲུག་རྒྱལ་ཁབ་འདི་ལྕོགས་གྲུབ་མེདཔ་ཨིན་ན་ཟེར་ལགས། ཏེ་ཕྱི་མ་རྩ་ཟེར་བའི་སྒང་ལས་ཏེ་ང་བཅས་ར་ཐོན་ཁུངས་ག་ཅི་ར་འབད་དེ་འབད་ཞུ་ཡང་ཏེ་འོང་འབབ་འདི་ག་ར་ཕྱི་ཁར་འགྱོ་ནི་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་ནང་འཁོད་ནང་ལུ་ཏེ་ང་བཅས་རའི་འབྲུག་པའི་གི་སྒེར་སྡེ་འདི་ཚུ་ཡར་རྒྱས་བཏང་པ་ཅིན་ག་དེ་སྦེ་འཚམ་ག་ཟེར་དྲི་བ་འདི་འདི་ཨིན་ཟེར་ཞུ་ནི། ལགས། ཏེ་འབད་ཚུགས་པ་ཅིན་ཏེ་ང་བཅས་ར་ནང་འཁོད་ཀྱི་མི་འདི་ལུ་ར་གོ་སྐབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཕུལ་ཡང་ཕུལ་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་ནང་འཁོད་ཀྱི་ནང་ལས་ལྕོགས་གྲུབ་ཡོདཔ་འདྲཝ་འབད་བ་ཅིན་ཏེ་ང་བཅས་ར་འགོ་བཙུགས་ལས་འགུལ་ཚུ་ག་ཅི་ར་འགོ་བཙུགས་ཏེ་འབད་རུང་མ་དངུལ་ཕྱི་ཁར་འགྱོ་དགོཔ་ག་ནི་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ནང་འཁོད་ཀྱི་མི་འདི་ལུ་ར་གོ་སྐབས་འདི་གཙོ་རིམ་སྒྲིག་སྟེ་སྦེ་ར་ནང་འཁོད་ཀྱི་མི་ཚུ་ལུ་ལྕོགས་གྲུབ་ཡོད་པ་ཅིན་ཏེ་སྤྲོད་དགོ་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་ཏེ་ནང་ན་གི་དགོཔ་འདི་ངེས་ཏིག་ཡོད། དེ་འབདཝ་ད་ལུ་བཙུགས་མི་མེདཔ་འདྲཝ་འབད་བ་ཅིན་ཕྱི་མ་རྩ་གཞི་བཙུགས་ཀྱི་ཐོག་ལས་སྦེ་བཙུགས་དགོཔ་འདི་ཁག་ཆེ། ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཕན་ཐོགས་ནི་མས། གཞུང་གཡོག་ཨ་ལུ་ཚུ་གཡོག་ཐོབ་ནི་མས། ཏེ་འོང་འབབ་ཐོབ་ནི་མས། ད་ཨ་ནི་འབདཝ་ད་ལུ་ཏེ་ཕྱི་མ་རྩ་གཞི་བཙུགས་དགོཔ་འདི་ཡང་བལྟ་སྟེ་སྦེ་བཙུགས་དགོཔ་འདི་ཁག་ཆེ་ཟེར་ཞུ་ནི། ལགས་ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས། དྲི་བ་ཐད་ཀར་དུ་གསུང་གནང་། ཕྱི་FDI བཙུགསཔ་ད་ནཱ་གི་སྟབས་མ་བདེཝ་ཁྲིམས་དང་ལམ་ལུགས་ཨིན་མས་ཟེར་གསུངས་ཏེ། ད་ཨ་ནི་སྦེ་འབདཝ་ད་ང་བཅས་ར་འཛམ་གླིང་ཚོང་སྤྱི་ཚོགས་World Trade Organization གི་འཐུས་མི་ཅིག་འབད་བ་ཅིན་ཏེ་འདི་གིས་FDI ལུ་ག་དེ་སྦེ་ཕན་ག་མི་ཕན་ག་ཟེར་མི་གི་དྲི་བ་ཨིན། ལགས། ང་བཅས་ར་འབྲུག་རྒྱལ་ཁབ་ད་ལྟོ་WTI ནང་ལུ་འཛུལ་ཞུགས་འབད་མ་ཚུགས་པས་ལགས། ད་མ་ཚུགསཔ་ལས་བརྟེན་ཏེ་སྦེ་ད་ཨ་ནི་ཕྱིའི་མ་རྩ་གཞི་བཙུགས་ཚུ་བཙུགས་ནི་གི་གོ་སྐབས་འདི་ཉུང་སུ་བཟུམ་ཅིག་སྦེ་ཏེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཏེ་WTO ནང་ལུ་ཏེ་འཐུས་མི་སྦེ་འཛུལ་ཚུགས་པ་ཅིན་ཏེ་ཕྱིའི་མ་རྩ་གཞི་བཙུགས་དང་ཨ་ནི་ཚུ་བཙུགས་ནི་གི་ཏེ་འཇམ་ཏོང་ཏོ་སྦེ་བཙུགས་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་མ་པ་ང་བཅས་ར་WTO ནང་ལུ་ཏེ་བྷུ་ཊཱན་འདི་ང་བཅས་ར་འབྲུག་རྒྱལ་ཁབ་འདི་WTO ནང་ལུ་འཛུལ་ནི་གི་ཏེ་གཙོ་རིམ་ཚུ་ག་ར་སྒྲིག་སྟེ་སྦེ་གྲ་སྒྲིག་འདུག་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ལགས། ད་དོན་ཚན་གཉིས་པ་འདི་ང་བཅས་ཁ་ཐུག་ལས་དོན་ཚན་གྱི་གདམ་ཁ་འདི་ཕུལ། འདི་ནང་ལུ་ཏེ་ནང་འཁོད་གྲོས་བསྡུར་དང་ཏེ་ང་ར་དང་གཅིག་ཁར་དྲི་ལན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་མཇུག་ར་ད་ང་བཅས་ཁ་ཐུག་ལས་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་འདྲ་མཉམ་སྦེ་ར་ཕུལ་དོ། ཏེ་དེ་འབདཝ་ད་ཐུགས་ཁར་གནང་དགོཔ་ཅིག་འདི་ཁས་བླངས་ནང་མེད་མི་ཚུ་འབདན་ཏེ་ད་ཁས་བླངས་ཀྱི་དེབ་ནང་མེད་མི་ཚུ་འབདན་ཏེ་གསུངས་ཏེ་གི་སྦེ་མ་གནང་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ལགས། འབྲུག་མཐུན་འབྲེལ་ཚོགས་པ་ལུ་མཇུག་བསྡུ་གི་གསལ་བཤད་གོ་སྐབས་ཕུལ་གེ་ལགས། ལགས་སོ་ལགས། ཏེ་དུས་ཚོད་ཀྱི་ཁེ་ཕན་ལས་བལྟ་སྟེ་གི་སྦེ་ཁྱད་པར་ལས་བལྟ་སྟེ་གི་སྦེ་ཏེ་ད་ཁས་བླངས་གསལ་བསྒྲགས་ཞུ་ནི་གི་གོ་སྐབས་ཅིག་མ་ཐོབ་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་དང་ལྟ་དྲངས་ཏེ་གི་སྦེ་ཏེ་ང་བཅས་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འདི་ཚུ་ཟླ་བ་གནངས་ཚེ་ང་ར་གིས་ང་བཅས་ར་སྤྱི་རྣམ་འཛོམས་འདུ་གི་སྐབས་ལུ་ཞུ་གེ་ཟེར། ཏེ་དེ་བཟུམ་སྦེ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་འབད་བ་ཅིན་ང་བཅས་ར་གཙོ་འཛིན་ལས་གཙོས་པའི་གི་འདེམས་ངོ་མ་རབས་ཅིག་གིས་ཏེ་ང་བཅས་ར་གི་བརྙན་ཐུང་དང་དེ་ཚུ་ནང་དེ་བཟུམ་སྦེ་གི་ལས་རིམ་དེ་ཚུ་ནང་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་གོ་སྐབས་ཅིག་ལེན་ཏེ་གི་སྦེ་ཞུ་གེ་ཟེར་ལགས། ང་ར་མི་སེར་གྱི་ས་གོ་ནང་ལུ་སྡོད་པའི་གི་མི་ངོམ་ཅིག་སྦེ་འབདཝ་ད་ལུ་ཨ་ནི་བཟུམ་མའི་གི་གོ་སྐབས་ཐོབ་འོང་ཟེར་ཏེ་ང་གིས་མནོ་ར་མ་མནོ་ཟེར་ཞུ་ནི་ལགས། ཏེ་ང་བཅས་ར་གི་དྲིན་ཅན་གྱི་ཕམ་ཉམ་ཆུང་འདི་ཚུ་གིས་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་གི་སྦེ་ཆུང་སེ་རྐང་ཐང་དྲག་སྦོམ་སེ་མི་འདྲེ་བཙུགས་ཚར་བའི་གི་མཐའ་མ་ལུ་རང་གི་མཐོ་རིམ་ཤེས་ཚད་ཅིག་མཐར་འཁྱོལ་ཡི་ཟེར་ས་ཕྱོགས་གཞན་ཁར་འགྱོ་སྟེ་གི་སྦེ་ལཱ་གཡོག་འབད་ནི་གི་མནོ་བསམ་མ་བཏང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་དྲིན་ཅན་ཕམ་འདི་ཚུ་ལོ་ན་རྒས་པའི་གི་དུས་ཚོད་ལུ་རང་གི་དྲིན་ལན་འཇལ་མ་ཚུགས་ཏེ་ར་འབད་རུང་ཕམ་གི་ཞབས་ཏོག་ཅིག་ཞུ་ནི་གི་སེམས་ཤུགས་སྦོམ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཨི་གོ་ན་འདི་ཅིག་ཟེར་ཞུ་ནི་ལགས། དེ་ཡང་ས་ཕྱོགས་ཐེམ་ཐད་ཁར་ལུ་སྡོད་མི་གི་ང་བཅས་ར་འདེམས་ཁོངས་ཀྱི་མི་སེར་རང་ལས་རྒན་ཤོས་རང་དང་འདྲ་བ་རང་དང་ཆུང་མི་གི་མི་ངོམ་འདི་ཚུ་གི་ངོ་ཚབ་བཟུམ་ཅིག་སྦེ་ཕམ་གི་ཞབས་ཏོག་ཞུ་བ་འདི་ཟེར་ཞུ་ནི་ལགས། ད་རེས་འབད་བའི་སྒང་ལས་མི་སེར་གྱི་ས་གོ་ནང་ལུ་སྒུག་སྡོད་པའི་གི་རིང་ཁར་ལུ་མི་སེར་གྱི་སྐྱིད་སྡུག་དཀའ་ངལ་མིག་གིས་མཐོང་ནམ་ཅིག་གི་འོག་ཙམ་ཅིག་མེན་པར་རང་གི་སེམས་ཀྱི་གཏིང་ལུ་ཕོག་པའི་གི་རང་གི་ཤ་དང་ཁྲག་ནང་ལ་རེག་ཚུགས་པའི་གི་སྐྱིད་སྡུག་དཀའ་ངལ་འདི་ཚུ་མིག་གིས་མཐོང་མི་གི་མི་ངོམ་ཅིག་སྦེ་ཏེ་མི་སེར་གྱི་ས་གོ་ནང་ལས་སྦེ་མི་སེར་གྱི་འདེམས་ངོ་ཅིག་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཞབས་ཀྱིས་བཅགས་གནང་བའི་གི་རྒྱལ་ཁབ་ཅིག་ཨིན་པའི་གི་ཁར་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་རིན་པོ་ཆེ་མ་འདྲཝ་ཚུ་གིས་ཏེ་ནང་པ་སངས་རྒྱས་པའི་གི་ཆོས་ཐེག་པ་ཆེན་པོའི་གི་ཆོས་དར་གནང་མི་གི་རྒྱལ་ཁབ་ཅིག་ཨིན་པའི་གི་ཁར་ལུ་མི་སེར་ར་འབད་རུང་ཆོས་སེམས་ཅན་བྱང་སེམས་ཅན་ཐ་དམ་ཚིག་ལས་རྒྱུ་འབྲས་གཙོ་བོ་སྟོན་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་དུས་དང་རྣམ་པ་ཀུན་ཏུ་དམ་པ་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་གི་སྐུ་དང་གྲིབ་མ་དང་དཀོན་མཆོག་གི་ཐུགས་རྗེ་ཆོས་ཀྱི་བྱིན་རླབས་དང་དེ་ལས་ཁག་ཆེ་བ་ཅིག་མི་སེར་གྱི་བསོད་ནམས་ལས་བརྟེན་ཏེ་གི་སྦེ་རྒྱལ་ཁབ་ནང་ལུ་རང་དབང་རང་བཙན་ཞི་འཇམ་སྒྲིང་སྒྲིང་དང་དགའ་བ་སྐྱིད་པ་ཚད་མེད་པ་འབྱུང་མི་དེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་མི་སེར་ར་འབད་རུང་ཏེ་ད་བསོད་དང་བསོད་ནམས་སྦོམ་ཡོད་པ་གིས་མ་ཚད་དཀོན་མཆོག་གི་ཐུགས་རྗེ་ཆོས་ཀྱི་བྱིན་རླབས་ཀྱིས་སྦེ་ད་ལྟོ་ཚུན་ཚོད་ཀྱི་གཞུང་ར་འབད་རུང་དུས་དང་བསྟུན་པའི་གི་གཞུང་དུས་དང་བསྟུན་པའི་གི་གཙོ་འཛིན་ཚུ་གིས་རྒྱལ་ཁབ་འདི་མ་བཏུབ་བཏུབ་སྦེ་སྐྱོང་ཡི་ཟེར། སྤྱི་ཚོགས་དང་པ་གཉིས་པ་གི་གཞུང་ར་འབད་རུང་ཏེ་ད་ང་བཅས་ཀྱི་གཞི་རྟེན་མཁོ་ཆས་ཀྱི་གོང་འཕེལ་འདི་ཚུ་མ་བཏུབ་བཏུབ་སྦེ་གནང་བ་གིས་མ་ཚད་ཏེ་སྤྱི་ཚོགས་གསུམ་པ་གི་གཞུང་གིས་ར་འབད་རུང་ཏེ་འཛམ་བུ་གླིང་ནང་ལུ་ནད་ཡམས་ཀོ་བིཌ་19བཀག་འཛིན་འབད་གནང་ནི་ཀོ་བིཌ་19འདི་ག་དེ་དྲག་བཀག་འཛིན་འབད་དེ་གི་སྦེ་རྒྱལ་ཁབ་ནང་དཀའ་ངལ་འབྱུང་མ་བཅུག་པར་བཞག་མི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་ཀྱི་དཔལ་འབྱོར་གྱི་གཞི་འགྱམ་མར་ཉམས་འགྱོ་བའི་གི་དུས་ཚོད་ལུ་མི་སེར་གྱི་ས་གོ་གི་ནང་ལས་ལགཔ་གཉིས་ཀྱིས་ཐལ་མོ་གཅིག་བཟོ་སྟེ་གི་སྦེ་ད་དུས་དང་བསྟུན་པའི་གི་གཞུང་འདི་འབདན་ཐད་ཀར་དུ་འབྲུག་མཐུན་འབྲེལ་ཚོགས་པ་བཟུམ་ཅིག་མི་འོང་ཟེར་གོ་སྐབས་བཟང་པོ་ཨིན་ཟེར་ཞུ་ནི། དུས་དང་བསྟུན་པའི་གི་གཞུང་ཅིག་འབྲུག་མཐུན་འབྲེལ་ཚོགས་པ་ལུ་རྒྱབ་སྐྱོར་གནང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། འདི་དུས་ཚོད་དེ་ཅིག་སྦེ་མཇུག་བསྡུ་ཡི། དེ་འབདཝ་ལས་བརྟེན་ཏེ་གི་སྦེ་འབྲུག་མཉམ་རུབ་ཚོགས་པ་ལུ་མཇུག་བསྡུ་གསལ་བཤད་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ང་བཅས་ར་དགོཔ་འདི་གཙོ་བོ་འདི་ཨིན་ཟེར་ཞུ་ནི། འདི་ཐུགས་ཁ་ལས་མ་སོང་ཟེར་ཞུ་ནི། ད་མཉམ་རུབ་ཚོགས་པའི་ཁ་ཐུག་ལས་ཀོ་བིཌ་ནད་ཡམས་ཀྱི་དུས་ཚོད་ལུ་ཏེ་ག་དེམ་ཅིག་དཀའཝ་སྤྱད་དེ་ཏེ་མི་སེར་གྱི་སྲོག་འདི་སྲོག་སྐྱབས་འབད་ཡི། ནཱ་བུ་གིས་ཏེ་ཐུགས་ཁར་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ད་མ་གཞི་སྲིད་ཚོགས་ག་ར་གི་ཁ་ཐུག་ལས་ཏེ་ཁས་བླངས་འདི་ག་ཅི་ཕུལཝ་མས་ཟེར་བ་ཅིན་ཏེ་མང་ཤོས་ཅིག་ང་བཅས་འགོ་བཙུགས་བཞག་མི་འཕྲོ་མཐུད་དེ་འབད་དགོ་པའི་གི་ལམ་ལུགས་ ཏེ་འགོ་བཙུགས་ཏེ་ཏེ་བར་ན་ལྷོད་མི་འདི་ཚུ་ཨིན་མས་ཟེར་ཞུ་ནི། ཏེ་འདི་ག་ར་ང་བཅས་ཀྱིས་ལེགས་ཤོམ་སྦེ་ཏེ་མི་སེར་ལུ་དགོ་པའི་གི་ཞི་གཡོག་ཚུ་དང་གཅིག་ཁར་ཏེ་བསྟུན་གྲོས་ལེགས་ཤོམ་སྦེ་འབད་དེ་ཏེ་འཆར་གཞི་13ནང་ཏེ་ག་ར་ཚུདཔ་སྦེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ག་ར་གིས་ཁས་བླངས་མ་འདྲཝ་ག་ནི་ཡང་མིན་འདུག། ཏེ་ང་བཅས་ར་མཉམ་རུབ་ཚོགས་པ་ཁ་ཐུག་ལས་འཆར་གཞི་13བཟོ་མི་འདི་ཏེ་ག་ར་ལུ་ཕན་ཐོགས་པའི་གི་ཏེ་ཅེན་ལིང་ཕེན་སི་འདི་ཚུ་ཡང་ཏེ་སྲིད་ཚོགས་སོ་སོ་ག་ར་གིས་སླབ་མི་འདི་ཚུ་ག་ར་འདི་ནང་ཚུད་དེ་ང་བཅས་ཀྱིས་འགོ་བཙུགས་ཏེ་ཡོད་ཟེར་ཞུ་ནི། འདི་ག་ར་དགོ་པའི་གི་ཨིན་མས། ཏེ་འགོ་བཙུགས་མི་འདི་ང་བཅས་འབདཝ་ལས་བརྟེན་ཏེ་འདི་འཕྲོ་མཐུད་དེ་གིས་འབད་ནི་གི་གོ་སྐབས་ཅིག་དང་དེ་ལས་ཅིག་ཏེ་ག་ར་གིས་དཔལ་འབྱོར་གྱི་གནས་སྟངས་ཟེར་སླབ་མས་ཟེར་ཞུ་ནི། ད་དཔལ་འབྱོར་གྱི་གནས་སྟངས་ཡར་ལས་བཀོ་རུང་མར་ལས་བཀོ་རུང་ཏེ་མཇུག་ནང་འབདཝ་ད་ཏེ་ལོ་གཉིས་ཀྱི་ནང་འཁོད་ནང་ཏེ་ཐེར་འབུམ་5USDའདི་བཟོ་ནི་ཟེར་མི་གི་ཏེ་སྲིད་ཚོགས་ག་ར་གིས་ཨ་ནེ་སྦེ་ཨིན་མས་ཟེར་ཞུ་ནི། ལོ་10གྱི་ནང་འཁོད་ནང་འབད་བ་ཅིན་ཏེ་ཐེར་འབུམ་10USDབཟོ་ནི་ཟེར་མས། ཏེ་འདི་ག་ར་འཆར་གཞི་13ནང་ཡོད་ནི་དེ་གིས་ཏེ་ཡར་ལས་བཀོ་རུང་མར་ལས་བཀོ་རུང་ཏེ་དཔལ་འབྱོར་གྱི་གནས་སྟངས་འདི་ག་ར་གིས་ཅོག་ར་འཐདཔ་སྦེ་བཟོ་ནི་གི་གོ་སྐབས་འདི་ང་བཅས་ཀྱིས་འཆར་གཞི་13ནང་ཏེ་མ་བཏུབ་བཏུབ་སྦེ་བཟོ་སྟེ་ཕུལ་ཏེ་ཡོད། དེ་འབདཝ་ལས་བརྟེན་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཏེ་ལེགས་ཤོམ་སྦེ་འགྱོ་དོ། ད་ད་ལས་ཕར་འགྱོ་ནི་གི་གོ་སྐབས་སྦོམ་སྦེ་ར་འདི་ནང་བཟོ་སྟེ་ཡོད་ཟེར་ཞུ་ནི། དེ་ལས་ད་ང་བཅས་མཉམ་རུབ་ཚོགས་པ་གིས་ལཱ་འབད་བའི་སྐབས་ལུ་ཏེ་ང་བཅས་ར་གི་ལྡོག་ཕྱོགས་ལུ་གཞུང་སྐྱོང་ལུ་ཟེར་མེད་པར་ཏེ་ཆུ་དང་ཨོམ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་གདོང་ཁར་བཞག་སྟེ་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་དོན་ལུ་ཨིན་ཟེར་ཕར་དང་ཚུར་མ་འབད་བར་རང་གི་སྲིད་ཚོགས་ཀྱི་དོན་ལུ་ཡང་ཨིན་ལོ་རོགས་ཀྱི་སྲིད་ཚོགས་ཨིན་ཟེར་མར་མ་བཏང་བར་ཏེ་ག་ར་ལེགས་ཤོམ་སྦེ་སྤྱིར་བཏང་ནང་རྒྱལ་ཁབ་འདི་གདོང་ཁར་བཞག་སྟེ་གིས་ཏེ་ལཱ་ཡང་ཨ་ནེ་སྦེ་འབད། ད་ལས་ཕར་འབད་དེ་འབད་རུང་ང་བཅས་ཀྱིས་འདི་འདི་ཨིན་ཟེར་ཞུ་ནི། རྒྱལ་ཁབ་ལུ་ཁག་ཆེཝ་ཅིག་འདི་ཏེ་རྒྱལ་ཁབ་འདི་གདོང་ཁར་བཞག་དགོ། ཏེ་རྒྱལ་ཁབ་ཀྱི་དགའ་སྐྱིད་ཕུན་སུམ་ཚོགས་རུང་ག་ཅི་ར་འབད་རུང་ཏེ་ག་ར་ང་བཅས་ཀྱིས་འདི་ནང་ཚུད་ཡོད་ཟེར་ཞུ་ནི། རྒྱལ་ཁབ་འདི་གདོང་ཁར་བཞག་སྟེ་ཕྱག་ལཱ་ག་ཅི་ར་གནང་པ་ཅིན་ཏེ་ང་བཅས་རའི་མི་སེར་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་ཡོདཔ་དང་མེད་པའི་གི་ཁྱད་པར་འདི་ཚུ་ཡང་ག་ར་འདི་གིས་སྦེ་བསུབ། དེ་འབདཝ་ལས་བརྟེན་ཏེ་སྲིད་ཚོགས་ག་འོང་སྟེ་འབད་རུང་ཏེ་དེ་སྦེ་ར་ལཱ་འབད་དགོ། ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་དེ་སྦེ་འབད་ནི་ཁས་བླངས་ཡང་དེ་སྦེ་ཡོད། ད་ལྟོ་ཚུན་ཚོད་ལཱ་ཡང་དེ་སྦེ་འབད་དེ་ཡོད་ཟེར་ཞུ་ནི། ད་ལས་ཕར་འབད་དེ་འབད་རུང་དེ་སྦེ་ར་འབད་ནི་ཟེར་ཞུ་ནི། ད་ང་བཅས་ཀྱི་ངང་ལམ་གྱི་འདེམས་ཁོངས་ཀྱི་མི་སེར་འདི་ཚུ་ལུ་ཡང་ཏེ་ག་ར་དགའ་ཚོར་ཡོད་ཟེར་ཞུ་ནི། ད་གོ་སྐབས་འདི་གནང་ཞིནམ་ལས་ཏེ་ལོ་གཉིས་ཀྱི་ནང་འཁོད་ནང་ངང་ལམ་གྱི་དོན་ལུ་ཏེ་ངང་ལམ་འདི་ཚོང་ལས་ལྟེ་བ་ཅིག་བཟོ་ནི་གི་དོན་ལུ་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ལཱ་ལེ་ཤ་ཅིག་བཀྲམ་སྟེ་ཡོད། ལ་ལུ་འབད་འཕྲོ་ཡོད། ལ་ལུ་བར་ན་ཡོད། ཨ་ནི་འདི་ཚུ་ག་ར་འགྲུབ་ནི་གི་ཏེ་གོ་སྐབས་སྦོམ་ཅིག་ཏེ་ཚོང་ལས་ལྟེ་བ་བཟོ་ནི་གི་དོན་ལུ་ང་བཅས་རའི་ཁ་ཐུག་ལས་ཁས་བླངས་ཡང་ཏེ་མར་ཚོང་ལས་ལྟེ་བ་ཅིག་ཚོང་ཟམ་རྫོང་ཁ་དང་ངང་ལམ་བསྡོམས་ཏེ་ཨར་བཱན་སེན་ཊར་ཟེར་མི་འདི་ཏེ་ངང་ལམ་ལུ་ཏེ་འཆར་གཞི་13ནང་བཙུགས་ཏེ་ཡོད་མི་འདི་གིས་ཏེ་ངང་ལམ་འདི་ཚོང་ལས་ལྟེ་བ་སྦོམ་བཟོ་ནི་གི་གོ་སྐབས། བཟོ་དང་ཁྲི་ཁང་གི་གོ་སྐབས་ཡང་ཕར་སྟངས་འཛིན་མ་གི་ས་གོ་ནང་འཆར་གཞི་13ནང་བཟོ་སྟེ་ཡོད། དེ་གི་ངང་ལམ་འདི་ཏེ་ཚོང་ལས་ལྟེ་བ་ཨིན་ཅི་མིན་ཅི་བཟོ་ནི་གི་གོ་སྐབས་འཆར་གཞི་13ནང་ལེགས་ཤོམ་སྦེ་ར་བཟོ་སྟེ་ཡོད་ཟེར་ཞུ་ནི། ད་དེ་ལས་ ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི་ལགས། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས། ད་ཅི་ཁས་བླངས་གསལ་བསྒྲགས་འདི་ཚུ་ལེགས་ཤོམ་སྦེ་ཞུ་མ་ཚུགས་ཟེར་ཞུ་ནི། ད་ལས་ནཱ་ལས་མར་ད་ཏེ་འཕྲོ་མཐུད་དེ་ཤ་ར་ར་སྦེ་ཞུ་གེ་ཟེར། ཏེ་དང་པ་ད་ངང་ལམ་ཁྲོམ་ཆགས་ནི་གི་དོན་ལས་བཅའ་སྒྲིག་རྐྱབ་སྟེ་ཡོད་ཟེར། གཉིས་པ་ཏེ་ལྟ་བཤལ་འོང་ས་གི་ལྟེ་བ་ཅིག་སྦེ་ཏེ་ང་བཅས་བཟོ་དོ་ཟེར། གསུམ་པ་ཏེ་ངང་ལམ་ཁྲོམ་ཆགས་དང་བཅས་པ་ལུ་ང་བཅས་ཀྱིས་བཟོ་གྲྭ་ཁྲི་ཁང་འདི་ཚུ་ཡང་རྐྱབ་ནི་གི་འཆར་གཞི་ནང་ལུ་ཚུད་དེ་ཡོད། དེ་ལས་སྨན་ཁང་སྦོམ་ཅིག་ཆགས་ནི་གི་དོན་ལས་ཏེ་དེ་ཡང་ཏེ་ང་བཅས་ར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ར་བཙུགས་ཏེ་ཡོད་ཟེར་ཞུ་ནི། དེ་ལས་ངང་ལམ་རྒྱལ་པོ་ཤིང་དང་དེ་ལས་ངང་ལམ་ལས་པདྨ་དགའ་ཚལ་དེ་ལས་པན་སྦང་དང་ངང་ལམ་གྱི་བར་ན་ཏེ་ལམ་འདི་ཚུ་ཡང་རྒྱ་སྐྱེད་བཏང་ནི་གི་ཏེ་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི། དེ་ལས་ཚེ་སྲོག་སྔོན་བཅོལ་མི་སེར་འདི་ཚུ་ལུ་ཕན་ཐོགས་པའི་གི་ཚེ་སྲོག་སྔོན་བཅོལ་འདི་ཏེ་1,000,500ལུ་ཡར་སེང་རྐྱབ་སྟེ་ཡོད་ཟེར། དེ་ལས་རྒས་འཁོགས་དང་འཁྲིལ་ཏེ་གིས་སྦེ་དེ་ལས་མི་རློབས་མངམ་ཡོད་ས་གི་ནང་ན་ལུ་དེ་ལས་སྨན་ཁང་འདི་ཚུ་ཡང་རྒྱ་སྐྱེད་བཏང་སྟེ་གིས་སྦེ་ཉལ་ཁྲི་10རེ་ཏེ་ཤོང་པའི་གི་ཏེ་ཞབས་ཏོག་འདི་ཚུ་ཕུལ་ནི་ཟེར། དེ་ལས་ག་ནི་བ་ཁག་ཆེཝ་ཅིག་འདི་ག་ཅི་འོང་དོ་ཟེར་བ་ཅིན་ང་བཅས་ལུང་ཕྱོགས་འདི་ནང་ལུ་དེ་ལས་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཏེ་གློག་མེ་འཕྲུལ་ཨམ་15རྐྱབ་ནི་སྦེ་བཀོད་དེ་ཡོད་མི་གི་ནང་ན་ལས་ཀུ་རི་གོང་རི་གློག་ཤུགས་མེ་ག་ཝཊ་2600ཟེར་མི་འདི་ནང་འོང་དོ་ཟེར། དེ་ལས་མི་སེར་ལུ་ཕན་ཐོགས་མི་གི་ཏེ་ཅིག་ཏེ་ས་གཞི་འཛིན་སྐྱོང་གི་ཞབས་ཏོག་འདི་ཚུ་ཡང་ཕུལ་ནི། དེ་ལས་རྒེད་འོག་ག་ར་གི་ནང་ན་ལུ་དེ་ལས་འཐུང་ཆུ་གི་དཀའ་ངལ་འདི་ཚུ་ག་ར་སེལ་ཚུགསཔ་འབད་ནི་གི་ཏེ་ཁས་བླངས་ནང་བཙུགས་ཏེ་ཡོད། དེ་ལས་རྒེད་འོག་ལྟེ་བ་རེ་རེ་ནང་ལུ་ཏེ་ཧེ་ལི་པེཌ་རེ་རེ་རྐྱབ་ནི་སྦེ་ཚུད་དེ་ཡོད། དེ་ལས་ན་གཞོན་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ང་བཅས་ཀྱིས་ཕུལ་ནི་གི་དོན་ལས་ཏེ་ག་ར་གྲ་སྒྲིག་ཡོད་ཟེར། ཏེ་རྒེད་འོག་རེ་རེ་ལས་ཐོན་ཁུངས་རེ་རེ་ཟེར་ཏེ་ངོས་འཛིན་འབད་དེ་གིས་སྦེ་ས་ཡ་20རེ་གནས་པའི་གི་ཏེ་བཟོ་གྲྭ་ཆུང་བའི་གི་ལས་སྣ་འདི་ཚུ་འོང་དོ་ཟེར། དེ་ལས་སོ་ནམ་ཞིང་ལམ་འདི་ཚུ་ཡང་དེ་ལས་ག་ར་རྒེད་འོག་དང་འཁྲིལ་ཏེ་གིས་གསརཔ་རྐྱབ་ནི། དེ་ལས་ད་ལྟོ་ད་ཧེ་མ་ལས་ཡོད་མི་གི་སོ་ནམ་ཞིང་ལམ་འདི་ཚུ་ཡང་ད་ང་བཅས་ཀྱིས་བེསི་ཀོརསི་འདི་ཚུ་ག་ར་རྐྱབ་སྟེ་ཕུལ་ནི་ཟེར། སྤྱི་འོག་སྦོམ་ཡོད་ས་གི་ནང་ན་ལས་ཕར་བེལེཀ་ཊོབ་རྩི་ནག་བཏང་སྟེ་གིས་ཞབས་ཏོག་ཕུལ་ནི་ཟེར། སྒེར་སྡེ་གོང་འཕེལ་བཏང་ནི་གི་དོན་ལས་ང་བཅས་ར་གི་ཏེ་སྐྱིན་འགྲུལ་འདི་ཚུ་ག་ར་མ་བཏུབ་བཏུབ་སྦེ་ཐོབ་སྦེ་བཟོ་ནི་གི་དོན་ལས་ཏེ་ཞབས་ཏོག་འདི་ཚུ་ཁས་བླངས་ནང་ཕུལ་ནི་ཨིན། ཁས་བླངས་ནང་བཙུགས་ཏེ་ཡོད་ཟེར། དེ་ལས་ང་བཅས་ར་མར་ངང་ལམ་གྱི་རྒྱལ་མཚམས་འདི་རྒྱལ་མཚམས་ཁར་འབདཝ་ལས་བརྟེན་ཏེ་གིས་སྦེ་ཏེ་སོ་ནམ་ལཱ་འབད་མི་འདི་ཚུ་ག་ར་དེ་ལས་རི་དྭགས་སེམས་ཅན་གྱི་གནོད་པ་བཀལ་བཀལ་ས་ར་ཡོད། ཏེ་ཨ་ནི་འབད་ནི་འདི་གིས་དེ་ནང་ལུ་ཡང་ཀྲོབ་ཨིན་ཤུ་རེནསི་ཟེར་དེ་ལས་ལོ་ཏོག་གི་དོན་ལས་སྙན་ཅལ་འདི་ཚུ་ཡང་ཐོབ་སྦེ་འབད་ནི་གི་དོན་ལས་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་མར་ངང་ལམ་གྱི་ནང་ན་ལུ་ཏེ་ཡར་རྒྱས་གོང་འཕེལ་གྱི་དོན་ལས་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི། མཇུག་ར་ད་ནཱ་བུ་མི་སེར་འདི་ཚུ་གིས་སྦེ་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དེ་གིས་སྦེ་ཏེ་ཚོགས་རྒྱན་འདི་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕྱག་ཞུ་ནི་གི་གྲ་སྒྲིག་འདི་འབད་དེ་ཡོད་ཟེར། དེ་འབདཝ་ལས་བརྟེན་ཏེ་གིས་མི་སེར་ག་ར་གིས་དེ་ལས་དུས་ཅི་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཐུགས་གཏད་གནང་། དེ་ལས་གྲ་སྒྲིག་ཡོད་ཟེར་ཞབས་ཏོག་ཕུལ་ནི་གི་དོན་ལས་ག་ར་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་མཇུག་བསྡུ་གསལ་བཤད་གནང་བཀའ་བསྐྱང་གནང་། ལགས་ལགས། ད་གལ་སྲིད་འབྲུག་ཕུན་སུམ་ཚོགས་པ་འདི་གཞུང་འཛིན་ཚོགས་པ་སྦེ་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་གཞུང་འཛིན་ཚོགས་པ་གིས་འབད་མི་གི་ལཱ་འདི་ཚུ་ག་ར་འཕྲོ་མཐུད་དེ་ར་རྒྱབ་སྐྱོར་ཕུལ་ཏེ་གིས་སྦེ་སྒྲུབ་སྦེ་འབད་ནི་ཨིན་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ངང་ལམ་ལས་བདེ་བ་ཐང་གི་གཞུང་ལམ་འདི་ཨ་ནི་རྒྱབ་སྐྱོར་གང་དྲག་ཕུལ་ནི་ཨིན་ཟེར་ཞུ་ནི། ཌའི་པོརཊ་འདི་ད་ལྟོ་མ་གྲུབ་པས། ཨ་ནི་འཕྲོ་མཐུད་ཕུལ་ནི་ཨིན་ཟེར་ཞུ་ནི། དེ་བཟུམ་སྦེ་ར་ངང་ལམ་གྱི་སྨན་ཁང་སྦོམ་རྐྱབ་ནི་ཡོད་མི་འདི་འདི་ཡང་ང་བཅས་ཀྱིས་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་སྒྲུབ་སྦེ་ར་འབད་ནི་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ར་SDF་ལགས་ཊུ་རི་ཛམ་གྱི་ཨ་ནི་གི་འདི་ཚུ་དབྱེ་ཞིབ་འབད་ཞིནམ་ལས་ཏེ་ལྟ་བཤལ་པ་ལུ་ཡང་ཕན། ཏེ་དོ་རུང་སྒེར་པ་འདི་ཚུ་གིས་ཕྱག་ལཱ་གནང་མི་གི་ཊུ་རི་ཛམ་ཨིན་ཌསི་ཊི་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཁེ་ཕན་ཡོདཔ་སྦེ་བཟོ་ནི་ཟེར་ཞུ་ནི། ཏེ་དེ་བཟུམ་སྦེ་ར་གཞུང་གཡོགཔ་འདི་ཚུ་ལུ་ཧོམ་ཨོ་ནར་ཤིཔ་ལགས། ཏེ་གཞུང་གཡོགཔ་འདི་ཚུ་ནད་གཞི་ཚང་སྦེ་འགྱོ་བའི་གི་སྐབས་སུ་ལུ་འགྱོ་ས་མེད། འཛུལ་ས་མེད། ཨ་ནི་འདི་ཚུ་འཛུལ་ས་དང་སྡོད་ས་ཚུགསཔ་སྦེ་ང་བཅས་ཀྱིས་བཟོ་ནི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་མཐའ་ཟུར་ལས་ཕར་བཞུགས་མི་མི་སེར་སོ་ནམ་པ་འདི་ཚུ་འཚོ་བ་སོ་ནམ་ལས་བརྟེན་ཏེ་གིས་སྦེ་སྡོད་མི་ཏེ་སྒོ་ནོར་ལས་བརྟེན་ཏེ་གིས་སྦེ་སྡོད་མི་འདི་ཚུ་ལུ་ཏེ་རི་དྭགས་སེམས་ཅན་གྱིས་མེདཔ་བཏངམ་ད་ལུ་འདི་ཚུ་ལུ་ཏེ་ཀྲོབ་ཀོམ་པེན་སེ་ཤཱན་དང་ཏེ་ལའིབ་སི་ཊོག་ཀོམ་པེན་སེ་ཤཱན་ཟེར་འདི་གི་སི་ཀིམ་ཡང་ང་བཅས་ཀྱིས་བཙུགས་ནི་གི་ཁས་བླངས་ཚུད་དེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་རྒེད་འོག་རེ་ལུ་ཏེ་ཨེམ་བུ་ལེནསི་རེ་ཕུལ་ནི་གི་ཡང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ད་གཅིག་འདི་ཏེ་གཞུང་གཡོགཔ་འདི་ཚུ་ལུ་ཏེ་ཁོང་ར་གི་ཁྱད་ཆོས་དང་བསྟུན་ཏེ་གིས་སྦེ་ལྕོགས་གྲུབ་ཡར་སེང་འབད་ནི་གི་ཨཔ་གྲེ་ཤཱན། ཏེ་དེ་བཟུམ་སྦེ་ར་ཁོང་འདི་ཚུ་ཏེ་གནས་སྐབས་ཅིག་ལོ་ངོ་གཉིས་དང་གསུམ་དེ་ཅིག་ཏེ་ནད་གསོ་སྦེ་སྡོད་དགོ་པས། ཚོང་ལཱ་ཅིག་རྐྱབ་དགོ་པས་ཟེར་ཁོང་འགྱོ་ནི་གི་གོ་སྐབས་འདི་ཚུ་ཡང་ང་བཅས་ཀྱིས་སྒྲིག་ནི་ཟེར་ཞུ་ནི། ལོག་འོང་སྟེ་ཁོང་རང་གི་པྲོ་མོ་ཤཱན་ལུ་ཐོབ་མ་ཕོགཔ་སྦེ་བཟོ་ནི་གི་ཡང་ང་བཅས་ཀྱིས་སྒྲིག་སྟེ་ཡོད་ཟེར་ཞུ་ནི། གཞུང་གཡོགཔ་གི་ཞུ་བ་ལྷན་ཚོགས་ཀྱི་ཏེ་སྒྲིག་གཞི་དང་ལམ་སྟོན་འདི་ཚུ་བཏུབ་མ་བཏུབ་ག་ཅི་ཡོད་ག་དབྱེ་ཞིབ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ཞིབ་འཚོལ་ལེགས་ཤོམ་སྦེ་འབད་དེ་གིས་སྦེ་མི་ངོམ་རེ་རེ་བཞིན་དུ་ལུ་ཨིན་ཊར་བིའུ་འབད་དེ་གིས་སྦེ་ཏེ་ཌེ་ཊ་ཀ་ལེཀཊ་འབད་དེ་གིས་སྦེ་ཏེ་བཏུབ་བཟོ་ནི་གི་ང་བཅས་ཀྱི་ཁས་བླངས་ཅིག་ཨ་ནི་ཨིན་ཟེར་ཞུ་ནི། ད་ང་བཅས་འབྲུག་ཕུན་སུམ་ཚོགས་པ་འདི་ཏེ་ད་རུང་ལོ་ངོ་15་གི་རིང་འབྲུག་མི་ཡོངས་ཀྱི་བསོད་ནམས་ཅན་གྱི་དམ་ཚིག་ཅན་གྱི་མི་སེར་འདི་ཚུ་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི། ད་ཕྱིན་ཆད་ད་ལས་ཕར་འབད་རུང་འབྲུག་ཕུན་སུམ་ཚོགས་པ་ལུ་ཏེ་ང་བཅས་ཀྱིས་དམ་ཚིག་གཙང་མའི་གི་སྒོ་ལས་ཕྱག་ཞུ་མས་ཟེར་མནོ་བསམ་བཏང་པ་ཅིན་ཏེ་འགོ་ཐོག་བཙག་འཐུ་འདི་ཁག་ཆེ་ཟེར་ཞུ་ནི། འགོ་ཐོག་བཙག་འཐུ་ནང་ལས་ཏེ་ཚོགས་རྒྱན་འདི་མ་ཐོབ་འདྲཝ་ཅིག་འབད་བ་ཅིན་དགོངས་ཞུ་གི་གྲལ་ཁར་ཚུད་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་འདི་ག་དེ་སྦེ་འགྱོ་ནི་ཨིན་ན་ང་བཅས་ཀྱིས་ཞུ་མི་ཤེས་པས་ཟེར་ཞུ་ནི་སྦེ་ཨིན། ད་མཇུག་ར་རྒྱལ་བརྒྱུད་ཀྱི་བསྟན་པ་དང་སངས་རྒྱས་ཀྱི་བསྟན་པ་མང་གཙོ་གི་བསྟན་པ་ཟེར་ཏེ་དེ་ལས་མི་སེར་གྱི་བསྟན་པ་ཟེར་བསྟན་པ་བཞི་བསྐལ་པ་ནས་བསྐལ་པ་གི་བར་ན་ལུ་གནས་བཅུག་ཟེར་སྨོན་འདུན་ཕུལ་ནི་དང་གཅིག་ཁར་ལུ་ད་ངང་ལམ་འདེམས་ཁོངས་ཀྱི་མི་སེར་ཡོངས་ཀྱིས་དམ་ཚིག་ཅན་དང་ལྷག་བསམ་ཅན་གྱི་སྲིད་ཚོགས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་གང་དྲག་མཛད་དེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་ལགས། བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་ཚང་སོ་ཡི། ད་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་ལུ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ཅི་ཞུཝ་ད་ལུ་ཏེ་ཁས་བླངས་གསལ་བསྒྲགས་དག་པ་ཅིག་ལུས་སོ་ཡི་ལགས། ད་ཨ་ནི་ཚུ་འཕྲོ་མཐུད་དེ་སྦེ་ར་ཕུལ་དགོ་པས་ཟེར་ཞུ་ནི་ལགས། ཏེ་གཅིག་འདི་གཞི་རྟེན་མཁོ་ཆས་ནང་ལུ་ཏེ་གཞི་རྟེན་མཁོ་ཆས་སྒྲུབ་ནི་གི་དོན་ལས་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཐེར་འབུམ་50་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ཚེ་སྲོག་ཉེན་བཅོལ་ གི་འཐུས་ད་ལྟོ་30000ཐོབ་མི་འདི་ཏེ་1000050ལུ་ཡར་སེང་འབད་དེ་འབད་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕ་མའི་དྲིན་ལན་ཟུར་ཕོག་ཟེར་བཞག་སྟེ་ཏེ་ང་བཅས་ར་མི་རྒན་ཤོས་ཚུ་ལོ་ངོ་65ལས་ཡར་ཡོད་མི་ཚུ་ལུ་ཏེ་ཟུར་ཕོག་འདི་ཕ་མའི་དྲིན་ལན་ཟུར་ཕོག་འདི་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་བྱམས་སྐྱོང་ཟུར་ཕོག་ཟེར་ཏེ་དབང་པོ་སྐྱོན་ཅན་ལུ་ཐོ་ཕོག་མི་ཚུ་ལུ་ཡང་ཏེ་ཟུར་ཕོག་འདི་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་རློབས་འདི་ལོ་གཅིག་བ་ལོ་གཅིག་མངམ་འགྱོ། ད་ཨ་ནི་འབདཝ་ད་མི་རློབས་ཡར་སེང་ནི་གི་དོན་ལས་ཏེ་ཨ་ལུ་གསར་སྐྱེས་ཀྱི་འཐུས་ཟེར་ཨམ་འདི་ཚུ་ལུ་ཨ་ལུ་རེ་རེ་སྐྱེཝ་ད་ལུ་ཏེ་དངུལ་ཀྲམ་15000རེ་བཞག་སྟེ་ཡོད། ཏེ་ཨ་ལུ་ཡང་ཏེ་ལོ་ངོ་18མ་ལང་ཚུན་ཚོད་ལུ་ཏེ་འཐུས་འདི་ཕུལ་ཕུལ་ས་ར་སྡོད་འོང་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་ནང་ལུ་ད་ངང་ལམ་འདེམས་ཁོངས་ནང་ལུ་ཏེ་འབད་དགོཔ་བཅའ་དགོཔ་ལེ་ཤ་འདུག། ད་ཨ་ནི་ཚུ་ཏེ་ང་བཅས་ཀྱིས་མར་ལས་མར་ག་རི་ལམ་གཞུང་ལམ་འབད་རུང་འདྲ། ཏེ་རྒེད་འོག་གི་ལམ་འབད་རུང་འདྲ། རྫོང་ཁག་གི་ལམ་འབད་རུང་འདྲ། དེ་ག་ར་ཏེ་རྒྱ་སྐྱེད་འབད་དེ་སྦེ་བཙུགས་གནང་དང་ཏེ་དགོཔ་གཞན་མི་ཚུ་ཏེ་ག་ར་བེསི་ཀོརསི་བཏང་སྟེ་སྦེ་ག་ར་ལེགས་ཤོམ་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་ངང་ལམ་དང་བདེ་བ་ཐང་གི་ལམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་ར་ལྷོ་མཚམས་ཀྱི་གཞུང་ལམ་ཅིག་མས། ད་ཨ་ནི་འདི་དམ་དྲག་ལས་འགུལ་གྱི་ད་ལྟོ་འགོ་འདྲེན་འཐབ་པའི་སྒང་དུ་ཏེ་དམ་དྲག་ལུ་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་རྒྱབ་སྐྱོར་ཕུལ་ཏེ་ལོ་ལྔ་གི་ནང་འཁོད་ནང་ལུ་གྲུབ་ཚུགསཔ་སྦེ་ར་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་སྐྱིད་རོང་ལས་ནཱ་འོང་བུ་རང་ཚུན་ཚོད་ཀྱི་ག་རི་ལམ་ཅིག་ཡང་སེལ་དགོཔ་འདུག་ལགས། ད་ཨ་ནི་འདི་ཐད་རི་བ་རི་སེལ་དགོཔ་སྦེ་ཏེ་ནཱ་གི་མི་སེར་དང་སྐྱིད་རོང་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ལམ་འདི་སེལ་དགོཔ་སྦེ་ངེས་ཏིག་སྦེ་འདུག་ཟེར་ཞུ་ནི་ལགས། ཏེ་མ་གཞི་ངང་ལམ་ནང་ལུ་སྟབས་མ་བདེ་མི་འདི་ང་བཅས་ཅེཀ་པོསཊ་ནང་ལུ་ཏེ་ད་རིས་ནངས་པ་གི་ལམ་ལུགས་དང་འཁྲིལཝ་ད་ལུ་ལེ་ཤ་འདུག། ད་ཨ་ནི་ཚུ་ཡང་བསྒྱུར་བཅོས་འབད་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ཏེ་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་འདི་གསརཔ་ཅིག་ཨིན་ལགས། དེ་འབདཝ་ད་ལུ་འཐུས་མི་གཙོ་འཛིན་དང་ཨ་ནི་ཚུ་གསརཔ་མེན་ཟེར་ཞུ་ནི་ལགས། ག་ར་ལོ་ངོ་30ལས་ཡར་ཕྱག་ལཱ་གནང་མི་ཙང་ཙང་ཨིན། ཏེ་ག་ར་ང་བཅས་ཀྱི་དྲུང་ཆེན་ཌའི་རེག་ཊར་ཇེ་ནེ་རལ་CEO རྫོང་རབ་དྲུང་པ་མཛད་མི་ཙང་ཙང་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཁ་ཐུག་ལས་གོ་སྐབས་འདི་ཏེ་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་ཕུལ་ཏེ་གི་སྦེ་ད་ག་ར་གི་ཁ་ཐུག་ལས་ཏེ་མཇུག་བསྡུ་གསལ་བཤད་འདི་ཚུ་དུས་ཚོད་ནང་གསུང་གནང་སྟེ་གི་སྦེ་ད་རིས་ཀྱི་རྩོད་འགྲན་གྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཚུལ་དང་མཐུན་ཏོག་ཏོ་ཅིག་སྦེ་འགྱོ་ཚུགས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་གཙོ་བོ་ར་ཏེ་ཚོགས་པའི་གི་ངོ་ཚབ་ཚུ་གིས་དེ་ནང་ལུ་ང་བཅས་ཀྱིས་ཞུ་བཞིན་དུ་ཏེ་ད་ཚུལ་མཐུན་སྦེ་མཛད་གནངམ་ལས་བརྟེན་ཏེ་གི་སྦེ་ཨིན། ང་བཅས་ར་ག་ར་གིས་ཚོགས་པའི་གི་ངོ་ཚབ་ལྔ་ལུ་ཏེ་ད་དགའ་ཚོར་གྱི་ཕྱག་ཐལ་ཚིག་ཅིག་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས། ད་པདྨ་དགའ་ཚལ་རྫོང་ཁག་གི་ཏེ་མི་མང་རྩོད་འགྲན་འདི་ཏེ་ང་བཅས་ད་རིས་ཨིནམ་འདྲཝ་ཅིག་འབད་བ་ཅིན་ངང་ལམ་གྱི་ཏེ་ལས་རིམ་འདི་ཕུལ་ཏེ་གི་སྦེ་ཏེ་ད་པདྨ་དགའ་ཚལ་གྱི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པའི་གི་མི་སེར་དང་དེ་གི་ནང་དོན་ཉིད་ལས་པདྨ་དགའ་ཚལ་གྱི་མི་སེར་ཡོངས་ཀྱིས་ད་རིས་ཀྱི་རྩོད་བསྡུར་འདི་ལས་བརྟེན་ཏེ་གི་སྦེ་ཏེ་གདམ་ཁ་རྐྱབ་ནི་ནང་ལུ་གནམ་མེད་ས་མེད་ཕན་ཐོགས་ཅན་ཅིག་དང་གནམ་མེད་ས་མེད་གཡང་ཟ་ཐེ་ཚོམ་ཟ་སྡོད་མ་དགོ་པར་ཞིནམ་ལས་ཤུལ་ལས་མི་སེར་ལུ་ཕན་ཐོགས་རྒྱལ་ཁབ་ལུ་ཞབས་ཏོག་ཞུ་ཚུགས་པའི་གི་གཞུང་ཅིག་གདམ་འཐུ་གནང་ནི་གི་དོན་ལུ་གྲ་སྒྲིག་འགྱོ་འགྱོ་འོང་ཟེར་མནོ་བའི་གི་རེ་བ་འདི་ང་བཅས་ལས་རིམ་ཕུལ་བའི་གི་དམིགས་དོན་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ད་པདྨ་དགའ་ཚལ་རྫོང་ཁག་ནང་ལུ་ཡང་ཏེ་ང་བཅས་ནཱ་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་དང་པ་ར་སྡོད་སའི་གི་ས་གོ་ལས་འགོ་བཙུགས་སྟབས་བདེ་ཏོག་ཏོ་ག་ཅི་ར་འབད་རུང་སྟབས་བདེ་ཏོག་ཏོ་དགོ་པས། ཏེ་ད་རྫོང་ཁག་བདག་སྐྱོང་གི་ནང་ལུ་ཏེ་རྫོང་བདག་གིས་གཙོས་ཏེ་གི་སྦེ་ཏེ་རྫོང་རབ་དང་དེ་བཟུམ་སྦེ་ར་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ང་བཅས་ལུ་ག་ཅི་ར་དགོ་དེ་སྦེ་ཟེར་བཅུག་རུང་རྒྱབ་སྐྱོར་འདི་ཚུ་མ་ཏོག་ཏོ་སྦེ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ཏེ་ད་རིས་ད་ཕུལ་སའི་གི་ས་གོ་འདི་ལས་རིམ་ཕུལ་སའི་གི་ས་གོ་འདི་ཁག་ཆེ་ཤོས་འདི་ར་ས་གོ་འདི་ཨིན་ལགས། ནང་འཁོད་སློབ་གྲྭ་ལྟེ་བ་ནང་ལས་ཕུལ་ནི་གི་གོ་སྐབས་ཏེ་ད་ཕུལ་ནི་གི་གོ་སྐབས་རྐྱངམ་ཅིག་མེན་པར་ཞིནམ་ལས་ང་བཅས་ནཱ་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་སློབ་དཔོན་དང་སློབ་ཕྲུག་ཡོངས་ཀྱིས་ཏེ་ང་བཅས་དང་གཅིག་ཁར་ལུ་ག་ཅི་ར་འབད་དགོ་རུང་ཏེ་ད་མི་གཅིག་ཟེར་གཉིས་མི་གཉིས་ཟེར་གསུམ་གནམ་མེད་ས་མེད་རྒྱབ་སྐྱོར་ལྷག་དང་བྱུ་རུ་སྦེ་གནང་སྟེ་གི་སྦེ་ཡོད། དེ་ལུ་ང་བཅས་སློབ་གྲྭ་ལྟེ་བ་ལུ་ཧིང་དྭངས་པའི་དཀྱིལ་ལས་ར་ཏེ་ད་དབུ་འཛིན་གྱིས་གཙོས་ཏེ་གི་སྦེ་སློབ་དཔོན་དང་ཏེ་སློབ་ཕྲུག་ཡོངས་ལུ་དགའ་ཚོར་ཡོད་ཡོད་ཟེར་ཞུ་ནི་ཨིན་ལགས། ད་ཁག་ཆེ་ཏོག་ཏོ་ཅིག་འདི་ཏེ་ང་བཅས་ར་བཙག་འཐུ་འགོ་འདྲེན་འཐབ་པའི་གི་ནམ་དུས་འདི་ལུ་ལམ་ལུགས་དང་སྒྲིག་གཞི་འབྲེལ་བ་འཐབ་དགོཔ་བཅའ་དགོཔ་འདི་ཚུ་ག་ར་བཙག་འཐུ་གི་ཏེ་ད་ཡིག་ཚང་དང་གཅིག་ཁར་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ངོས་ལེན་འགོ་དཔོན་དང་ཏེ་དེ་བཟུམ་སྦེ་ར་བཙག་འཐུ་འགོ་དཔོན་ཏེ་འབྲེལ་བ་ཡོད་པའི་གི་ལས་སྡེ་ད་ དེ་ནང་ལུ་ལས་བྱེདཔ་ག་ར་ལུ་ང་བཅས་ཁ་ཐུག་ལས་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཁག་ཆེ་ཏོག་ཏོ་འདི་མི་ལེ་ཤ་འཛོམས་སྦེ་འབདཝ་ད་ཉེན་སྲུང་འདི་ཁག་ཆེ། ཉེན་སྲུང་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཁྲིམས་སྲུང་སྡེ་ཚན་གྱི་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་གནང་ཡི། བཀའ་དྲིན་ཆེ་ལགས། དེ་ལས་གློག་མེ་འདི་ཨིན་པས་ལགས། ད་གློག་མེ་ལས་འཛིན་གྱི་ཁ་ཐུག་ལས་ཝའི་ག་དེ་སྦེ་ཟེར་ད་ང་བཅས་ཁ་ཐུག་ལས་རྩ་འགེངས་དགོ་ཟེར་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་ཧུར་ཐག་བར་ཐག་རྐྱབ་སྟེ་གིས་སྦེ་ཡོད། ཏེ་དེ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཁག་ཆེ་ཏོག་ཏོ་འདི་ར་ང་བཅས་རྒྱུན་ལམ་འདི་ཨིན་པས་ལགས། རྒྱུན་ལམ་འདི་ཨིནམ་ལས་བརྟེན་ཏེ་གིས་སྦེ་རྒྱུན་ལམ་འདི་གི་དོན་ལས་ཏེ་ད་གོབ་ཊེག་ཟེར་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་སྟེ་གིས་སྦེ་སྟབས་བདེ་ཏོག་ཏོ་ཅིག་བཟོ་གནང་ཡི། དེ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་མཇུག་ར་ད་ང་བཅས་ར་ནཱ་ལུ་དྲི་བ་འདི་ཚུ་གསལ་ཏོག་ཏོ་སྦེ་མཐོང་ནི་གི་དོན་ལུ་ཏེ་ད་ཊི་ཝི་གི་རྒྱུན་ལམ་འདི་ཁག་ཆེ་ལགས། ང་བཅས་ར་རྒྱང་མཐོང་གི་རྒྱུན་ལམ་འདི་དེ་འབདཝ་ལས་བརྟེན་ཏེ་གིས་སྦེ་ཕུན་ཚོགས་ཀེ་བཱལ་སར་བིསི་གི་ཁ་ཐུག་ལས་ཏེ་ང་བཅས་ལུ་ནཱ་ར་བྱོན་ཏེ་གིས་སྦེ་ཞབས་ཏོག་འདི་ཚུ་མ་ཐུབ་ཐུབ་སྦེ་གནང་ཡི། ཏེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་འདི་ད་ང་བཅས་དགའ་ཚོར་སྦེ་ཕུལ་ཡི་ལགས། ཏེ་དེ་དང་གཅིག་ཁར་ནཱ་གི་མི་སེར་ཡོངས་ཀྱི་ཁ་ཐུག་ལས་བཅའ་མར་གཏོགས་ཏེ་གིས་སྦེ་ལས་རིམ་གཟིགས་གནང་མི་འདི་ལུ་དགའ་ཚོར་ཡོད། ལས་རིམ་གཟིགས་མི་འདི་བ་ལྷག་སྦེ་ནཱ་གནམ་མེད་ས་མེད་གདམ་ཁ་འདི་ལེགས་ཤོམ་སྦེ་རྐྱབ་གནང་འདྲཝ་ཅིག་འབད་བ་ཅིན་དགའ་ཚོར་འདི་རང་གིས་རང་ལུ་བསམ་ཚུགས་པའི་གི་གོ་སྐབས་ཡོད་ནི་ཨིན་མས་ཟེར་ཞུ་ནི། ལགས། ད་ང་བཅས་ལས་རིམ་གཟིགས་མི་ཚུ་ལུ་ཏེ་ད་ངང་ལམ་འདེམས་ཁོངས་ཀྱི་རྩོད་འགྲན་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་ང་བཅས་རིམ་པ་དང་འཁྲིལ་ཏེ་གིས་སྦེ་ག་ར་གིས་མ་མཁྱེནམ་ཨིན་ལགས། རྒྱལ་སྤྱི་གི་ཏེ་གནས་ཚད་ལམ་ལུགས་ཚུ་དང་འཁྲིལ་ཏེ་གིས་སྦེ་ང་བཅས་ར་གནས་ཚུལ་འདི་ཚུ་དུས་དང་དུས་སུ་བཏང་དགོཔ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་རྒྱང་བསྒྲགས་ལྟེ་བ་ནང་ལུ་ཏེ་རྩིས་ཕུལ་ཞིནམ་ད་ལུ་ཏེ་ཡར་ལས་གནས་ཚུལ་གྱི་ཏེ་ཆུ་ཚོད་8ཀྱི་གནས་ཚུལ་འདི་ད་ང་བཅས་ར་རྫོང་ཁ་གི་གནས་ཚུལ་དང་ཨིང་སྐད་ཀྱི་གནས་ཚུལ་འདི་ཚུ་ཕུལ་སྦེ་འབད་ཞིནམ་ད་ལུ་ལས་རིམ་འཕྲོ་མཐུད་ཀྱི་ནང་ལུ་རྩོད་འགྲན་གྱི་ལས་རིམ་འཕྲོ་མཐུད་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཧ་ལས་ཏེ་སློབ་དཔོན་འཆི་མེད་ཀྱི་ཁ་ཐུག་ལས་འབད་ཞིནམ་ད་ལུ་གསང་སྦས་ཁ་གི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ལགས། ད་ལྟོ་ཚུན་ཚོད་ག་ར་གིས་གཟིགས་གནང་སྟེ་གིས་སྦེ་ར་ཡོད། གཟིགས་མི་འདི་ལུ་བཀའ་དྲིན་ཆེ། དོ་རུང་འཕྲོ་མཐུད་དེ་ར་གཟིགས་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་17ལས་24ཚུན་སྤ་རོ་བདེ་སྲུང་ཡིག་ཚང་གི་སྦོ་ལོགས་ཁར་སྣུམ་འཁོར་བཞག་ས་གི་ས་ཁོངས་ནང་ལུ་ཐོན་ལུང་བརྟག་དཔྱད་འབད་ནི་འགོ་བཙུགས་ཡོདཔ་ལས་ཁ་གསལ་གྱི་དོན་ལུ་77271314ནང་ལུ་འབྲེལ་བ་འཐབ་གནང་ཟེར་མས། ཨིན་ཊར་ནེ་ཤ་ནཱལ་ལས་སྡེ་གིས་སྒྲིག་ཁུར་འབག་ས་གི་ཐོག་ལས་མཚོ་པདྨ་དང་རྡོ་རྗེ་གདན་ལུ་ཉིན་གྲངས་17གྱི་རིང་ལུ་སྐྱེལ་འདྲེན་དང་བཟའ་འཐུང་གི་འཐུས་དངུལ་ཀྲམ་20000གི་ཐོག་ལས་ཞབས་ཏོག་ཕུལ་ནི་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཁ་གསལ་དོན་ལུ་འགྲུལ་འཕྲིན་ཨང་77114493དང་17114493གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། གནས་སྐོར་གྱི་ས་གནས་ཀྱི་མིང་འབད་བ་ཅིན་རཱཇ་གིར་བྱ་རྒོད་ཕུང་པོ་རི། རཱཇ་གིར་ཚ་ཆུ། ནཱ་ལེནྡྲ། རྡོ་རྗེ་གདན། ཤ་བ་རིའི་བྲག་ཕུག། ལོ་དྲུག་དཀའ་བ་སྤྱད་ས། སངས་རྒྱས་ཨོམ་བགྲང་ས། ཆུ་མོ་གངྒཱ། ཝཱ་ར་ཎ་སི། མཉན་ཡོད། ཤ་ར་བ་སྟི། རྩྭ་མཆོག་གྲོང་། ཀུ་ཤི་ན་ག་ར། ཀེ་ས་རི། ཡངས་པ་ཅན། མཚོ་པདྨ། མ་ཎི་ཀ་རན་ཚ་ཆུ་ཚུ་ནང་ལུ་འཁྱིད་ནི་ཨིན་ཟེར་ཞུ་ནི། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་ཉིནམ་10གྱི་རིང་སི་རི་ལང་ཀ་དང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། འབྲུག་གློག་མེ་ལས་འཛིན་པདྨ་དགའ་ཚལ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21གི་ཉིནམ་ཆུ་ཚོད་12ལས་2ཚུན་གློག་ཐག་ཀེ་བི་11འབད་མི་དང་དགོན་སྤུངས་ཀྱི་གློག་མེ་འཕྲུལ་ཁང་འདི་གློག་ནི་བླུག་ནི་ཨིནམ་ལས་དེའི་སྐབས་ལུ་ཤུ་མར་དང་ནང་འཁོར་ཤ་ལི་དགའ་མོང་དེ་ལས་དགོན་སྤུངས་ཀྱི་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་མ་ཚད་འབྲེལ་ཡོད་ཡོངས་ཀྱིས་གོང་གི་གློག་ཐག་གསར་སྒྲུབ་འབད་ཡོད་པའི་ས་ཁོངས་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་དང་ནཱ་ལེནྡྲ་བྱ་རྒོད་ཕུང་པོའི་རི་རྒྱལ་པོའི་ཁབ་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཚོ་པདྨ་མ་ཎི་ཀ་རན་ཚ་ཆུ་མཆོད་རྟེན་རྣམ་དག་དྲུང་ཡངས་པ་ཅན་ཤ་བ་རིའི་བྲག་ཕུག་ལོ་དྲུག་དཀའ་བ་སྤྱད་ས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར། SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17135དང་ཕུན་ཚོགས་དབང་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། འབྲུག་མི་ཡོངས་ལུ་གནང་བ་ཧན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པར་བྱོན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མའི་ཐང་འབའ་ཆུ་གི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཨ་ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོང་ངེའི་ཨ་པ་ཨིན། ངེའི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སྲོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ལྷབ་ཀྱི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སྲོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སྲོ་གཅིག། ཨོམ་སྲོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སྲོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སྲོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སྲོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཐོན་འོང་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སྲོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཨིབ་ནི་དང་ཚེ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཚུ་གི་ཧོངས་ལས་ཏེ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷུན་རྩེ་ལུ་ས་གནས་མང་ཤོས་ཅིག་ནང་ལུ་ཏེ་འགྲུལ་འཕྲིན་གྱི་ཡོངས་འབྲེལ་བརྒྱུད་ལམ་སྒྲིང་སྒྲི་མེད་པའི་ཁར་ཞབས་ཏོག་ཡང་བརྟན་ཏོག་ཏོ་མེདཔ་ལས་མི་སེར་ཚུ་དབུགས་སྐམ་དོ་ཡོདཔ་ཨིན་མས། ཐིམ་ཕུག་ལུ་སྒྲིང་ཁྱིམ་ཅིག་ནང་མེ་རྐྱེན་བྱུང་མི་དེ་གིས་ཏེ་མི་སེར་གྱི་ལཱ་དང་ཉེན་སྲུང་གི་ཐད་ལུ་ཚ་གྱང་ལང་དགོཔ་ཐོན་ནུག། ད་གནས་ཚུལ་ཁ་གསལ། ལྷུན་རྩེ་ལུ་ས་གནས་མང་ཤོས་ཅིག་ནང་ལུ་ཏེ་འགྲུལ་འཕྲིན་གྱི་ཡོངས་འབྲེལ་བརྒྱུད་ལམ་སྒྲིང་སྒྲི་མེད་པའི་ཁར་ཞབས་ཏོག་ཡང་བརྟན་ཏོག་ཏོ་མེདཔ་ལས་མི་སེར་ཚུ་དབུགས་སྐམ་དོ་ཡོདཔ་ཨིན་པས། ཏེ་གཡུས་ལ་ལུ་ཅིག་ནང་ལས་ཏེ་མི་སེར་ཚུ་གིས་སླབ་མི་ནང་སྤྱི་ལོ་2006་ལས་རྫོང་ཁག་འདི་ནང་ཏེ་འགྲུལ་འཕྲིན་གྱི་ཞབས་ཏོག་བཙུགས་ཞིནམ་ལས་ཚུར་སྟབས་མ་བདེཝ་འདི་ཏེ་ཐོན་ཐོནམ་ས་ཡོད་ཟེར་ཨིན་པས། ཏེ་ཁོང་ལ་ལུ་ཅིག་གིས་བཤད་མི་ནང་བརྒྱུད་ལམ་སྒྲིང་སྒྲི་མེདཔ་ལས་ཏེ་ཉིན་ལྟར་གྱི་ལཱ་དང་ཡོངས་འབྲེལ་ལུ་བརྟེན་ཏེ་འབད་དགོ་པའི་ལཱ་ཚུ་གུ་ལུ་ཐོ་ཕོག་སྟེ་ཡོད་ཟེར་ཨིན་པས། འགྲུལ་འཕྲིན་གྱི་ཡོངས་འབྲེལ་བརྒྱུད་ལམ་གྱི་དཀའ་ངལ་ཐོན་ཐོན་ས་སྡོད་མི་གཡུས་ཚན་ཅིག་འདི་སྒང་ཟུར་རྒེད་འོག་གི་ལེགས་སྤེལ་ཟེར་མི་གཡུས་འདི་ཨིན་མས། ཏེ་གཡུས་འདི་ཁའི་མི་ཚུ་དང་འཁྲིལ་བ་ཅིན་སྤྱི་ལོ་2012ལུ་གཡུས་ཚན་འདི་ནང་འགྲུལ་འཕྲིན་གྱི་བརྒྱུད་ལམ་བཙུགས་ཞིནམ་ལས་ཚུར་བརྒྱུད་ལམ་སྒྲིང་སྒྲི་མེད་པའི་སྟབས་མ་བདེཝ་ཐོན་ཏེ་ར་སྡོད་ཡོད་ཟེར་བཤད་ཅི། མི་འདི་ཚུ་ཏི་རུ་འབག་མི་འདི་ག་ཡང་མི་འོང་མས་ལགས། མངམ་ར་ཕོན་གྱི་ཐོག་ཁ་ལས་སྦེ་བཏང་དགོ་པས། ཨེམ་བོབ་འབདཝ་ད་ལུ་ནེཊ་ཝརཀ་དང་མ་འཛིན་པར་རྡོག་མ་གཅིག་ཛ་རུ་ར་ཨེམ་བོབ་ཏི་རུ་50ཨེམ་བོབ་བཏང་ནི་དེ་ལས་ནེཊ་ཝརཀ་ཚེ་སྦེ་ཕར་དང་ཚུར་རྒྱུག་སྦེ་ཏེ་མི་འདི་ཚུ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་དོ་ལགས། ང་བཅས་ཀྱིས་འབྲུག་བརྒྱུད་འཕྲིན་ལུ་ཡོངས་འབྲེལ་གྱི་ཞབས་ཏོག་སྒྲིང་སྒྲི་མེད་པའི་སྐོར་ལས་ཉོགས་བཤད་བཀོད་ཅི། ཨིན་རུང་ཁོང་གིས་ག་ནི་ཡང་འབད་མ་བཏུབ། ཏེ་ཁོང་གིས་སྟབས་མ་བདེཝ་འདི་མགྱོགས་པ་ར་སེལ་གནང་བའི་རེ་བ་ཡོད། ང་བཅས་ཀྱི་རྒེད་འོག་ནང་ར་བརྒྱུད་ལམ་འདི་ལེགས་ཤོམ་མེདཔ་བཟུམ་ཅིག་འདུག། ཀོལ་རྐྱབ་ད་ལུ་ནཱ་རི་ཅིབ་པར་ཟེར། ད་ནཱ་ཚོང་ཁང་ནང་ལུ་ཨེམ་བོབ་རྐྱབ་སྟེ་འབད་རུང་ར་ཏེ་ད་ནེཊ་ཝརཀ་མ་བཏུབ་པར་ནེཊ་ཝརཀ་ཚེམ་ཚེ་ས་འདི་གུ་ལགས། ཨ་ནི་ཏེ་ནི་དཀའ་ངལ་ཐོན་མས་ཞུ་ནི། ལྷུན་རྩེ་ལུ་ཡོད་པའི་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་གིས་འགྲུལ་འཕྲིན་གྱི་ཐོག་ལས་རྫོང་ཁག་འདི་ནང་གི་རྒེད་འོག་གི་ངོ་ཚབ་ག་ར་དང་འབྲེལ་བ་འཐབ་པའི་སྐབས་རྫོང་ཁག་འདི་ནང་གི་གཡུས་ཚན་ཧ་ལམ་ག་ར་ཨིན་ན་སྟབས་མ་བདེཝ་ཅོག་འཐདཔ་སྦེ་ཡོད་ཟེར་ཨིན་མས། རྒེད་འོག་ཁ་ཐུག་ལས་ཏེ་ད་མི་སེར་གྱི་ཏེ་ཞབས་ཏོག་འདི་ཏེ་ཨ་ཙི་ཅིག་ཏེ་ལེགས་ཤོམ་སྦེ་ཕུལ་དགོ་པ་ཅིན་ཏེ་བརྒྱུད་ལམ་འདི་ལེགས་ཤོམ་སྦེ་དགོ་ནི་མས་མནོ་སྟེ་གིས་སྦེ་ང་བཅས་རྒེད་འོག་ཁ་ཐུག་ལས་ཏེ་མར་འབྲུག་བརྒྱུད་འཕྲིན་ལུ་ང་བཅས་ཀྱིས་རྒེད་འོག་ཁ་ཐུག་ལས་སྦེ་ང་ར་གིས་ཞུ་ཚིག་ཅིག་ཕུལ་ཡི་ཟེར་ཞུ་ནི། དེ་འབདཝ་ད་ལུ་ཏེ་རོགས་མར་ལས་ཏེ་ད་ལྟོ་ཏེ་ད་ལྟོ་གི་འཆར་གཞི་ནང་ལུ་ཏེ་མེད་ནི་འདི་གིས་ཏེ་ཤུལ་མ་གི་ནང་ལུ་དེ་སྦེ་གནང་ནི་ཨིན་ཟེར་དེ་སྦེ་གསུངམ་མས་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གི་འགོ་དཔོན་ཚུ་གིས་བརྒྱུད་ལམ་གྱི་ཐད་ལུ་དཀའ་ངལ་ཡོད་དེ་ར་འབད་རུང་སྟབས་མ་བདེཝ་སྦོམ་འདི་མེད་ཟེར་ཨིན་མས། ལྷུན་རྩེ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་འཛིན་སྐྱོང་པ་གིས་སླབ་མི་ནང་བརྒྱུད་ལམ་ཡར་དྲག་གཏང་ནིའི་དོན་ལས་རྫོང་ཁག་འདི་ནང་ལུ་བརྒྱུད་ལམ་གྱི་ཀཝ་གསརཔ་བཞི་བཙུགས་ཅི་ཟེར་ཨིན་མས། ད་རུང་འཛིན་སྐྱོང་པ་གིས་བཤད་མི་ནང་བརྒྱུད་ལམ་སྟབས་བདེ་ཏོག་ཏོ་མེད་མི་འདི་ཡང་ལྷུན་རྩེ་ལུ་གཡུས་ཚན་ཚུ་ལ་དང་སྒང་ཚུ་གི་བར་ན་ཆགས་ཏེ་ཡོད་ནི་འདི་གིས་ཨིན་མས་ཟེར་བཤད་ཅི། ཏེ་འབྲུག་བརྒྱུད་འཕྲིན་གྱིས་བཀོད་མི་ནང་འཕྲལ་ཁམས་ཅིག་ཁར་རྒྱལ་སྤྱིའི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་འདི་སེལ་ཚུགས་ཏེ་ཡོདཔ་ལས་ད་ལས་ཕར་ཞབས་ཏོག་ཚུ་ཡར་དྲག་འགྱོ་འོང་ཟེར་ཨིན་མས། དེ་བཟུམ་སྦེ་བཀྲ་ཤིས་བརྒྱུད་འཕྲིན་ལས་འགོ་དཔོན་ཚུ་གིས་སླབ་མི་ནང་རྒེད་འོག་ཧ་ལམ་ག་ར་ཨིན་ན་བརྒྱུད་ལམ་གྱི་ཞབས་ཏོག་ཚུ་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ཀཝ་ཚུ་མེདཔ་ལས་སྟབས་མ་བདེཝ་ཚུ་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ས་གནས་འདི་ཚུ་ནང་ཀཝ་ཚུ་བཙུགས་ནིའི་འཆར་གཞི་ཡོད་ཟེར་བཤད་ཅི། ད་རེས་ལྷུན་རྩེ་ལུ་བཀྲ་ཤིས་བརྒྱུད་འཕྲིན་གྱི་བརྒྱུད་ལམ་ཀཝ་20དང་འབྲུག་བརྒྱུད་འཕྲིན་གྱི་ཀཝ་24ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷུན་རྩེ་ལས་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ཁྲིམས་ཤིང་རྒེད་འོག་གི་ཏེ་མི་སེར་ཚུ་ཉེ་ར་ཨ་མ་ཆུ་སྒོ་ལས་ཏེ་སྣུམ་འཁོར་ཐལ་བའི་གི་ཟམ་ཅིག་རེ་བ་བསྐྱེདཔ་བསྐྱེད་ས་ཡོདཔ་ཨིན་པས། དེ་ཡང་ཧེ་མ་ཡོད་པའི་གི་ཟམ་འདི་ལོ་ལྷགཔ་ཅིག་གི་ཧེ་མ་རམ་ཡར་སོཔ་ཨིན་པས། ད་རེས་རྒྱལ་ཡོངས་ཚོགས་འདུ་གི་ཏེ་བཙག་འཐུ་རན་དོ་ཡོད་མི་དང་བསྟུན་ཏེ་ཟམ་འདི་དུས་ཚོད་ཁར་ལུ་ལོག་རྐྱབ་ཚར་ཏེ་ཡོདཔ་ད་ཏེ་དེ་སྦོ་ལོགས་ཁ་གི་གཡུས་ཚན་ཚུ་ནང་ལས་ཏེ་མི་ཚུ་འཛོམས་ཞིནམ་ལས་ཏེ་ཁ་ཙ་ཁ་ཉིནམ་གནས་སྐབས་ཀྱི་ཤིང་ཟམ་ཅིག་རྐྱབ་ནུག། ལོ་དྲུག་དེ་ཅིག་གི་ཧེ་མ་སྤྲིན་ཟམ་རྐྱབ་ཡོད་མི་དེ་ན་ཧིང་སྤྱི་ཟླ་དྲུག་པའི་ནང་ཆརཔ་མ་ཆད་པར་རྐྱབ་མི་ལུ་བརྟེན་རམ་ཡར་སོཔ་ཨིན་མས། ཏེ་ཟམ་དེ་གིས་ཐུང་མཁར་བེར་དུང་མ་དང་ཡེམ་མཁར་རམ་ཆོང་མ་སྤྱི་འོག་ཚུ་ཁྲིམས་ཤིང་རྒེད་འོག་ལྟེ་བ་དང་ཆ་འཐདཔ་ཨིན་མས། ན་ཧིང་དབྱིན་ཟླ་དྲུག་པ་དེ་ཅིག་ཁར་ལུ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་གིས་སྦེ་ཉེ་ར་མ་ཆུ་འདྲེས་ཏེ་ཏེ་སྤང་ཟམ་འདི་མེདཔ་བཏང་ཡི་ཟེར་ཞུ་ནི་ལགས། ཏེ་སྤང་ཟམ་འདི་མེདཔ་ཐལ་བའི་གི་ཤུལ་ལས་ཁྲིམས་ཤིང་རྒེད་འོག་གི་སྤྱི་འོག་གཉིས་ཀྱི་མི་སེར་ཚུ་འགྲོ་འགྲུལ་འཐབ་མ་ཚུགས་པར་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཨིན་རུང་འཕྲལ་ཁམས་ཅིག་ཁར་ལུ་ཏེ་རྒེད་འོག་གི་ཁ་ཐུག་ལས་གནས་སྐབས་ཀྱི་ཟམ་རྐྱབ་མི་ལུ་བརྟེན་ཏེ་གིས་སྦེ་མི་སེར་ཚུ་གི་དཀའ་ངལ་སེལ་ཡོདཔ་མ་ཚད་ཏེ་ད་རེས་ནངས་པ་བཙག་འཐུ་དང་འབྲེལ་བའི་གི་ནང་ལུ་བཅའ་མར་གཏོགས་མི་ཚུ་ཡང་ཕན་སྦོམ་སྦེ་ར་ཐོགས་ཏེ་གིས་འདུག་ཟེར་ཞུ་ནི་ལགས། དཀའ་ངལ་ཁེ་པུ་ཀེན་ད་སུ་དུར། ཟམ་ཅིག་མེད་པར་ལཱ་ཁག་བཏང་སྡོད་ཨིན་རུང་ད་རེས་ཟམ་ཅིག་རྐྱབ་ཡོདཔ་ལས་སྣུམ་འཁོར་ཆུང་བ་ཚུ་ཐལ་ཚུགསཔ་ལས་ང་བཅས་ལུ་ཕན་ཐོགས་ཏེ་ཡོད། ཨིན་རུང་ཟམ་འདི་གནས་སྐབས་ཅིག་གི་དོན་ལུ་ཨིན། མགྱོགས་པ་ར་སྤྲིན་ཟམ་ཅིག་རྐྱབ་ནི་ཨིན་མས་ཟེར་གོ་ཡི། ཨིན་རུང་ལཱ་ཚུ་ནམ་ལས་འགོ་བཙུགས་ནི་ཨིན་ན་མི་ཤེས་པས། ཏེ་ད་རེས་བཀྲ་ཤིས་སྒང་ལས་བྱེམ་བྲག་སྒང་བསྐྱལཝ་ད་ལུ་དངུལ་ཀྲམ་21000གནསཔ་མས། ནཱ་ལས་སྦེ་བསྐྱལ་བ་ཅིན་5000ལས་བརྒལ་མི་ལགས། ཏེ་མི་སེར་ང་བཅས་བཟུམ་གྱི་དོན་ལུ་གོང་མཐོ་ར་མཐོཝ་ལས་ང་བཅས་ཀྱི་བཟོ་སྐྲུན་གྱི་ལཱ་ཚུ་ཡང་བཀག་བཞག་ཡི། ཁྲིམས་ཤིང་རྒེད་འོག་བདག་སྐྱོང་གིས་བཀོད་མི་ནང་སྤྲིན་ཟམ་ལོག་རྐྱབ་ནིའི་དོན་ལུ་ཡིག་ཚང་དེ་གིས་རིན་བསྡུར་གྱི་ལཱ་འགོ་ཚུ་སྒྲིག་དོ་ཟེར་ཨིན་མས། ད་རུང་རྒེད་འོག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་ཚུ་ཡང་རིན་བསྡུར་གྱི་བྱ་རིམ་ཚུ་མཇུག་བསྡུ་ཅིག་འགོ་བཙུགས་འོང་ཟེར་བཤད་ཅི། ཏེ་རྒེད་འོག་ཡིག་ཚང་གིས་བཀོད་མི་ནང་གནས་སྐབས་ཀྱི་ཟམ་འདི་སྣུམ་འཁོར་ཆུང་བ་ཚུ་གི་དོན་ལུ་རྐྱངམ་ཅིག་ཨིནམ་མ་ཚད་ཟླཝ་ཡང་ལྔ་དང་དྲུག་དེ་ཅིག་ལས་བརྒལ་མི་ཐོབ་ཟེར་ཨིན་མས། གནས་སྐབས་ཀྱི་ཟམ་དེ་ཡང་རྒེད་འོག་ལས་དངུལ་ཀྲམ་100000དེ་ཅིག་ཟད་འགྲོ་དང་བུང་ལཱ་ཚུ་མི་སེར་ཚུ་གིས་འབད་དེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ས་དྲོ་པ་ཐིམ་ཕུག་ཧོང་ཀོང་མར་ཀེཊ་ལུ་ཏེ་སྒྲིང་ཁྱིམ་ཅིག་གི་གློག་མེ་གི་མི་ཊར་བོགསི་གུ་ལུ་ཏེ་མེ་རྐྱེན་བྱུང་མི་དེ་ཕྱེ་མ་འགྱོ་ལས་བསད་སོང་སྟེ་ཡོདཔ་ཨིན་པས། ཨིན་རུང་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་གློ་བུར་གྱི་སྟབས་མ་བདེཝ་ཚུ་ཐོན་པའི་སྐབས་དཀའ་ངལ་མི་འབྱུང་ནི་གི་ཏེ་དོན་ལས་སྒྲིང་ཁྱིམ་གྱི་འཛུལ་སྒོ་ངོ་མ་འདི་ལྡེ་མིག་རྐྱབ་བཞག་མི་འདི་ཏེ་དཀའ་ངལ་འདུག་ཟེར་ཨིན་པས། ད་ས་དྲོ་པ་ཆུ་ཚོད་6་དེ་ཅིག་ཁར་སྒྲིང་ཁྱིམ་གྱི་འཛུལ་སྒོའི་ནང་ན་ཡོད་མི་གློག་མེ་གི་མི་ཊར་བོགསི་དེ་གུ་མེ་འབར་ཡོདཔ་ཨིན་མས། ཨིན་རུང་སྒྲིང་ཁྱིམ་ནང་སྡོད་མི་ཅིག་གིས་སྒྲིང་ཁྱིམ་གྱི་འཛུལ་སྒོའི་ནང་ན་ལས་ལྡེ་མིག་རྐྱབ་སྟེ་ཡོདཔ་ལས་མེ་བསད་མི་ཚུ་ས་གོ་ནང་དུས་ཚོད་ཁར་ལྷོད་དེ་ཡོད་རུང་མེ་བསད་ནི་ནང་བར་ཆད་བྱུང་ནུག། དེ་བཟུམ་སྦེ་འབྲུག་གློག་མེ་ལས་འཛིན་གྱིས་ཡང་གློག་མེ་རྒྱུན་ལམ་འདི་དུས་ཚོད་ཁར་ལུ་བཀག་ཆ་མ་འབདཝ་ལས་དེ་གིས་སྒྲིང་ཁྱིམ་གྱི་སྟེང་ཐོག་འགྱོ་སའི་གདན་ཁྲི་གི་ལགཔ་བཤལ་ས་དང་གློག་མེ་ཐགཔ་ཚུ་མེ་གིས་འཚིག་སོཔ་ཨིན་མས། དེ་ལས་མི་ཊར་བོགསི་གི་སྦོ་ལོགས་ཁར་བཞག་མི་བའིཀ་དེ་ཡང་མེ་གིས་འཚིག་ཡོད་རུང་མི་ལུ་རྐྱེན་ངན་བྱུང་ཡོད་པའི་སྙན་ཞུ་མིན་འདུག། ཏེ་རྒྱལ་གཞུང་འབྲུག་གི་འགག་སྡེའི་མེ་གསད་སྡེ་ཚན་དང་འཁྲིལ་བ་ཅིན་དེ་བཟུམ་གྱི་གློ་བུར་གྱི་སྟབས་མ་བདེཝ་ཐོན་པའི་སྐབས་འཛུལ་སྒོ་གི་ཕྱི་ལས་དང་ནང་ན་ལས་ལྡེ་མིག་རྐྱབ་མི་དེ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་མི་ཡར་མར་འགྱོ་སའི་ལམ་གྱི་འོག་ལུ་གློག་མེ་མི་ཊར་བོགསི་བཙུགས་མི་དེ་གིས་ཡང་མེ་རྐྱེན་ར་བྱུང་བའི་སྐབས་མི་ཕྱི་ཁར་འཐོན་འགྱོ་ནི་ནང་སྟབས་མ་བདེཝ་འདུག་ཟེར་བཤད་ཅི། དེ་དང་གཅིག་ཁར་ཤིང་གི་མི་ཊར་བོགསི་ཚུ་མེ་འབརཝ་འཇམ་དོ་ཡོདཔ་ལས་ཤིང་གི་སྒྲོམ་གྱི་ཚབ་གཞན་མི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་ཆུ་ཚོད་6:30་དེ་ཅིག་ཁར་ལུ་ཏེ་བསམ་གྲུབ་ལྗོངས་མཁར་ལྟེ་བ་ཐང་རྒེད་འོག་ནང་ལུ་སྐྱེས་ལོ་27་ལང་མི་ཕོ་རྒས་ཅིག་མ་ཏང་ཆུ་ནང་ལུ་ཏེ་ཐིམ་སྟེ་སྦེ་ཤི་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཕོ་རྒས་དེ་མ་ཏང་གཡུས་ཁ་ལས་ལོག་འོང་བའི་གི་ལམ་ཁར་ཆ་རོགས་དང་གཅིག་ཁར་ལུ་ཏེ་ཆུ་དེ་ནང་ལུ་རྩེད་རྐྱབ་པའི་སྐབས་ཆུ་ནང་ལུ་ཐིམ་སྟེ་ཡོདཔ་སྦེ་བཤད་ཅི། ད་རུང་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཏེ་ཚེ་འདས་ཕོ་རྒས་དེ་ལུ་ཕག་ནད་ཡང་ཡོདཔ་ཨིན་མས། ཏེ་ཚེ་འདས་ཀྱི་ཕུངམ་དེ་ཁོ་རའི་བཟའ་ཚང་ལུ་རྩིས་སྤྲོད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ལྷུན་རྩེ་ལུ་ས་གནས་མང་ཤོས་ཅིག་ནང་ལུ་ཏེ་འགྲུལ་འཕྲིན་གྱི་ཡོངས་འབྲེལ་བརྒྱུད་ལམ་སྒྲིང་སྒྲིང་མེད་པའི་ཁར་ཞབས་ཏོག་ཡང་བརྟན་ཏོག་ཏོ་མེདཔ་ལས་མི་སེར་ཚུ་དབུགས་སྐམ་དོ་ཡོདཔ་ཨིན་པས། ཐིམ་ཕུག་ལུ་སྒྲིང་ཁྱིམ་ཅིག་ནང་ཏེ་མེ་རྐྱེན་བྱུང་མི་དེ་གིས་མི་སེར་གྱི་ལཱ་དང་ཉེན་སྲུང་གི་ཐད་ལུ་ཚ་གྱང་ལང་དགོཔ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་མ་གི་མི་མང་རྩོད་འགྲན་གྱི་ལས་རིམ་ནང་ལུ་ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་གི་དོན་ལས་ཏེ་འདེམས་ངོ་ཚོགས་པའི་གི་ངོ་ཚབ་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་ནང་ལུ་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་ཏེ་ཚོགས་པའི་ངོ་ཚབ་ཚུ་གི་བར་ན་གི་རྩོད་འགྲན་གྱི་ལས་རིམ་དེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཤོག་མཉམ་རུབ་ཤོག་འབྲུག་ཡུལ་མཉམ་དུ་རུབ་ཤོག། ལགས་ལགས། ད་ནཱ་དར་ཁ་ནང་ལས་སྦེ་འབྲུག་མི་ཡོངས་ཀྱི་སྐུ་མདུན་ཚར་གཅིག་བཅར་དོ་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་སྐབས་ཚོགས་རྒྱན་ཨ་ཙི་རེ་ཐེབས་ཐོབ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ཡོདཔ་འོང་ནི་མས་ལགས། ལོ་རྒྱུས་འདྲཝ་མ་འདྲཝ་ལེ་ཤ་སླབ་དེས་ཟེར་ང་བཅས་ར་ག་ར་གིས་ཤེས་ལགས། ད་ག་ཅི་གི་སེམས་འཁྲུལ་སྣང་ལངམ་མས་ཟེར་བ་ཅིན་རྒྱལ་ཁབ་འདི་སྟོངམ་ཐོན་དེས་ཟེར། དཔལ་འབྱོར་གྱི་གནས་སྟངས་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར། མ་དངུལ་གྱིས་སྦེ་མ་དངུལ་རྫོགས་ཏེ་གིས་སྦེ་གཞུང་བུ་ལོན་གྱི་མགུ་སྤུ་ཆད་ནུག་ཟེར་གྱི་ལོ་རྒྱུས་གནམ་མེད་ས་མེད་ཐོན་དེས་ཟེར་ཞུ་ནི་སྦེ་ཨིན། འབྲུག་མི་ཡོངས་ལུ་ང་གིས་ལོ་རྒྱུས་ཅིག་ཞུ་གེ་ལགས། རྒྱལ་ཁབ་འདི་སྟོངམ་ངོ་མ་སྦེ་ཐོན་ནི་གི་ཉེན་ཁ་ཅིག་ང་བཅས་ཆ་ཁྱབ་ཀྱིས་འགོ་བཙུགས་མ་ལྷོད་ག་ཟེར། ཀོ་བིཌ་19་གི་ནད་ཡམས་འདི་གཡུས་ཁ་ལས་ཕར་ཤོར་སོང་པ་ཅིན་ང་བཅས་ར་གི་ཕམ་སྤུན་ཆ་གཟུགས་ལུ་ན་ཚ་རེ་ཡོད་མི་ཕམ་རྒན་རྒས་རྒན་རྒས་འདི་ཚུ་ག་ར་ཀོ་བིཌ་19་གི་ནད་ཡམས་འདི་གིས་ཕྱི་ཁྱབ་སྟེ་ཕྱག་བདའ་ཡར་སོང་འོང་ཟེར་ང་བཅས་ར་གིས་ལེགས་ཤོམ་སྦེ་ཤེས་མེན་ན་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་བཅས་ར་མི་སེར་དམངས་ཀྱི་ཁག་ཅིག་ཨིན་མས་ལགས། ཀོ་བིཌ་ཀྱི་གདོང་ལེན་འདི་མ་བཏུབ་བཏུབ་སྦེ་འབད་གྲུབ་འབྲས་འདི་འཛམ་གླིང་ནང་ལུ་དགའཝ་དྲགས་སྦེ་ཐོན་ཚུགས་ནི་འདི་གིས་ཏེ་ང་བཅས་ཆ་ཁྱབ་ག་ར་ད་ལྟོ་ཟ་ཟེར་གདོང་སྐོར་རྐྱབ་སྡོད་ནི་ཡོད་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དཔལ་འབྱོར་གྱི་གནས་སྟངས་ལེགས་ཤོམ་མིན་ནུག་ཟེར་སླབ་མས། ཀོ་བིཌ་ཀྱི་སྒྲིག་གཞི་འདི་ག་དེ་སྦེ་ཡོདཔ་ཟེར་བ་ཅིན་འཛམ་གླིང་ནང་དམ་ཤོས་དམ་ཤོས་ཅིག་སྦེ་ཡོད་ལགས། འཛུལ་སྒོ་ག་ར་སྒོ་བསྡམས། འབྲུག་པའི་མི་སེར་ཚུ་ལོག་འོང་ནི་གི་སྤྲོ་བ་ཡོད་མི་འདི་ཚུ་ལུ་གནམ་གྲུ་བཏང་སྟེ་གིས་སྦེ་ལོག་འོང་ནི་གི་གོ་སྐབས་ཕུལ། སློབ་གྲྭ་དང་གཙུག་སྡེ་འདི་ཚུ་ག་ར་སྒོ་བསྡམས། ཚོང་ཁང་སྒོ་བསྡམས། ང་བཅས་ར་གཡུས་ལས་གཡུས་རྒྱུག་སྟེ་འགྱོ་མ་སྟེར་བར་སྡོད་པའི་སྐབས་ལུ་ཨིན་མས་མེན་ན་ཟེར་ཞུ་ནི་སྦེ་ཨིན། ཐ་ན་ལུ་ང་བཅས་ར་གི་ཕམ་སྲོག་དང་བྲལ་ཏེ་གིས་སྦེ་མེ་བྱ་རེ་འབད་བའི་སྐབས་ལུ་ཕུངམ་རེ་རེ་དང་གཅིག་ཁར་མི་10་དེ་རེ་ལས་བརྒལ་འོང་མི་ཆོག་ཟེར་གྱི་སྒྲིག་གཞི་དམ་དྲག་དམ་དྲག་སྦེ་འབད་སྡོད་པའི་སྐབས་ལུ་ང་བཅས་ཆ་ཁྱབ་ཀྱི་སེམས་ཁར་དྲནམ་མས་ག་ལགས། ད་ང་གིས་སེམས་རྟོགས་ཁ་རྫོང་ནང་ལས་སྦེ་མི་སེར་དམངས་ཀྱི་སྐུ་མདུན་ཚར་གཅིག་བཅར་ཡི་ཟེར་ཞུ་ནི་སྦེ་ཨིན། དེ་ང་ག་ཅི་ཞུ་ཡི་ཟེར་བ་ཅིན་ཀོ་བིཌ་ཀྱི་གདོང་ལེན་འདི་འབད་དགོཔ་ཁག་ཆེ། མི་གི་སྲོག་སྐྱབས་འབད་དགོ་པས་ཟེར། བྱང་ཕྱད་འདི་མིག་མི་མཐོང་མས། ལཱ་ཁག་འདུག་ཟེར། ཀོ་བིཌ་ཀྱི་ནད་ཡམས་འདི་ཡུན་རིང་ཐུང་ག་དེམ་ཅིག་སྡོད་འོང་ག་མི་ཤེས་པས། མ་དངུལ་ཡང་རྫོགས་སུ་རྫོགས་སུ་འགྱོ་དོ། སྲུང་སྐྱོབ་ཀྱི་མ་དངུལ་ནང་ག་ཡང་མི་སེར་གྱི་སྲོག་སྐྱབས་ཀྱི་དོན་ལུ་གནང་སྟེ་ཡོད་ཟེར་གྱི་ལོ་རྒྱུས་ང་གིས་མི་སེར་ལུ་ཞུ་སྦེ་འབདཝ་ད་མི་སེར་གྱིས་ག་ར་གིས་ལགཔ་གཉིས་བསྡོམས་གཅིག་བཟོ་སྦེ་ག་ཅི་ཞུ་ཡི་ཟེར་བ་ཅིན་ཐུགས་ཚ་གྱང་མ་བཞེས་ཟེར། ང་བཅས་ར་རབ་རུབ་བཏང་འབད་ནི་སྨོ་ཟེར། ལཱ་འབད་མ་ཚུགས་པ་ཅིན་ལོག་འབད་ལོང་ཡོད་ཟེར། མ་དངུལ་མེད་པ་ཅིན་འཚོལ་ནི་སྨོ། འབད་ལོང་ལོག་བཏབ་ལོང་ཡོད། གཙོ་གཙོ་ར་ང་བཅས་ར་མི་གི་སྲོག་འདི་བདག་འཛིན་འབད་དགོ་པས་ཟེར་གྱི་ལོ་རྒྱུས་ག་ར་གིས་གསུངས། ང་བཅས་ར་གཅིག་གིས་སླབ་མི་འདི་རྒྱུ་ཡོད་པ་རྒྱུ་བཏོན་བུང་ཡོད་པ་བུང་བཏོན་ཏེ་གི་སྦེ་གཞུང་ལུ་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཆུམ་ཛའུ་གི་རྒྱབ་སྐྱོར་གནང་ཡི། མ་དངུལ་གྱི་རྒྱབ་སྐྱོར་གནང་སྟེ་གི་སྦེ་ང་བཅས་ཀོ་བིཌ་ཀྱི་གདོང་ལེན་འདི་ལེགས་ཤོམ་སྦེ་འགྱོ་ཚུགས་ནི་འདི་གིས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གྲོགས་ཚོགས་ཀྱི་ལོ་རྒྱུས་ཞུ་བ་ཅིན་ང་བཅས་ར་ཆ་ཁྱབ་ཀྱིས་རྐྱབ་མི་གི་ཁབ་རེ་རེ་བཞིན་དུ་ར་ཁབ་རེ་རེ་ལུ་ར་ཌོ་ལར་12 13 གྱི་རིན་གོང་སྤྲོད་དེ་གི་སྦེ་ཉོ་ཉོཝ་ཨིན་ལགས། ཁབ་འདི་འཛམ་གླིང་ནང་གི་ཁབ་དྲག་ཤོས་དྲག་ཤོས་རྐྱབ་དགོ་པའི་གི་གནས་སྟངས་ཡོད་ཞིནམ་ལས་ང་བཅས་ཀྱིས་ཁབ་འདི་དྲག་ཤོས་དྲག་ཤོས་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། ཀོ་བིཌ་ཀྱི་གདོང་ལེན་འབདཝ་ད་ལུ་ཡོངས་བསྡོམས་མ་དངུལ་ཐེར་འབུམ་30 དེ་ཅིག་ཡར་སོ་ཡི་ལགས། ཐེར་འབུམ་30 ཟེརཝ་ད་མང་ཤོས་ཀྱིས་གྱངས་ཁ་ཡང་མི་ཆོད་པས་ལགས། ད་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཀྱི་གནམ་གྲུ་ཡོད་མི་ཧེ་ལི་ཀོབ་ཊར་འདི་ཡོད་མི་བཟུམ་ཉོ་ནི་ཨིན་པ་ཅིན་ཐེར་འབུམ་30 གིས་ད་ལྟོ་གི་གནམ་གྲུ་བཟུམ་འདི་འདི་གནམ་གྲུ་150 དེ་ཅིག་ཐོབ་པའི་གི་འགྲོ་སོང་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་མ་དངུལ་མེདཔ་མེན་པར་ཞིན་ན་བཏང་དགོཔ་ར་མང་སུ་འདི་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་ང་བཅས་ར་ཀོ་བིཌ་ཀྱི་དམག་ལས་ང་བཅས་རྒྱལ་སོ་ཡི་ལགས། རྒྱལ་ཁ་ལེགས་ཤོམ་སྦེ་ཐོབ་ཅི། འཆར་གཞི་འདི་ཚུ་སྦོམ་སྦེ་སྒྲིག་བཞག་ཡི། རྒྱལ་ཁབ་ནང་འགྱུར་བ་སྦོམ་སྦེ་འོང་དོ་ལགས། ད་ཨ་ནི་འབདཝ་ད་ལུ་ཚོང་གི་གནས་སྐབས་དཔལ་འབྱོར་གྱི་གོ་སྐབས་འདི་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་ལོ་ལས་ལོ་དྲག་སྦེ་འགྱོ་བཏུབ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་རའི་གི་སེམས་ཁ་ལུ་ག་དེ་སྦེ་འཆརཝ་མས་ཟེར་བ་ཅིན་དུས་ཅི་གི་བཙག་འཐུ་འདི་སྲིད་ཚོགས་ལྔ་གི་བར་ན་བཟུམ་སྦེ་མི་མཇལ་ལགས། དུས་ཅི་གི་བཙག་འཐུ་འདི་ང་གིས་བལྟ་བ་ཅིན་རྒྱལ་ཁབ་ནང་མི་ཤེས་མི་དང་མ་ཤེས་མི་བར་ན་བཟུམ་ཅིག་སྦེ་མཐོངམ་མས། དུས་ཅི་གི་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་ལས་རྒྱུ་འབྲས་རྩིས་ཤེས་པའི་གི་མི་སེར་དང་རྩིས་མ་ཤེས་པའི་གི་མི་སེར་གྱི་བར་ན་བཟུམ་སྦེ་མཐོངམ་མས་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་དུས་ཅི་གི་བཙག་འཐུ་འདི་ཨ་རྟག་དུས་དེའི་སྐབས་ལུ་སྟབས་བདེ་ཏོག་ཏོ་གི་སྐབས་ལུ་གཞུང་སྐྱོང་མི་གི་ཉམས་མྱོང་ཡོད་མི་དང་སྟབས་མ་བདེ་ཁག་ཁ་གི་ནང་ལས་ཚུར་འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ཀྱི་གཞུང་སྐྱོང་ནི་གི་ཉམས་མྱོང་ཡོད་མི་མི་སེར་སྲོག་སྐྱབས་འབད་ཚུགས་པའི་གི་ཉམས་མྱོང་ཡོད་མི་གི་གཞུང་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་འདི་ཁྱེད་ར་དབྱེ་བ་ལེགས་ཤོམ་སྦེ་དཔྱད་དེ་གཟིགས་ཤིག་ལགས། རང་སོའི་གི་སྲིད་ཚོགས་རེ་རེ་གཉིས་གཉིས་རྒྱལ་དགོ་པའི་གི་བརྩོན་ཤུགས་བསྐྱེད་མི་དང་རྒྱལ་ཁབ་ཀྱི་མཐའ་དོན་ལུ་ལྷག་བསམ་རྣམ་དག་སྦེ་ཕྱག་ཞུ་མི་འདི་ཚུ་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་གཅིག་གིས་སླབ་མི་འདི་ཨིན་ལགས། གནམ་ཁ་ལྷ་ས་ཁ་འདྲེ་ཨིན། བློ་དཀོན་མཆོག་གསུམ་ལུ་བརྟེན། མགུ་ནག་མི་ལུ་རྒྱལ་མི་ཤོར་ཟེར་སླབ་ཨིན་ལགས། ད་ཨ་ནི་འབདཝ་ལས་བརྟེན་མི་སེར་དམངས་ཀྱིས་ར་མཁྱེན་ཟེར་ཞུ་ནི་སྦེ་ཨིན། མི་སེར་དམངས་ཀྱིས་ར་གཟིགས་བཀའ་དྲིན་བསྐྱང་གནང་ཟེར་ང་གི་ཧོངས་ལས་ཞུ་ནི་ཟེར་རུང་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། སྒེར་སྡོད་ཚོང་ལཱ་དང་ལས་འགུལ་ཚུ་གནས་སྟངས་སྐྱོ་སི་སི་ཅིག་ལུ་ལྷོད་དེ་ཡོདཔ་ཨིན། ཚོང་ལཱ་ཆུང་ཀུ་འབད་མི་ཅིག་ལས་འགོ་བཟུང་ཚོང་འབྲེལ་སྦོམ་འབད་མི་ཚུ་ལུ་གཞུང་གི་ཧོངས་ལས་མ་དངུལ་དང་གཞན་དགོས་མཁོ་ཅན་གྱི་རྒྱབ་སྐྱོར་ཚུ་ལེགས་ཤོམ་སྦེ་ཐོབ་མ་ཚུགས་པའི་དཀའ་ངལ་བྱུང་སྟེ་ཡོདཔ་ཨིན། ད་འབདན་དུས་ཚོད་རན་ར་རན་ཅི། ང་བཅས་མི་སེར་དམངས་གཙོ་ཚོགས་པ་གིས་འབད་ནི་ཨིན། ང་བཅས་ཀྱི་སྒེར་སྡེ་འདི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་རྩ་བ་ཨིནམ་ལས་སྒེར་སྡེ་ཚུ་ལུ་དམིགས་བསལ་གྱི་རྒྱབ་སྐྱོར་འབད་ནི་ཨིན། སྒེར་སྡེ་གོང་འཕེལ་གཏང་ཐབས་ཀྱི་དོན་ལུ་མ་དངུལ་ཐེར་འབུམ་15 བཙུགས་ཞིནམ་ལས་དེ་འཕྲོ་ལས་སྒེར་སྡེ་གི་གོང་འཕེལ་གྱི་ལཱ་ཚུ་འབད་ནི་ཨིན། ད་ལྟོ་འབད་བ་ཅིན་གྲོང་གསེབ་ཀྱི་ས་ཁོངས་ཚུ་ནང་གུང་སྟོང་གི་དཀའ་ངལ་ཡོདཔ་ལས་གཡུས་ཚན་མང་ཤོས་ཅིག་ར་སྟོང་ཧ་ཧ་སྦེ་ཐལ་ཏེ་འདུག། གཡུས་ཁར་སྡོད་མི་ཚུ་ལུ་དེ་བཟུམ་མའི་སྟབས་མ་བདེཝ་ལེ་ཤ་བྱུང་སྟེ་ཡོད་རུང་གཞུང་གི་ཧོངས་ལས་སེལ་མ་ཚུགས་པར་མི་སེར་ཚུ་ཡང་འབད་ཐབས་ར་མེད་པར་ཁྲོམ་ཁར་གཞིས་སྤོ་སྟེ་འགྱོ་སྟེ་འདུག། ད་འབདན་དུས་ཚོད་རན་ར་རན་ཅི། མི་སེར་དམངས་གཙོ་ཚོགས་པ་གིས་འབད་ནི་ཨིན། གྲོང་གསེབ་གོང་འཕེལ་གཏང་ནིའི་དོན་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་རྒེད་འོག་ནང་ལུ་སོ་ནམ་སྒོ་ནོར་དང་འབྲེལ་བའི་ལས་འགུལ་རེ་ཡང་གཞི་བཙུགས་འབད་ནི་ཨིན། དགོས་མཁོ་དང་འཁྲིལ་རྒེད་འོག་ཚུ་ནང་ཐད་འཕུར་གནམ་ཐང་རེ་ཡང་བཟོ་ནི་ཨིན། གཡུས་སྒོ་ནང་ལས་ཕར་སྡོད་མི་ཚུ་གི་འཚོ་བ་ཡར་སེང་རྐྱབ་ནིའི་དོན་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་ཡོདཔ་ཨིན། དེ་ལས་རྒེད་འོག་ནང་འཁོད་ལུ་ཆོས་དང་ལམ་སྲོལ་གྱི་ལས་རིམ་ག་བཟུམ་འགོ་འདྲེན་འཐབ་དགོ་རུང་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་བྱིན་ནི་ཨིན། རྒེད་འོག་བདག་སྐྱོང་གི་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལུ་ཐབས་ཤེས་ཡང་ལེ་ཤ་ར་བརྩམས་ཏེ་ཡོདཔ་ཨིན། རྒེད་འོག་ནང་འཁོད་ལུ་ཕྱགས་སྙིགས་འཛིན་སྐྱོང་འབད་ནིའི་དོན་ལུ་རྒྱབ་སྐྱོར་འབད་ནི་ཨིན། ལ་མཐོ་སར་སྡོད་མི་མི་སེར་ཚུ་ལུ་ཡང་ག་དེ་དྲག་དྲག་རྒྱབ་སྐྱོར་འབད་ནིའི་དོན་ལུ་ཐབས་ལམ་རྣམ་པ་སྣ་ཚོགས་གྲ་སྒྲིག་འབད་དེ་ཡོདཔ་ཨིན། Kuzuzangpo. You're watching the BBS News with me, Kulawati Guragai. In the headlines. Erratic mobile internet and network issues frustrates Lhuentse residents. And fire incident in the capital raises alarm about safety precautions in place to avoid fire-related disasters. Residents in most parts of Lhuentse are frustrated by the slow and fluctuating mobile connectivity issue. Residents in some of the villages say they have been facing the issue since the district was first connected by mobile network in 2006. Some of them said the poor network is affecting their daily communication and work that requires internet connectivity. Lekpa is one of the villages in Gangjur Gewog that faces persistent mobile network issues. According to villagers, the issue of poor mobile network persisted ever since the village was first connected by mobile network in 2012. People rarely carry cash now. They usually pay using the app, but here, even to pay 50 ngultrum, customers have to go to the road and wait for the internet. Some of them lie and go home without paying. Then, due to the poor phone network, we cannot call them to ask for the money. We have complained to the telecom about the network and internet issues. However, they have not done anything about it. We expect that they will work on it soon. I think the connection is weakest in our gewog. We can hardly make phone calls due to the poor network connectivity. Even while using mBob to make payments at shops, you have to get out of the shop and walk to places with good connectivity. BBS correspondent in Lhuentse talked to all the gewog representatives in the district over the phone and learned that villages in almost all parts of the district have the same issue. In order to be able to provide a good service, I realized people need good network connectivity. Therefore, on behalf of the Gewog administration, I wrote a complaint letter to the telecom to address this issue, but they responded that there are no maintenance plans for now and that they will do it in next year's plan. While both Bhutan Telecom and TashiCell officials acknowledge the problem, they say the connectivity issue is not widespread. The manager of Bhutan Telecom's Lhuentse office said that four new towers were installed in the district to improve connectivity. The manager added that the fluctuating network is also due to Lhuentse's landscape, where settlements are often located between mountains. The Bhutan Telecom said that connectivity might improve now as the recent international link congestion issues has also been solved. Officials from Tashi Infocom said that they have network coverage in almost all the gewogs, but a few places have issues due to lack of towers. The officials added that they plan to build towers in these places. As of now, there are 20 Tashi Infocom and 24 Bhutan Telecom mobile towers in Lhuentse. For Namgay Dem in Lhuentse, this is Deki Lhazom for BBS News. A restored motorable bridge over the Nera Ama River was a long time coming for the people of Tremshin Gewog in Trashigang. This is because the Bailey Bridge had long collapsed more than a year ago. With the fourth National Assembly elections approaching, the restoration could not have been timed any better. People from the nearby villages came together to build a temporary wooden bridge recently. A Bailey bridge constructed around 6 years ago collapsed due to incessant rainfall in June last year. The bridge connected the people of Thungkar Berdungma and Yemkar Ramchungma Gewogs to the Tremshin Gewog center. Without the bridge, people have to either use this old suspension bridge or take a detour via Berdungma Road to reach the Gewog center. However, with water levels of Nera Ama River subsiding, it has allowed people to restore vehicle traffic over the river. The new wooden bridge is expected to benefit the local residents and also officials deployed on duty for the National Assembly elections. Living without a bridge is difficult. However, this is a problem which can be solved. Now, light vehicles like Boleros can cross the river using the temporary bridge, and it has benefited us a lot. However, it is only a temporary measure, and we will not have to use the wooden bridge for years. We heard that a Bailey bridge is going to be constructed, but we do not know when the works will begin. Right now, transporting a truckload of sand from Trashigang costs nearly 20,000 ngultrum, while it costs around 5,000 ngultrum from here. This is too costly for farmers like us. Some have even stopped construction works without a bridge to transport sand. The Trrimshin Gewog administration said the office is carrying out tendering works for the reconstruction of the Bailey Bridge. The administration added that construction works would begin soon after all the tendering procedures are complete. The Gewog office said the temporary bridge is only for light vehicles and it would only last for another 5 to 6 months. The temporary bridge was constructed with a budget of about 100,000 ngultrum from the Gewog with labor contribution from the people. For Sonam Dargay in Trashigang, this is Tashi Dekar for BBS News. A fire incident early this morning in one of the buildings in Hong Kong Market area of the capital almost turned disastrous. Electric meter box of the building caught fire, raising flames and sending black smoke through the staircase. To make matters worse, firefighters could not get in as the building's main entrance was locked from the inside. The electric meter box installed underneath the staircase right next to the main entrance caught fire at around 6 a.m. As one of the residents had locked the main entrance from the inside, firefighters, despite reaching the spot on time, had difficulty containing the fire as the Bhutan Power Corporation staff could not shut down the main electric line on time. The delay caused damage to the building's railings and electric cables. A motorbike parked right next to the meter box was also destroyed by the fire. However, no casualties were reported. According to the Royal Bhutan Police's Fire and Rescue Services Division, locking main entrances of buildings both from the inside and outside could be fatal in times of emergencies. The police is also urging house owners to avoid installing meter boxes underneath the staircase to avoid blocking exit path for people in times of fire incidents. Making wooden meter boxes is also discouraged as the wood can easily catch fire. For Kinley Dem, Kinzang Lhaden, BBS News. In Samdrup Jongkhar, a 27-year-old man drowned in the Martang River at around 6:30 this morning in Dewathang Gewog. According to sources, the man drowned while swimming when he, along with a friend, was returning from Martang village. Sources say the man was an epilepsy patient. The body was handed over to his relatives. A recap of the headlines. Erratic mobile internet and network issues frustrates Lhuentse residents. And fire incident in the capital raises alarm about safety precautions in place to avoid fire-related disasters. In weather updates from the NCHM, the next 3 days will be partly to mostly cloudy over the country. Light snowfall is likely over high altitude places during the same period. A cyclonic storm, Midhili, has formed over the northwest Bay of Bengal and is moving northeastwards today. The storm is likely to continue on its current path and cross Bangladesh towards the evening today. As of now, there is no direct impact of the system on Bhutan. That is all we have from the newsroom. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. NPPF, together with Miniature Bhutan, has planned a giveaway. Miniature Bhutan is an entrepreneur that takes traditional Bhutanese art and crafts and transforms them into their trademark miniature artworks. Miniature Bhutan was also given the opportunity by Tarayana for a peer-to-peer exchange program in Dhaka. From then on, they extended the market to hand-cut silver and gold jewelleries. They make authentic traditional Bhutanese designed pendants and earrings. The jewelleries are hand-cut to achieve intricate details and to maintain authenticity. To participate in the giveaway and to have a shot at winning one of Miniature Bhutan's intricate hand-cut silver jewellery, like NPPF Facebook page, follow NPPF on Instagram, and share this post on your stories and tag three friends. When NPPF Facebook page hits 17K and when Instagram follower hits 1K, we will do a lucky draw and announce one winner each for Facebook and Instagram. Hurry up, because the offer only lasts until 25th December. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. ད་རེས་ང་བཅས་ནཱ་ཧཱ་རྫོང་ཁག་ནང་ལས་ཏེ་འདེམས་ཁོངས་གཉིས་ཡོད་པའི་གྲས་ལས་ཏེ་འདེམས་ཁོངས་གཅིག་ད་ཅི་ལས་ཕུལ་ཚར་ཡི་ལགས། ཏེ་ད་ལྟོ་གི་ཕུལ་ནི་འབད་མི་གི་འདེམས་ཁོངས་འདི་འབད་བ་ཅིན་ང་བཅས་ནཱ་ཧཱ་རྫོང་ཁག་གི་སོང་མེད་ཁ་གི་འདེམས་ཁོངས་ཀྱི་སྤྱི་ཚོགས་བཞི་པའི་གི་འགོ་ཐོག་བཙག་འཐུ་གི་མི་མང་རྩོད་འགྲན་གྱི་ལས་རིམ་འདི་ཞུ་ནི་ལགས། རྒྱལ་ཡོངས་ཚོགས་འདུ་གི་བཙག་འཐུ་གི་དོན་ལུ། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ད་རྒྱང་མཐོང་གཟིགས་མི་རྒྱང་བསྒྲགས་ཉན་གསན་མི་དེ་ལས་དེ་བཟུམ་སྦེ་ཞིནམ་ལས་དོན་རྐང་བཙུགས་སྦེ་ནཱ་སྤྱི་དོན་ཁང་འདི་ནང་ལུ་ཏེ་གནམ་གཤིས་བསིལ་དྲགས་སྦེ་ཡོད་དེ་འབད་ཟེར་ཅི་རུང་ཏེ་ད་འདི་ལུ་མ་འཚེར་བར་སྦེ་བྱོན་གནང་མི་ག་ར་ལུ་ལས་རིམ་གྲོས་འཛིན་པ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ད་ལས་རིམ་འདི་ཕུལ་ཏེ་གི་སྦེ་ཧ་ལམ་ཅིག་ཡར་སོ་ཡི། ཏེ་དེ་འབདཝ་ལས་བརྟེན་ཏེ་སྦེ་དམིགས་བསལ་གྱི་ག་ནི་ཡང་མི་ཞུ་ལགས། ཏེ་ནཱ་བཅའ་མར་གཏོགས་མི་གི་ངོ་ཚབ་ཚུ་འབད་དེ་འབད་རུང་ཏེ་སྒྲིག་གཞི་ལམ་ལུགས་ཐིག་ཁར་འབདཝ་ད་ལུ་ཏེ་ད་ཅི་ལས་མ་བཏུབ་བཏུབ་སྦེ་ཞུ་ཚར་ཡི། མ་ཞུ་སྟེ་འབད་རུང་ལེགས་ཤོམ་སྦེ་ར་མཁྱེན་མས་ལགས། ཨིན་ཏེ་ར་འབད་ཞུ་རུང་སྒྲིག་གཞི་དང་བསྟུན་ཏེ་སྦེ་ཞུ་དགོ་པའི་གི་ཏེ་ལམ་ལུགས་ཅིག་ཡོདཔ་ལས་བརྟེན་ཏེ་སྦེ་དེ་ཚུ་ང་ར་གིས་མ་བཏུབ་བཏུབ་སྦེ་ཞུ་ཞིནམ་ལས་ལེགས་ཤོམ་སྦེ་ར་མཁྱེན་སྦེ་ཡར་སོ་ཡི། དེ་འབདཝ་ལས་བརྟེན་ཏེ་སྦེ་ལྟ་མ་དེ་ལུ་ར་གནས་ཏེ་སྦེ་གསུང་བཀའ་དྲིན་བསྐྱང་གནང་ཞུ་གེ་ལགས། ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་གེ། ད་དེ་ནང་ལུ་མ་པ་ད་དམིགས་བསལ་གྱི་ལོགས་སུ་ཅིག་ག་ནི་ཡང་ཞུ་དགོཔ་མེད་ལགས། ད་ལམ་ལུགས་དང་འཁྲིལ་ཏེ་སྦེ་འབདཝ་ད་ལུ་དང་པ་ར་ནཱ་སྲིད་ཚོགས་ལྔ་གི་ངོ་ཚབ་ལྔ་གི་ཏེ་ད་ངོ་སྤྲོད་འདི་ཚུ་ང་ར་ཕུལ་དགོཔ་ཡོད། ཏེ་འདི་ཚུ་ག་ཏེ་ལུ་ཡང་ཅོག་ར་འཐདཔ་ར་ཕུལ་དོ། ནཱ་ལུ་ཡང་ང་ར་ཅོག་ར་འཐདཔ་ར་ཏེ་ཕྱག་ཞུ་གེ་ཞུ་ནི། ད་གྱལ་གྱི་རིམ་པ་དང་འཁྲིལ་ཏེ་སྦེ་གདམ་ཁ་གནང་སྟེ་སྦེ་འབདཝ་ད་ལུ་ཏེ་གདམ་ཁ་དང་པ་གྱལ་དང་པ་ནང་ལུ་གདམ་ཁ་ཐོབ་མི་འདི་བྷུ་ཊཱན་རྟེན་འབྲེལ་པར་ཊི་གི་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་ངོ་ཚབ་ངག་དབང་སྟོབས་རྒྱས་ཨིན། ཤེས་ཚད་འདི་ཁྲིམས་ཀྱི་ནང་ལུ་ད་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་བཀོད་ཁྱབ་མདོ་ཆེན་འབྲུག་གློག་བརྙན་ཚོགས་པ་གི་ནང་ལུ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་གཉིས་པ་ནང་ཡོད་མི་འདི་ཚེ་རིང་སྟོབས་རྒྱས། མི་སེར་དམངས་ཚོགས་པའི་ངོ་ཚབ། དེ་ལས་ཉམས་མྱོང་འདི་ཤེས་ཚད་འདི་ལགས། ཤེས་ཚད་འདི་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། ཉམས་མྱོང་འདི་འབྲུག་གི་བློན་ཆེན་སྦེ་2013 ལས་18ཀྱི་ཚུན་ཚོད་ཕྱག་ཞུ་ཞུ་བའི་ཉམས་མྱོང་འདུག། དེ་ལས་གྱལ་གྱི་རིམ་པ་གསུམ་པ་ནང་གདམ་ཁ་གནང་མི་འདི་བསོད་ནམས་དཔལ་འབྱོར། ཤེས་ཚད་འདི་འབྲུག་དང་ཧི་མ་ལ་ཡ་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཚད་འདུག། འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན། དེ་ལས་ཉམས་མྱོང་འདི་སློབ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། གྱལ་གྱི་རིམ་པ་བཞི་པ་ནང་ལུ་གདམ་ཁ་གནང་མི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་རྡོ་རྗེ་དབང་མོ། ཤེས་ཚད་འདི་འབད་བ་ཅིན་བློ་རིག་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་རྒྱལ་ཡོངས་ཚོགས་འདུའི་ནང་ལུ་འཐུས་མི་སྦེ་གསོམ་པའི་ཁ་གི་འདེམས་ཁོངས་ནང་ལས་ལོ་ལྔ་ཡི་རིང་ལུ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་ལྔ་པ་ནང་ལུ་གདམ་ཁ་གནང་མི་འདི་འཇམ་དཔལ་རྡོ་རྗེ། ཤེས་ཚད་འདི་ལྟ་བཤལ་དང་མགྲོན་སྐྱོང་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཉམས་མྱོང་འདི་ལྟ་བཤལ་དང་ཚོང་ལཱ་འཐབ་སྟེ་ཡོད་པའི་གི་ཏེ་ཉམས་མྱོང་འདུག་ཞུ་ནི་ལགས། ད་ཨ་ནེམ་ཅིག་ཁོང་ར་གི་ཞལ་ལས་བརྒྱུད་ང་ལུ་གནང་མི་གི་ཏེ་ད་ཉམས་མྱོང་ཤེས་ཚད་དེ་ལས་དེ་བཟུམ་སྦེ་ར་ཏེ་ཁོང་ར་གི་ཏེ་མཚན་འདི་ཚུ་ཨིན་ཞུ་ནི་ལགས། ད་ནཱ་ལས་མར་ལུ་ང་བཅས་ཀྱིས་ཕྲང་ཕྲང་ས་ར་ཏེ་ལས་རིམ་ཁག་དང་པ་ནང་འགྱོ་གེ། ཁག་དང་པ་ནང་ལུ་སྐར་མ་4གི་རིང་ལུ་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ག་ཅི་ར་གསུང་ནི་ཡོད་རུང་ང་གིས་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ། སྐར་མ་4གི་གོ་སྐབས་བཞེས་གནང་། ལགས་སོ་བཀའ་དྲིན་ཆེ་ལགས། ད་མི་སེར་ཚུ་དགའ་བ་ཅིན་དགེ་བ་ཨིན་ཟེར། གོངམ་འདི་དགའ་བ་ཅིན་མཆོད་པ་ཨིན། ཕམ་འདི་དགའ་བ་ཅིན་དགེ་བ་ཨིན་ཟེར། རྟེན་འབྲེལ་འདི་དམ་པ་ཅིན་དམ་ཚིག་ཨིན་ཟེར། ད་རིས་ནཱ་བྱོན་གནང་མི་གི་ཏེ་རྫོང་ཁག་བཙག་འཐུ་སྤྱི་ཁྱབ་བཀྲ་ཤིས་རྫོང་བདག་ཁྲིམས་སྲུང་གི་འགོ་དཔོན་དང་གཞོན་འགོ་དཔོན། དེ་ལས་ལྷག་པར་དུ་སྲུང་མ་ཆུང་འདུས་ཀྱི་བསྟན་པའི་གི་སྦྱིན་བདག་ཧཱ་གི་མི་སེར་ག་ར་དང་། དེ་ལས་སེམས་དགའ་ཤོས་ཅིག་ན་གཞོན་ཨོ་རྒྱན་རྡོ་རྗེ་སློབ་གྲྭ་གི་ན་གཞོན་ཚུ་ཡང་ད་རིས་ནཱ་ལུ་བྱོན་གནང་ནུག། དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་སྙན་གསན་གནང་མི་ག་ར་ལུ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ངོ་ཚབ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཉིན་གྲངས་10དེ་ཅིག་གི་རིང་ལུ་ཏེ་ང་བཅས་སྲིད་ཚོགས་ལྔ་གི་བར་ན་གི་རྩོད་འགྲན་འདི་ཏེ་སྙན་གསན། དེ་མ་ཚད་ད་རུང་སྤྱི་སྙོམས་འཛོམས་འདུ་ཟེར་གཡུས་ཁ་ལས་ཕར་ཡང་ཏེ་དེ་སྦེ་ད་ཨ་རྟག་ར་བཞུགས་འབདཝ་ད་ལུ་མི་སེར་ཚུ་ཡང་ད་མགུ་འཐོམ་དོ་ཟེར་ཞུ་ནི་ལགས། ད་དཔལ་འབྱོར་མར་ཡར་སོ་ནུག། དཔལ་འབྱོར་ཡར་ཨིན་པས། དཔལ་འབྱོར་མར་བཀལ་དགོ་པས། དཔལ་འབྱོར་ཡར་བཀལ་དགོ་པས་ཟེར་བའི་ལོ་རྒྱུས་འདི་ཏེ་གནམ་མེད་ས་མེད་ལ་ལུ་གིས་དཔལ་འབྱོར་ཟེར་ལ་ལུ་གིས་དཔལ་འབྱོར་ཟེར། ཏེ་གཡུས་ཁ་པ་མིང་དཔལ་འབྱོར་ཟེར་ཡོད་མི་ཚུ་གནམ་མེད་ས་མེད་དགའ་དྲགས་འདི་གིས་སྦེ་ཁོང་ཡར་རྒྱས་བཏང་ནི་ཨིན་པས་ཟེར་གྱི་ལོ་རྒྱུས་འདི་ཚུ་དེ་སྦེ་བཤད་ས་གོ་ཡི་ཟེར་ཞུ་ནི་ལགས། ད་ང་བཅས་ར་སྲིད་ཚོགས་ལྔ་གི་ཁ་ཐུག་ལས་དཔལ་འབྱོར་འདི་རྒྱུ་ནོར་འདི་རྒྱལ་ཁབ་སྒྲིང་སྒྲིང་བཟོ་ནི་འདི་གཙོ་བོ་འདི་ར་གཞི་ག་ཅི་སྨོ་ཟེར་བ་ཅིན་མ་འོངས་པ་གི་དོན་ལུ་ཨིན་པས་ལགས། རྒྱལ་ཁབ་ཡར་རྒྱས་བཏང་ནི་ཨིན་པས་ལགས། རྒྱལ་ཁབ་ཀྱི་དོན་ལུ་རྒྱུ་ནོར་སྒྲིང་ནི་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་མ་འོངས་པ་གི་རྒྱུ་ནོར་འདི་བདག་འཛིན་འཐབ་མི་གི་ན་གཞོན་ཚུ་གི་སྐོར་ལས་འདི་ཏེ་གསུང་གྲོས་ཆེམ་ཅིག་ར་གནང་ས་མ་མཐོང་ཟེར་ཞུ་ནི་ལགས། ད་ན་གཞོན་ཚུ་གི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ན་གཞོན་ཕྱེད་ཀ་དེ་ཅིག་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་དང་ཀེ་ན་ཌ་ནང་ལས་མར་འགྱོ་དོ་ཟེར་ཞུ་ནི་ལགས། ཉིནམ་དང་ཕྱེད་ར་ཏེ་སྤ་རོ་གནམ་གྲུ་ཐང་ནང་ལུ་ཏེ་ཕམ་དང་བུ་ཚུ་ཁ་བྱལ་དོ་ཟེར་ཞུ་ནི་ལགས། ནཱ་འབྲུག་རྒྱལ་ཁབ་ནང་ཡོད་མི་ན་གཞོན་ཚུ་ཏེ་ཕྱེད་ཀ་དེ་ཅིག་ལྕམ་སྒང་ལུ་འཛུལ་དོ་ཟེར་ཞུ་ནི་ལགས། ད་ཨ་ནི་ཚུ་གི་སྐོར་ལས་ཚ་གྱང་ཅིག་ལང་། ང་ར་གི་མནོ་བསམ་ལུ་འབད་འབད་བ་ཅིན་ཏེ་ཨ་ནི་ཚུ་གི་ཚ་གྱང་ཅིག་ལང་སྟེ་གིས་སྦེ་ཏེ་འཆར་གཞི་ཅིག་བརྩམ་པ་ཅིན་མ་འོངས་པ་ ད་ལྟོ་ང་བཅས་སྲིད་ཚོགས་ཚུ་གིས་ཏེ་དཔལ་འབྱོར་དཔལ་འབྱོར་ཟེར་སླབ་མི་འདི་གིས་བདག་འཛིན་འཐབ་མི་འདི་ཁོང་མེན་ག་ཟེར། དང་པ་ར་ང་བཅས་ཞི་འཇམ་ཅིག་སྒྲིང་སྒྲི་སྦེ་བཙུགས་དགོཔ་ཅིག་མིན་འདུག་ག་ཟེར་ཐུགས་བསམ་ཅིག་བཞེས་དགོཔ་འདུག་ཟེར་ཞུ་ནི་ལགས། ད་ན་གཞོན་ཚུ་ཚ་གྱང་མ་ལང་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ནཱ་འདི་ཚུ་གི་དོན་ལུ་གོ་སྐབས་ལེ་ཤ་ཅིག་ར་བཟོ་དོ་ཟེར་ཞུ་ནི་ལགས། ད་དང་པ་འདི་ག་ཅི་སྨོ་ཟེར་བ་ཅིན་གློ་བུར་དུ་ན་གཞོན་ཚུ་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་འདི་གི་བར་འཛུལ་འབད་ནི་གི་དོན་ལུ་ཏེ་བློན་ཆེན་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་སྲིད་ཚོགས་འདི་གཞུང་སྐྱོངམ་འདྲཝ་ཅིག་འབད་བ་ཅིན་བློན་ཆེན་གྱི་ཡིག་ཚང་གི་འོག་ལུ་ར་ཏེ་ཡིག་ཚང་ཅིག་ཕྱེ་སྟེ་གི་སྦེ་ན་གཞོན་གྱི་དཀའ་ངལ་འདི་ཐད་ཀར་དུ་སེལ་ནི་གི་ཏེ་གོ་སྐབས་བཟོ་ནི་ཟེར་ཞུ་ནི་ལགས། དེ་ལས་ན་གཞོན་ཚུ་གི་དོན་ལུ་ཆོསཔ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་དངུལ་ཁང་ཅིག་ཡོད་ཟེར་ཞུ་ནི་ལགས། དངུལ་ཁང་ཟེརཝ་ད་ལུ་ད་ཏི་རུ་གི་དངུལ་ཁང་མེན་ཟེར་ཞུ་དོ་ལགས། གནས་སྐབས་ཐབས་ཤེས་ཀྱི་དངུལ་ཁང་ཅིག་ཡོད། འདི་BIIB ཟེར་ལགས། ཨ་ནི་དངུལ་ཁང་ཅིག་གོ་སྐབས་ན་གཞོན་ཚུ་ལུ་བཟོ་ཡི་ཟེར་ཞུ་ནི་ལགས། ན་གཞོན་ཚུ་གིས་ད་ད་རེས་ནངས་པ་སྨྱོ་རྫས་གུ་ལོངས་སྤྱོད་དེ་གི་སྦེ་ལང་ཤོར་ཐལ་དོ་ཟེར་ཞུ་ནི་ལགས། ན་གཞོན་སྨྱོ་རྫས་ལུ་ལོངས་སྤྱོད་དེ་སྡོད་མི་འདི་ཚུ་ད་ལྟོ་བཅོ་ཁ་མ་རྐྱབ་པར་ཞིནམ་ད་ཁྲམ་ཁྲམ་སུ་བཅམ་གང་བཙུགས་དོ་ཟེར་ཞུ་ནི་ལགས། འདི་ཚུ་གི་དོན་ལུ་སྦེ་ང་བཅས་ཀྱིས་ཏེ་འབྲེལ་ཡོད་ཀྱི་ཁྲིམས་འདི་ཚུ་བསྐྱར་ཞིབ་འབད་དེ་གི་སྦེ་ན་གཞོན་བཅོ་ཁ་རྐྱབ་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། དེ་ལས་རྒྱལ་ཁབ་ཕྱི་ནང་གཉིས་ལུ་ཏེ་ད་ལྟོ་ཚུན་ཚོད་སློབ་གཉེར་གྱི་གྲོགས་རམ་གནང་སྟེ་འདུག་ཟེར་ཞུ་ནི་ལགས། ཏེ་ཧེང་སྐལ་ར་ཏེ་ང་བཅས་ཀྱིས་གསན་ཏེ་གི་སྦེ་ཏེ་གོ་སྐབས་བཟོ་ནི་གི་ཏེ་འཆར་གཞི་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་འདི་གུ་ལུ་སྐར་མ་6་གི་རིང་ལུ་ནང་འཁོད་ལུ་དྲི་བཀོད་ཀྱི་ལས་རིམ་ལགས། ཏེ་ད་རིས་ང་བཅས་གསང་སྦས་ཁ་འདེམས་ཁོངས་ཀྱི་རྩོད་བསྡུར་གྱི་ལས་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་ཏེ་དེ་ལས་ཁྲིམས་སྲུང་འགག་སྡེ་གི་ངོ་ཚབ་དང་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་དང་ལྷག་པར་དུ་ང་བཅས་ཧཱ་བྱིའུ་གཞིས་ཀྱི་མི་སེར་ག་ར་ལུ་ཕྱི་རུ་གནམ་སྲོད་རེ་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ལས་རིམ་འདི་ནང་ལུ་བྱོན་གནང་མི་འདི་ལུ་སྐུ་གཟུགས་བཟང་པོ་དང་གཅིག་ཁར་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་མཉམ་རོགས་ཀྱིས་ད་ལྟོ་ན་གཞོན་གྱི་སྐོར་ལས་གསུངས་པའི་སྐབས་ལུ་ང་ར་གིས་འདི་ནང་ལུ་ཅིག་ག་ཅི་ཧ་གོ་ཡི་ཟེར་བ་ཅིན་ད་རིས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ག་ར་གིས་མིག་གིས་མཐོང་ས་ཨིན་ལགས། ན་གཞོན་ག་ར་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་དཔེ་ཆ་ལྟ་ནི་དང་ལཱ་འབད་བར་འགྱོ་ནི་གི་གཙོ་རིམ་སྒྲིག་སྟེ་ཏེ་ག་ར་དེ་སྦེ་འགྱོ་མི་ཙང་ཙ་ར་ཨིན་མས་ཟེར་ཞུ་ནི་ལགས། ད་འདི་ལུ་ན་གཞོན་ཚུ་གིས་དམངས་གཙོའི་རིང་ལུགས་ལུ་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་འདི་གི་བྱེམ་འདི་ག་དེ་སྦེ་ཕོག་ནི་ཨིན་ན་ཏེ་འདི་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་བཀོད་གནང་མི་འདི་ལུ་ལགས། ད་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ན་གཞོན་ཚུ་གིས་ཏེ་དམངས་གཙོའི་རིང་ལུགས་ཟེར་བའི་སྒང་ལས་ཏེ་རྒྱབ་སྐྱོར་ཚུ་ཅིག་སྦེ་ཨིན་པས་ཟེར་ཞུ་ནི་ལགས། ཏེ་རྒྱབ་སྐྱོར་མི་འདི་ལཱ་ཁག་སྦེ་ར་ཏེ་རྒྱབ་སྐྱོར་མེན་ཟེར་ཞུ་ནི་ལགས། ཁོང་ལུ་ཤུལ་ལས་དམངས་གཙོའི་རིང་ལུགས་ནང་ལུ་བཅའ་མར་གཏོགས་ཏེ་གི་སྦེ་རང་གི་སེམས་ཁར་ཡོད་མི་གི་ཏེ་བསམ་སྤྱོད་འདི་བསྐྱེད་མ་ཚུགསཔ་འདྲཝ་ཅིག་འབད་བ་ཅིན་བྱེམ་འདི་སྦོམ་སྦེ་ར་ཕོག་འོང་ཟེར་ཞུ་དོ་ལགས། དཔེ་ཅིག་སྦེ་ཞུ་གེ་ལགས། དང་པ་ར་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་སྨྱོ་རྫས་དང་སེམས་ཁམས་འཁྲུལ་རྫས་ཀྱི་བཅའ་ཁྲིམས་འདི་ཨིན་ལགས། སྨྱོ་རྫས་དང་སེམས་ཁམས་འཁྲུལ་རྫས་ཀྱི་བཅའ་ཁྲིམས་འདི་གིས་ད་ལྟོ་ན་གཞོན་སྨྱོ་རྫས་གུ་ལང་ཤོར་ཐལ་འབད་མི་འདི་ཚུ་གཙོ་བོ་ར་ཉེས་ཅན་ལགས། འདི་ཁོང་ཏེ་ད་ལྟོ་གི་གནས་སྟངས་ལུ་ཀི་རི་མི་ནཱལ་སྦེ་ཊི་རིཊ་འབད་ཡི་ཟེར་ཞུ་དོ་ལགས། ཁོང་ལུ་བཅོ་ཁ་རྐྱབ་དགོ་ཟེར་ཞུ་ནི་ལགས། བཅོ་ཁ་རྐྱབ་སའི་ས་གོ་འདི་བཅམ་གང་མེན་ལགས། ཁོང་བཅོ་ཁ་རྐྱབ་སའི་ས་གོ་འདི་ཏེ་རི་ཧེ་བི་ལི་ཊེ་ཤཱན་སེན་ཊར་འདི་ཚུ་ཨིན་ཟེར་ཞུ་དོ་ལགས། དྲང་དཔོན་འདི་ཚུ་གི་ཁ་ཐུག་ལས་ན་གཞོན་སྨྱོ་རྫས་ལུ་ལང་ཤོར་ཐལ་མི་འདི་ཚུ་གི་འཁྲུན་ཆོད་གུ་ས་ཡིག་རྐྱབ་ད་ལུ་ལགས་ཡིག་ཐིག་རྐྱབ་ད་ལུ་དོན་ཧིང་ཟུར་རྐྱབ་དོ་ཟེར་ཞུ་ནི་ལགས། ཡར་ལས་མར་བཀའ་རྒྱ་འདི་ལྷབ་ད་ལུ་བློ་འཁེལ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་སྨྱོ་རྫས་དང་སེམས་ཁམས་འཁྲུལ་རྫས་ཀྱི་བཅའ་ཁྲིམས་འདི་བསྐྱར་ཞིབ་འབད་ནི་གི་ཏེ་ལས་རིམ་འདི་ཚུ་ཡོད་ཟེར་ཞུ་ནི་ལགས། ལགས། ངག་དབང་ཁྱོད་ར་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་ཏེ་མི་སེར་ལུ་གདམ་ཁ་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་མཉམ་རུབ་ཚོགས་པ་གིས་2018ནང་ལུ་ཏེ་ང་བཅས་ཀྱི་ཁས་བླངས་ཡང་ཡོད་ལགས། ཏེ་ཁས་བླངས་གྲུབ་སྟེ་ཡོད། ད་ཨ་ལུ་འདི་ཏེ་ཕོཝ་ནང་ཆགས་ཞིནམ་ལས་ཏེ་ཉིནམ་1000ཚུན་ཚོད་ཏེ་ང་བཅས་ཀྱིས་འཐུས་ཏེ་འབད་བ་ཅིན་འདི་49500སྤྲོད་དེ་གི་སྦེ་ཡོད་ལགས། ཏེ་འདི་སྤྲོདཔ་ད་ལུ་ཁྱད་ཆོས་ཚང་དགོཔ་ལགས། ད་ཨམ་སྲུ་འདི་གིས་སྦེ་ཏེ་ཕར་སྨན་ཁང་ནང་ལུ་ཅེཀ་རྐྱབ་པར་ད་ང་བཅས་ར་ཨ་ལུ་འདི་མ་སྐྱེས་ཀྱི་སྔོན་མ་ཏེ་ཅེཀ་ཚར་བརྒྱད་རྐྱབ་ནི་དང་སྐྱེས་ཞིནམ་ལས་ཏེ་ཚར་བཞི་རྐྱབ་ནི། དེ་ལས་ཨམ་སྲུ་འདི་གིས་ཏེ་ཨེ་ཀའུནཊ་སྒོ་ཕྱེ་ནི་ལགས། ད་ཝི་མེན་ཨེམ་པ་ཝར་མེནཊ་ཟེར་ཨ་ནི་སྦེ་ཡོད་པས་ལགས། ཏེ་ཨ་ནི་བཟུམ་ཁྱད་ཆོས་ཡོད། ཏེ་ང་བཅས་ང་གིས་ད་འབྲུག་རྟེན་འབྲེལ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་མཇལཝ་བཟུམ་ཅིག་འབད་བ་ཅིན་འདི་ཏེ་ཨ་ལུ་གསར་སྐྱེས་སྐྱེཝ་ད་ལུ་ཏེ་འབྲུག་རྟེན་འབྲེལ་ཚོགས་པ་གིས་ཏེ་དངུལ་ཀྲམ་15000རེ་ཏེ་དེ་སྦེ་ཕུལ་ནི་ཟེར་མི་འདི་ཏེ་འདི་གི་སྐོར་ལས་ཚར་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ ང་བཅས་ཨ་ལུ་གསར་སྐྱེས་རྟེན་འབྲེལ་གྱི་འཐུས་ཟེར་མི་འདི་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ད་དེ་གཞན་འདི་ང་བཅས་དེ་བ་དྲག་སྦེ་ཐེབས་སྦེ་ཕུལ་དགོཔ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་གི་ཕམ་འདི་ཚུ་ནཱ་དོ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ཨ་ལུ་གསར་སྐྱེས་འཐུས་ཟེར་མི་འདི་ལོ་རེ་ལུ་ཏེ་15000་རེ་ཨ་ལུ་ལོ་18་མ་ལང་ཚུན་ཚོད་ཀྱི་བར་ན་ལུ་ཕུལ་ནི་ལགས། དེ་ང་བཅས་ཀྱིས་ཆགས་སྡང་ཕྱོགས་རིས་ཟེར་མེད་ལགས། གཡོག་འབད་མི་ཨིན་མས་ཟེར་གཡུས་ཁར་སྡོད་མི་ཨིན་མས་ཟེར་ཆགས་སྡང་ཕྱོགས་རིས་ཕྱེ་སྟེ་གིས་སྦེ་རྩ་ལས་མེད་ཟེར་ཞུ་ནི། ག་ར་ལུ་འདྲ་མཉམ་སྦེ་ཐོབ་སྦེ་ར་ཨིན། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ཨ་ལུ་གསར་སྐྱེས་ཀྱི་ཏེ་ལས་རིམ་ཅིག་ཏེ་འགོ་འདྲེན་འཐབ་ཅི། འདི་ལུ་རྗེས་སུ་ཡི་རང་ཡོད་ཟེར་ཞུ་ནི་དང་འདི་ང་བཅས་ཀྱིས་འཕྲོ་མཐུད་ནི་ཟེར་ལེགས་བཅོས་འབད་དེ་གིས་སྦེ་འཕྲོ་མཐུད་ནི་ཟེར་ཞུ་ནི། བཀའ་དྲིན་ཆེ། ལགས། ད་ང་རའི་ན་གཞོན་ཅིག་ཨིན་པ་ལས་བརྟེན་ཏེ་ལགས། ཏེ་ད་ལྟོ་གོང་ལུ་ཁས་བླངས་གསལ་བསྒྲགས་ནང་ལུ་འབད་བ་ཅིན་ཏེ་ན་གཞོན་ཚུ་གི་དོན་ལུ་BIIB་ཟེར་ལགས། Bhutan Idea and Innovative Bank ཟེར་མི་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་BIIB་གི་སྐོར་ལས་དུམ་གྲ་ཅིག་ཏེ་ཁ་གསལ་རྐྱབ་སྟེ་བཤད་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་ལགས། ད་BIIB་Bhutan Idea and Innovation Bank ཟེར་མི་འདི་ལགས། འདི་ན་གཞོན་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ང་བཅས་ར་གི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་དྲག་ཤོས་པདྨ་ཚེ་དབང་གིས་ཁོ་ར་གིས་བརྩམས་མི་གི་འཆར་གཞི་ཅིག་ཨིན་ཟེར་ཞུ་དོ་ལགས། ད་BIIB་ཟེར་མི་འདི་བེངཀ་ཟེརཝ་ལས་ཕྲང་ཕྲང་ས་ག་ར་གིས་ཏེ་འདི་དངུལ་ཁང་ཅིག་ཨིན་པས་ཟེར་མནོ་ནི་གི་ཐུགས་བསམ་བཞེས་དོ་འོང་ཟེར་ཞུ་ནི་ལགས། འདི་ཏི་རུ་དང་འབྲེལ་བ་ཡོད་པའི་གི་དངུལ་ཁང་ཅིག་ཨིན་མས་ཟེར་མི་གི་ཏེ་ཐུགས་བསམ་བཞེས་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་འདི་གི་སྐོར་ལས་ང་གིས་ཁ་གསལ་ཅིག་ཞུ་རོགས་ཅིག་འབད་བ་ཅིན་ལགས། ད་ལྟོ་གི་དུས་ལུ་ལགས། ན་གཞོན་རིག་པ་འཕེལ་བའི་གི་དུས་ཚོད་འབད་ནི་འདི་གིས་རིག་པ་ལཱ་གི་རིག་པ་ལས་འགུལ་གྱི་རིག་པ་རིག་པ་གསརཔ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། རིག་པ་གསརཔ་ཡོད་མི་འདི་ཚུ་ཚོང་གུ་བསྒྱུར་བཅོས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཚོང་གུ་བསྒྱུར་དགོ་ཟེར་སྒང་ལས་ཏེ་དང་པ་རང་གི་མ་རྩ་ཅིག་དགོ་ཟེར་ཞུ་ནི་ལགས། མ་རྩ་ཅིག་དགོ་པ་ལུ་བརྟེན་ཏེ་གིས་སྦེ་རང་ནང་མེདཔ་སྒང་ལས་ཏེ་འགྱོ་ས་འདི་དངུལ་ཁང་ནང་ཨིན་པས་ཟེར་ཞུ་ནི་ལགས། འགྱོ་ས་འདི་དངུལ་ཁང་ནང་འབདཝ་ལས་བརྟེན་ཏེ་གིས་སྦེ་དངུལ་ཁང་ནང་ལས་ཏེ་སྐྱིན་འགྲུལ་འདི་ལེན་དགོཔ་འདྲཝ་ཅིག་འབད་བ་ཅིན་གཏའམ་དགོ་པས་ཟེར་ཞུ་ནི་ལགས། གཏའམ་མེད་པ་ཅིན་སྐྱིན་འགྲུལ་འདི་མི་ཐོབ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ག་ཅི་ཡོད་ཟེར་བ་ཅིན་ཁྱོད་ཀྱི་རིག་པ་འདི་འབག་འོང་ཞིནམ་ད་ལུ་ཨ་ནི་དངུལ་ཁང་ནང་ལུ་བཙུགས་ནི་ཟེར་ཞུ་ནི་ལགས། མི་ངོམ་ལ་ལུ་ཏེ་རིག་པ་མེད་ཏི་རུ་ཡོད་རིག་པ་མེད་མི་ཡོད་ལགས། ཨ་ནི་ཚུ་གི་ཁ་ཐུག་ལས་ཁྱོད་ར་གི་ཐབས་ཤེས་གནས་སྐབས་འདི་དགའཝ་འདྲཝ་ཅིག་འབད་བ་ཅིན་ཨ་ནི་རིག་པ་འདི་ཉོ་ཞིནམ་ད་ལུ་ཏེ་ཚོང་འདི་ཁོང་གིས་བསྒྱུར་བཅོས་རྐྱབ་འོང་ཟེར་ཚོང་གུ་འདི་ཁོང་གིས་བསྒྱུར་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཚོང་འདི་བསྒྱུར་སྒང་ལས་ཁེབ་ས་འདི་བགོ་བཤའ་རྐྱབ་ནི་གི་ཏེ་ལས་རིམ་འདི་ཚུ་འཆར་གཞི་འདི་ཚུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དུས་ཚོད་ཡང་ཅིག་ཚང་སོང་འདུག་ལགས། ད་ང་ར་དང་གཅིག་ཁར་ལུ་སྐར་མ་2་འབད་མི་གོ་སྐབས་འདི་ཞུ་གེ་ལགས། ད་ལྟོ་ད་ནཱ་གིས་ག་ཅི་གསུངས་ཏེ་ཞུ་འདྲཝ་ཅིག་འབད་བ་ཅིན་སེམས་ཁམས་འཁྲུག་རྫས་དང་ཟས་རིགས་ལོངས་སྤྱོད་ཀྱི་ཏེ་བཅའ་ཁྲིམས་འདི་འཕྲི་སྣོན་མཛད་ནི་ཟེར་དེ་སྦེ་ལོ་རྒྱུས་གསུངས་ཏེ་ལགས། ད་དེ་འཕྲི་སྣོན་མཛད་ནི་ཨིནམ་འདྲཝ་ཅིག་འབད་བ་ཅིན་ནཱ་བུ་གི་ཁས་བླངས་གསལ་བསྒྲགས་ཀྱི་ཏེ་ད་དེབ་འདི་ནང་མ་ཚུད་པས། ད་རེས་ནཱ་གིས་གསུངས་མི་འབདཝ་ད་ལུ་ག་དེ་སྦེ་གནང་ནུག་པའི་གི་ཏེ་ཁས་བླངས་གསལ་བསྒྲགས་ནང་མེད་མི་ཅིག་ད་རེས་གསལ་བསྒྲགས་གནང་དོ་བཟུམ་སྦེ་མཇལ་ནི་མས། དེ་གསུང་གནང་ཤིག། ལགས་ལགས། བཀའ་དྲིན་ཆེ་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་སེམས་ཁམས་འཁྲུག་རྫས་དང་ཡང་སྨྱོ་རྫས་ཀྱི་ཏེ་བཅའ་ཁྲིམས་འདི་བསྐྱར་ཞིབ་མཛད་ནི་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། ཧེ་མ་ལས་ཡོད་ལགས། འདི་བསྐྱར་ཞིབ་མཛད་དགོ་པས་ཟེར། དེ་སྦེ་ཞུ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ན་གཞོན་འདི་ཚུ་སྨྱོ་རྫས་གུ་ལང་ཤོར་ཐལ་མི་འདི་ཏེ་འདི་ཁྲིམས་འགལ་གྱི་ལཱ་མེན་པ་ཅིན་ད་ལུ་ཁོང་འདི་ཏེ་འདི་ཉེས་གཞི་ཅིག་སྦེ་བརྩི་དགོ་ཟེར་ཞུ་ནི་ལགས། ཉེས་གཞི། དྲི་བ་འདི་ལགས། ནཱ་བུ་གི་ཁས་བླངས་གསལ་བསྒྲགས་ཀྱི་ལག་དེབ་ནང་མ་ཚུད་པས། ད་རེས་ག་དེ་སྦེ་ཐོནམ་ཨིན་ན་ཟེར་ཨིན་ལགས། ལགས། ང་བཅས་ཀྱི་ན་གཞོན་གྱི་ཏེ་འདི་ཁས་བླངས་གསལ་བསྒྲགས་ནང་གསལ་རི་རི་སྦེ་བཀོད་དེ་ར་ཡོད་ལགས། ལགས། བཀའ་དྲིན་ཆེ། ད་ནཱ་གིས་གསུངས་དེ་ལགས། ལྕམ་རྒན་ཨ་ལུ་འདི་ཚུ་བཏངམ་ད་ལུ་ཟུར་རྐྱབ་མས་ཟེར་ལགས། ཨོསི་ཊྲེ་ལི་ཡ་འགྱོ་མི་བཀག་མི་ཚུགས་པས་སྨོ་ལགས། བློན་ཆེན་གྱི་ས་ནང་ལུ་ཐད་ཀར་དུ་ཡིག་ཚང་ཅིག་གཞི་བཙུགས་འབད་ཞིནམ་ལས་ལཱ་གཡོག་དཀའ་ངལ་སེལ་ནི་ཟེརཝ་ད་ལུ་ལྕམ་རྒན་ཡང་འགྱོ་མ་དགོཔ་ཨོསི་ཊྲེ་ལི་ཡ་བཏང་མ་དགོ་པར་ཞིནམ་ལས་ག་ར་བློན་ཆེན་གྱི་ཡིག་ཚང་གི་འོག་ལུ་ཡིག་ཚང་དེ་ནང་ལུ་ཏེ་ཕྱག་ཞུ་མི་སྦེ་བཞག་ནི་བཟུམ་གྱི་ཚོར་སྣང་ཡང་བྱུང་ཟེར་ནི་མས། དེ་ཡོདཔ་འབད་ག་ལགས། ལགས་སོ་ལགས། ད་བློ་སླབ་ལས་མི་གཙོ་ནད་ལས་གཙོ་ཟེར་ཏེ་དཔྱེ་གཏམ་ཅིག་འདུག་ཟེར་ཞུ་ནི་ལགས། ད་ང་གིས་ད་ཅི་ནཱ་ལས་མར་ཞུ་མི་འདི་ལགས། བློན་ཆེན་ཡིག་ཚང་གི་འོག་ལུ་བློན་ཆེན་གྱི་འོག་ལུ་ཡིག་ཚང་ཅིག་རྐྱབ་སྟེ་གིས་སྦེ་ན་གཞོན་གྱི་དཀའ་ངལ་འདི་ཚུ་གློ་བུར་དུ་སེལ་ནི་གི་དོན་ལུ་ཏེ་འགྲེམས་སྟོན་བྱིན་ནི་ཨིན་ཟེར་ཏེ་ང་གིས་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ན་གཞོན་ཕྱི་རྒྱལ་ཁབ་འགྱོ་མི་གོ་སྐབས་ལེགས་ཤོམ་ལེན་ཏེ་འགྱོཝ་མས་ལགས། གོ་སྐབས་ལེགས་ཤོམ་ལེན་མི་འགྱོ་མི་འདི་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་བལྟ་ཤིག་ལགས། ལཱ་གཡོག་གི་གོ་སྐབས་ཅིག་འཚོལ་བ་ཅིན་ཕྲང་ཕྲང་ས་ར་ཉམས་མྱོང་ཡོད་ག་ཟེར་ཏེ། ཉམས་མྱོང་མེད་པ་ཅིན་གཡོག་མི་ཐོབ་པས་ཟེར་ཞུ་ནི་ལགས། ཉམས་མྱོང་འདི་ཐོབ་ནི་གི་དོན་ལུ་གོ་སྐབས་ར་མིན་འདུག་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཉམས་མྱོང་ཐོབ་ནི་གི་དོན་ལུ་རྒྱལ་ཁབ་དང་ཕྱི་རྒྱལ་ཁབ་གཉིས་ལུ་ཏེ་གོ་སྐབས་འདི་ཚུ་ཏེ་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་འདི་གི་གོ་སྐབས་འདི་རྫོགས་ཅི། ད་ང་གིས་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་སྐར་མ་4གི་གོ་སྐབས་འདི་ཕུལ་གེ་ལགས། བཀའ་དྲིན་ཆེ། ད་རེས་ང་བཅས་རྫོང་ཁག་བཙག་འཐུ་སྤྱི་ཁྱབ་ཀྱི་དབུ་གཙོས་ཏེ་གིས་སྦེ་ཏེ་ཡོདཔ་ང་ར་གི་སྤུན་ཆ་ཚུ་ཆ་རོགས་ཚུ་སློབ་ཕྲུག་ཚུ་ནཱ་བྱོན་གནང་མི་ལུ་ཏེ་བྱོན་པ་ལེགས་སོ་དང་བཅསཔ་སྦེ་ཏེ་བཀའ་དྲིན་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ར་གི་རྒྱལ་ཁབ་ནང་ན་དང་ཕྱི་ཁ་ལས་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་རེས་ང་བཅས་མི་མང་གི་རྩོད་བསྡུར་འབདཝ་ད་ལུ་ཏེ་གནད་དོན་འདི་ད་ཁས་བླངས་གསལ་བསྒྲགས་གུ་གཞི་བཞག་སྟེ་གིས་སྦེ་ཏེ་འབད་དགོཔ་ད་ལུ་ད་ཅི་ཁམས་ཅིག་ཁར་ང་ར་ཏེ་གཙོ་འཛིན་ཚུ་དང་ཆ་རོགས་གཙོ་འཛིན་ཚུ་དང་གཅིག་ཁར་རྩོད་བསྡུར་འབད་ནི་གི་གོ་སྐབས་ཐོབ་ད་ལུ་ཏེ་ཁས་བླངས་གསལ་བསྒྲགས་བཅུད་བསྡུ་སྟེ་གིས་སྦེ་ཞུ་ནི་གོ་སྐབས་ཐོབ་ཅི། དེ་ནང་དེ་ཉིད་ལས་ང་ར་གི་ད་དམངས་གཙོ་ཚོགས་པ་གི་མཉམ་རུབ་ཚུ་གིས་ཡང་ཏེ་རྩོད་བསྡུར་འབདཝ་ད་ལུ་ང་བཅས་ར་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ལེགས་ཤོམ་སྦེ་ར་ཏེ་བཤད་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ད་ངེའི་ཧོངས་ལས་ད་རེས་ཞུ་དགོ་མི་འདི་ཁས་བླངས་གསལ་བསྒྲགས་འདི་ཁས་བླངས་བསྡོམས་འདི་470ཡོད། ཨ་ནི་གི་གྲས་ཁ་ལས་ང་བཅས་གཞུང་སྐྱོང་ནི་གི་གོ་སྐབས་ནཱ་བུ་གིས་གནངམ་འདྲཝ་ཅིག་འབད་བ་ཅིན་འགོ་ཐོག་གི་ཉིནམ་ནང་ལུ་ཏེ་ང་བཅས་ལྷན་རྒྱས་གཞུང་ཚོགས་འགོ་ཐོག་ཚོགསཔ་ད་ལུ་ཏེ་ཁས་བླངས་ཁག་13་ཏེ་ང་བཅས་ཀྱིས་ཐག་བཅད་དེ་གིས་སྦེ་ཏེ་ཕྱག་ལཱ་གནང་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། དེ་ཚུ་གི་གྲས་ཁ་ལས་ཁས་བླངས་དང་པམ་འདི་ད་དཔལ་འབྱོར་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་ཏེ་གཞི་བཙུགས་འབདཝ་ད་ལུ་ད་འདི་ག་དེ་སྦེ་ལག་ལེན་འཐབ་ན་འདི་གི་ལམ་ལུགས་སྲིད་བྱུས་ཚུ་སྒྲིག་གཞི་ཚུ་བཟོ་ནི་གི་དོན་ལུ་དངུལ་རྩིས་ལྷན་ཁག་ནང་ལུ་བཀོད་རྒྱ་ཏེ་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་གནང་ནི་ཟེར་ཞུ་ནི། ཁས་བླངས་གཉིས་པ་འདི་ད་ང་བཅས་ར་གི་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་དཔལ་འབྱོར་གོང་འཕེལ་བསྐྱེད་གསོག་ཟེར་EDBཅིག་གཞི་བཙུགས་འབད་ནི་གི་དོན་ལུ་ཏེ་འདི་གི་ཏེ་EDBགི་དཔལ་འབྱོར་གོང་འཕེལ་ལྷན་ཚོགས་བསྐྱེད་གསོག་གི་ཁྲི་འཛིན་ཡང་ཏེ་བློན་ཆེན་ཁོ་ར་གིས་འབད་དགོཔ་སྦེ་དེ་གི་བཀོད་རྒྱ་འདི་ད་འབྲེལ་གཏོགས་ཡོད་མི་འབྲེལ་བ་ཡོད་པའི་གི་ལྷན་ཁག་ལུ་ཏེ་ལྷན་རྒྱས་གཞུང་ཚོགས་ཀྱིས་ཏེ་བཀོད་རྒྱ་གནང་ནི་ཟེར་ཞུ་ནི། ཁས་བླངས་གསུམ་པ་འདི་ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་རྒྱ་སྐྱེད་གཏང་དགོ་པ་ཅིན་ཕྱིའི་མ་རྩ་གཞི་བཙུགས་དགོ་པས། ཕྱིའི་མ་རྩ་གཞི་བཙུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཐེར་འབུམ་500ཚུན་ཚོད་ནཱ་བཀལ་ནི་གི་དོན་ལུ་ཏེ་འདི་གི་སྲིད་བྱུས་དང་ལམ་ལུགས་ཚུ་བསྐྱར་ཞིབ་འབད་དགོ་པས། ལེགས་བཅོས་འབད་དགོ་པས། དེ་ཡང་ད་འབྲེལ་བ་ཡོད་པའི་ལྷན་ཁག་ལུ་ཟླཝ་གཅིག་གི་ནང་འཁོད་ནང་ལུ་ཁོང་གི་གྲོས་དོན་ཚུ་ལྷན་རྒྱས་གཞུང་ཚོགས་ནང་ལུ་ཕུལ་དགོ་པའི་བཀོད་རྒྱ་གནང་ནི་ཟེར་ཞུ་ནི། དེ་ལས་ང་བཅས་ར་གི་ཁས་བླངས་ལྔ་པ་འདི་ཁས་བླངས་བཞི་པ་འདི་ང་བཅས་ར་གི་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་ད་ཚོང་འབྲེལ་གྱི་ཏེ་ལཱ་ཚོང་གི་ལཱ་འབདཝ་ད་ལུ་ཏེ་བཏུབ་མ་བཏུབ་ལེ་ཤ་འདུག། ད་འདི་གི་དོན་ལུ་འདི་གི་བསྐྱར་བཟོ་འབད་ནི་གི་དོན་ལུ་ལས་བྱེད་ཚོགས་ཆུང་ཅིག་བཙུགས་ཏེ་གིས་སྦེ་ཟླཝ་གཅིག་གི་ནང་འཁོད་ནང་ལུ་ཏེ་ལས་བྱེད་ཚོགས་ཆུང་འདི་གིས་ཏེ་བཅོ་ཁ་རྐྱབ་དགོཔ་གི་སྙན་ཞུ་ཚུ་ལྷན་རྒྱས་གཞུང་ཚོགས་ནང་ལུ་ཕུལ་དགོ་པའི་བཀོད་རྒྱ་གནང་ནི། ཁས་བླངས་ལྔ་པ་འདི་ཕུན་ཚོགས་གླིང་གི་འཛུལ་སྒོ་ནང་ལུ་ཏི་རུ་10རེ་བསྡུ་ལེན་འབད་མི་འདི་ཏེ་ཡངས་ཆག་བཏང་ནི་སྦེ་ཏེ་འདི་གི་བཀོད་རྒྱ་གནང་ནི། ཁས་བླངས་དྲུག་པ་འདི་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ལྟ་བཤལ་ཏེ་ལོ་ལྟར་བཞིན་དུ་འབུམ་གསུམ་གསུམ་དེ་རེ་བཀལ་ནི་གི་དོན་ལུ་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་ཡིག་ཚང་ནང་ཚུ་ནང་ལས་ཕར་འཆར་གཞི་བརྩམས་ཏེ་གིས་སྦེ་ཟླཝ་གཅིག་གི་ནང་འཁོད་ནང་ལུ་ལྷན་རྒྱས་གཞུང་ཚོགས་ནང་ལུ་སྙན་ཞུ་ཕུལ་དགོ་པའི་བཀོད་རྒྱ་གནང་ནི། ཁས་བླངས་བདུན་པ་འདི་ཏེ་ང་བཅས་ར་གི་དེ་ཡང་ལྟ་བཤལ་དང་འབྲེལ་བ་ཨིན། ད་ང་བཅས་འབྲུག་གཞུང་གི་ཏེ་ཕྱི་རྒྱལ་གྱི་སྐུ་ཚབ་ཀྱི་ཡིག་ཚང་ཀོན་སུ་ལེཊ་ཨོ་ན་རི་ཀོན་སུལ་ག་ར་ལུ་ལོ་ལྟར་བཞིན་དུ་ཁོང་ར་གི་ཧོངས་ལས་ལྟ་བཤལ་ག་དེ་ཅིག་བཏང་ཚུགས་ག་འདི་ག་དེ་སྦེ་བཏང་ན་དེ་གི་འཆར་གཞི་བཟོ་སྟེ་གིས་སྦེ་ཏེ་ཟླཝ་གཅིག་གི་ནང་འཁོད་ནང་ལུ་ང་བཅས་ལྷན་རྒྱས་གཞུང་ཚོགས་ནང་ལུ་ཏེ་ཕུལ་དགོ་པའི་བཀོད་རྒྱ་གནང་ནི། དེ་དང་འདྲཝ་སྦེ་ད་རུང་ང་བཅས་ར་གི་ས་མཚམས་དང་འདི་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་SDF ཡངས་ཆག་བཏང་པ་ཅིན་ཕན་པ་ག་དེ་སྦེ་འོང་ག་གནོད་པ་ག་དེ་སྦེ་འོང་ག་ཨ་ནི་འབྲེལ་བ་ཡོད་པའི་གི་ལས་ཁུངས་ཀྱིས་ཏེ་ཟླཝ་གཅིག་གི་ནང་འཁོད་ནང་ལུ་ལྷན་རྒྱས་གཞུང་ཚོགས་ལུ་ཏེ་སྙན་ཞུ་ཕུལ་དགོ་པའི་ཏེ་ང་བཅས་ཀྱི་ཧོངས་ལས་བཀོད་རྒྱ་གནང་ནི། དེ་དང་འདྲཝ་སྦེ་ད་སློབ་དཔོན་ཚུ་གིས་འབད་བ་ཅིན་སློབ་དཔོན་རེས་གཟའ་ཉིམ་ལུ་ངལ་གསོ་སྡོད་ནི་གི་ཏེ་བཀོད་རྒྱ་གནང་ནི། ཏེ་དེ་དང་འཕྲོ་མཐུད་དེ་གིས་སྦེ་ད་རུང་ཁས་བླངས་བཞི་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དེ་གུ་ལུ་སྐར་མ་6གི་ནང་འཁོད་ནང་ལུ་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། སྐུ་གཟུགས་བཟང་པོ། ད་ཅི་ཁ་ལུ་ད་ང་བཅས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མི་རྗེ་བློན་ཆེན་མཆོག་ལུ་ཏེ་ང་རའི་ཁ་ཐུག་ལས་སློབ་གྲྭ་ལྟེ་བ་དང་འབྲེལ་བའི་གི་དོགས་སེལ་གྱི་དྲི་བ་ཅིག་ཡོད་ཟེར་ཞུ་ནི་ལགས། ད་འདི་ཧེ་མ་བཟུམ་ཅིག་གནམ་ལོ་2013ལས་འགོ་བཟུང་སྟེ་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་སྐྱོང་བའི་གི་སྐབས་ལུ་ཏེ་སློབ་གྲྭ་ལྟེ་བ་ལེ་ཤ་ཅིག་ལུ་འགོ་བཙུགས་ཏེ་སྦེ་ང་བཅས་མི་སེར་ཚུ་ལུ་ཡང་དེ་གིས་ཕན་ཐོགས་ཅི་ཟེར་ཞུ་ད་ལགས། ད་ཨ་ནི་སློབ་གྲྭ་ལྟེ་བ་གནང་བའི་གི་སྐབས་ལུ་མི་སེར་དམངས་གཙོ་ཚོགས་པ་གིས་གཞུང་གིས་ང་བཅས་སློབ་ཕྲུག་འདི་ཚུ་ལུ་གདན་དང་མལ་ཆ་འབྲི་དེབ་དང་ལྷག་དེབ་འདི་ཚུ་ག་ར་རིན་མེད་སྟོང་པ་སྦེ་གནང་སྟེ་སྦེ་ཏེ་ཁོང་གི་ཁེ་ཕན་ཅིག་འདུག་ཟེར་མཐོང་ཅི་ལགས། དེ་འབདཝ་ད་ལུ་ད་ང་ར་གི་ མཐོང་དོ་བཟུམ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཏེ་སློབ་ཕྲུག་འདི་ཚུ་གིས་འབྲི་དེབ་དང་ལྷག་དེབ་འདི་ཚུ་ཐེབས་འོང་དོ་བཟུམ་སྦེ་མཐོང་དོ་བཟུམ་སྦེ་ཅིག་ཚོར་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ཁོང་གིས་ལ་ལུ་གིས་འབྲི་དེབ་འདི་ཚུ་གིས་ཁོང་གིས་གཡོག་བཀོལ་མ་ཚར་བར་ཐེབས་འཐེན་ཏེ་གིས་སྦེ་ཏེ་གཞན་ཁར་ཕར་བཙོང་ས་ཡང་ང་བཅས་ཀྱིས་མཐོང་ཅི། ཏེ་ཨ་ནི་འདི་ད་དུས་ཅི་བཟུམ་ཅིག་ད་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གི་གཙོ་རིམ་དང་གནས་སྐབས་གསརཔ་འདི་ཚུ་ག་དེ་སྦེ་གྲུབ་སྟེ་ཡོད་ག་ཅིག་མི་རྗེ་མཆོག་གིས་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་དོ་ལགས། བཀའ་དྲིན་ཆེ། ཏེ་ང་བཅས་འཇམ་དཔལ་རྡོ་རྗེ་ཡང་སྤྱི་ཚོགས་བཞི་པ་གི་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ང་བཅས་ར་གི་མི་སེར་གྱི་ཧོངས་ཏོ་ལས་ཡང་ད་སློབ་གྲྭ་ལྟེ་བ་ཚུ་གནམ་མེད་ས་མེད་ཕན་ཐོགས་ཡི་ཟེར། སློབ་གྲྭ་ལྟེ་བ་གི་ཏེ་ཞབས་ཏོག་འཐུས་ཐོབ་མི་འདི་ལས་གནམ་མེད་ས་མེད་ཕན་ཐོགས་ཡི་དགའ་ཚོར་འདུག་ཟེར། ཁོང་གིས་ཡང་ཏེ་ནཱ་གིས་གསུང་དོ་བཟུམ་སྦེ་ར་མི་སེར་གྱིས་ཡང་དེ་སྦེ་གསུངས་དེས་ཟེར་ཞུ་ནི། ད་ང་བཅས་ཀྱིས་ཞབས་ཏོག་ཕུལཝ་ད་ལུ་ཏེ་འདི་ལ་ལུ་ཐོག་ལ་འདི་ཨ་ཙི་རེ་བྱུང་ཟེར་ཞུ་ནི། ཏེ་ཨིན་དེ་ར་འབད་ས་ཅི་རུང་ད་ཉུངམ་ལས་མངམ་ཅིག་མི་དྲག་ག་ཟེར་མནོཝ་མས་ལགས། ང་བཅས་ར་གི་ཕམ་ཉམ་ཆུང་ཚུ་གིས་འདི་ཏེ་ཁོང་ར་གིས་ཉོ་དགོ་པ་ཅིན་ཁོང་ར་གིས་སྒྲུབ་དགོ་པ་ཅིན་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ཙི་རེ་ཐེབས་འགྱོ་དོ་རུང་ཏེ་གནམ་མེད་ས་མེད་འདི་ཐེབས་ག་ཏེ་འགྱོ་ལགས། ཨ་ཙི་རེ་འདི་ཐེབས་འགྱོ་དོ་ཐེབས་འགྱོ། ད་ཨ་ནི་ང་བཅས་ར་གི་སློབ་དཔོན་ཚུ་ལུ་གསོལཝ་བཏབ་སྟེ་གིས་སྦེ་སློབ་དཔོན་གྱིས་ང་བཅས་སློབ་ཕྲུག་ཚུ་ལུ་ད་བརྩི་མཐོང་ལེགས་ཤོམ་ཏེ་ང་བཅས་ར་གི་གཞུང་གིས་གནང་མི་གི་ཅ་ཆས་ཚུ་ལེགས་ཤོམ་སྦེ་ག་དེ་སྦེ་བདག་འཛིན་འབད་དགོཔ་ཨིན་ན་སི་ཝིག་སེནསི་ཚུ་ཏེ་སྟོན་ནི་གི་གོ་སྐབས་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི། འདི་དང་འབྲེལ་ཏེ་གིས་སྦེ་ད་ཀབ་གོ་ལ་གདན་མལ་ཆ་ཇུ་ཏ་ཨོམ་སོ་སོ་འཁྲུ་སོ་སྨན་ཚུ་བྱིནམ་ད་ལུ་འདི་ཚུ་ང་བཅས་ཕམ་ཉམ་ཆུང་ཚུ་ལུ་ཕན་ཐོགས། སློབ་ཕྲུག་ཚུ་ལུ་ཕན་ཐོགས། དེ་འབདཝ་ད་ལུ་སྒེར་སྡེ་ལུ་ཡང་ཕན་ཐོགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཟོ་གྲྭ་འཕྲུལ་ཁང་ཚུ་དེ་བཟུམ་གྱི་ད་གོ་ལ་ཨིན་རུང་འདྲ་ཇུ་ཏ་ཨིན་རུང་འདྲ་ཨོམ་སོ་ཨིན་རུང་འདྲ་བཟོ་སྐྲུན་འབད་དོ་བ་ཅིན་བཟོ་དོ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ནི་མས་ཟེར་ཞུ་ནི། ཕྱག་ད་ཅི་ནཱ་གིས་གསན་དེས་ལགས། དྲི་བ་ཕྲང་ཕྲང་སྦེ་གསུང་གནང་མས་ལགས། ལགས་སོ་ལགས། ད་མི་སེར་དམངས་གཙོ་ཚོགས་པ་གི་ཧོངས་ཏོ་ལས་ན་གཞོན་གྱི་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལུ་གཞུང་སྐྱོང་སྦེ་སྡོད་པའི་གི་ནམ་དུས་ལུ་ཏེ་ཕྱག་ལཱ་ལེ་ཤ་ཅིག་ར་མཛད་ཡི་ཟེར་ཞུ་ནི་ལགས། ཕྱག་ལཱ་ལ་ལུ་གྲུབ་འབྲས་ཐོན། ཏེ་ལ་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ཡི་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ཏེ་ད་རེས་ཀྱི་ཏེ་ཁས་བླངས་གསལ་རིས་ནང་ལས་ན་གཞོན་གྱི་གོ་སྐབས་ཕྱི་ཁ་ལས་མར་བཟོ་ནི་གི་འདུག་ཟེར་ཞུ་ནི་ལགས། ད་ངེ་གི་ཁ་ཐུག་ལས་ཏེ་ད་འདི་སྟབས་བདེཝ་མ་བདེཝ་གི་སྐོར་ལས་འདི་ཏེ་ནཱ་གིས་གསུང་དགོཔ་ག་ནི་མེད་ཟེར་ཞུ་ནི། ད་གཅིག་འདི་ང་བཅས་ཇ་པཱན་ཨོ་ཝར་སིསི་གི་ཏེ་དཀའ་ངལ་འདི་ཨིན་ཟེར་ཞུ་ནི་ལགས། ད་ཁོང་ལུ་སྐྱིན་འགྲུལ་འདི་བྱིནམ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་སོ་ཝ་རིན་གེ་རན་ཊར་འབདཝ་གི་ལོ་རྒྱུས་ཅིག་ཏེ་དེ་སྦེ་གོ་ཡི་ཟེར་ཞུ་ནི་ལགས། ཨ་ནི་གེ་རན་ཊར་འབདཝ་ཡོད་ག་མེད་ག་ཅིག་ཏེ་གསལ་གནང་ཟེར་ཞུ་ནི་ལགས། གཞུང་གིས་དང་པ་ར་ཇ་པཱན་ལུ་ང་བཅས་ཀྱི་ཧོངས་ཏོ་ལས་མི་གྲངས་700ལྷགཔ་ཅིག་ཧ་ལམ་800བར་མི་ཅིག་ཏེ་ཕར་དཔེ་ཆ་ཡང་ལྷབ། སྦྱང་བ་ཅིག་ཡང་ཐོབ། ཏི་རུ་ཅིག་ཡང་བཟོ་ནི་གི་གོ་སྐབས་ཐོབ་པས་མནོ་སྟེ་གིས་སྦེ་ཕར་བཏང་ཡི། དེ་འབདཝ་ད་ལུ་འདི་ལཱ་འདི་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ། འགྱོ་མ་བཏུབ་མི་འདི་བར་ན་ཨེ་ཇེནཊ་ཚུ་གིས་ཏེ་ཞུམ་འབད་མ་བཏུབ་པའི་གི་ལོ་རྒྱུས་ཐོབ་ཅི་གོ་ཡི། ཏེ་འདི་ཞུམ་འབད་མ་བཏུབ་པའི་གི་ལོ་རྒྱུས་གོཝ་ཅིག་ང་བཅས་ར་གི་ཧོངས་ཏོ་ལས་ང་ར་གི་ཧོངས་ཏོ་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་ཕུལ་ཏེ་གིས་སྦེ་ཁོང་གིས་ཞིབ་འཚོལ་འབད་ཡི་ཟེར་ཞུ་ནི། ད་གཞུང་གི་ཧོངས་ཏོ་ལས་ཏེ་འདི་སྐྱིན་འགྲུལ་ཚུ་ཏེ་གཞུང་གིས་རྒྱབ་སྐྱོར་ཅིག་འབད་ཡི། ད་རྒྱབ་སྐྱོར་འབདཝ་ད་ལུ་སྐྱིན་འགྲུལ་གྱི་རྒྱབ་སྐྱོར་ག་ཏེ་ཅིག་ཚུ་འབད་ཡི་ག་ཐད་ཀར་དུ་ང་གིས་ནཱ་ལུ་འདི་ཞུ་མི་ཚུགས་ཟེར་ཞུ་ནི། འདི་ང་ཨིནམ་ཨིནམ་དང་མེནམ་མེནམ་སྦེ་ཏེ་ཕྲང་སྟེ་སྦེ་ཞུ་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་འདི་ག་ར་ལྷན་ཁག་ནང་ལུ་ཡིག་ཆ་ནང་ལུ་འོང་། ད་གཞུང་གི་ཧོངས་ཏོ་ལས་རྒྱབ་སྐྱོར་འདི་འབདཝ་ཡོད་ལགས། ཏེ་ག་ཏེ་ཅིག་འབད་ཡི་ག་ག་ཏེ་ཅིག་ཚུན་ཚོད་འབད་ཡི་ག་སོ་ཝ་རིན་གེ་རན་ཊི་ཟེར་གསུངས་མི་མས། འདི་ཚུ་ག་དེ་སྦེ་འབད་ཡི་ག་ཏེ་འདི་ཚུ་ཡང་ཏེ་ང་བཅས་ངེ་གི་ཧོངས་ཏོ་ལས་འདི་ད་ལྟོ་ཐད་ཀར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། མི་སེར་དམངས་གཙོ་ཚོགས་པ་གི་ངོ་ཚབ་མི་རྗེ་བློན་ཆེན་བགྲེསཔ་མཆོག་ཏེ་རང་བདེན་རྒྱབ་ཁར་བཀོ་བཞག་སྟེ་གིས་སྦེ་རྒྱལ་ཁབ་དང་ཏེ་གསང་བའི་འདེམས་ཁོངས་ཀྱི་དོན་ལུ་སྤྱི་ཚོགས་བཞི་པའི་གི་ཏེ་གདམ་ཁ་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ང་ར་གིས་ཐད་ཀར་དུ་ཏེ་དྲི་བ་ཅིག་ཞུ་དོ་ཅིག་འབད་བ་ཅིན་ལགས། ཏེ་དམངས་གཙོ་ཚོགས་པ་གིས་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་གིས་སྦེ་གཞུང་སྐྱོངམ་འདྲཝ་ཅིག་འབད་བ་ཅིན་འདི་ཏེ་ད་ང་བཅས་ར་ཀེན་སར་རྩ་མེད་བཏང་ནི་གི་ལགས། ད་ང་བཅས་མཉམ་རུབ་ཚོགས་པ་འབད་བ་ཅིན་འདི་ཏེ་རྫོང་ཁག་རྒེད་འོག་205དང་རྫོང་ཁག་20ནང་ལུ་ཏེ་ག་ར་ལུ་ཏེ་ཞབས་ཏོག་ཕུལ་ཏེ་གིས་སྦེ་ཏེ་ཀེན་སར་འདི་ཚུ་རྩ་མེད་བཏང་ནི་གི་ཏེ་དམིགས་གཏད་ཀྱི་ཕྱག་ལཱ་ཡང་ཏེ་གནང་སྟེ་གིས་སྦེ་ཏེ་དེ་སྦེ་ཡོད། ད་གལ་སྲིད་ག་དེམ་ཅིག་སྦེ་ད་རེས་བཙག་འཐུ་བཞི་པ་ནང་ལུ་ཏེ་དམངས་གཙོ་ཚོགས་པ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འདི་གི་ལས་རིམ་འདི་ཚུ་ཀེན་སར་རྩ་མེད་བཏང་ནི་གི་ལས་རིམ་འདི་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ཤོ་ལོག་འདི་ར་ང་བཅས་སྤྱི་ཚོགས་བཞི་པའི་ནང་ལུ་བཅའ་མར་གཏོགས་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ད་ཅི་ནཱ་ང་ ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལུ་ཡང་བཀྲ་ཤིས་བདེ་ལེགས་ཟེར་ཞུ་ནི། མཇལ་སོང་བཀྲ་ཤིས་བདེ་ལེགས་ཟེར་ཞུ་ནི། ནཱ་ཕུན་ཚོགས་པ་གི་ངོ་ཚབ་ལུ་ཡང་བཀྲ་ཤིས་བདེ་ལེགས་ཟེར་ཞུ་ནི། ཀེན་སར་རྩ་མེད་བཏང་དགོ་པ་ཅིན་ད་ང་བཅས་ལཱ་འབད་དགོཔ་ལེ་ཤ་ཡོད་ཟེར་ཞུ་ནི། དང་པ་ར་ང་བཅས་མི་སེར་ཡོངས་ལུ་གོ་བརྡ་སྤྲོད་དགོ་ཟེར་ཞུ་ནི། ཀེན་སར་ཟིན་ཞིནམ་ལས་འདི་ཏེ་བཅོ་ཁ་རྐྱབ་ནི་འདི་ལཱ་ཁག་ཡོད་ཟེར་ཞུ་ནི། ག་བ་དྲག་སྦེ་ང་ར་གིས་ཤེས་ཟེར་ཞུ་ནི། བཅོ་ཁ་རྐྱབ་ནི་འདི་ལཱ་ཁག་ཡོད། དང་པ་ར་ང་བཅས་མི་སེར་ཚུ་ལུ་ཀེན་སར་བཀག་ནི་གི་དོན་ལུ་སྔོན་འགོག་གི་ཧེ་མ་ལས་ར་ཏེ་ལཱ་ག་ཅི་ཏེ་འབད་དགོཔ་ཨིན་ན་ག་ཅི་ཏེ་འབད་མ་བཏུབ་ཨིན་ན་ཨ་ནི་བསྟན། ཀེན་སར་གྱི་སྨན་ཁབ་འདི་ཏེ་མགྱོགས་པ་ར་རྐྱབ་དགོ་ཟེར་ཞུ་ནི། ལགས། ཨ་ནི་ང་བཅས་བཀའ་དྲིན་ཆེ་ལགས། ད་ནཱ་ཕར་ལེ་ཤ་ནཱ་འགྱོ་བ་ཅིན་དུས་ཚོད་ཐེབས་ཕུལ་དགོ་ནི་མས། དགོངསམ་མ་ཁྲེལ། ད་ང་རའི་ཁ་ཐུག་ལས་སྐར་མ་2་ཀྱི་གོ་སྐབས་འདི་ཞུ་གེ་ལགས། ཨ་ནི་འབདཝ་ད་ལུ་ནཱ་ངོ་ཚབ་ཀྱིས་ག་ཅི་གསུངས་ཏེ་གོ་ཞུ་དོ་འབད་བ་ཅིན་ལྷན་རྒྱས་གཞུང་ཚོགས་དང་པ་ཚོགསཔ་ད་ལུ་གྲོས་ཆོད་ལེ་ཤ་ཡོད་པའི་གི་གྲས་ལས་ལགས། ཁས་བླངས་ལེ་ཤ་ཡོད་པའི་གཅིག་འདི་ཕུན་ཚོགས་གླིང་གི་འཛུལ་སྒོ་ནང་ལུ་ཏི་རུ་10་རེ་སྤྲོད་དགོ་མི་འདི་སྤྲོད་མ་དགོ་པའི་བཟོ་ནི་ཟེར་མི་ཁས་བླངས་འདི་ཙི་ཙི་ཆུང་ར་མི་ཆུང་མས་ག་ཟེར་བའི་དོགས་པ་ཨིན་ལགས། ཏི་རུ་10་སྤྲོད་མ་ཚུགས་པས་མནོ་བའི་གི་ཞིབ་འཚོལ་ཅིག་ག་ཏེ་ལས་བྱུང་བྱུངམ་ཨིན་ན་ཟེར་བའི་གི། སྤྲོད་ཚུགས་མི་གི་འབད་བ་ཅིན་ཆུང་ཀུ་ཨིན་མས། སྤྲོད་མ་ཚུགས་མི་གི་འབད་བ་ཅིན་གནམ་མེད་ས་མེད་ལཱ་ཁག་རྐྱབ་དེས་ཟེར་ཞུ་ནི། ད་ཉིནམ་རེ་རེ་ཚར་རེ་རེ་འགྱོ་དགོ་པ་ཅིན་ལཱ་གི་ཞོར་ཁ་ལས་ཏེ་300་དེ་ཅིག་ཉིནམ་མས་ཟེར་ཞུ་ནི། སྤྲོད་ཚུགས་མི་གི་འབད་བ་ཅིན་ག་ནི་ཡང་མེད་ལགས། སྤྲོད་མ་ཚུགས་མི་གི་འབད་བ་ཅིན་སྦོམ་ཨིན་ཟེར་ཞུ་ནི། ཏེ་སྤྲོད་ཚུགསཔ་དང་མི་ཚུགསཔ་རྐྱངམ་ཅིག་མེན། འདི་སྟབས་བདེཝ་དང་མ་བདེཝ་གི་སྐོར་ལས་ཨིན། དེ་གིས་མ་ཚད་གཞི་རྩ་འདི་འབད་བ་ཅིན་ད་ང་བཅས་ར་གི་ད་ཁྱིམ་ཚང་རྒྱལ་ཁབ་ནང་ལུ་འགྱོཝ་ད་ད་ཕར་ལས་ལོགཔ་ད་ལུ་ཏེ་ག་དེ་ཅིག་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། ད་རུང་ནཱ་གི་ཁས་བླངས་ཅིག་འདི་ལགས། གཟའ་ཉིམ་འདི་ད་ངལ་གསོ་སྦེ་བཞག་ནི་གི་གསལ་བསྒྲགས་གནང་ནི་ཟེར་མི་ཅིག་འདུག་པ་ལགས། གཟའ་ཉིམ་འདི་ད་ལྟོ་ཡང་གཞུང་གིས་གསལ་བསྒྲགས་མ་གནང་སྟེ་འབད་རུང་ཁྲིག་ཁྲི་ར་ངལ་གསོ་སྦེ་བཞུགས་ས་མཐོང་ཡི་ལགས། སློབ་གྲྭ་ནང་ལུ་རྩ་གཞུང་གི་ཆོས་ཚན་ཚུ་རྫོགས་སོཔ་འདྲཝ་ཅིག་འབད་བ་ཅིན་གཟའ་ཉིམ་མས་ཟེར་གཟའ་སྤེན་པའི་ངལ་གསོ་སྦེ་བཞུགསཔ་མས་ལགས། རྩ་གཞུང་འདི་མ་རྫོགསཔ་འདྲཝ་ཅིག་འབད་བ་ཅིན་གཟའ་ཉིམ་མས་ཟེར་ཕྱི་རུ་ཆུ་ཚོད་5་ཕྱེད་དེ་གིས་སྦེ་དཔེ་ཆ་སྟོན་ཏེ་སྦེ་ཏེ་མཇལ་ས་བཞུགས་ས་ང་བཅས་ར་དེ་སྦེ་མཇལ་ཡི་ལགས། ད་བཟུམ་སྦེ་འབདཝ་ད་དམིགས་བསལ་གྱི་ཁས་བླངས་ནང་ཚུད་དེ་གིས་སྦེ་འབདཝ་ད་ལུ་ག་དེ་སྦེ་ཅིག་འོས་འབབ་འདུག་ག་ཟེར་མི་ཅིག་ལགས། གཟའ་སྤེནམ་ཅ་ལམ་རེ་ངལ་གསོ་སྦེ་སྡོད་མ་ཤེས། ལྟ་བུ་ན་འདི་དེ་སྦེ་འདི་སྡོད་ནི་མི་འོང་ཟེར་ཞུ་ནི། ང་བཅས་སློབ་དཔོན་ཚུ་སློབ་ཕྲུག་ཚུ་ལུ་ད་དཔེ་ཆ་སྟོན་མ་ཚར་བར་ཨ་ནི་གི་དཀའ་ངལ་ཡོད་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་དྲོ་པ་ཆུ་ཚོད་8:30་ལས་འགོ་བཙུགས་མི་8:30་ལས་འགོ་བཙུགས་མི་ཕྱི་རུ་ཆུ་ཚོད་4:30་5་ཚུན་ཚོད་དཔེ་ཆ་སྟོནམ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རོགས་ཞི་གཡོགཔ་གཞན་བཟུམ་སྦེ་ར་ཏེ་རེས་གཟའ་ཉི་མ་ཡང་ངལ་གསོ་སྦེ་ཏེ་སྡོད་བཅུག་པ་ཅིན་ཏེ་སློབ་ཕྲུག་ལུ་ཕན་ཐོགས། ཁོང་ར་ལུ་ཕན་ཐོགས། ཁོང་ར་གི་བཟའ་ཚང་ལུ་ཕན་ཐོགས་འོང་ཟེར་མནོཝ་མས་ལགས། ལགས། ད་སྐར་མ་4་གི་རིང་ལུ་ཚོགས་པའི་གི་ལྟ་བ་གཞི་རྩ་གི་གསལ་བཤད་གནང་ནིའི་གོ་སྐབས་འདི་ང་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སྐུ་གཟུགས་བཟང་པོ་ལགས། ད་རེས་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་10་པའི་གི་ཚེས་4་གཟའ་སྐར་འཕྲོད་སྦྱོར་ག་ནི་བ་ཏེ་ཕུན་སུམ་ཚོགས་པའི་ཉིནམ་འདི་ཁར་བྱོན་གནང་མི་ཏེ་བཙག་འཐུའི་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་ལས་ཁུངས་ཁག་གི་འགོ་དཔོན་དང་ཏེ་ཨོ་རྒྱན་རྡོ་རྗེ་གི་སློབ་ཕྲུག་དེ་བཟུམ་སྦེ་ར་ལགས་ས་གནས་ཐེམ་ཐད་ཀ་ལས་རྒྱང་མཐོང་གཟིགས་ཏེ་བཞུགས་མི་དང་རྒྱང་བསྒྲགས་སྙན་གསན་མི་ཏེ་འབྲུག་མི་བསོད་ནམས་ཅན་ཡོངས་ལུ་ཏེ་ང་རའི་ཁ་ཐུག་ལས་ག་ཅི་དེ་ཅིག་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་དོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་ཐོག་ལས་དཔལ་འབྱོར་གོང་འཕེལ་དང་ཏེ་མི་སྡེ་བདེ་སྐྱིད་བཟོ་ནི་འདི་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་འབྲུག་ཕུན་སུམ་ཚོགས་པའི་ཧོངས་ལས་ད་རེས་འཕྲལ་མི་སེར་གྱི་དཀའ་ངལ་སེལ་དགོཔ་ཏེ་མ་འོངས་པ་ལུ་རྒྱལ་ཁབ་ཀྱི་འབྱུང་ངེས་དང་ལྡོག་སྟེ་སྒྲུབ་ནི་ལུ་བརྩོན་ནི་གི་དོན་ལུ་ཏེ་ཁས་བླངས་གསལ་བསྒྲགས་མང་རབས་ཅིག་ཡོད་པའི་ནང་ལས་ཏེ་ད་ལྟོ་རང་གི་ནང་ལས་མདོར་བསྡུས་ཏེ་ལགས་དབྱེ་ཁག་བཞི་ནང་ལུ་སྦེ་ཞུ་གེ་ཟེར་ཞུ་གེ་ལགས། ཏེ་དང་པ་ཟེརཝ་ད་ལུ་ལགས་འཕྲལ་ཁག་ཆེ་མི་འདི་ར་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་ཏེ་འཕྲལ་མི་སེར་གྱི་དཀའ་ངལ་ག་ཅི་སེལ་དགོཔ་འདུག་ག། གཉིས་པ་ཟེརཝ་ད་ལུ་རང་བཟུམ་གྱི་ན་གཞོན་ཚུ་ལུ་རང་མགོ་རང་འདྲོངས་སྦེ་སྡོད་ཐབས་ལུ་ཏེ་ག་ཅི་འབད་དགོཔ་འདུག་ག། གསུམ་པ་ཟེརཝ་ད་ལུ་ལགས་མེད་ཐབས་མེད་པའི་ཏེ་ཞི་གཡོགཔ་ཚུ་གི་དོན་ལུ་བྱ་ཐབས་བདེ་ཏོག་ཏོ་ད་ལྟོ་ལཱ་འབད་བའི་སྐབས་དང་མ་འོངས་པ་དགོངསམ་ཞུ་འགྱོ་བའི་སྐབས་ལུ་ཏེ་མི་ཚེ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྐྱོང་ཐབས་ལུ་ག་ཅི་འབད་དགོཔ་འདུག་ག། ཏེ་མཇུག་བཞི་པ་ཟེརཝ་ད་ལུ་ལགས་ང་བཅས་ར་སྒེར་སྡེ་གོང་འཕེལ་བཏང་སྟེ་ཏེ་སྒེར་སྡེ་འདི་གོང་འཕེལ་འགྱོཝ་ད་དཔལ་འབྱོར་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ནི་ཨིནམ་ལས་ཏེ་འདི་ལུ་ག་ཅི་འབད་དགོཔ་འདུག་ག་གི་སྐོར་ལས་ཞུ་གེ་ཟེར་ཞུ་གེ་ལགས། ད་དང་པ་ལགས་ཏེ་དང་པ་ར་ཏེ་ང་བཅས་ར་མི་སེར་ཚུ་ལུ་ཁག་ཆེཝ་འཕྲལ་མགྱོགས་ར་ཏེ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་དང་པ་ར་འཁོར་ལམ་ལགས། ཏེ་འཁོར་ལམ་ནང་ལུ་ཡང་ཏེ་དང་པ་སྤྱི་འོག་ལྟེ་བའི་ལམ་འདི་ཚུ་ཡང་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་བཙུགས་གནང་བཏང་སྟེ་ཕུལ་ནི། གཉིས་པ་ཟེརཝ་ད་ལུ་སོ་ནམ་ཞིང་ལམ་ལགས། སོ་ནམ་ཞིང་ལམ་སྦེ་ཏེ་ད་ལྟོ་ཡོད་མི་འདི་ཚུ་ལེགས་བཅོས་འབད་ཇི་ཨེསི་བི་ཟེར་རྡོ་རུག་བླུགས་ཏེ་ཕྱག་ཞུ་ནི་ཞུ་ནི་ལགས། དེ་ལས་གཅིག་འདི་ཏེ་གཡུས་ཁ་ལུ་ཁག་ཆེ་ཤོས་ར་ལགས། ཏེ་ད་ལྟོ་ང་རའི་འདེམས་ཁོངས་ལྟ་སྐོར་རེ་འགྱོ་འབདཝ་ད་ལུ་གཅིག་སྟབས་མ་བདེཝ་འདི་ར་ཏེ་འཐུང་ཆུ་འདི་ཨིན་པས་ལགས། དང་པ་ར་གཙང་སྦྲ་དང་ལྡན་པའི་མེད་པའི་དཀའ་ངལ། གཉིས་པ་ལུ་ལང་མ་ཚུགས་པའི་དཀའ་ངལ། ཏེ་ས་གནས་ནུབ་སྒང་ལུ་བཟུམ་ཅིག་འབད་བ་ཅིན་ཏེ་ཆུ་འདི་ད་ལྟོ་ཡང་ཏེ་དང་ཕུ་གི་དུས་ལུ་བཟུམ་སྦེ་ཆུ་འོག་འབག་སྟེ་ལགས། ཏེ་ང་བཅས་ར་ནོར་བཅང་ས་ལྷོད་པའི་གི་ཉམས་ཤར་ཏེ་འདུག་ལགས། སྒལ་ཏོ་ཁར་ཆུ་ཁུག་སྦེ་འབག་སྟེ་སྡོད་པའི་གི་དུས་ཚོད་གུ་འདུག་ལགས། ཏེ་ལ་ལུ་གིས་སྣུམ་འཁོར་བདའ་སྦེ་འོང་བའི་དུས་ཚོད་འདུག། ཏེ་དུས་ཚོད་སེལ་ནི་གི་ཐབས་ལམ་སྒྲིག་སྟེ་ཡོད་ཞུ་གེ་ལགས། དེ་ལས་གཅིག་མི་སེར་སོ་ནམ་པ་ལུ་ཕན་ཐོགས་ཤོས་འདི་ར་ལགས། ལོ་ཐོག་ཉེན་སྲུང་གི་དོན་ལུ་ཏེ་ང་བཅས་ར་ལྕགས་ཀྱི་དྲ་མིག་གི་རཝ་ལགས། ཅེན་ལིང་ཕེན་སིང་འདི་ལགས། ཏེ་འདི་ཚུ་ཡང་ང་བཅས་ཀྱིས་མི་སེར་གྱི་རེ་འདོད་དང་བསྟུན་ཏེ་མི་སེར་གྱི་རེ་འདོད་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་བསྐྲུན་ནི་ཞུ་གེ་ལགས། ད་མི་སེར་གྱི་རེ་འདུན་ལྟར་དུ་ཟེརཝ་ད་ལུ་ལགས། ཏེ་འདི་ནང་ལུ་ང་བཅས་ར་གློག་མེ་གི་ཧེ་མ་གློག་མེ་གི་རཝ་འདི་བཟུམ་སྦེ་མེན་པར་ཞིནམ་ད་ལུ་ལགས། ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་སྦེ་མི་སེར་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཁོང་གི་རེ་བ་ལྟར་དུ་སྦེ་བསྐྲུན་ནི་ཞུ་གེ་ལགས། དེ་ལས་གཅིག་ཏེ་ང་བཅས་ར་སྒོ་ནོར་སེམས་ཅན་དང་ལོ་ཐོག་ལུ་ཏེ་གནོད་སྐྱོན་རེ་བྱུང་གྱོང་གུད་རེ་ཕོག་འབདཝ་ད་ལུ་ཏེ་འདི་ནང་ལུ་ཡང་ང་བཅས་ཀྱི་ཁ་ཐུག་ལས་ཏེ་གྱོང་གུད་ཕོག་པའི་སྐབས་ལུ་གུ་ཐུག་འདི་ཚུ་སྤྲོད་ནི་ཞུ་གེ་ལགས། ད་གཉིས་པ་ན་གཞོན་རང་བཟུམ་ཚུ་རང་མགོ་རང་འདྲོངས་སྦེ་བཟོ་ནི་གི་དོན་ལུ་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་རིག་རྩལ་ཡར་དྲག་བཏང་ནི་ལགས། དེ་ལས་གཉིས་པ་རིག་རྩལ་ཡར་དྲག་བཏང་ནི་དང་དེ་གི་སྦྱོང་བརྡར་བྱིན་ནི་ཞུ་གེ་ལགས། དེ་ལས་རྒྱལ་ཡོངས་དང་རྒྱལ་སྤྱི་ལུ་ཕན་ཐོགས་པའི་གི་ཏེ་ལག་གཡོག་ཐོབ་ཚུགས་པའི་གི་མཁོ་ཆས་ཚུ་ཡང་བཟོ་ནི་ཞུ་གེ་ལགས། དེ་ལས་ན་གཞོན་ལག་གཡོག་མེད་པའི་དཀའ་ངལ་དེ་ག་དེ་དྲག་དྲག་མར་ཕབ་འབད་ནི་ཞུ་གེ་ལགས། ཏེ་གཅིག་ང་བཅས་ར་གསུམ་པ་ཟེརཝ་ད་ལུ་ལགས། མེད་ཐབས་མེད་པའི་ཞི་གཡོགཔ་ཚུ་གི་དོན་ལུ་འབད་བ་ཅིན་ཏེ་སྟབས་མ་བདེ་མི་འདི་ར་གཅིག་ཏེ་ང་བཅས་ར་དགོངས་ཞུ་འགྱོ་བའི་སྐབས་ལུ་ཏེ་དགོངས་ཞུའི་ཟུར་ཕོགས་ཟེར་སྨོ་ལགས། པེན་ཤཱན་སི་ཀིམ། དེ་ལས་གཉིས་པ་ཟེརཝ་ད་ལུ་ཏེ་མང་ཆེ་བ་ཅིག་ར་ད་ལྟོ་དགོངས་ཞུ་འབད་འགྱོ་བའི་གི་གནད་དོན་འདི་བལྟ་འབད་བ་ཅིན་ཏེ་མང་ཤོས་ཅིག་གིས་ར་ཏེ་ཨའི་ཌབ་ལིའུ་པི་ལགས། རང་སོའི་འདི་ལེག་ཅར་གྱི་འདི་མས་ཞུ་གེ་ལགས། ཏེ་འདི་ཚུ་བསྐྱར་ཞིབ་འབད་ནི་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ལགས། དང་པ་ནཱ་གོ་སྐབས་ཕུལ་དགོ་ལགས་ལགས། ད་ང་བཅས་ས་དམར་གསང་སྦས་དགའ་སྐྱིད་གླིང་གི་འདེམས་ཁོངས་ནང་ལས་ཏེ་ཆུང་ཤོས་འདི་ར་ཁྱོད་ཨིན་ཟེར་ཞུ་ནི་ལགས། ཏེ་ཁྱོད་ལུ་བྷུ་ཊཱན་འབྲུག་ཕུན་སུམ་ཚོགས་པ་ནང་ལུ་འཛུལ་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ། ད་སྲིད་ཚོགས་ག་བྱོན་ཏེ་ར་འབད་སོ་ཅི་རུང་དཔལ་འབྱོར་རང་མགོ་རང་འདྲོངས་འདི་བཟོ་ནི་ཨིན་ཟེར། ཏེ་ནཱ་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་འབད་བ་ཅིན་2034ལུ་དཔལ་འབྱོར་རང་མགོ་རང་འདྲོངས་འགྲུབ་ནི་ཨིན་ཟེར་ཅིག་འདུག་ལགས། ཏེ་ཁྲེ་ཁྲེ་འདི་དེ་སྦེ་མཇལ་བལྟཝ་ད་ལུ་སེམས་ཡང་དགའ་ཡི་ལགས། ཁྲེ་ཁྲེ་ཚ་གྱང་ལང་མས་ཟེར་ཞུ་ནི་ལགས། ཏེ་ག་དེ་སྦེ་འགྲུབ་ནི་གི་ཐབས་ལམ་ཅིག་ཡོདཔ་ཨིན་ན་ཅིག་ནཱ་ལས་གསལ་གནང་ཟེར་ཞུ་ནི་ལགས། ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་དཔལ་འབྱོར་རང་མགོ་རང་འདྲོངས་འདི་ཏེ་དབྱིན་ལོ་2034ལུ་ཧ་ལམ་ཅིག་འགྲུབ་ཚུགསཔ་སྦེ་ཏེ་ང་བཅས་ར་གྲོས་བསྟུན་ཅིག་འབད་ཡི་ཟེར་ཞུ་གེ་ལགས། ཏེ་འདི་ཡང་ང་བཅས་ཀྱིས་ཐབས་ལམ་ག་ཅི་བཏོན་ཏེ་ཡོད་ཟེར་བ་ཅིན་ཏེ་མ་གཞི་གི་ཏེ་ང་བཅས་ར་ད་ལྟོ་བཟུམ་ཅིག་བལྟ་སྟེ་འབད་བ་ཅིན་ཡོདཔ་ཅིག་མང་སྡེ་ཆུ་གློག་མེ་ལས་འཛིན་གཅིག་གིས་ར་ལགས། ཏེ་ལོ་གཅིག་ནང་ལུ་ཡོདཔ་ཅིག་འོང་འབབ་འདི་འབད་བ་ཅིན་ཏེ་ཐེར་འབུམ་12བི་ལི་ཡོན་དེ་ཅིག་ཨིན་མས་ཞུ་གེ་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལྟོ་སྔར་ཨ་ནི་རྒྱལ་ཁབ་ནང་ལུ་ཏེ་ནད་ཡམས་འདི་ཚུ་བྱུང་འབདཝ་ད་དེ་གིས་སྦེ་ཧ་ལམ་ཅིག་ང་བཅས་ར་རྒྱལ་ཁབ་ཀྱི་མི་སེར་ལུ་ཕན་ཐོགས་ཐོགསཔ་སྦེ་ཡོད་ཞུ་གེ་ལགས། དེ་བཟུམ་སྦེ་ད་ང་བཅས་ཀྱིས་དཔལ་འབྱོར་ཡར་རྒྱས་བཏང་ནི་གི་དོན་ལུ་ཐབས་ལམ་གཙོ་བོ་གཅིག་འདི་ཏེ་ང་བཅས་ར་གི་གློག་མེ་ལས་འཛིན་ལས་འགུལ་འདི་ཚུ་ལགས། གསརཔ་འགོ་བཙུགས་ནི་ཞུ་གེ་ལགས། ཏེ་ང་བཅས་ཀྱི་ཁས་བླངས་ནང་ལུ་འབད་བ་ཅིན་ཉུང་ཤོས་གསུམ་འགོ་བཙུགས་ནི་སྦེ་ཡོད་ལགས། ཏེ་དེ་ལས་ཡར་ད་ག་དེ་འབད་ཚུགས་ཚུགས་འབད་ནི་ཞུ་གེ་ལགས། ཏེ་གཉིས་པ་ཟེརཝ་ད་ལུ་གཅིག་འདི་ང་བཅས་ཀྱིས་ཏེ་ལྟ་བཤལ་འདི་ར་གཙོ་བོ་བཏོན་དོ་ཞུ་ནི་ལགས། ཏེ་ལྟ་བཤལ་གྱི་སྲིད་བྱུས་ལམ་ལུགས་འདི་ཚུ་ཨ་ཙི་ཅིག་བསྐྱར་ཞིབ་དང་ཏེ་འདི་གི་ཉིན་ལྟར་གྱི་འཐུས་འདི་ཚུ་ལུ་ཡང་ང་བཅས་ཀྱིས་བསྐྱར་ཞིབ་འབད་ནི་ཞུ་གེ་ལགས། གསུམ་པ་ཟེརཝ་ད་ལུ་གཅིག་ང་བཅས་ཀྱིས་ག་ཅི་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་རང་མགོ་རང་འདྲོངས་བཟོ་ཚུགས་ནི་མས་སླབ་པ་ཅིན་ས་གཏེར་དང་རྡོ་གཏེར་ལགས། ཏེ་འདི་ཚུ་ཡང་ད་ང་བཅས་ཀྱིས་ས་གཏེར་དང་རྡོ་གཏེར་སླབ་སྟེ་ཏེ་ཀུན་གྱིས་མང་ཆེ་བ་གིས་ཤེས་ལགས། ཏེ་རེ་རེ་གཉིས་གཉིས་ཀྱིས་ཨ་ཙི་ཅིག་མ་ཤེས་མི་འདུག། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་མའི་ནིང་འདི་ནང་ཡང་ད་སི་ཊེ་ཊི་ཇིཀ་དང་ནོན་སི་ཊེ་ཊི་ཇིཀ་ཟེར་གཉིས་འདུག་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཁག་ཆེ་དྲགས། ཏེ་ང་བཅས་ར་དཔེར་ན་འབད་བ་ཅིན་ཌོ་ལོ་མའིཊ་དང་ཀོལ་འདི་ཚུ་བཟུམ་འབད་བ་ཅིན་ཏེ་ང་བཅས་ཀྱིས་འདི་གཞུང་གི་དབང་བའི་ལས་འཛིན་སྦེ་ར་བཞག་ནི་ལགས། ཏེ་འདི་མེན་པར་ད་ང་བཅས་ར་གི་རྡོ་དང་ཨ་ནི་ཚུ་ཕྱིར་ཚོང་འདི་འབད་བ་ཅིན་ཏེ་སྒེར་སྡེ་གི་སྒེར་སྡེ་ཡར་རྒྱས་བཏང་ནི་དཔལ་འབྱོར་ལུ་ཕན་ཐབས་སྦེ་ཏེ་སྒེར་སྡེ་ལུ་སྤྲོད་ནི་ཞུ་གེ་ལགས། དེ་ལས་ཅིག་ང་བཅས་ཀྱི་ཁ་ཐུག་ལས་ག་ཅི་ཡོད་ཟེར་བ་ཅིན་ཏེ་ཨ་གུར་ཤིང་གི་ལྕངམ་འདི་བཀྲམ་སྤེལ་འབད་ནི་གི་ཏེ་ཁས་བླངས་འདི་ཚུ་ཡང་ང་བཅས་ཀྱིས་ཕུལ་དོ་ཞུ་ནི་ལགས། མ་གཞི་གི་ཁས་བླངས་གསལ་བསྒྲགས་ནང་ཐད་ཀར་དུ་སྦེ་བཀོད་བཀོདཔ་མེད། ཨིན་དེ་འབད་རུང་དཔལ་འབྱོར་རང་མགོ་རང་འདྲོངས་བཟོ་ནི་གི་ཐབས་ལམ་འདི་ཅིག་ང་བཅས་ར་གི་ཨ་གུར་ཤིང་འདི་ཨིན་ཞུ་གེ་ལགས། དང་པ་ཕར་ཕུལ་གེ་ལགས། ད་ཕྱག་ཕར་ཟེར་ཨིན་ལགས། ལགས་སོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ད་ལྟོ་ནཱ་ལས་མར་ཁས་བླངས་གསལ་བསྒྲགས་འདི་ཚུ་ཏེ་མི་མང་ལུ་ཕུལ་བའི་སྐབས་ལུ་ཏེ་ང་ར་གིས་ཅིག་ག་ཅི་ཧ་གོ་ཡི་ཟེར་བ་ཅིན་ཞི་གཡོགཔ་ཚུ་གི་དོན་ལུ་སྡོད་ཁྱིམ་བདག་བཟུང་གི་སྐོར་ལས་ཅིག་ཚུད་དེ་འདུག་པ་ལགས། ཏེ་འདི་གི་སྐོར་ལས་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁ་གསལ་ཅིག་གསུང་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་ཏེ་སྤྱིར་བཏང་གི་ཞི་གཡོགཔ་ལགས། ཏེ་འབད་ཚུགསཔ་ད་ལུ་རྒྱལ་ཁབ་ལུ་ཕྱག་ཞུ་གཞུང་རྩ་བ་གསུམ་ལུ་ཕྱག་ཞུ་མི་མེད་ཐབས་མེདཔ་ཅིག་འབདཝ་ལས་ལགས། ཏེ་ང་བཅས་ཀྱིས་ཁོང་ལུ་སྟབས་བདེཝ་མ་བདེཝ་སེལ་ནི་གི་དོན་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་སྡོད་ཁྱིམ་བདག་དབང་ཟེར་ལགས། ཏེ་ཁོང་ར་ཏེ་པེན་ཤཱན་འདི་ཞུ་གཞུང་གི་ཏེ་གཡོག་ནང་སྡོད་པའི་དུས་ཡུན་འདི་ཚང་འགྱོ་བའི་ཤུལ་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ཁོང་ལུ་སྡོད་ཁྱིམ་བདག་དབང་ཟེར་ལགས། ཏེ་རང་མགོ་རང་འདྲོངས་ཀྱི་ཁྱིམ་འདི་ཚུ་སྤྲོད་ནི་གི་ཁས་བླངས་སྦེ་ཡོད་ཞུ་གེ་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་དཔེ་འདི་ག་ཏེ་ལུ་གཞི་བཞག་ཡི་ཟེར་བ་ཅིན་ལགས། ཏེ་ང་བཅས་ར་ཕར་གྲོས་བསྟུན་འབད་འབདཝ་ད་ལུ་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་ནང་ཡོད་པའི་གི་ཏེ་མཉམ་རོགས་མང་ཤོས་ཅིག་ར་ཏེ་སིང་ག་པོར་དང་འདི་ཚུ་ལུ་ཕར་འགྱོ་འབདཝ་ད་ལུ་ཏེ་དཔེ་བཟང་པོ་འདི་མར་ལས་སྦེ་བཏང་ནུག་ཞུ་གེ་ལགས། ཏེ་འདི་ནང་ལུ་ད་ང་བཅས་ཀྱིས་འབད་ནི་ཟེརཝ་ད་ལུ་ལགས། ཏེ་མར་སིང་ག་པོར་ལས་དཔེ་ཅིག་བལྟ་ཡི་ཞུ་གེ་ལགས། ཏེ་འདི་ནང་ལུ་ག་དེ་སྦེ་འདུག་སླབ་པ་ཅིན་རོགས་མར་ལུ་བཟུམ་ཅིག་འབད་བ་ཅིན་ཏེ་ཁོང་ར་དགོངས་ཞུ་འབད་སྦེ་འགྱོ་བའི་སྐབས་ལུ་ཏེ་སྟབས་བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ནི་གི་དོན་ལུ་ཏེ་གཞུང་གིས་དབང་བའི་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ས་ཡོད་མི་ནང་ལུ་ཏེ་གཞུང་གིས་སྦེ་ཁྱིམ་རྐྱབ། ཏེ་དེ་ལས་འདི་ནང་ལུ་ཏེ་ཁོང་ར་གི་ཟླ་རིམ་གྱི་དངུལ་ཕོགས་ནང་ལས་ཐོབ་མི་འདི་ནང་ལས་ཨ་ཙི་རེ་ཨ་ཙི་རེ་ཕར་ལུ་བཞག་མི་འདི་གུ་སྦེ་ཏེ་ང་བཅས་ཀྱིས་ཁོང་ལུ་སྤྲོད་ནི་ཞུ་ནི་ལགས། ལགས་བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལྟ་བཤལ་གོང་འཕེལ་བཏང་ནི་ཟེརཝ་ད་ལུ་ང་ར་གི་ཧོངས་ལས་འདི་རྒྱབ་སྐྱོར་ཧྲིལ་པོ་ཡོད་ཟེར་ཞུ་ནི། ད་གོང་འཕེལ་བཏངམ་ད་ལུ་ང་བཅས་ཧཱ་རྫོང་ཁག་དང་དེ་ནང་གཉིས་ལས་གསང་སྦས་ཁ་གི་རྒེད་འོག་གསུམ་གྱི་དོན་ལུ་གོང་འཕེལ་བཏང་ནི་གི་དོན་ལུ་ཐབས་ཤེས་དང་ཐབས་ལམ་འཆར་གཞི་ག་དེ་སྦེ་ཡོད་ག་ཟེར་ཞུ་ནི། ལགས་སོ། ད་དྲག་ཤོས་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ་ལགས། ད་ལྟ་བཤལ་གྱི་ཐད་ཁར་ལྷོདཔ་ད་ལུ་སྤྱིར་བཏང་གི་ཏེ་ང་ར་གིས་འབད་བ་ཅིན་ད་ལྟོ་ང་བཅས་ར་ཧཱ་རྫོང་ཁག་ནང་ར་ཏེ་ལྟ་བཤལ་འོང་མི་གི་གྱངས་ཁ་ལས་འབད་རུང་ཏེ་འོང་མི་གི་གྱངས་ཁ་འདི་འབད་རུང་རྫོང་ཁག་སོ་སོ་དང་ཕྱེ་བ་ཅིན་ཏེ་ཡོདཔ་ཅིག་ཉུང་སུ་ཅིག་ར་ཨིན་ཞུ་གེ་ལགས། ཏེ་འདི་ཡང་དང་པ་ཟེརཝ་ད་ར་ང་བཅས་ར་གི་ནང་ལུ་ར་ཏེ་མི་རློབས་ར་ཉུང་། དེ་ལས་ས་གོ་གིས་འབད་རུང་ད་གནམ་མེད་ས་མེད་ལྟ་བཤལ་འོང་སའི་གི་ས་གོ་མིན་འདུག་ལགས། ཏེ་ང་བཅས་ར་ཡོད་རུང་མེད་རུང་ནུབ་མཚོ་སྣ་པ་ཏྲ་དེ་ལས་ལྷ་ཁང་དགོན་སྡེ་དང་ཏེ་ཚེས་བཅུ་དང་ལྟདམོ་ཨ་ནི་བཟུམ་ཡོདཔ་ད་ལུ་རྐྱངམ་ཅིག་ཨིན་མས་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ད་ང་བཅས་ར་ནཱ་ལུ་བཟུམ་ཅིག་འབད་བ་ཅིན་ཡོདཔ་ཅིག་ཏེ་ས་མར་ཕེསི་ཊི་བཱལ་ཟེར་གནམ་བྱཱར་གྱི་དུས་སྟོན་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་འོང་ནི་འདུག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ར་མར་ས་མ་མཚོ་རྔ་དང་ཏེ་དགའ་སྐྱིད་གླིང་གསང་སྦས་ཁ་གི་མི་སེར་འདི་ཚུ་གི་དོན་ལུ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་སྤྱིར་བཏང་གི་ཏེ་གནམ་མེད་ས་མེད་ཏེ་རྩ་ཆེ་ཏོག་ཏོ་རང་བཙན་གནས་འདི་བཟུམ་སྦེ་རྡོ་རྗེ་ཕགམོ་གི་གནས་འདི་ཚུ་ཡོདཔ་ལགས། ཏེ་ཨ་ནི་ཚུ་འབདཝ་ད་ང་བཅས་ཁ་ཐུག་ལས་ད་ཐབས་ལམ་ཅིག་ག་ཅི་སྒྲིག་དགོ་པས་སླབ་པ་ཅིན་ད་ང་བཅས་ཀྱི་ཡོངས་འབྲེལ་ལགས། ཏེ་ཡར་ཡོངས་འབྲེལ་གྱི་འདི་ཚུ་ནང་ལུ་བཙུགས་དགོ་པས་ལགས། ང་བཅས་ཀྱི་ཧཱ་རྫོང་ཁག་ལུ་ས་མར་རྒེད་འོག་ནང་ལུ་ཕར་མར་གསང་སྦས་དགའ་སྐྱིད་གླིང་ལས་འབད་བ་ཅིན་གནས་ཨ་ནི་སྦེ་ཡོད་ཟེར། ལྷ་ཁང་རྩ་ཆེ་ཏོག་ཏོ་ཨ་ནི་སྦེ་ཡོད་ཟེར། ཨ་ནི་ཚུ་བཙུགས། དེ་ལས་ང་བཅས་ར་སེ་ལེ་ལ་དང་ཏེ་གོ་ལ་ལས་ཕར་ཤིང་གི་རིགས་མ་འདྲཝ་བྱའི་རིགས་མ་འདྲཝ་སྲོག་ཆགས་ཀྱི་རིགས་མ་འདྲཝ་ཡོད་མི་འདི་ཚུ་ད་ང་བཅས་ར་འབྲུག་པའི་མི་གིས་ར་ཏེ་འདི་ཚུ་མཐོང་སྟེ་ཡོདཔ་ལགས། ཏེ་ཨ་ནི་ཚུ་ང་བཅས་ཀྱིས་པར་རེ་འབད་ཨ་ནི་ཚུ་ཡར་བཙུགས་འབད་བ་ཅིན་ཏེ་ཕྱི་གླིངཔ་གིས་སྤྲོ་བ་ལེན་འོང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་གོ་སྐབས་འདི་ཞུ་དགོ་ནི་མས་ལགས། ད་ནཱ་གིས་ད་ཅི་ཁས་བླངས་ནང་ཅིག་ག་ཅི་ཞུ་རེ་དགོ་ཞུ་བ་ཅིན་ལགས། དགོངས་ཞུ་འབད་མི་མང་ཤོས་ཅིག་ར་པེན་ཤཱན་སི་ཀིམ་ལགས། རྒྱལ་ཡོངས་དགོངས་ཞུ་དང་འཚོ་རྟེན་མ་དངུལ་གྱི་ལམ་ལུགས་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཅིག་དེ་གིས་གསུངས་དེས་པ། དེ་ལས་བརྟེན་ཏེ་སྦེ་ཨིནམ་འདྲཝ་ཅིག་འབད་བ་ཅིན་དེ་ལེགས་བཅོས་ག་དེ་སྦེ་མཛད་དེ་གིས་སྦེ་དགོངས་ཞུ་འབད་མི་ཚུ་མར་ཕབ་འབད་ནི་ན། ལགས། ད་མ་པ་ང་བཅས་ཀྱི་ད་ལྟོ་གི་གནས་སྟངས་ལུ་བལྟ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། ཏེ་ཕྱག་ཞུ་བའི་གི་སྐབས་ལུ་ཏེ་པེན་ཤཱན་འདི་མང་ཤོས་ཀྱིས་ར་ཏེ་ལོ་20ནང་ལས་ཡར་ལྟབ་འགྱོ་བའི་སྒང་ལས་ཏེ་ང་བཅས་ཀྱི་པེན་ཤཱན་ནང་ཚུདཔ་མས་ཞུ་གེ་ལགས། ཏེ་འདི་ཚུད་པའི་སྒང་ལས་ཏེ་ཟླ་རིམ་གྱི་དངུལ་ཕོགས་བཟུམ་སྦེ་ཏེ་རང་གི་ནང་ལས་བཏོག་བཞག་མི་འདི་ནང་ལས་ཉུང་སུ་ཅིག་གིས་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་གཞུང་གཡོག་མང་ཤོས་ཅིག་གིས་ཏེ་ལོ་19ཕྱག་ཞུ་བའི་སྒང་ལས་ཏེ་གཞུང་གཡོག་ནང་ལས་དགོངསམ་ཞུ་འགྱོཝ་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་འདི་འགྱོ་མ་བཅུག་ནི་གི་དོན་ལུ་ལགས། སྤྱིར་གཞུང་ལུ་ཡང་ཕན་མི་སེར་ཕྱག་ཞུ་མི་ལུ་ཡང་ཕན་སྦེ་ཏེ་ལོ་གྲངས་འདི་ཡོདཔ་ཅིག་ཡར་སེང་འབད་ནི་གི་ཁས་བླངས་ཡོད་ཞུ་དོ་ལགས། ལགས། ལོ་གྲངས་ཡར་སེང་འབད་ནི་ཟེརཝ་ད་ལུ་ཏེ་དེ་ལས་བརྟེན་པའི་གི་བྱེམ་ལེ་ཤ་ཡོད་པའི་གི་ཏེ་ད་ཞིབ་འཚོལ་ལེ་ཤ་ར་འབད་ནུག་ལགས། དེ་ཅིག་ག་དེ་སྦེ་ཐུགས་བཞེད་གནང་ཡི་ག་ཅིག་ལགས། ད་མ་གཞི་གི་འདི་ཏེ་བྱེམ་ཟེར་འདི་གནམ་མེད་ས་མེད་ང་ར་གིས་བལྟ་བ་ཅིན་འདི་ད་ང་བཅས་ར་གནས་པ་བ་འདི་ཕན་པ་འདི་ར་མངམ་སྦེ་མཇལ་ཡི་ཞུ་གེ་ལགས། ཏེ་འདི་ད་མང་ཤོས་ཅིག་གིས་ར་ལོ་19ནང་དགོངསམ་ཞུ་འགྱོ་མི་འདི་ཏེ་འདི་སྒང་འདི་ཁོང་འབད་ཚུགས་པའི་ལྕོགས་གྲུབ་གུ་སྡོད་ནུག་ལགས། དཔེར་ན་རང་བཟུམ་ཅིག་འབད་བ་ཅིན་ད་ལོ་24་25ལས་ཏེ་ཕར་གཞུང་གཡོག་ནང་འཛུལཝ་མས་ལགས། ཏེ་ང་བཅས་དགོངསམ་ཞུ་བའི་སྐབས་ལུ་འབད་བ་ཅིན་ད་ཡོདཔ་ཅིག་ལོ་ཏེ་49་50ནང་སྦེ་སྡོདཔ་མས་པ་ལགས། ད་ཨ་ནི་འབདཝ་ད་ལུ་16འབད་བའི་གི་དུས་ཚོད་ནང་ལུ་ར་ཏེ་དགོངསམ་ཞུ་བྱུང་མས་པ་ལགས། མང་ཤོས་ཀྱིས་ཁེ་ཕན་རང་གི་ཁེ་ཕན་འདི་ལུ་བལྟ་སྦེ་གཞུང་རྩ་བ་གསུམ་རྒྱབ་ཁར་བཅུག་བཞག་སྦེ་བྱུང་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ལོ་གྲངས་ཅིག་ཡར་སེང་ད་པ་ཅིན་ཏེ་འདི་གིས་སྦེ་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་གིས་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་མ་བཀོད་པའི་ཧེ་མ་ལུ་ང་ར་གིས་བདེན་དཔྱད་འབད་མི་ཁ་ཐུག་ལས་འབད་བ་ཅིན་ད་གཟའ་སྤེནམ་ཨ་རྟག་ར་ཟེར་མ་ཞུ་ཟེར་ཞུ་ནི་ལགས། འཕྲལ་འཕྲལ་ཟེར་སློབ་གྲྭ་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་གཟའ་སྤེནམ་འཕྲལ་འཕྲལ་ངལ་གསོ་བཞག་མས་ཟེར་ཞུ་ཞུ་ཡི། དེ་འབདཝ་ད་སློབ་དཔོན་ཚུ་གི་ཐུགས་ལུ་ཕོག་ཕོགཔ་འོང་མས། དགོངསམ་མ་ཁྲེལ་ཞུ་ནི་ལགས། གཟའ་སྤེནམ་ཨ་རྟག་ར་ཟེར་མ་ཞུ་ལགས། འཕྲལ་འཕྲལ་ཆོས་ཚན་རྩ་ཚན་འདི་ཚུ་རྫོགས་སོང་བའི་སྐབས་ལུ་ཟེར་ཞུ་ཞུ་ཡི་ཟེར། ཨ་ནི་ཅིག་གསལ་བཤད་མཛད་དགོ་པའི་གི་དྲན་གསོ་ང་ར་ལུ་ཕུལ་ཏེ་ཏེ་ང་ར་ནཱ་གསལ་བཤད་ཕུལ་གེ་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་4གོ་སྐབས་བྱིན་ན་ལགས། ལགས། ད་རིས་ནཱ་སྤྱི་དོན་ཁང་ནང་ལུ་བྱོན་གནང་མི་ཏེ་བཙག་འཐུ་འགོ་འདྲེན་འཐབ་མི་འགོ་འདྲེན་གྱི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་མི་མང་ཡོངས་དང་དེ་ལས་འབྲུག་རྒྱང་བསྒྲགས་དང་རྒྱང་མཐོང་སྙན་གསན་ཞུ་མི་ཏེ་འབྲུག་མི་བསོད་ནམས་ཅན་ཡོངས་ལུ་ཏེ་འབྲུག་མཉམ་རུབ་ཚོགས་པ་གི་ངོ་ཚབ་འདུ་འཛོམས་ཀྱི་ཁ་ཐུག་ལས་སྦེ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དེ་ལས་ང་བཅས་ར་སྤྱི་ཚོགས་བཞི་པའི་གི་ནང་ལུ་བཙག་འཐུ་ནང་ལུ་ཏེ་བཅའ་མར་གཏོགས་གནང་མི་མི་སེར་ལུ་གདམ་ཁ་སྦེ་བྱོན་གནང་མི་ཏེ་མི་རྗེ་གྲུབ་ཏེ་བློན་ཆེན་གྲུབ་ཀྱིས་དབུ་གཙོས་པའི་གི་ཏེ་གཞན་མཉམ་རུབ་གསུམ་ལུ་ཏེ་ང་ར་གི་ཁ་ཐུག་ལས་ང་ར་དང་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་སྤྱི་ལོ་2018འདས་པའི་གི་ལོ་ལྔ་གི་སྔོན་མ་ཏེ་ང་ར་འབྲུག་མི་ཡོངས་སྤྱིར་འབྲུག་མི་ཡོངས་དང་ཏེ་གསང་སྦས་འདེམས་ཁོངས་ཀྱི་མི་སེར་གྱི་ཁ་ཐུག་ལས་ཏེ་བུམོ་ང་ར་ཟླཝ་བུ་ཚུ་ཉམ་ཆུང་གི་ཨ་ལུ་ཅིག་ཨིན་རུང་ར་ཏེ་ཁྱེད་ཀྱིས་བློ་གཏད་དེ་གིས་སྦེ་གནང་མི་འདི་ལུ་ཏེ་ང་གི་སེམས་ཁ་ལས་ནམ་ཡང་བརྗེད་པ་ཕངས་པའི་གི་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་འདས་པའི་ལོ་ལྔ་གི་རིང་ལུ་ཏེ་སྤྱི་ཚོགས་ཀྱི་ཁྱེད་ཀྱི་ནཱ་བུ་གི་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུཝ་ད་ལུ་ཏེ་ཞུ་བའི་སྐབས་ཏེ་འབད་མ་ཚུགས་མ་ཤེས་ཏེ་ཚུགས་མི་འདི་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། འདི་མི་སེར་ག་ར་གིས་ཏེ་ང་ར་གི་འདེམས་ཁོངས་ནང་གི་མི་སེར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་སྦེ་ཨིན་ལགས། ད་ང་ར་དུས་ཅི་སྤྱི་ཚོགས་བཞི་པ་ནང་ལུ་ཏེ་འབྲུག་མཉམ་རུབ་ཚོགས་པ་གི་ངོ་ཚབ་སྦེ་ཏེ་ནཱ་མི་སེར་ལུ་གདམ་ཁ་ཕུལཝ་ད་ལུ་ཏེ་ང་ར་གི་འབྲུག་མཉམ་རུབ་ཚོགས་པ་གིས་ཏེ་ང་ར་འདས་པའི་ལོ་ལྔ་ཏེ་ཕྱག་ཞུ་དུས་ནཱ་ལས་ཕར་ད་ག་ཅི་ཅིག་མ་འདྲཝ་ཅིག་ད་ཚོགས་པ་གཞན་མི་བཞིཔ་ལས་མ་འདྲཝ་ག་ཅི་ཅིག་ཏེ་མི་སེར་ལུ་ཏེ་གདམ་ཁ་སྦེ་ཕུལ་ཚུགས་པས་ཟེར་ཨ་ནི་ཅིག་ཞུ་དོ་ཅིག་འབད་བ་ཅིན་ལགས། ད་གཞན་མི་ག་ར་ཏེ་ཅོག་ར་འཐདཔ་ཨིན་མས། ད་ཁས་བླངས་ལས་འབད་རུང་ར་ད་མ་འདྲཝ་ཅིག་འབྲུག་མཉམ་རུབ་ཚོགས་པ་གཞུང་ལུ་སྤྱི་ཚོགས་བཞི་པ་ནང་ལུ་བློ་གཏད་གནང་དོ་ཅིག་འབད་བ་ཅིན་ལགས། མི་སེར་གྱིས་བློ་གཏད་གནང་དོ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཤེས་རིག་ནང་ལུ་འདི་གཞི་འགྱམ་མ་ལེགས་ཤོམ་སྦེ་བཙུགས་ཏེ་གིས་སྦེ་ཡོད་ཟེར་ཞུ་དོ་ལགས། དེ་ལས་གཅིག་གསོ་བ་ནང་ལུ་ལགས། གཅིག་ང་བཅས་ར་འཇིག་རྟེན་སོ་ནམ་པ་འདི་ཚུ་ལུ་ཕན་ཐོགས་པའི་གི་ཏེ་ལས་སྣ་འདི་ཚུ་ཡང་ལེ་ཤ་ར་སྒྲུབ་སྟེ་གིས་སྦེ་འདི་ཚུ་ཡང་ཏེ་ང་བཅས་ཀྱི་ཏེ་མ་གཞི་འགྱམ་འདི་ལེགས་ཤོམ་སྦེ་བཙུགས་ཏེ་གིས་སྦེ་ཡོད་ཟེར་ཞུ་དོ་ལགས། ད་འདི་ཡང་ག་དེ་སྦེ་སྨོ་ཟེར་ང་ར་གི་ད་ཤེས་རིག་གི་ཏེ་ནང་ལུ་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ར་ཤེས་རིག་གི་ད་ཨ་ལུ་འདི་ཚུ་ཏེ་ད་ཕོཝ་ནང་ཆགས་པའི་གི་ནམ་དུས་ནང་ལས་ར་ཏེ་ནཱ་ལས་ཕར་ཉིན་གྲངས་1000 golden days ཨིན་པས། ཉིན་གྲངས་1000གི་ཏེ་ནང་འཁོད་ནང་ལུ་ང་བཅས་ཀྱིས་ད་འདི་གི་འཐུས་སྦེ་ཏེ་49500་ཏེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་གིས་ད་ཨམ་སྲུ་དང་ཨ་ལུ་འདི་ཏེ་ཁོང་གིས་ད་སྨན་ཁང་ནང་ལུ་ཅེཀ་རེ་རྐྱབ་པར་འགྱོ། སྨན་འདི་ཚུ་དུས་ཚོད་ཁར་བཟའ། ཏེ་ཟས་བཅུད་ཅན་འདི་ཚུ་བཟའ། ག་ཅི་སྨོ་ཟེར་བ་ཅིན་འདི་གིས་ང་བཅས་ཞིབ་འཚོལ་འབད་ལྟཝ་ད་ལུ་ཨ་ལུ་དང་ཏེ་ཨའི་འདི་དུས་ཚོད་ཨ་ནེམ་ཅིག་ཁར་ལུ་བདག་འཛིན་འབད་ད་པ་ཅིན་འདི་ནཱ་ལས་ཕར་ན་ཚ་ལས་འབད་རུང་ཉུང་དྲགས་ཏེ་ཤི་ཨ་ནི་རིག་པ་ལས་འབད་རུང་འཕེལ་དྲགས་སྦེ་འགྱོ་ནི་གི་ཨིན་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ཚུ་གཞི་བཙུགས་ཏེ་གིས་སྦེ་ཡོདཔ་མ་ཚད་གལ་སྲིད་ག་དེམ་ཅིག་སྦེ་ད་རུང་ར་མཉམ་རུབ་ཚོགས་པ་ལུ་བློ་གཏད་དེ་གིས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་འདི་གཞུང་སྐྱོངམ་འདྲཝ་ཅིག་འབད་བ་ཅིན་འདི་ནཱ་ལས་ཕར་49500་བ་ལྷགཔ་སྦེ་ཏེ་ནཱ་ལས་ཕར་ཡར་སེང་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་དོ་ལགས། དེ་ལས་གཅིག་ལགས། ད་ཉིན་གྲངས་1000་ལས་འབདཝ་ད་ལུ་ད་ཨ་ལུ་འདི་གིས་ལོ་3་དེ་ཅིག་ལང་ནི་མས་པ་ལགས། ལོ་3་ལས་ད་རུང་ཏེ་ECCD ཟེར་སླབ་སྦེ་ཏེ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་ཏེ་བཏང་དགོ་ཨ་ལུ་འདི། ཏེ་ཨ་ལུ་གཅེས་སྐྱོང་ལྟེ་བ་འདི་ཚུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་མི་འདི་ཚུ་ག་ར་ང་བཅས་ཀྱིས་ཏེ་ཡར་དྲག་བཏང་སྟེ་གིས་སྦེ་འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་ལེགས་ཤོམ་སྦེ་སྒྲུབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ནཱ་ལས་ཕར་ད་ཨ་ལུ་པི་པི་ལས་ཡར་ཀི་ལཱསི་12ཚུན་ཚོད་ཨིན་པས་ལགས། སློབ་གྲྭ་ནང་ལུ་ཡང་ད་ཌེ་སི་ཀོ་ལར་ཨིན་པ་ཅིན་འདི་མཐའ་ཟུར་ནང་ལས་ཕར་འདི་ཏེ་ང་བཅས་ཀྱིས་ད་ཉི་མ་དང་ཏེ་ཕྱི་རུ་གི་ཉི་མ་དང་དྲོ་པ་གི་ལྟོ་འདི་ལགས། ད་ལཱ་ཁག་སྦེ་ཕམ་གཡུས་ཁ་ལས་ཕམ་གྱིས་ཏེ་ཁྱིམ་སྐྱེལ་མ་དགོ་པར་ད་ཨ་རྟག་བཟུམ་སྦེ་ཊི་ཕིན་བྱང་ལ་ལུ་ཅིག་ཏེ་ད་ཏི་རུ་10་རེ་ཧམ་ཆེན་ནང་བཙུགས་འབག་སྟེ་གིས་སྦེ་ཚོང་ཁང་ནང་ལས་ཉོ་བཟའ་མ་དགོ་པར་ད་སློབ་གྲྭ་ནང་ལུ་ཏེ་ལྟོ་འདི་ཐོབ་ནི་འདི་གིས་ད་འདི་གིས་ཏེ་དཔེ་ཆ་འབད་རུང་དྲན་པ་བཏོན་ཏེ་གིས་སྦེ་བཏབ་སོང་ནི་འདི་གིས་འདི་གིས་ནཱ་ལས་ཕར་གནམ་མེད་ས་མེད་ཁེ་ཕན་བྱུང་སྟེ་གིས་སྦེ་ཏེ་སྲིད་བྱུས་འདི་ཚུ་ཞིབ་འཇམ་བཙུགས་ཏེ་སྦེ་ཡོད་ཡོད་ཟེར་ཞུ་དོ་ལགས། ལགས། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀྱིས་ལགས། དྲི་བ་བཀོད་གནང་། ལགས་སོ། ང་བཅས་ད་ལྟོ་མཉམ་རུབ་ཚོགས་པའི་གི་ཏེ་ངོ་ཚབ་དྲག་ཤོས་རྡོ་རྗེ་དབང་མོ་གིས་ཏེ་ཁས་བླངས་འདི་འབད་བའི་སྐབས་ལུ་ཅིག་ང་ར་གིས་ག་ཅི་ཁས་བླངས་ནང་བལྟ་སྦེ་འབད་བའི་སྐབས་ལུ་ཅིག་ག་ཅི་ཧ་གོ་ཡི་ཟེར་བ་ཅིན་ཏེ་མ་པ་འདི་མཉམ་རུབ་2018ལས་ཚུར་བལྟ་སྟེ་ཏེ་ང་བཅས་མི་མང་གིས་ཤེས་ས་ཨིན། ཏེ་ཀོ་བིཌ་ཀྱི་ནད་ཡམས་འདི་གི་ལས་བརྟེན་ཏེ་སྦེ་སྟབས་མ་བདེཝ་གནམ་མེད་ས་མེད་བྱུང་ཡི་ལགས། དེ་ནང་ལུ་ཁས་བླངས་ག་དེམ་ཅིག་ཡོད་དེ་འབད་ཟེར་ཅི་རུང་ཏེ་སྒྲུབ་ནི་ནང་ལུ་ལཱ་ཁག་རྐྱབ་མས་ལགས། ཏེ་དེ་སྦེ་འབད་འབདཝ་ད་ལུ་ཏེ་ཁས་བླངས་ལ་ལུ་འདི་སྒྲུབ་ཚུགས་ཚུགསཔ་འོང་ཟེར་ང་བཅས་ར་ང་ར་འབད་རུང་མནོ་བསམ་དེ་སྦེ་ར་བཏང་དོ་ལགས། ད་ཁས་བླངས་ཅིག་ནང་ག་ཅི་ཚུད་དེ་འདུག་ཟེར་བ་ཅིན་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་ཉུང་སུ་སྦེ་བཟོ་ནི་ཟེར་མི་ཁས་བླངས་ཅིག་ཚུད་དེ་འདུག་པ་ལགས། ཨ་ནི་འདི་ག་དེ་སྦེ་ཨིན་ན་ནཱ་གིས་ཏེ་ཨ་ནི་འདི་ག་དེ་སྦེ་སྒྲུབ་ཚུགས་ཅི་ག་ནཱ་གིས་ཨ་ཙི་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས། ང་རའི་མཉམ་རུབ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་མཁྱེན་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་2018ནང་ལུ་མི་སེར་ལུ་ཏེ་ང་བཅས་ཀྱི་གཞུང་འདི་བཙག་འཐུ་གྲུབ་ནི་གི་དོན་ལུ་ཁས་བླངས་འདི་གནངམ་ད་ལུ་ཏེ་ང་བཅས་ཀྱི་ཚོགས་རྒྱན་འདི་གནངམ་ད་ལུ་ང་བཅས་ཀྱི་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་ཟེར་མི་འདི་ཕུལ་ཡི་ལགས། ཏེ་ད་2018ནང་ལུ་བཙག་འཐུ་གྲུབ་པའི་གི་གྲུབ་ཞིནམ་ལས་ཚུར་ང་བཅས་ཀྱིས་བརྟག་ཞིབ་ཅིག་ལེགས་ཤོམ་སྦེ་དཔྱད་དེ་གི་སྦེ་བལྟཝ་ད་ལུ་ད་ང་བཅས་ར་གི་མི་ཡོད་མི་དང་མེད་མི་གི་བར་ན་འདི་ཁྱད་པར་ག་ཏེ་ལུ་ཆགས་སོཔ་མས་ཟེར་བ་ཅིན་འདི་ང་བཅས་ར་ད་ཌི་ཇི་ཊལ་ནང་ཆགས་སོ་ནུག་ལགས། ད་ཤུལ་ལས་ཨ་ནི་ཁྱད་པར་འདི་མ་བསུབ་འགྱོ་ཅི་འབད་བ་ཅིན་ཤུགས་སྦེ་ར་འགྱོ་ནི་ཨིན་པས་ལགས། གཡུས་ཁ་ལུ་སྡོད་མི་གི་ཏེ་ཨ་ལུ་འདི་ཚུ་གིས་འདི་ཡང་ཅིན་ཏེ་ལེབ་ཊོབ་ཟེར་མི་ཅིག་ཧ་མ་གོ། ཀོ་ཌིང་འདི་ག་དེ་སྦེ་འབདཝ་ཨིན་ན་ཧ་མ་གོ། ཏེ་ད་ཁྲོམ་ཁ་ལས་ཕར་སྡོད་མི་གི་ཨ་ལུ་འདི་ཚུ་ཨིནམ་འགྱོ་ཅི་འབད་བ་ཅིན་འདི་ད་ཨའི་ཕོན་ཟེར་ད་རེས་ནངས་པ་གི་ལེ་ཊེསཊ་གསརཔ་གསརཔ་ཨ་ནི་སྦེ་ཏེ་ཁོང་གིས་ཉམས་མྱོང་ཐོབ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་མཐའ་ཟུར་གྱི་སློབ་གྲྭ་རྒེད་འོག་205གི་ཏེ་སློབ་གྲྭ་ག་ར་ནང་ལུ་ཏེ་ང་བཅས་ཀྱི་ICTགི་ལེབ་ཟེར་སླབ་སྦེ་ཀམ་པིའུ་ཊར་རེ་རེ་ཨ་ལུ་10ལུ་ཀམ་པིའུ་ཊར་རེ་རེ་ཏེ་ད་ཨ་ནི་སྦེ་བྱིན་ཏེ་གི་སྦེ་གཞི་བཙུགས་ཏེ་གི་སྦེ་ཡོད་ཟེར་ཞུ་དོ་ལགས། ད་ནཱ་ལས་ཕར་གཞུང་བཙག་འཐུ་གྲུབ་སྟེ་གི་སྦེ་འགྱོ་བ་ཅིན་འདི་ང་བཅས་ཀྱི་ཀམ་པིའུ་ཊར་རེ་རེ་ཨ་ལུ་ལྔ་ལུ་ཀམ་པིའུ་ཊར་རེ་རེ་བྱིན་ནི་ཨིན་ལགས། དེ་ལས་སློབ་དཔོན་འདི་ཚུ་ག་ར་ICTནང་སྦྱོང་བརྡར་འབད་དེ་གི་སྦེ་ཏེ་ཀོ་ཌིང་འདི་ཚུ་ལེགས་ཤོམ་སྦེ་ལྷབ་བཅུག་ཞིནམ་ད་ལུ་ནཱ་ལས་ཕར་ད་ཁྲོམ་ཁ་དང་གཡུས་ཁ་ལས་ཕར་སྡོད་མི་གི་ཨ་ལུ་འདི་ཚུ་གི་བར་ན་ཁྱད་པར་ག་ནི་མེདཔ་སྦེ་ཏེ་བཟོ་ནི་ཟེར་ཞུ་དོ་ལགས། ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་ཏེ་འདི་བཟུམ་བཟོ་སྟེ་གི་སྦེ་ཡོད། ད་གཉིས་པ་སོངམ་ད་ལུ་ང་བཅས་ཀྱིས་ད་གཅིག་འདི་ཡོདཔ་དང་མེད་པའི་བར་ན་ཁྱད་པར་འདི་ག་ཅི་བྱུང་སོཔ་མས་ཟེར་བ་ཅིན་འདི་གསོ་བ་ལས་ཨིན་པས་ལགས། ད་གཡུས་ཁ་ལས་ཀྱི་མི་འདི་ཚུ་འདི་གཡུས་ཁ་ལས་ཕར་བཞུགས་མི་གི་མི་སེར་ཆ་ཁྱབ་འདི་ཏེ་ནཝ་ཚ་ཀེན་སར་འབད་རུང་ར་ཀེན་སར་འདི་ཕར་ད་སྙིང་འཇུ་ཚརཝ་ད་ལུ་ད་ཁ་ལས་ལོ་ཨ་ནི་འབདཝ་ད་རྐྱངམ་ཅིག་ཕར་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་ལྷོདཔ་མས་ལགས། ཏེ་མར་ནཱ་ཏེ་ན་ཚ་བརྡུང་སྡོདཔ་ད་ལུ་ན་ཚ་སྔོན་མ་ལས་ཨ་ནི་སྦེ་བརྟག་ཞིབ་སྡོདཔ་ད་ལུ་ཁོང་གིས་ཏེ་ག་ནི་ཅེཀ་འདི་ཚུ་ག་ནི་རྐྱབ་མ་ཚུགས་པར་ང་བཅས་གཞུང་གི་ཁ་ཐུག་ལས་ཏེ་སྒོ་ཕྱེ་སྟེ་གི་སྦེ་རྒེད་འོག་205གི་མི་སེར་ལུ་ཏེ་མི་སེར་རེ་རེ་བཞིན་དུ་གི་སྒོ་ཁ་ལུ་ཆབ་གསང་ཅེཀ་རྐྱབ་ཀེན་སར་འདི་ཏེ་རྩ་མེད་བཏང་ནི་གི་ཕྱག་ལཱ་འདི་ད་ལྟོ་འབད་དེ་གི་ར་ཕྱག་ཞུ་སྟེ་གི་སྦེ་ར་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། གཞན་གྱི་ཡོད་ག་ལགས་དྲི་བ་ལགས། ལགས་བུ་ཊཱན་རྟེན་འབྲེལ་ཚོགས་པའི་གི་ལགས། ལགས་སོ་ལགས། ད་མཉམ་རུབ་ཚོགས་པ་གིས་ཏེ་ལོ་ངོ་ལྔ་གི་རིང་ལུ་གཞུང་སྐྱོང་མི་འདི་ལུ་ཏེ་བཀྲ་ཤིས་བདེ་ལེགས་དང་བཀའ་དྲིན་ཆེ་ཟེར་ཞུ་ནི་ལགས། ད་2018ལུ་ཏེ་ང་བཅས་ར་གི་ས་དམར་གསུམ་པའི་དགའ་སྐྱིད་གླིང་གི་འདེམས་ཁོངས་ནང་ལས་ཏེ་ནཱ་གི་ན་གཞོན་གྱི་དཔེ་ཅིག་སྦེ་ཏེ་གདོང་ཁར་ཐོན་ཡི་ཟེར་ཞུ་ནི་ལགས། ཏེ་དཔེ་གདོང་ཁར་ཐོན་བཞིན་དུ་ཏེ་མི་སེར་ག་ར་གིས་རྒྱབ་སྐྱོར་གནང་སྟེ་གི་སྦེ་ཏེ་ནཱ་གི་ལོ་ངོ་ལྔ་གི་རིང་ལུ་ཏེ་གཞུང་སྐྱོང་བའི་གི་ནམ་དུས་ལུ་ཏེ་ད་ལྟོ་གཞུང་དགོངསམ་ཞུ་སྟེ་གི་སྦེ་ལོག་སྟེ་ར་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ད་ལུ་ད་ཁྱོད་ར་གིས་ཧེ་མ་ནཱ་ལུ་ཁས་བླངས་འབད་མི་གི་འདི་ཚུ་ག་ར་འགྲུབ་སྟེ་གི་སྦེ་བསམ་བཟོ་མ་བཟོ་ཅིག་ཨིན་ག་ན་སྦེ་སེ་ཊིསི་ཕེཀ་ཤཱན་ཅིག་ག་དེ་སྦེ་ཡོད་ག་ཨ་ནི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ཨིན། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ང་ར་གིས་ག་ཅི་སྨོ་ཟེར་བ་ཅིན་འདི་ང་ར་སྔོན་མ་ད་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགསཔ་ད་ར་ད་ང་ར་ན་གཞོན་ཅིག་སྦེ་ཐོན་ཐོནམ་འབདཝ་ལས་བརྟེན་ཏེ་གི་སྦེ་ན་གཞོན་ལུ་དཔེ་ཅིག་ང་གིས་སྟོན་ར་སྟོན་ནི་ཟེར་མི་འདི་ཏེ་ང་ར་གི་དམིགས་ཡུལ་ཅིག་ཨིན་ཟེར་ཞུ་དོ་ལགས། ད་ལོ་ལྔ་གི་འདས་པའི་ལོ་ལྔ་གི་རྒྱབ་ཁ་ལུ་ཏེ་ང་ར་གིས་ནཱ་ལས་ཕར་རྒྱབ་ལོག་སྟེ་གི་སྦེ་བལྟཝ་ད་ལུ་ཏེ་ང་ར་གི་སྲིད་ཚོགས་ནང་ལུ་ཁས་བླངས་གྲུབ་མི་དཔེར་ན་འབད་བ་ཅིན་འདི་ང་ར་གིས་ད་བསམ་ཅིག་ག་ཏེ་བཟོ་ཅི་ཟེར་བ་ཅིན་འདི་ང་བཅས་ར་ཤིཝ་ད་འབག་བཏུབ་པའི་གི་ཏེ་ཨ་ནི་དགེ་བའི་གི་ལཱ་ཅིག་ལགས། གཡུས་ཁ་ལས་ཕར་སྡོད་མི་གི་མི་སེར་ཉམ་ཆུང་འདི་ཚུ་ལུ་ཉམ་ཆུང་འདི་ཚུ་ག་ར་ཅེཀ་ལེགས་ཤོམ་སྦེ་རྐྱབ་ཚུགསཔ། ད་ཀེན་སར་འདི་ཚུ་ལགས་དཔེར་ན་འབད་བ་ཅིན་ང་རའི་ཨམ་སྲུ་བུ་ཚུ་ཨིན་ལགས། ད་ང་རའི་མངལ་སྒོ་གི་ཀེན་སར་ཐོབ་ནི་གི་ཉེན་ཁ་ཡོད། ད་དེ་ལས་ཨོམ་གྱི་ཀེན་སར་ཐོབ་ནི་གི་ཉེན་ཁ་ཡོད་ལགས། ཏེ་ད་ལྟོ་ང་བཅས་ཀྱིས་བརྟག་ཞིབ་ཅིག་ལེགས་ཤོམ་སྦེ་དཔྱད་བལྟཝ་ད་ལུ་འབྲུག་རྒྱལ་ཁབ་ནང་ལུ་ད་ཀེན་སར་གྱི་ནད་གཞི་ཐོབ་མི་འདི་མང་ཤོས་ཅིག་གཡུས་ཁ་ལས་ཕར་བཞུགས་མི་གི་ཏེ་ཨམ་སྲུ་བུ་ཚུ་འདི་ཚུ་ཨིན་པས་ཟེར་ཞུ་དོ་ལགས། འདི་ང་བཅས་མཉམ་རུབ་ཚོགས་པ་གི་གཞུང་འདི་དབུ་བརྙེས་ཞིནམ་ལས་ཚུར་ཀེན་སར་འདི་ཏེ་གཡུས་ཁ་ལས་ཕར་གྱི་མི་སེར་ག་ར་ཀེན་སར་ཅེཀ་རྐྱབ་མ་ཐོབ་པར་ཅིག་མ་ཐོབ་པར་བཞག་ནི་དང་ཐོབ་མི་འདི་ཚུ་ལུ་ང་བཅས་ཀྱིས་ཏེ་སྨན་བཅོས་འབད་དེ་གི་སྦེ་ཞབས་ཏོག་ཕུལ། ཏེ་ འདི་ཚུ་བཀག་དམ་ག་དེ་དྲག་དྲག་འབད་དོ་ཏེ་ང་བཅས་ད་རུང་གཞུང་ཐོབ་འགྱོ་ཅི་འབད་བ་ཅིན་འདི་ཀེན་སར་འདི་ད་ཕྱེད་དོ་ཅིག་ལུ་ཡང་ང་བཅས་འབྲུག་མི་ཨམ་སྲུ་ཕྱེད་དོ་ཅིག་ལུ་ཡང་ཀེན་སར་མེད་པར་བཞག་ནི་གི་ཨ་ནི་བཟུམ་གྱི་ཐབས་ལམ་སྒྲིག་ནི་ཡོད་ནི་འདི་གིས་ང་ར་བསམ་རྫོགས་ཅི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ད་ལྟོ་ཀེན་སར་བཀག་འཛིན་འབད་དགོ་པ་ཅིན་ད་ད་ཅི་ང་རའི་ངོ་ཐོག་ལས་ག་དེ་སྦེ་གོ་བརྡ་སྤྲོད་དགོཔ་ཨིན་ན་སྐོར་ལས་ཞུ་ཡི། ཏེ་ནད་གཞི་འདི་སྦུ་ར་སྦུ་ཤི་བ་ཅིན་ཏེ་བཅོ་ཁ་ར་རྐྱབ་དགོ། ད་བཅོ་ཁ་རྐྱབ་ནི་གི་དོན་ལུ་སྨན་བཅོས་འབད་ནི་གི་དོན་ལུ་ཀེན་སར་སྨན་ཁང་བཞི་བཙུགས་ནི་གི་འཆར་གཞི་ཅིག་ཡོད་པས། ཨ་ནི་ད་འདས་པའི་གི་ལོ་ལྔ་ནང་ལུ་ཏེ་ག་དེ་སྦེ་འབད་ཚུགསཔ་ཅིག་ག་ཨ་ནི་གི་སྐོར་ལས་ཨ་ཙི་ཅིག་གསུང་གནང་པ་ཅིན། ལགས། མི་རྗེ་བློན་ཆེན་དོན་གྲུབ་ལུ་ཡང་འདི་བཟུམ་གྱི་དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། མ་པ་ཏེ་མི་སེར་ག་ར་གིས་མཁྱེན་གསལ་ཅིག་ལགས། ཏེ་གནས་ཚུལ་གསར་ཤོག་འདི་ཚུ་ནང་ལས་ཕར་ཡང་ཏེ་ཐོན་ཏེ་གིས་སྦེ་ཡོད། ང་བཅས་ར་འབྲུག་མཉམ་རུབ་ཚོགས་པ་འདི་ཏེ་གི་ཁས་བླངས་ནང་ལུ་ཡོད་ལགས། ང་བཅས་ར་ད་ཀེན་སར་གྱི་ཏེ་དོན་ལུ་ཡང་སྨན་ཁང་ཅིག་སུ་པར་སི་པེ་ཤལ་ཊི་ཟེར་མི་གི་སྨན་ཁང་ཅིག་ནཱ་ལུ་གཞི་བཙུགས་འབད་ནི་ཨིན་ཟེར། ཏེ་འདི་ང་བཅས་ཀྱི་འཆར་གཞི་དང་སྲིད་བྱུས་འདི་ཚུ་ག་ར་བརྩམས་པའི་གི་ཁར་ལུ་ད་ང་བཅས་ཀྱིས་འདི་ས་གོ་འདི་ཚུ་ངོས་འཛིན་འབད་ད་ནཱ་ལས་ཕར་རྐྱབ་ནི་གི་ཏེ་བ་ཇེཊ་འདི་ཚུ་5.6་བི་ལི་ཡོན་ཐེར་འབུམ་ལྔ་དང་ཚག་དྲུག་ནཱ་ལས་ཕར་ཆ་འཇོག་གྲུབ་སྟེ་གིས་སྦེ་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་ཀྱི་གོ་སྐབས་འདི་ཞུ་གེ་ཞུ་ནི་ལགས། ད་ནཱ་གིས་གསུངས་དེ་ལགས། ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ཕོཝ་ནང་ཨ་ལུ་ཆགས་པའི་སྒང་ལས་ར་ཏེ་ད་1000 golden days ཟེར་ཏེ་ཉིན་གྲངས་1000་གི་ཏེ་ད་ལས་རིམ་ཅིག་འོང་ནི་མས་ལགས། དངུལ་ཀྲམ་49500་ཕུལ་ནི་ཟེར་བའི་གི་ཁས་བླངས་ཅིག་ནཱ་གིས་མཛད་དེ་པ་ལགས། ཕོཝ་འཇའ་སྟེ་གིས་སྦེ་དཔེ་ཆ་ལྟ་ཚར་མི་ཚུ་གཡོག་མ་ཐོབ་པར་ཏེ་ད་ཡིག་ལུ་སྨྱོ་བ་བཀལ་ཏེ་གིས་སྦེ་ཕའིལ་འབག་སྟེ་གིས་སྦེ་ཡར་དང་མར་རྒྱུག་རྒྱུག་ས་སྡོད་མི་ཚུ་ལུ་ཡང་གཞུང་གི་ཁ་ཐུག་ལས་གྲོགས་རམ་འབད་ནི་ནང་གནམ་མེད་ས་མེད་དཀའ་ངལ་བྱུང་སྟེ་སྦེ་འདུག་ས། ཨ་ལུ་ཕོཝ་ནང་ཆགས་པའི་སྒང་ལས་ར་བུ་ཨིན་ན་བུམོ་ཨིན་ན་མ་ཤེས་པའི་སྒང་ལས་ར་དེ་བཟུམ་གྱི་འཐུས་བྱིན་ནི་འདི་ག་དེ་སྦེ་ཁས་བླངས་ནང་ཚུད་ཅི་ག་ཅི་ལགས། ལགས་བཀའ་དྲིན་ཆེ་ལགས། ད་ཨ་ལུ་གཡོག་མ་ཐོབ་པར་སྡོད་མི་འདི་ཚུ་གི་དོན་ལུ་འདི་ཨ་ནི་ཚུ་ཐོན་ནི་འདི་གིས་ར་ང་བཅས་ཀྱི་མཉམ་རུབ་ཚོགས་པ་གིས་འདི་ཏེ་ནད་གཞི་འདི་ཆུང་ཀུ་སྒང་ལས་ར་སེལ་དགོ་པས་ལགས། ཨ་ལུ་འདི་ཕོཝ་ནང་མ་ཆགས་པའི་སྔོན་མ་འཆར་གཞི་འདི་ག་དེ་སྦེ་བརྩམ་དགོཔ་ཨིན་ན་འདི་འཆར་གཞི་གི་ཏེ་བསླབ་སྟོན་འབད་དགོཔ་ཁག་ཆེ་ལགས། དེ་ལས་ཨ་ལུ་འདི་ཕོཝ་ནང་ཆགས་ཞིནམ་ལས་ཚུར་ཨ་ལུ་འདི་རིག་པ་ཅན་ལྕོགས་གྲུབ་ཅན་ཏེ་སྟོབས་ཤུགས་ཅན་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནི་ཤུལ་ལས་མ་འོངས་པ་ནང་ལུ་ད་ལྟོ་ཨ་ལུ་ཕའིལ་འབག་སྟེ་གིས་སྦེ་ས་གོ་འདི་ཚུ་ནང་ལས་ཕར་ད་གཡོག་འཚོལ་བར་འགྱོ་ནི་འདི་ཏེ་འདི་སྔོན་འགོག་འབདཝ་ཨིན་ཟེར་ཞུ་དོ་ལགས། ཨ་ནི་འདི་ད་ལྟོ་འབདཝ་ད་ལུ་ང་བཅས་ཀྱིས་ད་མ་དངུལ་འདི་ཚུ་གཞན་ཀོ་བིཌ་ཀྱི་མ་ཐོནམ་ལས་ར་ག་ར་མཁོ་སྒྲུབ་འབད་དེ་ཨ་ནི་སྒྲུབ་སྒྲུབ་འོང་། དེ་འབདཝ་ད་ལུ་ད་ལྟོ་ང་བཅས་གཞུང་དགོངསམ་མ་ཞུ་ཅིག་ཁར་ཏེ་སྒྲུབ་མི་འདི་ཏེ་གཙོ་བོ་ར་འདི་ང་བཅས་ཀྱི་ཁེ་ཕན་འདི་གནམ་མེད་ས་མེད་གནམ་དང་སའི་བར་ན་ཁྱད་པར་ཆགས་དོ་བཟུམ་སྦེ་གནམ་མེད་ས་མེད་ཁྱད་པར་ཡོད་ནི་འདི་གིས་ར་འདི་ང་བཅས་ཀྱིས་ད་ཅི་ནཱ་གིས་གསུངས་དོ་བཟུམ་སྦེ་གཡོག་མ་ཐོབ་པར་སྡོད་མི་མ་ཐོབ་པར་ཨ་ནི་བཟུམ་གྱི་མ་ལུས་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ལགས། གསོ་བའི་བློན་པོ་གིས་ཏེ་ང་གསོ་བའི་བློན་པོ་བདེ་ཆེན་དབང་པོ་བཞུགས་པའི་སྐབས་སུ་ལུ་2022་ལུ་འབད་བ་ཅིན་ཨ་ནི་མ་དངུལ་འདི་ཏི་རུ་339་སྦེ་གསལ་བསྒྲགས་གནང་ནུག་ལགས། ད་རེས་ནངས་པ་འབདཝ་ད་ལུ་ཏི་རུ་34500་འབདཝ་ད་10500་དེ་ཅིག་ཡར་འཛེགས་སོང་ནུག། ག་དེ་སྦེ་ཞུ་ན་ལགས། ལགས་བཀའ་དྲིན་ཆེ་ལགས། ད་འདི་ཐད་ཁར་སོངམ་ད་ལུ་འདི་ང་བཅས་ར་2022་ལུ་ཨ་ཙི་ཅིག་ཏེ་མ་དངུལ་འདི་ཚུ་འཚོལ་འབདཝ་ད་ལུ་ཕར་དང་ཚུར་ལས་འཚོལ་འབདཝ་ད་ལུ་ཏེ་ཨ་ཙི་གྲ་སྒྲིག་ཨ་ནི་ད་སྔོན་མ་གི་མ་དངུལ་སྒྲུབ་བཞག་བཞགཔ་འདི་ག་ར་ནད་ཡམས་ཀོ་བིཌ་ནང་ལུ་ཡར་སོངམ་ལས་བརྟེན་ཏེ་གིས་སྦེ་ཤུལ་ལས་ད་རུང་བློན་པོ་བདེ་ཆེན་དབང་མོ་ར་གིས་སྦེ་ར་ད་ཕར་དང་ཚུར་ལས་འཚོལ་སྦེ་ཏེ་མ་དངུལ་ཁག་ཁོ་ཐོབ་ནི་འདི་གིས་ད་འབྲུག་མི་ལུ་ཕུལཝ་ད་ལུ་འདི་བ་ངམ་སྦེ་ཕུལ་དགོ་ལགས། ད་ང་བཅས་གཞུང་ཐོབ་པ་ཅིན་འདི་49500་བ་ཧབ་སྦེ་ནཱ་ལས་ཕར་ཉིནམ་1000་འབདཝ་ད་ལུ་ལོ་གསུམ་ཨིན་པས་ལགས། ལོ་གསུམ་གྱི་ནང་འཁོད་ནང་ད་འདི་བ་ངམ་སྦེ་ར་ཕུལ་ནི་ཨིན་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། ད་ཚོགས་པའི་གི་ཁས་བླངས་དང་ལྟ་བ་གཞི་རྩ་གི་སྐར་མ་བཞི་གི་རིང་ལུ་གནང་ནི་འདི་ད་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རིས་ག་ནི་བ་གཟའ་སྐར་ཕུན་སུམ་ཚོགས་པའི་གི་ཏེ་ཧཱ་རྫོང་ཁག་གི་གསང་སྦས་ཁ་འདེམས་ཁོངས་ཀྱི་རྩོད་བསྡུར་གྱི་ལས་རིམ་ནང་ལུ་བྱོན་གནང་མི་བཙག་འཐུའི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་ཏེ་ཏེ་ཁྲིམས་ཚོགས་འགའ་སྡེ་དང་འགའ་སྡེ་གི་ངོ་ཚབ་དང་དེ་ལས་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་དང་ལྷག་པར་དུ་ང་བཅས་ཧཱ་གི་མི་སེར་ཚུ་དང་དེ་ལས་རྒྱང་མཐོང་གཟིགས་ཏེ་བཞུགས་མི་ཕྱི་རྒྱལ་ཁབ་ལུ་ཕར་ཡོད་མི་མི་སེར་ཚུ་ལུ་ད་རིས་ཀྱི་ལས་རིམ་འདི་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ང་ར་ད་རིས་རྩོད་བསྡུར་གྱི་ལས་རིམ་འདི་ནང་ལུ་མི་རྗེ་བློན་ཆེན་གྲུབ་བཟུམ་ཅིག་དང་གཅིག་ཁར་འདི་བཟུམ་གྱི་ཏེ་རྩོད་བསྡུར་གྱི་ལས་རིམ་ཅིག་འབད་ནི་གི་གོ་སྐབས་ཐོབ་འབདཝ་ད་ལུ་ག་ནི་བ་བསམ་རྫོགས་ཅི་ཟེར་ཞུ་ནི་ལགས། མ་གཞི་འདི་མི་རྗེ་བློན་ཆེན་བཟུམ་ཅིག་དང་གཅིག་ཁར་དོ་འགྲན་ནི་གི་འོས་འབབ་ཅིག་རང་ལུ་མེད་ལགས། ཨིན་རུང་འདི་ནང་ལུ་དོ་འགྲན་འབད་རྩ་ལས་མེན་ཟེར་ཏེ་གསོལ་འདེབས་ཅིག་ཞུ་དོ་ལགས། ནཱ་བུ་བཟུམ་གྱི་མཁས་མཆོག་ཅིག་ང་བཅས་ཀྱི་ས་གོ་ནང་ལུ་ཡོད་པའི་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་ལུང་ཞུ་ནི་བཟུམ་ཅིག་ཨིན་ལགས། རང་བཟུམ་ཅིག་འབད་བ་ཅིན་ད་ལྟོ་འདི་ནང་ལུ་སྲིད་ཚོགས་ནང་ལུ་འགོ་དང་པ་བཅའ་མར་གཏོགས་དོ། རང་ལེགས་ཤོམ་བྱ་བ་ལམ་འགྲོ་འགྱོ་དགོཔ་འདྲཝ་ཅིག་འབད་བ་ཅིན་བླམ་བཟངམ་ཅིག་དགོ་ལགས། ཨ་ནི་བཟུམ་སྦེ་ང་ལུ་སློབ་དཔོན་བཟང་པོ་ཅིག་སྲིད་ནང་ལུ་ག་ཨིན་སྨོ་ཟེར་བ་ཅིན་མི་རྗེ་བློན་ཆེན་ཨིན། ཏེ་ད་རིས་འདི་ནང་ལུ་ང་ལུང་ཞུ་བར་བཅར་དོ་ཟེར་ཞུ་ནི་ལགས། ད་ང་གིས་འབྲུག་མཐུན་སྒྲིལ་ཚོགས་པ་ནང་ལུ་འཛུལ་དགོ་པའི་གི་རྒྱབ་ཁུངས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་མི་སེར་བསྟུན་གྲོས་སྤྱི་འོག་དང་པ་ཟེར་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཏེ་ཁས་བླངས་འདི་ཚུ་ག་ར་འབྲུག་མི་རེ་རེ་བཞིན་དུ་དང་ཆ་སྟེ་ང་བཅས་ཀྱིས་ག་དེམ་ཅིག་རྒེད་འོག་205དང་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ག་དེམ་ཅིག་འབྲེལ་བ་འཐབ་ཚུགས་ཚུགསཔ་འཐབ་སྟེ་ཏེ་ཁོང་ལུ་སྦེ་བསྟུན་གྲོས་རྐྱབ་ཞིནམ་ད་བཟོ་བའི་གི་ཁས་བླངས་ལེ་ཤ་ར་ཡོད་ཟེར་ཞུ་ནི་ལགས། གཅིག་འདི་ཨིན་ཟེར་ཞུ་ནི། གཅིག་འདི་ང་བཅས་ནད་ཡམས་ཀྱི་ཀོ་བིཌ་19གི་བྱོག་སྟེ་ཆོག་སྲིད་ལགས། དེ་འབདཝ་ད་ད་ལྟོ་གི་གནས་སྐབས་འདི་ནང་ལུ་ག་ཅི་གི་སྟབས་མ་བདེཝ་ཡོདཔ་སྨོ་ཟེར་བ་ཅིན་དཔལ་འབྱོར་གྱི་སྟབས་མ་བདེཝ་ཅིག་སྦོམ་སྦེ་ར་ཡོད་ལགས། འདི་ནང་ལུ་དཔལ་འབྱོར་གྱི་སྲིད་འཛིན་ཁྱད་ཆོས་ཡོད་མི་ཅིག་ཏེ་ང་གིས་ཨ་ནི་སྦེ་མཇལ་བལྟ་སྦེ་འབདཝ་ད་སོ་སོ་འདི་ཚུ་ཁྱད་ཆོས་མིན་འདུག་ཟེར་ཞུཝ་མེན་ལགས། གདམ་ཁ་རང་གིས་སླབ་ཁ་ཨིན་མས་ལགས། ང་ར་གིས་ཨ་ནི་སྦེ་བལྟ་སྦེ་འབད་བའི་སྐབས་ལུ་ཏེ་སྲིད་འཛིན་ཀུན་དགའ་ཚེ་རིང་འདི་དཔལ་འབྱོར་ནང་ལུ་ཁྱད་ཆོས་ཡོདཔ་ཅིག་དང་ལཱ་གི་ཉམས་མྱོང་ཏེ་འདི་ནང་ཡོདཔ་སྦེ་མཇལ་འབདཝ་ད་ལུ་ཅིག་འདི་གིས་ཡིད་ཆེས་ཉེ་རང་དྲངས་ཏེ་སྦེ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། གལ་སྲིད་འབྲུག་མཐུན་སྒྲིལ་ཚོགས་པའི་གི་ལྟ་བ་དང་གཞི་རྩ་ལུ་ནཱ་བུ་ཚུ་གིས་ཡིད་ཆེས་ཉེ་རང་དྲངས་ཏེ་གིས་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁས་བླངས་ཚུ་གི་ནང་གསེས་ལས་མ་པ་འདི་ཁས་བླངས་ག་ར་ཧ་ལམ་ཅིག་ཆད་འདྲ་ཡི་ཟེར་ག་ར་གིས་དེ་སྦེ་ར་གསུངམ་མས་ལགས། ཨིན་རུང་གཞན་དང་མ་འདྲ་བའི་སྲིད་ཚོགས་གཞན་དང་མ་འདྲ་བའི་ཁས་བླངས་ཅིག་ག་ཅི་ཚུད་དེ་ཡོདཔ་སྨོ་ཟེར་བ་ཅིན་འབྲུག་མཐུན་སྒྲིལ་ཚོགས་པ་བཙག་འཐུ་གྲུབ་པ་ཅིན་ཕུན་ཚོགས་གླིང་ལས་དམ་ཆུ་ཚུན་ཚོད་ཐག་ལམ་རོབ་ཝེ་གི་བཙུགས་ནི་གི་ཏེ་འཆར་གཞི་ཅིག་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ང་བཅས་ཐག་ལམ་རོབ་ཝེ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་ཅ་ལ་ནང་འདྲེན་འབད་བའི་སྐབས་ལུ་ཕུན་ཚོགས་གླིང་ལས་དམ་ཆུ་ཚུན་ཚོད་ལུ་སྣུམ་འཁོར་ཆེ་བ་འདི་ཚུ་གིས་ས་སྣུམ་མང་ཤོས་ཅིག་ཨ་ནཱ་ཐོནམ་མས་ཟེར་ཞུ་ནི་ལགས། འདི་གིས་ས་སྣུམ་ནང་འདྲེན་འབད་ནི་ནང་ལུ་ཁེ་ཕན་ཅིག་ཏེ་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཧཱ་སྤ་རོ་ཐིམ་ཕུག་ལུ་སྡོད་མི་གི་མི་སེར་ཚུ་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་ས་གཏེར་དང་རྡོ་གཏེར་གྱི་ལཱ་འབད་ནི་ནང་ལུ་ཁེ་ཕན་ཅིག་ཏེ་ཡོད་ཟེར་ཞུ་ནི་ལགས། འདི་གིས་ཅ་ཆས་བཀལ་ནི་ནང་ལུ་ཡང་ཏེ་ང་བཅས་ཀྱི་ཐབས་ལམ་རོབ་ཝེ་འདི་གིས་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་ལགས། གཅིག་འདི་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་འཁོད་ཀྱི་རྡོ་ཕབ་ལེན་འབད་ནི་གི་ས་གོ་སྦེ་བཟོ་ནི་ཟེར་ཞུ་ནི་ལགས། ས་གོ་སྦེ་བཟོ་བའི་སྒང་ལས་འདི་ནང་ལུ་ལཱ་གཡོག་གི་ཏེ་གོ་སྐབས་ཡང་ཡོད་ཟེར་ཞུ་ནི་ལགས། ང་བཅས་འབྲུག་མི་འདི་ཚུ་ག་ར་ཨོསི་ཊྲེ་ལི་ཡ་ལུ་འགྱོཝ་མས། ཡུ་ཀེ་འགྱོཝ་མས། ཡུ་ཨེསི་འགྱོཝ་མས། ཀེ་ན་ཌ་འགྱོཝ་མས། འདི་ནང་ལས་ཨ་ཙི་ཅིག་ག་ར་འདི་བརྒྱ་ཆ་ལས་འདི་ཕབ་ཚུགས་ཟེར་ཞུ་ནི་མེད། དེ་འབདཝ་ད་ཧ་ལམ་ཅིག་འདི་ང་བཅས་ཀྱིས་ཕབ་ཚུགས་ཟེར་ཞུ་ནི་ལགས། གཅིག་འདི་ཡོད་ཟེར་ཞུ་ནི། གཅིག་འདི་ང་བཅས་ཀྱིས་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་སྨན་ཁང་རྐྱབ་ནི་གི་ཁས་བླངས་ཅིག་ཚུད་དེ་སྨན་ཁང་དང་རྒན་གསོ་ལྟེ་བ་ཅིག་མཁོ་སྒྲུབ་འབད་ནི་ཟེར་མི་འདི་ག་ར་གིས་འདི་འགྲུབ་སོང་ག་སྨོ་ཟེར་མི་གི་དོགས་པ་ཡང་ཆགསཔ་མས་ཞུ་ནི་ལགས། ད་རུང་དེ་སྦེ་ཞུཝ་ད་ལུ་ནཱ་བུ་ཚུ་གིས་ང་བཅས་འབྲུག་གི་དཔལ་འབྱོར་ག་ར་འབག་སྟེ་མར་ལུ་བསྐྱལ་ནི་ཨིནམ་འདྲས་ཟེར་བའི་ཐུགས་བཞེད་བཞེས་འོང་ལགས། འདི་མ་བཞེས་ཟེར་ཞུ་ནི་ལགས། གནས་སྐབས་དང་རིག་པ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་དངུལ་བཙུགས་ནི་ཕྱི་རྒྱལ་ལས་མ་དངུལ་བཙུགས་གཞི་བཙུགས་འབད་མི་གི་མི་ཐོནམ་མས་ཟེར་ཞུ་ནི་ལགས། འདི་ཁ་ཙ་ཁ་ཉིནམ་ང་བཅས་རའི་གི་སྲིད་འཛིན་མར་ཨོསི་ཊྲེ་ལི་ཡ་ལུ་བྱོན་པའི་སྐབས་ལུ་ཏེ་བསྟུན་གྲོས་ཚོགས་ཅི་ཟེར་ཞུ་ནི་ལགས། ལགས། སྐར་མ་དྲུག་གི་གོ་སྐབས་འདི་ཕུལ་ནི། འབྲུག་ཕུན་ཚོགས་པའི་ངོ་ཚབ་ལགས། ལགས། ད་ང་རའི་གི་ཕྲང་ཕྲང་ས་ར་དྲི་བ་འདི་ཞུ་བ་ཅིན་ལགས། ད་མ་གཞི་གིས་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ན་གཞོན་ཏེ་ཤེས་ཡོནམ་འདི་ཚུ་ག་ར་ཕྱི་རྒྱལ་ཁབ་ལས་མར་ཆོས་ཡོན་ཏན་སྦྱང་ནི་དང་ལཱ་གཡོག་འདི་ཏེ་མར་ལས་མར་ར་འཚོལ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་འདི་ཚུ་མར་ཡོད་མི་གི་ཕྱི་རྒྱལ་ཁབ་ལུ་ཡོད་མི་འབྲུག་མི་འདི་ཚུ་ལོག་འབྲུག་ལུ་འོང་ནི་གི་དོན་ལུ་ཏེ་ཐབས་ལམ་ག་ཅི་བཟུམ་ར་ཡོད་ག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། འབྲུག་ཕུན་སུམ་ཚོགས་པའི་གི་མཉམ་རོགས་ཀྱིས་དྲི་བ་དེ་སྦེ་བཀོད་མི་འདི་ལུ་འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ད་རེས་ནངས་པ་ང་བཅས་མི་ཏེ་ང་བཅས་ག་ར་གིས་མཐོང་ས་གི་ཏེ་གནས་སྟངས་སྟབས་མ་བདེཝ་ཅིག་འདི་ཨིན་ཟེར་ཞུ་ནི་ལགས། ག་ར་ཨོསི་ཊྲེ་ལི་ཡ་ལུ་འགྱོཝ་མས་ལགས། རྒན་གཞོན་ཆེ་ཆུང་མིན་འདུག་ལགས། ག་ར་མར་ལུ་འགྱོཝ་མས་ལགས། དེ་ལས་ཡུ་ཨེསི་ག་ཏེ་ས་གོ་ག་ཏེ་འགྱོཝ་མས་ལགས། ཕྱི་རྒྱལ་ཁབ་ལུ་འགྱོཝ་མས། ད་འདི་ལོག་འོང་ང་བཅས་འབྲུག་མི་ཕྱི་རྒྱལ་ཁབ་ལུ་འགྱོ་ཞིན་ན་ཏེ་ག་ར་མར་སྡོད་ནི་གི་འཆར་གཞི་མེན་མས་ཟེར་ཞུ་ནི་ལགས། མར་ལུ་ལོ་དག་པ་ཅིག་ཁོང་གིས་དངུལ་བཟོ་བར་འགྱོཝ་མས་ལགས། མ་དངུལ་འདི་བཟོ་སྦེ་ལོག་འབྲུག་རྒྱལ་ཁབ་ནང་འོང་ནི་གི་ཏེ་ཐབས་ཤེས་ཅིག་མནོ་བསམ་ཅིག་དེ་སྦེ་ར་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཅིག་གཙོ་རིམ་ཅིག་ག་ཅི་བརྗོད་དེ་ཡོདཔ་སྨོ་ཟེར་བ་ཅིན་Golden Sunshine Carpet ཟེར་ལགས། ཁོང་གིས་གསེར་གྱི་ཉི་ཤར་གྱི་འཆར་གཞི་ཟེར་ཁོང་ར་ལུ་གནས་སྐབས་དང་ལཱ་གི་ཉམས་མྱོང་མར་ལས་འོང་པའི་སྒང་ལཱ་གི་ཉམས་མྱོང་ཡང་འོང་ཁོང་ལུ་དང་པ་ཅིག་ལུ། གཉིས་ཟེརཝ་ད་ལུ་ཁོང་ལུ་མ་དངུལ་ལས་ཏེ་ཧ་ལམ་ཅིག་ཁོང་ར་གིས་སྒྲུབ་སྟེ་འབག་འོང་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་འབྲུག་རྒྱལ་ཁབ་ནང་ལྷོད་པའི་སྒང་ལས་ཆོག་ཐམ་འདི་ད་ལྟོ་འབད་བ་ཅིན་དུས་ཚོད་ཡུན་རིངམོ་སྦེ་འགོརཝ་མས་ལགས། ཁོང་ར་གནས་སྐབས་ར་ལེགས་ཤོམ་ཅིག་འབག་ཐོནམ་འདྲཝ་ཅིག་འབད་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཕར་སྤ་རོ་གནམ་གྲུ་ཐང་ནང་ལུ་ཁོང་གི་ཆོག་ཐམ་འདི་དང་གཅིག་ཁར་ལུ་ཏེ་དེ་ལས་ང་བཅས་ཀྱི་ ཁོང་ར་ལས་ས་ཡ་གཅིག་ཡོད་པ་ཅིན་ང་བཅས་ལས་ས་ཡ་གཅིག་བྱིན་ཏེ་གི་སྦེ་རྒྱབ་སྐྱོར་འབད་དེ་གི་སྦེ་ཏེ་ཁོང་མ་ཕྱི་རྒྱལ་ཁབ་ལས་ཡོད་མི་གི་མ་དངུལ་འདི་དང་གནས་སྐབས་འདི་ད་ལྟོ་དཔེར་ན་ང་བཅས་དགེ་ལེགས་ཕུག་བཟུམ་ཅིག་འབད་བ་ཅིན་མེ་ག་སི་ཊི་ཆགས་ནི་ཨིན་པས་ལགས། འདི་ནང་ལུ་ཁོང་གིས་གཞི་བཙུགས་འབད་ཞིནམ་ལས་ཏེ་འདི་གི་ལཱ་གི་གོ་སྐབས་དང་གནས་སྐབས་འདི་གིས་ང་བཅས་འབྲུག་མི་ལུ་དཔལ་འབྱོར་ལུ་ཕན་འོང་ཟེར་མནོ་བའི་གི་ཅིག་འདི་ཚུད་དེ་ཡོད་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་གཞན་དེ་བཞིན་འདི་དྲི་བ་མི་བཀོད་ཟེར་མནོ་ཡི་ལགས། ཏེ་དྲི་བ་རྩོད་བསྡུར་ནམ་ར་འབད་རུང་དྲི་བ་ཡང་ཅོག་ར་འཐདཔ་ལན་ཡང་ཅོག་ར་འཐདཔ་སྦེ་ད་མི་སེར་ཚུ་ཐུགས་སུན་ཏེ་འོང་ཟེར་མནོ་སྟེ་དྲི་བ་མི་བཀོད་ཟེར་མནོ་ཡི། དེ་འབདཝ་ད་ལུ་ད་རིས་ཏེ་ལོ་རྒྱུས་གསརཔ་ཅིག་ནཱ་འབྲུག་མཐུན་འབྲེལ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ག་ཅི་སླབ་དེས་ཟེར་བ་ཅིན་ཏེ་ཕུན་ཚོགས་གླིང་ལས་དམ་ཕུ་གི་བར་ན་ལུ་ཐག་ལམ་ཟེར་ཏེ་ཨིང་སྐད་ནང་འབད་བ་ཅིན་རོཔ་ཝེསི་སླབ་མས་ལགས། ཨ་ནི་ཅིག་གི་སྐོར་ལས་ནཱ་ལུ་ཁས་བླངས་གསལ་བསྒྲགས་ཅིག་ཏེ་ཕུལ་དེས་ཟེར་ཞུ་ནི་ལགས། ད་ཨ་ནི་ཐག་ལམ་དང་ཨིང་སྐད་ནང་འབད་བ་ཅིན་རོཔ་ཝེསི་ཟེར་མི་འདི་གིས་ཏེ་སྐྱེལ་འདྲེན་འདི་གིས་སྦེ་ཏེ་གཞན་ཁ་ལུ་བྱོན་མི་ཕོག་ག་ཟེར་མནོ་བའི་གི་བསམ་འཆར་ཅིག་ཡོད་པས་ཟེར་ཞུ་ནི། ཨ་ནི་ཅིག་ཐུགས་བསམ་འཆར་ཅིག་བཀོད་གནང་ཟེར་ཞུ་ནི། ལགས་སོ། ཏེ་བྷུ་ཊཱན་རྟེན་འབྲེལ་གྱི་མཉམ་རུབ་ལས་དྲི་བ་དེ་སྦེ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཕུན་ཚོགས་གླིང་ལས་དམ་ཆུ་ལུ་ཐག་ལམ་རོཔ་ཝེ་བཏོན་མི་འདི་གིས་ཏེ་ས་གོ་གཞན་ཁ་ལུ་བྱོན་མི་ཕོག་ག་ཟེར་བའི་དོགས་པ་འདི་དེ་ཨིན་མས་ལགས། ཏེ་འདི་གིས་བྱོན་ཏེ་མི་ཕོག་ཟེར་ཞུ་དོ་ལགས། འདི་ག་ཁྱབ་སྨོ་ཟེར་བ་ཅིན་ད་ང་བཅས་ཀྱི་སྣུམ་འཁོར་ལམ་འབད་དེ་འབད་ཟེར་ཞུ་རུང་འདྲ་ཊ་ནལ་འབད་དེ་འབད་ཟེར་ཞུ་རུང་འདྲ་འདི་བཟོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཤིང་ཡང་ལེ་ཤ་བཏབ་དགོ་ལགས། འདི་ནང་ལུ་ས་དོང་སྦེ་འབད་དགོ་ལགས། འདི་གིས་ང་བཅས་ཀྱི་རང་བཞིན་གནས་སྟངས་ལུ་སྦོམ་སྦེ་ར་ཉེས་པ་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ད་ང་བཅས་གལ་སྲིད་ཀྱི་ཐག་ལམ་བཟུམ་ཅིག་བཙུགས་དཔ་འདྲཝ་ཅིག་འབད་བ་ཅིན་རོཔ་ཝེ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་འདི་གིས་དང་པ་ཅིག་ལུ་ང་བཅས་ཀྱི་ཤིང་དང་རང་བཞིན་གནས་སྟངས་ལུ་གནོད་པ་ཉུང་སུ་ཅིག་ཨིན་ལགས། ཏེ་དེ་སྦེ་ང་བཅས་ཀྱི་ནཱ་མར་ང་བཅས་སྤྱི་མཉམ་འཛོམས་འདུ་ནང་འགྱོ་བའི་སྐབས་ལུ་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ལགས། ཏེ་ངོ་ཚབ་དང་གཅིག་ཁར་ང་བཅས་བསྟུན་གྲོས་རྐྱབ་འབདཝ་ད་ཏེ་ཁོ་གིས་གནས་སྐབས་འདི་ནང་མེད་ཟེར་མི་ལེགས་ཤོམ་ཅིག་ཨིན་མས་ཟེར། ང་བཅས་ཀྱི་ཁས་བླངས་ནང་འབད་རུང་འདི་ཚུད་དེ་ཡོད་ཟེར་ཞུ་ནི་ལགས། ཏེ་འདི་གིས་རང་བཞིན་གནས་སྟངས་ལུ་གནོད་པ་ཡང་མེད་ལགས། འདི་གིས་ཏེ་འདི་གིས་ཕན་པ་མ་གཏོགས་གནོད་པ་འདི་ག་ནི་ཡང་མེད་ཟེར་ཅིག་འདི་ཞུ་དོ་ལགས། ཕྱག་ཡར་སེང་ག་དེ་ཅིག་ནང་ལགས། དུས་ཚོད་གཟིགས་འདུག་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ། གཞན་མི་ཞུ་ཟེར་མནོ་ཡི་ལགས། ཨིན་དེ་ར་འབད་ཟེར་ཞུ་རུང་ར་ད་དུས་ཚོད་ཅིག་འདུག་ཟེར་མནོ་བས་ལགས། ད་མ་པ་ཏེ་ནཱ་འབྲུག་མཐུན་འབྲེལ་ཚོགས་པ་གི་གོངམ་ཏེ་འབྲུག་མཐུན་འབྲེལ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ལུ་ལགས། ད་འབྲུག་མཐུན་འབྲེལ་ཚོགས་པ་འདི་ག་དེམ་ཅིག་སྦེ་གལ་སྲིད་ག་དེམ་ཅིག་སྦེ་གཞུང་སྐྱོངམ་འདྲཝ་ཅིག་འབད་བ་ཅིན་འདི་ད་ཏེ་འཐུས་མི་བཙག་འཐུ་མ་གྲུབ་མི་འདེམས་ངོ་འདི་ཚུ་འདི་ད་ཏེ་རྫོང་ཁག་གི་འགོ་ཁྲིདཔ་ཆ་ཁྱབ་ད་ཁོང་གིས་ད་མཐུན་འབྲེལ་Parliamentary Coordination Committee ཟེར་སླབ་སྦེ་སྤྱི་ཚོགས་ཀྱི་ཚོགས་ཆུང་ཟེར་སླབ་སྦེ་ཅིག་གཞི་བཙུགས་འབད་ནི་ཨིན་པས་ལགས། ད་དེ་སྦེ་གཞི་བཙུགས་འབད་སྦེ་ཏེ་ཁོང་གིས་ད་ཚོགས་ཁང་ནང་ལུ་ཏེ་ག་ཅི་ར་གསུང་གྲོས་གནང་དོ་ག་འདི་ཚུ་གི་བསྐྱར་ཞིབ་དང་དེ་ལས་ནཱ་ལས་ཕར་ཏེ་བསྟུན་གྲོས་ག་ཅི་ར་འབད་དོ་ག་ཨ་ནི་ཚུ་འབད་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདས་པའི་གི་ལོ་ལྔ་ང་ར་ཡང་ཚོགས་ཁང་ནང་ལུ་སྡོད་འབདཝ་ད་ལུ་ཏེ་ང་བཅས་ར་ཡར་གྱི་ཏེ་སྒྲིག་གཞི་དང་ལམ་ལུགས་བྱ་བའི་གནས་ཚུལ་ཟེར་སླབ་སྦེ་ཡར་ལུ་ཡང་ཏེ་ད་ང་བཅས་ར་ཚོགས་ཆུང་འདི་ཚུ་ཡང་བཟོ་ནི་ཡོད་ལགས། ཏེ་ཨ་ནི་ལས་ཅིག་ང་བཅས་ར་གི་ད་ཕར་ཚོགས་པ་ནང་ར་ཏེ་ང་བཅས་ར་གི་མཉམ་རུབ་ཚོགས་པ་གི་ཡིག་ཚང་ནང་ལུ་ཡང་ཏེ་ང་བཅས་ར་གི་འཐུས་མི་ཆ་ཁྱབ་ཀྱི་ཁ་ཐུག་ལས་འཐུས་ཕུལ་ཏེ་གི་སྦེ་འདི་གིས་ལང་མ་ཚུགས་པར་གནམ་མེད་ས་མེད་དཀའ་ངལ་བྱུངམ་མས་ལགས། ད་ཨིནམ་ད་ལུ་ཏེ་ནཱ་གི་ད་ཨ་ནི་བཟུམ་གྱི་ད་སྤྱི་ཚོགས་ཀྱི་ཚོགས་ཆུང་འདི་ལུ་ཏེ་ད་ག་དེ་སྦེ་ད་ཏོ་ལོབ་འདི་ཚུ་དངུལ་ཕོགས་འདི་ཚུ་ག་དེ་སྦེ་རྐྱབ་ནི་ཨིན་ན། ད་འདི་རིན་མེད་སྟོང་པ་སྦེ་འབད་བ་འདི་ལོ་ལྔ་ཚུན་ཚོད་ར་འདི་ཏེ་ཨ་ཙི་ཁོང་རའི་འཚོ་བ་ཅིག་སྐྱོང་དགོ་ནི་འདི་གིས་ལཱ་ཁག་བཏང་དོ་འོང་ཟེར་བའི་གི་ཏེ་དོགས་པ་ཅིག་ཡོད་པ་ལས་བརྟེན་ཏེ་སྦེ་ཨ་ནི་དོགས་སེལ་ཅིག་ཏེ་ཟེར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མཉམ་རུབ་ཚོགས་པའི་གི་ངོ་ཚབ་ཏེ་དྲག་ཤོས་སྒྲོལ་མཆོག་ལུ་ཏེ་དེ་སྦེ་གོ་སྐབས་དྲི་བ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ཐུགས་བདེན་ཟེར་ཞུ་དོ་ལགས། གལ་སྲིད་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་མི་གི་82དང་བཙག་འཐུ་མ་གྲུབ་མི་གི་འདེམས་ངོ་81ཡོད་ཟེར་ཞུ་ནི་ལགས། འདི་ནང་ལུ་རྫོང་ཁག་20གི་འགོ་ཁྲིདཔ་འབད་འབདཝ་ད་ལུ་ཁོང་ཆ་ཁྱབ་ཀྱིས་མཉམ་འབྲེལ་ཚོགས་ཆུང་ཟེར་ཚོགས་ཁང་ནང་ན་ལུ་བཅའ་མར་གཏོགས་མི་གི་འདེམས་ངོ་འདི་ཚུ་གིས་མི་སེར་གྱི་ཁས་བླངས་འདི་ཚུ་གྲུབ་དེས་ག་མི་གྲུབ་དེས་ག་དང་དེ་ལས་ལཱ་འདི་ཚུ་ག་ར་དུས་ཚོད་གུ་འབད་དེས་ག་མ་འབད་ལྟ་རྟོག་པ་བཟུམ་ཅིག་ཨིན་ལགས། འདི་ང་བཅས་ཀྱིས་འཐུས་འདི་ག་དེ་སྦེ་སྤྲོད་ཚུགས་འོང་ག་ཟེར་མི་དྲི་བ་འདི་མས་ལགས། ད་འཐུས་འདི་འབད་བ་ཅིན་ང་བཅས་ཀྱིས་ཟླ་རིམ་བཞིན་དུ་སྤྲོད་དགོ་པས་མེན་ཟེར་ཞུ་ནི་ལགས། ང་བཅས་ཀྱིས་འདི་ནང་ལུ་ལོ་གཅིག་ནང་ཡང་ཅིན་ཚར་གསུམ་ཡང་ཅིན་ཚར་བཞི་ང་བཅས་ཀྱིས་ཏེ་ཞལ་འཛོམས་ཅིག་ཚོགས་འོང་ལགས། ཞལ་འཛོམས་འདི་ཚོགས་པའི་གི་སྐབས་ལུ་ང་བཅས་ཀྱིས་ཞལ་འཛོམས་ཚོགས་པའི་གི་འཐུས་ཅིག་དང་དེ་ལས་ཁོང་གི་DSA འདི་ཚུ་འདི་ང་བཅས་ཀྱིས་ཕུལ་ནི་གི་ཁས་བླངས་དེ་སྦེ་ཚུད་དེ་ཡོད་ཟེར་ཞུ་ནི། ད་ཁས་བླངས་འདི་མེད་དེ་འབདཝ་ད་ང་བཅས་ཀྱིས་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ད་སྐར་མ་གཉིས་ཀྱི་གོ་སྐབས་འདི་ང་ར་ད་ཅི་ག་ཞུ་གེ་ལགས། ད་ཨོ་སི་ཀྲི་ལི་ཡ་ལུ་སྨན་ཁང་ཉོ་ནི་ལོ་དེ་ལས་དཔལ་འབྱོར་གྱི་ད་གནས་སྟངས་འདི་ཚུ་སྐོར་ལས་ང་ར་གིས་མི་ཞུ་ལགས། དང་ཅིག་ལས་ཞུ་ཚར་ཡི། ད་ནཱ་ང་གིས་ནཱ་ལུ་ག་ཅི་ཞུ་ནི་སྨོ་ཞུ་འགྱོ་བ་ཅིན་ནཱ་གིས་འགོ་བཙུགསཔ་ཅིག་ར་གསུངས་དེས་ལགས། དོ་འགྲན་འབད་བ་མེན་ལུང་ཞུ་བ་ཨིན་ཟེར་ལགས། སྲིད་ཚོགས་ནང་ལུ་བཅར་མ་བཏུབ་ད་ལུ་དོ་འགྲན་འབད་ཞིན་ན་སྦེ་བཙག་འཐུ་གྲུབ་ཞིན་ན་སྦེ་ཏེ་མི་སེར་ལུ་གདམ་ཁ་ཕུལ་བའི་གི་ཏེ་གནས་སྟངས་ཅིག་ཨིན་མནོ་སྟེ་སྦེ་ཏེ་ག་ར་གིས་ཐུགས་བཞེད་དེ་སྦེ་གནངམ་མས་མནོ་ཡི་ལགས། ད་རེས་ནཱ་གི་ལུང་ཞུ་བ་ཨིན་ཟེརཝ་ད་ལུ་དཔེར་ན་བཛྲ་གུ་རུ་གི་ལུང་ཞུ་དགོཔ་འདྲཝ་ཅིག་འབད་བ་ཅིན་ཆོས་འབྲེལ་འཛོལ་མི་དགོ་པས་སྨོ་ཤིག་ལགས། འཇིག་རྟེན་མི་ནགཔ་གིས་བཛྲ་གུ་རུ་གི་ལུང་དེ་བླམ་དང་སློབ་དཔོན་ཚུ་ལས་ཏེ་བླམ་དང་སློབ་དཔོན་གྱི་ཆོས་འབྲེལ་ལུ་མ་འཛོལ་བར་ཞིན་ན་ལུ་སྦེ་ཞུ་ནི་ཐོབ་པས། ད་རེས་ནཱ་བཟུམ་ཅིག་འབད་བ་ཅིན་ལུང་ཞུ་ནི་གི་དོན་ལུ་བཙག་འཐུ་ནང་ར་བཅར་མ་བཏུབ་དགོ་པས་ག་ཟེར་མི་ཅིག་ལགས། ལགས་སོ། ཏེ་སློབ་དཔོན་འཆི་མེད་ལུ་དྲི་བ་དེ་སྦེ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་བློ་སླབ་ལུགས་ཅིག་ལུ་ཉན་ལུགས་གཉིས་ཨིན་ཟེར། ཡང་ཅིན་འབད་བ་ཅིན་ཏེ་ང་ར་གིས་ཞུ་བའི་ཞུ་ཐངས་ཅིག་ར་ཏེ་ཡང་ཅིན་འཛོལ་སོངམ་འོང་ནི་མས། ཏེ་ཨིནམ་འདྲཝ་ཅིག་འབད་བ་ཅིན་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ད་ལགས། མ་གཞི་འདི་ང་ར་གི་ཁ་ཐུག་ལས་འབད་བ་ཅིན་ག་ཅི་རྩིས་རྐྱབ་ཅི་ཟེར་བ་ཅིན་ཤེསཔ་མཐོང་མི་མཁས་མཆོག་ཚུ་ལས་ཏེ་ཕྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལཱ་ཁག་སྦེ་ཀོརསི་ཊེཀ་འབད་དེ་ར་ཏེ་ཤེས་ཡོན་སྦེ་ར་སྦྱང་དགོ་པས་ལགས། ཏེ་དཔེར་ན་ཧར་ཝརཌ་ཡུ་ནི་ཝར་སི་ཊི་བཟུམ་ཅིག་ནང་འགྱོ་སྟེ་འབད་ཟེར་ཅི་རུང་ཏེ་འདི་ཚུ་ག་ར་སྲིད་དང་རྒྱལ་ཁབ་སྐྱོང་ཐངས་ཀྱི་སྐོར་ལས་ཏེ་ཏི་རུ་ཌོ་ལར་ཌོ་ལར་སྦེ་བྱིན་ཏེ་གི་སྦེ་ཏེ་ལྷབ་དགོ་པས་ལགས། ཏེ་ང་བཅས་ནཱ་ལུ་འདི་ནང་ལས་ཕར་ལས་ཕྱག་དཔེ་གཟིགས་ཏེ་ལཱ་གི་ཉམས་མྱོང་འདི་ཚུ་འབག་འོང་མི་མི་རྗེ་བཟུམ་ཅིག་ལས་ཏེ་གོ་སྐབས་ཐོབ་ད་ཏེ་ང་ར་བཟུམ་ཅིག་འབད་བ་ཅིན་ལུང་བཟུམ་ཅིག་སྲིད་ཀྱི་ལུང་བཟུམ་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། སྲིད་ཚོགས་འདི་སོ་སོ་སྦེ་དེ་ལས་ད་དེ་བཟུམ་གྱི་ཏེ་ད་ཐབས་ལམ་དང་གནས་སྐབས་སུ་ཏེ་སྲིད་ཚོགས་གཞན་མི་ཅིག་ལས་ཞུ་སྦེ་འབདཝ་ད་ལུ་ལྟ་བ་དང་གཞི་རྩ་འདི་སོ་སོ་ཡོད། དེ་ལས་ད་རྗེས་སུ་བཟུང་ནི་འདི་ཏེ་སྲིད་ཚོགས་གཞན་མི་གིས་བསྟུན་ད་འགྱོ་སྦེ་འབདཝ་ད་ལུ་ག་དེ་སྦེ་ཅིག་ཐུགས་བཞེད་གནང་མི་གོ་ལགས། ལགས་སོ། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་ང་ར་གིས་དེ་སྦེ་ཧ་གོཝ་མས་ཟེར་ཞུ་ནི་ལགས། ད་ཚོགས་མི་ཚུ་གིས་འབད་དེ་འབད་ཟེར་ཅི་རུང་འདི་ནང་ལུ་ག་ཅི་ཧ་གོ་དགོཔ་གལ་ཆེ་ཟེར་བ་ཅིན་ང་བཅས་ཀྱིས་ད་འདི་ནང་ལུ་རང་སྲིད་ཚོགས་རང་གི་ལྟ་བ་དང་གཞི་རྩ་འདི་སོ་སོ་སྦེ་ར་འོང་ལགས། འདི་དང་ཆ་འདི་ཏེ་གཞན་ལས་གཞན་གྱི་ལྟ་བ་དང་གཞི་རྩ་འདི་རང་གི་ཡིད་ཆེས་ཉེ་རང་འདི་མེད། ང་རྩ་ལས་འདི་ལག་ལེན་མི་འཐབ་ཟེར་མེད། ལེགས་ཤོམ་ཡོད་མི་འདི་ཚུ་ང་ར་བཟུམ་ཅིག་འབད་བ་ཅིན་ལེགས་ཤོམ་ཡོད་མི་འདི་ཚུ་ག་ར་གདམ་ཁ་རྐྱབ་སྟེ་ར་ཐུགས་ཏེ་ར་འབག་འོང་ཟེར་ཞུ་ནི་ལགས། གལ་སྲིད་བཙག་འཐུ་གྲུབ་འགྱོ་བ་ཅིན་འདི་ལག་ལེན་འཐབ་དགོ་ལགས། རྒྱབ་སྐྱོར་ལེན་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་སྐོར་ཐེངས་དང་པ་དང་ཅིག་རྫོགས་ཅི་ལགས། སྐོར་ཐེངས་དང་པ་གི་རྫོགསཔ་ཅིག་གཉིས་པ་འདི་འགོ་མ་བཙུགས་པའི་ཧེ་མ་ར་ང་ར་གིས་ནཱ་ལས་རིམ་ནང་ལུ་བྱོན་མི་ཚུ་ལུ་ཐུགས་ཀྱི་དྲན་གསོ་ཞུ་གེ་ལགས། ད་ད་ཅི་ང་ར་གིས་ནཱ་བུ་ལུ་ལགཔ་གཉིས་བཟོ་ལགཔ་གཉིས་ཀྱིས་གཅིག་བཟོ་སྟེ་གི་སྦེ་ཨ་ནི་འགྲུལ་འཕྲིན་འདི་ནང་ལུ་ང་བཅས་ར་གི་ཏེ་ད་སྐད་འདི་མེདཔ་སྦེ་བཟོ་བཞག་གནང་ཟེར་ཞུ་ཡི་ལགས། དེ་འབདཝ་ད་ལུ་ཁྲེ་ཁྲེ་ར་སྐད་ཅིག་དགོ་པས་རོགས་ནཱ་གསུང་བཤད་གནང་མི་འདི་ཚུ་གསལ་བཤད་གནང་མི་འདི་ཚུ་ལུ་བར་ཆད་རྐྱབ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ག་ར་མཁྱེན་པའི་བརྡ་ཙང་ཙང་ཨིན། རྒྱབ་སྐྱོར་མཛད་གནང་ཟེར་རྒྱབ་སྐྱོར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་དེ་ནང་ལུ་ང་བཅས་ཀྱིས་དོན་ཚན་གདམ་ཁ་རྐྱབ་ཞིནམ་ལས་སྐར་མ་ 3 གྱི་རིང་ལུ་གསལ་བཤད་གནང་། ཏེ་དེ་དང་འཁྲིལ་ཏེ་སྦེ་གི་ཏེ་སྒྲིག་གཞི་དང་འཁྲིལ་ཏེ་སྦེ་ང་བཅས་ལས་འགོ་འདྲེན་འཐབ་ནི་འདི་ཨ་ནི་འབདཝ་ད་ལུ་ད་དོན་ཚན་སྤྱན་འབུལ་ཞུ་གནང་ཞུ་ནི་ལགས། དོན་ཚན་ཚར་གཅིག་ཕར་ང་བཅས་རྒྱང་མཐོང་ནང་སྟོན་གནང་། གདམ་ཁ་འདི་སྟོན་ནི་ལགས། དོན་ཚན་འདི་མེན་མས། ད་གདམ་ཁ་འདི་དང་པ་གཉིས་པ་གསུམ་པ་བཞི་པ་ལྔ་པ་ཡོདཔ་སྨོ་ཤིག་ལགས། ད་གོ་རིམ་དང་འཁྲིལ་ཏེ་འབདཝ་ད་ལུ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་དོན་ཚན་ དང་པ་འདི་ར་ཞུ། ལགས། དང་པ་འདི་མས་ལགས། དང་པ་འདི་ཁ་ཕྱེ་གནང་ལགས། ལགས། དམངས་གཙོའི་རིམ་ལུགས་ནང་ལུ་མི་མང་གི་འགན་ཁུར་ཟེར་མས་ལགས། ལགས་སོ་ལགས། ད་ང་བཅས་ར་གི་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་མི་སེར་ལུ་ཏེ་ག་ནི་བ་རྩ་ཆེ་བའི་གི་ཏེ་དམངས་གཙོ་གི་རིང་ལུགས་འདི་ཏེ་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། གསོལ་རས་གནངམ་ད་གཅིག་ཁར་ལུ་ཏེ་ང་བཅས་ལུ་འགན་ཁུར་དང་འགན་འཁྲི་འདི་ཚུ་ཡང་གནང་ཡི་ཟེར་ཞུ་ནི་ལགས། ད་ང་བཅས་སྲིད་ཚོགས་འབྲུག་རྒྱལ་ཁབ་ནང་ལུ་སྲིད་ཚོགས་ལུ་གི་གཞུང་སྐྱོང་སྟེ་གི་སྦེ་ཏེ་ལོ་ 15 དེ་ཅིག་ཏེ་འགྱོ་ཡི་ཟེར་ཞུ་ནི་ལགས། ལོ་ 15 འགྱོ་སྟེ་ར་འབད་ཟེར་ཅི་རུང་ཏེ་ཧ་ལམ་མང་ཆེ་ཤོས་ཅིག་གིས་ང་བཅས་ཀྱི་དམངས་གཙོའི་རིང་ལུགས་ནང་ལུ་ཏེ་མི་སེར་ཚུ་གི་ཁ་ཐུག་ལས་འགན་ཁུར་དང་འགན་འཁྲི་འདི་ག་ཅི་ཨིན་ན་ཏེ་ལེགས་ཤོམ་སྦེ་ར་ཧ་གོ་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དག་པ་ཅིག་ཏེ་ང་བཅས་དམངས་གཙོ་གི་རིང་ལུགས་འདི་ཏེ་ག་དེ་སྦེ་གདམ་ཁ་རྐྱབ་ནི་ཨིན་ན། རྒྱལ་ཁབ་ལུ་གཞུང་རྩ་བ་གསུམ་ལུ་ཏེ་ཕན་ཐོགས་པའི་གི་གཞུང་ཅིག་ག་དེ་སྦེ་གདམ་ཁ་རྐྱབ་ནི་ཨིན་ན་ལུ་ཏེ་དབྱེ་བ་དཔྱད་ནི་ལུ་ཨ་ཙི་ལཱ་ཁག་རྐྱབ་སྟེ་འདུག་ཟེར་ཞུ་ནི་ལགས། ད་དེ་ང་ར་གི་ཏེ་ཧིང་ཁར་ཡོད་པའི་གི་ལོ་རྒྱུས་ཅིག་ཞུ་དོ་ཅིག་འབད་བ་ཅིན་ལགས། ད་ད་ལྟོ་གི་དུས་ལུ་དམངས་གཙོ་གི་རིང་ལུགས་ནང་ལུ་ཏེ་ག་དེ་སྦེ་འགྱོ་དེས་ཟེར་བ་ཅིན་ཏེ་མི་ངོམ་རེ་རེ་གཉིས་གཉིས་ཀྱིས་ཏེ་ང་བཅས་ར་གི་ཚོགས་རྒྱན་འདི་ཏེ་ཚོང་གུ་བསྒྱུར་ཏེ་གི་སྦེ་རྐྱབ་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་འབད་རུང་ད་ནཱ་ཏེ་དྲནམ་ད་ནཱ་ཏེ་དྲན་པ་ཁུར་རན་ཆི་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་ནང་ལུ་སྲིད་ཚོགས་ལྔ་འདུག་ལགས། དཔེ་འབད་བ་ཅིན་དུས་ཅི་ 2023 གྱི་བཙག་འཐུ་ནང་ལུ་དོ་འགྲན་འབད་མི་ལགས། 2023 ནང་ལུ་སྲིད་ཚོགས་ག་དེ་གིས་ཏེ་རང་གི་མཐའ་དོན་འདི་འགྲུབ་ཚུགས་ནི་ཨིན་པས་ག། ཨ་ནི་འདི་ཐག་བཅད་ནི་གི་དབང་ཚད་འདི་རང་རྐྱངམ་གཅིག་ལུ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་རེས་ནངས་པ་ དུས་དང་འཁྲིལཝ་ད་ལུ་ཏེ་དེ་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། རེ་རེ་གཉིས་གཉིས་ཀྱིས་ཏེ་མ་བདེ་བའི་གཏམ་སླབ་སྟེ་གི་སྦེ་རང་ལུ་ཁེ་ཕན་ཅིག་བལྟ་སྟེ་གི་སྦེ་མི་སེར་གྱི་བོཊ་འདི་ཚོང་རྐྱབ་དེས་ཟེར་ཞུ་ནི་ལགས། ཨ་ནི་འདི་ནཱ་ཏེ་དྲན་པ་བསྟེན་རན་ཆི་ནུག་ཟེར་ཞུ་ནི་ལགས། ང་བཅས་ར་མི་སེར་ག་ར་གིས་འབད་དེ་ར་འབད་ཟེར་དམངས་གཙོ་གི་རིང་ལུགས་འདི་ནང་ལུ་འགན་ཁུར་འདི་ཏེ་ཐད་ཀར་དུ་འབག་སྟེ་གི་སྦེ་ཏེ་ཕྱག་ཞུ་དགོཔ་ཅིག་གི་དུས་འགོ་ལྷོད་ཅི་ཟེར་ཞུ་ནི་ལགས། རང་གི་སྲིད་ཚོགས་འདི་གདམ་ཁ་རྐྱབ་པའི་གི་ནམ་དུས་ལུ་ཡང་སྲིད་ཚོགས་འདི་གི་ལྟ་བ་དང་གཞི་རྩ་འདི་ཁྱོད་ཀྱི་ཚོགས་རྒྱན་འདི་ལེན་ནི་གི་དོན་ལུ་རྐྱངམ་ཅིག་ཨིན་པས་ག། ཁྱོད་ཀྱི་ཁོ་ཚོགས་རྒྱན་འདི་དགོ་ནི་གི་དོན་ལུ་རྐྱངམ་ཅིག་ཨིན་པས་ག། ཡང་ཅིན་ཏེ་མ་འོངས་པ་ཁྱོད་ར་གིས་ཏེ་མི་སེར་འདི་ལེགས་ཤོམ་སྦེ་བཟོ་ཐབས་ལུ་ཏེ་དམིགས་ཏེ་གི་སྦེ་ཏེ་ཁས་བླངས་གསལ་བསྒྲགས་འདི་ཚུ་ཡོདཔ་ཨིན་ན་ཨ་ནི་ཚུ་དབྱེ་བ་ལེགས་ཤོམ་སྦེ་དཔྱད་དགོ་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྲིད་ཚོགས་ཚུ་གི་བར་ན་ལུ་ཏེ་ཁས་བླངས་གསལ་བསྒྲགས་འབད་འབདཝ་ད་ལུ་ཏེ་སྐབས་ཅིག་གི་དོན་ལུ་ཕན་ཐོགས་པའི་གི་ཚོགས་རྒྱན་ཅིག་ཐོབ་ནི་གི་དོན་ལུ་ཁས་བླངས་གསལ་བསྒྲགས་འབད་མི་ལེ་ཤ་ཅིག་ར་འདུག་ལགས། དེ་འབདཝ་ད་ལུ་དབྱེ་བ་འདི་ནཱ་རང་གི་མི་སེར་ཚུ་གིས་ར་དཔྱད་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ད་རེས་ནངས་པ་ཁས་བླངས་གསལ་བསྒྲགས་ནང་ལུ་བྱིན་གེ་བཅའ་གེ་ཟེར་ནི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། བྱིན་འདི་བྱིན་དགོ་ལགས། དེ་འབདཝ་ད་ས་གོ་བྱིན་སའི་ས་གོ་འདི་ག་ཏེ་ཨིན་ན་དབྱེ་བ་དཔྱད་དགོ་ཟེར་ཞུ་ནི་ལགས། གཙོ་བོ་འདི་ར་ང་བཅས་ཀྱི་བཟའ་ཚང་གི་འོང་འབབ་འདི་མིན་འདུག་ཟེར་ཞུ་ནི་ལགས། ད་ཅི་གི་རྩོད་བསྡུར་ནང་ཡང་ཐོན་དེས་ལགས། བཟའ་ཚང་གི་འོང་འབབ་འདི་ཏེ་30000་ལྷག་ཅིག་རང་གི་ཧེམ་ཅུ་ནང་ལས་བཏོན་ཏེ་གི་སྦེ་བཏང་དགོ་པའི་གི་དུས་འགོ་ལྷོདཔ་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ང་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་གེ་ལགས། དམངས་གཙོའི་རིང་ལུགས་ནང་ལུ་མི་མང་གི་འགན་ཁུར་ཟེར་བའི་གི་དོན་ཚན་གུ་འབདཝ་ད་ལུ་དམངས་གཙོའི་རིང་ལུགས་ནང་ལུ་ང་བཅས་ར་སྲིད་དོན་ཚོགས་པ་ག་ར་གིས་མི་མང་ལུ་འགན་ཁུར་ཅིག་ག་ཅི་བཀལ་དོ་གོ་ཟེར་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་འདི་གནང་ཟེར་མི་འགན་ཁུར་འདི་རྐྱངམ་ཅིག་མས་ལགས། དཔལ་འབྱོར་གནས་སྟངས་མར་ཉམས་སོ་ནུག། དེ་ལེགས་བཅོས་ཀྱི་དོན་ལུ་འགན་ཁུར་ཅིག་བསྣམ་གནང་ཟེར་བའི་གི་ལོ་རྒྱུས་ག་ནི་ཡང་ཞུ་ས་མ་མཇལ་ལགས། ཨ་ནི་བཟུམ་སྦེ་འབདཝ་ད་ལུ་འགན་ཁུར་བཀལ་ནི་འདི་ར་མི་མང་ལས་རྒྱབ་སྐྱོར་ཅིག་གནང་ཟེར་མི་འདི་ལས་ལྷག་སྟེ་གི་སྦེ་འགན་ཁུར་གཞན་ཅིག་ག་ར་བྱིན་གེ་བཅའ་གེ་ཐོབ་ཟེརཝ་མ་གཏོགས་ཅིག་ནཱ་བུ་གིས་འགན་ཁུར་བསྣམས་ཟེར་མི་མང་གིས་ཨ་ཙི་རེ་འགན་ཁུར་འབག་ཟེར་བའི་གི་སྲིད་ཚོགས་ག་གིས་དེ་སྦེ་ཞུ་ས་མི་མཇལ། དེ་ག་ཅི་ལས་བརྟེན་ཏེ་ཨིན་ན་ལགས། ལགས་སོ་ལགས། ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ལགས། ང་བཅས་མི་སེར་གྱི་ཁ་ཐུག་ལས་འདི་གདམ་ཁ་རྐྱབ་པའི་གི་ནམ་དུས་ལུ་འགན་ཁུར་ཅིག་འབག་དགོཔ་འདི་ཁག་ཆེ་ཟེར། འགན་ཁུར་འདི་འབག་དགོ་མི་འདི་ད་ལྟོ་ང་བཅས་དམངས་གཙོ་གི་རིང་ལུགས་འདི་ཏེ་ལོ་15་འགྱོ་སྟེ་ར་འབད་ས་ཅིག་མི་གི་བར་ན་ལུ་ཤེས་ཡོན་འདི་ཏེ་ཨ་ཙི་ཙི་ལེགས་ཤོམ་སྦེ་མ་ཐོབ་པའི་རྟགས་ཅིག་མེན་ན་ཟེར། ཏེ་ཤེས་ཡོན་འདི་ག་ར་གིས་ཐོབ་འགྱོ་ཅིག་སྦེ་ནཱ་ལས་ཕར་གོམ་པ་མདུན་དུ་བཟང་འགྱོ་བའི་གི་ནམ་དུས་ལུ་ཏེ་འདི་ཤེས་ཡོན་འདི་ལེགས་ཤོམ་སྦེ་ཐོབ་པའི་གི་ནམ་དུས་ལུ་འགན་ཁུར་དང་འགན་འཁྲི་ཅིག་འབག་སྟེ་གི་སྦེ་ཏེ་དམངས་གཙོའི་རིང་ལུགས་ནང་ལུ་རྒྱལ་ཁབ་ལུ་ཕྱག་ཞུ་མི་གི་སྲིད་ཚོགས་འདི་ལེགས་ཤོམ་ཅིག་ར་གདམ་ཁ་གནང་གནང་འོང་ཟེར་ནི་རེ་བ་ཡོད་ལགས། ང་གིས་ཞུ་མི་འདི་ལགས། སྲིད་ཚོགས་ག་ར་བྱོན་ཏེ་འབད་རུང་སྲིད་དོན་ཚོགས་པ་ག་ར་གིས་མི་སེར་ལུ་ཕུལ་ནི་ཨིན་ཟེར་བྱིན་གེ་ཟེར་བཅའ་གེ་ཟེར་མང་ཤོས་ཅིག་ར་ཁྲལ་མར་ཕབ་འབད་གེ་ཟེར་ཨ་ནི་བཟུམ་ཙང་ཙ་ར་མེད་པས་ལགས། དཔལ་འབྱོར་གྱི་གནས་སྟངས་འདི་ཅོག་འཐདཔ་ཡར་སོ་ཡི་ཟེར་ག་ར་གིས་གསུངམ་མས། དེ་ཡར་ལྷོང་ནི་གི་དོན་ལུ་མི་སེར་གྱི་ཁ་ཐུག་ལས་མི་མང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་དགོ་ཟེར་མི་འདི་ཁས་བླངས་གནང་ཡང་མིན་ནུག། ཞུ་ས་ཡང་མི་མཇལ་ལགས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་ཨིན། ལགས་སོ་ལགས། ད་ནཱ་ལས་ཕར་གཙོ་བོ་འདི་ར་སྲིད་ཚོགས་ཚུ་གི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་བྲིས་ཏེ་གི་སྦེ་མ་འོངས་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་རྒྱས་གཏང་གེ་ཟེར་དཔལ་འབྱོར་འདི་གོང་འཕེལ་གཏང་གེ་ཟེར་སླབ་མི་འདི་གིས་ར་འགན་ཁུར་དང་འགན་འཁྲི་བཀལཝ་མེན་ན་ཟེར་ངེ་གི་བསམ་འཆར་འདི་དེ་སྦེ་ཨིན་ཟེར་ཞུ་ནི་ལགས། འགན་ཁུར་དང་འགན་འཁྲི་འདི་ཏེ་མི་སེར་གྱིས་བསྣམས་ཏེ་གི་སྦེ་སྲིད་ཚོགས་ག་གིས་ཕན་ཐོགས་མི་འདི་གདམ་ཁ་གནང་ནི་གི་འགན་ཁུར་དང་འགན་འཁྲི་འདི་ཏེ་མི་སེར་ལུ་བཀལཝ་བཟུམ་ཅིག་སྦེ་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། གཅིག་དམངས་གཙོའི་རིང་ལུགས་འདི་འགོ་བཙུགས་ཞིནམ་ལས་མི་སེར་གྱིས་མི་མང་གི་འགན་ཁུར་འདི་ང་བཅས་ར་བཙག་འཐུ་ལས་གྲུབ་མི་འབད་རུང་འདྲ་སྲིད་ཚོགས་ནང་ལུ་བཅའ་མར་གཏོགས་མི་འདི་ཚུ་གིས་བསྣམ་མི་གནང་ནི་དོགས་པ་ཅིག་ཟཝ་མས་ཞུ་ནི་ལགས། ལོ་རྒྱུས་ལས་གོ་བ་ཅིན་ལགས། སྣུམ་འཁོར་གྱི་ཊི་ཀེཊ་ལགས། ཤོག་འཛིན་གཏོགས་ནི་ལས་འགོ་བཙུགས་ཏེ་གི་སྦེ་འགན་ཁུར་འདི་ག་ར་སྲིད་ཚོགས་ལས་གྲུབ་མི་འདི་ཚུ་གིས་བསྣམས་ཏེ་གི་སྦེ་ཏེ་དེ་མ་ཐོབ་འགྱོ་ཞིནམ་ལས་ཤུལ་མ་ཚོགས་རྒྱན་མི་ཐོབ་མནོ་བའི་གི་དོགས་པ་ཟ། དེ་མ་ཐོབ་འགྱོ་ཞིནམ་ལས་ཤུལ་མ་རྒྱབ་སྐྱོར་མི་ཐོབ་མནོ་བའི་ཚ་གྱང་ལས་བརྟེན་ཞིནམ་ལས་དེ་བཟུམ་གྱི་གོ་སྐབས་འགན་ཁུར་ཆམ་ཆིམ་ཟེར་སྲིད་ཚོགས་ཀྱིས་འབག་སྦེ་འབད་བའི་སྒང་ལས་ང་བཅས་ར་དམངས་གཙོའི་རིང་ལུགས་ནང་ལུ་མི་མང་འགན་ཁུར་འབག་ནི་འདི་ལོག་ག་ར་སྲིད་ཚོགས་ནང་བཅའ་མར་གཏོགས་མི་དང་བཙག་འཐུ་གྲུབ་མི་ཚུ་ལུ་གཏད་དེ་སྦེ་སྡོདཔ་མེན་ན་མནོ་བའི་དོགས་པ་ཟ་དོ་ལགས། དེ་གསུང་གནང་ཤིག་ལགས། ལགས་སོ་ལགས། ནཱ་གིས་གསུང་མི་འདི་ཐད་རི་བ་རི་ཐུགས་བདེན་ཟེར་ཞུ་ནི་ལགས། མ་པ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་སྲིད་ཚོགས་ཀྱི་ཏེ་དམངས་གཙོའི་རིང་ལུགས་འདི་འགོ་བཙུགས་མི་འདི་ར་རྒྱལ་ཁབ་ནང་ལུ་ཏེ་ད་འདི་གོང་འཕེལ་བཏང་ནི་གི་དོན་ལུ་རྒྱལ་ཁབ་འདི་ཏེ་ཧེ་མ་བ་དྲགཔ་བཟོ་ནི་གི་དོན་ལུ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་སྲིད་ཚོགས་ཀྱི་ཏེ་དམངས་གཙོ་གི་རིང་ལུགས་འདི་2008་ལས་འགོ་བཙུགས་ཞིནམ་ད་ལུ་ང་བཅས་སྲིད་ཚོགས་ཀྱི་ཁ་ཐུག་ལས་ཏེ་དཔེ་འདི་ཨ་ཙི་ཙི་ལེགས་ཤོམ་ཅིག་མ་སྟོནམ་བཟུམ་ཅིག་སྦེ་ཏེ་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ལུ་ཏེ་ང་རའི་ཁས་བླངས་གསལ་བསྒྲགས་བསྐུལ་བསྒྲགས་ང་བཅས་ར་གི་ཡིག་ཚང་ནང་ལུ་ཞལ་འཛོམས་དེ་སྦེ་གནང་འབདཝ་ད་ལུ་མི་སེར་གྱི་ཁ་ཐུག་ལས་འགན་ཁུར་དང་འགན་འཁྲི་འདི་ཏེ་འབག་མི་འདི་དཀོན་སུ་ཅིག་འདུག་ཟེར་ཞུ་ནི་ལགས། ག་ར་ ཏེ་ད་ནཱ་ད་ལྟོ་དཔེ་ནཱ་གིས་གསུངས་དོ་བཟུམ་སྦེ་ཏེ་ཚོགས་རྒྱན་བཙུགས་པར་འགྱོ་བའི་གི་ནམ་དུས་ལུ་སྣུམ་འཁོར་རེ་ཏེ་དགོཔ་འབད་ཨིན་པས། མ་པ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་འབད་མ་ཆོགཔ་སྦེ་ཨ་ནེ་སྦེ་གནང་སྟེ་འདུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་སྲིད་ཚོགས་གསརཔ་ཅིག་ཨིན་ལགས། སྲིད་ཚོགས་གསརཔ་ཅིག་ཨིནམ་ལས་བརྟེན་ཏེ་གིས་སྦེ་ནཱ་ལས་ཕར་དེ་བཟུམ་མའི་གི་བྱ་བ་ལུ་མ་ཐུག་ནི་གི་དོན་ལུ་དཔེ་བཟང་པོ་ཅིག་སྟོན་ནི་གོ་སྐབས་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་སྐར་ཆ་20་དེ་ཅིག་ར་མས་ལགས། ད་དྲི་བ་ཞུ་བ་ཅིན་དྲི་བ་ནང་ལུ་དུས་ཚོད་ནོར་མས། ད་ང་གིས་ནཱ་བུ་གི་ནང་འཁོད་ལུ་སྐར་མ་6་གི་གོ་སྐབས་དེ་ཕུལ་ནི། ཕྱག་ཡར་བསྲིང་གནང་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས། ད་དམངས་གཙོ་གི་རིང་ལུགས་འདི་ནང་ལུ་ཏེ་ང་བཅས་ར་སྲིད་དོན་ཚོགས་པ་ག་ར་བཙག་འཐུ་གྲུབ་སྟེ་འབད་ས་ཅི་རུང་ར་ཏེ་ང་བཅས་ར་མི་སྡེ་ནང་ལུ་ཞི་བདེ་འབག་འོང་ནི་འདི་ག་དེམ་ཅིག་ཁག་ཆེཝ་སྦེ་མཇལཝ་མས་ག། ང་བཅས་ར་ཏེ་ང་བཅས་ར་རྒྱལ་ཁབ་ལུ་འཕྲལ་དང་ཕུགས་གཉིས་ལུ་ག་དེ་སྦེ་འདི་གིས་ཁེ་ཕན་འབྱུང་ནི་ཨིན་ན། འདི་གི་སྐོར་ལས་ཁྱོད་ར་གི་བསམ་འཆར་ཅིག་ཏེ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཁག་ཆེ་ཤོས་འདི་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་དང་བཙག་འཐུ་གི་དུས་ཚོད་ལུ་ཏེ་བཙག་འཐུ་གི་དུས་ཚོད་ལུ་ཁག་ཆེ་ཤོས་ཅིག་ཞི་བདེ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་གི་སྲིད་ཚོགས་ཚུ་གི་བར་ན་གི་བཙག་འཐུ་འདི་ཏེ་མདའ་གི་མཆོང་མདའ་བཟུམ་ཅིག་ཨིན་པས་ལགས། ད་རིས་མདའ་རྐྱབ་རྒྱལ་ཕམ་རྐྱབ་ནངས་པ་ལས་ཏེ་ཨ་རྟག་ཧ་ལུགས་སྦེ་རང་རང་སོ་གི་ལཱ་འདི་རང་རང་སོ་སྦེ་འཆམ་ཏོག་ཏོ་སྦེ་སྡོད་ནི་གི་ཏེ་དུས་སྐབས་ཅིག་གུ་བཟོ་དགོ་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དེ་བཟུམ་མའི་གི་གནས་སྟངས་འདི་ཏེ་ཨ་ཙི་ཅིག་ལྷོད་ཚུགས་པར་ལཱ་ཁག་བཟུམ་ཅིག་སྦེ་ང་གིས་མཇལ་ཡི་ཟེར་ཞུ་ནི་ལགས། ད་དེ་བཟུམ་མའི་གི་གནས་སྟངས་ཞི་བདེ་འདི་གུ་ལྷོད་དགོཔ་འདྲཝ་ཅིག་འབད་བ་ཅིན་གཙོ་མི་གཙོ་འདི་རང་གི་ཏེ་འགོ་ཁྲིདཔ་འདི་ར་གཙོ་ཡི་ཟེར་ཞུ་ནི་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་དྲག་ཤོས་པདྨ་ཚེ་དབང་གི་ཁ་ཐུག་ལས་འབདན་བཀའ་ཡང་ལས་ཡང་གནང་སྟེ་གིས་སྦེ་ང་བཅས་འདེམས་ངོ་ཚུ་ལུ་རོགས་ཀྱི་སྲིད་ཚོགས་ཀྱི་བར་ན་དང་སྲིད་ཚོགས་ཚུ་གི་རྒྱབ་སྐྱོར་པ་ཚུ་གི་བར་ན་ལུ་ཏེ་མ་བདེན་པའི་གཏམ་མ་ཧན་པའི་གཏམ་འདི་ཚུ་ཏེ་སྤེལ་ནི་མེདཔ་སྦེ་ཏེ་ང་བཅས་ལུ་ཡང་ལས་ཡང་སླབ་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ལུ་དེ་བཟུམ་མའི་གི་དཀའ་སྡུག་འདི་མ་ཐོབ་ཟེར་ཞུ་ནི་ལགས། དེ་འབདཝ་ད་ལུ་ཁག་ཆེ་ཤོས་འདི་ང་གིས་ཞུ་དོ་བཟུམ་སྦེ་ནཱ་ང་བཅས་སྲིད་ཚོགས་ལྔ་ཨིན་པས། སྲིད་ཚོགས་ལྔ་འདི་འཆམ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། དཔེ་འདི་ང་བཅས་སྲིད་ཚོགས་ལྔ་གིས་སྟོན་དགོ་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ནཱ་སྲིད་ཚོགས་ལྔ་གི་རྒྱབ་སྐྱོར་པ་ཏེ་རྫོང་ཁག་ནང་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་སྡོད་མི་འདི་ཚུ་ཡང་ཏེ་རང་རང་སོ་གི་ལཱ་འདི་རང་རང་སོ་འབད་དགོ། ཏེ་འབད་དགོ་པ་ལས་བརྟེན་ཏེ་གིས་སྦེ་ཞི་བདེ་འདི་ཁག་ཆེ་ལགས། ཞི་བདེ་འདི་ཁག་ཆེ། རང་གི་སྲིད་ཚོགས་འདི་གི་ལྟ་བ་དང་གཞི་རྩ་འདི་གུ་གཙོ་རིམ་བཟུང་སྟེ་གིས་སྦེ་ཚོགས་རྒྱན་ཐོབ་ནི་གི་ཏེ་ཕྱག་ལཱ་གནང་ནི་མ་གཏོགས་ཅིག་གུ་ཏེ་སྲིད་ཚོགས་གཅིག་གིས་གཅིག་གུ་ཁ་བཏང་སྟེ་གིས་སྦེ་ཏེ་རྒྱལ་ཁ་ཐོབ་འབད་ནི་ཟེར་མི་འདི་ཏེ་ཨ་ཙི་མ་རུངམ་མའི་ལཱ་ཅིག་ཨིན་མེན་ན་ཟེར་ངེ་གི་སེམས་འཆར་འདི་དེ་སྦེ་ཡོད་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས་སོ། ཏེ་ང་བཅས་ཀྱི་ད་ལྟོ་གི་དོན་ཚན་འདི་བཟུམ་ཅིག་འབད་བ་ཅིན་བཙག་འཐུ་ནང་ལུ་མི་མང་གི་ཏེ་འགན་ཁུར་འདི་ག་དེ་སྦེ་ཡོད་ཡོད་ཟེར་མས་ལགས། ད་དེ་ནང་ལུ་ང་རའི་ཁ་ཐུག་ལས་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལུ་དྲི་བ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་བཟུམ་ཅིག་འབད་བ་ཅིན་འབྲུག་པའི་གི་མི་སེར་ཨམ་སྲུ་འདི་ཚུ་གདོང་ཁར་འཐེན་ནི་གི་དོན་ལུ་གཙོ་རིམ་ག་ཅི་སྒྲིག་སྟེ་ཡོད་ཟེར་བ་ཅིན་བརྒྱ་ཆ་ལས་30་འདི་ས་གནས་གཞུང་འབད་རུང་འདྲ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་འདི་ནང་བཅའ་མར་གཏོགས་པའི་སྐབས་ཉུང་ཤོས་ར་བརྒྱ་ཆ་30་དགོ་ཟེར་བའི་ཁས་ལེན་ཅིག་ཚུད་དེ་ཡོད་ལགས། དེ་བཟུམ་སྦེ་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ཁས་བླངས་འབད་རུང་འདྲ་ཏེ་ཁྱོད་འདི་ཚུ་གིས་འཆར་གཞི་ཅིག་ག་དེ་སྦེ་བརྩམས་ཏེ་ཡོད་ཟེར་མི་ཅིག་བསམ་འཆར་ཅིག་བཀོད་ཚུགས་པ་ཅིན་ལགས། ལགས་སོ་ལགས། ད་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཏེ་ཨམ་སྲུ་གི་དང་ན་གཞོན་འདི་ཚུ་ཏེ་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ད་ང་ར་གི་ཁ་ཐུག་ལས་ཏེ་འབྲུག་མཐུན་སྒྲིལ་ཚོགས་པ་གིས་ད་ལྟོ་དྲི་བ་བཀོད་མི་འདི་ཨམ་སྲུ་གི་ཏེ་གྱངས་ཁ་འདི་བརྒྱ་ཆ་30་དགོ་ཟེར་མི་འདི་གུ་ཏེ་འཆར་གཞི་ཡོད། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་དེ་བཟུམ་མའི་འཆར་གཞི་ཡོད་ག་ཟེར་ཏེ་དེ་སྦེ་གསུངམ་མས་ཟེར་ཞུ་ནི་ལགས། ད་ཐད་ཀར་དུ་ཞུ་འགྱོ་ཅིག་འབད་བ་ཅིན་འདི་ལུ་རྒྱབ་སྐྱོར་མེད་ཟེར་ཞུ་ནི་ལགས། ག་ཅི་སྦེ་ཟེར་འགྱོ་ཅིག་འབད་བ་ཅིན་ཧེ་མ་ལས་ར་ཏེ་ཀོ་ཊ་སིསི་ཊམ་ཅིག་བཟོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདྲ་མཉམ་དང་དྲང་བདེན་ཟེར་ཕོ་མོ་དབྱེ་བ་མེད་ཟེར་ཏེ་ཡང་ལས་ཡང་སླབ་སྟེ་ར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབད་བ་ཅིན་ཨམ་སྲུ་ཁོང་ར་གིས་ར་གདོང་བཟང་སྟེ་གིས་སྦེ་ཏེ་ཐོན་ཏེ་གིས་སྦེ་གཞན་གྱིས་བསྐུལ་མི་གི་ལཱ་འདི་མེན་པ་ཅིན་རང་གིས་ར་གདོང་ཁར་ཐོན་ཏེ་གིས་སྦེ་ཕྱག་ལཱ་གནང་ཚུགས་པ་ཅིན་འདི་རྒྱལ་ཁབ་རྩ་བ་གསུམ་ལུ་ཕྱག་ཅིག་ཞུཝ་ད་ལུ་ཏེ་ཡུན་བརྟན་སྦེ་ཕྱག་ཞུ། ཏེ་ཁེ་ཕན་ཅན་ཅིག་སྦེ་ཕྱག་ཞུ། ཏེ་ལྕོགས་གྲུབ་ཅན་ཅིག་སྦེ་ཕྱག་ཞུ་སྟེ་གིས་སྦེ་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཕྱག་མི་ཞུ་ག་ཟེར་མནོ་ཡི་གི་ཏེ་མནོ་བསམ་བསམ་པ་ཅིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་ཕུན་ཚོགས་པའི་ངོ་ཚབ་ལགས། དམངས་གཙོའི་རིང་ལུགས་ནང་ལུ་མི་མང་གི་འགན་ཁུར་ཟེརཝ་ད་ལུ་ལགས། ད་སྤྱིར་བཏང་གི་ཏེ་འབྲུག་རྟེན་འབྲེལ་གྱི་ངོ་ཚབ་ཀྱིས་ཨ་ནེ་སྦེ་ང་བཅས་ར་གིས་བལྟ་འབདཝ་ད་ལུ་ཏེ་མི་མང་གི་ཁ་ཐུག་ལས་ཏེ་འདི་ནང་ལུ་འགན་ཁུར་ག་ཅི་བཟུམ་གྱི་ཐད་ཁར་ལུ་ཏེ་འཐུས་ཤོརཝ་མས་ཟེར་ཨ་ནེམ་ཅིག་གི་སྐོར་ལས་ཞུ་གནང་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་ལེགས་ཤོམ་ཅིག་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་མང་གི་ཁ་ཐུག་ལས་འགན་ཁུར་འདི་ཁག་ཆེ་ཤོས་འདི་ར་ཏེ་ག་ཅི་འདུག་ཟེར་བ་ཅིན་ སྲིད་ཚོགས་ཚུ་གི་བར་ན་ལུ་སྲིད་ཚོགས་ཚུ་གི་ལྟ་བ་དང་གཞི་རྩ་སྲིད་ཚོགས་འདི་ཚུ་གི་ཁས་བླངས་ཟེར་ར་འདི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་ལུ་གདམ་ཁ་འདི་རྐྱབ་ནི་གི་འགན་ཁུར་འདི་འབག་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། མི་རེ་རེ་གཉིས་གཉིས་ཀྱི་ཁ་ལུ་ཉན་ཏེ་གིས་སྦེ་རང་གི་ཚོགས་རྒྱན་འདི་ཚོང་རྐྱབ་ནི་གི་དུས་ལུ་མེན་པར་ཞིནམ་ད་ལུ་མ་བདེན་པའི་གི་གཏམ་སླབ་སྟེ་གིས་སྦེ་མ་ཧན་པའི་གི་གཏམ་སླབ་སྟེ་གིས་སྦེ་རོགས་གཞན་དམའ་ཕབ་རྐྱབ་སྟེ་གིས་རང་རྒྱལ་ཁ་ཐོབ་ནི་གི་ཡོད་མི་འབད་མི་གི་མི་འདི་ཚུ་གི་ཁ་ལུ་མ་ཉན་པར་ཞིནམ་ད་ལུ་རང་གི་ཚོགས་རྒྱན་གཅིག་འདི་ཏེ་རང་གི་གསོལ་རས་ཨིན་པས། འདི་རང་མོས་རྣམ་དག་གི་ཐོག་ལས་སྦེ་རང་གིས་ར་གདམ་ཁ་རྐྱབ་སྟེ་གིས་སྦེ་འབད་ནི་གི་འགན་ཁུར་ཅིག་འདུག་ཟེར་དེ་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་དྲི་བ་དང་འཕྲོ་མཐུད་དེ་ར་ཨིན། ད་བཙག་འཐུ་སྒང་འདི་ཉེན་ཁ་གི་སྐོར་ལས་དང་འགན་ཁུར་གྱི་སྐོར་ལས་ནཱ་གིས་མ་བཏུབ་བཏུབ་སྦེ་བཤད་གསུངས་གནང་སྟེ། བཙག་འཐུ་མཇུག་བསྡུ་ཞིནམ་ལས་ང་བཅས་འབྲུག་པའི་མི་སེར་ཚུ་དང་ང་བཅས་ར་གི་དམངས་གཙོ་ལམ་ལུགས་བདག་འཛིན་འབད་དགོ་པ་ཅིན་འགན་ཁུར་ག་དེ་སྦེ་ཡོདཔ་ཨིན་ན། ལགས་སོ་ལགས། ལགས་སོ་ལགས། ད་ད་ལྟོ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཏེ་ང་བཅས་ག་ར་གིས་ཨ་ཅོ་ཊི་ཊི་ཟེར་སླབ་ཨིན་ལགས། བཀའ་དྲིན་ཆེ་ཟེར་ཞུ་ནི་དྲི་བ་འདི་ལུ་ལགས། ད་དམངས་གཙོ་གི་རིང་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། དམངས་གཙོ་གི་རིང་ལུགས་དང་ཏེ་བཙག་འཐུ་གི་མདའ་འབད་བ་ཅིན་ཕྱོགས་མདའ་རྐྱབ་དོ་བཟུམ་ཅིག་ཨིན་ཟེར། འདི་མཇུག་བསྡུ་ཞིནམ་ད་ལུ་ཨ་རྟག་ཧ་ལུགས་སྦེ་ཏེ་རང་གི་ལཱ་རང་འབད་ཅིག་འཆམ་ཏོག་ཏོ་དགའ་ཏོག་ཏོ་སྦེ་རྫོང་ཁག་རྒྱལ་ཁབ་ཆུང་ཀུ་ཅིག་འདི་ཏེ་མཐུན་ལམ་ལེགས་ཤོམ་སྦེ་བཞག་དགོ་ཟེར་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་གནང་སར་འདུག་ཟེར་ཞུ་ནི། ད་གཙོ་བོ་ཅིག་ག་ཅི་འདུག་ཟེར་བ་ཅིན་ནཱ་ལས་མར་ཐོན་མི་སྲིད་ཚོགས་འདི་ཚུ་གིས་ར་དཔེ་ལེགས་ཤོམ་ཅིག་འགོ་ཁྲིདཔ་ཚུ་གིས་ར་དཔེ་བཟང་པོ་ཅིག་སྟོན་ཏེ་གིས་སྦེ་ཏེ་མི་སེར་གྱིས་འདི་ལུ་ཏེ་ད་ཆ་བཞག་འོང་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དོན་ཚན་གདམ་ཁ་གནང་ནི་འདི་ང་གིས་མི་སེར་དམངས་ཚོགས་པའི་ངོ་ཚབ་ལུ་ཕུལ་གེ། གདམ་ཁ་འདི་ཚར་གཅིག་གནང་གནང་ལགས། དྲི་བ་དང་པ་རྫོགས་ཅི། གཉིས་པ་གསུམ་པ་བཞི་པ་ལྔ་པ་ཡོད་ལགས། གཉིས་པ་ཞུ་གེ་ལགས། ལགས། དྲི་བ་གཉིས་པ་འདི་ཁ་ཕྱེ་གནང་ལགས། རྒྱལ་ཡོངས་ཀྱི་ངོ་རྟགས་ཟེར་མི་ལགས། ད་ང་བཅས་འབྲུག་རྒྱལ་ཁབ་ཟེརཝ་ད་ལུ་རྒྱལ་ཁབ་ཆུང་ཀུ་ལ་ཁ་ཅིག་ཨིན་ལགས། ཡར་ལས་བཏང་སྟེ་ཅའི་ན་ཟེརཝ་ད་ལུ་འཛམ་བུ་གླིང་ནང་ལུ་མི་རློབས་ལས་འབད་བ་ཅིན་ཐེར་འབུམ་གཅིག་དང་ས་ཡ་400 ཡོད། མར་ལས་འབདན་རྒྱ་གར་རྒྱལ་ཁབ་ཟེར་ཐེར་འབུམ་གཅིག་དང་ས་ཡ་400 ཡོད། ཕར་ལས་འབདན་བལ་པོ་ཨིན་མས། ཁོང་ཡང་ད་ས་ཡ་འབདན་300། བང་ལ་དེཤ་འབདན་མི་རློབས་ས་ཡ་160 དེ་ཅིག་ཡོད། ཏེ་ཨ་ནི་གི་སྦུག་ལུ་འབྲུག་རྒྱལ་ཁབ་ཟེར་ང་བཅས་ར་གི་མི་རློབས་ལས་དཔྱད་པ་ཅིན་ད་ང་བཅས་མི་འབུམ་བདུན་དེ་ཅིག་གི་མི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་འདི་བདག་འཛིན་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འབྲུག་རྒྱལ་ཁབ་ཟེརཝ་ད་ལུ་ཕྱིའི་མི་གིས་ག་ཅི་ལས་བལྟ་སྟེ་ཡིད་ཆེས་འོང་མས་ཟེར་བ་ཅིན་གཅིག་ལས་བལྟ་ང་བཅས་ར་གི་དབུ་ཁྲིད་བཟངམ་ཚུ་ང་བཅས་ར་གི་རྒྱལཔོ་རིམ་བྱོན་ཚུ་གི་མཛད་རྣམ་ཚུ་དེ་ཡང་ང་བཅས་ར་གི་ངོ་རྟགས་ཨིན། གཉིས་པ་ཟེརཝ་ད་ལུ་ད་རང་བཞིན་གནས་སྟངས་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་གི་རང་བཞིན་གནས་སྟངས་འདི་འཛམ་བུ་གླིང་ནང་ལུ་དཔེ་ལྟ་ས་ཅིག་སྦེ་བདག་འཛིན་འབད་དེ་ཡོད། ད་ངོ་རྟགས་ཟེརཝ་ད་ལུ་ལམ་སྲོལ་དང་ཁ་སྐད་རྐྱངམ་ཅིག་མེན་པར་དེ་ཡང་ང་བཅས་ར་གི་ངོ་རྟགས་ཨིན། རྒྱལ་ཡོངས་ཀྱི་ངོ་རྟགས་སྦེ་ཚུད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེརཝ་ད་ལུ་ཏེ་ང་བཅས་ར་ལུ་གསོལ་རས་ཨིན་པའི་ཁར་ཏེ་འཛམ་བུ་གླིང་ལུ་གསོལ་རས་ཨིན། དེ་ཡང་ང་བཅས་ཀྱིས་ད་ངོ་རྟགས་སྦེ་ར་བརྩི་དགོ་ཟེར་ཞུ་ནི། དེ་གིས་མ་ཚད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་དམངས་གཙོ་གི་ལམ་ལུགས་ཟེརཝ་ད་ལུ་ད་ཅི་ཏེ་ང་བཅས་ཀྱིས་གནམ་མེད་ས་མེད་སྐྱོན་ཡོད་དོ་བཟུམ་སྦེ་ཉེན་ཁ་ཡོད་དོ་བཟུམ་སྦེ་སླབ་སྟེ་འཛམ་བུ་གླིང་ནང་ལུ་དམངས་གཙོ་གི་ལམ་ལུགས་འདི་ང་བཅས་ར་གི་འབྲུག་རྒྱལ་ཁབ་བཟུམ་སྦེ་ཏེ་ཚར་གཅིག་བ་ཚར་གཅིག་ལེགས་བཅོས་བྱུང་མི་ལེགས་ཤོམ་ཐོན་མི་ག་ཏེ་ཡང་མེད་ཟེར་ཞུ་ནི། འདི་ཚུ་ག་ར་ང་བཅས་ཀྱི་ངོ་རྟགས་སྦེ་བརྩི་དགོ་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ད་ངོ་རྟགས་ངོ་མ་འདི་ཏེ་ང་བཅས་ར་གི་ཏེ་ལམ་སྲོལ་དང་ཏེ་ཆོས་ལུགས་ཨིན་ཟེར་ཞུ་ནི། ད་ཨ་ནི་ཚུ་ང་བཅས་ར་གི་གོ་ལ་གྱོན་ཐངས་ཏེ་ཁ་སླབ་ཐངས་ཁ་སྐད་ཏེ་དེ་ལས་ང་བཅས་ར་གི་ཏེ་བཟའ་ས་ནང་ལུ་ཏེ་ག་དེ་སྦེ་གཅིག་ཁར་སྡོདཔ་ཨིན་ན་ཆོས་ག་དེ་སྦེ་འབདཝ་ཨིན་ན་འདི་ཚུ་ག་ར་ང་བཅས་ཀྱིས་གནམ་མེད་ས་མེད་ཏེ་བདག་འཛིན་འབད་ནི་འདི་ཁག་ཆེ་ཟེར་ཞུ་ནི། དེ་རུང་ཕྱིའི་མི་གིས་གནམ་མེད་ས་མེད་ཡིད་ཆེས་བསྐྱེད་ནི་འདི་གིས་རྐྱངམ་ཅིག་སྦེ་མེན་པར་ང་བཅས་ར་ཆ་ཁྱབ་ཀྱི་དོན་ལུ་ཏེ་ང་བཅས་ར་གི་རང་དབང་སྲུང་སྐྱོབ་ཀྱི་དོན་ལུ་ཡང་གནམ་མེད་ས་མེད་ཁག་ཆེ། ང་བཅས་ར་ཆ་ཁྱབ་ཡང་ཏེ་དཔའ་ཉམས་ཅིག་ཐོབ། ང་བཅས་ར་གི་བུ་གཞི་ཚུ་གིས་ཡང་ཏེ་གཞན་དང་མ་འདྲཝ་གི་དཔའ་ཉམས་ཅིག་ཐོབ་ཟེར་ཞུ་ནི། ད་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་འདི་བཞག་ན་པ་ཅིན་དེ་ལས་ད་ང་བཅས་ཀྱི་ ཏེ་ཕྱི་ཁ་ལས་ཕར་འགྱོཝ་ད་འདི་ཏེ་ང་བཅས་ཏེ་ག་ཨིན་ན་ག་གིས་ངོ་མི་ཤེས་པའི་ཁར་འབྲུག་རྒྱལ་ཁབ་ནང་སྡོདཔ་ད་ལུ་ཡང་ང་བཅས་ར་གིས་ཡོདཔ་ཅིག་ཁ་ལས་ཏེ་ག་ཨིན་ན་ངོ་མི་ཤེས་ནི་མས་ཟེར་ཞུ་ནི། ད་རེས་ནངས་པ་ང་བཅས་ར་གིས་འབྲུགཔ་ཟེརཝ་ད་ལུ་ཕྱི་རྒྱལ་ཁབ་ག་ཏེ་ར་འགྱོ་རུང་གཡོག་བྱིན་མི་གི་གཡོག་སྤྲོད་ཆོག་ཆོག་ཡོད་ཟེར་ཞུ་ནི། ད་ཨ་ནི་གཡོག་སྤྲོད་ཆོག་ཆོག་ཡོད་མི་འདི་ག་ཅི་སྨོ་ཟེར་བ་ཅིན་འབྲུག་པའི་གི་ཁྱད་ཆོས་ཤེསཔ་ལས་བརྟེན་ཏེ་གིས་སྦེ་འབྲུག་པའི་གི་ངོ་རྟགས་ལེགས་ཤོམ་ཡོདཔ་ལས་བརྟེན་ཏེ་གིས་ཨིན་མས་ཟེར་ཞུ་ནི། བཀའ་དྲིན་ཆེ། ད་འདི་ནང་ལུ་སྐར་མ་བཞི་གི་གོ་སྐབས་འདི་ང་ར་གིས་ཞུ་གེ་ཞུ་ནི་ལགས། ད་མ་པ་རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གྲས་ལས་གཙོ་བོ་ཆེ་ཤོས་འདི་ཁ་སྐད་དང་ལམ་སྲོལ་འདི་ཨིན་པས། ནཱ་གིས་གསུངས་ཏེ་ང་ར་གིས་འདི་གུ་ལུ་ངོས་ལེན་མཛད་དེ་གིས་སྦེ་ངོས་ལེན་འབད་དེ་གིས་སྦེ་ཏེ་དེ་སྦེ་ཞུ་གེ་ཞུ་ནི་ལགས། རྒྱལ་ཡོངས་ངོ་རྟགས་ཁ་སྐད་འདི་ཨིནམ་འདྲཝ་ཅིག་ཁ་སྐད་འདི་ད་ཐབས་ར་མེད་པར་སླབ་དགོ་པའི་གི་ཏེ་ད་ས་གོ་ཅིག་སྦེ་ཡར་སོང་འདུག་ལགས། མང་ཤོས་ཅིག་གིས་ར་ད་ཁྱིམ་ནང་ལུ་ཨ་ལུ་ལོ་གཅིག་དང་གཉིས་ལང་མི་ག་ལས་ར་ཨིང་སྐད་ལུ་གཙོ་བོ་བཏོན་མི་ག་ལས་རྒྱལ་ཡོངས་ཀྱི་ཁ་སྐད་ཏེ་ངོ་རྟགས་ངོ་མ་ཅིག་ཁ་སྐད་ཨིནམ་འདྲཝ་ཅིག་འབད་བ་ཅིན་ཁ་སྐད་འདི་བདག་འཛིན་འབད་མི་འདི་ཚུ་གིས་ར་ད་སྲིད་བྱུས་བརྩམ་མི་ཚུ་གིས་ར་རྒྱལ་ཡོངས་ཀྱི་ངོ་རྟགས་འདི་བདག་འཛིན་མཛད་དེ་ག་ཟེར་མི་ཅིག་ལགས། ད་ཁ་སྐད་འདི་ཁག་ཆེ། ཨིང་ལིཤ་ཁག་ཆེ་ལགས། ཨིང་ལིཤ་འདི་ད་ཨིང་ལེནཌ་གི་ཁ་སྐད་རྐྱངམ་ཅིག་མེན། འདི་འཛམ་བུ་གླིང་གི་ཁ་སྐད་ཨིན། ད་ང་བཅས་འབྲུག་པ་གིས་ཨིང་ལིཤ་ལེགས་ཤོམ་སྦེ་སླབ་ཤེསཔ་ད་ལུ་ང་བཅས་ར་ལུ་ཕན་ཐོགས། ང་བཅས་ཀྱི་ངོ་རྟགས་ལུ་ཡང་ཏེ་འདི་ཡང་ང་བཅས་ཀྱི་ངོ་རྟགས་བཟུམ་ཅིག་སྦེ་འགྱོཝ་ཨིན་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་རྒྱལ་ཁབ་གཞན་ཁ་ལས་ཕར་འགྱོ་བ་ཅིན་རུང་ཨིང་སྐད་མི་ཤེས་མི་ག་ཆེམ་ཅིག་མི་ཤེས་ལགས། འབྲུག་པའི་གི་འབྲུག་ལུ་འོངམ་ད་ལུ་འབྲུག་པའི་མི་མང་ཤོས་ཀྱིས་ཨིང་སྐད་སླབ་ཤེས་པའི་སྒང་ལས་ལྟ་བཤལཔ་ཚུ་གིས་ཧ་ལསཔ་མས། ང་བཅས་ཀྱི་ངོ་རྟགས་བཟུམ་ཅིག་སྦེ་འགྱོཝ་ཨིན་ཟེར་ཞུ་ནི། ཨིན་ད་རུང་ང་བཅས་ར་གི་རྒྱལ་ཡོངས་ཁ་སྐད་རྫོང་ཁ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འདི་ང་བཅས་ཀྱིས་ཨིང་ལིཤ་ལྷབ་པའི་ཁར་ང་བཅས་ཀྱི་རྫོང་ཁ་གི་འདི་ཏེ་གཙོ་བོ་བཏོན་ནི་འདི་གནམ་མེད་ས་མེད་ཁག་ཆེ། དེ་གིས་མ་ཚད་ལུང་ཕྱོགས་ལུང་ཕྱོགས་སྦེ་ང་བཅས་ཁ་སྐད་ལེ་ཤ་ཡོད། འདི་ཚུ་ག་ར་བདག་འཛིན་འབད་དགོ་ཟེར་ཞུ་ནི། ད་འདས་པའི་གི་ལོ་གསུམ་ནང་ལུ་ང་ར་གིས་རྩ་འགེངས་ཏེ་གིས་སྦེ་ཏེ་ཁ་སྐད་སྦྱང་ནི་འདི་ལཱ་ཁག་ཡོད། དེ་འབདཝ་ད་ལུ་ང་ར་ལཱ་ཁག་རྐྱབ་ཨིན། ཨིན་རུང་ཚང་ལ་གི་ཅིག་དང་ཏེ་ལྷོ་མཚམས་ཁར་རྩ་འགེངས་ཏེ་ར་ལྷབ་ཅི་ཟེར་ཞུ་ནི། འདི་ཚུ་ཡང་ག་ར་ང་བཅས་ར་གི་འབྲུག་པའི་གི་ངོ་རྟགས་སྦེ་ར་བརྩི་དགོ་ཟེར་ཞུ་ནི། ད་ནཱ་གིས་གསུངས་མི་གུ་ར་གཞི་བཞག་སྟེ་ཞུ་དགོ་ནི་མས་ལགས། འབྲུགཔ་ཨིང་ལིཤ་སླབ་ད་ལུ་ཕྱི་གླིངཔ་དང་མགྱོནམ་འདི་ཚུ་ཧ་ལསཔ་མས་ཟེར་མས་ལགས། འབྲུགཔ་རྫོང་ཁ་མི་ཤེས་པས་སླབ་ད་ལུ་ང་བཅས་ར་འབྲུགཔ་འདི་ཚུ་ཧ་ལས་མི་དགོ་པ་ག་ཟེར་མི་ཅིག་ལགས། ང་བཅས་ཀྱིས་དྲི་བ་རེ་འབདཝ་ད་ལུ་ང་ཨིང་ལིཤ་ནང་སླབ་དགོ་པས། རྫོང་ཁ་ནང་འགྱོ་མི་བཏུབ་པས་ཟེར་བའི་སྒང་ལས་ཁ་སྐད་འདི་བདག་འཛིན་མི་རྩིས་ཐོབ་མི་འབད་མས་པ་ལགས། ད་ད་ཞུ་དོ་བཟུམ་ར་ཨིན། འབྲུགཔ་ཨིང་ལིཤ་ཤེསཔ་ད་ཧ་ལས་མི་ལེ་ཤ་འདུག་ལགས། འབྲུགཔ་རྫོང་ཁ་མ་ཤེསཔ་ད་ང་བཅས་ར་འབྲུགཔ་འདི་ཚུ་ངོ་ཚ་དགོ་པའི་གཞི་ཅིག་མེན་མས་ག་ཟེར་མི་འདི་ལགས། རྫོང་ཁ་ཡང་མ་ཤེས། ཨིང་ལིཤ་ཡང་མ་ཤེས། གཉིས་ཆ་ར་མ་ཤེསཔ་ལས་ཏེ་ཅིག་ཤེསཔ་འདི་དགའ་ལགས། དང་པ་ར་ཨ་ནི་ཞུ་དགོ་པས། དེ་ལས་ང་བཅས་ར་གི་ད་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་བདག་འཛིན་འབད་ནི་གི་དོན་ལུ་ད་ང་བཅས་ག་ར་གིས་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་ཏེ་ག་དེ་དྲག་དྲག་སེམས་ཤུགས་བསྐྱེད་ནི་འདི་གནམ་མེད་ས་མེད་སེམས་ཤུགས་བཏོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཁ་སྐད་ལས་བརྟེན་ཏེ་གིས་སྦེ་ང་བཅས་ཀྱི་བརྩི་མཐོང་ལུ་གཞི་རྩ་དང་བརྩི་མཐོང་ལུ་ཡང་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨིང་ལིཤ་སླབ་ཤེས་པས་ཟེརཝ་ད་ལུ་ཡིད་ཆེས་སྐྱེ་ནི་དང་རྫོང་ཁ་མི་ཤེས་པས་ཟེརཝ་ད་ལུ་ཏེ་ཁམས་ལོག་ནི་སྦེ་མེན་པར་ད་ང་བཅས་ག་ར་གཉིས་ཆ་ར་ཤེསཔ་སྦེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། གཅིག་ལམ་སྲོལ་འདི་མས་ལགས། ད་ལམ་སྲོལ་འདི་ང་བཅས་ར་གི་རྒྱལ་ཡོངས་ཀྱི་ཁྱད་ཆོས་ཐུན་མོང་མ་ཡིན་པ་ཏེ་རང་གི་ངོ་རྟགས་ཅིག་ཨིནམ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་ཏེ་འཕྲལ་འཕྲལ་སྐབས་འདི་ཏེ་ཐབས་ར་མེད་པར་བརྩི་སྲུང་འབད་དགོཔ་བཟུམ་སྦེ་ཐབས་ར་མེད་པར་བརྩི་སྲུང་ཞུ་དགོཔ་བཟུམ་སྦེ། ཧེ་མ་ཏེ་ད་ཡར་མར་རིམ་པ་སྦེ་ཡོད་མི་འདི་ཡོདཔ་ཅིག་མདོར་བསྡུས་སུ་བསྡུས་སུ་བསྡུས་སུ་འབད་ཞིནམ་ལས་མཇུག་སོངམ་སྒང་ལས་ཚུད་ཙམ་ཅིག་གུ་ལྷོད་དེ་གིས་སྦེ་བརྩི་སྲུང་འབད་བའི་གི་གནས་སྟངས་ནང་ལྷོད་ཅི་ལགས། ཨ་ནི་འབདཝ་ད་ལུ་ལམ་སྲོལ་འདི་ངོ་རྟགས་ཨིནམ་འདྲཝ་ཅིག་འབད་བ་ཅིན་ཉམས་ནི་གུ་མ་ཐུག་པས་ཟེར་མི་ཅིག་ལགས། ཉམས་ནི་གི་ཉེན་ཁ་ཡོད། ང་བཅས་ར་རིག་མ་གི་མ་ཅིན། ད་དཔྱེ་སྦེ་ཞུ་བ་ཅིན་ད་ང་བཅས་ཀྱི་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་གྱོན་ནི་འདི་ཧེ་མ་ཚར་གཅིག་འདི་ཉམས་ནི་གུ་ལྷོད་ཅི་ཟེར་ཞུ་ནི། ཏེ་ཨིན་ལོ་1970 ཨ་ནི་སྒང་འདི་ཡིག་ཚང་ནང་ཏེ་བྱ་གོ་གྱོན་ཏེ་གིས་འགྱོ་བའི་གི་ཏེ་སྲོལ་ཅིག་ཡོད་ཟེར་ཞུ་ནི། དེ་གི་ཤུལ་ལས་ང་བཅས་ད་ག་ར་གིས་ད་འདི་ཡར་ལས་ཡར་ཏེ་མཁྱེན་མི་གིས་ང་བཅས་ལུ་ཏེ་བསླབ་བྱ་གསུང་གནང་འབདཝ་ལས་བརྟེན་ཏེ་གིས་སྦེ་ད་འདི་གཅིག་ལས་ད་ཐབས་ར་མེད་པར་གྱོན་གྱོནམ་བཟུམ་ཅིག་ཨིན། ད་ཐབས་ར་མེད་པར་ཏེ་ང་བཅས་རྒྱལ་ཡོངས་ཀྱི་གྱོན་ཆས་འདི་གྱོན་གྱོནམ་ཨིན་པ་ཅིན་ད་རེས་ནངས་པ་འདི་རྒྱལ་སྤྱི་འགྱོཝ་ད་ལུ་ཕྱི་རྒྱལ་ལས་ཕར་འགྱོཝ་ད་ལུ་ག་ར་ཨིན་རུང་ད་གོ་དང་དཀྱི་ར་ར་གྱོན་པས་ཟེར་གོ་དང་དཀྱི་ར་ར་གྱོན་པས་ཟེར་ཞུ་ནི། ད་ཨ་ནི་འདི་རང་གི་ད་ཧ་ལམ་ངོ་རྟགས་སྦེ་ར་ག་ར་གིས་འདི་བཟུང་སྟེ་གིས་སྦེ་དཔའ་ཉམས་བསྐྱེད་དེ་གིས་སྦེ་ཕྱི་རྒྱལ་ལས་ཕར་ལྟ་བུ་ར་གྱོན་པས། ང་བཅས་རའི་གི་རྒྱལ་ཁབ་ནང་ལུ་འབད་རུང་ད་སྲིད་སྲུང་ཆོ་ག་བཏང་ས་འགྱོ་རུང་འདྲ་གཉེན་རྐྱབ་ས་འབད་རུང་འདྲ་སྒེར་གྱི་རང་ས་ས་གི་འབད་རུང་ད་ལམ་སྲོལ་འདི་བདག་འཛིན་འབད་དོ་ཟེར་ཞུ་ནི། ད་སྐར་མ་དྲུག་གི་གོ་སྐབས་ལགས། ད་ཕྱག་ག་ར་འདྲ་འདྲ་གསན་ཏེ་ལགས། ནཱ་ལས་ཕར་སྦེ་འགོ་བཙུགས་ད་གེ་ལགས། དྲི་བ་ཕྲང་ཕྲང་ཕྲང་སུ་ཅིག་སྦེ་གསུང་གནང་ལགས། ལགས་སོ་ལགས། ད་ཐད་ཀར་དུ་ཏེ་ཁ་སྐད་འདི་གུ་ཞུ་ནི་ལགས། ད་ང་བཅས་ལམ་སྲོལ་ནང་ལས་ཁ་སྐད་འདི་ཨིན་པས་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ངེའི་ཁ་ཐུག་ལས་ཉེ་རང་ཅིག་ ག་ཅི་ཡོད་ཟེར་བ་ཅིན་ང་བཅས་དྲང་ཁྲིམས་ལྷན་སྡེ་ལུ་ཡོད་ཟེར་ཞུ་ནི་ལགས། དྲང་ཁྲིམས་ལྷན་སྡེ་ནང་ལུ་ཡི་གུ་གཏོང་ནི་འདི་ཚུ་ག་ར་རྫོང་ཁག་ནང་འབད་འབད་ནི་འདི་གིས་ཏེ་དྲང་ཁྲིམས་ལྷན་སྡེ་ལུ་ངེའི་ཁ་ཐུག་ལས་གུས་ཞབས་སྦོམ་ཡོད་ཟེར་ཞུ་ནི་ལགས། ད་ནཱ་ལུ་མི་སེར་དམངས་གཙོ་ཚོགས་པ་གི་འཐུས་མི་ངོ་ཚབ་ལུ་ངེའི་ཁ་ཐུག་ལས་དྲི་བ་འདི་ལགས། ད་བསམ་འཆར་ཅིག་སྦེ་བཀོད་གནང་ཟེར་ཞུ་ནི་ལགས། ད་ང་བཅས་ཀྱིས་ཁ་སྐད་གཅིག་གིས་གཅིག་ལུ་བློ་སླབ་དགོ་མི་དོན་དག་འདི་ར་ག་ཅི་སྨོ་ཟེར་བ་ཅིན་བརྡ་དོན་སྤྲོད་ལེན་ཨིན་ཟེར་ཞུ་ནི་ལགས། ད་ང་གིས་རྫོང་ཁ་ཉག་རྐྱང་རྐྱབ་སྟེ་གིས་སྦེ་ང་གིས་སླབ་མི་བློ་འདི་ཕར་གྱི་ཕར་ལོགས་མི་མི་འདི་ལུ་མ་གོ་འགྱོ་སྦེ་འབད་བ་ཅིན་ཏེ་འདི་ཁ་སྐད་ཀྱི་ཁྱད་གཞི་འདི་ཚང་ནི་མས་ག་ཟེར། ད་གལ་སྲིད་ཀྱིས་ང་གིས་ནཱ་ལས་ཕར་ཨིང་སྐད་དང་རྫོང་ཁ་སླ་བསྲེ་སྟེ་སྦེ་རྫོང་ལིཤ་སྦེ་སླབ་སྟེ་གིས་སྦེ་ང་གིས་སླབ་མི་གི་བློ་འདི་ཕར་གྱི་མི་གི་རྣ་བ་ལུ་ཏེ་བརྡ་འཕྲོད་སོང་པ་ཅིན་འདི་གིས་ཏེ་ང་བཅས་ར་གི་བར་ན་གི་ཀོ་མིའུ་ནི་ཀེ་ཤཱན་འདི་ཏེ་ཚངམ་མས། ཁྱད་གཞི་འདི་ཚངམ་ཨིན་པས་ཟེར། ད་ཨ་ནི་འབད་ནི་འདི་གིས་དྲི་བ་འདི་ད་ཨིན་ཅི་མིན་ཅི་ང་བཅས་བློ་སླབ་ད་ལུ་ཏེ་རྫོང་ཁ་ཉག་རྐྱང་ནང་ར་སླབ་ཨིང་སྐད་ནང་སླབ་པ་ཅིན་ཨིང་སྐད་ཉག་རྐྱང་ནང་སླབ་དགོཔ་ཅིག་འདུག་ག་ཟེར་མི་གི་དྲི་བ་ཨིན། ང་ར་གི་བསམ་འཆར་ཞུ་དགོཔ་ཅིག་འབད་བ་ཅིན་ཁ་སྐད་བདག་འཛིན་འབད་དགོ་པ་ཅིན་ཨིང་སྐད་ནང་སླབ་པ་ཅིན་ཨིང་སྐད་ཉག་རྐྱང་སྦེ་གསུང་བཀའ་དྲིན་བསྐྱང་གནང་། རྫོང་ཁ་ནང་གསུང་པ་ཅིན་རྫོང་ཁ་ཉག་རྐྱང་སྦེ་ར་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་འདི་ང་ར་གི་བསམ་འཆར་འདི་བསམ་འཆར་སྦེ་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ང་བཅས་ར་གི་ན་གཞོན་ཚུ་ལུ་ངེ་གི་ཧོངས་ལས་གསོལ་འདེབས་ཞུ་དོ་ཟེར་ཞུ་ནི། ད་ཁ་སྐད་ག་ཅི་ལག་ལེན་འཐབ་དོ་ར་འབད་ཟེར་ཅི་རུང་ཨ་ནི་ཁ་སྐད་ལག་ལེན་འཐབ་མི་འདི་འབདན་ཉག་རྐྱང་སྦེ་ར་ཏེ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། མ་འོངས་པ་ལུ་ཁྱེད་ར་འདི་གིས་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། ལགས་སོ། ང་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ང་བཅས་ར་ད་རེས་ནངས་པ་འབྲུག་མི་ཡོངས་ཏེ་འབྲུག་མི་མང་རབས་ཅིག་ལགས་ད་ཕྱི་རྒྱལ་ཁབ་ནང་ལས་ཕར་འགྱོ་ཨིན་པས་ལགས། ད་ཕྱི་རྒྱལ་ཁབ་ནང་ལས་ཕར་འགྱོ་འབདཝ་ད་ལུ་ཏེ་ཁོང་མར་སྡོད་འབདཝ་ད་ལུ་ཏེ་ཁོང་ར་གི་འདི་དང་བསྟུན་པའི་གི་ཏེ་ཨ་ལུ་འདི་ཚུ་ཡང་མར་འཁྱིད་འགྱོཝ་མས་པ་ལགས། ཕྱི་རྒྱལ་ཁབ་ནང་ལས་ཕར། ཏེ་ཨ་ནི་འབདཝ་ད་ལུ་ད་མར་སྡོད་ནི་ཡུན་རིངམོ་རིང་པའི་སྒང་ལས་འདི་ཏེ་ཁོང་ཨ་ལུ་འདི་ཚུ་ལུ་ཕམ་འདི་ཚུ་གིས་འབད་དེ་འབད་ཟེར་ཅི་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཏེ་ག་ནི་བ་རྒྱལ་ཆེན་གྱི་ངོ་རྟགས་འདི་ཚུ་ཏེ་བྱང་ད་ནུས་པའི་གི་ཚ་གྱང་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་གལ་སྲིད་ག་དེམ་ཅིག་སྦེ་དམངས་གཙོ་ཚོགས་པ་གཞུང་ཐོབ་འགྱོ་ཅི་འབད་བ་ཅིན་འདི་དཀའ་ངལ་འདི་ད་ངོ་རྟགས་མ་བྱང་པར་བཞག་ནི་གི་དཀའ་ངལ་འདི་སེལ་ཐབས་འདི་ག་དེ་སྦེ་ར་ཡོད་ག་གི་སྐོར་ལས་བློན་ཆེན་ཁྲི་པ་གིས་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ང་བཅས་གལ་སྲིད་ག་དེ་ཅིག་སྦེ་གཞུང་སྐྱོང་ནི་གི་འགན་ཁུར་ཕོག་པ་ཅིན་ཟེར་མེན་པར་2013 ལས་18ཚུན་ཚོད་ཏེ་དེ་སྒང་འགན་ཁུར་ཕོག་སྟེ་གི་སྦེ་ཕྱག་ཞུ་ཡི་གི་ནམ་དུས་ལུ་ཏེ་ང་བཅས་ཨ་མེ་རི་ཀ་སྡོད་མི་ཚུ་དང་གཅིག་ཁར་འབྲུག་པའི་གི་མི་ཨ་མེ་རི་ཀ་སྡོད་མི་ཚུ་དང་གཅིག་ཁར་ཁ་སླབ་སྟེ་གི་སྦེ་ཏེ་ཁོང་གི་ཨ་ལུ་ཚུ་ལུ་ང་བཅས་ར་གི་ཁ་སྐད་རྐྱངམ་ཅིག་མེན་པར་ལམ་སྲོལ་འདི་ཚུ་སྟོན་ནི་གི་དོན་ལུ་ཞབས་ཁྲ་ལ་སོགས་པ་སྟོན་ནི་གི་དོན་ལུ་ནཱ་ལས་ཤེས་རིག་གི་ཧོངས་ལས་སློབ་དཔོན་ཅིག་བཏང་དགོ་པས། ང་བཅས་ཨ་ནེ་སྦེ་བསྟུན་གྲོས་འབད་དེ་གི་སྦེ་ཏེ་ཤུལ་ལས་འདི་ཤེས་རིག་གི་སློབ་དཔོན་ད་རེས་ཡང་ཕར་ཤེས་རིག་གི་སློབ་དཔོན་ཅིག་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ད་ང་བཅས་ར་གི་འབྲུག་པའི་གི་མི་ཏེ་ལེ་ཤ་སྦེ་ག་ཏེ་ཡོད་དེ་ར་འབད་ཟེར་ཅི་རུང་ད་རེས་ནངས་པ་ཨོསི་ཊྲེ་ལི་ཡ་འདུག། ཏེ་དེ་ལས་ཨོསི་ཊྲེ་ལི་ཡ་ལུ་པརཐ་དང་ཀེན་བྷ་ར་བྲིས་བེན་ནང་ལས་ཕར་ཡོད་དོ་ཨིན་མས། ད་ཨ་ལུ་ལེ་ཤ་ཡོད་པའི་གི་ས་གོ་ནང་ལུ་སློབ་དཔོན་བཏང་དགོ་པས། ང་བཅས་ཨ་ནེ་སྦེ་ཏེ་ཧེ་མ་ཏེ་དེ་སྦེ་རྒྱབ་སྐྱོར་ཕུལ་ཚུགསཔ་ཅིག་ཟེར་ཞུ་ནི། ད་ནཱ་ལས་ཕར་འབད་བ་ཅིན་ཏེ་ང་བཅས་ར་གི་འབྲུག་པའི་གི་མི་རློབས་ཡོད་པའི་གི་ས་གོ་ནང་ལུ་ཕྱི་རྒྱལ་ལས་ཕར་འབད་བ་ཅིན་ང་གིས་ད་ལམ་སྲོལ་གྱི་ལྟེ་བ་འགོ་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལམ་སྲོལ་གྱི་ལྟེ་བ་འགོ་བཙུགས་པའི་སྒང་ལས་འབདན་ཏེ་འདི་ནང་ལུ་ང་བཅས་ར་གི་སྔར་སྲོལ་ལམ་ལུགས་བདག་འཛིན་འབད་བའི་ཁར་ཏེ་དེ་ལས་མི་སེར་ཚུ་འཛོམས་བསྟུན་གྲོས་འབད་ང་བཅས་ར་གི་ལམ་སྲོལ་ལྟར་དུ་གི་སྦེ་ཏེ་གཅིག་གཅིག་ཆ་རོགས་འབད་གློག་བརྙན་ཚུ་སྟོན་ཨ་ནི་བཟུམ་འབད་ཚུགས་ནི་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་མི་རྗེ་མཆོག་ལུ་ངེ་གི་དྲི་བ་ཅིག་ག་ཅི་ཡོད་ཟེར་བ་ཅིན་དུས་སྐབས་སྤྱི་ལོ་འདི་ང་ལོ་འདི་སྤྱིར་བཏང་མི་ཚུགས་པས་ཞུ་ནི་ལགས། དེ་འབདཝ་ད་ང་ར་གི་མི་རྗེ་བློན་ཆེན་གྱི་ཊོག་ཤོ་ཅིག་གུ་ཇ་རཱཏ་ལུ་སྦེ་འགོ་འདྲེན་འཐབ་ཅི་པ་ལགས། ཨ་ནཱ་ང་ར་གིས་ཨ་ནི་སྦེ་བལྟ་སྦེ་འབད་བའི་སྐབས་ལུ་ཏེ་མི་རྗེ་བློན་ཆེན་མཆོག་གིས་ད་ང་བཅས་ཀྱི་དོན་ཚན་འདི་འབད་རུང་རྒྱལ་ཡོངས་ཀྱི་ངོ་རྟགས་འདི་མས་ལགས། རྒྱལ་ཡོངས་ཀྱི་ངོ་རྟགས་ང་བཅས་ར་གི་གྱོན་ཆས་གོ་གི་སྐོར་ལས་largest pocket in the world ཟེར་སླབ་སྦེ་བཤད་པ་འདི་མ་བཏུབ་བཏུབ་སྦེ་རྐྱབ། དོན་ཚན་འདི་འབད་བ་ཅིན་ཀར་བོན་ནེ་གེ་ཊིབ་གུ་བཞག་སྟེ་སྦེ་ནཱ་གིས་གསུང་བཤད་གནང་དེས་ལགས། ཨ་ནི་ལུ་ང་བཅས་ཀྱི་ངོ་རྟགས་ཅིག་ག་ཅི་ནཱ་བུ་གིས་ཕྱི་རྒྱལ་ཁབ་ལུ་གསལ་སྟོན་འབད་ཡི་ཟེར་བ་ཅིན་གྱོན་ཆས་ཀྱི་སྐོར་ལས་འབད་ཡི་ལགས། དེ་གིས་ང་བཅས་ཀྱི་ནཱ་བུ་མི་རྗེ་གི་ཕེ་ནེ་ཧ་ལམ་ཅིག་ར་འཛམ་གླིང་ནང་ལས་ར་བཀུག་ཅི་ཟེར་ཞུ་ནི་ལགས། དེ་ད་ལྟ་དྲང་སྟེ་གིས་སྦེ་དེ་བཟུམ་སྦེ་ར་ཕྱི་རྒྱལ་ཁབ་ལུ་ད་རུང་ཡིད་ཆེས་དྲང་ཚུགས་པའི་གི་ངོ་རྟགས་ང་བཅས་ཀྱི་རྒྱལ་ཡོངས་ཀྱི་ངོ་རྟགས་སོ་སོ་ག་ཅི་ངོ་སྤྲོད་འབད་ཚུགསཔ་ཅིག་ཟེར་མི་ཅིག་ནཱ་བུ་གིས་ཁ་གསལ་སྦེ་གསུང་ཚུགས་པ་ཅིན་ལགས། བཀའ་དྲིན་ཆེ། ད་ང་ཕྱི་རྒྱལ་ལས་ཕར་འགྱོ་ཁ་སླབ་འབད་ནི་གི་གོ་སྐབས་གནམ་མེད་ས་མེད་ཐོབ་ཅི་ཟེར་ཞུ་ནི། མ་པ་འདི་ད་ང་རྫོང་ཁ་གི་ཐོག་ལས་འབད་རུང་འདྲ་ཨིང་ལིཤ་གི་ཐོག་ལས་འབད་རུང་འདྲ་ཏེ་ཁ་སླབ་ནི་འདི་ལུ་ཏེ་ང་ ཁ་སླབ་ནི་གི་ཁྱད་ཆོས་མེད་ཟེར་ཞུ་ནི། ལཱ་འབད་མི་ཨིན་ལགས། ལཱ་འབད་ནི་གི་ཐད་ཁར་ལྷོདཔ་ད་འབདན་ཏེ་ང་ས་འགན་འདི་འབད་ཚུགས་ཟེར་ཞུ་ནི། ཁ་སླབ་ནི་གི་ང་གནམ་མེད་ས་མེད་ཅིག་འབད་མི་ཚུགས་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ཏེ་ང་ར་གནམ་མེད་ས་མེད་གོ་སྐབས་ཐོབ་ཅི་ཟེར་ཞུ་ནི། རྒྱལ་ཁབ་ཀྱི་སྐོར་ལས་གསལ་བཤད་འབདཝ་ད་ལུ་ང་བཅས་ར་གི་ཏེ་ངོ་རྟགས་ཀྱི་སྐོར་ལས་ཐད་ཀར་དུ་མེན་པར་ཏེ་འདི་ང་བཅས་ར་གི་ལམ་སྲོལ་གྱི་སྐོར་ལས་རང་བཞིན་གནས་སྟངས་ཀྱི་སྐོར་ལས་ང་བཅས་ར་གི་དམངས་གཙོ་ལམ་ལུགས་ག་དེ་སྦེ་འགོ་བཙུགས་ཡི་ག་གི་སྐོར་ལས་ང་བཅས་ར་གི་རྒྱལ་རབས་ཀྱི་སྐོར་ལས་ཏེ་དེ་ལས་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་རྒྱལཔོ་རིམ་བྱོན་ཚུ་གི་མཛད་རྣམ་ཚུ་གི་སྐོར་ལས་ཏེ་ང་བཅས་ཕྱིའི་མི་ལུ་བཤད་སླབ་ནི་གི་གོ་སྐབས་ཐོབ་ཅི། དེ་ཚུ་སླབ་ད་ལུ་ང་བཅས་ར་གི་འབྲུག་པའི་གི་ངོ་རྟགས་ཨིནམ་བཟུམ་སྦེ་ཁོང་ཧ་གོ་སྟེ་གི་སྦེ་ཏེ་ཁོང་གིས་ང་བཅས་རྒྱལ་ཁབ་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་གོ་འབདཝ་ད་ལུ་གནམ་མེད་ས་མེད་ཡིད་ཆེས་སྐྱེཝ་ཨིན་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་སྐར་མ་གསུམ་གྱི་རིང་ལུ་དོན་ཚན་གདམ་ཁ་གནང་ཞིནམ་ལས་གསལ་བཤད་འབད་ནི་གི་གོ་སྐབས་འདི་ང་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ། དོན་ཚན་ཚར་གཅིག་སྟོན་གནང་ཤིག་ལགས། གསུམ་པ་བཞི་པ་ལྔ་པ། ཨ་ནི་ནང་ལས་ལགས། གསུམ་པ་འདི་ཁ་ཕྱེ་གནང་ལགས། ལགས། དོན་ཚན་གསུམ་པ་འདི་ནང་ལུ་བཙག་འཐུ་དང་འབྲེལ་བའི་ངན་ལྷད་ཟེར་མས་ལགས། ལགས། ཏེ་ད་བཙག་འཐུ་དང་འབྲེལ་བའི་ངན་ལྷད་ཟེརཝ་ད་ལུ་ལགས། སྤྱིར་བཏང་གི་ད་ཧེ་མ་འབད་བ་ཅིན་ཏེ་ང་བཅས་ར་བཙག་འཐུ་འདི་2008ལུ་འགོ་ཐོག་དང་པ་འབད་འབདཝ་ད་ལུ་ཏེ་མི་སྒེར་འདི་ལུ་གནམ་མེད་ས་མེད་ཅིག་ཡོན་ཏན་མེད། འདི་ནང་ལུ་བཅའ་མར་གཏོགས་མི་གི་ཁ་ཐུག་ལས་འབད་རུང་འགོ་ཐོག་དང་པ་འབད་འབདཝ་ད་ལུ་ཏེ་སྤྱིར་བཏང་གི་རང་རྒྱལ་དགོ་མནོ་འདི་ལགས། གཞུང་རྩ་བ་གསུམ་ལུ་ཕྱག་ཞུ་ཚུགས་པའི་གི་སྲིད་ཚོགས་ཅིག་ལུ་མ་བལྟ་བར་ཞིནམ་ད་ལུ་སྤྱིར་བཏང་གི་མི་རང་རྐྱང་གི་ལུ་རང་རྐྱང་གི་ཁེ་ཕན་ལུ་བལྟ་སྟེ་སྲིད་ཚོགས་ནང་བཅའ་མར་གཏོགས་མི་གི་འདེམས་ངོ་གི་ཁ་ཐུག་འབད་དེ་འབད་རུང་ཏེ་འདི་ནང་ལུ་ཏེ་ལ་ལུ་ས་གནས་ལ་ལུ་ཁ་ལས་ཕར་ཏེ་ངན་ལྷད་འདི་ཚུ་བྱུང་བྱུངམ་གི་ལོ་རྒྱུས་སྦེ་གོ་ཡི་ཟེར་ཞུ་གེ་ལགས། ཏེ་དེ་འབདཝ་ད་ལུ་ད་ད་རེས་ནངས་པ་གི་དུས་ལུ་འབད་འབད་བ་ཅིན་ཏེ་ང་ར་གིས་བལྟ་སྟེ་སྦེ་ཏེ་ང་ར་ཡང་འདི་ནང་བཅའ་མར་གཏོགས་མི་ཅིག་ཨིན་པ་ལས་ཏེ་སྤྱིར་བཏང་ཨ་ནི་སྦེ་ང་ར་གིས་བལྟ་འབདཝ་ད་ལུ་ཏེ་ཧེ་མ་2008དང་10ཚུ་ལས་ཕར་བཟུམ་སྦེ་མེན་པར་ཞིནམ་ད་ལུ་ལགས། ད་ལྟོ་ང་བཅས་ར་2023དང་བཞི་གི་ཏེ་བཙག་འཐུ་འདི་ནང་ལུ་ཏེ་ང་ར་ཡང་འདི་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚར་གཅིག་བལྟ་འབདཝ་ད་ལུ་ཏེ་ད་གནམ་མེད་ས་མེད་ང་བཅས་ར་མི་སེར་ལས་འབད་རུང་ལགས། ཡོན་ཏན་ཐོབ། སྲིད་ཚོགས་ནང་བཅའ་མར་གཏོགས་མི་འདེམས་ངོ་ངོ་ཚབ་འདི་ཚུ་གི་ཁ་ཐུག་ལས་འབད་རུང་ཏེ་གནམ་མེད་ས་མེད་ཅིག་བཙག་འཐུ་གི་རིམ་པ་འདི་ཚུ་ཧ་གོ་བ་ལས་བརྟེན་ཏེ་གིས་ལགས། ངན་ལྷད་ཀྱི་དབང་དུ་བཏང་སྟེ་གིས་སྦེ་ཡར་སོང་པ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། དང་པ་ར་འདེམས་ངོ་མི་ངོམ་རང་ལུ་སྟབས་བདེཝ་མ་བདེཝ། གཉིས་པ་ལུ་མི་སེར་གཅིག་དང་གཉིས་ཀྱིས་སྦེ་ཏེ་ལྟ་མ་ང་བཅས་ར་གི་རྒྱལ་ཁབ་འདི་སྐྱེ་ས་སྐྱེ་མི་ད་ག་ཟེར་མི་གི་ཐུགས་བཞེད་འདི་ཏེ་མི་ག་ར་གིས་མཁྱེན་པ་ལས་བརྟེན་ཏེ་གིས་སྦེ་ལགས། ཏེ་ད་རེས་ནངས་པ་གི་དུས་ལུ་ཏེ་ངན་ལྷད་འདི་ཧེ་མ་དང་ཕྱིན་བཙག་འཐུ་གི་སྐབས་ལུ་ཏེ་གནམ་མེད་ས་མེད་མར་ཕབ་འགྱོ་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་འདི་ཡང་དེ་སྦེ་འབྱུང་དགོ་མི་འདི་ཅིག་ང་ར་གོང་ལུ་ཞུ་དོ་བཟུམ་སྦེ་མི་གིས་ལགས་ང་བཅས་ར་བཙག་འཐུ་གི་ཏེ་ལམ་ལུགས་འདི་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཧ་གོ་བ་ལས་བརྟེན་ཏེ་གིས་ཅིག་འདི་ང་བཅས་ར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་འབདཝ་འབདཝ་བཞིན་དུ་ཡོད་པ་ལས་བརྟེན་ཏེ་གིས་སྦེ་འདི་ནང་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་རོགས་ཀྱིས་བྱིནམ་ད་ལེནམ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་འབྱུང་ག། དང་པ་བྱིན་མི་གི་མི་ངོམ། གཉིས་པ་མར་ལས་ལེན་མི་གི་མི་ངོམ་འདི་ལུ་སྟབས་མ་བདེཝ་འབྱུང་ཟེར་ཏེ་གོ་བ་བརྡ་སྤྲོད་ཨ་ནི་འདི་ཚུ་འབད་འབདཝ་ད་ལུ་ཏེ་ད་རེས་ནངས་པ་གི་དུས་ལུ་ཏེ་བཙག་འཐུ་གི་སྐབས་ཀྱི་ངན་ལྷད་འདི་ཧེ་མ་དང་ཕྱིན་ཏེ་མར་ཕབ་འགྱོ་ནུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། སྐར་ཆ་40དེ་ཅིག་འདུག་ལགས། ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་ར་དང་གཅིག་ཁར་ལུ་ནཱ་དང་གཅིག་ཁར་ལུ་སྐར་མ་4གི་གོ་སྐབས་ཞུ་དགོ་ནི་མས་ལགས། ད་ནཱ་གིས་གསུངས་དེ་ལགས། ད་བཙག་འཐུ་ནང་ལུ་ངན་ལྷད་མར་ཕབ་ཡར་སོང་འདུག་ཟེར་གནས་ཚུལ་ལེགས་ཤོམ་ཅིག་མས་ཞུ་ནི་ལགས། ག་དེམ་ཅིག་སྦེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ངན་ལྷད་ལས་བརྟེན་ཏེ་སྦེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་ལས་བརྟེན་ཏེ་སྦེ་བཙག་འཐུ་གྲུབ་སྟེ་སྦེ་འགྱོ་མི་གི་མི་ངོམ་འདི་ཕྱག་ཞུ་བའི་སྐབས་སུ་ལུ་ཀུན་སྤྱོད་དང་ཀུན་སློང་འདི་ག་བཟུམ་ཅིག་འགྱོ་ནི་མས་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཞུ་གེ་ལགས། ད་ང་བཅས་ར་ག་དེམ་ཅིག་སྦེ་ངན་ལྷད་ལས་ངན་ལྷད་ཀྱི་དབང་དུ་འགྱོ་མི་གི་ཏེ་འདེམས་ངོ་འདི་གདམ་འཐུ་གྲུབ་སྟེ་གིས་སྦེ་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་བའི་གི་གོ་སྐབས་ཐོབ་སྟེ་འབད་རུང་ཏེ་འདི་གི་ད་ལྟོ་གི་ནཱ་བཙག་འཐུ་གི་རིམ་པ་ཆུང་ཀུ་ཅིག་ནང་ར་ངན་ལྷད་འབད་མི་གི་མི་ངོམ་ཅིག་ཨིན་པ་ཅིན་ལགས། ཏེ་འདི་གིས་སྦེ་ང་བཅས་ར་གཞུང་རྩ་བ་གསུམ་ལུ་ཕྱག་ཞུ་བའི་སྐབས་ལུ་ཏེ་གཞུང་གི་ཏེ་ཡར་ལུ་ཏེ་ཕྱག་དངུལ་འདི་ཚུ་འབད་རུང་མངམ་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་འདི་མི་ངོམ་འདི་གིས་ངན་ལྷད་འདི་ཧེང་སྐལ་འབད་འོང་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྤྱིར་བཏང་མི་ངོམ་འདི་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་སྐྱེ་ས་སྐྱེ་ནི་གི་ཏེ་རྒྱལ་ཁབ་སྐྱེ་ས་སྐྱེ་འོང་ཞུ་ནི་ལགས། ལགས། ད་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ད་ ཏེ་དེ་བཟུམ་གྱི་ངན་ལས་འདི་ཚུ་ཏེ་རུང་ཐུགས་ལུ་བསྣམས་ཏེ་གི་སྦེ་མ་མཛད་དེ་འབད་རུང་ལཱ་འབད་མི་འདི་ཚུ་གི་ཁ་ཐུག་ལས་ལགས། མ་དངུལ་གྱི་རེ་བ་རེ་བསྐྱེད། ཏི་རུ་གི་རེ་བ་རེ་བསྐྱེད། གཞན་མི་གི་རྒྱབ་སྐྱོར་གྱི་རེ་བ་རེ་བསྐྱེད་དེ་སྦེ་འབད་མི་འདི་ངན་ལས་ཀྱི་གྲངས་སུ་མི་ཚུད་ག་ལགས། ལགས་སོ་བཀའ་དྲིན་ཆེ་ལགས། དེ་ད་མ་གཞི་གི་ཏེ་ད་ལྟོ་གི་དྲི་བ་འདི་བཟུམ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། མ་གཞི་གི་དཔེ་འདི་ད་ལྟོ་ང་ར་བཟུམ་ཅིག་ལུ་བཞག་སྟེ་ཞུ་བ་ཅིན་ལགས། ཏེ་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་དོ་ཟེར་ག་ལས་ར་ཏེ་ཡོདཔ་ཅིག་མི་ངོ་ཤེསཔ་མ་ཤེསཔ་ཏེ་ག་ར་གིས་ད་ང་བཅས་ར་ད་ཅི་ཕེསི་བུཀ་ཡོངས་འབྲེལ་ཕེསི་བུཀ་ནང་ལས་ཕར་ཏེ་གདོང་དེབ་འདི་ཚུ་ནང་ལས་ཕར་ཆ་རོགས་ཀྱི་ཆ་རོགས་བཟོ་ནི་གི་འདི་ཚུ་བཀོདཔ་མས་ཞུ་གེ་ལགས། ཏེ་འདི་ནང་ལས་ཁོང་གིས་ང་བཅས་ལུ་ཆ་རོགས་བཟོ་གེ་ཟེར་བཀོད་འབདཝ་ད་ལུ་རང་གི་ཁ་ཐུག་ལས་ཏེ་བཏུབ་ཟེར་ངོས་ལེན་བཟུམ་ཅིག་ད་བཀོདཔ་ད་ལུ་ལགས། ཏེ་ཁོང་གི་ཁ་ཐུག་ལས་ཏེ་དུས་ཅི་ཁྱོད་ཨ་ནི་སྦེ་བཅའ་མར་གཏོགས་ཏེ་འདི་ནང་ལུ་ཨིན་མས་སྨོ། སྲིད་ཚོགས་འདི་ནང་ལུ་བཅའ་མར་གཏོགསཔ་ཨིན་མས་སྨོ་ཟེར་དང་པ་དྲི་བ་འདི་ཨ་ནི་བཀོདཔ་མས་ལགས། ཏེ་རང་གི་ཁ་ཐུག་ལས་ཨིན་དུས་ཅི་ང་ཨ་ནི་སྦེ་བཅའ་མར་གཏོགས་དོ། ཏེ་ཨ་ནི་སྦེ་རང་གི་ཁ་ཐུག་ལས་ཁ་གསལ་རེ་ཕར་ཞུ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཕྲང་ཕྲང་ས་རེ་བ་འདི་ག་ཅི་མས་སླབ་པ་ཅིན་ཏེ་ཌེ་ཊ་ཅིག་བཙུགས་གནང་། ཏེ་ཡང་ཅིན་བའུ་ཅར་ཅིག་བཙུགས་གནང་ཟེར། ང་སྟབས་མ་བདེཝ་ཅིག་ཐོན་ཡི། ང་ལུ་ཏི་རུ་200 300 ཡང་ན་2000 2000ཆ་རོགས་འབད་གནང་ཟེར་སླབ་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་རང་གི་ཧོངས་ལས་ལགས། འདི་ལུ་ལགས་རྒྱབ་སྐྱོར་མ་འབད་བ་ཞིནམ་ལས་སྤྱིར་བཏང་ངན་ལས་ཀྱི་དབང་ལུ་ཡར་འགྱོ་འོང་ཟེར་མི་འདི་རང་གི་སེམས་ཁར་བཞག་ཞིནམ་ལས་ཏེ་འདི་ཚུ་མ་འབད་བར་ཡོད་ཟེར་ཞུ་གེ་ལགས། ཏེ་ག་དེམ་ཅིག་སྦེ་འདི་འབད་དེ་ཡར་སོང་པ་ཅིན་ཏེ་ངན་ལས་ནང་ཚུད་འོང་ཟེར་ལགས། ག་ཅི་སྦེ་ཟེར་བ་ཅིན་ཏེ་ང་གིས་ཁྱོད་ལུ་བོཊ་འདི་བྱིན་གེ། ཁྱོད་ཀྱིས་ང་ལུ་ཨ་ནེམ་ཅིག་ཆ་རོགས་འབད་ཟེར་བ་ཅིན་ཏེ་ཐད་རི་བ་རི་ངན་ལས་ར་འགྱོ་འོང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ད་ཅི་ད་བཙག་འཐུ་ནང་ལུ་མ་དངུལ་མེད་པ་ཅིན་ཏེ་བཅའ་མར་གཏོགས་ནི་ནང་ལུ་ལཱ་ཁག་འདུག་ཟེར། ཧེ་མ་གི་ས་སབ་ཐིམ་ཐིམ་འདི་ཚུ་མང་ཤོས་ར་བཙག་འཐུ་གི་བྱ་རིམ་ནང་ལུ་བཅའ་མར་གཏོགས་པའི་སྒང་ལས་རྫོགས་ཅི་ཟེར་བྱ་སྐྱེལ་ཤོར་མི་བཙག་འཐུ་ནང་ལུ་བཅའ་མར་གཏོགས་མི་ལེ་ཤ་ཅིག་དང་མཇལ་ཡི་ལགས། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་མ་དངུལ་མ་ལང་ལངམ་སྦེ་རྩིས་རྐྱབ་སྟེ་སྦེ་100050བསྐུལ་བསྒྲགས་ཀྱི་སྐབས་ལུ་ཏེ་རྩིས་རྐྱབ་སྟེ་སྦེ་ཕུལ་དེས་པ་ལགས། དེ་གིས་མ་ལངམ་ས་སབ་ཐིམ་ཐིམ་མེ་རྫོགས། དེ་ལས་ཕར་དང་ཚུར་ལས་ཐེབས་རྩིས་དགོཔ་ཐོན་མི་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ལགས། ངན་ལས་ཀྱི་གནད་དོན་ལུ་ཤུགས་ཆེ་སུ་འགྱོ་བའི་གི་གནད་དོན་མེན་མས་ག་ལགས། ལགས་ལགས། བཀའ་དྲིན་ཆེ་ལགས། ད་མ་གཞི་ད་ལྟོ་དེ་དཔེ་འདི་རང་ལུ་བཞག་ཞུ་བ་ཅིན་ལགས། ཏེ་མ་གཞི་གི་བཙག་འཐུ་ལྷན་ཚོགས་ཁ་ཐུག་ལས་ཏེ་1050ཐོབ་པས་ལགས། ང་བཅས་ར་བཙག་འཐུ་གི་ལམ་ལུགས་འདི་ནང་ལུ་ཏེ་ཡར་དང་མར་འགྲོ་འགྲུལ་འབད་ནི་གི་རླུང་འཁོར་གླ་ཁར་ལེན་ནི་ཡིག་ཚང་འདི་ཚུ་ཏེ་གླ་ཁར་ལེན་ནི་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་མ་དངུལ་ཡོངས་བསྡོམས་འདི་ཨ་ནེམ་ཅིག་ཐོབ་པས་ལགས། ཏེ་ཨིན་དེ་འབད་རུང་ང་བཅས་ཀྱི་ཧོངས་ལས་ཏེ་ཕར་སྲིད་ཚོགས་ལས་ང་བཅས་ལུ་ཏེ་50འདི་ཕར་བཏོག་བཞག་1000ང་བཅས་ལུ་སྤྲོདཔ་ད་ལུ་ཏེ་ང་རའི་གི་དབང་ལུ་བཏང་པ་ཅིན་ལགས། མ་པ་ཕམ་ཉམ་ཆུང་གི་ཨ་ལུ་སྦེ་འབདཝ་ད་ལུ་ཏེ་ང་བཅས་ཀྱི་1000འདི་གིས་ར་ཏེ་མ་ལང་ལངམ་སྦེ་ར་ལང་ཚུགས་པས་ཞུ་ནི་ལགས། འདི་ནང་ལུ་ངན་ལས་མ་འབད་བ་ཅིན་ཏེ་ང་བཅས་ར་1000འདི་གིས་ག་ཅི་ནང་ཡང་ཏེ་ང་བཅས་ནཱ་ང་ར་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཏེ་1000འདི་གིས་ཏེ་ལང་ར་ལངམ་སྦེ་ཞུ་གེ་ལགས། ངན་ལས་འདི་ར་མ་འབད་བ་ཅིན་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་བཙག་འཐུ་དང་འབྲེལ་བའི་གི་ཏེ་ད་དེ་བཟུམ་གྱི་ལོ་རྒྱུས་ཤེས་དགོ་པ་ཅིན་ཏེ་ང་བཅས་ར་རོགས་ནཱ་བཙག་འཐུ་ནང་བཅའ་མར་གཏོགས་མི་ཚུ་གིས་ར་ལེགས་ཤོམ་སྦེ་མཁྱེན་དོ་འོང་། དེ་འབདཝ་ལས་བརྟེན་ཏེ་སྦེ་སྐར་མ་6གི་གོ་སྐབས་འདི་ནཱ་བུ་ལུ་ཕུལ་གེ་ལགས། ད་ག་གིས་ར་གོ་སྐབས་བཞེས་དོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས་སོ། འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཏེ་དོན་ཚན་འདི་འབད་བ་ཅིན་བཙག་འཐུ་དང་འབྲེལ་བའི་གི་ངན་ལས་འདི་སྐོར་ལས་ཨིན་མས་ལགས། གལ་སྲིད་འབྲུག་ཕུན་སུམ་ཚོགས་པ་བཟུམ་ཅིག་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ངན་ལས་དང་འབྲེལ་བའི་གི་ཐབས་ཤེས་འདི་ཚུ་བཏོན་ཞིནམ་ལས་ཏེ་ངན་ལས་འདི་རྩ་མེད་བཏང་ནི་གི་དོན་ལུ་བཙག་འཐུ་ལྷན་ཁག་དང་གཅིག་ཁར་གཙོ་རིམ་ག་བཟུམ་ཅིག་སྒྲིག་སྟེ་ཡོད་ག། ཡང་ཅིན་གཙོ་རིམ་འདི་བཟུམ་ཅིག་སྒྲིག་སྟེ་ཡོད་ཟེར་བ་ཅིན་འདི་གི་ཁ་གསལ་ཅིག་དང་མེད་པ་ཅིན་ག་དེ་སྦེ་འབད་ནི་གི་འཆར་གཞི་ཅིག་ཡོད་ག། འདི་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ལགས། ལགས། ཏེ་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ་ལགས། ད་མ་པ་ངན་ལས་ངན་ལས་ཟེརཝ་ད་ལུ་ཏེ་ང་བཅས་ཀྱིས་ད་ངན་ལས་འདི་རྩ་མེད་ར་བཏང་ཚུགས་ག་ཟེར་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད་པའི་གི་ཏེ་གནད་དོན་ཅིག་ཨིན་ཞུ་གེ་ལགས། ཏེ་མ་གཞི་གི་ད་ལྟོ་ང་ར་བཟུམ་ཅིག་བཅའ་མར་གཏོགས་པའི་སྐབས་ལུ་ཏེ་རང་གི་ཧོངས་ལས་ར་ཕར་བལྟ་སྟེ་ངན་ལས་མ་འབད་བ་ཅིན་ཏེ་ཕར་ལོགས་མི་གི་མི་འདི་གིས་རང་ལུ་ཝའེ་ཕྱམ་ཆུམ་ཅིག་གནང་ཨ་ནི་སྦེ་འབད་གེ་ཟེར་རུང་རང་གི་ཧོངས་ལས་སྦེ་ཏེ་འདི་ངན་ལས་ཨིན། འབྲུག་རྒྱལ་ཁབ་ནང་ལུ་ངན་ལས་འདི་དར་ཁྱབ་ཡར་འགྱོ་ནི་ཚ་གྱང་འདི་འབག་སྟེ་གི་སྦེ་ཏེ་འགན་ཁུར་འདི་མི་རང་རང་སོ་སོ་གིས་འབད་ད་པ་ཅིན་ཏེ་ནི་ང་ར་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ངན་ལས་འདི་མི་འགྱོ་བས་ལགས། ཨིན་དེ་འབད་རུང་ད་མ་འོངས་པ་ལུ་ང་བཅས་ཀྱིས་ཏེ་ངན་ལས་འདི་མར་ཕབ་འབད་ནི་གི་དོན་ལུ་ཏེ་ག་ཅི་འབད་དགོཔ་འདུག་ཟེར་བ་ཅིན་ལགས། སྤྱིར་བཏང་གི་ཏེ་དང་པ་ར་ཏེ་ཕར་བཙག་འཐུ་ནང་ལུ་བཅའ་མར་གཏོགས་མི་འདེམས་ངོ་སྲིད་ཚོགས་འདི་ཚུ་ལུ་ཏེ་དང་པ་ར་ངན་ལས་ཀྱི་ཧོངས་ལས་སྦེ་ངན་ལས་བཀག་སྡོམ་ལྷན་ཚོགས་ཀྱི་ཧོངས་ལས་སྦེ་ཏེ་འདི་ཚུ་ལུ་ཏེ་ངན་ལས་འདི་ག་ཅི་ལས་བརྟེན་འབྱུང་སྲིད་ནི་མས་ག། ཏེ་འདི་འབྱུངམ་འདྲཝ་ཅིག་འབད་བ་ཅིན་དང་པ་སྲིད་ཚོགས་ལུ་སྟབས་མ་བདེཝ་ག་ཅི་འབྱུང་ནི་ཨིན་ན། གཉིས་པ་འདི་དང་གཅིག་ཁར་འབྲེལ་གཏོགས་ཡོད་མི་འདི་ཚུ་ལུ་སྟབས་མ་བདེཝ་ག་ཅི་འབྱུང་ནི་ཨིན་ན་གི་ཏེ་འདི་ཚུ་གི་སྐོར་ལས་བཤད་པ་ཅིག་རྐྱབ་པ་ཅིན་ཏེ་ང་ར་གི་ཧོངས་ལས་འབད་བ་ཅིན་ངན་ལས་འདི་ཨ་ཙི་ཅིག་མར་ཕབ་འབྱུང་། ཏེ་རྩ་མེད་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་ལྷག་པར་དུ་མི་རྣོ་རིག་མི་ཅིག་བྱ་སྤུ་རིས་མ་ཆད་པ་ལས་བརྟེན་ཏེ་ལགས། རང་གིས་མནོ་དོ་བཟུམ་སྦེ་ད་ལྟོ་ང་ར་གིས་མནོ་དོ་བཟུམ་སྦེ་རང་གི་ཧོངས་ལས་མ་འབད་བར་ཡར་སོངམ་འདྲཝ་ཅིག་འབད་བ་ཅིན་བཀག་ཚུགས་ལགས། ཏེ་དེ་འབདཝ་ད་ལུ་མི་མནོ་རིགས་མ་གཅིག་བྱ་སྤུ་རིས་མ་གཅིག་ཞིནམ་ལས་ནང་ན་ག་ཅི་མནོ་དོ་ག་ཕྱི་ཁ་གི་ལཱ་འདི་ག་ཅི་འབད་དོ་ག་མ་ཤེས་ཞིནམ་ལས་ཏེ་རྩ་མེད་བཏང་ཚུགས་པ་འདི་ལཱ་ཁག་འོང་ནི་མས་ཞུ་ནི་ལགས། བཀའ་དྲིན་ཆེ་ལགས། བྷུ་ཊཱན་རྟེན་འབྲེལ་ཚོགས་པ་ལགས། ལགས་སོ་ལགས། ད་དོན་ཚན་འདི་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་ཏེ་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་གཅིག་འདི་ང་བཅས་བཙག་འཐུ་དང་འབྲེལ་བའི་གི་ངན་ལྷད་ཟེརཝ་ད་ལུ་ད་ལྟོ་ང་བཅས་བཙག་འཐུ་ཏེ་ཚོགས་པ་འདི་ཚུ་གི་ངོ་ཚབ་འདེམས་ངོ་གི་ངོ་ཚབ་ཏེ་རྫོང་ཁག་གི་འགོ་ཁྲིདཔ་རྒེད་འོག་གི་འགོ་ཁྲིདཔ་སྤྱི་འོག་གི་འགོ་ཁྲིདཔ་སྦེ་ཨ་ནེ་སྦེ་འདུག་པ་ལགས། ད་ཨ་ནི་ཚུ་ལུ་བཙག་འཐུ་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ཏོ་ལོབ་བྱིན་དགོ་པའི་གི་ཏེ་ལམ་ལུགས་ཅིག་འདུག་ཟེར་ཞུ་ནི་ལགས། ད་ང་གིས་ནཱ་གིས་འབད་བ་ཅིན་ལགས། ད་ཨ་ནི་བཙག་འཐུ་གི་ལམ་ལུགས་ཁྲིམས་ལུགས་ནང་ལུ་རྫོང་ཁག་འགོ་ཁྲིདཔ་འདི་ལུ་ཏོ་ལོབ་ཨ་ནེམ་ཅིག་བྱིན་ཆོག། རྒེད་འོག་འགོ་ཁྲིདཔ་འདི་ལུ་ཏོ་ལོབ་ཨ་ནེམ་ཅིག་བྱིན་ཆོག། སྤྱི་འོག་འདི་ལུ་ཨ་ནེམ་ཅིག་བྱིན་ཆོག་ཟེར་མི་གི་ཚད་གཞི་ཅིག་ཏེ་བཀོད་བཀོདཔ་མ་ཡོདཔ་སྦེ་མ་མཇལ་ཟེར་ཞུ་ནི་ལགས། ད་ཨ་ནི་ཚད་གཞི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་རོགས་སྲིད་ཚོགས་ཏི་རུ་ཡོད་མི་གིས་ཏེ་ད་ཏོ་ལོབ་འདི་འབུམ་འབུམ་སྦེ་བྱིན་ནི་གི་གོ་སྐབས་ཉེན་ཁ། དེ་ལས་མེད་མི་གིས་ཏེ་སྟོང་ཕྲག་ལྔ་དྲུག་སྦེ་བཞག་འབདཝ་ད་ལུ་ཏེ་ཨ་ནི་གི་ངན་ལྷད་ཅིག་ཏེ་ཤུགས་སྦེ་ར་མི་ཐོན་ནི་གི་ཐོན་ནི་བཟུམ་ཅིག་མི་མཇལ་ག་ཟེར་ཨ་ནི་ཅིག་གསུང་གནང་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གི་ཏེ་ད་ལྟོ་འབྲུག་རྟེན་འབྲེལ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན་ཞུ་གེ་ལགས། འདི་ནང་ལུ་ང་བཅས་ཀྱིས་ཏེ་རྫོང་ཁག་འགོ་ཁྲིདཔ་ལུ་ཨ་ནེམ་ཅིག་རྒེད་འོག་འགོ་ཁྲིདཔ་ལུ་ཨ་ནེམ་ཅིག་ཟེར་ལགས། ད་ལྷག་པར་དུ་འདི་ནང་ལུ་སྤྱི་འོག་འགོ་ཁྲིདཔ་ལུ་ཟེར་གསུངས་ཏེ་ལགས། ཏེ་ཨ་ནེ་སྦེ་འབདཝ་ད་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་སྤྱི་འོག་འགོ་ཁྲིདཔ་འདི་ཚུ་ལུ་ལགས། སྤྱི་འོག་ཚོགས་པ་མེན་པར་ཞིནམ་ད་འགོ་ཁྲིདཔ་ཟེར་ར་ཞུ་དགོ་པས་ལགས། ད་ལྟོ་བཙག་འཐུ་གི་རིམ་པ་ནང་ལུ་འབདཝ་ད་ལུ་ཏེ་འདི་ཚུ་ལུ་འདི་སྤྲོད་མ་ཆོགཔ་སྦེ་ར་འདུག་ཞུ་གེ་ལགས། ཏེ་ཨ་ནེ་སྦེ་འབདཝ་ད་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གིས་ཚད་གཞི་ཅིག་བཟོ་ཡི་ཟེར་ཞུ་ནི་ལགས། གྲོས་བསྟུན་འབད་ཞིནམ་ལས་འདི་ནང་ལུ་ཚད་གཞི་ཅིག་བཟོ་ཡི། ཏེ་སྤྱིར་བཏང་གི་རྫོང་ཁག་འགོ་འདྲེན་པ་འདི་འགན་ཁུར་ཡང་མང་སུ་འདི་ནང་ལུ་ཁོ་གིས་ལཱ་འབད་དགོཔ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ལུ་ང་བཅས་ཀྱིས་ཚད་གཞི་ཅིག་ད་སྟོང་ཕྲག་15་དེ་ཅིག་ཟེར། ཏེ་རྒེད་འོག་འགོ་ཁྲིདཔ་ལུ་བཟུམ་ཅིག་འབད་བ་ཅིན་སྟོང་ཕྲག་9་དེ་ཅིག་ཟེར། ཏེ་འདི་འབདཝ་ད་རུང་རང་གི་ལོ་རྒྱུས་གོ་དོ་བཟུམ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཞལ་འཛོམས་ཚོགས་པའི་སྐབས་ལུ་ཡང་ཏེ་ག་ཅི་བྱུང་ཡི་སླབ་པ་ཅིན་ཏེ་རོགས་སྲིད་ཚོགས་ལ་ལུ་ནང་ལུ་སྟོང་ཕྲག་15་གིས་མི་དོ་ཡོད་སྨ་རེ། 20 25་སྤྲོདཔ་མས་ཟེར། ཏེ་ང་བཅས་ཀྱིས་འདི་ཨ་ཙི་མི་ཉུངམ་མས་ག་ཟེར་ཨ་ནེ་སྦེ་སླབ་མི་ཡང་ཐོན་ཡི་ལགས། ཏེ་དེ་སྦེ་སླབ་མི་ཐོན་རུང་ཐོན་མ་ཐོན་རུང་མ་ཐོན་སྤྱིར་བཏང་ཏེ་སྲིད་ཚོགས་འདི་གིས་འབད་ཚུགསཔ་སྦེ་དགོ་པས་ཞུ་ནི་ལགས། ཏེ་སྲིད་ཚོགས་འདི་ནང་ལུ་མ་དངུལ་ཡོད་འབད་རུང་ཡང་ཏེ་གནམ་མེད་ས་མེད་ཕུལཝ་ད་ལུ་ཡང་ཏེ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། འདི་གིས་སྦེ་ལྟ་མ་མི་ངོམ་གཅིག་ལུ་ཏེ་ཅིག་ཟླ་ངོ་གཅིག་ནང་ལུ་འབུམ་གཅིག་དེ་ཅིག་སྤྲོད་ད་པ་ཅིན་ལགས། ཏེ་འདི་འབུམ་གཅིག་འདི་ཏེ་གྲངས་ཞུ་དགོ་ལགས། ང་བཅས་ར་ནཱ་ད་ལྟོ་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་དངུལ་ཕོགས་མཐོ་ཤོས་ཀྱིས་ར་ཏེ་དེ་ཅིག་མི་ཐོབ་པས། ཏེ་དུས་ཚོད་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ང་གིས་བལྟ་བ་ཅིན་སྒྲིག་གཞི་དང་ལམ་ལུགས་ཅིག་ལེགས་ཤོམ་སྦེ་སྤྱིར་བཏང་སྲིད་ཚོགས་ག་ར་ལུ་འདྲ་མཉམ་དང་དྲང་བདེན་སྦེ་ཨ་ནེམ་ཅིག་ལས་ཡར་རྒྱས་བཏང་མི་ཆོག་སྨ་རེ་ཟེར་མི་ཚད་གཞི་ཅིག་བཟོ་ད་པ་ཅིན་ཏེ་ནཱ་ལས་ཕར་ལཱ་འབད་ནི་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཞུ་ནི་ལགས། ལགས་བཀའ་དྲིན་ཆེ། ཡོད་ག་ལགས། བཙག་འཐུ་དང་འབྲེལ་བའི་ལགས། བཀའ་དྲིན་ཆེ། ད་བསྐུལ་བསྒྲགས་འབད་བའི་སྐབས་སུ་ལུ་རྒྱལ་ཁ་ཐོབ་ནི་གི་དོན་ལུ་ཏེ་ཁས་བླངས་གནམ་མེད་ས་མེད་བྱིན་བཞག། ཏེ་གཞུང་སྐྱོང་ནི་གི་འགན་ཁུར་ཕོག་དོ་འདྲཝ་ཅིག་འབད་བ་ཅིན་ཁས་བླངས་འབད་མི་འདི་གྲུབ་མ་ཚུགས་པ་ཅིན་འདི་བཙག་འཐུ་དང་འབྲེལ་བ་གི་ངན་ལྷད་ཨིན་ན་མེན་ན་ནཱ་གིས་བསམ་འཆར་གསུང་བཀའ་དྲིན་བསྐྱང་གནང་། ངན་ལྷད་ཨིནམ་འདྲཝ་ཅིག་འབད་བ་ཅིན་འདི་ཁྲིམས་ག་བཟུམ་ཅིག་བཀལ་བ་ཅིན་དྲག་ག་ཟེར་ནཱ་གིས་བསམ་འཆར་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ་ལགས་དྲག་ཤོས། ད་མ་གཞི་གི་ཏེ་ཧེ་མ་འབད་བ་ཅིན་འདི་ཏེ་ཁས་བླངས་གསལ་བསྒྲགས་འདི་ཚུ་ཡང་ཏེ་བཙག་འཐུ་ལྷན་ཚོགས་ལུ་ཕུལ་མ་དགོ། སྲིད་ཚོགས་རང་གིས་དབང་ཚད་ལག་ལེན་འཐབ་ཞིནམ་ལས་ག་མནོ་སྦེ་བཟོ་སྟེ་འདུག་ཞུ་གེ་ལགས། སྒྲུབ་མ་ཚུགས་པའི་གི་ཁས་བླངས་ཡང་བཙུགས་ཏེ་འདུག། སྒྲུབ་ཚུགས་པའི་གི་ཁས་བླངས་ཡང་བཙུགས་ཏེ་འདུག་ལགས། རྒྱལ་ཁབ་ལུ་ཕན་ཐོགས་པའི་གི་ཁས་བླངས་ཡང་བཙུགས་མས། ཏེ་ལ་ལུ་ཅིག་ཕན་མ་ཐོགས་རང་གི་སྲིད་ཚོགས་རང་རྒྱལ་ནི་གི་དོན་ལུ་སྦེ་བཙུགས་མི་འདུག་ཞུ་གེ་ལགས། ད་ད་རེས་ནངས་པ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་རོགས་ང་བཅས་ར་ཁས་བླངས་གསལ་བསྒྲགས་འདི་ཡོདཔ་ཅིག་ཏེ་གྲོས་བསྟུན་འབད་བཟོ་ཚརཝ་ཅིག་ར་ཏེ་བཙག་འཐུ་ལྷན་ཚོགས་ལུ་ཚར་གཅིག་བཏང་། ད་རུང་ཁོང་གིས་བསྐྱར་ཞིབ་འབད་ལོག་ཚར་གཅིག་བཏང་། ད་རུང་མར་ལས་ཚར་གཅིག་བཏང་ཡོདཔ་ཅིག་ཐེངས་གསུམ་དེ་ཅིག་འབད་དགོ་པས་ཞུ་ནི་ལགས། ལགས་བཀའ་དྲིན་ཆེ། ད་ལན་མཇུག་བསྡུ་མ་ཚུགས་སྨོ་ལགས། མཇུག་བསྡུ་ནི་གོ་སྐབས་འདི་ནཱ་བུ་ལས་ཞུ་ཅེས་ཞུ་ནི། ལགས་ད་ང་རའི་ཁ་ཐུག་ལས་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་གསུམ་གྱི་གོ་སྐབས་འདི་ཕུལ་ནི། ཏེ་དེ་གི་དོན་ལུ་དོན་ཚན་གདམ་ཁ་ཕུལ་གེ་ཞུ་ནི་ལགས། ད་དོན་ཚན་བཞི་པ་དང་ལྔ་པ་ཡོད་ལགས། བཞི་པ་འདི་སྨོ་ལགས། དོན་ཚན་བཞི་པ་འདི་ཁ་ཕྱེ་གནང་ལགས། ལགས། དོན་ཚན་བཞི་པ་འདི་ལགས། ད་ནཱ་གིས་ལེགས་ཤོམ་སྦེ་གཟིགས་མ་ཚུགས་པ་ཅིན་ང་གིས་མཐོང་ཚུགས་པས་ལགས། འབདཝ་ད་ལུ་ཁྲིམས་འགལ་རྩིས་རིག་ལྟ་རྟོག་ཟེར་མས་ལགས། ཁྲིམས་འགལ་རྩིས་རིག་ལྟ་རྟོག། ལགས། ལགས་བཀའ་དྲིན་ཆེ་ལགས། ཏེ་འདི་ང་ར་གིས་ད་ཞུ་དོ་ཅིག་འབད་བ་ཅིན་འདི་ཏེ་རྣོ་རྣོ་བའི་གི་ཤིང་ཁ་ལུ་ས་མཚམས་ཀྱི་བྱ་ཟེར་དོ་བཟུམ་སྦེ་ད་ཨ་ནི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་ལྡན་གྱི་རྒྱལ་ཁབ་ལགས། ཏེ་འདི་ནང་ལུ་ཞི་བདེ་དང་དགའ་བ་དེ་ལས་ཨ་ལུ་འདི་ཚུ་འབད་དེ་འབད་ས་ཅིག་རུང་ར་ཏེ་ཆོས་ཡོན་ཏན་ལེགས་ཤོམ་སྦེ་ལྷབ། ང་བཅས་ར་གི་མི་སྟོབས་ཀྱིས་འབད་རུང་ར་ཏེ་འདི་ནང་ལུ་དཀའ་ངལ་མེདཔ་སྦེ་ཏེ་སྡོད་དགོཔ་འདྲཝ་ཅིག་འབད་བ་ཅིན་འདི་ཏེ་ཕམ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་ཨ་ནི་ཕམ་གྱིས་ར་ཏེ་ད་རུང་རྩ་འགེངས་ཏེ་གིས་སྦེ་ལཱ་རྩ་འགེངས་སྦེ་དེ་ལས་ཨ་ནི་གེམ་བིལིང་འདི་ཚུ་མ་རྐྱབ་པར་ཏེ་གེམ་བིལིང་འབད་རྩེ་བའི་སྒང་ལས་འདི་གེམ་བིལིང་ཟེར་ད་རྫོང་ཁ་ནང་ལས་ཁྲིམས་འགལ་རྩེད་རིགས་ཟེར་ཨིན་པས་ལགས། ཁྲིམས་འགལ་རྩེད་རིགས་འདི་ཏེ་འབདཝ་འདྲཝ་ཅིག་འབད་བ་ཅིན་འདི་འདི་གིས་ང་བཅས་ར་བུང་མ་བཏོན་མི་གི་ཏེ་འདི་ནང་ལུ་ཏེ་མ་དངུལ་འདི་ཚུ་ཐོབ་ཨིན་མས་པ་ལགས། ཏེ་བུང་མ་བཏོན་མི་གི་མ་དངུལ་འདི་ཏེ་ཐོབ་པའི་སྒང་ལས་འདི་འདི་ལུ་ད་སེམས་ཤོར་ཏེ་གིས་སྦེ་འགྱོ་བའི་སྒང་ལས་འདི་ཏེ་ད་མི་གི་སེམས་འདི་ར་ཏེ་མེདཔ་འགྱོཝ་ཨིན་མས་པ་ལགས། མེདཔ་བཟོ་འབད་བའི་སྒང་ལས་འདི་ཏེ་འདི་ནང་ལུ་ཕམ་ཅིག་ཨིནམ་འདྲཝ་ཅིག་སྦེ་ཕམ་ཅིག་ཨིན་པའི་ཆ་ལས་ང་གིས་ཞུ་དོ་ཅིག་འབད་བ་ཅིན་ལགས། ད་འདི་གི་ཕམ་འདི་གིས་ཏེ་ཁྱིམ་ནང་ལུ་ཏེ་ཨཔ་འདི་གིས་ད་ཁྱིམ་ནང་ལུ་འོང་མ་བཏུབ། ཏེ་དེ་ལས་ཨ་ནི་ཁྲིམས་འགལ་གྱི་རྩེད་རིགས་འདི་ར་འབད་དེ་གིས་སྦེ་ལུས་སོ། ཏེ་ཁྱིམ་ནང་ཡོད་མི་གི་བཟའ་ཚང་དང་ནང་མི་བཟའ་ཚང་འདི་ཚུ་ལུ་དཀའཝ་སྤྱདཔ་ཨིན་པས་ལགས། ད་འདི་ནང་ལུ་འབྲུག་འབྲུག་པའི་གི་རྒྱུ་ཡོད་རུང་ར་ད་ཐེ་ཐེ་སྐབས་ཨ་ནི་ཁྲིམས་འགལ་གྱི་རྩེད་རིགས་འདི་ད་ཤོ་དང་ཏག་སེ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གི་ད་མ་དངུལ་འདི་ག་ར་མ་དངུལ་མ་ཚད་ད་རང་གི་རྒྱུ་འབྲུག་འབྲུག་པ་ཡོད་རུང་ར་ཏེ་བར་ན་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ད་འདི་ནང་ལུ་ད་རྩེདམོ་རྩེ་སྟེ་གིས་སྦེ་འདི་ནང་ལུ་ཨ་ནི་སྦེ་ཐལ་བ་བརླག་སྟེ་སྦེ་བཏང་པའི་སྒང་ལས་འདི་འདི་གིས་ཏེ་ད་ཁོང་ར་བཟའ་ཚང་ནང་ལུ་དཀའ་ངལ་བྱུངམ་མ་ཚད་ཏེ་བཟའ་ཚང་ནང་ལུ་དཀའ་ངལ་བྱུང་པའི་སྒང་ལས་འདི་གིས་མི་སྡེ་གི་དཀའ་ངལ་ཨིན་ལགས། མི་སྡེ་ནང་ལུ་དཀའ་ངལ་བྱུང་པའི་སྒང་ལས་འདི་འདི་རྒྱལ་ཁབ་ལུ་དཀའ་ངལ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཏེ་ཁྲིམས་འགལ་གྱི་ཏེ་རྩེདམོ་རྩེ་ནི་འདི་ཏེ་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་དེ་ལས་ལས་སྡེ་དེ་ལས་ང་བཅས་ར་གི་བརྡ་བརྒྱུད་ག་ར་གི་ཁ་ཐུག་ལས་མཉམ་འབྲེལ་གྱི་ཐོག་ལས་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཨ་ནི་བཟུམ་ཁྲིམས་འགལ་གྱི་རྩེདམོ་རྩེ་ནི་འདི་ཚུ་ད་ག་དེ་དྲག་དྲག་ཏེ་བཀག་འཛིན་འབད་ནི་དང་དེ་ལས་ནཱ་ལས་ཕར་ག་དེ་དྲག་དྲག་མར་ཕབ་རྐྱབ་ནི་ཏེ་འདི་ག་ར་གིས་མི་ངོམ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་སྦེ་བརྩོན་ཤུགས་བསྐྱེད་དེ་གིས་སྦེ་ག་དེ་དྲག་དྲག་བཀག་དམ་སྦེ་བཞག་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཏེ་བཞགཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ཏེ་ང་བཅས་ར་འབྲུག་མི་ག་ར་དགའ་སྐྱིད་ཀྱི་ངང་ལུ་སྦེ་ཏེ་སྡོད་ཚུགསཔ་ཏེ་ལས་མི་འབད་རུང་ག་ཡང་མེདཔ་མ་འགྱོ་བར་མི་སྟོབས་འབད་རུང་སྒྲིང་སྒྲིང་སྦེ་ཏེ་དགའ་སྐྱིད་བྱུང་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ལགས། མ་པ་དུས་ཚང་སོ་ནུག་ལགས། ད་ཨ་ནི་གུ་ལུ་ང་ར་གིས་གོ་སྐབས་སྐར་མ་4་འབད་མི་འདི་ཞུ་གེ་ལགས། ཁྲིམས་འགལ་རྩེད་རིགས་ལྟ་རྟོག་ཟེར་དོན་ཚན་འདི་ཨ་ནི་མས་པ་ལགས། ད་ཁྲིམས་འགལ་གྱི་ཐོག་ལས་སྦེ་རྩེད་རིགས་རྩེདམོ་རྩེ་མི་འདི་ཚུ་ལྟ་རྟོག་འདི་འདྲ་མཉམ་སྦེ་འགྱོ་དེས་ག་ཟེར་བའི་གི་དོགས་པ་ཞུ་ནི་ལགས། ག་ར་མཁྱེན་ས་དང་གཟིགས་ས་ཨིན། གོ་མ་ཁྲིད་ལགས། ང་གིས་ནཱ་ལུ་གསོལ་འདེབས་ཞུ་གེ་ལགས། ད་ཅི་ལས་ར་ནཱ་གིས་ད་གསུང་སྐད་ཅིག་སྦོམ་སྦེ་ར་གནང་དོ་ལས་བརྟེན་ཏེ་འབད་རུང་ནཱ་གསན་བཞེས་གནང་མི་ཚུ་ལུ་བར་ཆད་སྦོམ་སྦེ་ར་བྱུང་དོ་ལགས། ཏེ་གསུང་གྲོས་གནང་ནི་ཡོད་པ་ཅིན་ཏེ་ཕྱི་ཁར་བྱོན་སྦེ་གནང་གནང་ཟེར་ང་རའི་ཁ་ཐུག་ལས་ནཱ་ག་ར་འཛོམས་ས་སྦེ་ཞུ་དགོ་པས་ལགས། གོ་མ་ཁྲིད་ལགས། ཁྲིམས་འགལ་རྩེད་རིགས་ལྟ་རྟོག་འདི་འདྲ་མཉམ་སྦེ་འགྱོ་དེས་ག་ཟེར་བའི་གི་དོགས་པ་ཞུ་ནི་ལགས། ལ་ལུ་ཅིག་འགྲུལ་འཕྲིན་མོ་བཱའིལ་ནང་ལུ་རྩེདམོ་ཅིག་རྩེ་སྟེ་འབད་རུང་འདི་ཚུ་ཁྲིམས་སྲུང་དང་འདི་ཚུ་གིས་ལྟ་རྟོག་མ་བཏུབ་བཏུབ་ར་མཛད་དེ། ལ་ལུ་ཅིག་དངུལ་ཀྲམ་འབུམ་འབུམ་གྱི་ཏེ་རྩེདམོ་རྩེ་སྟེ་འབད་རུང་ཞིབ་དཔྱད་ཀྱི་གོ་ར་སྤེལ་མ་ཚུགས་པར་འགྱོ་བའི་གི་གནས་སྟངས་ལེ་ཤ་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ལྟ་རྟོག་འདི་འདྲ་མཉམ་སྦེ་འགྱོ་དེས་ག་ལགས། ལགས་སོ། ཐུགས་བདེན་ལགས། ད་འདི་གི་ཐད་ཁར་སོངམ་ད་ལུ་འདི་མ་པ་ར་ང་བཅས་ར་གི་ཏེ་ད་ཅི་ཨ་ནི་ལྟ་རྟོག་འབད་མི་འདི་ཏེ་ཐད་ཀར་དུ་ང་བཅས་ར་གི་ཏེ་ཁྲིམས་ཀྱི་ཏེ་འགག་སྡེ་འདི་ཚུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་གིས་འདི་ཏེ་རུང་འགན་ཁུར་ཧྲིལ་བུམ་འབག་སྟེ་གིས་སྦེ་ད་ང་བཅས་ར་ད་ཚེས་11་འབད་དེ་འབད་ས་ཅིག་རུང་ར་ཏེ་འདི་ཕྱི་རུ་ཏེ་ཞག་མ་ཉལ་བར་ད་རུང་ཌིའུ་ཊི་རྐྱབ་སྟེ་གིས་སྦེ་ཏེ་འདི་གིས་ཁྲིམས་འགལ་གྱི་འབདཝ་མིན་འདུག་ག་ཟེར་བའི་གི་ཏེ་འདི་བཟུམ་གྱི་ཏེ་ལྟ་རྟོག་འདི་ཚུ་འབད་དེ་གིས་སྦེ་ཏེ་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་ཁྲིམས་སྲུང་འགག་སྡེ་འདི་ཚུ་གིས་ཏེ་ཕྱག་ཞུ་དང་ཞུ་བཞིན་དུ་བཞུགས་འདུག། ཏེ་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ར་ཏེ་འདི་ཚུ་གིས་ད་འདས་པའི་གི་ཏེ་གཞུང་སྦེ་བཞུགསཔ་ད་ལུ་ལགས་ཏེ་ང་བཅས་ར་གི་ཚོགས་ཁང་ནང་ལུ་ཡང་འདི་བཟུམ་གྱི་ཏེ་གསུང་གྲོས་བྱུང་ཡི་ལགས། ཏེ་ཨ་ནི་འབདཝ་ད་ལུ་ཡང་ང་བཅས་ར་གི་ཁ་ཐུག་ལས་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཡང་ཏེ་འདི་བཟུམ་གྱི་ད་ལྟ་རྟོག་ནང་ལུ་ལྟ་རྟོག་འབད་དགོ་པས་ཏེ་བྱུང་ཡི་ལགས། ལྟ་རྟོག་འབད་དགོཔ་འབདཝ་ད་ལུ་ཏེ་ཅིག་ང་བཅས་ར་ད་འགྲུལ་འཕྲིན་མོ་བཱའིལ་ཨ་ནི་ཚུ་ནང་ལུ་ད་ཕར་ང་བཅས་ར་གི་ཏེ་འཕྲུལ་གྱི་ཏེ་ལྷན་ཁག་ཨ་ནི་ཚུ་གི་ནང་ལས་ར་ད་དཔེར་ན་འབད་བ་ཅིན་ཊེ་ལི་ཀོམ་ཨ་ནི་ཚུ་ནང་ལས་ར་ཏེ་བཀག་དམ་འབད་དགོ་པས་ཨ་ནི་བཟུམ་ཏེ་བྱུང་སྟེ་གིས་སྦེ་ཡོད། ཏེ་ང་ར་གི་ཁ་ཐུག་ལས་འབད་བ་ཅིན་འདི་ལྟ་རྟོག་འདི་ཏེ་འདྲ་མཉམ་སྦེ་ར་ཏེ་རུང་ག་དེ་དྲག་དྲག་ཏེ་འགན་ཁུར་འབག་སྟེ་གིས་སྦེ་རྩ་འགེངས་ཏེ་ཏེ་ཕུལ་ཏེ་གིས་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་རྩེད་རིགས་ཀྱི་གྲས་ལས་ད་ ཁྲིམས་འགལ་གྱི་ཐོག་ལས་རྩིས་མི་འདི་ཤོག་ཐག་རྐྱངམ་ཅིག་སྦེ་ཏེ་ག་ར་གིས་དེ་སྦེ་མནོ་བསམ་བཏང་སྟེ་སྦེ་བཞུགསཔ་མས་ལགས། ཁྲིམས་འགལ་གྱི་ཐོག་ལས་འབདཝ་འདྲཝ་ཅིག་འབད་བ་ཅིན་གྱལ་སྤུངས་ཏེ་གི་སྦེ་གྱལ་སྦོམ་སྦེ་བཟོ་སྟེ་གི་སྦེ་རྩེད་རིགས་འདི་ཚུ་ཏེ་འགོ་འདྲེན་འཐབ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཁྲིམས་འགལ་སྦེ་བརྩི་དགོ་པས་ལགས། ད་རེས་ནངས་པ་མདའ་རྩེད་ཀྱི་འགྲན་བསྡུར་ཅིག་རྩིས་ཏེ་འབད་རུང་གཞན་མི་གི་རྩེད་འགྲན་འདི་ཚུ་འབད་རུང་མང་ཤོས་ཅིག་ར་གྱལ་སྦོམ་སྦེ་རྩིས་ཞིནམ་ལས་འབད་མི་འདི་ཚུ་ཐུག་སྐབས་ད་ལུ་འདི་ཏེ་ཅིག་ཁྱད་མེདཔ་བཟུམ་ཅིག་སྦེ་ཏེ་ད་ཏེ་ཁྲིམས་འགལ་གྱི་གྲངས་སུ་ཡང་མ་ཚུདཔ་བཟུམ་ཅིག་གི་ཏེ་ད་ཚོར་སྣང་བྱུང་སྲིད་དེ་སྦེ་ཡོདཔ་ཨིན་ན། ད་ཁྲིམས་འགལ་ནང་མ་ཚུདཔ་ཨིན་ན་ང་ཞུ་ནི་མེད། ནཱ་གིས་འདི་ཁ་གསལ་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ང་བཅས་ར་ད་རྩེད་རིགས་དང་མདའ་འདི་ཚུ་རྐྱབ་འབདཝ་ད་ལུ་འདི་ང་བཅས་ར་གི་རྒྱལ་ཡོངས་ཀྱི་ཏེ་རྩེད་མེན་པས་ལགས། ཏེ་འདི་ཚུ་ནང་ལུ་འདི་རོགས་ད་རང་གི་ཁྱིམ་ནང་གི་ཏེ་བཟའ་ཚང་ལུ་གནོད་པའི་གི་མི་སྡེ་ནང་ལུ་གནོད་པའི་གི་ཨ་ནི་བཟུམ་གྱི་གྱལ་སྤུངས་ནི་འདི་ཏེ་ང་གིས་མ་མཐོང་ཟེར་ཞུ་ནི་སྦེ་ཨིན་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཏེ་རང་ལུགས་ཀྱི་རྩེདམོ་འདི་ཚུ་ཏེ་རྩེདཔ་ད་ལུ་འདི་ག་ཅི་ད་ཅི་ནཱ་ལུ་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་སྐོར་ལས་ཐོན་ཡི་ལགས། ཨ་ནི་འབདཝ་ད་ང་བཅས་ར་གི་རྒྱལ་ཁབ་འདི་ངོ་རྟགས་ཏེ་ཉམས་པ་སོར་ཆུད་དང་ནཱ་ལས་ཕར་ག་ཏེ་དྲག་དྲག་ཡར་དྲག་གཏང་དགོཔ་འདི་ཁག་ཆེ་ནི་འདི་གིས་ཏེ་འདི་ནང་ལུ་འདི་ཏེ་ང་བཅས་ཀྱིས་ལྟ་རྟོག་འབད་དགོཔ་ཅིག་མ་མཇལ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཤོ་རྡོ་ཏགས་ཀྱི་ཐད་ཁར་སོངམ་ད་ལུ་འདི་འདི་གིས་ག་དེ་སྦེ་བཟའ་ཚང་ནང་ལུ་སྐྱེལ་ས་སྐྱེལཝ་ཨིན་ན། རྒྱལ་ཁབ་ནང་ལུ་ག་དེ་སྦེ་སྐྱེལ་ས་སྐྱེལ་དོ་ག། མི་སྡེ་ནང་ལུ་ཕམ་འདི་ཚུ་ཡ་བྲལ་འགྱོ། དེ་གིས་སྦེ་མི་སྡེ་ནང་ལུ་དཀའ་ངལ་ཨ་ལུ་འདི་ཚུ་ཕམ་མེད་ཨ་ནི་བཟུམ་གྱི་དཀའ་ངལ་ག་དེ་སྦེ་བྱུང་དོ་ག། འདི་ཚུ་ག་ར་གིས་ང་བཅས་ར་ག་ར་མཁྱེན་གསལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་གཅིག་འདི་ད་རེས་ནངས་པ་ང་བཅས་ར་འཕྲུལ་རིག་གོང་འཕེལ་ལས་བརྟེན་ཏེ་སྦེ་ཨ་ལུ་འདི་ཚུ་གི་ནང་འཁོད་ནང་ལུ་ཏེ་ད་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་ཞིནམ་སྦེ་ཏེ་གྱལ་སྦོམ་སྦེ་བཙུགས་ཞིནམ་སྦེ་དེ་བཟུམ་གྱི་ཏེ་རྩེད་རིགས་ནང་ལུ་ལང་ཤོར་ཐལ་མི་འདི་ཚུ་ཐུག་སྐབས་ད་ལུ་ཁྲིམས་འགལ་གྱི་གྲངས་སུ་སྦེ་བརྩི་ནི་ཨིན་ན། ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་གི་བཀག་ཐབས་ཀྱི་དོན་ལུ་ཐབས་ཤེས་ག་ཅི་བརྩམ་དགོཔ་འདུག་གོ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་དེང་ཕྱི་གི་འདི་ད་རུང་མོ་བཱའིལ་གྱི་ནང་ལས་སྦེ་ཏེ་ཁོང་ར་གིས་གྱལ་སྤུངས་སྦེ་རྩེ་ནི་འདི་ཏེ་མི་རང་རང་སོའི་གི་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལས་འདུག་ལགས། ད་གཞི་རྟེན་འགན་ཁུར་དང་ཏེ་གཞི་རྟེན་གྱི་དབང་ཆ་ཟེར། ཏེ་ཨ་ནི་འབདཝ་ད་ལུ་རང་རང་སོའི་གི་དབང་ཆ་ཅིག་ཨིན་པས། ཨིནམ་ད་ལུ་གལ་སྲིད་ག་དེམ་ཅིག་སྦེ་ཏེ་འདི་གིས་མི་སྡེ་ནང་ལུ་ག་དེམ་ཅིག་སྦེ་གནོདཔ་འདྲཝ་ཅིག་འབད་བ་ཅིན་འདི་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ཏེ་ལས་སྡེ་འདི་ཚུ་ལུ་ཏེ་ཞུ་བ་ཕུལ་ཞིནམ་ཏེ་འདི་བཀག་འཛིན་འདི་འབད་ནི་གི་ཐབས་ལམ་འདི་ཏེ་ང་བཅས་ར་མོ་བཱའིལ་གྱི་ཨིན་པ་ཅིན་འདི་ཡར་བརྒྱུད་འབྲེལ་ལྷན་ཁག་ནང་ལས་སྦེ་འབྲེལ་བ་འཐབ་ཞིནམ་ལས་ཊེ་ལི་ཀོམ་ནང་ལས་སྦེ་བཟོ་བཏུབ་ཟེར་ཞུ་ནི་སྦེ་ཨིན་ལགས། ལགས། ད་སྐར་མ་དྲུག་གི་ནང་འཁོད་ནཱ་བུ་གི་ནང་འཁོད་ལུ་གོ་སྐབས་ཕུལ་གེ་ལགས། ཁྲིམས་འགལ་རྩེད་རིགས་ལྟ་རྟོག་གི་གནད་དོན་གུ་ལུ་དྲི་བ་ཡོད་པ་ཅིན་བཀོད་གནང་ལགས། ལགས་སོ་ལགས། ད་ཁྲིམས་འགལ་གྱི་རྩེད་རིགས་ལས་བརྟེན་ཏེ་གིས་སྦེ་དང་པ་རང་གི་ཕམ་དང་ཏེ་སོ་སོ་འགྱོཝ་མས། ཁྲིམས་འགལ་གྱི་རྩེད་རིགས་ལས་བརྟེན་ཏེ་གིས་སྦེ་བཟའ་ཚང་བར་ན་སྟབས་མ་བདེཝ་ཐོནམ་མས། ཏེ་མཇུག་རུ་ལྷོདཔ་ད་ལུ་རང་སྲོག་བཅད་དགོ་པའི་གི་དུས་དེ་སྦེ་ཐོན་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་གལ་སྲིད་འབྲུག་མཉམ་རུབ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་ཅིག་སྦེ་འབད་བ་ཅིན་ཏེ་ཁྲིམས་འགལ་གྱི་ད་རྩེད་རིགས་འདི་གི་ཐོག་ལུ་སྦེ་ཏེ་བཅའ་ཁྲིམས་ཅིག་བརྩམ་དགོཔ་ཡང་ཅིན་ཧེ་མ་ཡོད་མི་འདི་གི་གབ་སུབ་སྦེ་ཡོདཔ་ཨིན་ན་ཡང་ཅིན་ཏེ་འདི་བསྐྱར་ཞིབ་འབད་དེ་གིས་སྦེ་ཕུལ་དགོཔ་ཅིག་འདུག་ག་ཟེར་གྱི་གནས་སྟངས་ཀྱི་དྲི་བ་ཅིག་ཨིན་ལགས། ལགས་སོ། ང་ར་གི་མཉམ་རོགས་ལུ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ཁྲིམས་འགལ་གྱི་ང་བཅས་ར་ད་བཙག་འཐུ་གྲུབ་རུང་འདྲ་མ་གྲུབ་རུང་འདྲ་འདི་རུང་ད་ང་བཅས་ར་གི་ཁྲིམས་འགལ་གྱི་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་ཁྲིམས་ནང་ལུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་བསྒྱུར་བཅོས་ཅིག་དེ་སྦེ་འབད་དགོཔ་ཅིག་ག་ནི་ཡང་མ་མཇལ། དེ་འབདཝ་ལུ་གལ་སྲིད་ག་དེམ་ཅིག་སྦེ་ང་བཅས་ར་ད་རུང་ལོག་སྟེ་ར་བཙག་འཐུ་གྲུབ་ནི་གི་བཙག་འཐུ་གྲུབ་སྟེ་གིས་སྦེ་གོ་སྐབས་ཅིག་ཐོབ་འགྱོ་ཅིག་སྦེ་འགན་ཁུར་ཅིག་ཐོབ་འགྱོ་ཅིག་འབད་བ་ཅིན་འདི་ཏེ་ང་ར་གི་ང་བཅས་ར་གི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་འདི་ག་དེ་དྲག་དྲག་སྤེལ་ཏེ་གིས་སྦེ་འདི་ད་ཁྲིམས་ཀྱི་ཐོག་ལས་སྦེ་མེན་པར་ཞིནམ་ལས་སྔོན་མ་ཁྲིམས་འགལ་འབད་མ་བཅུག་ནི་གི་དོན་ལུ་འདི་ཏེ་གོ་བ་བརྡ་སྤྲོད་དང་འདི་ནང་ལུ་ཤེས་ཡོན་སྤེལ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་ནང་ལུ་ཏེ་ང་ར་གིས་ག་དེ་དྲག་དྲག་ང་ར་གི་གཞུང་ལུ་སྙན་ཞུ་ཕུལ་ཞིནམ་ལས་གཞུང་གི་ཁ་ཐུག་ལས་སྦེ་ར་བར་འཛུལ་འབད་ཞིནམ་ལས་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་དེ་ལས་ང་བཅས་ར་གི་ཏེ་མི་སྡེ་གི་ཁ་ཐུག་ལས་སྦེ་རྒྱབ་སྐྱོར་ལེན་ཞིནམ་ལས་ཤེས་ཡོན་འདི་སྤེལ་ནི་ཨིན་ལགས། ཁྲིམས་འགལ་འབད་མི་བཅུག་ལགས། ཁྲིམས་འགལ་འབད་ཞིནམ་ལས་ཁྲིམས་བཏང་ནི་གི་མེན་པར་ཞིནམ་ལས་ཁྲིམས་འགལ་འདི་ར་འབད་མ་བཅུག་པར་ག་དེ་དྲག་དྲག་ཏེ་སྔོན་འགོག་འབད་ནི་དང་བཀག་འཛིན་འབད་ནི་ལུ་ཏེ་ང་ར་གིས་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་དོ་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་འདི་དོན་ཚན་འདི་འབད་བ་ཅིན་ཁྲིམས་འགལ་གྱི་རྩེད་རིགས་དང་རྩེད་རིགས་ལྟ་རྟོག་ཟེར་མས་ལགས། དེ་ནང་ལུ་དཔེར་ན་ལུ་ཨཔ་རྡོ་རྗེ་ཟེར་མི་བུཚ་རྡོ་རྗེ་ཟེར་མི་ཅིག་འདུག་ལགས། ཁོ་གི་ཨ་པ་གིས་ཁྲིམས་འགལ་གྱི་རྩེད་རིགས་ཤོ་ཏགས་རྐྱབ་སྟེ་གིས་སྦེ་དཔེར་ན་ཁྱིམ་ཅིག་ལྟ་མ་བཙུགས་ད་ནུག་ལགས། ཁྱིམ་འདི་ལྟ་མ་བཙུགས་ཏེ་ཁོང་རྩེདམོ་རྩེ་བའི་གི་ནང་འཁོད་ནང་ལུ་ཆ་རོགས་ཅིག་གིས་འབག་ཡར་སོངམ་འདྲཝ་ཅིག་སྦེ་ཤུལ་མ་ཁོང་གི་ཨཔ་རྡོ་རྗེ་གི་བུ་འདི་གིས་ཁྱིམ་ཨ་པ་འདི་གིས་ཤོ་རྐྱབ་སྦེ་ཁྱིམ་འདི་ལྟ་མ་བཙུགས་ད་ནུག་ལགས། ཁྱིམ་གྱལ་འདི་སོ་སོ་གིས་འབག་ཡར་སོ་ནུག། དེ་འབདཝ་ད་འདི་གི་ཤུལ་མ་ཁོ་གི་བུ་འདི་གིས་ ཤེས་ཏེ་གི་སྦེ་ཨ་ནི་ཁྲིམས་འགལ་གྱི་རྩེད་རིགས་ལས་བརྟེན་ཏེ་གི་སྦེ་ཁོ་ཁྱིམ་འདི་ལྟ་མ་ཤོར་སོཔ་ཨིནམ་ཤེས་ཏེ་སྦེ་འདི་ཁྲིམས་ལུ་བཙུགས་འགྱོ་ཅིག་འབད་བ་ཅིན་ཏེ་འདི་གི་ཁ་ཐུག་ལུ་ཁྲིམས་ལུགས་ཅིག་ག་དེ་སྦེ་ཡོདཔ་ཨིན་ན་ནཱ་བུ་གིས་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ལགས། ལགས་སོ། དྲི་བ་གནམ་མེད་ས་མེད་ད་མ་པ་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་འདི་ཏེ་འཇམ་དྲགས་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་རང་གི་ཨ་པ་གིས་སྦེ་རྩེདམོ་རྩེ་ཞིནམ་ལས་འགན་ཁུར་ཅིག་མ་ལེན་པར་ད་འདི་ཏེ་ད་རུང་ཁྲིམས་ནང་ལུ་རྒྱལ་ཕམ་སྦེ་རྩེ་ཞིནམ་ད་ལུ་ད་འདི་ཁྱིམ་འདི་ཤོར་སོཔ་འདྲཝ་ཅིག་འབད་བ་ཅིན་འདི་ཏེ་འདི་ཨ་པ་གིས་ཏེ་ཁོ་ར་གིས་ར་བྱིན་བྱིནམ་ཨིནམ་ལས་བརྟེན་ཏེ་གིས་སྦེ་འདི་ད་མིང་ཐོ་འདི་ག་དེམ་ཅིག་སྦེ་ཁྱིམ་གྱི་མིང་ཐོ་བདག་དབང་འདི་ཨ་པ་ཁོ་ར་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་འདི་བུ་འདི་གིས་ཏེ་སླབ་པའི་གི་ས་གོ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ཁོ་ར་གི་ཨ་པ་ལུ་ར་ད་ནཱ་ལས་ཕར་ཏེ་ཨ་ནི་བདེ་སྒྲིག་འབད་ཞིནམ་ལས་ཕར་གྱི་ད་ཁྱིམ་ལེན་པ་མི་དང་གཅིག་ཁར་བདེ་སྒྲིག་འབད་ཞིནམ་ལས་ཏེ་འབད་བའི་གི་གོ་སྐབས་ཅིག་ཏེ་ང་ར་གིས་དེ་སྦེ་མཇལཝ་མ་གཏོགས་ཏེ་གཞན་རུང་ད་ང་གིས་དེ་སྦེ་མཇལཝ་ད་ལུ་སླབ་པའི་གི་ས་གོ་ཅིག་ཏེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། དྲུང་དཔོན་ཚོགས་པའི་ངོ་ཚབ་ལགས། ལགས། ད་ང་རའི་ཁ་ཐུག་ལས་དྲག་ཤོས་ལུ་དྲི་བ་འདི་འབད་བ་ཅིན་ལགས། མ་པ་ང་བཅས་ར་ཁྲིམས་སྲུང་འགག་སྡེ་གི་ཧོངས་ལས་འདི་ཏེ་ཁྲིམས་འགལ་གྱི་རྩེད་རིགས་ལྟ་རྟོག་འདི་ཏེ་ནམ་དང་ནམ་ར་འབད་རུང་ང་བཅས་ཀྱིས་བལྟཝ་ད་ལུ་འདི་གནམ་མེད་ས་མེད་འགན་ཁུར་ཐེབས་སྦེ་ར་འབག་སྦེ་ཏེ་ཚེས་བཅུ་དང་མེ་ལ་ག་ཅི་གི་ནང་ལུ་འབད་རུང་ཏེ་གནམ་མེད་ས་མེད་རྩ་འགེངས་ཏེ་གིས་འབད་ས་མཐོང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ཏེ་ས་གོ་ཁག་ཁག་ལས་ཕར་དཔེར་ན་ཐིམ་ཕུག་སྤ་རོ་ཏེ་ང་བཅས་ཀྱི་ནཱ་ཧཱ་ལས་ཕར་འབད་རུང་དེ་བཟུམ་འོང་ག་ཡང་མི་ཤེས་ལགས། ཏེ་གེམ་ལིང་ཧའུསི་སྦེ་ལགས། མ་པ་ལས་སྦེ་ཁྱིམ་གླ་ཁར་ལེན་ཏེ་དེ་ནང་ལུ་ག་ར་ཏེ་ཁྲིམས་འགལ་གྱི་རྩེད་རིགས་རྩེད་མི་སྦེ་འབདཝ་ད་ལུ་རྩེད་མི་ཡོདཔ་སྦེ་གོ་ཡི་ལགས། ཏེ་ཨ་ནེ་སྦེ་འབདཝ་ད་ལུ་ག་དེམ་ཅིག་སྦེ་ཏེ་ནཱ་བུ་འབྲུག་མཉམ་རུབ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་གོ་སྐབས་ཐོབ་པ་ཅིན་ཁྲིམས་སྲུང་འགོ་པ་ཚུ་ལུ་ཏེ་ག་ཅི་གི་ཧོངས་ལས་སྦེ་ཆ་རོགས་འབད་ཚུགས་པས་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་འདི་གི་ཐད་ཁར་སོངམ་ད་ལུ་འདི་ཏེ་རུང་ཁྲིམས་སྲུང་འགོ་པ་གིས་ག་དེམ་ཅིག་སྦེ་བདག་འཛིན་ཏེ་གིས་སྦེ་ཏེ་འདི་རུང་གཞུང་ལུ་འདི་ཕར་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་འདི་ཏེ་འདི་རུང་ཏེ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་འདི་ལུ་འགན་འཁྲི་ཅིག་བཀལ་ནི་མ་གཏོགས་ཏེ་འདི་ལོགས་སུ་སྦེ་ཏེ་ང་གིས་འབད་དགོཔ་ཅིག་མ་མཇལ། ཏེ་འདི་ང་ར་གིས་ཞུ་དགོ་མི་འདི་ཏེ་ད་ཅི་ལས་ར་ཞུ་ཡི་ལགས། ད་ང་བཅས་ར་གཞུང་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གཞུང་ཐོབ་འདྲཝ་ཅིག་འབད་བ་ཅིན་འདི་ཁྲིམས་འགལ་འབད་མ་བཅུག་ནི་འདི་ལུ་སྤྲོ་བ་བསྐྱེད་མ་བཅུག་ནི་གི་སྔོན་འགོག་དང་ཤེས་ཡོན་འདི་ག་དེ་དྲག་དྲག་མི་མང་ཡོངས་ལུ་ཁྱབ་ཚུགསཔ་སྦེ་ཏེ་འདི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་མི་འདི་ཏེ་ངེའི་ཁ་ཐུག་ལས་འདི་ཏེ་དེ་སྦེ་ཞུ་ནི་ཨིན་ལགས། གཞན་གྱི་ཡོད་ག་ལགས། སྐར་མ་གཅིག་དེ་ཅིག་ཏུ་གོ་སྐབས་ཕུལ་གེ་ལགས། དྲི་བ་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་ལགས། གོ་སྐབས་ལེན་ཏེ་གིས་སྦེ་དྲག་ཤོས་ལུ་དྲི་བ་ཅིག་ཞུ་དགོ་པས། ཁྲིམས་འགལ་རྩེད་རིགས་ཟེརཝ་ད་ལུ་དྲག་ཤོས་ཀྱི་ཧོངས་ལས་འབད་བ་ཅིན་ད་རྩེད་རིགས་ཁྲིམས་འགལ་རྩེད་རིགས་ཀྱི་གྲངས་ཁ་ལས་ང་བཅས་འབྲུག་རྒྱལ་ཁབ་ལུ་ཉེན་ཁ་ཆེ་ཤོས་འདི་ག་འདི་མེན་ན། ལགས་སོ། ད་ང་བཅས་ར་ཁྲིམས་འགལ་གྱི་རྩེད་རིགས་ཀྱི་ནང་ལས་ད་ཉེན་ཁ་ཆེ་ཤོས་ཅིག་ང་ར་གི་བསམ་འཆར་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ང་ར་གི་སྣང་བ་གིས་གོ། ད་ང་ར་གི་འདི་ནང་ལུ་ཕམ་སྤུན་ཆ་ཏེ་གཉེན་ཉེཝ་ལྟ་རྟོག་ཚ་འདི་ཚུ་ག་ར་ཁྲིམས་འགལ་འབད་མི་ག་ཡང་མེད་པ་ལས་བརྟེན་ཏེ་གིས་སྦེ་ཏེ་ང་ར་གི་རྣ་བརྒྱུད་ལས་བརྟེན་ཏེ་གིས་སྦེ་ཏེ་ཏེ་སྐབས་རྒྱང་མཐོང་གི་ནང་ལས་སྦེ་ཏེ་ཏེ་སྐབས་སོ་ཤལ་མི་ཌི་ཡ་མི་སྡེ་གི་ནང་ལས་སྦེ་གོ་དོ་བཟུམ་ཅིག་འབད་བ་ཅིན་འདི་ཏེ་ད་ཨ་ཙི་མང་ཤོས་ཅིག་མི་སྡེ་ནང་དང་བཟའ་ཚང་ནང་ལུ་འདི་དཀའ་ངལ་བྱུང་མི་འདི་ཏེ་ང་ར་གིས་ཤོབ་དང་བཏགས་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཞན་འདི་ང་གིས་ཏེ་དེམ་ཅིག་ད་མ་པ་ང་བཅས་ར་ད་རེས་ནངས་པ་མོ་བཱའིལ་འགྲུལ་འཕྲིན་གྱི་ཐོག་ལས་སྦེ་ཏེ་རྩེདམོ་རྩེཝ་ད་ལུ་འདི་ནང་ལུ་ཏི་རུ་འདི་ཚུ་ཏེ་བཏོག་འབག་པའི་གི་ཏེ་འདི་ཚུ་ཡང་ཏེ་རིམ་རིམ་རིམ་ཉིནམ་རེ་གོ་ཡི། དེ་འབདཝ་ད་ལུ་ཉེན་ཁ་ཆེ་ཤོས་འདི་ར་ཏེ་དུས་ག་ལས་ར་ང་ར་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ར་ཤོབ་དང་བཏགས་ཏེ་སྦེ་ཏེ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་གསལ་བཤད་གནང་ནི་གི་གོ་སྐབས་མཇུག་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ། དོན་ཚན་ལྔ་པ་འདི་རྐྱངམ་ཅིག་ལུས་ཅི་ལགས། ད་ལྔ་པ་འདི་ཕྲང་ཕྲང་ར་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་། དོན་ཚན་ལྔ་པ་འདི་ལགས། ཡུན་བརྟན་གོང་འཕེལ་སྲིད་བྱུས་ཟེར་མས་ལགས། ཡུན་བརྟན་གོང་འཕེལ་སྲིད་བྱུས། ལགས་སོ། ད་དོན་ཚན་འདི་འབད་བ་ཅིན་ཡུན་བརྟན་གོང་འཕེལ་སྲིད་བྱུས་ཟེར། Sustainable Development Policy ཟེར། ད་ཡུན་བརྟན་གོང་འཕེལ་སྲིད་བྱུས་འདི་ང་བཅས་མི་སེར་ཚུ་ག་གིས་གོ་སྐབས་ཐོབ་སྟེ་འབད་དེ་འབད་ཟེར་ཅི་རུང་ཏེ་དེ་ནང་ལུ་འཕྲལ་གྱི་བདེ་བ་མ་གཏོགས་ཕུགས་ཀྱི་བཙན་ཐབས་བཏང་མི་འདི་གནམ་མེད་ས་མེད་ཅིག་ག་ཡང་མ་མཇལ་ཟེར་ཞུ་ནི་ལགས། ད་འཕྲལ་གྱི་བདེ་བ་འདི་མ་བལྟ་བར་ཕུགས་ཀྱི་བཙན་ཐབས་འདི་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་རང་གི་གདོང་ཁ་ལུ་གོ་སྐབས་ག་ཅི་ར་ཐོབ་སྟེ་འབད་དེ་འབད་ཟེར་ཅི་རུང་ལ་ལུ་གིས་རང་ཟ་ནི་ཡོད་པ་ཅིན་ཤུལ་མ་ཡོད་མི་འདི་ལྟོ་རུང་ཁྱད་མེད་ཟེར་སླབ་སྲོལ་ཡོདཔ་བཟུམ་སྦེ་ཤུལ་མ་གི་དོན་ལུ་གནམ་མེད་ས་མེད་མི་བལྟ་ཡི་ཟེར་ཞུ་ནི་ལགས། ད་འདི་དོན་ཚན་འདི་གི་ཐོག་ལུ་ད་འདེམས་ངོ་ང་ར་གིས་ང་ར་བཟུམ་ཅིག་གིས་འབད་བ་ཅིན་ག་དེ་སྦེ་འབད་དགོཔ་འདུག་ཟེར་བ་ཅིན་དཔེར་ན་ང་བཅས་ཀྱིས་ད་ནགས་ཚལ་ལས་བརྟེན་མི་གི་ཤིང་གི་ལཱ་ཅིག་འབད་དེ་འབད་ཟེར་ཅི་རུང་ད་ལྟོ་ འཕྲལ་གྱི་བདེ་བ་རང་རང་གི་སྟབས་བདེ་ཏོག་ཅིག་ཡོད་པ་ཅིན་ཤུལ་མ་གི་མ་འོངས་པའི་གི་མི་སེར་ཚུ་གི་དོན་ལུ་གནམ་མེད་ས་མེད་མནོ་བསམ་ཅིག་མི་བཏངམ་མས་ལགས། དེ་དང་འདྲཝ་སྦེ་ས་གཏེར་དང་རྡོ་གཏེར་གྱི་ལཱ་འབད་མི་འདི་ཚུ་གིས་འབད་དེ་འབད་ཟེར་བཅུག་རུང་ད་ལྟོ་འཕྲལ་གྱི་བདེ་བ་འདི་ར་ཏེ་རང་ལུ་ཁེབ་ས་འདི་ར་འབོར་ཆེ་ཏོག་ཏོ་སྦེ་ཐོབ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་གི་ཏེ་མ་འོངས་པའི་གི་ཏེ་ན་གཞོན་དང་མི་སེར་ཚུ་ལུ་ཏེ་ཁེ་ཕན་འོང་ནི་གི་དོན་ལུ་ཏེ་གནས་སྐབས་ཅིག་ཁོང་གིས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་ས་འདི་ཏེ་མ་བརྗེད་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ད་ང་གིས་ཨ་ནེ་སྦེ་མནོ་བསམ་བཏང་སྦེ་བལྟཝ་ད་ལུ་འདི་ནང་ལུ་ག་ཅི་འབད་དགོཔ་ཅིག་འདུག་ཟེར་བ་ཅིན་འཕྲལ་གྱི་བདེ་བ་འདི་མེན་པར་ཕུགས་ཀྱི་བཙན་ཐབས་བལྟ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནེ་སྦེ་འབདཝ་ད་ལུ་ད་ང་བཅས་ཀྱིས་ས་གཏེར་དང་རྡོ་གཏེར་གྱི་ལཱ་འབད་དེ་འབད་ཟེར་བཅུག་རུང་ད་ཤིང་གི་ལཱ་འབད་དེ་འབད་ཟེར་བཅུག་རུང་ད་ལཱ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་འཕྲལ་གྱི་བདེ་བ་འདི་ལུ་ཏེ་ཙམ་ཅིག་བརྩོན་ཤུགས་བསྐྱེད་དེ་མ་འབད་བར་འབད་ཞིན་ན་ཤུལ་མ་གི་དོན་ལུ་ད་ང་བཅས་ཀྱིས་ལགཔ་གཡས་ལས་འགོ་སྟེ་ལཱ་འབད་བ་ཅིན་ཏེ་ལགཔ་གཡོན་ཁ་ཐུག་གི་མནོ་བསམ་བཏང་དགོཔ་འདི་གལ་ཆེ་དྲགས་འདུག་ཟེར་ཞུ་ནི་ལགས། ད་ལགཔ་གཡོན་ཁ་ཐུག་ལུ་མནོ་བསམ་བཏང་དགོཔ་འདི་ག་ཅི་སྦེ་གལ་ཆེཝ་སྨོ་ཟེར་བ་ཅིན་ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་ཨིན་ལགས། ད་ལྟོ་འབད་ཟེར་ང་བཅས་གདོང་ཁར་ཡོད་མི་གི་སྐབས་སུ་བབ་པ་གི་ཏེ་མི་མང་གི་ལོངས་འདི་སྤྱོད་དམ་མ་གཏོགས་ཏེ་ཤུལ་མ་གི་མ་འོངས་པའི་གི་འབྲུག་མི་ཚུ་ལུ་དེ་གིས་གནོད་ར་གནོད་འོང་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱིས་ད་ཐབས་ཤེས་ཅིག་སྒྲིག་སྟེ་གིས་སྦེ་ད་དཔེར་ན་ང་ཤིང་གི་ལཱ་འབད་མི་གི་མི་ངོམ་ཅིག་བཟུམ་ཅིག་འབད་བ་ཅིན་ད་ལྟོ་ཤིང་འདི་ཤིང་གི་མ་པ་རུ་མཁས་མཆོག་ཚུ་གིས་འབད་བ་ཅིན་ཏེ་ཤིང་རྒན་གྱི་འདི་ཚུ་བརྡབ་སྟེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཚབ་མ་འདི་གསརཔ་བཙུགས་དགོ་ཟེར་མས་ལགས། ད་གསརཔ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལས་བརྟེན་མི་གི་རླུང་འདི་ཚུ་ཡང་ག་ར་ཧིང་སངས་ས་འོངམ་ལས་བརྟེན་ཏེ་འདི་གིས་ང་བཅས་ཀྱི་རང་བཞིན་གནས་སྟངས་ལུ་ཡང་ཏེ་ཕན་པ་ཅིག་སྦོམ་སྦེ་ར་ཡོད་ཡོད་ཟེར་མས་ལགས། དཔེ་འདི་དང་ཆ་འདྲཝ་སྦེ་ད་རུང་ས་གཏེར་དང་རྡོ་གཏེར་གྱི་ལཱ་འབད་མི་འདི་ཚུ་འབད་དེ་འབད་ཟེར་བཅུག་རུང་ཏེ་ད་ཁོང་གིས་ད་ལྟོ་ང་བཅས་ཨིང་སྐད་ནང་འབད་བ་ཅིན་ཌེ་ཇིང་ཟེར་སླབ་མས་ལགས། ཌེ་ཇིང་གི་ལཱ་འདི་འབད་བའི་སྐབས་ལུ་ཏེ་ལ་ལུ་གིས་ཏེ་རང་ལུ་ཁེ་ཕན་ཅིག་ར་ཡོད་པ་ཅིན་ཏེ་རང་གི་ས་གོ་འདི་ར་བལྟཝ་མ་གཏོགས་ཏེ་མ་འོངས་པའི་གི་ད་ང་བཅས་ཀྱིས་ག་ར་སྟབས་མ་བདེཝ་བཟོ་བའི་སྒང་ལས་ཏེ་ཆུ་རུད་དང་ས་རུད་ཐོན་འོང་ཟེར་མནོ་བའི་གི་མནོ་བསམ་བཏང་ནི་མིན་ནུག། ཏེ་འདི་ཚུ་ག་ར་ཐུགས་ལུ་བསྣམས་ཞིནམ་ད་ཏེ་ཕྱག་ལཱ་མཛད་དགོཔ་འདི་ག་ནི་བ་གལ་ཆེཝ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ཞུ་ནི་ལགས། ད་འདི་ནང་ལུ་ང་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་དགོ་པས་ལགས། ཨ་ནི་ཡུན་བརྟན་གོང་འཕེལ་གྱི་སྲིད་བྱུས་འདི་ཡུན་བརྟན་སྦེ་མེད་མི་འདི་གནད་དོན་ཅིག་འདི་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་ཞིནམ་སྦེ་ཏེ་བཙག་འཐུ་གི་རིམ་པ་ནང་ལུ་ཏེ་བཙག་འཐུ་གི་གནས་ཡུན་ནང་ལུ་ར་ཏེ་ཁས་བླངས་འདི་ཚུ་སྒྲུབ་དགོ་པའི་གི་སྲིད་བྱུས་ལེ་ཤ་བརྩམ་དགོཔ་ཐོན་སོངམ་ལུ་བརྟེན་ཏེ་གིས་སྦེ་རང་གི་གནས་ཡུན་ནང་ལུ་བཙག་འཐུ་སྒྲུབ་ནི་གི་དོན་ལུ་ཁས་བླངས་མཛད་བཞག་མི་འདི་ཚུ་སྒྲུབ་ནི་གི་སྲིད་བྱུས་ཙམ་ཅིག་མ་གཏོགས་ཅིག་ནཱ་ཕར་ཡུན་བརྟན་སྦེ་འགྱོ་མ་ཚུགས་པའི་གནད་དོན་ཅིག་དེ་ལས་བརྟེན་ཏེ་སྦེ་མེན་མས་ག་ཟེར་མི་ཅིག་ལགས། ལགས་སོ། ད་ད་ལྟོ་གི་དྲི་བ་འདི་འབད་བ་ཅིན་ཏེ་རང་གི་བཙག་འཐུ་འདི་སྒྲུབ་ནི་གི་དོན་ལུ་རྐྱངམ་ཅིག་མ་གཏོགས་ཏེ་སོ་སོ་གི་དོན་ལུ་འབད་བ་ཅིན་འདི་སྒྲུབ་མ་ཚུགསཔ་ཅིག་མེན་པ་ག་ཟེར་མི་དེ་སྦེ་མས་ལགས། ད་ང་ར་གིས་བཟུམ་ཅིག་འབད་བ་ཅིན་ཏེ་འདི་ང་བཅས་ཀྱི་དོན་ཚན་འདི་བཟུམ་སྦེ་འོང་མི་སྐབས་ལུ་ཏེ་ས་གོ་གཉིས་སྦེ་བལྟ་དགོཔ་འདི་འདུག་ཟེར་ཞུ་ནི་ལགས། ད་གཅིག་ལས་ངོ་བོ་གཅིག་ལས་བལྟ་སྟེ་གིས་སྦེ་ད་རང་གི་བཙག་འཐུ་སྒྲུབ་ནི་གི་དོན་ལུ་ར་ཏེ་བརྩོན་ཤུགས་བསྐྱེད་དེ་འགྱོ་འབད་བ་ཅིན་ཏེ་འདི་ནང་ངན་ལྷད་ཀྱི་དབང་དུ་ཐལ་ནི་གི་ཏེ་ཉེན་ཁ་སྦོམ་སྦེ་ར་འབྱུང་སྲིད་པས་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ད་ལྟོ་ད་ཅི་ང་གོང་ལུ་ཞུ་དོ་བཟུམ་ཨིན་ལགས། འཕྲལ་གྱི་བདེ་བ་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་པོ་ལི་སི་འདི་ཚུ་ང་བཅས་ཀྱིས་མི་བལྟ་ཟེར་ཞུ་ནི་ལགས། ཏེ་ཕུགས་ཀྱི་དོན་ལུ་བལྟཝ་འདྲཝ་ཅིག་འབད་བ་ཅིན་དམངས་གཙོ་གི་རུང་འདི་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་ང་བཅས་ལུ་མི་འབྲུག་མི་ཚུ་ལུ་གསོལ་རས་བཟུམ་ཅིག་སྦེ་གནངམ་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ང་བཅས་ཀྱིས་ཕུགས་ཀྱི་བཙན་ཐབས་འདི་ཏེ་སེམས་ཁར་བཞག་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་གལ་སྲིད་ཕུགས་ཀྱི་བཙན་ཐབས་འདི་སེམས་ཁར་ངེས་དགོ་པའི་མ་འབད་སེམས་ཁར་ངེས་ཏེ་གིས་སྦེ་འདི་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་འབད་སྒང་ལས་ད་རྒྱ་གར་གཞུང་ལུ་བཟུམ་སྦེ་ཏེ་ང་བཅས་ཀྱིས་ག་ར་ངན་ལྷད་ཀྱི་དབང་དུ་འགྱོ་བའི་སྒང་ལས་ཏེ་སྲིད་འདི་ཁམས་ལོག་སི་སི་དང་བྱོག་ལོག་སི་སི་ཅིག་ལུ་འགྱོ་ནི་གི་ཏེ་ཉེན་ཁ་ཡང་སྦོམ་སྦེ་ཡོད་ཟེར་ཞུ་ནི་ལགས། ད་སྲིད་བྱུས་འདི་ཚུ་བརྩམ་པའི་སྐབས་སུ་ལུ་ཏེ་ཕན་ཐོགས་པའི་གི་སྲིད་བྱུས་ཙང་ཙ་ར་བརྩམས་ཡི་ཟེར་ནཱ་ཕར་ཡུན་བརྟན་སྦེ་ར་བརྩམས་ཡི་ཟེར་བའི་གི་ལོ་རྒྱུས་རེ་གསུངམ་མས། སྲིད་བྱུས་ལ་ལུ་ཅིག་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་མཇུག་བསྡུ་ཡར་འོང་མས་ལགས། དེ་ག་ཅི་ལས་བརྟེན་ཏེ་ཨིན་ན་ལགས། ལགས་སོ། ཏེ་དེ་ད་རུང་ད་ང་བཅས་ཀྱི་འབྲུག་མི་ཚུ་གིས་ག་དེ་སྦེ་སེམས་ཁར་དྲན་ཚུགས་ག་མ་ཤེས་ར། ང་བཅས་ར་གི་མངའ་བདག་རིན་པོ་ཆེ་གི་ཞལ་ལས་འབད་རུང་ག་ཅི་གསུངམ་མས་ཟེར་བ་ཅིན་གནས་སྐབས་འདི་གཡས་ལས་བརྟེན་ས་བརྟེན་ད་གསུངམ་མས་ལགས། གཡས་ལས་བརྟེན་ད་གཡས་ཀྱི་གནས་སྐབས་འདི་མ་བཏུབ་འདྲཝ་ཅིག་འབད་བ་ཅིན་གཡོན་ལས་བརྟེན་ད་གསུངམ་མས་ལགས། འདི་མ་བཏུབ་པ་ཅིན་མ་བཏུབ་མི་འདི་རྒྱབ་ཁར་བཞག་ཞིནམ་ད་བཏུབ་མི་འདི་གདོང་ཁར་བཙུགས་ཞིནམ་ད་ཏེ་ང་བཅས་ཀྱིས་ད་ལྟོ་སྐབས་སུ་བབ་པ་ལུ་གནས་སྐབས་ག་དེ་གིས་ཕན་པས། སྲིད་བྱུས་ག་དེ་གིས་མི་སེར་ལུ་ཕན་པས། འཆར་གཞི་གོང་འཕེལ་གཏོང་ནི་ནང་ལུ་སྲིད་བྱུས་ག་དེ་གིས་ཕན་པས། འདི་ར་ལག་ལེན་འཐབ་ཟེར་མངའ་བདག་རིན་པོ་ཆེ་གིས་གསུང་བཤད་ནང་འབད་དེ་འབད་ཞུ་རུང་དེ་ར་གསུངམ་མས། ཏེ་དོན་ཚན་འདི་ཆེད་དུ་བཞག་སྟེ་གིས་ར་ཏེ་སྲིད་བྱུས་བརྩམ་མི་འདི་ཚུ་གིས་ར་ཏེ་འདི་ཐུགས་ལུ་བསྣམས་ཏེ་གིས་སྦེ་ར་ཏེ་སྲིད་བྱུས་དེ་སྦེ་བསྒྱུར་བཅོས་འགྱོ་མི་འདི་དོན་ཚན་འདི་ལ་མེན་དོན་ཚན་རྒྱུ་མཚན་འདི་ལས་བརྟེན་ཏེ་མེན་ན་ཟེར་བའི་གི་དོགས་པ་ཅིག་འདེམས་ངོ་ང་རའི་ཁ་ཐུག་ལས་ཤརཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་སྲིད་བྱུས་གཅིག་འདི་ཏེ་ང་བཅས་ར་ལྟ་བཤལ་ལ་འབྲེལ་བའི་གི་སྲིད་བྱུས་གུ་ཞུ་དགོ་པས་ལགས། ལྟ་བཤལ་ལ་འབྲེལ་བའི་གི་སྲིད་བྱུས་འདི་ཚར་གཅིག་སྤྱི་ཚོགས་ནང་ལས་བཙག་འཐུ་གྲུབ་ཞིནམ་ལས་རྩིས་ཐོ་ནང་ལས་ཐག་བཅད་ཞིནམ་ལས་ལགས། སྤྱི་ཚོགས་ནང་ལས་ཆ་འཇོག་གྲུབ་ཞིནམ་ལས་ཡུན་ར་མ་རིངམ་ལས་ཨ་ནི་སྲིད་བྱུས་འདི་བསྒྱུར་བཅོས་འབད་ཞིནམ་ལས་ཏེ་ཚར་གཅིག་ག་ར་གིས་ཚོགས་རྒྱན་བཙུགས་ཏེ་སྦེ་ཏེ་ཆ་འཇོག་གྲུབ། ཏེ་དུས་ཡུན་གང་མ་འགྱོཝ་ལས་ཏེ་འདི་ཏེ་ལོག་སྟེ་ར་ཏེ་ད་སྲིད་བྱུས་འདི་ཏེ་བསྒྱུར་བཅོས་འགྱོ་ཡི་ཟེར་བསྒྱུར་བཅོས་མ་འགྱོ་ཅི། མ་འགྱོ་ག་ཟེར་བ་ཅིན་ནང་དེ་འབད་ཐངས་བཅའ་ཐངས་འདི་སོར་སྦེ་འབདཝ་ད་བསྒྱུར་བཅོས་འགྱོ་འགྱོཝ་བཟུམ་ཅིག་གནད་དོན་ཤར་སྦེ་འབདཝ་ད་ལུ་དེ་བཟུམ་གྱི་གནས་སྟངས་རེ་ཤརཝ་ད་ལུ་སྲིད་བྱུས་བཟོ་མི་དང་སྲིད་བྱུས་བརྩམ་མི་ཚུ་ལུ་ཨ་ནི་བློ་གཏད་དང་ཡིད་ཆེས་ཉམས་ནི་གི་གནས་སྟངས་ཅིག་མི་ཤར་ཡི་ག་ལགས། ཐུགས་བདེན་མས་ལགས། ད་ནཱ་གིས་གསུངས་མི་གི་ད་ལྟོ་གསུང་དོ་བཟུམ་སྦེ་ཏེ་ང་བཅས་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་ཞུ་རུང་མནོ་བསམ་ཐེབས་ཅིག་དང་སྤྱི་ཚོགས་ཀྱི་སྤྱི་སྐད་འདི་གིས་སྦེ་ཏེ་འཆར་གཞི་འདི་བརྩམ་དགོ་ཟེར་ཞུ་ནི་ལགས། མནོ་བསམ་འདི་ཐེབས་སྟངས་འདི་བརྩམ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མནོ་བ་གང་ཤར་གྱི་ཐོག་ལས་བརྩམ་འདྲཝ་ཅིག་འབད་བ་ཅིན་ད་རིས་སྲིད་བྱུས་ཅིག་ནངས་པ་ཅིག་འབད་བ་ཉིན་ལྟར་བཞིན་དུ་སྲིད་བྱུས་སྦེ་ཡར་འགྱོ་ལགས། དེ་བཟུམ་སྦེ་ང་བཅས་ཀྱི་ལྟ་བཤལ་ནང་བཟུམ་ཅིག་འབད་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨེསི་ཌི་ཨེཕ་གི་ལམ་ལུགས་ཅིག་ག་དེ་སྦེ་བཟོ་སྟེ་ཡོད་ཟེར་བ་ཅིན་ད་རིས་བཟུམ་ཅིག་འབད་བ་ཅིན་ཧེ་མ་གི་ཌོ་ལར་200་འདི་100་གུ་ཕབ་སྟེ་འདུག་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་བཙག་འཐུ་གྲུབ་པ་ཅིན་ཉིན་གྲངས་5ལུ་ཌོ་ལར་500། ཉིན་གྲངས་10ལུ་ཌོ་ལར་750། ཟླཝ་གཅིག་གི་དོན་ལུ་ཌོ་ལར་1000སྦེ་ཡོད་ལགས། གལ་སྲིད་ཌོ་ལར་1000འདི་སྤྲོད་དེ་གིས་སྦེ་འབྲུག་རྒྱལ་ཁབ་ནང་འོངམ་འདྲཝ་ཅིག་འབད་བ་ཅིན་ཕྱི་མི་ཕྱི་གི་མགྱོནམ་འདི་ཚུ་ཏེ་ཁོང་བདུན་ཕྲག་གཉིས་དེ་ཅིག་འབྲུག་ལུ་སྡོད། ད་རུང་ལོག་འགྱོ་དགོཔ་ཐོན་ཏེ་འབད་ཟེར་ཅི་རུང་གལ་སྲིད་ཀྱི་ང་བཅས་ཀྱིས་ཟླ་ངོ་གཅིག་མ་ལངམ་འདྲཝ་ཅིག་སྦེ་ཁོ་རའི་གི་བི་ཛ་འདི་ཨེགསི་པ་ཡར་མ་འགྱོ་བ་ཅིན་ལོག་འོང་ནི་གི་དོན་ལུ་ད་རུང་འོང་ད་ཆོག་ཟེར་ཞུ་ནི་ལགས། ལགས། ནཱ་བུའི་ནང་འཁོད་ལུ་སྐར་མ་6གི་གོ་སྐབས་ཕུལ་གེ་ལགས། དྲི་བ་བཀོད་གནང་ལགས། ཡུན་བརྟན་གོང་འཕེལ་སྲིད་བྱུས་གུ་ལགས། ལགས་སོ་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཡུན་བརྟན་གྱི་སྲིད་བྱུས་འདི་གུ་ཏེ་གསལ་བཤད་མ་ཐུབ་ཐུབ་སྦེ་གནང་ཡི་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་གོང་འཕེལ་གྱི་ལས་སྣ་ཨིན་པས་ཟེར་ཞུ་ནི་ལགས། ད་ཕྱག་ལཱ་འཆར་གཞི་ག་ཅི་ར་བརྩམས་ཏེ་ར་འབད་ཟེར་ཅི་རུང་ཕུགས་བཙན་ཏོག་ཏོ་ཡུན་བརྟན་སྦེ་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་རྒེད་འོག་གི་བཙུགས་གནང་བཏང་མི་ལམ་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ནང་ལུ་ཏེ་བཙུགས་གནང་བཏང་མི་གི་ལམ་འདི་ལུ་ཏེ་སྲིད་བྱུས་འདི་ལེགས་བཅོས་སྦེ་ལེགས་ཤོམ་སྦེ་མ་བཟོ་བ་ལས་བརྟེན་ཏེ་གིས་སྦེ་བཙུགས་གནང་ཚར་གཅིག་བཏང་ཞིནམ་ལས་ཏེ་ཟླ་ངོ་གཅིག་གཉིས་ཅིག་ལོ་གཅིག་གི་ནང་ལུ་ཏེ་ཆརཔ་འདི་རྐྱབ་སྒང་ལས་བཙུགས་གནང་འདི་ག་ར་བྱེམ་དང་རྡོ་རུག་གུ་འགྱུར་ས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་འདི་དུས་ཅི་ལོ་ནང་ལུ་ཏེ་བཏང་པ་ཅིན་བཏུབ་པ་སྦེ་ར་བཏང་། འདི་འཕྲོ་མཐུད་འདི་ཏེ་ཤུལ་མ་གི་ལོ་ནང་ལུ་འབད་ནི་སྦེ། ད་འདི་ག་ར་མཇུག་བསྡུ་ཞིནམ་ལས་རྩིས་འདི་ལམ་སེལ་ལས་ཁུངས་ལུ་རྩིས་སྤྲོད་དེ་སྦེ་འགན་ཁུར་བཀལ་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ད་ནཱ་མཐུན་སྒྲིལ་ཚོགས་པ་གི་ཁ་ཐུག་ལས་དེ་བཟུམ་མའི་གི་ཏེ་ལས་སྣ་གོང་འཕེལ་གྱི་ལས་སྣ་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་ནི་གི་ཐབས་ལམ་འདི་སྒྲིག་སྟེ་ཡོད་ག་ཟེར་མི་ཅིག་ཞུ་ཡི་ལགས། ལགས་སོ། བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ཀྱིས་དྲི་བ་དེ་སྦེ་བཀོད་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་དེ་བཟུམ་གྱི་གཙོ་རིམ་འདི་ང་བཅས་ནཱ་ཡང་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་ས་ལམ་ཞིང་ལམ་འདི་བཟུམ་ཅིག་འབད་བ་ཅིན་ནཱ་བུ་གིས་འབད་བ་ཅིན་ལོ་ལྟར་བཞིན་དུ་འབད་ནི་གི་བཅོ་ཁ་རྐྱབ་ནི་གི་ཁས་བླངས་བཟུམ་ཅིག་སྦེ་ཨིན་མས་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་ནང་འབད་བ་ཅིན་ད་ལྟོ་སྐབས་སུ་བབ་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་སྟབས་མ་བདེཝ་སྦོམ་སྦེ་ར་ཡོད་ལགས། དཔལ་འབྱོར་གྱི་སྟབས་མ་བདེཝ་གི་འདི་ལུ་གཞི་བཞག་སྟེ་སྦེ་ང་བཅས་ཀྱི་ཁས་བླངས་ནང་ག་དེ་སྦེ་ཚུད་དེ་ཡོདཔ་སྨོ་ཟེར་བ་ཅིན་ས་ལམ་ཞིང་ལམ་འདི་ཚུ་བཙུགས་གནང་བཏང་སྟེ་བཟོ་ནི་མེན་པར་འབད་ཞིནམ་ད་རྩི་ས་བཏང་སྟེ་སྦེ་བཟོ་ནི་ལགས། བཙུགས་གནང་བཏང་སྟེ་སྦེ་བཟོ་འདྲཝ་ཅིག་འབད་བ་ཅིན་བཙུགས་གནང་འདི་ཕྱི་རྒྱལ་ཁབ་ལས་ཉོ་དགོ་ལགས། ཉོ་བའི་སྒང་ལས་ཏེ་ང་བཅས་ཀྱི་དངུལ་འདི་ཚུ་ཕྱི་ཁར་འགྱོ་ནི་ལགས། རྩི་ས་གིས་སྦེ་བཟོ་འདྲཝ་ཅིག་འབད་བ་ཅིན་ཏེ་དེ་ལས་རྩི་ས་འདི་ང་བཅས་ཀྱི་དཔལ་ལྡན་རྩི་ས་དབང་འཛིན་ལྷ་སྐྱིད་དུང་ཟམ་རྩི་ས་ནང་ལས་ཐོན་པའི་སྒང་ལས་དངུལ་འདི་འབྲུག་རྒྱལ་ཁབ་ནང་ལས་ར་འགྱོ་ནཱ་ར་སྡོད་པའི་ཟེར་ཞུ་ནི་ལགས། དེ་དང་ཕྱདཔ་འདྲཝ་སྦེ་ས་དང་རྡོ་དང་ཆུ་འདི་ཚུ་ནི་ང་བཅས་རའི་འབྲུག་རྒྱལ་ཁབ་ནང་ར་ཡོད་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་ཀྱིས་དཔལ་འབྱོར་ཡར་དྲག་བཏང་ནི་ཟེརཝ་མས་ལགས། དཔལ་འབྱོར་ཡར་དྲག་བཏང་ནི་གི་དོན་ལུ་དངུལ་བཟོ་བར་མི་བཏུབ་ལགས། ལག་ལེན་འཐབ་ཤེས་དགོ། ལག་ལེན་འཐབ་ཤེས་པར་མི་བཏུབ། ཁོ་བདག་འཛིན་འབད་ཤེས་དགོ་ལགས། བདག་འཛིན་འབད་ཤེསཔ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་འདི་ཡར་དྲག་འགྱོ་འོང་ལགས། ཏེ་བདག་འཛིན་འབད་མ་ཤེསཔ་འདྲཝ་ཅིག་འབད་བ་ཅིན་དངུལ་ག་དེ་ཅིག་འོང་སྟེ་འབད་ཟེར་ཅི་རུང་བདག་འཛིན་འབད་མ་ཤེས་པ་ཅིན་ཕྱི་ཁར་ལོག་ཡར་འགྱོ་ལགས། ཏེ་ད་རུང་ལོག་གདོང་ཉེ་སར་བཞག་ཟེར་དོ་བཟུམ་སྦེ་ཏེ་ཁས་བླངས་ག་དེ་ཅིག་བཟོ་སྟེ་འབད་ཟེར་ཅི་རུང་ཏེ་དེ་ལས་ང་བཅས་ཀྱིས་འདི་སྒྲུབ་ནི་ལུ་གནམ་མེད་ས་མེད་ཏེ་དཔལ་འབྱོར་ཡར་དྲག་བཏང་ནི་འདི་ལུ་ཏེ་དཀའཝ་ཆེ་དྲགས་ཅིག་སྦེ་འགྱོ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། གཞན་གྱི་ཡོད་ག་ལགས། དྲི་བ་ཡོད་པ་ཅིན་བཀོད་གནང་ལགས། ཡུན་བརྟན་གོང་འཕེལ་སྲིད་བྱུས་གུ་ལགས། སྲིད་བྱུས་ག་ར་ཡུན་བརྟན་སྦེ་ཡོདཔ་འདྲས་ལགས། ག་ར་ད་དྲི་བ་མེདཔ་སྦེ་ཞུ་བའི་གི་ཚོར་སྣང་རེ་བྱུང་སྲིད་ཅི། གཞན་མི་ཡོད་ག་ལགས། ནཱ་གིས་ལོག་རྗེས་སུ་ལགས་མི་སེར་དམངས་གཙོའི་ངོ་ཚབ་ལགས། ཡུན་བརྟན་གོང་འཕེལ་སྲིད་བྱུས་ཟེརཝ་ད་ལུ་གོ་བ་ཁག་གཉིས་སྦེ་ལེན་ཚུགས་ཟེར་ཞུ་ནི། གཅིག་འདི་ད་ལྟོ་ང་བཅས་ཀྱིས་གསུང་གྲོས་གནང་དོ་བཟུམ་སྦེ་ར་ཨིན། ད་གོང་འཕེལ་གྱི་ལཱ་འབད་ནི་གི་དོན་ལུ་སྲིད་བྱུས་བརྩམ་ད་ལུ་ཏེ་འདི་གོང་འཕེལ་གྱི་ལཱ་འདི་ཏེ་བརྟན་ཏོག་ཏོ་སྦེ་ཏེ་ང་བཅས་མི་སེར་ཚུ་ལུ་འཕྲོ་མཐུད་དེ་ཕན་ཐོགས་ནི་ཡོདཔ་ཅིག་སྦེ་ཏེ་སྲིད་བྱུས་བརྩམ་དགོ་པའི་གི་ཏེ་གོ་བ་ཨིན། གོ་བ་སོ་སོ་འདི་ད་ང་བཅས་གོང་འཕེལ་གྱི་ཏེ་ལཱ་འབདཝ་ད་ལུ་ང་ བཅས་ར་གི་རང་བཞིན་གནས་སྟངས་ལུ་གནོད་ནི་མེདཔ་ཅིག་སྦེ་ད་ཨ་ནི་གི་གོ་བ་ཨིན་ཟེར་ཞུ་ནི། Sustainable Development Policy ཟེརཝ་ད་ལུ་ད་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཡུན་བརྟན་གོང་འཕེལ་གྱི་སྲིད་བྱུས་Sustainable Development Policy གནམ་མེད་ས་མེད་ལེགས་ཤོམ་ཡོད། འཛམ་གླིང་ནང་ལུ་དཔེ་བལྟ་ས་ཅིག་འབྲུག་རྒྱལ་ཁབ་ཀྱི་ཏེ་Sustainable Development Policy ཨིན་ཟེར་ཞུ་ནི། ཨིནམ་ད་ལུ་ང་བཅས་རང་བཞིན་གནས་སྟངས་གནམ་མེད་ས་མེད་ལེགས་ཤོམ་བདག་འཛིན་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་སེར་ཚུ་ལྷག་པར་དུ་སོ་ནམ་པ་ཚུ་ལུ་ཏེ་ཐོ་ག་དེ་སྦེ་ཕོག་སྟེ་ཡོད་ག་ཟེར་ནཱ་གིས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་ལྟོ་མི་རྗེ་མཆོག་གིས་ཏེ་འདི་ཁ་གསལ་སྦེ་གསུངས་བྱིན་མི་འདི་ལུ་ཏེ་ང་བཅས་འབྲུག་མི་ཚུ་ལུ་མ་ཤེས་མི་ཚུ་ལུ་བསླབ་བྱ་བཟུམ་ཅིག་དང་ཤེས་མི་འདི་ཚུ་ལུ་དྲན་གསོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ཏེ་ལན་འདི་འབད་བ་ཅིན་ཏེ་གོང་ལུ་ཚུད་མི་ང་གིས་ཞུ་མི་འདི་ནང་ལུ་དགའ་བསུ་བཟུམ་སྦེ་ང་ར་གིས་དེ་སྦེ་ར་མཇལཝ་མས་ཟེར་ཞུ་དོ་ལགས། ལགས། ད་ང་རའི་ཁ་ཐུག་ལས་དྲི་བ་འདི་འབད་བ་ཅིན་ལགས། ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་གྱི་ཉེན་ཐར་གྱི་འཐུས་འདི་ལགས་SDF འདི་ད་ལྟོ་ར་གནམ་མེད་ས་མེད་ཅིག་བརྟན་ཏོག་ཏོ་མེད་པར་ཡར་དང་མར་ཨ་ལུ་གི་རྩེདམོ་བཟུམ་སྦེ་ཡོད་པའི་ཁར་ལུ་ཏེ་ད་རུང་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ད་རུང་འདི་ནང་ལུ་ཏེ་ཨ་ཙི་ཅིག་སོ་སོ་སྦེ་གསུངས་ཏེ་ལགས། ཉིནམ་ལྔ་སྡོད་པ་ཅིན་ཉིནམ་བདུན་སྡོད་པ་ཅིན་ཨ་ནེམ་ཅིག་ཟེར། ཉིནམ་གསུམ་སྡོད་པ་ཅིན་ཨ་ནེམ་ཅིག་ཟེར། ཏེ་དེ་ང་གིས་འབད་བ་ཅིན་སྲིད་བྱུས་འདི་ཏེ་ཡུན་བརྟན་གོང་འཕེལ་གྱི་སྲིད་བྱུས་ཅིག་སྦེ་འགྱོ་བཏུབ་ནི་མས་ག་ཟེར། ཡང་ཅིན་འདི་མོ་བཏབ་ཀྱི་དོན་ལུ་སྦེ་ཏེ་ནཱ་བུ་ཚུ་གི་ཁས་བླངས་ནང་ཚུད་ཚུདཔ་ཨིན་ན་ཟེར་མི་ཅིག་ལགས། ལགས་སོ། འབྲུག་མཐུན་འབྲེལ་ཚོགས་པའི་གི་འདེམས་ངོ་ལུ་ཏེ་དྲི་བ་དེ་སྦེ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་གཞི་འདི་ང་ར་ཏེ་ལྟ་བཤལ་ལས་སྡེ་ནང་ལཱ་འབད་མི་ཅིག་སྦེ་འདི་ནང་ཚོགས་འདུ་འཐབ་མི་ཅིག་སྦེ་འབདཝ་ད་ལུ་ཏེ་དོན་ཚན་འདི་ཆེད་དུ་སྦེ་དྲི་བ་བཀོད་འབདཝ་ད་ལུ་ཏེ་གནམ་མེད་ས་མེད་དོགས་སེལ་སེལ་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ཅི་ང་གིས་ཞུ་བའི་སྐབས་ལུ་ཨ་ཙི་ཅིག་དུས་ཚོད་ཀྱིས་འདང་མ་བཟུང་ལགས། ཌོ་ལར་སྟོང་ཕྲག་གཅིག་གི་ཟླ་ངོ་གཅིག་སྡོད་ནི་ཐོབ་ཟེརཝ་ད་ལུ་འདི་གི་ཉིན་ལྟར་བཞིན་དུ་གི་རྩིས་ཕབ་འགྱོ་ཅིག་འབད་བ་ཅིན་ཏེ་ཟླ་ངོ་གཅིག་སྡོདཔ་ད་ལུ་ཨ་ཙི་ཅིག་ཉུང་སུ་ཅིག་སྦེ་ཚོརཝ་མས་ལགས། དེ་འབདཝ་ད་ལུ་ད་ཉིན་ལྟར་གྱི་འཐུས་འདི་SDF འདི་འབད་ཟེར་ཌོ་ལར་སྟོང་ཕྲག་གཅིག་འབདཝ་སྨོ། འདི་ནང་ལས་ཁོང་གིས་མགྱོནམ་འདི་ཚུ་ནཱ་འོང་པའི་སྒང་ལས་ཁོང་གིས་ཕཱམ་ཧའུསི་དང་དེ་ལས་ཧོ་ཊེལ་འདི་ཚུ་ནང་ལས་ཕར་དེ་ལས་ཟ་ཁང་འདི་ཚུ་ནང་ལས་ཕར་ཁོང་གིས་ལོངས་སྤྱོད། དེ་ལས་ས་གོ་འབད་བ་ཅིན་སྟག་ཚང་དེ་ལས་ང་བཅས་ཀྱི་རྫོང་གཞིས་ཁག་དང་ལྷ་ཁང་དགོན་སྡེ་འདི་ཚུ་ནང་ལས་ཕར་ཁོང་གིས་འགྱོ་བའི་སྒང་ལས་འདི་ནང་ཁོང་གིས་དངུལ་འདི་བཏང་ར་བཏང་དགོ་ཟེར་ཞུ་ནི་ལགས། དངུལ་འདི་བཏང་པའི་སྒང་ལས་ཏེ་འདི་གིས་ང་བཅས་ཀྱི་དཔལ་འབྱོར་ཡར་རྒྱས་བཏང་ནི་ནང་ལུ་དཔལ་འབྱོར་ཡར་རྒྱས་སོང་མས། ཡར་རྒྱས་བཏང་ནི་ནང་ལུ་ཕན་ཐོགས་དགོ་པ་ཅིན་གནས་སྐབས་འདི་དགོ་ཟེར་ཞུ་ནི་ལགས། གནས་སྐབས་འདི་ཡོདཔ་འགྱོ་ཅིག་འབད་བ་ཅིན་རྒྱུ་འདི་རང་བཞིན་ར་འགྲུབ་ཚུགས་ཟེར་ཞུ་ནི་ལགས། ཏེ་གནས་སྐབས་དང་འབྲེལ་བའི་གི་ང་བཅས་ཀྱི་SDF འདི་ང་བཅས་ཀྱི་ཡུན་བརྟན་གོང་འཕེལ་གྱི་ཁྲལ་ཟེར་SDF གི་འཆར་གཞི་འདི་དེ་སྦེ་བཟོ་མི་འདི་འདི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ལས་རིམ་གོ་རིམ་གཉིས་པ་འདི་ཨ་ནེམ་ཅིག་བཟོ་བས་ལགས། ད་གོ་རིམ་གསུམ་པ་ནང་ལྷོདཔ་ད་ལུ་རེ་རེ་གི་ངོ་ཚབ་རེ་རེ་གིས་སྐར་མ་གསུམ་གསུམ་གྱི་ཏེ་མཇུག་བསྡུ་ནི་གི་གོ་སྐབས་ཡོད། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། ད་ང་ར་གི་ཧིང་ཁར་ཡོད་པའི་གི་གཏམ་ཅིག་ནཱ་ཞུ་ནི་ཨིན་ལགས། ད་འདི་བདེན་ག་མི་བདེན་ག་དབྱེ་བ་འདི་ནཱ་གིས་ར་དཔྱད་གནང་ཟེར་ཞུ་ནི་ལགས། ང་ར་ཞུ་དྲག་ག་མ་ཞུ་དྲག་ག་ཟེར་ནི་གི་དོགས་པ་ཆགས་ཏེ་ཡོད། ཨིན་དེ་ར་འབད་ཟེར་ཅི་རུང་ཏེ་དེ་བཟུམ་མའི་གོ་སྐབས་མི་ཐོབ་པས། ད་ཞུ་ད་ནི་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་བཅས་དམངས་གཙོའི་རིང་ལུགས་ནང་ལུ་ལོ་15་དེ་ཅིག་འགྱོ་འབདཝ་ད་ལུ་ཏེ་ག་ར་གིས་ཏེ་སྲིད་ཚོགས་ལོ་ལྔའི་རྒྱབ་ལས་སྲིད་ཚོགས་ཐོནམ་ཅིག་ར་ཏེ་འཆར་གཞི་གོང་འཕེལ་དཔལ་འབྱོར་ཡར་རྒྱས་ཟེར་ཏེ་གསུངམ་གསུངམ་ས་ར་འདུག་ཟེར་ཞུ་ནི་ལགས། ལམ་བཙུགས་ནཱ་བཏང་ནི་ཟེར། ལམ་བསལ་ནི་ཟེར། ཆུ་བཏོན་ནི་ཟེར། ཟམ་རྐྱབ་ནི་ཟེར། ཏེ་འདི་ཚུ་འབད་དེ་ར་འདུག་ཟེར་ཞུ་ནི་ལགས། ནཱ་ལས་ཕར་ཡང་འབད་དེ་ར་འདུག་ཁག་ཆེ་ལགས། དེ་འབདཝ་ད་ལུ་མི་སེར་ཚུ་ཐུགས་བསམ་ཅིག་ག་ཅི་བཞེས་དགོ་པས་ཟེར་བ་ཅིན་གནམ་བྱཱར་དགུན་མེད་པ་ལུ་ལམ་འདི་ཨལ་ཀ་ཏ་བཏང་སྟེ་གིས་སྦེ་བཞག་སྟེ་ར་འབད་ཟེར་ཅི་རུང་སྣུམ་འཁོར་ཉོ་ནི་གི་ཏི་རུ་འདི་སྐྱིན་འགྲུལ་ལེན་དགོ་པ་ཅིན་ཏེ་འདི་ལམ་འདི་བྱེལ་འདུག་ག་ཟེར། གནམ་གྲུ་ཐང་གནམ་གྲུ་བརྒྱ་བརྒྱ་སྦེ་ཤོང་མི་གི་གནམ་གྲུ་ཐང་བཟོ་སྟེ་ར་འབད་ཟེར་ཅི་རུང་གནམ་གྲུ་ནང་ལུ་འཛུལ་ནི་གི་དོན་ལུ་ཤོག་འཛིན་བཏོག་ནི་གི་ཏི་རུ་གཞན་ལས་བསྐྱི་དགོ་པ་ཅིན་གནམ་གྲུ་ཐང་བྱེལ་འདུག་ག་ཟེར། ཨ་ནི་ཅིག་དབྱེ་བ་ལེགས་ཤོམ་སྦེ་དཔྱད་གནང་ཟེར་ཞུ་ནི་ལགས། ད་འདི་ནད་གཞི་འདི་ག་ཅི་ལས་ཐོན་ཏེ་གིས་མས་ཟེར་བ་ཅིན་ད་ཅི་གོང་ལས་ཞུ་ཡི་ལགས། བཟའ་ཚང་གི་འོང་འབབ་འདི་ལུ་ཏེ་ཤུགས་བཏོན་མི་ཅིག་མིན་འདུག་ཟེར། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་བཟའ་ཚང་གི་འོང་འབབ་འདི་ད་ལྟོ་འབུམ་བཞི་ལྷགཔ་ཅིག་མས་ལོ་རེ་ལུ་ལགས། ས་ཡ་གསུམ་གུ་བཀལ་ནི་གི་འཆར་གཞི་2029གི་ལོ་ལུ་ཏེ་ས་ཡ་གསུམ་གུ་བཀལ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་འདི་ཚུ་གིས་དབྱེ་བ་དཔྱད་དེ་གིས་སྦེ་འཆར་གཞི་གོང་འཕེལ་འདི་གུ་ཤུགས་བཏོན་མི་དྲགཔ་དྲག་ག་ཏེ་བཟའ་ཚང་གི་འོང་འབབ་འདི་གུ་ཤུགས་བཏོན་མི་འདི་དྲག་ནི་མས་ག་འདི་དབྱེ་བ་ཅིག་དཔྱད་སྦེ་ཚོགས་རྒྱན་བཙུགས་གནང་ཟེར་ཞུ་ནི་ལགས། ད་ང་ར་གིས་ཏེ་ཐད་ཀར་དུ་སོང་མ་སོང་པའི་དགའ་སྐྱིད་གླིང་ལུ་ཕན་ཐོགས་པའི་གི་ ཏེ་ཁས་བླངས་གསལ་བསྒྲགས་དག་པ་ཅིག་ཞུ་རོགས་ཅིག་འབད་བ་ཅིན་ལགས། ད་ཅི་ལས་ཞུ་ཡི་ལགས། ལོགས་སུ་སྦེ་ང་བཅས་ཞུ་དགོཔ་མིན་འདུག། ཨིན་དེ་ར་འབད་སྤྱི་འོག་གི་ལམ་འཛིན་ནང་བཏང་ནི་འདི་ཚུ་ཨིན་པས་ལགས། འདི་ཚུ་ག་ར་བཏང་སྟེ་གིས་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་དང་གཅིག་འདི་བཟའ་སྤོས་སྤོང་སྤོས་ད་རེས་ང་བཅས་ཧ་མངམ་ར་འདི་ཚོང་རྐྱབ་ཨིན་ལགས། འདི་གི་སྲིད་བྱུས་ལམ་ལུགས་འདི་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཚོང་རྐྱབ་ཆོགཔ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་ལས་ད་ན་གཞོན་ཚུ་ལུ་ལོག་སྟེ་ར་འོང་དགོ་པས་ཟེར་ཞུ་ནི་ལགས། ད་ན་གཞོན་ཚུ་ཐུགས་བསམ་ལེགས་ཤོམ་སྦེ་བཞེས་ཟེར་ཞུ་ནི་ལགས། ན་གཞོན་འདི་ཚུ་གིས་ཨོན་ལའིན་གྱི་ཐོག་ལས་ཏེ་ཌོ་ལར་བཟོ་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་པེ་མེནཊ་གེཊ་ཝེ་འདི་མིན་འདུག་ཟེར་ཞུ་ནི་ལགས། ཨ་ནི་ཅིག་ལེགས་བཅོས་འབད་དེ་གིས་སྦེ་ཌོ་ལར་ཁྱོད་ར་གི་འབྲུག་རྒྱལ་ཁབ་ཀྱི་ཨེ་ཀའུནཊ་ནང་ལུ་ཕྲང་ར་འཛུལ་བཏུབ་པའི་གི་གོ་སྐབས་ཅིག་བྷུ་ཊཱན་རྟེན་འབྲེལ་པར་ཊི་གིས་བཟོ་གེ་ཟེར་ཞུ་ནི། བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། མཐོ་རིམ་ཤེས་ཚད་མཐའ་ནང་ལུ་དཔེ་ཆ་ཁྱབ་སྤེལ་གཟིགས་སྡོད་མི་འདི་ཚུ་ཞི་གཡོག་ལྷན་ཚོགས་དང་སྙན་སྒྲོན་ཆོས་རྒྱུགས་ཀྱི་དཀའ་ངལ་དཀའ་སྡུག་ཕོག་སྟེ་ཡོད་ལགས། ཞི་གཡོག་ལྷན་ཚོགས་སྙན་སྒྲོན་ཆོས་རྒྱུགས་འདི་མེདཔ་ཆོས་རྒྱུགས་ཅིག་ཡོདཔ་བཟོ་ནི་གི་ཏེ་འགན་ཁུར་འདི་བྷུ་ཊཱན་རྟེན་འབྲེལ་པར་ཊི་གིས་འབག་དོ། བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་གོ་སྐབས་སྐར་མ་3་འདི་མི་སེར་དམངས་གཙོའི་དབང་ཚད་ལུ་ཕུལ་གེ་ལགས། བཀའ་དྲིན་ཆེ། ད་ཅི་གོང་ལུ་ཞུ་མི་འདི་ད་འཕྲོ་མཐུད་དེ་ཞུ་དགོ་ནི་མས་ཟེར་ཞུ་ནི། ཏེ་ང་བཅས་མི་སེར་ཚུ་གིས་མི་སེར་དམངས་གཙོ་ཚོགས་པ་ལུ་ཐུགས་གཏད་གནང་སྟེ་གིས་སྦེ་གཞུང་སྐྱོང་གི་འགན་ཁུར་བཀལ་གནང་པ་ཅིན་ད་ང་བཅས་ལྷན་རྒྱས་གཞུང་ཚོགས་ཚོགས་པའི་གི་ཉིནམ་འདི་ནང་ལས་འགོ་དང་པ་ཚོགས་པའི་གི་ཉིནམ་འདི་ནང་ལུ་ད་ཁས་བླངས་13་གྱི་གྲས་ཁ་ལས་ཁས་བླངས་10་པ་འདི་ང་བཅས་སློབ་དཔོན་ཚུ་གི་IWP་གི་ཚབ་མ་ད་ཁོང་ར་གི་ལཱ་ཤུལ་ལྟ་རྟོག་འབད་ནི་གི་ལམ་ལུགས་སོ་སོ་ཏེ་བཟོ་ནི་གི་ཤེས་རིག་ལྷན་ཁག་གིས་ཟླཝ་གཅིག་གི་ནང་འཁོད་ལུ་ལྷན་རྒྱས་གཞུང་ཚོགས་ལུ་སྙན་ཞུ་ཕུལ་དགོ་པའི་ཏེ་བཀོད་རྒྱ་བཏང་ནི་ཨིན་ཟེར་ཞུ་ནི། ཏེ་ང་བཅས་ར་གི་ད་ཁས་བླངས་11་པ་འདི་ཁ་འབག་གི་ཞི་གཡོགཔ་ཚུ་ཀོན་ཊེཀཊ་ཨེམ་པོལོ་ཡིས་བསྡོམས་ཏེ་4500་དེ་ཅིག་ཡོད། ཁོང་ཆ་ཁྱབ་འདི་གཏན་འཁེལ་གྱི་ལཱ་གཡོགཔ་བྱིན་ནི་གི་དོན་ལུ་ལྷན་རྒྱས་གཞུང་ཚོགས་ཀྱི་ལས་བྱེད་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ཨ་ནི་ལས་བྱེད་ཚོགས་ཆུང་གིས་ཏེ་ཟླཝ་གཅིག་གི་ནང་འཁོད་ལུ་ལྷན་རྒྱས་གཞུང་ཚོགས་ལུ་ཏེ་འདི་ཁོང་ར་གི་གྲོས་འདེབས་ཚུ་ཏེ་ཕུལ་ནི་གི་ཏེ་བཀོད་རྒྱ་གནང་ནི་ཟེར་ཞུ་ནི། ཁས་བླངས་12་པ་འདི་ཁྱིམ་གྱི་བདག་དབང་གི་སྐོར་ལས་ཨིན། ཅང་ཇི་ཇི་ཧའུ་སིང་ཀོ་ལོ་ནི་ནང་ལུ་སྡོད་མི་ཞི་གཡོགཔ་ཚུ་ཁོང་ར་གི་ད་གནས་ཡུན་འདི་མ་ཚང་ཚུན་ཚོད་དགོངསམ་མ་ཞུ་ཚུན་ཚོད་ཏེ་ཨ་ནི་ཁོང་ར་ཅང་ཇི་ཇི་གི་ཁྱིམ་ནང་ལུ་སྡོད་ཆོག་པའི་གི་ཏེ་བཀའ་རྒྱ་ཅིག་བཀོད་རྒྱ་ཅིག་ཏེ་ལྷན་རྒྱས་གཞུང་ཚོགས་ཀྱིས་ཏེ་གནང་ནི་ཨིན་ཟེར་ཞུ་ནི། ཏེ་མཇུག་ར་ད་ཁས་བླངས་13་པ་འདི་གནམ་གྲུ་ཐང་གི་སྐོར་ལས་ཨིན། ད་ང་བཅས་ར་གི་རྒྱལ་ཁབ་ནང་ལུ་གནམ་གྲུ་ཐང་ཆུང་བ་འདི་དགོ་པས། གནམ་གྲུ་ཆུང་ཀུ་ཆ་ཚང་མའི་གནམ་གྲུ་ཐང་ད་ཨ་ནི་ཏེ་ཞིབ་འཚོལ་འབད་ནི་གི་དོན་ལུ་གནམ་གྲུ་ཐང་ལྔ་ད་རབ་ཏུ་བྱུང་པ་ཅིན་གཅིག་མོང་སྒར་ལུ་གཅིག་གཞལམ་སྒང་ལུ་གཅིག་བསམ་རྩེ་ལུ་ཨ་ནི་བཟུམ་སྦེ་ད་རུང་ས་གོ་གཉིས་ངོས་འཛིན་འབད་ནི་གི་དོན་ལུ་ཏེ་འབྲེལ་བ་ཡོད་པའི་ལྷན་ཁག་གིས་ཞིབ་འཚོལ་འབད་དེ་གི་སྙན་ཞུ་འདི་ཏེ་འགོ་ཐོག་གི་སྙན་ཞུ་འདི་ཏེ་ཟླཝ་གསུམ་གྱི་ནང་འཁོད་ནང་ལུ་ང་བཅས་ལྷན་རྒྱས་གཞུང་ཚོགས་ནང་ལུ་ཏེ་ཕུལ་དགོཔ་སྦེ་བཀོད་རྒྱ་ཕུལ་ནི་བཀོད་རྒྱ་གནང་ནི་ཟེར་ཞུ་ནི། ད་ང་བཅས་ར་གི་ཧཱ་གསང་སྦས་ཁ་གི་མི་སེར་ཚུ་གིས་2008་ལས་ཚུར་ང་ལུ་གནམ་མེད་ས་མེད་ཏེ་ཐུགས་གཏད་གནང་སྟེ་གི་སྦེ་རྒྱབ་སྐྱོར་མཛད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ར་གི་མི་ཚེ་གཅིག་ནང་ལུ་ནམ་ཡང་མི་བརྗེད། ཏེ་ང་ར་གི་མི་ཚེ་གཅིག་ཁྱེད་ཆ་ཁྱབ་ལུ་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི། དེ་དང་འདྲཝ་སྦེ་རྫོང་ཁག་20་གི་མི་སེར་ཚུ་གིས་ཡང་ང་ལུ་ད་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་མཛད་གནང་སྟེ་གི་སྦེ་ང་བཅས་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ནི་གི་འགན་ཁུར་གནང་ཡི། གཞུང་སྐྱོང་ཚོགས་པ་སྦེ་ཕྱག་ཞུ་ནི་གི་འགན་ཁུར་གནང་ཡི། ད་ད་རེས་འབདཝ་ད་ལུ་ད་ང་བཅས་ཀྱི་ཁས་བླངས་ཟེརཝ་ད་ལུ་ཁས་བླངས་གནམ་མེད་ས་མེད་ལེགས་ཤོམ་བཟོ་སྟེ་ཡོད། གྱངས་ཁ་འབད་བ་ཅིན་470་ཡོད། དེ་ཚུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ཚུ་འགྲུབ། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་འགྲུབ། ང་བཅས་ར་གི་མི་སེར་ཚུ་གི་མི་སེར་གྱི་རེ་བ་དང་རེ་ཆེ་འགྲུབ་སྟེ་གི་སྦེ་ཏེ་ཕ་སྡོད་ས་བུ་བུ་སྡོད་ས་ཚ་སྡོད་ནི་ཡོདཔ་ཅིག་སྦེ་བཟོ་ཚུགས། དམངས་གཙོ་ཚོགས་པ་ལུ་ཐུགས་གཏད་གནང་ཚུགས་ཟེར་བ་ཅིན་ནཱ་བུ་གི་ཏེ་ཚོགས་རྒྱན་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་བཀའ་དྲིན་བསྐྱང་གནང་། འདི་མ་པ་ལས་ར་ཏེ་ཆུད་ཟོས་མི་བཏང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་སྐར་མ་3་གྱི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ཏེ་ད་ཅི་ང་བཅས་ར་དྲི་བ་བཀོད་གནང་མི་གི་སྐབས་ལུ་ཏེ་ལན་འདི་དུམ་གྲ་ཅིག་དུས་ཚོད་ཀྱིས་འདང་མ་བཟུང་པ་ལས་བརྟེན་ཏེ་གིས་ཏེ་ད་ལྟོ་ང་ར་ད་ཅི་ཨ་གུར་ཤིང་གི་ལོ་རྒྱུས་ཅིག་ཞུ་ཡི་ཞུ་ནི་ལགས། འདི་གུ་འཕྲོ་མཐུད་དེ་ཞུ་བ་ཅིན་ལགས། ད་ང་བཅས་ར་ཨ་གུར་ཤིང་འདི་འབད་བ་ཅིན་ལགས། གཞུང་གི་ཁ་ཐུག་ལས་སྦེ་ལྕངམ་བཀྲམ་སྤེལ་འབད་ནི་ཟེར་ང་བཅས་འབྲུག་ཕུན་སུམ་ཚོགས་པ་ག་དེམ་ཅིག་སྦེ་གོ་སྐབས་ཐོབ་པ་ཅིན་འདི་གི་ལྕངམ་འདི་གཞུང་གིས་སྦེ་མི་སེར་ལུ་སྤྲོད་ནི་ཟེར་ལགས། ད་ཨ་གུར་ཤིང་གི་ཏེ་འདི་གི་འདི་ནང་ལས་ཐོན་ཤུགས་འདི་འབད་བ་ཅིན་ད་ང་བཅས་ར་གསེར་དང་ཕྱདཔ་ད་ཏེ་གོང་ཚད་འདི་ལོག་བཏབ་ལགས། འདི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་དམིགས་ཡུལ་ཅིག་འབྲུག་ཕུན་སུམ་ཚོགས་པ་གི་ཧོངས་ལས་དབྱིན་ལོ་2034་ལུ་ དཔལ་འབྱོར་རང་མགོ་རང་འདྲོངས་བཟོ་ནི་ཟེརཝ་ད་ལུ་ཏེ་འདི་ནང་ལུ་ཐབས་ལམ་ཅིག་འདི་ཚུད་དེ་ཡོད་ཟེར་ཞུ་གེ་ལགས། ད་ང་བཅས་ར་ཨ་གུར་ཤིང་འདི་གིས་འབད་བ་ཅིན་ལགས། ཏེ་ས་ཁར་བཙུགས་ཞིནམ་ལས་ལགས། ཏེ་ལོ་བཞི་དང་ལྔ་གི་ལོ་ལྔ་དང་དྲུག་གི་ནང་འཁོད་ནང་ར་ཏེ་ང་བཅས་ཀྱིས་འདི་ནང་ན་ལུ་ཏེ་གོང་མཐོ་བའི་གི་འདི་ཧིང་ཆ་བཏང་ནི་གི་དོན་ལུ་ཏེ་ང་བཅས་ཀྱིས་ཨར་ཊི་ཕི་ཤལ་ཨིན་ཇེག་ཤཱན་ལགས་ཁབ་ཅིག་བཙུགས་སྦེ་ཤིང་འདི་ལུ་ནད་གཞི་ཅིག་བཀལ་ནི་ཡོད་ཟེར་ཞུ་གེ་ལགས། ཏེ་ཨ་ནི་བཀལ་ད་པ་ཅིན་ཏེ་ལོ་བརྒྱད་ལས་འདི་ཁོ་གི་ནང་ན་གི་ཏེ་ཧིང་ཆ་འདི་བཏོན་སྦེ་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པའི་དུས་ཚོད་ཡོད་པས་ལགས། ཏེ་ང་བཅས་ཀྱིས་མ་ཁུ་སྦེ་མ་བརྩི་བར་ཤིང་ཁོ་ར་སྦེ་ཕྱིར་འབྲེལ་འཐབ་པ་ཅིན་ལགས། ཏེ་འདི་ནང་ལུ་ཡོདཔ་ཅིག་ཏེ་ཀེ་ཇི་གང་ག་ལུ་ཏེ་འབུམ་དྲུག་བདུན་སྦེ་ཐོབ་པས་ཟེར་ཞུ་གེ་ལགས། ཏེ་འདི་ག་དེམ་ཅིག་སྦེ་ཏེ་ང་བཅས་ར་གིས་འདི་ནང་ལས་མ་ཁུ་འདི་བརྩིས་སྦེ་ཚོང་འབྲེལ་འཐབ་ཚུགས་པ་ཅིན་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་གོང་ཚད་ཀྱི་སྐོར་ལས་ཞུ་དགོཔ་མིན་འདུག་ལགས། ཕྱི་རྒྱལ་ཁབ་ཀྱི་ལུ་གཞི་བཞག་སྟེ་ཞུ་བ་ཅིན་ལགས། ད་ལྟོ་ལུ་འབད་བ་ཅིན་ཏེ་ཡུ་ཨེསི་ཌོ་ལར་90,000་ལགས། ལི་ཊར་གང་ག་ལུ་ཀེ་ཇི་གང་མ་ཁུ་ཀེ་ཇི་གང་ལུ་ར་ཏེ་ཅིག་ཌོ་ལར་90000་དེ་ཅིག་འདུག་ཟེར་ཞུ་གེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་གིས་སྦེ་ང་བཅས་སྤྱིར་བཏང་མི་སེར་སོ་ནམ་པ་གཉིས་པ་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ། གསུམ་པ་ཏེ་ང་བཅས་ར་རང་མགོ་རང་འདྲོངས་སྦེ་སྡོད་ནི་གི། བཞི་པ་ལུ་ཏེ་ང་བཅས་ར་ན་གཞོན་ཕྱིའི་རྒྱལ་ཁབ་ལས་ཕར་འགྱོ་མི་འདི་ཚུ་ཏེ་ཨ་ཙི་ཅིག་བཀག་ཆ་འབད་ནི་གི་དོན་ལུ་འབྲུག་ནང་འཁོད་ནང་ར་ལཱ་གཡོག་གི་གོ་སྐབས་འོང་འབབ་འབོར་ཆེ་ཏོག་ཏོ་ཕྱིའི་རྒྱལ་ཁབ་འགྱོ་དོ་བཟུམ་སྦེ་ར་བཟོ་ཚུགས་པའི་གི་ཐབས་ལམ་ཅིག་འདི་ཨིན་ཟེར་ཞུ་ནི་ལགས། ད་རུང་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་པ་ཁ་ཐུག་ལས་ཅིག་ག་ཅི་ཡོད་ཟེར་བ་ཅིན་ད་རུང་ཤིང་གི་རིགས་མ་འདྲཝ་ཅིག་ལགས། ཏེ་པའོ་ལི་ནི་ཟེར་ཞུཝ་མས་ལགས། ཤིང་འདི་གི་མིང་འབད་བ་ཅིན་པའོ་ལི་ནི་ཟེར་ཅིག་ལྷོ་མཚམས་ཀྱི་ཁ་སྐད་བཟུམ་སྦེ་འདུག་ལགས། ཏེ་དེ་འབད་བ་ཅིན་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་སྦེ་ཏེ་དཔལ་འབྱོར་རང་མགོ་རང་འདྲོངས་བཟོ་ཐབས་ལུ་ཏེ་འདི་གི་ལྕངམ་འདི་ཚུ་ཡང་ང་བཅས་ཀྱིས་མི་སེར་ལུ་བཀྲམ་སྤེལ་འབད་ནི་ཟེར་ཞུ་ནི་ལགས། ཏེ་འདི་གི་ཁེ་ཕན་འདི་ག་ཅི་འདུག་སླབ་པ་ཅིན་འདི་ད་ཤིང་འདི་གཞན་དང་མ་འདྲཝ་ཅིག་འདུག་ཟེར་ཞུ་གེ་ལགས། ཨ་ནི་འབདཝ་ད་ལུ་ཁོ་གིས་དང་པ་ར་ལག་ལེན་འཐབ་ས་འདི་འབད་བ་ཅིན་ཏེ་ང་བཅས་ར་ཆུ་ནང་ལས་ཕར་འགྱོ་མི་གི་གྲུ། གཉིས་པ་གནམ་གྲུ་ནང་། གསུམ་པ་ཏེ་ཁྱིམ་ནང་ལུ་ཅ་ཆས་འདི་ཚུ་བཟོ་བཏུབ་པས་ཟེར་ཞུ་གེ་ལགས། ད་འདི་གི་གོང་ཚད་བཟུམ་ཅིག་འབད་བ་ཅིན་ཏེ་སིང་ག་པུར་གྱི་ཏི་རུ་7000་དེ་ཅིག་ཨིན་མས་ལགས། ཏེ་འདི་ང་བཅས་ར་འབྲུག་གཞུང་གི་ཏེ་དངུལ་ནང་ལུ་ཕབ་པ་ཅིན་ཡོདཔ་ཅིག་འབུམ་གཅིག་དང་སྟོང་ཕྲག་16་17་དེ་ཅིག་ཐོབ་པས་ཟེར་ཞུ་གེ་ལགས། ཏེ་འདི་ཚུ་ཡང་ང་བཅས་གཞུང་གི་ཁ་ཐུག་ལས་སྦེ་དཔལ་འབྱོར་རང་མགོ་རང་འདྲོངས་ཏེ་གོང་ལུ་ཞུ་དོ་བཟུམ་སྦེ་ན་གཞོན་གྱི་གཡོག་གི་དཀའ་ངལ་མི་སེར་གྱི་ཏེ་ཁེ་ཕན་ལུ་བལྟ་སྟེ་སྦེ་འདི་ཚུ་ཡང་བཀྲམ་སྤེལ་འབད་ནི་ཟེར་ཞུ་གེ་ལགས། ད་མཇུག་ར་ཏེ་རང་གི་ཁ་ཐུག་ལས་སྨོན་ལམ་ཟེར་རུང་ཏེ་སྤྱིར་ཏེ་ང་བཅས་ར་སྤྱི་ཚོགས་བཞི་པའི་བཙག་འཐུ་འདི་ནང་ལུ་ཏེ་མི་སེར་ལུ་ཕྱག་ལཱ་ལེགས་ཤོམ་སྦེ་མཛད་ཚུགས་མི་གཞུང་རྩ་བ་གསུམ་ལུ་ཕྱག་ཞུ་ཚུགས་མི་མ་འོངས་པ་ལུ་རྒྱལ་ཁབ་ཀྱི་འབྱུང་ངེས་དང་ལྡོག་སྟེ་འགྲུབ་ཚུགས་པའི་སྲིད་ཚོགས་ཅིག་ཏེ་མི་སེར་གྱི་ཧོངས་ལས་སྦེ་གདམ་ཁ་མཛད་གནང་ཟེར་ཞུ་དོ། བཀའ་དྲིན་ཆེ་ལགས། ལགས། ད་སྐར་མ་3་གྱི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་རའི་གི་མཇུག་བསྡུ་གི་གསལ་བཤད་འདི་མ་འབད་གི་ཧེ་མ་ཏེ་ཅིག་ད་ཅི་བྷུ་ཊཱན་རྟེན་འབྲེལ་གྱི་ཏེ་ད་ཅི་ཕརསཊ་སེག་མེནཊ་ནང་ཞུ་དེས་ལགས། ཏེ་ང་བཅས་ར་ལྕི་ལི་ལ་གི་ལམ་དང་དེ་ལས་མར་འདམ་ཆུ་ལས་སྦེ་ནཱ་ཧཱ་གི་ཏེ་གཞུང་ལམ་འདི་ཏེ་ང་བཅས་ར་འཆར་གཞི་13་ནང་མིན་འདུག་ཟེར། ཏེ་འཆར་གཞི་13་ནང་ལུ་འདི་ང་བཅས་ར་ལེགས་བཅོས་འབད་ནི་གི་ཡོད་ལགས། ཏེ་ང་བཅས་ར་ད་ལྟོ་རྩི་ནག་བཏང་ནི་གི་འབད་བ་ཅིན་འདི་ཏེ་ད་ནཱ་ལས་ཕར་ཟླཝ་3་གྱི་རིང་གུ་ལུ་ཏེ་རྩི་ནག་འདི་ཚུ་མ་བཏུབ་བཏུབ་སྦེ་བཏང་། དེ་ལས་ང་བཅས་ར་ལྕི་ལི་ལ་གི་ལམ་འདི་ང་བཅས་རའི་སྐབས་ལུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཡོད། ཏེ་འདི་ང་བཅས་ཀྱི་འཆར་གཞི་ནང་ལུ་ཏེ་ཡོད་ཟེར་ཞུ་དོ་ལགས། ཏེ་ཅིག་འདི་དང་ཅིག་རིགས་བསྒྲེས་ཏེ་གི་སྦེ་ང་བཅས་ར་ཧཱ་དང་བསམ་རྩེ་གི་ཏེ་གཞུང་ལམ་འདི་ཏེ་རྩི་ནག་མ་བཏང་མི་གི་ཏེ་ཀི་ལོ་མི་ཊར་19་དེ་ཅིག་ཡོད། ཏེ་ང་ར་ཁ་ཙ་ཁ་ཉིནམ་ད་ང་བཅས་གཞུང་དགོངསམ་མ་ཞུ་ཅིག་ཁར་ཏེ་ཚོགས་ཐེངས་10་པའི་ནང་ལུ་ཚོགས་ཐེངས་བརྒྱད་པའི་ནང་ལུ་ཏེ་ང་བཅས་ཀྱི་འཆར་དངུལ་འདི་ཚུ་ཏེ་འབུམ་1,250་བཞག་སྟེ་གི་སྦེ་ཏེ་ད་ནཱ་ལས་ཕར་ཟླཝ་གཉིས་གསུམ་ཅིག་གི་ནང་ར་ཏེ་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཧཱ་དང་མར་བསམ་པའི་ཐང་དང་དགའ་སྐྱིད་གླིང་གི་ཏེ་མར་ལུ་ངོ་མ་ཏེ་མི་སེར་ལུ་དཀའ་ངལ་ཡོད་མི་འདི་ཏེ་གློག་མེ་འདི་ཨིན། གློག་མེ་བརྟན་ཏོག་ཏོ་མེད་མི་འདི་ཏེ་ང་རའི་གི་སྐབས་ལུ་ཏེ་ལེགས་ཤོམ་སྦེ་ར་གྲུབ་ཅི། ཏེ་ད་ནཱ་ལས་ཕར་གློག་གཏེར་ཆུ་གཏེར་གློག་མེ་འདི་ཏེ་ནཱ་ལས་ཕར་ཡང་ཏེ་ང་ར་གིས་ད་ག་དེམ་ཅིག་བཙག་འཐུ་གྲུབ་འགྱོ་ཅི་འབད་བ་ཅིན་འདི་ད་རུང་ནཱ་ལས་ཕར་ད་རུང་ཡར་དྲག་བཏང་ནི་གི་འདི་ཚུ་ཡང་ཐབས་ལམ་འདི་ཚུ་ཡང་ཏེ་ང་ར་གིས་ག་དེ་དྲག་དྲག་རྩ་འགེངས་ཏེ་གི་སྦེ་ཕྱག་ཞུ་འོང་ཟེར་ཞུ་དོ་ལགས། ད་ང་བཅས་ར་ཅིག་ད་དུས་ཅི་གི་བཙག་འཐུ་ནང་ལུ་ཏེ་མི་སེར་གྱིས་ཐུགས་ཁར་གནང་དགོཔ་ཅིག་ག་ཅི་འདུག་ཟེར་བ་ཅིན་འདི་དེ་སྦེ་ད་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ལོ་ངོ་15་འགྱོཝ་ད་ལུ་ཏེ་གཞུང་དང་པ་དང་གཉིས་པམ་ལུ་འདི་ཏེ་ད་རུང་ཕྱག་ལཱ་གནང་ནི་གི་གོང་འཕེལ་གྱི་ཕྱག་ལཱ་གནང་ནི་འདི་ལོ་ལྔ་ལྔ་རེ་ཧྲིལ་བུམ་ཐོབ་ནུག་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་སྐབས་ལུ་འདི་ཏེ་ག་ཏེ་ལས་ང་བཅས་ར་གི་མིག་གིས་མ་མཐོང་བའི་གི་ནད་ཡམས་འདྲོག་སི་སི་ཅིག་འོངམ་ལས་བརྟེན་ཏེ་གི་སྦེ་ཏེ་ཕྱག་ལཱ་གནང་ནི་གི་གོ་སྐབས་འདི་ཏེ་ལོ་ཕྱེད་དང་གསུམ་ལས་བརྒལ་མ་ཐོབ་ནི་འབད་ནི་འདི་གིས་ང་བཅས་ཀྱི་གྲུབ་འབྲས་འདི་ལོ་ཕྱེད་དང་གསུམ་གྱི་གྲུབ་འབྲས་ཨིན་ཟེར་ཞུ་དོ་ལགས། ཏེ་འདི་མི་སེར་གྱིས་ཐུགས་བསམ་ཅིག་བཞེས་ཞིན་ན་ང་བཅས་ཀྱི་ལོ་ཕྱེད་དང་གསུམ་གྱི་ནང་འཁོད་ནང་ལུ་གྲུབ་འབྲས་འདི་ཏེ་འདི་མི་སེར་གྱི་ཐུགས་ཁ་ལུ་བབ་འགྱོ་ཅི་འབད་བ་ཅིན་འདི་ཏེ་ནཱ་ལས་ཕར་འཕྲོ་མཐུད་ནི་གི་གོ་སྐབས་ཅིག་གནང་འགྱོ་ཅི་འབད་བ་ཅིན་འདི་ང་བཅས་ར་གི་ཏེ་ད་ཅི་ང་གིས་གོང་ལས་ཞུ་ཡི་ལགས། ད་ང་བཅས་ར་གི་ ཁྱིམ་རེ་རེ་ནང་ལས་ད་མི་ལྕོགས་གྲུབ་ཅན་མི་སྟོབས་ཅན་ང་བཅས་ར་འཛམ་བུ་གླིང་ནང་ལུ་ཏེ་གཡོག་ཐོབ་པའི་གི་ཨིན་ཇི་ནིར་འབད་བ་ཅིན་མཁས་མཆོག་ཌོག་ཊར་འབད་བ་ཅིན་མཁས་མཆོག་བཟོ་ནི་གི་དོན་ལུ་མི་སྟོབས་ཀྱི་ཨ་ལུ་ཕོ་ནང་ལུ་ཆགས་པའི་སྒང་ལས་ཏེ་ཡར་ལོ་18སློབ་རིམ་12ཚུན་ཚོད་ཏེ་ལས་རིམ་འདི་ཚུ་ག་དེ་སྦེ་ཡོད་ག་འདི་ཚུ་ཁྱེད་ལུ་ཞབས་ཏོག་ཕུལ་ཏེ་གི་ར་ཡོད། ནཱ་ལས་ཕར་ལེགས་བཅོས་འདི་ཚུ་ང་བཅས་ཀྱིས་ཏེ་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ད་ཅི་ང་བཅས་ར་ད་འབྲུག་མཉམ་རུབ་ཚོགས་པ་གཞུང་འདི་ཏེ་ཐོབ་འགྱོ་ཅི་འབད་བ་ཅིན་འདི་ཅིག་ང་བཅས་ར་མ་འདྲཝ་ཅིག་ག་ཅི་ཏེ་ཞུ་ནི་ཨིནམ་ཟེར་བ་ཅིན་འདི་ཅིག་ང་བཅས་ར་ཌོག་ཊར་དཀའ་ངལ་མེད་མི་འདི་ཏེ་ང་བཅས་ར་གི་ཌོག་ཊར་གྱི་སྦྱོང་བརྡར་ནང་ལུ་འབྲུག་ལུ་ར་ཏེ་བཙུགས་ཏེ་གི་སྦེ་གནང་ཡི་ཟེར་ཞུ་དོ་ལགས། ཅིག་འདི་ང་བཅས་ར་ད་མཆིན་པ་དང་མཁལ་རྡོག་འདི་ཚུ་ད་མཁལ་རྡོག་གི་ནང་ལུ་ཞབས་ཏོག་ནང་ལུ་ཕུལ་ཏེ་གི་སྦེ་མཆིན་པ་འདི་ཏེ་བཙུགས་ནི་གི་ཏེ་ང་བཅས་འཆར་གཞི་ནང་ལུ་ཡོད་ཟེར་ཞུ་དོ་ལགས། ཅིག་འདི་ང་བཅས་ར་གི་ཏེ་གཡུས་ཁ་ལས་ཕར་བཞུགས་མི་འདི་ཚུ་ཆུ་དང་ཏེ་ཆུ་ལས་བརྟེན་པའི་གི་དཀའ་ངལ་གནམ་མེད་ས་མེད་བྱུང་དོ་ལགས། ད་ད་ཅི་ནཱ་འབྲུག་ཕུན་སུམ་ཚོགས་པ་གིས་ནཱ་ལུ་གསལ་ཞུ་སྟེ་ཨ་ནི་གླང་པ་ནུབ་སྒང་ཟེར་མི་འདི་ང་རའི་གི་གཡུས་ཁ་ཨིན་ལགས། ད་ལོ་ལྔ་ནང་ལུ་དཀའ་ངལ་ཐོན་ཡི་ལགས། ང་ར་གིས་ཤེས། ཏེ་ངོས་འཛིན་འབད་ཞིནམ་ལས་ད་འདི་ཆུ་གི་ཏེ་བཟོ་རིག་མཁས་མཆོག་ཅིག་མར་སི་ཨེསི་ཊི་ལུ་སྦྱོང་བརྡར་རྐྱབ་ནི་གི་ཏེ་འདི་ཚུ་བཟོ་སྟེ་གི་སྦེ་ཡོད། ད་མཇུག་ར་ད་ང་ར་ད་རིས་སྤྱི་ཚོགས་བཞི་པ་ནང་ལུ་ཏེ་འབྲུག་མི་ཡོངས་ཀྱིས་ད་ང་བཅས་ར་འབྲུག་མཉམ་རུབ་ཚོགས་པ་གིས་ཏེ་ནཱ་ལས་ཕར་མཛད་མི་འདི་ལུ་ག་དེམ་ཅིག་སྦེ་ཏེ་ཐུགས་ཁར་བབ་འགྱོ་ཅི་འབད་བ་ཅིན་ཏེ་རྒྱབ་སྐྱོར་ཅིག་ཏེ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ལགས། ད་སྐར་མ་3གྱི་རིང་ལུ་མཇུག་བསྡུ་ནིའི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འགོ་འདི་འབད་ས་རྟེན་འབྲེལ་གྱི་བཙུགས་ད་ཡི་ལགས། མཇུག་འདི་མཐུན་སྒྲིལ་གྱི་བསྡུ་དགོཔ་ཐོན་ཅི་ཟེར་ཞུ་ནི་ལགས། སྲིད་ཚོགས་གཉིས་ཆ་ར་གསརཔ་ཨིན་ལགས། སྲིད་ཚོགས་འདི་གསརཔ་ཨིན། འདི་འབདཝ་ད་ལུ་ནཱ་བུ་ཚུ་གིས་ཐུགས་ཁར་བསྣམ་དགོཔ་འདི་ག་ཅི་ཡོདཔ་སྨོ་ཟེར་བ་ཅིན་འདེམས་ངོ་ཡང་གསརཔ་མེན་ལགས། འདེམས་ངོ་ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་འབད་བ་ཅིན་ནང་གི་ཨམ་ཅིག་གིས་ཚོདམ་ཞིམ་ཏོག་ཏོ་ཅིག་བཟོ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཚྭ་ཚོད་ཏོ་འདི་ཚུ་ག་ར་ཚང་དགོ་ལགས། དེ་བཟུམ་སྦེ་ད་ལྟོ་དཔལ་འབྱོར་གྱི་གནས་སྐབས་སྟབས་མ་བདེཝ་འདི་ནང་ཡོད་པའི་གི་སྐབས་ལུ་འདི་སེལ་ཐབས་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་འབད་བ་ཅིན་འདི་ནང་ལུ་འདེམས་ངོ་འདི་ཚུ་ག་དེ་སྦེ་ཚང་སྟེ་ཡོདཔ་སྨོ་ཟེར་བ་ཅིན་དང་པ་ར་ཨིན་ཇི་ནིར་ཁོང་མཁས་མཆོག་ཡོད་མི་ཉམས་མྱོང་ལས་རྩིས་ཏེ་འབད་བ་ཅིན་ལོ་100ལྷགཔ་ཅིག་གི་ཉམས་མྱོང་མས་ལགས། ཁོང་མི་ངོམ་བརྒྱད་དེ་ཅིག་ཡོད་ཟེར་ཞུ་ནི་ལགས། ཚོང་ར་ནང་ལུ་ཏེ་ཉམས་མྱོང་དང་མཁས་མཆོག་ཡོད་མི་གི་མི་ངོམ་འདེམས་ངོ་བཟུམ་ཅིག་འབད་བ་ཅིན་ང་བཅས་11དེ་ཅིག་ཡོད་ཟེར་ཞུ་ནི་ལགས། འདི་དང་ཆ་འདྲཝ་སྦེ་སློབ་དཔོན་ནང་བཟུམ་ཅིག་འབད་བ་ཅིན་མི་ངོམ་བརྒྱད་དེ་ཅིག་ཡོད་ལགས། དེ་ལས་ཨམ་སྲུ་གི་འདེམས་ངོ་བཟུམ་ཅིག་འབད་བ་ཅིན་འདེམས་ངོ་དྲུག་དེ་ཅིག་ཡོད་ལགས། འདས་པའི་གི་གཞུང་སྐྱོང་འདི་གི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་ཉམས་མྱོང་ཡོད་མི་གི་འདེམས་ངོ་འབད་བ་ཅིན་འདེམས་ངོ་བརྒྱད་དེ་ཅིག་ཟེར་ང་བཅས་ནང་ལུ་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་ལགས། གལ་སྲིད་ནཱ་བུ་འདི་ཚུ་གིས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་དང་ལྟ་བ་དང་གཞི་རྩ་ལུ་ཡིད་ཆེས་འདྲོངས་ཏེ་གི་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་བུ་ལུ་ཕན་པའི་གི་ཁས་བླངས་ག་ཅི་ར་ཚུད་དེ་ཡོདཔ་སྨོ་ཟེར་བ་ཅིན་ད་ལྟོ་འབད་བ་ཅིན་འཁོར་ལམ་གཡས་དང་གཡོན་བདའ་སྟེ་སའི་གི་བདག་པོ་འདི་ཚུ་ལུ་ཁྱིམ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཕིཊ་50བཞག་དགོ་པས་ལགས། གལ་སྲིད་འབྲུག་མཐུན་སྒྲིལ་ཚོགས་པ་བཙག་འཐུ་གྲུབ་པ་ཅིན་ཕིཊ་20གུ་བཀུམ་ཞིན་ན་འདི་ནང་ཁྱིམ་རྐྱབ་ནི་གི་གནང་བ་སྤྲོད་ནི་ཟེར་ཞུ་ནི་ལགས། གཅིག་འདི་ཚུད་དེ་ཡོད་ཟེར་ཞུ་ནི་ལགས། གཅིག་འདི་རྒས་ཕོགས་པེན་ཤཱན་སི་ཀིམ་འདི་ད་ལྟོ་བཟུམ་ཅིག་འབད་བ་ཅིན་ལོ་20ཨིན་མས་ལགས། འདི་ང་བཅས་ཀྱིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ལོ་ངོ་30གུ་སེལ་ནི་ཟེར་ཞུ་ནི་ལགས། གཅིག་འདི་ད་ལྟོ་ང་བཅས་ལྷོ་ཕྱོགས་ཁ་ཐུག་ལུ་བལྟཝ་འདྲཝ་ཅིག་འབད་བ་ཅིན་ཆུ་ཞིང་འདི་ནང་ལུ་ཆུ་ཞིང་འདི་ཚུ་ནང་ལུ་ཆུ་ཞིང་གི་བདག་པོ་འདི་ཚུ་ལུ་དཀའ་སྡུག་ག་ཅི་བཟུམ་ཅིག་སེལ་ཏེ་ཡོདཔ་སྨོ་ཟེར་བ་ཅིན་ཁྲིག་ཁྲི་ཆུ་ལས་བརྟེན་ཏེ་གི་ཆུ་མེད་པའི་གི་དཀའ་ངལ་གྱིས་སྦེ་ཇ་ལ་དང་ལྕང་ལ་རྐྱབ་མ་ཚུགས་པའི་གི་སྟབས་མ་བདེཝ་གི་གཅིག་ལགས། རི་དྭགས་སེམས་ཅན་དང་སེམས་ཅན་གྱིས་སྦེ་ལོ་ཐོག་ལུ་གནོདཔ་བཀལ་ཏེ་གི་སྦེ་ཏེ་ཆུ་ཞིང་ནང་ལུ་ལཱ་འབད་མ་བཏུབ་ཀྱི་སྟབས་མ་བདེཝ་གཉིས། དེ་བཟུམ་སྦེ་ད་རུང་སྟབས་མ་བདེཝ་ཁག་ལེ་ཤ་འདུག་ལགས། དེ་བཟུམ་གྱི་སྟབས་མ་བདེཝ་ཐོན་པ་ལས་བརྟེན་ཏེ་གི་སྦེ་ཁོང་གིས་ཏེ་ཆུ་ཞིང་འདི་ཚུ་བཟའ་སྤྱོད་འབད་མ་ཚུགས་པར་འདུག་ལགས། འདི་ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་ཀྱི་ལོ་ཐོག་གོང་ཚད་སྦོམ་ཐོན་མི་དཔེར་ན་རྡོག་མ་བཟུམ་ཅིག་བཙུགས་ནི་གི་ཏེ་གནང་བ་བྱིན་ནི་ཟེར་ཞུ་ནི་ལགས། གཅིག་འདི་ཚུད་དེ་ཡོད་ཟེར་ཞུ་ནི་ལགས། ལྟ་བཤལ་གཅིག་ལུ་འཛུལ་སྒོ་བདུན་ཟེར། ད་གདམ་ཁ་འདི་ཁོང་ར་ལྟ་བཤལ་ཚུ་གིས་རྐྱབ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལྟ་བཤལ་འོང་དགོཔ་བཟུམ་ཅིག་འབད་བ་ཅིན་འཛུལ་སྒོ་འདི་ཕུན་ཚོགས་གླིང་དང་ཏེ་སྤ་རོ་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། གལ་སྲིད་འབྲུག་མཐུན་སྒྲིལ་ཚོགས་པ་འདི་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྒེག་སྲུང་ཁག་འཛུལ་སྒོ་ཁག་བདུན་སྒོ་ཕྱེ་ནི་ཟེར་ཞུ་ནི་ལགས། དེ་བཟུམ་སྦེ་གྲོང་གསེབ་ཀྱི་ཉེན་བཅོལ་འདི་ང་བཅས་ཀྱི་ད་ལྟོ་30000དེ་ཅིག་མས་ལགས། འདི་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་བཙག་འཐུ་གྲུབ་པ་ཅིན་ཏེ་འབུམ་གཅིག་གུ་ཡར་སེང་རྐྱབ་ནི་ཟེར་ཞུ་ནི་ལགས། དེ་བཟུམ་སྦེ་ད་གཙོ་བོ་གཙོ་བོ་ར་ད་ནཱ་བུ་འདི་ཚུ་གིས་ཐུགས་ཁར་བསྣམ་དགོཔ་ཅིག་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཁས་བླངས་གསལ་བསྒྲགས་འདི་ཧ་ལམ་ཅིག་ཆད་འདྲ་ཡི་ཟེར་གསུངམ་མས་ལགས། ད་ལྟོ་ནདཔ་འདི་དྲག་དགོཔ་འདྲཝ་ཅིག་འབད་བ་ཅིན་དྲུང་འཚོ་འདུག་ལགས། དཔེར་ན་ང་བཅས་ཀོ་བིཌ་ཀྱི་སྟབས་མ་བདེཝ་ཐོན་མི་སྐབས་ལུ་མཉམ་རོགས་ཀྱིས་ཟེར་དོ་བཟུམ་སྦེ་ད་ལྟོ་ NPPF, together with Miniature Bhutan, has planned a giveaway. Miniature Bhutan is an entrepreneur that takes traditional Bhutanese art and crafts and transforms them into their trademark miniature artworks. Miniature Bhutan was also given the opportunity by Tarayana for a peer-to-peer exchange program in Dhaka. From then on, they extended the market to hand-cut silver and gold jewelleries. They make authentic traditional Bhutanese designed pendants and earrings. The jewelleries are hand-cut to achieve intricate details and to maintain authenticity. To participate in the giveaway and to have a shot at winning one of Miniature Bhutan's intricate hand-cut silver jewellery, like NPPF Facebook page, follow NPPF on Instagram, and share this post on your stories and tag three friends. When NPPF Facebook page hits 17K and when Instagram follower hits 1K, we will do a lucky draw and announce one winner each for Facebook and Instagram. Hurry up, because the offer only lasts until 25th December. The Royal Institute of Management announces and invites applications for University of Canberra MBA program under the RGOB Scholarship 2024 intake for the civil servants at the Royal Institute of Management in Thimphu. For details, please log on to www.rim.edu.bt. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. SPD ཐོན་ཁུངས་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་17ལས་24ཚུན་སྤ་རོ་བདེ་སྲུང་ཡིག་ཚང་གི་སྦོ་ལོགས་ཁར་སྣུམ་འཁོར་བཞག་ས་གི་ས་ཁོངས་ནང་ལུ་ཐོན་ཁུངས་བརྟག་དཔྱད་འབད་ནི་འགོ་བཙུགས་ཡོདཔ་ལས་ཁ་གསལ་གྱི་དོན་ལུ་77271314ནང་ལུ་འབྲེལ་བ་འཐབ་གནང་ཟེར་མས། ཨིན་ཊར་ནེ་ཤ་ནཱལ་ལས་སྡེ་གི་སྒྲིག་ཁུར་འབག་ས་གི་ཐོག་ལས་མཚོ་པདྨ་དང་རྡོ་རྗེ་གདན་ལུ་ཉིན་གྲངས་17གྱི་རིང་ལུ་ སྐྱེལ་འདྲེན་དང་བཟའ་འཐུང་གི་འཐུས་དངུལ་ཀྲམ་20000 གི་ཐོག་ལས་ཞབས་ཏོག་ཕུལ་ནི་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཁ་གསལ་དོན་ལུ་འགྲུལ་འཕྲིན་ཨང་77114493 དང་ 17114493 གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། གནས་སྐོར་གྱི་ས་གནས་ཀྱི་མིང་འབད་བ་ཅིན་རཱཇ་གིར་བྱ་རྒོད་ཕུང་པོ་རི། རཱཇ་གིར་ཚ་ཆུ། ནཱ་ལེནྡྲ། རྡོ་རྗེ་གདན། ཤ་བ་རིའི་བྲག་ཕུག། ལོ་དྲུག་དཀའ་བ་སྤྱད་ས། སངས་རྒྱས་ཨོམ་བགྲང་ས། ཆུ་མོ་གངྒཱ། ཝཱ་ར་ཎ་སི། མཉན་ཡོད། ཤ་ར་བ་སྟི། རྩྭ་མཆོག་གྲོང་། ཀུ་ཤི་ན་ག་ར། ཀེ་ས་རི། ཡངས་པ་ཅན། མཚོ་པདྨ། མ་ཎི་ཀ་རན་ཚ་ཆུ་ཚུ་ནང་ལུ་འཁྱིད་ནི་ཨིན་ཟེར་ཞུ་ནི། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་ཉིནམ་10 གྱི་རིང་སི་རི་ལང་ཀ་དང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། འབྲུག་གློག་མེ་ལས་འཛིན་པདྨ་དགའ་ཚལ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་21 གི་ཉིནམ་ཆུ་ཚོད་12 ལས་2 ཚུན་གློག་ཐག་ཀེ་བི་11 འབད་མི་དང་དགོན་སྤུངས་ཀྱི་གློག་མེ་འཕྲུལ་ཁང་འདི་གློག་ནི་བླུག་ནི་ཨིནམ་ལས་དེའི་སྐབས་ལུ་ཤུ་མར་དང་ནང་སྐོར་ཤ་ལི་དགའ་མོང་དེ་ལས་དགོན་སྤུངས་ཀྱི་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་མ་ཚད་སྡོད་ལས་ཡོངས་ཀྱིས་གོང་གི་གློག་ཐག་གསར་སྒྲུབ་འབད་ཡོད་པའི་ས་ཁོངས་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་སྡོད་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12 པའི་སྤྱི་ཚེས་25 ལས་ཉིན་གྲངས་17 གྱི་རིང་རྡོ་རྗེ་གདན་དང་ནཱ་ལེནྡྲ་བྱ་རྒོད་ཕུང་པོའི་རི་རྒྱལ་པོའི་ཁབ་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཚོ་པདྨ་མ་ཎི་ཀ་རན་ཚ་ཆུ་མཆོད་རྟེན་རྣམ་དག་དྲུང་ཡངས་པ་ཅན་ཤ་བ་རིའི་བྲག་ཕུག་ལོ་དྲུག་དཀའ་བ་སྤྱད་ས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་ 77779938 དང་ 17831982 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024 ལོའི་ནང་ལུ་ཞི་གཡོགཔ་ཚུ་གི་དོན་ལུ་གཞུང་གི་སློབ་གཉེར་གྲོགས་རམ་ཐོག་ལས་ཀེན་བེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་ལས་རིམ་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rim.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་ཨེསི་ཨེམ་པི་ཨེསི་རེཀ་ཊི་ཕ་ཡར་དེ་ལས་ཌི་སི་ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12 པའི་སྤྱི་ཚེས་5 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12 པའི་སྤྱི་ཚེས་27 ལས་སྤྱི་ཟླ་དང་པའི་སྤྱི་ཚེས་12 ཚུན་ཉིན་གྲངས་17 གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12 པའི་སྤྱི་ཚེས་30 དང་31 ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1 ལས་12 ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12 ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་ 1760135 དང་ཕུན་ཚོགས་དབངམོ་དང་གཅིག་ཁར་ 77477794 ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། འབྲུག་མི་ཡོངས་ལུ་གནང་བ་ལྷན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30 ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པར་བྱོན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཕྱུགས་ཀྱི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། NPPF, together with Miniature Bhutan, has planned a giveaway. Miniature Bhutan is an entrepreneur that takes traditional Bhutanese art and crafts and transforms them into their trademark miniature artworks. Miniature Bhutan was also given the opportunity by Tarayana for a peer-to-peer exchange program in Dhaka. From then on, they extended their market to hand-cut silver and gold jewelleries. They make authentic traditional Bhutanese designed pendants and earrings.